ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་འབྲུག་གི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་མི་མང་རྩོད་འགྲན་འདི་འབྲུག་གི་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མཉམ་འབྲེལ་གྱི་ལྷན་ཐབས་ཕུལ་ཏེ་གིས་སྦེ་ད་རིས་ཀྱི་ལྟོ་བ་ང་བཅས་ཡོདཔ་ཅིག་འདེམས་ཁོངས་45་དེ་ཅིག་ནང་ལུ་44་དེ་ཅིག་ནང་ལུ་ཕུལ་ཚར་ཡི་ཟེར་ཞུ་ནི་ལགས། ད་རེས་འདེམས་ཁོངས་45་པ་དེ་ཨིནམ་འདྲཝ་ཅིག་འབད་བ་ཅིན་ཕུལ་ས་གི་ས་གོ་འདི་མགར་ས་རྫོང་ཁག་ནང་ལས་སྦེ་ཕུལ་དོ། ད་རེས་བཟུམ་ཅིག་འབད་བ་ཅིན་འདེམས་ཁོངས་ཀྱི་གནས་ཚད་ཁར་ལུ་མི་མང་རྩོད་འགྲན་གྱི་ལས་རིམ་ཕུལ་ནི་གི་མཇུག་ཨིན་ཟེར་ཞུ་ནི་ལགས། དེ་འབདཝ་ད་ལས་རིམ་འདི་མཇུག་མེན། ལས་རིམ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་འགོ་བཙུགས་ཏེ་གིས་སྦེ་ཕུལ་དོ་ལགས། ལས་རིམ་དང་པ་འདི་ཨིན་པ་ཅིན་ང་བཅས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ཀྱི་འདི་ཕུལ་དོ། དེ་མཇུག་བསྡུ་ཞིནམ་ལས་ལས་རིམ་གཉིས་པའི་ནང་ལུ་ཨིན་པ་ཅིན་ཐིམ་ཕུག་རྫོང་ཁག་ལྷོ་ཐིམ་ཕུག་འདེམས་ཁོངས་ཀྱི་འདི་ཕུལ་དོ། དེ་བཟུམ་སྦེ་ལས་རིམ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལོག་སྟེ་ར་ས་གོ་འདི་ནང་ལས་ཁ་སྨད་ལུ་ནང་ན་འདེམས་ཁོངས་ཀྱི་འདི་ཕུལ་སྦེ་སྦེ་ད་རེས་ང་བཅས་འདེམས་ཁོངས་ཀྱི་གནས་ཚད་ཁར་གྱི་མི་མང་རྩོད་འགྲན་གྱི་རིམ་པ་འདི་མཇུག་བསྡུ་ནི་ཨིན་ཟེར་ཞུ་ནི་ལགས། ཨིན་རུང་ནངས་པ་གི་ངོ་སྤྲོད་འདི་ཨིནམ་འདྲཝ་ཅིག་འབད་བ་ཅིན་དམིགས་བསལ་གྱི་ལས་རིམ་སོ་སོ་ཅིག་ཡོད། ད་མ་ལས་རིམ་འདི་མཇུག་བསྡུ་ད་ཕུལ་གེ་ཟེར་ཞུ་ནི་ལགས། ད་ད་རེས་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་མགར་ས་རྫོང་ཁག་འབྲི་གཤོང་སློབ་གྲྭ་ལྟེ་བའི་གི་ས་གོ་ནང་ལས་སྦེ་ཕུལ་དོ། ད་ནཱ་བྱོན་གནང་མི་གི་སྐུ་མགྲོན་གཙོ་བོ་ང་བཅས་ར་རྫོང་ཁག་བཙག་འཐུའི་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་སྐུ་མགྲོན་ག་ར་ལུ་ད་འདི་ནང་དོན་འདི་ལས་སློབ་ཕྲུག་ལེ་ཤ་ཅིག་ར་བཅའ་མར་གཏོགས་གནང་མི་ཨིན་པས། ག་ར་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལས་རིམ་གྱི་སྒྲིག་གཞི་འདི་ཚུ་ལོགས་སུ་སྦེ་ཞུ་དགོཔ་མེད། ད་ལྟོ་ཚུན་ཚོད་མི་མང་རྩོད་འགྲན་མ་ཧེང་བཟོཝ་ཅིག་ཕུལ་ཚརཝ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་གིས་མཁྱེན་ལགས། ད་ང་བཅས་དང་པ་ར་ང་རའི་ཁ་ཐུག་ལས་དོགས་པ་སེལ་དགོཔ་ཅིག་འདི་ནཱ་ཚོགས་པའི་ངོ་ཚབ་ལྔ་གི་སྒེར་གྱི་གོ་རིམ་འདི་ཨིན་ལགས། སྒེར་གྱི་གོ་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁག་ཅིག་གདམ་འཐུ་རྐྱབ་པའི་ཤུལ་ཁོང་ར་གི་ཁག་ཅིག་དང་འཁྲིལ་ཏེ་གིས་སྦེ་ཨང་ག་ཅི་ཚུད་མི་དང་འཁྲིལ་ཏེ་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་དོ། དེ་བཟུམ་སྦེ་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་གོ་རིམ་དང་འཁྲིལ་ཏེ་གིས་སྦེ་གྲོས་འཛིན་པ་ང་ར་ལུ་ཏེ་ཚོགས་པའི་ངོ་ཚབ་ཚུ་གིས་ངོ་སྤྲོད་ཕུལ་ནི་གི་རིམ་པ་འདི་ད་རེས་བཟུམ་ཅིག་འབད་བ་ཅིན་གོ་རིམ་དང་པའི་ནང་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་པདྨ་དབང་ཕྱུག། ཤེས་ཚད་འདི་ཨིན་པ་ཅིན་ཚོང་རིག་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི། དེ་བཟུམ་སྦེ་གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ངོ་ཚབ་ཨོ་རྒྱན་སྒྲོལམ། ཤེས་ཚད་འདི་ཨིན་པ་ཅིན་ཨིང་སྐད་དང་རྫོང་ཁའི་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་སློབ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་འབྲེལ་ཚོགས་པའི་ངོ་ཚབ་རྡོ་རྗེ་མཁའ་འགྲོ། ཤེས་ཚད་འདི་ཨིན་པ་ཅིན་ཚོང་རིག་བདག་སྐྱོང་ནང་གཙུག་ལག་གོང་མའི་གི་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་སྤྱི་ཚོགས་གསུམ་པའི་ནང་མགར་ས་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི། དེ་བཟུམ་སྦེ་གོ་རིམ་བཞི་པ་ནང་ཨིན་པ་ཅིན་ཁོ་ར་གི་མཚན་འདི་ལྷ་པ་ལྷ་པ་ཟེར་ཞུཝ་ཨིན་པས། ཤེས་ཚད་འདི་ཨིན་པ་ཅིན་ཚོང་རིག་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་མཁོ་སྒྲུབ་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། ད་གོ་རིམ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ངོ་ཚབ་བསྟན་འཛིན། ཤེས་ཚད་འདི་ཨིན་པ་ཅིན་འཛམ་གླིང་རྒྱས་བཤད་དང་འཆར་གཞི་ནང་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིན་པ་ཅིན་སྤྱི་ཚོགས་གསུམ་པའི་ནང་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། འདེམས་ཁོངས་འདི་ཨིན་པ་ཅིན་ཁ་སྟོད་ལ་ཡ་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། ད་ད་རེས་ང་བཅས་ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གོ་སྐབས་འདི་ཕྲང་ཕྲང་ས་ར་ནཱ་ང་བཅས་གོ་རིམ་དང་པ་ནང་ལུ་ཚུད་མི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་འགོ་བཙུགས་ནི་གི་དོན་ལུ་སྐར་མ་4་གི་གོ་སྐབས་འདི་ཐོབ་ལགས། ལགས། དཔལ་འབྲུག་པ་ངག་དབང་རྣམ་རྒྱལ་གྱི་གདན་ས་བྱིན་གྱིས་བརླབས་བརླབས་ཀྱི་སྦས་ཡུལ་ད་རེས་འབྲུག་གི་སྤྱི་ཚོགས་བཞི་པའི་གི་བཙག་འཐུ་ལས་རིམ་གཟིགས་པ་བཞིན་མི་མི་མང་གི་རྩོད་བསྡུར་ནང་ལུ་བྱོན་གནང་མི་ང་བཅས་ར་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གཞན་སྐུ་མགྲོན་ཡོངས་དང་རྒྱང་མཐོང་གཟིགས་མི་དང་རྒྱང་བསྒྲགས་གསན་མི་དེ་དང་གཅིག་ཁར་སྦེ་ཡོངས་འབྲེལ་ཕེསི་བུཀ་གི་ཐོག་ལས་དངོས་མཐོང་གི་ལས་རིམ་གཟིགས་མི་ཡོངས་ལུ་ལྷག་པར་དུ་ང་རའི་གི་ཁ་སྟོད་ལ་ཡ་གི་མི་སེར་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་སྦེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ང་བཅས་རའི་ཕྱིར་འབྲུག་གི་རྒྱལ་ཁབ་ཀྱི་མི་སེར་མང་ཆེ་བ་ཅིག་གིས་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ལུ་ཡིད་ཆེས་དང་ངལ་རངས་པའི་སྒོ་ལས་ང་བཅས་ཀྱིས་དེ་མ་ཚད་ང་བཅས་ཀྱི་འདེམས་ངོ་ཚུ་ལུ་ཡང་ཡིད་ཆེས་བསྐྱེད་དེ་ལོ་ངོ་5་གི་རིང་ལུ་གཞུང་སྐྱོང་ནི་གི་གོ་སྐབས་དང་ལོ་ངོ་10་གི་རིང་ལུ་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ང་ར་ཡང་ རེས་དཔའ་ཉམས་ཅིག་དང་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི་སྦེ་ཨིན། ང་བཅས་འབྲུག་ཕུན་སུམ་ཚོགས་པ་གི་འགྱུར་བ་མེད་པའི་གི་མ་འོངས་ཕུགས་ཀྱི་རེ་བ་འདི་དམངས་གཙོའི་རིང་ལུགས་འདི་དམ་ཚིག་གཙང་མའི་གི་སྒོ་ལས་འདྲ་མཉམ་དང་དྲང་བདེན་རྒྱལ་ཁབ་ཀྱི་བདེ་སྐྱིད་ཀྱི་ཕུན་སུམ་ཚོགས་པའི་རྒྱལ་ཁབ་ཅིག་བཟོ་ནི་གི་འདི་ཨིན་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་ང་བཅས་འབྲུག་ཕུན་སུམ་ཚོགས་པ་གི་འཕྲལ་དང་ཕུགས་ལུ་ཕན་པའི་གི་རྒྱལ་ཡོངས་ཀྱི་ཁས་བླངས་དག་པ་ཅིག་ཞུ་བ་ཅིན་ལགས། དང་པ་ང་བཅས་གློག་མེ་ལས་སྡེ་འདི་ཨིན་ཟེར་ཞུ་ནི་སྦེ་ཨིན། འདི་ང་བཅས་ལུ་ག་དེམ་ཅིག་ཁག་ཆེཝ་ཨིན་ན་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཁས་བླངས་ནང་འབད་བ་ཅིན་ཏེ་ཧེ་མ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་གི་ནམ་དུས་ལུ་ང་བཅས་ཀྱིས་གློག་མེ་འཕྲུལ་ཁང་ལྔ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ད་རུང་ང་བཅས་ནཱ་ལས་ཕར་ད་གསུམ་འགོ་བཙུགས་ནི་གི་ཏེ་འཆར་གཞི་ཡོད་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་སྦེ་ད་གཅིག་འདི་གཉིས་པ་འདི་ད་ང་བཅས་ར་གི་བརྟག་བཤེར་ལས་སྡེ་འདི་གོང་འཕེལ་བཏང་ནི་གི་ཨིན་ཟེར་ཞུ་དོ་ལགས། དེ་ལས་གཅིག་འདི་སོ་ནམ་གྱི་ཐོན་ཁུངས་འདི་ཚུ་ཡར་རྒྱས་བཏང་ནི་དང་མི་སེར་སོ་ནམ་པ་ཚུ་ལུ་སེམས་ཤུགས་བསྐྱེད་དེ་སོ་ནམ་གྱི་ཐོན་ཁུངས་ཚུ་རྒྱ་སྐྱེད་བཏང་ནི་གི་ནང་ལུ་ང་བཅས་ཀྱི་ཁས་བླངས་འདི་ཚུ་མ་བཏུབ་བཏུབ་སྦེ་བསྐྱེད་དེ་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་སྦེ་ག་ནི་བ་ཁག་ཆེཝ་ཅིག་འཐུང་ཆུ་འདི་འཐུང་ཆུ་གི་དཀའ་ངལ་འདི་ང་བཅས་རྫོང་ཁག་ཁལ་གཅིག་ནང་ཡོད་ཟེར་ཞུ་དོ་ལགས། ཐ་ན་ང་བཅས་རའི་རྒྱལ་ས་ལྟེ་བ་ཡང་ད་ལྟོ་ལྟེ་བ་ནང་ལུ་ཡང་ད་ལྟོ་འཐུང་ཆུ་དཀའ་ངལ་འདི་ཡོད་ཟེར་ཞུ་དོ། འདི་དང་གཅིག་ཁར་སྦེ་ང་བཅས་སྒེར་སྡེ་གོང་འཕེལ་འདི་ནང་ཡང་ང་བཅས་ཀྱི་ཚ་གྱང་ཡོད་ལགས། འདི་ལུ་ཡང་ང་བཅས་ཀྱིས་ཏེ་ཁས་བླངས་འདི་ཚུ་ཕུལ་དོ། དེ་ལས་ཁག་ཆེ་བ་ར་ལགས། ང་བཅས་རྫོང་ཁག་ཁལ་གཅིག་གི་ནང་ལུ་འཁོར་ལམ་འདི་ཚུ་མ་བཏུབ་བཏུབ་སྦེ་འོས་འབབ་ཡོདཔ་སྦེ་བཏོན་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་དོ་ལགས། འདི་ཚུ་ག་ར་འགྲུབ་ཡར་སོང་པ་ཅིན་ང་བཅས་ཀྱི་ད་དཔལ་འབྱོར་གྱི་གོང་འཕེལ་འདི་རང་བཞིན་གྱིས་ར་འགྲུབ་འགྱོ་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ཡང་གནམ་ལོ་2034ལས་ཏེ་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ངོ་ཚབ་ཚུ་གི་ནང་འཁོད་ནང་གི་གོ་སྐབས་འདི་ཨིན་ལགས། དྲི་བ་ཡོད་ག་ལགས། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ང་བཅས་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཏེ་ནཱ་གི་ཁས་བླངས་གསལ་བསྒྲགས་དེ་སྦེ་མཇལཝ་ད་ལུ་ཏེ་ད་ང་བཅས་ན་གཞོན་འདི་ཚུ་ལུ་ཁྱོད་ར་ན་གཞོན་ཨིན་པའི་གི་ཆ་ལས་ཏེ་ང་བཅས་ན་གཞོན་འདི་ཚུ་ལུ་ཆོམ་འཕྲལ་དང་ཕུགས་གཉིས་ལུ་ཕན་ཐོགས་ཅིག་ཏེ་ག་ཅི་ཡོད་ག་གསུང་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་ངོ་ཚབ་ཀྱིས་ཏེ་ང་ར་ལུ་ཏེ་ང་ར་ན་གཞོན་ཅིག་ཨིན། དེ་འབདཝ་ལས་མོ་ར་གི་བསམ་འཆར་ཏེ་ང་ལུ་ད་ང་ར་ཏེ་ན་གཞོན་ཅིག་འབདཝ་ལས་དེ་དང་འབྲེལ་བའི་གི་ཏེ་ད་ལྟོ་ཡུཐ་ན་གཞོན་ལུ་དཀའ་ངལ་ཡོད་པའི་གི་ཏེ་འདི་ནང་ལུ་སེལ་ཐབས་ཅིག་ག་ཅི་ང་བཅས་ཁས་བླངས་ག་ཅི་ཡོད་ཟེར་ཨིན་པས་ལགས། ཏེ་འདི་ནང་ལུ་ཏེ་ང་བཅས་ར་གི་ད་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་ནང་ཡང་བཀོད་དེ་ཡོད་ལགས། ཏེ་ང་བཅས་ཀྱི་ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལུ་འབད་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་རྐང་རྩེད་ལག་རྩེད་ལྟེ་བ་གསུམ་ཏེ་གཞི་བཙུགས་འབད་ནི་གི་ཏེ་དེ་སྦེ་ཁས་བླངས་ཡོད། དེ་དང་གཅིག་ཁར་སྦེ་ང་བཅས་ཀྱི་ན་གཞོན་གྱི་གཡོག་གི་དཀའ་ངལ་འདི་ཏེ་ད་ལྟོ་གི་གནས་ཚུལ་འབད་བ་ཅིན་ཁལ་གཅིག་བརྒྱ་ཆ་ལས་ཁལ་གཅིག་བདུན་ཡོད་པའི་ནང་ལས་འདི་བརྒྱ་ཆ་ལྔ་གུ་མར་ཕབ་འབད་ནི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ། ང་བཅས་ར་འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་ལུ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ཏེ་ནཱ་གདམ་ཁ་ཕུལ་བར་བྱོན་གནང་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་ང་བཅས་ར་ག་ར་རྒྱལ་ཁབ་ཀྱི་དཔལ་འབྱོར་གྱི་སྐོར་ལས་ཚ་གྱང་ལང་། ཏེ་ལོག་ཅིག་གི་ཁ་ཐུག་ལས་བུ་ལོན་གྱི་སྐོར་ལས་ཚ་གྱང་ལང་དགོ་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་གཞུང་གི་སྐབས་ལུ་ང་བཅས་ར་གི་མི་མང་གི་བུ་ལོན་འདི་ཐེ་བོ་95དེམ་ཅིག་རོགས་བཀལ་ནུག་ཟེར། དེ་བཟུམ་སྦེ་ར་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་གཞུང་གི་སྐབས་ལུ་ཐེ་བོ་185དེམ་ཅིག་བཀལ་ནུག་ཟེར། དེ་ནང་ལས་ད་ལྟོ་འབྲུག་མཉམ་རུབ་ཚོགས་པ་གི་གཞུང་གི་སྐབས་ལུ་འབད་དེ་འབད་ཅི་རུང་ཏེ་ཐེ་བོ་272དེམ་ཅིག་གུ་ལུ་བཀལ་ད་ནུག་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ཀྱི་འོང་འབབ་ཀྱི་ཚད་གཞི་ལས་ དཔྱ་ཕོགས་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་136.8་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ར་གི་འཆར་གཞི་12པའི་གི་རྒྱལ་ཁབ་ཀྱི་ཆ་དངུལ་འདི་ག་དེམ་ཅིག་ཨིན་སྨོ་ཟེར་བ་ཅིན་ཐེ་བོ་310་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ལོགས་གཅིག་གི་ཁ་ཐུག་ལས་བུན་ལོན་དང་ཆ་དངུལ་གཉིས་ཏེ་ཅིག་འདྲན་འདྲ་སྦེ་འགྱོ་བའི་ཁ་ལས་ང་བཅས་ར་ག་ར་ཚ་གྱང་ལང་དོ་ཟེར། དེ་སྒང་ཁྱོད་ར་ཕུན་སུམ་ཚོགས་པ་གཞུང་བཞུགས་པའི་གི་སྐབས་ལུ་སྲིད་ཚོགས་ལ་ལུ་གིས་ཕྱག་གི་བུན་ལོན་གནམ་མེད་ས་མེད་བཟོ་ད་པའི་གི་ལོ་རྒྱུས་སྦེ་བཤད་དེ། ད་ད་རེས་ཀྱི་གནས་སྟངས་ཁ་ཐུག་ལས་ཁྱོད་ར་ཁ་ཐུག་ལས་ལོག་གཟིགསཔ་འདྲཝ་ཅིག་འབད་བ་ཅིན་ཕྱག་གི་ཤུལ་མ་གི་བྱོན་མི་གི་གཞུང་ཚུ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་ནུག་ག། དེ་གི་ཁ་ཐུག་ལས་བསམ་འཆར་ག་དེ་སྦེ་གསུང་ནི་ཡོད་ག། ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཏེ་དྲི་བ་འདི་གནམ་མེད་ས་མེད་ཅིག་ལེགས་ཤོམ་ཅིག་ཨིན་པས་ཟེར་ཞུ་དོ་ལགས། བཀའ་དྲིན་ཆེ། ང་ལུ་ང་ར་གིས་ད་ཁས་བླངས་གསལ་བསྒྲགས་ནང་ཏེ་འདི་འཕྲོ་མཐུད་སྦེ་ཕུལ་མ་ཚུགས། ཏེ་འདི་ད་ལྟོ་ནཱ་བུ་གི་གོ་སྐབས་བཟུམ་ཅིག་ཨིན་པས་ལགས། བཀའ་དྲིན་ཆེ། ཏེ་འདས་པའི་གི་ལོ་ངོ་ང་བཅས་འབྲུག་ཕུན་སུམ་ཚོགས་པའི་གཞུང་སྐྱོང་བའི་ནམ་དུས་ལུ་ཏེ་ང་བཅས་ཀྱི་ཏེ་བུ་ལོན་གྱི་ཚད་འདི་འབད་བ་ཅིན་ཐེར་འབུམ་95་གི་དེ་ཅིག་འདུག་ལགས། ཏེ་འདི་ནང་ལུ་ཏེ་ནཱ་བུ་གིས་བསམ་འཆར་བཀོད་དོ་བཟུམ་སྦེ་ར་ཏེ་མི་ཏེ་མང་ཆེ་བ་ཅིག་གིས་ཏེ་ད་བུན་ལོན་དེ་ཚུན་ཚོད་ཡོད་པའི་གི་ལོ་རྒྱུས་འདི་ཚུ་ཡང་ཏེ་དེ་སྦེ་བསམ་འཆར་བཀོད་དེ་ཡོད། ཏེ་ང་བཅས་ཀྱིས་འདི་བུན་ལོན་འདི་ག་དེ་སྦེ་ང་བཅས་ཀྱིས་བཟོ་ཡི་ཟེར་བ་ཅིན་ཏེ་ང་བཅས་ཏེ་དང་པ་ཟེར་བ་ཅིན་ཏེ་ང་བཅས་ཁྱིམ་དཔེར་ན་འབད་བ་ཅིན་ཁྱིམ་ཅིག་རྐྱབ་པ་ཅིན་ལགས། ཏེ་གཞི་བཙུགས་དགོ་ལགས། གཞི་འདི་ང་བཅས་ཀྱིས་བཙུགས་བཞག། དེ་ལས་འདི་ནང་ལས་ལམ་འདི་ག་གིས་བཟང་དགོ་ལགས། གདོང་ཁ་གི་ཏེ་གཞུང་གདོང་ཁ་ད་ལྟོ་གཞུང་ཐེངས་གསུམ་འགྱོ་མི་ང་བཅས་ཀྱི་ཏེ་འཕྲོ་མཐུད་འབད་མི་གི་གཞུང་གཉིས་ལུ་འགན་ཁུར་ཕོགཔ་མེན་ན་ཟེར་ང་ར་གིས་ཐུགས་བསམ་ཐུགས་འཆར་བསྐྱེད་ཡི་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ལགས་སོ། མི་སེར་དམངས་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། མ་པ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་རོགས་ལྡོག་ཕྱོགས་དང་ཏེ་གཞུང་སྐྱོང་གི་ཏེ་ཉམས་མྱོང་ཡོད་ཟེར་ར་གསུངས་ཏེ་ཏེ་འདི་དང་འདྲཝ་སྦེ་ང་བཅས་མི་སེར་དམངས་ཚོགས་པ་ཡང་དེ་སྦེ་ར་ཡོད་ལགས། དེ་སྦེ་ཡོད་པའི་གི་མཐའ་མ་ལུ་ལགས། ད་ལྟོ་གི་ང་བཅས་འབྲུག་རྒྱལ་ཁབ་ནང་ལུ་ཁྱབ་ཆེཝ་ཅིག་ག་ཅི་ར་འགྱོ་དེས་སླབ་པ་ཅིན་ནི་ད་ལྟོ་ཚུན་ཚོད་ཧེ་མ་གི་གཞུང་ལུ་གཞུང་གི་སྐབས་སུ་ལུ་ལགས། 2018 ལས་23 ཚུན་ཚོད་ལུ་ལྡོག་ཕྱོགས་དང་གཞུང་སྐྱོང་འདི་ལྟ་བུ་ན་བུ་ར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་གཅིག་ཁར་མཛད་དོ་ཟེར་བའི་གི་ལོ་རྒྱུས་སླབ་དེས་ལགས། མ་པ་གཅིག་ལས་གོ་བ་ཅིན་ལེགས་ཤོམ་ཨིན་པས་ལགས། ཨིན་རུང་ཡང་རྒྱལ་ཁབ་ཀྱི་གནས་སྟངས་ཨ་ནེམ་ཅིག་གུ་སྐྱོ་དྲགས་ཨ་ནེམ་ཅིག་གུ་ལྷོདཔ་ད་ལུ་ཁོང་གཉིས་གཅིག་ཁར་སྦེ་མཉམ་འབྲེལ་འགྱོ་དོ་སླབ་ད་ལུ་ལྡོག་ཕྱོགས་ཀྱི་དང་གཞུང་སྐྱོང་ལས་ནང་གསུག་ཟ་ཟཝ་མེན་ན་ཟེར་བའི་གི་དོགས་པ་ཡང་ཆགསཔ་མས་ཟེར་ཞུ་དོ་ལགས། དེ་གི་དོགས་སེལ་ཅིག་ནཱ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་འདི་ང་བཅས་ནང་གསུག་ཟ་ཟཝ་གི་བློ་ཡང་མེན་ཟེར་ཞུ་དོ་ལགས། ཐད་ཀར་དུ་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་ཡང་ཏེ་ཧེ་མ་ཏེ་འགོ་དང་པ་གཞུང་སྐྱོང་སྡོད་སྡོདཔ་ཨིན་ལགས། དེ་གི་ཉམས་མྱོང་གིས་ཏེ་རྟ་དྲངས་ཏེ་གིས་ཏེ་ང་བཅས་ཀྱིས་ཏེ་འདི་ནང་ལུ་གཞུང་གསརཔ་ཏེ་དེ་སྦེ་འཐོན་འོངམ་ད་ལུ་ང་བཅས་ཀྱིས་རྒྱབ་སྐྱོར་མ་འབད་བར་ཏེ་ཐབས་ར་མིན་འདུག་ལགས། དེ་གི་སྒང་ལུ་ང་བཅས་འབྲུག་མཉམ་རུབ་ཚོགས་པ་ཏེ་གཞུང་སྐྱོང་བའི་སྒང་ལུ་ཏེ་ང་བཅས་ཀྱིས་ལཱ་མཉམ་རུབ་ཀྱི་ཐོག་ལས་ལེ་ཤ་ཅིག་ར་འབད་ཡི་ལགས། ཏེ་འདི་ང་བཅས་ནང་གསུག་ཟ་སྟེ་གིས་ཏེ་མཉམ་རུབ་སྦེ་འབད་འབདཝ་རྩ་དང་ཕུ་ལས་མེན་ལགས། ཏེ་ང་བཅས་ཀྱིས་ཏེ་འདི་ནང་ལུ་འཆར་གཞི་འདི་ཚུ་ལེ་ཤ་བརྩམས་ཅི་ལགས། ཏེ་ལེ་ཤ་བརྩམས་མི་ནང་ལས་ཁོང་གིས་ཏེ་ང་བཅས་ཀྱི་འཆར་གཞི་ཏེ་16་དེ་ཅིག་ཏེ་ད་ལྟོ་འཆར་གཞི་གྲུབ་སྟེ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། ལོག་དྲི་བ་ཞུ་ནི་གི་གོ་སྐབས་ཕུལ་བ་ཅིན་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས་ལགས། དགོངས་པ་ཁྲེལ། ད་མ་བཅུད་བསྡུ་སུ་ཅིག་སྦེ་ལོག་གོ་སྐབས་སོ་སོ་སྦེ་ཕུལ་ཏེ་གིས་སྦེ་དྲི་བ་ད་ལྟོ་གོ་སྐབས་ཨ་ནེམ་ཅིག་སྦེ་ཚང་སོ་ཡི་ལགས། སྐར་མ་6་གི་ཏེ། ཨིན་རུང་ང་ར་དང་གཅིག་ཁར་སྐར་མ་2་ཀྱི་གོ་སྐབས་ཡོད། ང་བཅས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་ད་ཅི་ནཱ་གི་བརྒྱ་ཆ་27་ཟེར་གསུངས་ཏེ་བརྒྱ་ཆ་28.6་དེ་ཅིག་གི་རྩིས་ཨིན་པས་ཟེར་ཞུ་ནི། གཞི་འདི་གུ་བཞག་སྟེ་གིས་སྦེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་གནས་སྟངས་ཨ་ནེམ་ཅིག་གུ་ཐུག་མི་འདི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འདྲ་མཉམ་དང་དྲང་བདེན་མེད་པའི་གི་ས་གོ་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་ཚུགསཔ་བཟུམ་སྦེ་གཟིགསཔ་མས་ག་ཟེར། ལགས་བཀའ་དྲིན་ཆེ་ལགས། ཏེ་ནཱ་བུ་གིས་ཆོས་འཁོར་རྐྱབ་གནང་མི་འདི་ལུ་བཀའ་དྲིན་ཆེ། ཏེ་ན་གཞོན་གྱི་ད་དཀའ་ངལ་འདི་ད་ང་བཅས་ནཱ་རྒྱལ་ཁབ་ནང་ལུ་ཏེ་ཧེ་མ་ལས་ར་ཡོད་ལགས། ཏེ་ད་ལས་ཕར་ད་ཡང་ཏེ་ན་གཞོན་གྱི་གཡོག་མེད་པའི་གི་དཀའ་ངལ་འདི་ཏེ་ད་ལྟོ་ཡང་ཡོད། ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ད་དྲང་བདེན་གྱི་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་ནང་ཡང་ཏེ་དེ་སྦེ་ཚུད་དེ་ཡོད་ལགས། ཏེ་ང་བཅས་ན་གཞོན་གྱི་གཡོག་གི་དཀའ་ངལ་འདི་ཏེ་བརྒྱ་ཆ་5་གུ་མར་ཕབ་འབད་ནི་ཟེར་ལགས། ལགས་སོ་བཀའ་དྲིན་ཆེ་ལགས། བརྒྱ་ཆ་5་གུ་མར་ཕབ་འབད་ནི་ཨིན་ཟེརཝ་ད་ལུ་ཧེ་མའི་གི་སྲིད་ཚོགས་ཚུ་གིས་ཁས་བླངས་ལེ་ཤ་གནང་སྟེ་གི་སྦེ་འདུག་ལགས། ཨིནམ་ད་ལུ་ཡར་ཡར་འཛེགས་ནི་མ་གཏོགས་མར་ཕབ་ནི་གི་གནས་སྟངས་ཤར་ནི་གི་དུས་ཚོད་ར་མིན་འདུག་ཟེར་ལགས། འབྲུག་ཕུན་སུམ་ཚོགས་པའི་གིས་མར་ཕབ་རྐྱབ་ནི་གི་དོན་ལུ་ཐབས་ཤེས་ག་ཅི་བཟུམ་ཅིག་སྒྲིག་སྟེ་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ཏེ་ད་ང་ར་ན་གཞོན་ཅིག་ཨིན་པའི་སྒོ་ལས་ཏེ་ཐད་ཀར་དུ་ཞུ་དགོ་ལགས། ད་ང་བཅས་གཡོག་གི་གོ་སྐབས་འདི་ད་ང་བཅས་ཡོད་ནི་འདི་འདུག་ལགས། ད་ག་ཏེ་འགྱོ་སྟེ་འབད་རུང་ཏེ་དཀའ་ངལ་འདི་ར་ཏེ་ང་བཅས་ན་གཞོན་ཚུ་གིས་གོ་སྐབས་མ་ལེན་མས་ཟེར་ཏེ་ང་ར་གིས་དེ་སྦེ་བསམ་འཆར་བསྐྱེད་དོ་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་འབྲུག་རྒྱལ་ཁབ་འདི་ཏེ་དཔལ་འབྱོར་ཡར་རྒྱས་མ་འགྱོ་བའི་གི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་ཁྲལ་ལུ་ཏེ་ང་བཅས་ཀྱི་གཡོག་གི་གོ་སྐབས་ནང་ལུ་ཏེ་ང་བཅས་ཀྱི་དངུལ་ཕོགས་ཀྱི་ཏེ་འདི་དཀའ་ངལ་དུམ་གྲ་ཅིག་ཡོད་ནི་འདི་གིས་ཨིན་པས་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་གོ་སྐབས་དེམ་ཅིག་སྦེ་ཚངམ་ཨིན་པས། གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་4་གི་གོ་སྐབས་ལགས། ང་བཅས་ར་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་སྐུ་འཁོར་དང་སྐྱབས་རྗེ་རིན་པོ་ཆེ་འབྲུག་མི་ཡོངས་ཀྱི་སྤྱི་བོ་ལུ་འགྱུར་བ་མེད་པར་བཞུགས་བཅུག་ཟེར་སྨོན་ལམ་ཕུལ་ནི་དང་གཅིག་ཁར་ལུ་ད་རིས་ང་བཅས་ར་སྤྱི་ཚོགས་བཞི་པའི་གི་ཏེ་ཚོགས་པའི་གི་ངོ་ཚབ་ཀྱི་རྩོད་བསྡུར་ནང་ལུ་བྱོན་གནང་མི་མགར་ས་རྫོང་ཁག་གི་ཏེ་ང་བཅས་ར་ས་འཐུས་ཀྱི་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཏེ་བཙག་འཐུ་འགོ་དཔོན་དེ་བཟུམ་སྦེ་ར་ཏེ་ང་བཅས་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་ཕུལ་ནི་དང་གཅིག་ཁར་ལྷག་པར་དུ་ཏེ་ང་བཅས་རའི་གི་ཕྱི་རྒྱལ་ཁབ་ལས་ཕར་བཞུགས་ཡོད་མི་ཏེ་བསོད་ནམས་ཅན་གྱི་མི་ངོམ་ག་ར་ལུ་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཏེ་ང་ར་གི་ཁ་ཐུག་ལས་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ངོ་ཚབ་ང་ར་གིས་ཏེ་ནཱ་ལས་མར་ད་ཁག་ཆེ་བའི་གི་ཁས་བླངས་གསལ་བསྒྲགས་ཀྱི་ཐོག་ལས་དང་ཏེ་དེ་གི་ནང་ལས་ཡང་ཁག་ཆེཝ་ངོ་རྟགས་དང་ཏེ་ང་བཅས་རྟེན་འབྲེལ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཏེ་གཞི་བཞག་སྟེ་ཞུ་ནི་ཨིན་ལགས། ད་དང་པ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་རྟགས་འདི་འབད་བ་ཅིན་ཏེ་མ་གཞི་ཞུ་དགོཔ་ཅིག་མིན་འདུག་ལགས། ག་ར་གིས་མཁྱེན། ཨིན་ཏེ་ར་འབད་རུང་ང་བཅས་ར་སྤྱི་ཚོགས་བཞི་པའི་གི་ད་བཙག་འཐུ་འདི་སྦོ་ལོགས་འོངམ་ལས་ཏེ་ངོ་རྟགས་འདི་མཁྱེན་དགོ་པས། ཏེ་ང་གིས་མཁྱེན་པ་ཅིན་འདི་ར་ཁག་ཆེ་ནི་མས་ཟེར་ཏེ་ད་རུང་ཡང་ཚར་གཅིག་ནཱ་ལས་མར་གསལ་སྟོན་ཕུལ་དོ་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་རྟགས་འདི་འབད་བ་ཅིན་ཏེ་གླངམོ་ཆེ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་མ་གཞི་འདི་ད་ག་ར་གིས་མཁྱེན་སྨོ། ཨིན་ས་ཅི་རུང་ར་ཏེ་ང་བཅས་མཐུན་སྒྲིལ་དང་རྟེན་འབྲེལ་འདི་ཨ་ཙི་ཅིག་ངོ་འཛོལ་བ་ལས་བརྟེན་ཏེ་སྦེ་ད་རུང་ཡང་ལོག་ཡང་བསྐྱར་ཞུ་བ་ཅིན་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་རྟགས་འདི་འབད་བ་ཅིན་གླངམོ་ཆེ་དེ་ལས་ནོར་བུ་གི་བྱེ་བྲག་འདི་ཨིན་ཟེར་ཞུ་དོ་ལགས། ད་དེ་དང་གཅིག་ཁར་ལུ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་གཞི་རྩ་དང་ལྟ་བ་འདི་ཏེ་ནཱ་བུ་ཡོངས་ལུ་ཕུལཝ་བཟུམ་ཅིག་འབད་བ་ཅིན་ལགས། ཏེ་མ་པ་འབོད་ཚིག་ཟེར་ཞུ་སྟེ་འབད་རུང་ར་ཁྱོད་ཀྱི་བསམ་སྤྱོད་ཁྱོད་ར་གི་རེ་འདུན་ཨིན་ཟེར་མི་ཟེར་ཡོད་མི་འདི་ཨིན་ལགས། ད་ཏེ་མ་གཞི་ང་བཅས་ར་དྲིན་ཅན་གྱི་ཕམ་ལགས་མི་དབང་མངའ་བདག་ཡབ་སྲས་ཀྱི་ཕྱག་ལས་ཏེ་ང་བཅས་མི་སེར་གྱི་ཡོངས་ལུ་ཏེ་དམངས་གཙོ་གི་རིང་ལུགས་འདི་ཏེ་གསོལ་རས་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་སྦེ་གསོལ་རས་ཨིན་པའི་གི་ནང་ལས་ཡང་ད་བཅུད་དོན་འདི་ང་བཅས་མི་སེར་གྱིས་ག་ཅི་མཁྱེན་དགོ་ཟེར་བ་ཅིན་དམངས་གཙོ་གི་རིང་ལུགས་ནང་ལུ་ཏེ་ང་བཅས་ཀྱི་མི་སེར་ལུ་ཡོད་པའི་གི་སེམས་ཁར་ཡོད་པའི་གི་ཚ་གྱང་དང་དཀའ་ངལ་ཏེ་བསམ་འཆར་རེ་བ་འདི་ཚུ་ཕྱི་ཁར་བཤད་ནི་བརྗོད་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ར་ད་སྲིད་ཚོགས་ག་ར་འོང་རུང་ར་ཏེ་མི་སེར་གྱི་རེ་བ་བསྐང་ནི་འདི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་བཙག་འཐུ་བཞི་པ་ནང་ལུ་ཏེ་མི་སེར་ཡོངས་ཀྱིས་ཐུགས་གཏད་དེ་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་རྒྱབ་སྐྱོར་གནང་དོ་བཟུམ་ཅིག་འབད་བ་ཅིན་ང་བཅས་དཔལ་ལྡན་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་རྩ་བ་གསུམ་ལུ་ཕྱག་ཞུ་ནི་ལུ་གྲ་སྒྲིག་ཡོད་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ཏེ་ང་བཅས་ར་ད་དཔལ་ལྡན་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་སྲིད་འཛིན་འདི་ད་ལྟོ་ང་ར་ངོ་ཚབ་འབདཝ་ད་ལུ་ཏེ་ཞུ་ནི་ནཱ་བུ་ཡོངས་ལུ་ཞུ་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་འདི་འབད་བ་ཅིན་ལགས་ཏེ་དྲག་ཤོས་པདྨ་ཚེ་དབང་ཨིན། ཏེ་ནཱ་བུ་ཡོངས་ཀྱིས་ད་དྲག་ཤོས་ཁོ་ར་ཏེ་ད་ཞི་གཡོག་ནང་ལུ་ཕྱག་ཞུ་སྟེ་སྦེ་ཏེ་མི་སེར་གྱི་སྐུ་མདུན་ལུ་བཅརཝ་ད་ལུ་ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་གདོང་ཁར་དེ་སྦེ་བྱོནམ་ད་ལུ་ག་ར་གིས་མ་མཁྱེནམ་ཅིག་མི་འོང་ཟེར་ཞུ་ནི་ཨིན་ལགས། ཏེ་དྲག་ཤོས་མཆོག་གིས་ད་དགུང་ལོ་32་ཀྱི་རིང་ལུ་ལགས་ཏེ་ཞི་གཡོག་ནང་ལུ་ཕྱག་ཞུ་བའི་གི་སྐབས་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ལགས་ཏེ་ལམ་ལུགས་འདི་ཚུ་ལུ་ཏེ་ལམ་ལུགས་དང་དེ་ལས་གཙུག་སྡེ་ཚུ་ནང་ལས་ཕར་ལཱ་འབད་བའི་གི་སྐབས་ལུ་ཏེ་དེ་ནང་ལུ་ནོར་འཁྲུལ་དང་འཛོལ་བ་ལགས་ཏེ་ཆེ་ཆེ་ མི་སྡེ་ནང་ལུ་སྟབས་མ་བདེཝ་འདི་ཚུ་དེ་སྦེ་བྱུངམ་ད་ལུ་ཏེ་གདོང་ཁར་ཐོན་ཏེ་གི་སྦེ་ཏེ་ད་ལྟོ་འདི་བཅོ་ཁ་རྐྱབ་ནི་ཨིན་ཟེར་ཏེ་དེ་སྦེ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་གི་དུས་ཚོད་འདི་ཨིན་ཟེར་ཞུ་ནི་ཨིན་ལགས། དུས་ཚོད་འདི་ནང་ལུ་ང་བཅས་ཀྱིས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་སྦེ་ཏེ་དྲག་ཤོས་ཚུ་གི་འགྱུར་བ་འདི་ཚུ་ད་ང་བཅས་ར་མི་སེར་གྱི་སྦུག་ལུ་བཙུགས་ཏེ་སྦེ་ཏེ་གཅིག་ཁར་བཅོ་ཁ་རྐྱབ་ནི་འདི་ལུ་ཏེ་དེ་སྦེ་གཙོ་བོ་བཟུང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དེ་ནང་ལས་ང་བཅས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གི་ནང་ལས་ཏེ་མི་སྡེ་ལུ་ཁག་ཆེ་ཏོག་ཏོ་འདི་ར་ཏེ་གོངམ་ལུ་གུས་ཞབས་ཏེ་བར་ཕམ་སྤུན་ཆ་ཏེ་གཉེན་ཉེཝ་ལུ་ཏེ་ང་བཅས་ཀྱིས་བྱམས་སྐྱོང་བསྐྱེད་ནི་འདི་ཨིན་པས་ཟེར་ཞུ་དོ་ལགས། དེ་གི་ནང་ལས་ཡང་ཏེ་མི་སྡེ་ང་བཅས་ཀྱི་དབང་པོ་ཐོབ་མཁན་བྱུང་མི་འདི་ཚུ་ལུ་ཏེ་དཀའ་ངལ་ཡོད་ལགས། ད་ཨ་ནི་ང་བཅས་ཀྱིས་སེལ་ནི་གི་ཐབས་ལམ་འདི་ག་ཅི་འདི་དོ་ཟེར་བ་ཅིན་ཏེ་ད་ཁོང་ལུ་ང་བཅས་ཀྱིས་རྒུད་འཐུས་ཕུལ་ཏེ་སྦེ་ཏེ་ང་བཅས་ཀྱིས་བྱམས་སྐྱོང་གི་འཐུས་འདི་ཏེ་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཡང་ག་ཅི་ལས། ལགས་སོ་ལགས་སོ། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ང་བཅས་ར་ཨ་ལུ་ས་སྐྱ་རེ་རེ་ལུ་ཏེ་རྟེན་འབྲེལ་གྱི་འཐུས་ཡོད་ཟེར་ཏེ་ལོ་18ཚུན་ཚོད་བྱིན་ནི་ཨིན་ཟེར་ཁས་བླངས་གནང་འདུག། ད་ཨ་ནི་འབདཝ་ད་ཨ་ནི་གི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག། ད་ལྟོ་ང་བཅས་ར་རྒྱལ་ཁབ་ནང་དཔལ་འབྱོར་ཡར་རྒྱས་འགྱོ་བའི་སྒང་ལུ་དཔལ་འབྱོར་རྩ་བརྟན་བཟོ་ནི་གི་དོན་ལུ་མ་དངུལ་དགོ་མ་གཏོགས་གཏོང་ནི་གི་མེན་མས་པ་ལགས། ད་ཨ་ནི་འབདཝ་ད་ཨ་ལུ་ས་སྐྱ་གི་དོན་ལུ་1000 Golden Days པེ་ཀེཇ་སྦེ་ར་སྨན་ཅེཀ་རྐྱབ་ནི་འཕྲུལ་ཆས་ཨེ་གི་ཐོབ་དབང་འདི་ཚུ་ལུ་ཡོད་ཚད་ཅིག། དེ་ལས་ཨ་ལུ་གི་ང་བཅས་ར་དབང་པོ་སྒོ་ལྔ་ལུ་སྐྱོན་ཕོག་ག་མ་ཕོག་བལྟ་ནི་གི་ཏེ་འདི་ཚུ་ག་ར་ལཱ་འདི་འགོ་བཙུགས་ཚར་ཅི། དེ་ནང་དོན་ཉིད་ལས་གཞུང་གསུམ་པ་གིས་སྦེ་ཏེ་ལགས་སོ་ལགས་སོ། དྲི་བ་འདི་ཧ་གོ་དགོཔ་བཟུམ་ཅིག་ཡོད་ལགས། དྲི་བ་གི་ལན་གསུང་གནང་། དུས་ཚོད་ཐོབ་པ་ཅིན་ང་ལོག་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ནཱ་གི་ཐུགས་ཚ་གྱང་ཡོད་ལུགས་ལུ་གཟིགསཔ་ད་འདི་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ཏེ་ནཱ་བུ་ཡོངས་ཀྱིས་ད་ཧེ་མ་གི་ཁས་བླངས་གསལ་བསྒྲགས་ཡོད་ལགས། ལོ་ངོ་ལྔ་གི་རིང་ལུ་འདི་གྲུབ་ཚུགས་ཅི་ག་མ་ཚུགས་ག་ང་བཅས་འབྲུག་མི་ཡོངས་ཀྱི་ཨམ་སྲུ་གིས་མཁྱེན་ཟེར་ཞུ་ནི་ཨིན་ལགས། ད་ད་ལྟོ་ང་ར་དུས་ཚོད་འཕྲོ་བརླག་མ་བཏང་བར་ལན་ཞུ་བཟུམ་ཅིག་འབད་བ་ཅིན་ད་ང་བཅས་རྟེན་འབྲེལ་གྱི་ཨ་ལུ་ས་སྐྱ་གི་འཐུས་འདི་ད་ལྟོ་གི་གནས་སྟངས་འདི་ཧ་གོ་དགོ་ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་མི་རློབས་མེད་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ངོ་མ་འདི་ར་མི་རློབས་མེད་ལགས། ད་ཡོད་མི་འདི་ཚུ་ད་རྒྱལ་ཁབ་གཞན་ཁ་ལུ་གོ་སྐབས་ལེན་ཏེ་ཡར་སོ་ཡི་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ལུ་བཞུགས་ཏེ་ཡོད་མི་འདི་ཚུ་ལུ་གོ་སྐབས་ལེགས་ཤོམ་ཅིག་མ་ཕུལ་བ་ཅིན་ཟེར་མནོ་སྟེ་སྦེ་ཏེ་ང་བཅས་ཨམ་སྲུ་ད་ང་བཅས་རྟེན་འབྲེལ་གྱི་གཞུང་འདི་དབུ་བརྙེསཔ་ད་ལུ་ལགས། ཏེ་ང་བཅས་ཀྱི་ཨམ་སྲུ་འདི་ཚུ་ལུ་བཟའ་ཚང་སྐྱོང་སྟེ་ད་སྡོད་དགོ་མ་མནོ་མི་ག་ཡང་མེད་ལགས། ཨ་ནི་འབདཝ་ད་ལུ་དེ་གི་གོ་སྐབས་ཅིག། གཉིས་པ་ཟེརཝ་ད་ལུ་འཕྲལ་དང་ཕུགས་ལུ་ཕན་མི་གི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་རྒྱུ་ནོར་འདི་མི་ཚེ་ཨིན་ལགས། འདི་སྒྲུབ་ནི་གི་དོན་ལུ་དམིགས་ཏེ་ཏེ་ང་བཅས་ཀྱིས། ལགས་སོ། ངོ་ཚབ་གཞན་མི་གི་དྲི་བ་ཡོད་ག་ལགས། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། ད་དུས་ཅི་ང་བཅས་ར་ཁ་ཐུག་ལས་ཀྱི་འདེམས་ཁོངས་ནང་ལས་ཏེ་ཨམ་སྲུ་བུ་ཚུ་འགོ་ཐོག་དང་པ་ཟེར་བཅའ་མར་གཏོགསཔ་ད་ལུ་ང་བཅས་གནམ་མེད་ས་མེད་ངལ་རངས་ཏེ་དེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་ར་གི་དྲི་བ་འདི་དང་པ་ར་ཁྱོད་ར་གི་སྲིད་ཚོགས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་གཞི་རྩ་གུ་ལུ་གཞི་བཞག་སྟེ་གི་སྦེ་ཁྱོད་ར་གི་བསམ་འཆར་ཁྱོད་ར་གི་རེ་འདུན་ཟེར་འདི་ནང་ལས་མི་མང་གི་ཞབས་ཏོག་གི་ནང་ལུ་ཏེ་བརྩོན་ཤུགས་བསྐྱེདཔ་ཨིན་པས། ད་འདི་ཁར་ཁྱོད་ར་གི་གཙོ་འཛིན་ཏེ་ས་སྐྱ་ལྷན་ཚོགས་ཀྱི་ནང་ལུ་སྡོད་པའི་གི་རིང་ལུ་དབང་ཚད་ག་དེམ་ཅིག་སྡོད་ཡི་ལགས། ཨིན་དེ་ག་ར་འབད་རུང་ང་བཅས་ར་ད་ལྟོ་སྤུ་ན་གཙང་ཆུ་གི་གློག་མེ་དང་འབྲེལ་བའི་གི་ཏེ་ས་ཚབ་སྤྲོད་ནི་གི་ནང་ལུ་ད་ལྟོ་ཕར་ཡང་སྤྲོད་མ་ཚུགས་པར་དཀའ་ངལ་སེལ་མ་ཚུགས་པས། གཉིས་པ་ཏེ་ཁ་ལས་ད་ལུ་ལ་གོང་ས་གི་བརྩམས་སྒྲུང་འདི་ཚུ་ཏེ་ད་ལྟོ་ཕར་ནང་སྤྱི་ལོ་བདག་དབང་མིན་ནུག། ཡོད་མི་ཚུ་གནས་སྐབས་ཀྱི་བདག་དབང་ཨིན་པས། ཁ་མ་ས་ལུ་ཨིན་པ་ཅིན་སྲོག་ཤིང་ཨིན་པས། སྲོག་ཤིང་ཡང་ད་ལྟོ་ག་གིས་བདག་དབང་མིན་ནུག། ནཱ་གི་དྲི་བ་གསུངས། གསུམ་པ་ཏེ་ཁ་ལས་ད་ལུ་ང་བཅས་ར་ཆུ་བཞི་སྐམ་ཤིང་ནང་འགྱོ་ནི་གི་ཐད་ལས་འབད་དེ་འབད་ཅི་རུང་དེ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བཟོ་སྟེ་འདུག། ད་དབང་ཚད་ཡོད་པའི་གི་དུས་ཚོད་ལུ་མ་འབད་བར་ད་དབང་ཚད་མེད་པའི་གི་ས་གོ་ནང་ལུ་འོང་སྟེ་གི་སྦེ་ད་འདི་སྒྲུབ་ཐབས་ཅིག་ག་དེ་སྦེ་འོང་ག་ཟེར། ལགས་སོ་ལགས་སོ། ལགས་སོ་ལགས། ད་ཐད་ཀར་དུ་ཞུ་བ་ཅིན་ཏེ་ང་བཅས་ར་གི་སྲིད་འཛིན་མཆོག་ཏེ་ས་གཞི་དྲུང་ཆེན་སྦེ་བཞུགས་པའི་གི་སྐབས་འདི་ཨིན་པས་ལགས། ཏེ་མ་གཞི་ནཱ་བུ་གིས་དེ་ནང་ལུ་མཁྱེན་ཟེར་ཞུ་ནི་ཨིན་ལགས། ག་ར་གིས་ཨིན་དེ་འབད་རུང་ད་དོགས་སེལ་ཅིག་འབད་དགོ་པས་ལགས། ད་དེ་ནང་ལུ་ཏེ་དྲག་ཤོས་ཁོ་རའི་གི་མཁས་དབང་ཡོད་པའི་གི་ཕྱག་ལཱ་འདི་ཏེ་ག་ར་ལུ་མི་སེར་ལུ་ཕན་པ་ར་གཟིགས་ནུག་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་གྱི་ད་བསམ་བློ་དང་འདི་ཚུ་འབད་བ་ཅིན་ཏེ་དེ་ཡང་ད་མི་སེར་གྱིས་མཁྱེན་ཟེར་ཞུ་ནི་ཨིན་ལགས། ཏེ་ང་ར་ཡང་དང་ཞག་གོམས་འདྲིས་ལྟ་སྐོར་ནང་ལུ་དེ་སྦེ་འགྱོ་འབདཝ་ད་ལུ་ཏེ་ང་བཅས་ར་ད་མི་སེར་འདི་ཚུ་གིས་ཏེ་དེ་ནང་ལུ་སྐྱིད་སྡུག་གཟིགས་གཟིགསཔ་གི་ལོ་རྒྱུས་དང་ཏེ་ཁེ་ཕན་གནམ་མེད་ས་མེད་ར་བྱུང་བྱུང་བའི་གི་ལོ་རྒྱུས་འདི་ཚུ་འདུག་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། གཞན་མི་ཡོད་ག། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ། ནཱ་བུ་གི་ཁས་བླངས་གསལ་བསྒྲགས་ནང་ལུ་ཏེ་ང་ར་གིས་དེ་སྦེ་གཟིགས་འབདཝ་ད་ལུ་ད་འབདཝ་ད་ལུ་ཏེ་གཟའ་ཉིམ་འདི་ཏེ་ངལ་གསོ་བཞག་ནི་དང་གཅིག་འབྲེལ་ཏེ་གིས་ཏེ་འདི་གི་ཚབ་མ་ལུ་ཏེ་ལས་རིམ་ཅིག་དེ་སྦེ་སྒྲིག་སྟེ་ཡོད། ཏེ་འདི་ལས་རིམ་འདི་གཟའ་ཉིམ་འདི་ངལ་གསོ་སྦེ་བཞག་ནི་ན་ཏི་རུ་ཡང་ཅིན་ཏེ་ལས་རིམ་འདི་ཏེ་བཟོ་སྟེ་གིས་འདི་ནང་ལུ་ཅིག་ཡོདཔ་ཨིན་ན་ཏེ་འདི་ཟེར་ནི་བཀའ་དྲིན་བསྐྱང་གནང་ཟེར་ཞུ་དོ། ལགས་སོ་ལགས། ཏེ་ང་བཅས་ར་ན་གཞོན་ཨ་ལུ་འདི་ཚུ་དང་ཏེ་ལུས་པའི་འདི་ཚུ་ཐུགས་དགྱེས་ནི་གི་ཏེ་ལས་རིམ་ཅིག་ར་ཨིན་ཟེར་ཞུ་དོ་ལགས། ད་དང་པ་ཏེ་ང་བཅས་ར་སློབ་དཔོན་འདི་ཚུ་ལུ་དེ་སྦེ་ཕུལ་དགོ་མི་འདི་ཡང་སློབ་དཔོན་འདི་ཚུ་ལུ་ཆ་རྐྱེན་ཡོད་ལགས། རེས་གཟའ་མིག་དམར་ལས་རེས་གཟའ་སྤེནམ་ཚུན་ཚོད་སློབ་ཁང་ནང་འགྱོ་སྟེ་སློབ་དཔོན་ཨ་ལུ་འདི་ཚུ་ལུ་ཡོན་ཏན་སྤྲོདཔ་ད་ལུ་རེས་གཟའ་ཉིམ་འདི་ཁོང་ལུ་ཏེ་ང་བཅས་ཀྱིས་ངལ་གསོ་སྦེ་བཞག་དགོ་མི་འདི་ལོག་སྟེ་ར་ལགས། ཏེ་ལོག་དཔེ་ཆ་སྟོན་པར་འགྱོ་ནི་གི་དོན་ལུ་བཅའ་སྒྲིག་དང་ཏེ་ང་བཅས་ཀྱི་ད་ནུས་སྟོབས་ཏེ་ཡོན་ཏན་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་སློབ་ཕྲུག་གི་དོན་ལུ་འབད་བ་ཅིན་ཏེ་ང་བཅས་ཀྱིས་ད་གནམ་མེད་བཅུག་སྟེ་མེན་པར་ཁོང་ལུ་སྐྱེས་སྟོབས་རིག་རྩལ་དང་གཞན་གྱི་རིག་རྩལ་ད་ལྟོ་བཟུམ་ཅིག་འབད་བ་ཅིན་སློབ་ཁང་ནང་གི་རྐྱངམ་ཅིག་ཨིན་ལགས། དེ་གིས་སྦེ་མ་དོ་བར་ད་ད་རེས་ནངས་པ་ང་བཅས་ར་སྐྱེས་སྟོབས་རིག་རྩལ་འབད་བ་ཅིན་ཞབས་ཁྲ་འཐེན་ནི་དེ་ལས་ཞབས་ཁྲ་རྐྱབ་ནི་དེ་བཟུམ་སྦེ་ར་ཏེ་རྩེད་རིགས་ཀྱི་ལེ་ཤ་ར་འདུག། ཏེ་རྩེད་རིགས་མཁས་མཆོག་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ཨ་ལུ་འདི་གི་རྩེདམོ་ནང་ལུ་སྤྲོ་བ་སྐྱེ་ཚུགསཔ་བཟུམ་ཅིག་འབད་བ་ཅིན་ཏེ་རིག་པ་ཡོད་པའི་ཆ་བཞགཔ་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། ད་ཧེ་མ་གནམ་ལོ་གཉིས་ལོ་2018ལུ་ལགས། འབྲུག་མཉམ་རུབ་ཚོགས་པ་གིས་ཁས་བླངས་གསལ་བསྒྲགས་ཕུལ་ཏེ་འདི་ནང་ལུ་ཁས་བླངས་གསལ་བསྒྲགས་འདི་ཚུ་མི་སེར་ལུ་ཕུལ། འདི་ནང་ལུ་ཞབས་ཁྲ་བཟོ་བའི་སྐབས་སུ་ལུ་ར་མགུ་ར་ཨ་ལ་ལ་ཟེར་འགོ་བཙུགས་ཅི་ལགས། དེ་སྐབས་སུ་དེ་གི་ལས་སྦེ་ང་བཅས་མི་སེར་འདི་ཚུ་ལུ་ཏེ་ལོ་ལྔ་གི་རིང་ལུ་ཏེ་ནད་ཡམས་ཀྱི་ཆེམ་ཤུགས་སྦེ་ར་ཕོག་ཅི་ལགས། ད་དུས་ཅི་གི་ནང་ལུ་ལགས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ད་འདི་ཚུ་གི་ནང་ལས་ད་ང་བཅས་ཀྱིས་ཁས་བླངས་གསལ་བསྒྲགས་བཟོ། ཁོང་གི་ཞབས་ཁྲ་གི་མགུ་འདི་ལགས་ཏེ་རྡོག་མ་པ་ཎི་ཨིན་ཟེར་འགོ་བཙུགས་ནུག་ལགས། ཏེ་མི་སེར་ལུ་ཕུལ་ནི་རྡོག་མ་པ་ཎི་རྐྱངམ་ཅིག་ཨིན་ན་ཡང་ཅིན་འདི་གུ་ཐེབས་ཡོདཔ་ཨིན་ན་ཅིག་ཏེ་གསལ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། དྲི་བ་འདི་གཅིག་ལས་བརྟེན་དགོད་བྲ་བའི་གི་གཞི་ཨིན་པས། ནཱ་དོན་གཉིས་ལུ་གཏོགས་པ་ཅིན་གནམ་མེད་ས་མེད་ཏེ་དོན་མཐར་ཐུག་ལུ་འབད་བ་ཅིན་དུས་ཅི་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་དེ་ནང་ལུ་ད་རྡོག་མ་པ་ཎི་གི་ཏེ་བཞུགས་གྲལ་ལས་འགོ་བཙུགས་ཏེ་སྦེ་ང་བཅས་སྤྱི་ཚོགས་བཞི་པའི་ནང་ལུ་མཐར་འཁྱོལ་ནི་གི་གྲུབ་འབྲས་ཅིག་རྟེན་འབྲེལ་ཅིག་མེན་ན་ཟེར་མནོཝ་ཨིན་ལགས། མ་གཞི་རྡོག་མ་པ་ཎི་རྐྱངམ་ཅིག་གིས་མེན་པར་ང་བཅས་མི་སེར་ལུ་རྒྱུ་ནོར་ལྔ་གི་ཐོག་ལས་སྦེ་རྩིས་སྤྲོད་ནི་ཨིན་ལགས། སོ་ནམ་ལྟ་བཤལ་གཞི་རྟེན་མཁོ་ཆས་ནུས་ཤུགས་གཏེར་ཁ་འདི་ཚུ་ལས་ཏེ་དེ་ནང་ལུ་སྦེ་ང་བཅས་ཀྱིས་ཏེ་དཔལ་འབྱོར་དང་ལྡནམ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ངོ་ཚབ་བཞི་ཆ་ར་ལུ་གོ་སྐབས་ཕུལ། དུས་ཚོད་ཡང་དེམ་ཅིག་སྦེ་ཚང་སོང་། ང་ར་དང་གཅིག་ཁར་སྐར་མ་གཉིས་ཀྱི་གོ་སྐབས་འདི་ཨིན་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་དྲི་བ་གི་འཕྲོ་ནེམ་འདི་གིས་སྦེ་ང་ར་གིས་ཞུ་དགོ་ནི་མས་ལགས། ཨ་ལོ་གསར་སྐྱེས་ཀྱི་འཐུས་གནང་ནི་ཟེར་མི་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་མི་རློབས་ཀྱི་སྟབས་མ་བདེཝ་སེལ་ཚུགས་པའི་གི་དབྱེ་ཞིབ་ཅིག་ག་ཅི་གནང་སྟེ་ཡོད་ག་ཟེར་ལགས། ལགས་སོ་ལགས། ད་ད་ལྟོ་ང་བཅས་མི་རློབས་ཀྱི་སྟབས་མ་བདེཝ་འདི་ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་དོ་ལགས། ཡོད་མི་འདི་ཚུ་གོ་སྐབས་བཟངམ་ཚུད་དེ་ཡར་སོ་ཡི་ལགས། ཏེ་ནཱ་ལས་ཕར་ད་མི་རློབས་འདི་ཁག་ཆེ་ལགས། ད་འདི་སྒྲུབ་ནི་གི་དོན་ལུ་ར་ཏེ་ང་བཅས་ཀྱིས་ཏེ་གཙོ་བོ་འདི་བཏོན་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཨ་ལོ་གསར་སྐྱེས་ཀྱི་འཐུས་འདི་གིས་ཏེ་མ་གཞི་ལོ་ངོ་ལྔ་གི་ནང་ན་འདི་ཏེ་ཨ་ལོ་ག་ར་སྦོམ་འགྱོ་སྦེ་གཞུང་ལུ་ཕྱག་ཞུ་ནི་འདི་ཏེ་དཔེ་མི་སྲིད་ཨིན། དེ་འབད་རུང་ར་རྟེན་འབྲེལ་གྱི་ཚུལ་ཅིག་སྒྲིག་དཔ་བཟུམ་ཅིག་འབད་བ་ཅིན་ཏེ་ང་བཅས་སྲིད་འཛིན་གྱིས་གསུང་ནི་ཡོད་ལགས། དུས་ནམ་ར་འབད་རུང་ར་འཕྲལ་དང་ཕུགས་ལུ་ཕན་པའི་གི་འཆར་གཞི་ཅིག་བརྩམ་དགོ་ཟེར། དེ་གིས་ཏེ་ཕུགས་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་ཞུ་ནི་ཨིན་ལགས། ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་གི་ལོ་རྒྱུས་ཅིག་སླབ་རུང་ང་བཅས་རྒྱལ་ཁབ་ནང་མི་རློབས་མེད་པའི་གི་ལོ་རྒྱུས་སླབ་ཨིན་པས། དཔལ་འབྱོར་གོང་འཕེལ་དུས་ཚོད་ཁར་ཐལ་མ་ཚུགས་པའི་གི་ལོ་རྒྱུས་སླབ་རུང་མི་རློབས་མེད་པའི་གི་ལོ་རྒྱུས་སླབ་འབདཝ་ད་ལུ་མི་རློབས་འདི་གོང་འཕེལ་ཐལ་དགོ་པ་ཅིན་དུས་ཚོད་འདི་འཆར་གཞི་ད་ལྟོ་ལས་བརྩམས་ཏེ་གིས་སྦེ་ལོ་ག་དེམ་ཅིག་གི་ནང་འཁོད་ནང་མི་རློབས་ལས་བརྟེན་ཏེ་གིས་སྦེ་ཚོང་ལམ་གྱི་དཀའ་ངལ་སེལ་ཚུགས་ག་དཔལ་འབྱོར་གོང་འཕེལ་ཐལ་ཚུགས་ག་ཅིག་མཁྱེན་དགོ་ནི་ཨིན་པས་པ་ལགས། དེ་ཅིག་ག་ཅི་ཤེས་ཏེ་ཡོད་ག་ཟེར། ལགས་སོ་ལགས། ད་དེ་འདི་ང་བཅས་ཀྱི་ཁ་ཐུག་ལས་ཏེ་ད་དེ་ནང་ལུ་ག་ཅི་ཞུ་དགོཔ་འདུག་ཟེར་བ་ཅིན་ལགས། ཏེ་མ་པ་དུས་འདས་པ་ལུ་བལྟ་བ་ཅིན་ང་བཅས་རའི་ཕམ་འདི་ཚུ་མཇལ་ནི་ཨིན་མས་ལགས། ད་ལྟོ་བ་འདི་ན་གཞོན་ཨིན་པས། མ་འོངས་པ་འདི་ད་ལྟོ་གསརཔ་འོང་མི་འདི་ཚུ་ལུ་ཨིན་པས། ཨ་ནི་ལུ་གཞི་བཞག་སྟེ་སྦེ་འཆར་གཞི་བརྩམ་དཔ་བཟུམ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ཨིན་ལགས། ལགས་སོ། དཀའ་ངལ་འདི་སེལ་དགོ་པ་ཅིན་ཚོགས་པའི་གི་གནས་ཡུན་དང་འཁྲིལ་འཁྲིལ་བའི་གི་ཁས་བླངས་འོས་འབབ་ཅན་ཅིག་དགོ་པས་ཟེར། ལོ་18ཚུན་ཚོད་གནང་ནི་འདི་སྲིད་ཚོགས་ཀྱི་གོ་སྐབས་ཅིག་ཐོབ། གཞུང་སྐྱོང་ནི་འདི་ལོ་ལྔ་ལས་བརྒལ་མི་ཐོབ་ནི་མས། ལོ་18ཚུན་ཚོད་གནང་ཚུགས་པའི་གི་ཡུན་བརྟན་ཅན་གྱི་ཐབས་ལམ་ཅིག་སྒྲིག་ཚུགས་ག་ཟེར་མི་ཅིག། ཐུགས་བདེན་ལགས། ནཱ་གིས་ཚར་གཅིག་ཡོད་པའི་གི་དེ་ཨིན་ར་ཨིན་ཟེར་ཞུ་དོ་ལགས། ད་ང་བཅས་ཀྱི་ཧེ་མ་གི་གཞུང་གིས་དེ་སྦེ་ཏེ་མ་པ་མཛད་བྱ་ག་ར་ལེགས་ཤོམ་འདུག་ལགས། ཨིན་དེ་འབད་རུང་ར་ད་ལྟོ་གི་བཟུམ་ཅིག་ཏེ་མིན་འདུག། ད་ནཱ་ལས་ཕར་ང་བཅས་ཀྱིས་ཡུན་བརྟན་གྱི་དོན་ལུ་སྦེ་ཏེ་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ཨིན་ལགས། འཕྲོ་མཐུད་དེ་ར་མི་སེར་གྱིས་རྒྱབ་སྐྱོར་གནང་པ་ཅིན་ལགས། ཡུན་བརྟན་གྱི་ཐབས་ལམ་ཅིག་ག་ཅི་ཡོད་ལགས། ད་ཡུན་བརྟན་གྱི་ཐབས་ལམ་འདི་ཏེ་ང་བཅས་ཀྱིས་གཞི་འདི་རྒྱུ་ནོར་ལྔ་གུ་སྦེ་ར་སྒྲུབ་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་རའི་གི་མི་སེར་འདི་ང་བཅས་རའི་གི་རྒྱུ་ནོར་ཨིན་པའི་ཆ་བཞག་སྟེ་སྦེ་ཏེ་དེ་ལུ་སྒྲུབ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དུས་ཚོད་དེམ་ཅིག་སྦེ་ཚངམ་ཨིན་པས། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་4གི་གོ་སྐབས་ལགས། ལགས་སྐུ་གཟུགས་བཟང་པོ་ལགས། ད་རིས་ང་བཅས་ར་ཁ་ཐུག་ལས་འདེམས་ཁོངས་ཀྱི་མི་མང་གི་རྩོད་སྒྲུབ་ནང་ལུ་ཏེ་བཅའ་མར་གཏོགས་མི་རྫོང་ཁག་གི་བཙག་འཐུ་སྤྱི་ཁྱབ་དེ་བཟུམ་སྦེ་སྐུ་མགྲོན་ཡོངས་དང་ང་བཅས་ར་གི་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་ཨིན་ཟེར་མི་ག་ར་ལུ་ཁ་ཐུག་ལས་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པ་གི་ངོ་ཚབ་རྡོ་རྗེ་མཁའ་འགྲོ་ང་རའི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། འབྲུག་མཐུན་འབྲེལ་མི་སེར་བསྟུན་གྲོས་ཟེར། ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་ངོ་རྟགས་འདི་ལས་རྟགས་འདི་ གནམ་ཧོནམ་གི་སྦུག་ལས་དང་དང་ལྡན་པའི་གི་ཁྲིད་དུ་ཨིནམ་འདི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་གི་ལྟ་བ་དང་གཞི་རྩ་ཟེར་རུང་འབྲུག་མཐུན་སྒྲིལ་མི་སེར་བསྟུན་གྲོས། སྤྱི་འོག་དང་པ་མི་སེར་བསྟུན་གྲོས། རྩ་བ་སྤྱི་འོག་དང་པ་མི་སེར་བསྟུན་གྲོས། རྩེ་མོ་གཞུང་སྐྱོང་ལས་དོན་གཞུང་སྐྱོང་མཐུན་གྲོས་ཟེར། ང་བཅས་ཀྱིས་ཁས་བླངས་གསལ་བསྒྲགས་འབད་དེ་འབད་ཟེར་ཅི་རུང་ང་བཅས་ར་མི་མང་གི་ཤེས་རབ་དང་ཐུགས་ཀྱི་རྒྱ་མཚོ་ལས་འཁྲུངས་པའི་གི་བསམ་འཆར་བཀའ་སློབ་ལམ་སྟོན་གུ་ལུ་གཞི་བཞག་སྟེ་གིས་སྦེ་ལྷག་པར་ང་བཅས་ར་གི་ཁ་ཐུག་ལས་ཞིབ་འཚོལ་གྱི་སྒོ་ལས་འབད་ཞིནམ་ད་འབྲུག་མི་ཡོངས་ལུ་ཕུལ་དོ་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ད་སྲིད་ཚོགས་ག་ར་གིས་དཔལ་འབྱོར་གྱི་སྐོར་ལས་ལོ་རྒྱུས་བཤདཔ་ཨིན་པས། ཨིན་ཏེ་གིས་ར་འབད་རུང་ང་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཧོན་སྟོངམ་གི་ནང་ལས་འདི་བྱིན་གེ་འདི་བཅའ་གེ་ཟེར་སླབ་མི་ཙང་ཙང་མ་གཏོགས་ཅིག་གིས་ཧོན་སྟོངམ་གི་ནང་ལུ་ཨ་ནི་སྦེ་བླུག་ནི་ཨིན་ཨ་ནི་སྦེ་ཡར་ལྟེམ་ལྟེ་བཀང་ནི་ཨིན་ཟེར་སླབ་མི་གི་ལོ་རྒྱུས་འདི་ཉུང་སུ་ཅིག་སྦེ་གོ་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ནང་ལས་ཕར་ལོ་ངོ་10གྱི་རིང་ལུ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ཀྱི་ཚད་གཞི་འདི་ག་དེམ་ཅིག་ལུ་བཟོ་ནི་སྨོ་ཟེར་བ་ཅིན་ཌོ་ལར་ཐེར་འབུམ་10། འདི་ཡང་ལོ་ལྟར་བཞིན་དུ་གི་ང་བཅས་ར་གི་རྒྱལ་ཁབ་ཀྱི་ཏེ་ཡར་འཕར་གྱི་ཚད་གཞི་ལས་འབད་བ་ཅིན་བརྒྱ་ཆ་ལས་10གུ་ལུ་གཞི་བཞག་སྟེ་གིས་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། དེའི་ནང་དོན་ཉིད་ལས་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་དང་འཁྲིལ་འབད་བ་ཅིན་ང་བཅས་ལུ་མ་རྩ་གཞི་བཙུགས་དགོཔ་འདི་ཐེར་འབུམ་1500 1.5 trillion ཨ་ནི་འབདཝ་ད་ལུ་གནམ་མེད་ས་མེད་རྒྱ་ཆེ་དྲགས་དྲགས་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཡོདཔ་ཅིག་ཨིན་རྒྱ་ལྷགཔ་ཅིག་ཡོད། ཨིན་ཏེ་གིས་ར་འབད་རུང་འདི་ནང་ལུ་ད་ལྟོ་ཚུན་ཚོད་མ་ཞུ་མི་ཏེ་མ་མི་སྦུག་ལས་བསལ་ཏེ་གིས་སྦེ་ཡོད་མི་སྦུག་ལས་འཐུ་སྟེ་གིས་སྦེ་ང་བཅས་ར་འབྲུག་མི་ཡོངས་ལུ་ཞུ་འདྲཝ་ཅིག་འབད་བ་ཅིན་ཐ་ན་ནཱ་ཆུང་ཤོས་ང་བཅས་ར་གི་བཙོན་ཁྲིམས་ཕོག་མི་ཚུ་གི་དོན་ལུ་འབད་དེ་འབད་ཞུ་རུང་ང་བཅས་ཁ་ཐུག་ལས་ཁས་བླངས་མ་བཏུབ་བཏུབ་སྦེ་འབད་དེ་ཡོད་ཟེར་ཞུ་ནི། འདི་ཡང་ཁོང་ར་མི་སྡེ་ནང་ལུ་ལོག་འོང་ནི་གི་དོན་ལས་ཁོང་གི་ལཱ་གཡོག་གི་གོ་སྐབས་རིག་རྩལ་གྱི་སྦྱོང་བརྡར་ལྷག་པར་དུ་མི་སྡེ་ནང་ལུ་ལྷོདཔ་ཅིག་ད་ལྟོ་གདོང་ལེན་ག་ཅི་འདུག་གོ་ཟེར་བ་ཅིན་ང་བཅས་ར་གི་ངོ་མའི་གི་ལག་ཁྱེར་མ་ཐོབ་པའི་དཀའ་ངལ་ཨེན་ཨོ་སི་ཟེར་སླབ་ཨིན། འདི་མ་ཐོབ་པའི་ཁ་ལས་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཨ་ནི་ཚུ་གི་ཐད་ལས་འབད་རུང་ང་བཅས་ཁ་ཐུག་ལས་འཆར་གཞི་བརྩམས་ཏེ་གིས་སྦེ་ཡོད་ཟེར། ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་ཞི་གཡོགཔ་ཚུ་གི་ཁ་ཐུག་ལས་ལྷག་བསམ་རྣམ་དག་གི་སྒོ་ལས་དོན་སྙིང་ཅན་སྦེ་ཕྱག་ལཱ་གནང་དགོ་པས་ཟེར་ནི། འདི་གི་དོན་ལས་འབད་དེ་འབད་ཞུ་རུང་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཐེར་འབུམ་3་ང་བཅས་ར་ཞི་གཡོགཔ་30000གི་དོན་ལུ་ཁོང་གི་ཁེ་རིག་གི་དོན་ལུ་ང་བཅས་ཀྱིས་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དེའི་ནང་དོན་ཨིན་ཅི་ཨིན་ལགས། ང་བཅས་ར་གི་རྒྱལ་ཁབ་ཀྱི་སྲོག་ཤིང་ཟེར་རུང་མ་འོངས་པ་གི་མི་སེར་ཟེར་རུང་ང་བཅས་ར་གི་ན་གཞོན་ཚུ་ཨིན་པས་ལགས། ཁོང་འདི་ཚུ་ག་ར་གོ་སྐབས་འདི་ཕྱི་ཁ་ལས་ཕར་འཚོལ་མི་ཨིན་ཟེར་ཞུ་ནི་ཨིན་ལགས། ཨིན་ཏེ་གིས་ར་འབད་རུང་ཏེ་ད་ཁོ་ང་བཅས་ར་གི་འུ་སྡུག་ཉག་ཕྲ་གི་མི་སེར་གྱི་ཕམ་ཉམ་ཆུང་གི་བུ་ཚུ་འདི་ཚུ་ལུ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ཨ་ནི་ཚུ་གི་ཐད་ལས་འབད་དེ་འབད་ཞུ་རུང་ང་བཅས་ཁ་ཐུག་ལས་ནཱ་ལས་ཕར་ང་བཅས་ར་གི་ད་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་ད་ཨེ་ཇུ་ཀེ་ཤཱན་ལོན་ཟེར་འདི་ཚུ་འཇམ་ཏོང་ཏོ་ཐོབ་ནི་གི་ཏེ་འདི་ཚུ་ཐབས་ལམ་འདི་ཚུ་བསྟན་དོ་ཟེར་ཞུ་ནི་ཨིན་ལགས། དེའི་ནང་དོན་ཨིན་ལགས། ང་བཅས་ར་གི་ཆོས་ཡོན་ཏན་སྦྱང་མི་གི་སློབ་ཕྲུག་ཚུ་གི་ཐད་ལས་འབད་དེ་འབད་ཞུ་རུང་ཉིན་མ་སློབ་གྲྭ་ནང་འགྱོཝ་ད་ལུ་ཏེ་ལྟོ་ཁྱིམ་སྦེ་ཟ་དགོཔ་ད་ལུ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་སློབ་གྲྭ་ག་ར་ནང་ལུ་ཏེ་ཉིན་མ་གི་ལྟོ་འདི་སློབ་གྲྭ་ནང་ལས་ཐོབ་པའི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་སེར་སོ་ནམ་པ་ཚུ་གི་དོན་ལས་འབད་དེ་འབད་ཞུ་རུང་ལགས། ཁག་ཆེ་ཤོས་ར་ང་བཅས་ར་གི་སོ་ནམ་གྱི་ལཱ་གི་འབད་དེ་འབད་ཞུ་རུང་དེའི་ནང་ལས་ང་བཅས་ར་གི་ད་འཕྲུལ་རིག་གི་ཁ་ཐུག་ལས་པ་ཝར་ཊི་ལར་འབད་དེ་འབད་ཞུ་རུང་ཉོ་ནི་གི་ཐངས་འདི་ག་ར་ཡོད་ཟེར་ཞུ་ནི། དེ་ཚུ་ཐད་ལས་འབད་དེ་འབད་ཞུ་རུང་ང་བཅས་ཁ་ཐུག་ལས་ཏེ་དེ་ཚུ་སྐྱེད་ག་ཅི་ལོ་བརྒྱ་ཆ་ལས་50གཞུང་གི་ཁ་ཐུག་ལས་མར་ཕབ་སྟེ་གིས་སྦེ་ཏེ་དེ་ཚུ་ག་ར་གིས་ཉོ་ཚུགསཔ་སྦེ་བཟོ་ནི་གི་ཐབས་ལམ་བསྟན་དོ་ཟེར་ཞུ་ནི། དེ་བ་ལྷག་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་དཀའ་ངལ་འདི་ཏེ་ས་དང་བྱེམ་རྡོ་དེ་ཚུ་ཐོབ་མ་ཚུགས་དཀའ་ངལ་འདུག་ལགས། ཨ་ནི་ཚུ་གི་ཐད་ལས་འབད་དེ་འབད་ཞུ་རུང་ང་བཅས་ར་གུང་པ་རེ་རེ་བཞིན་དུ་སྤྱི་འོག་རེ་རེ་བཞིན་དུ་རྒེད་འོག་རེ་རེ་བཞིན་དུ་རྫོང་ཁག་རེ་རེ་བཞིན་དུ་ཏེ་ག་ར་ལུ་ཐོབ་སྦེ་བཟོ་ནི་གི་ཁས་བླངས་དམ་བཅའ་ཕུལཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ངོ་ཚབ་ཚུ་གི་དྲི་བ། ལགས་སོ། ཕོ་བྲང་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ཏེ་ང་བཅས་ར་གི་ཏེ་སོ་ནམ་པ་དང་ཏེ་ང་བཅས་ཀྱི་ཕམ་ལགས་ཤེས་ཡོན་མ་ཤེས་མི་འདི་ཚུ་གིས་སོ་ནོ་མིག་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཟེར་བའི་གི་ཏེ་དེ་བཟུམ་མའི་གི་ཐུགས་འཆར་ཡོདཔ་འོང་ལགས། ནཱ་གིས་ཏེ་ཁོང་གིས་ཧ་གོ་ཅིག་སྦེ་གསལ་བྱིན་པ་ཅིན་ཏེ་དེ་གིས་ང་ལུ་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ང་བཅས་ར་སོ་ནོ་མིག་ཟེར་ཏེ་རོགས་འཛམ་བུ་གླིང་ནང་ལུ་ག་ཅི་ར་ག་ཏེ་ར་འབད་དེ་འབད་ཞུ་རུང་རོགས་རྒྱལ་ཁབ་ཀྱི་དཔལ་འབྱོར་གྱི་ཁྱད་ཆོས་ཚུ་གི་ཏེ་མིང་བཏགས་པའི་གི་མཚན་ལས་ཨིན་ཟེར་འདི་ལྟ་དྲངས་ཏེ་གིས་ཨིན་ཟེར་ཞུ་ནི། ད་དཔེར་ན་མར་ཐའི་ལེནཌ་བཟུམ་ཅིག་ཨིན་པ་ཅིན་ཐག་སིན་ནོ་མིག་ཟེར་ཡོད་ལགས། དེ་ཁོང་གི་རོགས་མར་གྱི་བློན་ཆེན་གྱི་མིང་གུ་ལུ་ལྟ་དྲངས་ཏེ་གིས་སྦེ། དེ་བཟུམ་སྦེ་ཕར་ང་བཅས་ར་གི་ཨ་མི་རི་ཀ་རྒྱལ་ཁབ་ཨིན་པ་ཅིན་བའི་ཌེན་ནོ་མིག་ཟེར་ཡོད་ལགས། ད་དེ་བཟུམ་སྦེ་ར་ང་བཅས་ར་ནཱ་རྒྱལ་ཁབ་ནང་གཞན་དེ་བཞིན་གྱི་ཏེ་ཀིང་ག་ནོ་མིག་ཟེར་དགོཔ་ཨིན་ལགས། ཨིན་ཏེ་ག་ར་འབད་རུང་ང་བཅས་ཀྱི་སྲིད་ཚོགས་ཀྱི་ངོ་རྟགས་འདི་ཨིནམ་འབདཝ་ལས་བརྟེན་ཏེ་གིས་སྦེ་སོ་ནོ་མིག་ཟེར། ད་དེ་ཡང་ང་བཅས་ར་གི་མ་པ་སོ་ནོ་མིག་ཟེརཝ་ད་ལུ་ང་བཅས་ར་གི་གཞི་བཞག་ས་འདི་འབད་བ་ཅིན་ཏེ་ང་བཅས་ར་གི་ནང་པའི་རིང་ལུགས་ཀྱི་མ་རྩ་དེ་ཡང་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་གུ་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བཟོ་བཟོཝ་ཨིན་ཟེར། དེའི་ནང་དོན་ཉིད་ལས་ ང་བཅས་ར་གི་ཡོངས་འཛིན་དཔལ་འབྱོར་གྱི་གཞི་རྩ་འབད་བའི་སྒང་ལས་དང་པ་ང་བཅས་ར་གི་འབྱུང་བ་བཞི་གུ་ལུ་གཞི་བཞག་དགོ་པས་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་གི་དཔལ་འབྱོར་གྱི་ཁྱབ་ཚད་འདི་ག་ར་འབྱུང་བ་བཞི་ནང་ཚངམ་པས་ཟེར་ཞུ་ནི་ཨིན་ལགས། ས་ཆུ་མེ་རླུང་། དེའི་ནང་དོན་ཨིན་ལགས། ང་བཅས་ར་གི་དཔལ་འབྱོར་གྱི་དབང་པོ་ལྔ། དང་པ་ང་བཅས་ར་གཞུང་སྐྱོང་ལེགས་ལྡན་ལགས། རང་བཞིན་གནས་སྟངས། ང་བཅས་ར་གི་མི་སྡེ་མཐུན་འབྲེལ། དེ་བཟུམ་སྦེ་ང་བཅས་ར་གི་དེང་སང་གི་འཕྲུལ་རིག་དང་དངུལ་འབྲེལ། དེ་བ་ལྷག་ང་བཅས་ར་གི་ལམ་སྲོལ་གྱི་ནང་ལུ་ཨ་ནི་ཁག་གཉིས་ནང་ལུ་དབྱེ་བ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ག་ར་མ་ཚང་ཚངམ་སྦེ་ལགས་སོ། དེ་ནང་ལུ་ཚང་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ་ལགས། ད་འབྲུག་མཐུན་སྒྲིལ་ཚོགས་པ་ལུ་ད་ཨོསི་ཊྲེ་ལི་ཡ་འགྱོ་མི་གི་ཆ་རོགས་ཚུ་གིས་སླབ་མས། ཁོང་མར་འགྱོ་མི་འདི་ཏེ་ང་བཅས་ར་ཀོ་བིཌ་འདི་ཐོན། ཏེ་འཛམ་གླིང་གཞན་ཁ་གི་མི་ཚུ་ཀོ་བིཌ་ཀྱི་སྒྲིག་གཞི་ལེགས་ཤོམ་སྦེ་ལག་ལེན་མ་འཐབ་ནི་དེ་གིས་ཏེ་རང་སོ་སོ་རྒྱལ་ཁབ་ནང་ལོག་བཏང་མི་ཁ་ལས་ང་བཅས་མར་འབྲུག་གཞུང་གིས་ཏེ་མི་འགྲུལ་པ་ཊི་ཅིང་འདི་ཨིན་སྐད་ནང་སྦེ་དེ་ནང་དོན་ཨིན་ལས་ཀོ་བིཌ་ཀྱི་སྒྲིག་གཞི་ཚུ་ལེགས་ཤོམ་སྦེ་ལག་ལེན་འཐབ་པའི་གི་ཁར་ལུ་གཞུང་གིས་ཨར་ཨེམ་དང་གཅིག་ཁར་ལུ་བློ་སླབ་སྟེ་གིས་སྦེ་ལོན་ཐོབ་བཟོ་ནི་དེ་གིས་ཨོསི་ཊྲེ་ལི་ཡ་ལྷོད་ཅི་ཨིན་ཟེར། ད་ཚ་གྱང་ཆེ་ཤོས་འདི་ར་ནཱ་ཕམ་སྤུན་ཆ་དང་ཨ་ལུ་འདི་ཚུ་ནཱ་ཡོད་ནི་དེ་གིས་ཁོང་ལུ་སྨན་བཅོས་དང་ཤེས་རིག་གི་མཐུན་རྐྱེན་འདི་སྒྲིང་སྒྲིང་དགོ་པས་ཨིན། ཨིན་རུང་ར་ཁོང་གིས་ཞུ་བ་འདི་ད་མ་རྩ་གཞི་བཙུགས་འབད་བ་ཅིན་འབྲུག་ལུ་ར་འབད་ན་ཁོང་ཡང་འབྲུག་ལུ་ར་ལོག་འོང་ནི། ང་བཅས་ར་གོང་མའི་ཐུགས་བཞེད་འབད་རུང་གཞུང་གི་འཆར་གཞི་འབད་རུང་ལེགས་བསྒྱུར་དང་ཞིབ་འཇུག་གི་ནང་ལུ་ཏེ་རྒྱལ་ཁབ་ནང་ལུ་ལྟ་བཤལ་གྱི་ས་གོ་སྨན་བཅོས་ཀྱི་ས་གོ་རྒྱལ་སྤྱི་གི་མི་ཚུ་ཡང་ནང་ལུ་སྨན་བཅོས་འབད་ནི་གི་ཏེ་འོས་འབབ་ཡོད་པའི་གི་ས་གོ་བཟོ་བའི་ནམ་དུས་འདི་ལུ་ཨིན་མས། ཕྱག་གི་མཐུན་སྒྲིལ་ཚོགས་པ་གིས་ཁས་བླངས་ཨོསི་ཊྲེ་ལི་ཡ་ལུ་སྨན་ཁང་རྐྱབ་ནི་ཟེར་མི་འདི་བསྒྱུར་བཅོས་འབད་དེ་གིས་སྦེ་ཏེ་ནཱ་ར་རྐྱབ་པ་ཅིན་ག་དེ་སྦེ་འོང་། འབྲུག་མཉམ་རུབ་ཚོགས་པ་གིས་ཏེ་རྒྱ་གར་གཞུང་དང་ཁ་སླབ་སྟེ་གིས་སྦེ་ལགས་སོ། སྨན་ཁང་སྦོམ་རྐྱབ་ནི་གི་དོན་ལུ་ཐེར་འབུམ་དྲུག་དང་ཚག་ལྔ་ཏི་རུ་ཡང་ཐོབ་སྟེ་འདུག། ལཱ་ཡང་འགོ་བཙུགས་ཏེ་ཟེར། ད་ཨ་ནི་སྐོར་ལས་ཅིག་གསུང་གནང་། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་མ་པ་དང་པ་ཐད་ཁར་ལྷོདཔ་ད་ལུ་ཁས་བླངས་གསལ་བསྒྲགས་འདི་འོས་འབབ་ཡོད་དམ་མེད་ཀྱི་སྐོར་ལས་མི་ངོམ་ག་གིས་ར་འབད་རུང་འདི་ལུ་སྐྱོན་བརྗོད་འབད་སའི་ས་གོ་མིན་ནུག་ཟེར་ཞུ་ནི། མིན་ནུག་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་འདི་ང་བཅས་ར་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རང་སྐྱོང་གི་ད་ཚོགས་ཆུང་ཅིག་ཏེ་འདི་ནང་ལུ་བསྐོས་ཏེ་གིས་སྦེ་བསྐྱར་ཞིབ་མ་བཏུབ་བཏུབ་སྦེ་འབད་འབདཝ་ལས་བརྟེན་ཏེ་གིས་སྦེ་འདི་འོས་འབབ་ཡོད་པའི་ཁས་བླངས་ཨིན་ཟེར། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ར་གི་དེ་བཟུམ་གྱི་ལས་འགུལ་འདི་གཙོ་བོ་ར་ད་ལྟོ་ང་བཅས་ར་གི་འབྲུག་པའི་མི་སེར་མར་བཞུགས་མི་ཚུ་གི་དོན་ལུ་ཁོང་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་གི་49:51 ratio འདི་བརྒྱ་ཆ་ལས་51འདི་ང་བཅས་ར་འབྲུག་པའི་མི་སེར་གྱི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། གཉིས་པ་ཐད་ཁར་ལྷོདཔ་ད་ལུ་ཁེ་ཕན་ག་ཅི་དགོ་ཟེར་བ་ཅིན་ང་བཅས་ར་གི་འབྲུག་པའི་ན་གཞོན་ཚུ་མར་འགྱོཝ་ད་ལུ་ལཱ་གི་གོ་སྐབས་མ་ཐོབ་སྟེ་འབད་ཅི་རུང་འདི་ནང་ལུ་མི་400་500ལཱ་གི་གོ་སྐབས་སྤྲོད་ཚུགས་པའི་གི་ཁེ་ཕན་ཡོད་ཟེར། གསུམ་པ་ཐད་ཁར་ལྷོདཔ་ད་ལུ་ཁེ་ཕན་ག་ཅི་དགོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཁོང་ཚུ་མར་ལས་ལཱ་གི་སྦྱང་བ་ཐོབ་སྟེ་གིས་སྦེ་ནཱ་ལུ་འོངམ་ད་ལུ་ནོ་ཧའུ་ཏེ་ཨེགསི་པི་རི་ཡེནསི་ཤེ་རིང་ཟེར་ང་བཅས་ར་གི་ཏེ་སྦྱང་བ་ཐོབ་སྟེ་གིས་ནཱ་ལུ་ཕན་ཐོགས་པའི་གི་ཁེ་ཕན་ཡོད་ཟེར། ལགས་སོ། བཀའ་དྲིན་ཆེ། ད་ནཱ་གིས་གསུངམ་ཨིན་པས། ནཱ་ལུ་གོ་སྐབས་བཟོ་གནང་ཟེར། ནཱ་ལུ་གོ་སྐབས་ཡོད་ཟེར་ཞུ་ནི་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་གོ་སྐབས་ཅིག་ག་ཅི་ཕུལ་དོ་གོ་ཟེར་བ་ཅིན་Golden Sunshine Carpet Scheme ཟེར། ལགས་སོ། བཀའ་དྲིན་ཆེ་ལགས། ལྟ་མ་འཕྲོ་མཐུད་དེ་ཕུལ་ནི་གི་གོ་སྐབས་ང་ཕུལ་གེ་ལགས། ད་ལྟོ་ནཱ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་ཕྱག་ཡར་སེང་སྟེ། ལགས་སོ། ད་ང་ར་གི་དྲི་བ་འདི་འབད་བ་ཅིན་ད་ཐད་ཀར་དུ་ཞུ་དགོ་པས་ལགས། དུས་ཚོད་གང་མིན་འདུག། ཏེ་ནཱ་བུ་གིས་ཏེ་ཁས་བླངས་ནང་ལུ་ལྷན་རྒྱས་གདན་ས་འདི་ཏེ་ཞབས་ཏོག་གདན་ས་ཏེ་དེ་སྦེ་བཟོ་ནི་ཨིན་ཟེར་དེ་སྦེ་བཀོད་དེ་འདུག། ཏེ་ས་གོ་འདི་ང་གིས་འབད་བ་ཅིན་ཏེ་ས་གོ་འདི་མ་ཧེ་དེམ་ཅིག་བཞག་སྦེ་ཏེ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ར་ག་ཅི་སྦེ་བཟོ་དགོཔ་ཨིན་ན་ཏེ་འདི་ཟེར་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། ད་ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བཟོ་ནི་ཨིན་ཟེརཝ་ད་ལུ་སྲིད་ཚོགས་བཞི་གི་ཏེ་ངོ་ཚབ་ཚུ་ག་ར་ནཱ་ཟུར་རྐྱབ་མས་ལགས། ཁོང་ཡང་གོ་སྐབས་མི་ཐོབ་འོང་ཟེར་མནོཝ་འདྲས། ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ཨིན་པ་ཅིན་འདི་ཚུ་བློས་བཏང་སྟེ་གིས་སྦེ་གོ་སྐབས་ཕུལཝ་ཨིན། མི་སེར་ལུ་གོ་སྐབས་ཕུལཝ་ཨིན། ད་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ཨིན་པ་ཅིན་ང་བཅས་ར་གི་རྒྱལ་ཁབ་ནང་གི་ད་ལྟོ་གཞུང་སྐྱོང་ལེགས་ལྡན་གྱི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ལྷན་རྒྱས་གདན་ས་འདི་མེད་ཐབས་མེདཔ་ཅིག་ཨིན་པས། ལྷན་རྒྱས་གདན་ས་འདི་ཞབས་ཏོག་གདན་ས་ལུ་བསྒྱུར་བཅོས་མ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དང་ཡོད་ཟེར་བཞག་ལུས་ནི་ཨིན་པས་ཟེར་ཞུ་ནི་ལགས། དཀའ་ངལ་སེལ་ཐབས་མིན་ནུག་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། མི་སེར་དམངས་ཚོགས་པའི་ངོ་ཚབ་ལུ་ཕུལ་གེ། བཅུད་བསྡུ་སུ་ཅིག་སྦེ། ལགས་སོ། བཀའ་དྲིན་ཆེ་ལགས། ཏེ་ད་ནཱ་གི་ཁས་བླངས་གསལ་བསྒྲགས་འདི་མཇལ་སྦེ་བལྟཝ་ད་ལུ་ལགས། ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་མཇལ་སྦེ་བལྟཝ་ད་ལུ་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ཟེར་ལགས། ཏེ་ཐེར་འབུམ་10་ཁྱོད་དེ་འདུག་ལགས། ཏེ་དེ་སྦེ་ཡོད་ང་གིས་དེ་སྦེ་བལྟ་འབདཝ་ད་ལུ་ལགས། འདི་ཡང་ཏེ་འཆར་གཞི་13པའི་མ་དངུལ་ནང་ལས་ཏེ་འདི་ནང་ལས་ལྷན་ཐབས་ཀྱི་མ་དངུལ་འདི་ཡང་ཧེ་མ་ཐུག་སྟེ་གིས་སྦེ་དེ་བཟུམ་ཅིག་སྦེ་མཇལ་ཡི་ལགས། འདི་ཏེ་དོགས་སེལ་ཅིག་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེར་ང་བཅས་ཀྱི་ནང་ཨིན་པ་ཅིན་Economic Stimulus Scheme ཟེར། ད་ང་བཅས་ར་གི་ཉིན་གྲངས་100་གི་ནང་འཁོད་ནང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་ད་ལྟོ་ICU་ནང་བསྐྱལ་མི་འདི་སྲོག་བླུ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་མེད་ཐབས་མེདཔ་ཅིག་ཨིན་ཟེར། འདི་གི་ནང་ལུ་དང་པ་ར་ང་བཅས་ར་གི་སྟབས་མ་བདེཝ་འདི་ག་ཅི་འདུག་གོ་ཟེར་བ་ཅིན་ད་ལྟོ་ང་བཅས་ཁག་འབགཔ་ཚུ་ག་ར་ལཱ་འབད་ མ་དངུལ་མ་ཐོབ་པར་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལགས་སོ། ད་མ་འཕྲོ་མཐུད་དགོ་ནི་མས་ལགས། ད་མ་འཕྲོ་མཐུད་དགོ་ནི་མས། དུས་ཚོད་དེམ་ཅིག་སྦེ་ཚང་སོང་། ད་གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་ཨིན་ལགས། སྐར་མ་གཉིས་ཀྱི་གོ་སྐབས་ཐོབ། ང་ར་གི་དྲི་བ་འདི་ལོ་ལྔ་འཆར་གཞི་དང་པ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་མི་སྡེ་དཔལ་འབྱོར་གོང་འཕེལ་གྱི་ཕྱག་ལཱ་གནང་སྟེ་ད་རེས་ལྟོ་བ་ལོ་ལྔ་འཆར་གཞི་12པ་མཇུག་བསྡུཝ་ཨིན་པས་ཟེར་ཞུ་ནི། ད་རེས་ང་བཅས་ར་རྒྱལ་ཁབ་ཀྱི་ལོ་གཅིག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བལྟཝ་འདྲཝ་ཅིག་འབད་བ་ཅིན་ཡུ་ཨེསི་ཌོ་ལར་བརྒྱ་ཆ་2.5དེ་ཅིག་གི་རྩིས་ཨིན་པས་ཟེར། ནཱ་ལས་ཕར་ལོ་10དེ་ཅིག་གི་ནང་འཁོད་ནང་འཆར་གཞི་13པ་མཇུག་བསྡུ་འཆར་གཞི་14པ་མཇུག་བསྡུ་ད་ཡུ་ཨེསི་ཌོ་ལར་ཐེར་འབུམ་10འགྲུབ་ནི་ཟེར་མི་འདི་དམིགས་བསལ་གྱི་ལས་འགུལ་ག་བཟུམ་ཅིག་ལས་བརྟེན་འགྲུབ་ཚུགས་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར། དེ་ཅིག་ག་ཅི་གསུང་ནི་ཡོད་ག། ལགས་བཀའ་དྲིན་ཆེ་ལགས། ད་ནི་ང་བཅས་ར་ལོ་ངོ་10གི་ནང་འཁོད་ལུ་ག་དེ་སྦེ་འགྲུབ་ནི་ཨིན་ན་ཟེར། ད་ང་བཅས་ཀྱི་ཁ་ཐུག་ལས་ཨིན་པ་ཅིན་དང་པ་ཐད་ཁར་ལྷོདཔ་ད་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཅིག་ག་ཏེ་ལས་ཐོན་ཏེ་འདུག་གོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འོང་སའི་གི་ས་གོ་མ་དངུལ་འོང་སའི་གི་ས་གོ་འདི་གློག་མེ་འཕྲུལ་ཁང་ཨིན་པས་ཟེར་ཞུ་ནི། སྤུ་ན་གཙང་ཆུ་དང་པ་འདི་ཏེ་ད་ལྟོ་ཅིག་ལོ་དུས་ཅི་ཟེར་བ་དེ་ཅིག་སང་ཕོད་ཟེར་བ་དེ་ཅིག་དང་ཡར་ས་བཞག་སྦེ་ར་ལུས་སོ་ཡི་ཟེར་ཞུ་ནི། ཨ་ནི་འདི་ང་བཅས་འཕྲལ་མགྱོགས་ལོ་གཅིག་གི་ནང་འཁོད་ནང་ར་འདི་འགོ་བཙུགས་ཏེ་གི་སྦེ་ཏེ་འདི་ང་བཅས་ར་འགྲུབ་ཚུགསཔ་སྦེ་བཟོ་ནི་གི་ནང་ལུ་དམིགས་གཏད་བསྐྱེད་ནི་ཨིན་ཟེར་ཞུ་ནི། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ར་མཁོ་སློང་ཆུ་གི་ལས་འགུལ་འདི་ཨིན་པས། འདི་ནང་ར་འབད་དེ་འབད་ཅི་རུང་ཐེར་འབུམ་50ལྷགཔ་ཅིག་ཏེ་ད་བཏང་སྟེ་གི་སྦེ་ཏེ་འདི་ཡང་ད་སྒོ་བསྡམས་སྦེ་བཞགཔ་ད་ལུ་དེ་ལས་བརྟེན་ཏེ་གི་སྦེ་དཀའ་ངལ་ཐོན་སོ་ཡི་ཟེར། གསུམ་པ་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་ལྟ་བཤལ་གྱི་ཁ་ཐུག་ལས་ཨིན་པས་ལགས། ལྟ་བཤལ་གྱི་སྲིད་བྱུས་ཀྱི་ཁ་ཐུག་ལས་འབད་དེ་འབད་ཅི་རུང་ང་བཅས་ཁ་ཐུག་ལས་ཐབས་ལམ་བཏོན་ཏེ་གི་སྦེ་དང་པ་ང་བཅས་ར་གི་ཏེ་ཉིནམ་ལྔའི་གི་ནང་འཁོད་ནང་འོངམ་འདྲཝ་ཅིག་འབད་བ་ཅིན་ཌོ་ལར་500ལགས། ཉིནམ་10གི་ནང་འཁོད་ནང་འོངམ་འདྲཝ་ཅིན་750། ཟླཝ་གཅིག་གི་རིང་གི་ལུ་འོངམ་འདྲཝ་ཅིག་འབད་བ་ཅིན་ཏེ་ཌོ་ལར་1000སྦེ་མི་ཚུ་ག་དེ་མང་མང་ཏེ་འོང་ཚུགས་ནི་གི་སྤྲོ་བ་བསྐྱེད་དེ་གི་སྦེ་འོང་པ་བཟོ་ནི་གི་ཅིག་ལགས། དེ་བ་ལྷག་ང་བཅས་ར་གི་ད་ལྟོ་ས་གཏེར་དང་རྡོ་གཏེར་གྱི་ཐད་ལས་ཨིན་མས་ལགས། འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གི་ནོར་བུ་འདི་ཚུ་ས་ནང་ཨེབ་བཞག་སྟེ་གི་སྦེ་རྒྱལ་ཁབ་ནང་ལུ་ནོར་བུ་ག་ཅི་ལོ་འོང་པ་མིན་ནུག་ཟེར་སྐད་རྐྱབ་སྟེ་གི་སྡོད་པའི་གི་ཏེ་དུས་ཚོད་ལུ་ཨིན་པས། འདི་ཚུ་ཁ་ཐུག་ལས་འབད་རུང་ང་བཅས་ཀྱིས་ཐབས་ཤེས་བཏོན་ཏེ་གི་སྦེ་བཟོ་ནི་གི་འཆར་གཞི་འདི་ཚུ་ཨ་རྟག་ར་འབད་བའི་གི་ལཱ་ཅིག་བཟུམ་སྦེ་ཚོརཝ་ཨིན་པས་ཟེར། དམིགས་བསལ་གྱི་ལས་འགུལ་ཅིག་ག་ཅི་ཡོད་ག་ཟེར། ལགས། ད་དམིགས་བསལ་གྱི་ལས་འགུལ་འདི་ད་ཅི་འདི་ད་ཅི་ང་བཅས་ད་ཕར་ཨོསི་ཊྲེ་ལི་ཡ་གི་སྨན་ཁང་འདི་ཡང་ཞུ་མ་ཚར་ལགས། འདི་ག་ཅི་ཨིནམ་ཟེར་བ་ཅིན་ང་བཅས་ར་གི་ད་ལྟོ་རོགས་རྒྱལ་ཁབ་ག་ཏེ་ར་འབད་རུང་རང་གི་རྒྱལ་ཁབ་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་ཕྱིའི་རྒྱལ་ཁབ་ཏི་རུ་ཡོད་སའི་གི་ས་གོ་ནང་ལུ་མ་རྩ་གཞི་བཙུགས་འབད་དགོ་ཟེར། ལགས་སོ། འདི་ནང་ལས་བརྟེན་ཏེ་གི་འོང་པ་འོང་དགོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ང་བཅས་ཞུ་དགོཔ་བཅར་དགོཔ་ལེ་ཤ་ཡོད་དེ་གི་འབད་རུང་དུས་ཚོད་ཀྱི་ཁེ་ཕན་ལྟ་བུ་དང་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མི་ཚུགས་པས། ག་ར་གིས་བཅུད་བསྡུ་ཚུགས་བསྡུ་ཚུགས་ཅིག་སྦེ་གསུང་དགོ་ནི་ཨིན་པས་ཟེར་ལགས། ད་གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་སྐར་མ་4གི་གོ་སྐབས་ལགས། ལགས་སོ་ལགས། ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་བཞི་པའི་གི་དོན་ལུ་ལགས། ཏེ་མི་མང་རྩོད་འགྲན་གྱི་ལས་རིམ་ནང་ཏེ་བྱོན་གནང་མི་ཏེ་ང་བཅས་བཙག་འཐུ་སྤྱི་ཁྱབ་རྫོང་ཁག་བཙག་འཐུ་སྤྱི་ཁྱབ་ལགས་འགོ་དཔོན་གཞོན་དེ་ལས་འབྲུག་མི་ཡོངས་ལགས་རྒྱང་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་དེ་ལས་དངོས་མཐོང་གི་ལས་རིམ་གཟིགས་གནང་མི་ལགས། ལྷག་པར་དུ་མགར་ས་རྫོང་ཁག་ཁ་སྟོད་ལ་ཡ་གི་མི་སེར་ཡོངས་ལུ་ལགས། མི་སེར་དམངས་གཙོ་ཚོགས་པ་དང་ཏེ་ངོ་ཚབ་ལྷག་པར་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་སྲིད་དོན་ཚོགས་པ་ལྔ་ཡོད་ས་ལས་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ལགས། རྒྱལ་ཁབ་དང་མི་སེར་ལྷག་པར་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་མི་སེར་གྱི་རེ་འདོད་སྒྲུབ་ནི་གི་དོན་ལུ་ཏེ་ང་བཅས་གྲ་སྒྲིག་ཡོད་ཟེར་ཞུ་དོ་ལགས། དེ་ཡང་ང་བཅས་གཉིས་ལོ་2018ལས་ཏེ་ང་བཅས་ལོ་ལྔ་གི་རིང་ལུ་ལགས། ཞིབ་འཚོལ་མ་བཏུབ་བཏུབ་སྦེ་འབད། མི་སེར་ཚུ་དང་གཅིག་ཁར་བསྟུན་གྲོས་འབད་དེ་གི་སྦེ་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ཡང་ཏེ་མ་བཏུབ་བཏུབ་ཏེ་མི་སེར་ལུ་ཕན་ཐོགས་ཚུགསཔ་ཙང་ཙ་ར་བཟོ་སྟེ་ཡོད་ཟེར་ཞུ་དོ་ལགས། ད་ང་བཅས་ཁས་བླངས་གསལ་བསྒྲགས་ལགས་བསྡོམས་ཀྱིས་470དེ་ཅིག་ཡོད་ལགས། དེའི་ནང་གསེས་ལས་ལགས་ཏེ་དག་པ་ཅིག་ད་རེས་ནཱ་མི་སེར་ཡོངས་ལུ་ཏེ་ཞུ་བ་ཅིན་ལགས། དང་པ་ར་ང་བཅས་རྒེད་འོག་གི་འཁོར་ལམ་ལགས། དེ་ལས་ང་བཅས་སྤྱི་འོག་སྦོམ་སུ་སྦེ་ཡོད་པའི་གི་འཁོར་ལམ་འདི་ཚུ་ཏེ་ག་ར་ཏེ་རྩི་ནག་བཏང་ནི་གི་ཁས་བླངས་ཡོད་ལགས། དེ་དང་གཅིག་ཁར་ལུ་ཏེ་ཆུ་གི་གཡུར་བ་འདི་ཚུ་ཡང་མ་བཏུབ་བཏུབ་བཟོ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ང་བཅས་ཀྱི་སོ་ནམ་ཞིང་ལམ་ལགས། གཡུས་སྒོ་ནང་ལས་ཕར་གྱི་སོ་ནམ་ཞིང་ལམ་འདི་ཚུ་ཡང་ཏེ་ང་བཅས་ཀྱིས་སི་ཊོན་སོ་ལིང་དང་ཏེ་བེསི་ཀོརསི་རྐྱབ་སྟེ་གི་སྦེ་ཏེ་མི་སེར་ལུ་ཞབས་ཏོག་ཕུལ་ནི་ཨིན་ཟེར་ཞུ་དོ་ལགས། དེ་དང་གཅིག་ཁར་ང་བཅས་ཀྱི་མཁོ་འདོད་དང་འཁྲིལ་ཏེ་གི་སྦེ་ལགས་ང་བཅས་ཀྱིས་འཁོར་ལམ་གསརཔ་བཏོན་དགོ་པའི་ས་གོ་ལེ་ཤ་འདུག་ལགས། ཏེ་འདི་ཚུ་ཡང་ང་བཅས་ཀྱིས་བཏོན་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ང་བཅས་སྲུང་སྐྱོབ་ལས་བརྟེན་ཏེ་གི་སྦེ་ལགས་ང་བཅས་ཀྱིས་ལམ་བཏོན་མ་ཚུགས་མི་འདི་ནང་ལས་ཕར་ལགས་ང་བཅས་ཀྱིས་རོབ་ཝེ་ཟེར་འདི་བཏོན་ནི་གི་ཏེ་ང་བཅས་ཁས་བླངས་ཡོད་ཟེར་ཞུ་དོ་ལགས། ཏེ་ང་ ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས་ང་བཅས་ཀྱི་ཟམ་ཡམ་བཅོས་འབད་དགོཔ་དང་གསརཔ་རྐྱབ་དགོཔ་ལེ་ཤ་འདུག་ལགས། ཏེ་འདི་ཚུ་ཡང་ཏེ་རྐྱབ་ནི་གི་ཁས་བླངས་ཡོད་ལགས། དེ་དང་གཅིག་ཁར་ལུ་ལགས་ང་བཅས་ཀྱི་ཚེ་སྲོག་ཉེན་སྐྱོབ་ཀྱི་མ་དངུལ་འདི་ལགས་ཏེ་ཧེ་མ་ཡང་སྟོང་ཕྲག་15་ལས་སྟོང་ཕྲག་30་ཚུན་ཚོད་མི་སེར་དམངས་གཙོ་ཚོགས་པ་གིས་བཀལ་ཡི་ལགས། ད་ད་ལས་ཕར་འབད་དེ་འབད་ཟེར་ཅི་རུང་མི་སེར་དམངས་གཙོ་ཚོགས་པ་གིས་ཏེ་སྟོང་ཕྲག་30་ལས་ཏེ་1,050་ལུ་ཡར་སེང་འབད་ནི་ལགས། དེ་འབདཝ་ད་ལུ་ལགས་ང་བཅས་ཀྱི་མི་རྩིས་ཀྱི་འཐུས་འདི་ཡང་ལགས་ཏེ་87་སྦེ་ར་སྡོད་འོང་ཟེར་ཞུ་དོ་ལགས། ད་ང་བཅས་ཀྱི་ཁ་འཐོར་སེ་སྡོད་མི་གི་མི་སེར་ཚུ་ལུ་ལགས་ང་བཅས་ཀྱི་དཔལ་འབྱོར་གྱི་གོ་སྐབས་ཏེ་འབྱུང་ཐབས་ལུ་དམིགས་བསལ་གྱིས་ཏེ་ང་བཅས་ཀྱི་དངུལ་འབྲེལ་གྱི་མཐུན་རྐྱེན་ཏེ་བྱིན་ནི་ཨིན་ཟེར་ཞུ་དོ་ལགས། དེ་དང་གཅིག་ཁར་ང་བཅས་ཧེ་ལི་ཀོབ་ཊར་གྱི་ཞབས་ཏོག་ལགས་ཧེ་མ་འབད་བ་ཅིན་ང་བཅས་ཀྱི་གླ་ཆ་50%་ཏེ་མར་ཕབ་སྦེ་ཕུལ་དོ། ད་དུས་ཅི་ལས་ལགས་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས་ང་བཅས་ལ་གུང་གསུམ་ལུ་སྡོད་མི་གི་མི་སེར་ཚུ་གི་དོན་ལུ་ཏེ་ཞབས་ཏོག་60%་ཏེ་མར་ཕབ་སྟེ་ཏེ་ཕུལ་ནི་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ལགས་ང་བཅས་ཀྱི་རྐངམ་གཞི་འདི་ལགས་ཁྱིམ་ས་ལུ་ཏེ་འགྱུར་བཅོས་འབད་བ་ལུ་ལཱ་ཁག་འདུག་ལགས། མི་སེར་འདི་ཚུ་རང་གི་ཁྱིམ་རང་གི་ཁྲམ་ནང་ཡོད་པའི་གི་ས་ཁར་ལུ་ཁྱིམ་རྐྱབ་ད་ལུ་ཏེ་དཀའཝ་སྤྱད་མས་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་རྐངམ་གཞི་འདི་ཁྱིམ་ས་ལུ་ཏེ་འགྱུར་བཅོས་འབདཝ་ད་ལུ་ལགས་ཏེ་ང་བཅས་ཀྱིས་འགྱུར་བཅོས་འབད་མ་དགོ་པའི་ཏེ་ཞབས་ཏོག་ཅིག་ཕུལ་ནི་ཨིན་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཁྱིམ་འགོ་དང་པ་རྐྱབ་མི་ཚུ་ལུ་ལགས་ཏེ་ང་བཅས་ཀྱི་སྐྱིན་འགྲུལ་ལགས་ད་མ་གི་ཆ་ཚད་འདི་འབད་བ་ཅིན་70%་ལས་95་ལུ་ཏེ་ཡར་སེང་འབད། དེ་དང་གཅིག་ཁར་སྐྱིན་འགྲུལ་གྱི་ཚད་འདི་ཡང་ལགས་4%་ལུ་མར་ཕབ་སྟེ་ཡང་ལོག་བཏབ་ནི་གི་དུས་ཚོད་དུས་ཡུན་འདི་ཡང་ཏེ་ལོ་ངོ་30་ཏེ་བྱིན་ནི་ཨིན་ཟེར་ཞུ་དོ་ལགས། དེ་དང་གཅིག་ཁར་ང་བཅས་མི་སེར་སོ་ནམ་པ་ལུ་ཕན་ཐོགས་ཤོས་ལགས་འཕྲུལ་གླང་ཊེག་ཊར་དང་ཏེ་སོ་ནམ་གྱི་འཕྲུལ་ཆས་དེ་ལས་བེ་ལ་གི་བ་འདི་ཚུ་ཉོ་ནི་གི་དོན་ལུ་ཏེ་སྐྱེད་མེད་པའི་སྐྱིན་འགྲུལ་ཕུལ་ནི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཕྱག་དང་པ་ནང་ལས་གསན་ཏེ། ལགས་སོ་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུ་ཆེན་མོ་ལེགས་སོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་ཕྱག་གི་ཁས་བླངས་གསལ་བསྒྲགས་470་ཡོད་ཟེར་སླབ་མས། ཁས་བླངས་གསལ་བསྒྲགས་470་མེན་ཟེར་སྟོང་དང་བརྒྱ་འབུམ་སྦེ་ར་ཡོད་རུང་ཡིད་ཆེས་དགོ་མི་མནོ་ཟེར་ཞུ་ནི་ཨིན་ལགས། ད་ད་ལྟོ་ཕྱག་གི་ལྟ་བ་དང་གཞི་རྩ་འདི་སྔར་ལས་ལྷག་པའི་འབྲུག་ཡུལ་ཟེར་དམངས་གཙོ་ཚོགས་པའི་དམ་བཅའ། དེ་ཁར་སྤྱི་ལོ་2013་ལུ་ཡང་ཕྱག་གི་ཁས་བླངས་གསལ་བསྒྲགས་འདི་དབང་ཚད་ཆེ་བ་ཟེར། Prosperity for all ཟེར། ག་ར་ལུ་ཏེ་བདེ་སྐྱིད་ཀྱི་སྒོ་ལས་བཞག་ནི་ཨིན་ཟེར། དེ་འབདཝ་ད་ལུ་ལྷན་རྒྱས་ཚུ་གིས་གཞུང་སྐྱོང་མི་གི་ནང་དེ་ལུ་མི་ངོམ་རེ་རེ་གི་མིང་ཐོག་ཁ་ལུ Hospitality and Entertainment ཐུགས་སྤྲོ་དང་མགྲོན་སྐྱོང་གི་ཟད་འགྲོ་ས་ཡ་55་འབུམ་550་རེ་ལོ་ལྟར་བཞིན་དུ་ཟད་འགྲོ་ཨ་ནི་སྦེ་བཏང་ད་ནུག་ཟེར་ཞུ་ནི། གཉིས་པ་ཐད་ཁར་ལྷོདཔ་ད་ལུ་མི་སེར་ཉམ་ཆུང་གི་སྒོ་ལུ་བོ་ཅར་གྱི་སྒོ་ལུ་ཁྲལ་5%་བཀལ་ད་ནུག་ཟེར། དེ་ནང་ལས་རྒེད་འོག་ག་ར་རྩི་ནག་བཏང་ནི་ཨིན་ཟེར་སླབ་མས། ད་ལྟོ་ཕར་ནང་སྤྱི་འོག་གི་རྩི་ནག་བཏང་མ་ཚུགས་པར་ལུས་སོ་ནུག་ཟེར། ངན་ལྷད་འདི་རྩ་མེད་བཏང་ནི་ཨིན་ཟེར་ཨིན་པས། གཞུང་སྐྱོང་མི་གི་དུས་ཚོད་ལུ་ངན་ལྷད་ཀྱི་འུ་བརྗོད་འདི་ཏེ་ལེ་ཤ་ར་ཏེ་ལྷན་ཁག་འདི་ཚུ་སོ་དགུ་ཐོན་པའི་གི་གནས་སྟངས་ལུ་ཆགས་ཅི་ཟེར། ན་གཞོན་ཨ་ལུ་འདི་ཚུ་པི་ཨི་ཟེར་སྔོན་འགོག་གི་ཆོས་རྒྱུགས་རྐྱབ་མ་དགོ་པས་ཟེར་མ་དགོ་པས་བཟོ་ནི་ཨིན་ཟེར་ཁས་བླངས་འབདཝ་ཨིན་པས། དྲི་བ། གཞུང་ཐོབ་ཚར་ད་ན་གཞོན་ཚུ་ད་ལྟོ་ཕར་ནང་ཡང་ཆོས་རྒྱུགས་རྐྱབ་སྟེ་ག་ར་སྡོད་ཡོད་ཟེར་ནི། དེ་འབད་ནི་འདི་གིས་ཕྱག་གི་ལྟ་བ་དང་གཞི་རྩ་ཁས་བླངས་གསལ་བསྒྲགས་ལུ་ང་བཅས་འབྲུག་པའི་མི་སེར་ཚུ་གིས་བློ་གཏད་ཚུགས་འོང་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ང་བཅས་རྒྱལ་ཁབ་ཀྱི་གནས་སྟངས་བལྟ་བ་ཅིན་སྔར་ལས་ལྷགཔ་སྦེ་མེད་ལགས། ཅོག་འཐདཔ་གུ་ལྷོད་སོ་ཡི་ལགས། ང་བཅས་ཀྱི་ལྟ་བ་དང་གཞི་རྩ་འདི་སྔར་ལས་ལྷགཔ་མེན་པར་སྔར་ལས་དྲག་པའི་འབྲུག་ཡུལ་ཟེར་ཡོད་ཟེར་ཞུ་དོ་ལགས། སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་གི་དམ་བཅའ་ཟེར་ཞུ་བཞག་སྟེ་ཡོད་ལགས། ད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་ལགས་ཧེ་མ་2008་ལས་ལགས་ང་བཅས་ཀྱི་ལྟ་བ་དང་གཞི་རྩ་འདི་ཏེ་ཁ་གིས་སླབ་སོ་གིས་ཐུབ་འདི་ཨིན་ཟེར་ཞུ་དོ་ལགས། དེ་ང་བཅས་ཀྱི་སེམས་ཁར་བཞག་སྟེ་གིས་སྦེ་ཏེ་2013་ལུ་ལགས་ང་བཅས་ཀྱི་དབང་ཚད་ཆེ་འཕེལ་ཟེར་མི་གི་ད་ང་བཅས་ཀྱི་ལྟ་བ་དང་གཞི་རྩ་འདི་འདི་གུ་ལྷོདཔ་ད་ལུ་གྲུབ་འབྲས་ལེགས་ཤོམ་སྟོན་ཚུགས་ཅི་ལགས། རྒྱལ་ཁབ་ནང་ལུ་རྒྱལ་ཁབ་ནང་གི་དཔལ་འབྱོར་གནས་སྟངས་འདི་འབད་དེ་འབད་ཟེར་ཅི་རུང་ང་བཅས་ཀྱི་ལཱ་གི་ལཱ་འབད་བའི་གི་སྐབས་སུ་འབད་དེ་འབད་ཟེར་ཅི་རུང་གནམ་མེད་ས་མེད་འཇོན་ཐང་ཅན་སྦེ་ར་ཐོན་ཡི་ཟེར་ཞུ་དོ་ལགས། བཀའ་དྲིན་ཆེ། གོ་སྐབས་གཞན་སྦེ་ལུ་ཡང་ཕུལ་གེ། འབྲུག་ཕུན་སུམ་ཚོགས་པའི་ངོ་ཚབ་ད་ཅི་ལས། ལགས། ང་རའི་དྲི་བ་འདི་ལགས་ཞི་གཡོགཔ་གི་ཐད་ཁར་ཨིན་ཟེར་ཞུ་དོ་ལགས། ཏེ་ང་བཅས་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་གནས་སྟངས་ད་སྐྱོ་དྲགས་སྦེ་འགྱོ་དོ་ལགས། ཏེ་ང་བཅས་ཞི་གཡོགཔ་འདི་ཚུ་ཡང་ད་སྦྱང་དོ་ལགས། ལེ་ཤ་ར་ཏེ་ང་བཅས་རའི་ལཱ་ཡ་གི་ཐད་ཁར་ལྷོདཔ་ལཱ་ཡ་དང་མགར་ས་གི་ཐད་ཁར་ལྷོདཔ་ད་ད་ཞི་གཡོགཔ་གནམ་མེད་ས་མེད་ཉུང་དྲགས་གུ་ལྷོད་སོ་ཡི། ཏེ་ནཱ་བུ་གིས་ད་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ཞི་གཡོགཔ་ཉམས་མྱོང་ཡོད་མི་གི་ཞི་གཡོགཔ་འདི་ཚུ་ཏེ་ནཱ་བུ་གིས་དགོངས་ཞུ་འབད་ནི་དང་ཡང་ན་ཕྱི་རྒྱལ་ལུ་འགྱོ་ནི་ལུ་ག་དེ་སྦེ་བཀག་ཐབས་འབད་ཚུགས་པ་འདི་ཚུ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ཞི་གཡོགཔ་སླབ་ད་ལུ་ང་བཅས་ཀྱི་རྒྱལ་ཁབ་འདི་རྒྱལ་ཁབ་ནང་ལུ་ལགས་ཏེ་གཞུང་སླབ་ད་ལུ་ག་ར་ཏེ་ཞི་གཡོགཔ་གི་ ཞི་གཡོགཔ་གི་ཨིན་ཟེར་ཞུ་དོ་ལགས། དེ་འབད་ནི་འདི་གིས་ད་ཞི་གཡོགཔ་འདི་ག་ཅི་དེ་ཁག་ཆེ་ཟེར་ཞུ་དོ་ལགས། ད་ཞི་གཡོགཔ་གི་ནང་ལུ་ལགས་ད་ང་བཅས་ཀྱིས་ད་ཕྱིའི་རྒྱལ་ཁབ་འགྱོ་ནི་ལས་ད་བཀག་ཐབས་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་ཁ་ཐུག་ལས་ད་ཨ་ནི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་གི་དཔལ་འབྱོར་ཡར་སེང་ཡར་དྲག་འགྱོཝ་དང་བསྟུན་ཏེ་གིས་སྦེ་འདི་དང་བསྟུན་པའི་གི་ཏེ་ང་བཅས་ཀྱི་དངུལ་ཕོགས་ཀྱི་ཡར་སེང་འབད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས་ཏེ་ང་བཅས་ཀྱི་ཧོམ་ཊུ་ཨོ་ནར་ཤིབ་ཟེར་མི་གི་ཏེ་ཞབས་ཏོག་ཡང་ཕུལ་དོ་ལགས། ལགས་སོ། འདི་དང་གཅིག་ཁར་ལུ་བཀའ་དྲིན་ཆེ་ལགས། བཀའ་དྲིན། འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་གོ། ལགས། ཐད་ཀར་དུ་དམངས་གཙོ་ཚོགས་པའི་གི་ཁས་བླངས་ནང་ལུ་ཀི་དེབ་ནང་ལུ་ག་ཅི་འདུག་ཟེར་བ་ཅིན་ཁྱིམ་རེ་རེ་ནང་ལས་ཕྱི་ཁར་མ་འགྱོ་མི་ཁྱིམ་གུང་པ་རེ་རེ་ནང་ལས་ན་གཞོན་རེ་རེ་ཨོསི་ཊེ་ལི་ཡ་དང་མི་ཌལ་ཨིསཊ་ཀེ་ན་ཌ་ཚུ་ནང་ལུ་ཤེས་ཡོན་སྦྱང་བ་དང་ལཱ་གི་གོ་སྐབས་ནང་ལུ་འགྱོཝ་ད་ལུ་སྐྱིན་འགྲུལ་ཞུ་ནི་གི་རྒྱབ་སྐྱོར་འབད་ནི་ཨིན་ཟེར། དེ་ལས་འགོ་དང་པ་གི་ཏེ་ཕརསཊ་སེ་མེསི་ཊར་གྱི་ཏེ་འཐུས་འདི་ཚུ་ཡང་ཏེ་སྐྱིན་འགྲུལ་ཞུ་ནི་ལུ་རྒྱབ་སྐྱོར་འབད་ནི་ཨིན་ཟེར་མས་པ་ལགས། ད་ཨ་ནི་ཡི་གུ་བྲིས་ཏེ་ར་འདུག་ལགས། ཨིན་རུང་མི་གིས་ག་ཅི་གོ་བཅུག་ནུག་ཟེར་བ་ཅིན་ད་དེ་སྦེ་ར་རིན་མེད་སྟོངམ་སྦེ་ཨོསི་ཊེ་ལི་ཡ་བཏང་ནི་ཨིན་མས་ཟེར་ཏེ་གོ་བཅུག་ནུག། ཏེ་ཨ་ནི་འདི་ཨིན་འདི་ཏེ་གསལ་ཏེ་གིས་སྦེ་གསུངས་ན་འདི་ལུ་ཕན་པ་ག་དེ་སྦེ་ཡོདཔ་ཨིན་ན། ཏེ་ད་ལྟོ་དངུལ་ཁང་ཚུ་གིས་ཏེ་འདི་ལུ་སྐྱིན་འགྲུལ་ཕུལ་ཏེ་ར་ཡོད། ཏེ་འདི་གིས་ག་ཅི་མ་བཏུབ་ཨིན་ན། འབྲུག་རྒྱལ་གཞུང་དངུལ་དབང་འཛིན་གྱིས་ཏེ་འདི་ལུ་རྒྱབ་སྐྱོར་འབད་དེ་གིས་ར་ཏེ་ཡོད། ཏེ་འདི་ག་དེ་སྦེ་ཨིན་ན་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ང་བཅས་ཁས་བླངས་འདི་འདི་ནང་ལུ་བཙུགས་དགོ་མི་འདི་ལགས་དམིགས་གཏད་སྦོམ་ཡོད་ཟེར་ཞུ་དོ་ལགས། རོགས་ཕྱུགཔོ་འགྱོ་ཚུགས་མི་སྟོབས་ཤུགས་ཡོད་མི་ཚུ་ག་ར་ཕྱི་ཁར་འགྱོ་དོ་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ལུས་མི་ཚུ་མི་སེར་ཉམ་ཆུང་ཚུ་ཨིན་ལགས། མི་སེར་ཉམ་ཆུང་ཚུ་དཀའཝ་སྤྱད་དོ་ཟེར་ཞུ་དོ་ལགས། ད་ང་བཅས་ཀྱི་ཁས་བླངས་ནང་བཙུགས་དགོ་མི་འདི་ལགས་གུང་པ་རེ་ལས་མི་ཨ་ལུ་རེ་རེ་ང་བཅས་ཕྱི་ཁར་བཏང་ནི་ཟེར་འདི་ནང་ལུ་བཀོད་དེ་ཡོད་མི་འདི་ལགས་ང་བཅས་ཀྱིས་ལགས་ཨ་ལུ་འདི་ཚུ་ད་ང་བཅས་ཀྱི་མི་ཉམ་ཆུང་འདི་ཚུ་ལགས་ད་ང་བཅས་ཀྱིས་སྐྱིན་འགྲུལ་ལེན་སྦེ་ཕྱི་ཁར་བཏངམ་ད་ལུ་འདི་ནང་ལུ་བཏང་མ་བཅུག་དགོ་པས་ལགས། བཏང་མ་བཅུག་ནི་གི་མེད་པ་ཅིན་ཏེ་འདི་ཕྱི་ཁར་འགྱོ་ནི་གི་དང་འདོད་ཡོད་དེ་འབད་ཟེར་ཅི་རུང་ཏེ་ཕྱི་ཁར་འགྱོ་མི་ཚུགས་པས་ལགས། ལགས་སོ། དེ་འབད་ནི་འདི་གིས་བཀའ་དྲིན་ཆེ། བཀའ་དྲིན་ཆེ་ལགས། ཨམ་ཅིག་སྦེ་བཞག་གནང་། འདི་ཨིན་ལགས། ལགས་སོ། ནཱ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་བཅུད་བསྡུ་སུ་ཅིག་སྦེ་ལགས། ལགས་སོ་ལགས། ད་ང་བཅས་ལུ་ང་བཅས་རའི་མི་སེར་ལུ་ཏེ་གདམ་ཁ་ཕུལ་མི་གི་ཚོགས་པ་ནང་ལས་ཅིག་དཔལ་འབྱོར་དང་ལྡན་མི་འདི་ཏེ་དམངས་གཙོ་ཚོགས་པ་འདི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་དཔལ་འབྱོར་གྱི་དཀའ་ངལ་ར་ཡོད་ལགས། ད་ལྟོ་ཨ་ནི་འབདཝ་ད་ལུ་དམངས་གཙོ་ཚོགས་པ་ད་འབྱོར་པ་དང་ལྡན་མི་ཅིག་ཨིན་ཟེར་དེ་སྦེ་ཏེ་གསུང་ཡང་གསུངམ་མས། ཨ་ནི་འབདཝ་ད་ལུ་དེ་གི་དཀའ་ངལ་ཅིག་ག་ཅི་སེལ་ཚུགས་ག་ཟེར་ལགས། འཕྲལ་ཕུགས་གཉིས་ལུ་ར་ཕན་ཐོགས་མི་ཅིག་ལགས། འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་གཙོ་རིམ་ནང་ལས་འབད་བ་ཅིན་དང་པ་འདི་ལགས་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་ཟེར་ལགས། འདི་ཐེར་འབུམ་15བཞག་སྟེ་ཡོད་ལགས། ང་བཅས་རྒྱལ་ཁབ་ནང་ལུ་ང་བཅས་ཀྱི་མི་སེར་ནཱ་བུ་ཡོངས་ཀྱིས་ད་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་འབད་བ་ཅིན་ང་བཅས་ཀྱི་ལྷན་རྒྱས་གཞུང་ཚོགས་དང་པ་ཚོགས་པའི་གི་ཉིནམ་འདི་ལས་ར་འདི་གི་ཐེར་འབུམ་15གི་ཏེ་འཆར་གཞི་དང་འཆར་དངུལ་འདི་ཚུ་སྒྲིག་སྟེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་སྐར་མ་2ཀྱི་གོ་སྐབས་ཨིན། དམངས་གཙོ་ཚོགས་པའི་གི་ཁས་བླངས་གྱངས་ཁ་470འབདཝ་ད་ང་བཅས་ར་འདེམས་ཁོངས་47ནང་བགོ་བཤའ་རྐྱབ་པ་ཅིན་10་10་དེ་རེ་ཁྱབ་ནི་ཨིན་པས་ཟེར་ལགས། ད་ཅི་གཅིག་ནི་གཅིག་འདི་ནཱ་གིས་གསུངས་ཏེ་ཁ་སྟོད་ལ་ཡ་གི་འདེམས་ཁོངས་ནང་ལུ་ཕན་པའི་གི་ཁས་བླངས་ཨིན་ཟེར། ད་རུང་གཞན་མི་གསུམ་དེ་ཅིག་ཐད་ཀར་དུ་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར། ལགས་སོ་ལགས། ད་ཅི་ང་བཅས་ཀྱི་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལགས། ང་བཅས་ཀྱི་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཡང་གནམ་མེད་ས་མེད་དཀའཝ་སྤྱད་དོ་ལགས། འདི་ཚུ་གི་དོན་ལུ་ལགས་ང་བཅས་ཀྱི་དཔལ་འབྱོར་ཡར་སེང་འགྱོཝ་ད་ཡར་དྲག་འགྱོཝ་ད་གཅིག་ཁར་ལུ་ལགས་ཏེ་ང་བཅས་ཀྱི་དངུལ་ཕོགས་ཡར་སེང་རྐྱབ་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ལུ་ང་བཅས་ཀྱི་རྒེད་འོག་ལས་མི་ནང་ལུ་ལགས་སོ། ཕྱག་ཞུ་མི། ལགས་སོ། ཨ་ནི་གུ་ར་ཞུ་གེ་ལགས། ས་གནས་གཞུང་གི་མི་སྟོབས་གོང་འཕེལ་བཏང་ནི་ཕྱག་ལཱ་ལེགས་ཤོམ་མཛད་ཚུགས་ནི་གི་དོན་ལུ་དངུལ་ཕོགས་ཡར་སེང་རྐྱབ་ནི་འདི་ཁས་བླངས་འདི་རྒྱལ་ཁབ་ཅིག་གི་ཁས་བླངས་ཨིན་པས་པ་ལགས། དམིགས་བསལ་ནཱ་ཁ་སྟོད་ལ་ཡ་འདེམས་ཁོངས་ལུ་ཕན་པའི་གི་ཁས་བླངས་ཡོད་ག་ལགས། ད་ང་བཅས་ཁ་སྟོད་ལ་ཡ་ལུ་འདེམས་ཁོངས་ནང་ལུ་ཕན་པའི་གི་ཁས་བླངས་ཅིག་ལགས། ང་བཅས་ཀྱི་སྣུམ་འཁོར་ལམ་དང་དེ་གིས་སྦེ་ལགས་ང་བཅས་ཀྱི་ཆུ་ཚན་ལམ་ཚུ་མི་སེར་ཡོངས་ཀྱིས་རྐྱབ་དོ་ཟེར་ཞུ་དོ་ལགས། དེ་འབད་ནི་འདི་གིས་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་ང་བཅས་ཀྱི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཚུ་ང་བཅས་རྒེད་འོག་ལས་མི་ལུ་ཏེ་རྩིས་ཕུལ་ནི་གི་ཏེ་ང་བཅས་ཀྱི་ཁས་བླངས་ནང་ཚུད་དེ་ཡོད་ཟེར་ཞུ་དོ་ལགས། ལགས་སོ། ང་བཅས་ར་མགར་ས་རྫོང་ཁག་འདི་འབྲུག་རྒྱལ་ཁབ་ནང་ལས་དཀའ་ངལ་ལས་བཅད་སོང་པ་ཅིན་དཀའ་ངལ་ཡོད་དོ་བཟུམ་སྦེ་གོ་སྐབས་ལས་བཅད་སོང་པ་ཅིན་གོ་སྐབས་ཡོད་དོ་བཟུམ་སྦེ་དཀའ་ངལ་གྱི་ལོ་རྒྱུས་སླབ་དོ་ད་ལོག་ཅིག་ཁ་ལས་མི་རློབས་ཉུང་ཤོས་འབད་མི་འདི་ཨིན་པས་ཟེར། དམངས་གཙོ་ཚོགས་པའི་གི་ཁས་བླངས་ནང་ལུ་རྒེད་འོག་ཚུ་ནང་ལས་ཕར་སློབ་གྲྭ་ལྟེ་བ་གཞི་བཙུགས་འབད་ནི་གི་ཁས་བླངས་གནངམ་ཨིན་པས་ལགས། ནཱ་གི་འདེམས་ཁོངས་ནང་ལུ་ཡང་སློབ་གྲྭ་ལྟེ་བ་གཅིག་གཉིས་ཅིག་འོས་འབབ་ཡོད་པའི་གི་དབྱེ་ཞིབ་ཅིག་གནང་ཡི་ག་ལགས། ལགས་སོ། བཀའ་དྲིན་ཆེ་ལགས། སློབ་གྲྭ་ལྟེ་བ་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་རྒེད་འོག་རེ་ནང་རེ་རེ་སྦེ་ར་བཀོད་དེ་ཡོད་ལགས། འདི་ང་བཅས་ཁ་ཐུག་ལ་ཡ་བཟུམ་ཅིག་འབད་བ་ཅིན་རྒེད་འོག་ཡང་གཉིས་རེ་ཨིན། ཨིན་ཤ་རྒེད་འོག་གཉིས་ཆ་ནང་ར་ཏེ་འོས་འབབ་ཡོད་ཟེར་ཞུ་དོ་ལགས། ལ་ཡ་རྒེད་འོག་ནང་ཡང་འོས་འབབ་ཡོད་ག་ལགས། ཡོད་ལགས། སློབ་ཕྲུག་གི་གྱངས་ཁ་གི་བདག་འཛིན་ག་ལགས། ད་འདི་ནང་ལུ་ང་བཅས་ཀྱི་ལ་ཡ་སློབ་གྲྭ་འདི་ལགས་ང་བཅས་ལ་གུང་སེང་གི་མི་སེར་ཚུ་གི་དོན་ལུ་ཨིན་ཟེར་ཞུ་དོ་ལགས། ང་བཅས་ལ་གུང་སེང་གི་མི་སེར་ཚུ་ལུ་རྒྱབ་སྐྱོར་འབད་དགོ་པ་ཅིན་སློབ་གྲྭ་ལྟེ་བ་འདི་ཤེས་རིག་དང་སྨན་ཁང་འདི་ཁོང་བཞུགས་ས་ར་བཅའ་ཕུལ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་གོ་སྐབས་ཡང་དེམ་ཅིག་སྦེ་ཚང་མི། ད་གོ་རིམ་ལྔ་པའི་ནང་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་4གི་གོ་སྐབས་ལགས། ད་རེས་ཞབས་དྲུང་འགོ་ཐོག་བྱོན་ས་གི་ས་གོ་མགར་ས་རྫོང་ཁག་ནང་ལས་རྒྱང་མཐོང་གཟིགས་བཞུགས་མི་གི་བསོད་ནམས་ཅན་གྱི་གོངམ་དང་འབྲུག་མི་ཡོངས། ཕྱི་རྒྱལ་ཁབ་བཞུགས་མི་གི་ཆ་རོགས་དང་ང་བཅས་ར་ནཱ་བྱོན་མི་གི་སྐུ་མགྲོན་དང་འབྲུག་མི་ཡོངས་ལུ་དང་འདེམས་ཁོངས་ཀྱི་མི་སེར་ག་ར་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ཀོ་བིཌ་ཀྱི་དུས་ཚོད་ནང་ལུ་ང་བཅས་ར་འཛམ་གླིང་ནང་ལུ་མི་ས་ཡ་7དེ་ཅིག་ཤི་རྐྱེན་བྱུང་ཡི་ལགས། ད་རེས་ང་བཅས་ར་ནཱ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཟའ་ཚང་དང་ཕམ་དང་བུ་གཞི་གདོང་སྐོར་རྐྱབ་ནི་ཡོད། ང་བཅས་ར་འབྲུག་རྒྱལ་ཁབ་ནང་ཡང་དཔལ་འབྱོར་གྱི་གནས་ཚུལ་ཚུ་འཛམ་གླིང་ནང་ལུ་ཡམས་འགྱོ་རུང་ར་འབྲུག་རྒྱལ་ཁབ་ནང་ལུ་བརྒྱ་ཆ་མའི་ནཱས་10ནང་འགྱོ་སྟེ་གི་སྦེ་ད་རེས་ཡར་སེང་འགྱོ་སྟེ་གི་སྦེ་བརྒྱ་ཆ་5.2གུ་ཡར་སེང་འགྱོ་མི་འདི་དང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་རྗེ། སྐྱབས་རྗེ་རིན་པོ་ཆེ་དང་ཆོས་སྡེ་ཁག་གི་ཐུགས་སྨོན། གཞུང་གསུམ་པ་གི་ཌོག་ཊར་བློ་གྲོས་ཀྱིས་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་འཛམ་གླིང་ནང་ལུ་དཔེ་སྟོན་བཏུབ་པའི་ཕྱག་ཞུ་བ་ལས་བརྟེན་ཏེ་གི་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ལས་དང་རྒྱུ་འབྲས་རྩ་ལས་ར་བསླུ་བ་མི་སྲིད། དེ་ལས་ཕར་འཕྲོ་མཐུད་དེ་ཕྱག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ཞུ་བ་ཅིན་གདམ་ཁ་རང་གི་རྒྱལ་ཁབ། རྒྱལ་ཁ་རང་གི་མི་སེར་ཟེར། ཁྲལ་དང་ཕུ་ལུ་རྒྱལ་ཁབ་འདི་གདོང་ཁར་བཙུགས་ཏེ་གི་སྦེ་རྩིས་ཞུ་བརྩམ་རུང་ཁྲིམས་བརྩམ་རུང་ཕྱག་ལཱ་ག་ཅི་ར་མཛད་རུང་རྒྱལ་ཁབ་འདི་གདོང་ཁར་བཙུགས་པ་ཅིན་མ་འོངས་པ་ནང་དང་ཞི་བདེ་དང་དགའ་སྐྱིད་དཔལ་འབྱོར་གྱི་གོང་འཕེལ་འདི་མི་སེར་ལུ་ཐོབ་ཟེར་བའི་གི་ཏེ་བརྡ་མཚོན་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཕར་རྒྱལ་ཁབ་ཡུན་བརྟན་གྱི་ཆུམ་འདི་ང་བཅས་ར་རྒྱལ་བློན་འབངས་གསུམ་མཉམ་རུབ་ཀྱི་ཐོག་ལས་བཟོ་གེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ནཱ་ལུ་བཅའ་མར་གཏོགས་པར་བྱོན་མི་གི་ན་གཞོན་གསུམ་དང་ང་བཅས་ར་ག་ར་ལུ་ཡང་ཏེ་བྱོན་པ་ལེགས་སོ་ཡོད། སེམས་དགའ་ཡི་ཟེར་ཞུ་ནི་དང་གཅིག་ཁར་ལུ་ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་ཟེར་རུང་འཆར་གཞི་13པ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། འཆར་གཞི་13པ་འདི་རྒེད་འོག་205དང་རྫོང་ཁག་20གི་མི་སེར་དང་གྲོས་བསྟུན་འབད། མ་དངུལ་ཡང་ང་བཅས་ར་གིས་འཚོལ། བརྩམ་ཡང་ང་བཅས་ར་བརྩམ། ལག་ལེན་ཡང་ང་བཅས་ར་འཐབ་པ་ཅིན་འབྲུག་མི་ཡོངས་ལུ་ཕན་ཐོགས། མགོ་འཐབ་པ་མགོ་འཁྱུ་བ་གདོང་འཐབ་སྦེ་ཏེ་འདི་མི་སེར་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་དང་གཅིག་ཁར་ལུ་མ་དངུལ་བཟུམ་ཅིག་འབད་བ་ཅིན་ད་ལྟོ་གཞུང་སྐྱོང་མི་གི་གནས་ཡུན་ནང་ལུ་འཚོལ་མི་འདི་ཞུ་བ་ཅིན་ཏེ་ཐེར་འབུམ་500དེ་ཅིག་ཏེ་འཚོལ་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཨ་ནི་འདི་ག་དེ་སྦེ་སྒྲུབ་ནི་སྨོ་ཟེར་བ་ཅིན་ང་བཅས་ཀྱིས་དང་པ་དཔལ་འབྱོར་ཅན་གྱི་རྒྱལ་ཁབ་བཟོ་ནི། གཉིས་པ་མི་སྡེ་གི་གོང་འཕེལ་བཏང་ནི། གསུམ་ཉེན་སྲུང་དང་ལྡན་པའི་གི་ཡར་དྲག་ཅན་གྱི་རྒྱལ་ཁབ་བཟོ་ནི། བཞི་པ་ཟེརཝ་ད་གཞུང་སྐྱོང་ལས་དོན་ག་དེ་དྲག་དྲག་ཡར་དྲག་བཏང་སྟེ་གི་མི་སེར་ལུ་ཞབས་ཏོག་དུས་ཚོད་ཁར་ཞུ་ནི་ཨིན་ཟེར་ཞུ་ནི་སྦེ་ཨིན། དེ་ཚུ་ཞུ་དགོ་པ་ཅིན་འདི་ནང་ལུ་ལས་འགུལ་དང་ལཱ་ལེ་ཤ་དགོ་པས། ཏེ་ཁས་བླངས་འདི་རྒྱ་ཆེཝ་ཡོད་ནི་དེ་གིས་སྦེ་ཏེ་ཞུ་རུང་རྒྱ་ཆེ་ཏོག་ཙམ་ཡོད། ང་དག་པ་ཅིག་ནཱ་ཞུ་བ་ཅིན་དང་པ་འདི་ར་ང་བཅས་ཀྱི་ནུས་ཤུགས་ཀྱི་ཉེན་སྲུང་དང་ཕྱིར་ཚོང་འདི་ཡར་རྒྱས་བཏང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གློག་མེ་གི་ལས་འགུལ་ལེ་ཤ་ཡོད་པའི་གི་ནང་ལས་མེ་ག་ཝཊ་3000དེ་ཅིག་དང་ཉིན་དྲོད་ལས་བརྟེན་ཏེ་གི་སྦེ་མེ་ག་ཝཊ་500དེ་ཅིག་བཟོ་ནི་ཨིན་པའི་གི་ཁར་ལུ་རྫོང་ཁག་རེ་རེ་ནང་ལུ་མི་ནི་ཧའི་ཌྲོ་རེ་རེ་རྐྱབ་སྟེ་གི་སྦེ་གུང་པ་རེ་རེ་བཞིན་དུ་གི་ཏེ་འཚོ་བའི་གི་གནས་སྟངས་དང་འོང་འབབ་འདི་ཡར་སེང་འབད་ནི་ཨིན་ཟེར་ཞུ་ནི་ཨིན། ལྟ་བཤལ་ཡར་དྲག་བཏང་སྟེ་གི་སྦེ་ང་བཅས་ར་དེ་ལས་ཕར་ལྟ་བཤལ་ནང་ཕྱག་ལཱ་གནང་མི་གི་དེད་གཡོགཔ་ལམ་སྟོན་པ་ཟ་ཁང་ནང་ཕྱག་ལཱ་གནང་མི་ཚུ་ལུ་རིག་རྩལ་སྦྱོང་བརྡར་དང་ང་བཅས་ར་ཚོང་ལམ་འདི་ཚུ་འཚོལ་ཏེ་གི་སྦེ་འབྲུག་མི་ཡོངས་ལུ་ཁེ་ཕན་ཅན་བཟོ་ནི་དང་སྒོ་ར་སྒོ་ཧེ་མ་ང་བཅས་ར་རྒྱལ་སྤྱི་གི་ཏེ་སྒོ་ར་འབད་བ་ཅིན་སྤ་རོ་དང་ཏེ་ཕུན་ཚོགས་གླིང་རྐྱངམ་ཅིག་ར་ཨིན། ད་ལྟོ་ང་བཅས་ར་རྒྱལ་སྤྱི་གི་སྒོ་ཏེ་བཞི་དེ་ཅིག་ཕྱེ་སྟེ་ཡོད། དེ་གིས་སྦེ་ཏེ་ང་བཅས་ར་འབྲུག་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གསུམ་པ་འདི་སྒེར་སྡེ་ཡར་རྒྱས་བཏང་ནི་གི་ཨིན། འབྲུག་ཚོང་དང་བཟོ་གྲྭ་གི་སྡེ་ཚན་གྱི་ཏེ་ཁྲིམས་ཅིག་བཟོ་སྟེ་གི་སྦེ་སྒེར་སྡེ་གི་ཐོབ་དབང་དང་མ་རྩ་གཞི་བཙུགས་ལུ་གནམ་མེད་ས་མེད་ཆ་རོགས་འབད་དེ་གི་སྦེ་ཕྱིར་ཚོང་འདི་ག་དེ་དྲག་དྲག་བཏང་སྟེ་གི་སྦེ་ཕྱིར་ཚོང་དང་སོ་ནམ་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ཐོགས་ལཱ་གཡོག་གི་གོ་སྐབས་བཟོ་ཚུགས་པའི་གི་ལས་འགུལ་ཡོད་པ་ཅིན་འདི་ཚུ་ཏེ་དངུལ་གྱི་ནང་ལས་ཏེ་དངུལ་ཁང་ནང་ལས་སྐྱེད་འདི་ཚུ་མར་ཕབ་སྟེ་གི་སྦེ་གནང་ནི་ཨིན་པའི་གི་ཁར་ལུ་ཞབས་ཏོག་འདི་གཞུང་སྐྱོང་ལས་དོན་ག་དེ་སྦེ་ལྕོགས་ནི་ཨིན་ཟེར་བ་ཅིན་འབྲུག་ཨང་གནས་ཅན་གྱི་བཅའ་ཁྲིམས་འདི་ཆ་འཇོག་གྲུབ་སྟེ་གི་སྦེ་ཡར་སོ་ཡི། ད་ཨ་ནི་ལག་ལེན་འཐབ་སྟེ་གི་སྦེ་ཐེར་འབུམ་3.5ནང་བཏང་སྟེ་ཡོད། ད་ཨ་ནི་གིས་སྦེ་ཞབས་ཏོག་ལེགས་ཤོམ་སྦེ་ར་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ། དྲི་བ་ཧེ་མ་ར་ནཱ་འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ། ད་ང་ར་གི་དྲི་བ་འདི་འབད་བ་ཅིན་ལགས། ཏེ་ ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་འཐུས་མི་གིས་ཏེ་རུང་འདས་པའི་གི་ལོ་ལྔ་གི་ནང་ལུ་ཡང་ཏེ་ང་བཅས་ཀྱིས་མགར་ས་ཁ་ཐུག་ལ་ཡ་གི་ཏེ་འདེམས་ངོ་སྦེ་དེ་སྦེ་ཕྱག་ཞུ་སྟེ་ཏེ་ལོ་ངོ་ལྔ་གི་ནང་ཏེ་འཆར་གཞི་འདི་ཚུ་ལེ་ཤ་གྲུབ་ནུག། དེ་གི་ནང་དེ་ཉིད་ལས་ཏེ་ང་ར་གི་ད་ལྟོ་གི་དོགས་པ་དོགས་སེལ་ཅིག་ལགས། ཏེ་ནཱ་བུ་ལུ་ཐད་ཀར་དུ་ཞུ་དགོ་པས། ཏེ་ག་དེམ་ཅིག་སྦེ་ཏེ་ནཱ་བུ་གིས་ཏེ་ད་ནཱ་ལས་ཕར་ད་འཆར་གཞི་བརྩམ་འཆར་གཞི་ལེ་ཤ་ར་འདུག། འཆར་གཞི་13པའི་ནང་གི་ཏེ་འཆར་གཞི་འདི་ཚུ་ཡང་ཏེ་འཕྲོ་མཐུད་འབད་ནི་གི་དེ་སྦེ་ལོ་རྒྱུས་གསུངམ་ཨིན་པས། ཏེ་འདི་དང་གཅིག་ཁར་སྦེ་ནཱ་བུ་གིས་ཁས་བླངས་གསལ་བསྒྲགས་ནང་ལུ་ཏེ་ལེ་ཤ་ཡོད་པའི་ནང་ལས་ཏེ་ར་ང་བཅས་ད་ང་བཅས་མགར་ས་རྫོང་ཁག་ནང་བཟུམ་ཅིག་འབད་བ་ཅིན་ནཱ་གི་ཁས་བླངས་གསལ་བསྒྲགས་ཏེ་མ་འདྲཝ་ཅིག་ག་ཅི་ཡོད་ག་འདི་འདྲ་མཉམ་དང་དྲང་བདེན་ཏེ་ཉེ་རིང་མ་ཕྱེ་བར་རྒེད་འོག་གཉིས་ལ་ཡ་དང་ཁ་གཏད་དང་ཏེ་ལ་ཡ་ཉེ་རིང་མ་ཕྱེ་བ་གི་ཏེ་ཉེ་རིང་མ་ཕྱེ་བ་གི་ཏེ་ཨ་ནི་ཁས་བླངས་ཅིག་ག་ཅི་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། མིག་ཏོ་གཡས་གཡོན་གཉིས་ལུ་དབྱེ་བ་རྩ་ལས་ར་མེད། འབྲུག་མཉམ་རུབ་ཚོགས་པའི་ཧོངས་ལས་ཞི་བདེ་འབག་འོང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཁ་ཐུག་དང་ལ་ཡ་གི་འདེམས་ཁོངས་ནང་ལུ་མགར་ས་རྫོང་ཁག་ནང་ལུ་ད་ཅི་ཞུ་ཡི། རྫོང་ཁག་རེ་རེ་ནང་ལུ་གློག་མེ་གི་ལས་འགུལ་ཆུང་བ་རེ་རེ་ཡོད་ཟེར། ལ་ཡ་སྟག་ཚང་མ་ཁ་གཅིག་དང་མགར་ས་རི་མི་གི་གནས་གཞི་ལས་མར་འོང་མི་གི་ཆུ་འདི་ནང་ལུ་གཅིག་ཡོད་ཟེར་ཞུ་ནི་སྦེ། གཉིས་པ་འདི་མགར་ས་ལས་ད་ང་བཅས་ར་སྤུ་ན་ཁ་གི་ལམ་འདི་ད་ལྟོ་ཚུན་ཚོད་རྫོང་ཁག་གི་ལམ་སྦེ་སྡོད་ནུག། སེ་ཀེན་ཌ་རི་ནེ་ཤ་ནཱལ་ཧའི་ཝེ་ནང་ལུ་གནམ་ལོ་2021ལས་འདི་ཡར་རྒྱས་བཏང་སྟེ་གི་སྦེ་ལཱ་ཚུ་འཕྲོ་མཐུད་དེ་འབད་ནི་གི་འཆར་གཞི་ནང་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཉིས་སྦེ་བཞག་དགོ་ནི་མས་ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་འདི་མེད་ཐབས་མེདཔ་ཅིག་ཨིན་པས། ད་ཨིན་དེ་ག་ར་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ཏེ་ད་གཞུང་དབང་ཚོང་ལས་ཁང་འདི་ལས་བརྟེན་ཏེ་གི་སྦེ་འདུག་ཟེར། ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་གཞུང་དབང་ཚོང་ལས་ཁང་38། དེའི་ནང་ལས་ང་བཅས་ར་གི་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་ཏེ་གཞུང་དབང་ཚོང་ལས་ཁང་16དེ་བཟུམ་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཁལ་གཅིག་གཉིས་འདུག་ཟེར། ད་ཨིན་དེ་ག་འབད་རུང་ད་ལྟོ་གཞུང་གི་ཁ་ཐུག་ལས་ཏེ་ད་གཞུང་དབང་ཚོང་ལས་ཁང་མང་ཤོས་ར་ཏེ་སྒོ་བསྡམ་ནི་འགོ་བཙུགས་ད་ཡི་ཟེར་ཞུ་ནི་ཨིན་ལགས། ད་འདི་བཙུགས་མི་འདི་གནད་དོན་ག་ཅི་གི་དོན་ལས་ཨིན་ན། ཡང་ན་ང་བཅས་ར་གི་དངུལ་རྩིས་ལྷན་ཁག་གི་ཏེ་ད་གཞུང་དབང་ཚོང་ལས་ཁང་གི་སྙན་ཞུ་སྤྱི་ལོ་2021དང་འཁྲིལ་ཏེ་གི་འབདཝ་ད་ལུ་ས་ཡ་445དེམ་ཅིག་བྱུང་གི་འདུག་ཟེར། ཡང་ན་དེ་སྦེ་གཞུང་གི་ཁ་ཐུག་ལས་ཁོང་གི་སྲིད་ཚོགས་ཀྱི་ཁོང་ར་གི་ལཱ་གི་གོ་སྐབས་བཟུམ་ཅིག་སྦེ་བཟོ་བ་ལས་བརྟེན་ཏེ་གི་སྦེ་འདི་ཤེས་རྟོགས་བྱུང་སྟེ་གི་སྦེ་སྒོ་བསྡམ་ཨིན་ན། ཡང་ན་གཞུང་གི་ཁོངས་ནས་འདི་གི་འདི་བཞག་བཞགཔ་ཨིན་ན། ཨ་ནི་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་དྲི་བ་འདི་དམངས་གཙོ་ཚོགས་པ་གི་ངོ་ཚབ་ལུ་ཕུལ་བ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས། ཨིན་རུང་ར་ཏེ་རང་གི་སྐྱེཝ་འདི་རྡོ་ར་ཨིན་རུང་སྨོ་ཟེར་ང་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་གེ། གཞུང་དབང་ཚོང་ལས་ཁང་འདི་ལེགས་བསྒྱུར་ནང་ལུ་ཏེ་ལེགས་བསྒྱུར་འབད་དོ་ཟེར་ཞུ་ནི་སྦེ་ཨིན་ལགས། ལེགས་བསྒྱུར་འབད་དགོ་མི་འདི་དང་པ་ང་བཅས་ར་སྒེར་སྡེ་གོང་འཕེལ་བཏང་ནི། གཉིས་པ་འདི་ང་བཅས་ར་མ་རྩ་ཆུད་ཟོས་མ་འགྱོ་ནི། གསུམ་ན་གཞོན་ཚུ་ལུ་གོ་སྐབས་བྱིན་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་SOEs གཞུང་དབང་ཚོང་ལས་ལས་སྡེ་ཁག་13འདུག་ཟེར་ཞུ་ནི་སྦེ་ཨིན་ལགས། དངུལ་རྩིས་ལྷན་ཁག་གི་འོག་ལས། 12འདི་ཏེ་གཞུང་གཉིས་པ་གི་སྐབས་དམངས་གཙོ་ཚོགས་པའི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་སྦེ་ཨིན་ལགས། འདི་ཡང་ག་ཅི་ག་དེ་སྦེ་འབད་ནུག་ཟེར་བ་ཅིན་བརྒྱད་འདི་མི་སེར་གྱི་ཞབས་ཏོག་གི་ཏེ་རེ་བ་འབྲེལ་བ་ཡོདཔ། བཞི་འདི་ང་བཅས་ར་ཚོང་དང་འབྲེལ་བ་ཡོདཔ་སྦེ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་སྐབས་བཙུགས་རུང་མ་བཙུགས་རུང་CSI བེངཀ་འདི་བཙུགས་ཡི། འདི་མི་སེར་ལུ་ཀོ་བིཌ་ཀྱི་དུས་ནང་ལུ་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི། ང་བཅས་ར་རྫོང་ཁག་ཁལ་གཅིག་གི་མི་སེར་ལུ་སྐྱེད་བརྒྱ་ཆ་ལས་བཞི་མ་ཕོགཔ་སྦེ་འཛམ་གླིང་ནང་ར་འབྲུག་རྒྱལ་ཁབ་ནང་ར་རྒྱལ་རབས་དང་ལྡན་པའི་གི་ཏེ་དངུལ་གྱི་སྐྱེད་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་དྲི་བ་འདི་དུས་ཚོད་ཐོབ་པ་ཅིན་ང་ད་མར་ལོག་ཕུལ་གེ། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་གིས་མང་ཁ་ལུ་ཞུ་དོ་བཟུམ་སྦེ་ལགས། ནཱ་གིས་ད་GDP ལགས་ང་བཅས་ཀྱི་ཏེ་ཡར་དྲག་བཏང་མི་གི་ལོ་རྒྱུས་སྦེ་གསུངས་ཏེ་ལགས། ད་ནཱ་གིས་ལགས་ད་ཧེ་མ་མཉམ་རུབ་ཚོགས་པ་གིས་ད་ཚོགས་ཁང་ནང་ལུ་ག་ཅི་ཅིག་གསུངས་ཏེ་སླབ་པ་ཅིན་འདི་ཕྱི་བཙོང་ནི་གི་ང་བཅས་འབྲུག་རྒྱལ་ཁབ་ནང་ལས་ཕྱི་བཙོང་འབད་ནི་གི་ག་ནི་ཡང་མིན་ནུག། ད་ནངས་པ་རྡོ་ཅིག་ཕྱི་བཙོང་འབད་ནི་མ་གཞི་གཞན་ག་ནི་ཡང་མིན་ནུག་ཟེར་ཨིན་མས་ལགས། དེ་སྦེ་འབདཝ་ད་ལུ་ལགས་ང་བཅས་ཀྱི་ནང་ལུ་ལགས་ནཱ་ད་གཞུང་སྐུ་མཉེལ་བའི་སྐབས་སུ་ལུ་ལགས་ད་འདི་ཕྱི་རྒྱལ་ཁབ་ལུ་ཕྱི་བཙོང་འབད་ནི་གི་འདི་ཡར་སེང་ག་དེ་སྦེ་འབད་ག། འདི་གིས་ང་བཅས་ཀྱི་དཔལ་འབྱོར་ལྷན་ཐབས་ལུ་ད་ང་བཅས་GDP ལུ་ད་ག་དེ་སྦེ་ཕན་ཐོགས་ཚུགས་ཅི་ག། འདི་གི་སྐོར་ལས་ཁ་གསལ་ཅིག་གསུང་གནང་ཟེར་ཞུ་ནི། ལགས། ཐད་ཀར་དུ་གསུང་དགོ་པས་ལགས། ངོ་ཚབ་ཅིག་ལུས་ཅི་ལགས། ད་བཀའ་དྲིན་ཆེ། ཐད་ཀར་དུ་ཕྱི་ཚོང་གི་ནང་ལུ་མདོར་བསྡུས་སུ་ཙམ་སྦེ་གསུམ་ཞུ་བ་ཅིན་ཧེ་མ་ལོ་ངོ་10དེ་ཅིག་གི་བར་ན་ར་ང་བཅས་ཀྱི་ནང་ལས་རྒྱ་གར་གཞུང་ལུ་ཕྱི་ཚོང་འབད་ཚུགས་རུང་མ་ཚུགས་རུང་ང་བཅས་ར་དངུལ་ཐོག་ནང་གི་འབད་བ་ཅིན་ཏེ་ང་བཅས་ར་ཉ་ཁ་ཆུ་འདི་རྐྱངམ་ཅིག་ར་ཨིན་མས། ང་བཅས་ཀྱི་ནང་ལུ་གནས་ཡུལ་ནང་ལུ་ ང་བཅས་ར་གི་ཚོད་བསྲེ་གི་རིགས་དང་ཀཊ་བམ་དང་ཨེ་པཱལ་ང་བཅས་ར་ཀི་བ་འདི་ཚུ་བཅུ་སོགས་བཙོང་ཚུགསཔ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་གློག་སྨན་གྱི་འདི་ཚུ་ཡང་ཕྱིར་ཚོང་འབད་ནི་གི་རྒྱ་གཞུང་དང་གཅིག་ཁར་མི་ཚད་ཏེ་བང་ལ་དེཤ་ལུ་ཡང་ཚོང་འབྲེལ་འཐབ་ཚུགསཔ་སྦེ་བཟོ་ཡི་གི་ཁར་ལུ་ཧེ་མ་བདག་མེད་ནང་སྦེ་བཙོག་པོ་བཟུམ་ལུས་མི་འདི་གསར་གཏེར་དང་རྡོ་གཏེར་འདི་རོགས་ངན་ལྷད་བཀག་སྡོམ་གྱི་གྲོས་འབུལ་ཚོགས་ཁང་ནང་ཕུལ་ཡི་སྦེ། འདི་མི་མང་གི་གོང་ཚད་རིན་བསྡུར་གསལ་བསྒྲགས་འབད་བའི་སྒང་ལས་ཨ་ནི་འདི་ནང་ལས་ར་ས་ཡ་65བཟོ་ཚུགས་ཅི་ཟེར་ཞུ་ནི། ལགས་སོ། ཕོ་བྲང་རྟེན་འབྲེལ་ད་རིས་ཇི་ཌི་པི་གི་ཞུ་བ་ཅིན་ དུམ་གྲ་ཅིག་དུམ་གྲ་ཅིག་ནཱ་ལས། ལགས་སོ། ལགས་སོ། ལགས་སོ་ལགས། ཏེ་ང་བཅས་ར་དམངས་གཙོ་གི་རིང་ལུགས་ནང་ལུ་ཨིནམ་གི་ཨིནམ་འབད་དེ་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་ཕྱག་ལཱ་མཛད་ཞིནམ་ལས་མི་སེར་གྱི་བློ་གཏད་དང་ཡིད་ཆེས་འདི་འདྲོངས་དགོ་པས་ལགས། ཏེ་ནཱ་གིས་ལོ་ངོ་ལྔ་གི་རིང་ལུ་མི་སེར་གྱི་བློ་གཏད་དང་ཡིད་ཆེས་འདྲོངས་ཚུགས་པའི་གི་ཏེ་ཕྱག་ལཱ་ཅིག་ག་ཅི་མཛད་ཡི་ག་ཨ་ནེམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། ཅིག་གསུངས་པ་ཅིན་འཐུས་པས་ལགས། དུས་ཚོད་རྫོགས་དོ་ལགས། ལགས་སོ། ད་རྒྱལ་ཁབ་ནང་ལུ་གཞི་བཞག་བཏུབ་པའི་གི་རྐང་རྗེས་བཞག་བཏུབ་པའི་གི་འདི་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་བཙུགས་ཞིནམ་ལས་ཁྱོད་དང་ང་ཟེར་མི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཞི་བདེ་དང་བདེ་སྐྱིད་འདི་འབྲུག་མཉམ་རུབ་ཚོགས་པ་གིས་གཞི་བཙུགས་འབད་ཚུགས་ཅི། དེ་ལས་ཕར་འཕྲོ་མཐུད་དེ་གི་ར་ཕྱག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་ང་ར་དང་གཅིག་ཁར་སྐར་མ་གཉིས་ཀྱི་དུས་ཚོད་འདི་ཨིན་ལགས། སྐར་མ་གཉིས་ནང་ལུ་དྲི་བ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ལོ་ལྔ་འཆར་གཞི་13པ་དང་འབྲུག་མཉམ་རུབ་ཚོགས་པའི་གི་ཁས་བླངས་གཉིས་ཀྱི་བར་ན་ལུ་ཁྱད་པར་ཅིག་ག་ཅི་ཡོད་ག་ཟེར་མི་ཅིག་ཞུ་ནི་ཨིན་ལགས། དང་པ། བཀའ་དྲིན་ཆེ་ལགས། རྣོ་རྣོ་གི་ཤིང་གུ་ལུ་ས་སམ་གྱི་བྱ་ཨིན་མས་ཟེར་ཞུ་ནི་སྦེ་ཨིན་ལགས། འཆར་གཞི་འདི་བརྩམ་ཡང་ང་བཅས་ར་བརྩམ། ང་བཅས་ར་རྒྱ་གཞུང་དང་ཡུ་རོ་པིན་གྱི་རྒྱལ་ཁབ་ནང་ལས་ཕར་ཏི་རུ་འཚོལ་བར་མི་རྗེ་བློན་ཆེན་ཌོག་ཊར་བློ་གྲོས་ཁོ་ར་ཡབ་གཤགས་ཏེ་འབད་དེ་འབད་ཟེར་ཞུ་རུང་ར་ཁོ་མར་སྡོད་དེ་གི་སྦེ་ཏི་རུ་འཚོལ་མི་འདི་ད་འཆར་གཞི་13མི་སེར་རྒེད་འོག་205དང་རྫོང་ཁག་20གི་མི་སེར་དང་ཞི་གཡོགཔ་23གིས་བརྩམས་མི་གི་འཆར་གཞི་འདི་དང་འབྲུག་མཉམ་རུབ་ཚོགས་པ་གི་ཁས་བླངས་ཟེར་ར་སོ་སོ་སྦེ་དབྱེ་བ་རྩ་ལས་ར་མེད། གཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བླ་མས་གསུངས་མི་འདི་དང་ཆོས་ནང་ལས་ཐོན་མི་འདི་ཅོག་ར་འཐད་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། སྲིད་ཚོགས་གཅིག་གིས་གཞུང་སྐྱོང་ནི་གི་གོ་སྐབས་ཐོབ་དོ་ད་ལུ་ལོ་ལྔ་འཆར་གཞི་བརྩམས་མི་འདི་དང་ལོག་སྟེ་སྲིད་ཚོགས་ནང་ལུ་བཅའ་མར་གཏོགས་མི་གཉིས་སྲིད་ཚོགས་དང་གཞུང་གཉིས་གཅིག་ཁར་སྦེ་མི་འགྱོ་ག་ཟེར་ལགས། ཁས་བླངས་འདི་གཅིག་ཨིན་པ་ཅིན། འཆར་གཞི་དང་ཁས་བླངས་འདི་གཅིག་ཨིན་པ་ཅིན། མ་གཞི་ནཱ་གིས་གསུངས་མི་འདི་ཐུགས་བདེན། མི་སེར་སེམས་ལྷོད་དེ་ཡོད་པ་ཅིན་སོ་སོ་སྦེ་བཟོ་དགོ་པས། དེ་འབདཝ་ད་འོས་འབབ་ཡོད་སྒྲུབ་ཚུགསཔ་ཨིན་པ་ཅིན་འཆར་གཞི་13འདི་ལུ་བློ་གཏད་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་སྲིད་ཚོགས་ཚུ་གིས་ཁས་བླངས་གཅིག་མཚུངས་སྦེ་ག་ཅི་གནངམ་སྨོ་ཟེར་བ་ཅིན་ལོ་ངོ་10གྱི་རྒྱབ་ལས་ང་བཅས་ནཱ་ཐེར་འབུམ་10སྒྲུབ་ནི་འདི་ཡུ་ཨེསི་ཌོ་ལར་འདི་ཨིན་པས་ཟེར་ནང་འཁོད་ཐོན་སྐྱེད་ཡོངས་འབོར་འདི་འཆར་གཞི་13པའི་གི་དམིགས་གཏད་སྦོམ་ཅིག་ཨིན་ལགས། སྲིད་ཚོགས་ཀྱི་ཁས་བླངས་ལོགས་སུ་སྦེ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་དམིགས་གཏད་འདི་སྒྲུབ་ཚུགས་ག་ཟེར་ལགས། ད་དམིགས་གཏད་འདི་སྒྲུབ་ཚུགས་ལགས། འཆར་གཞི་13འདི་ལོ་ལྔ་གི་དོན་ལུ་མེན་པར་ལོ་10གྱི་དོན་ལུ་སྦེ་བརྩམས་ཡི་ལགས། ང་བཅས་ར་རྒྱལ་ཁབ་འདི་2034ནང་ལུ་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་བཙུགས་ནི་གི་དོན་ལུ་འདི་ནང་ལས་མར་གཙོ་རིམ་རིམ་པ་བཞིན་དུ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། འདི་སྒྲུབ་ཚུགས་ར་ཚུགས་ཚ་གྱང་རྩ་ལས་མ་གནང་ལོ་ངོ་10གྱི་རིང་ལུ་འཆར་གཞི་13པ་འདི་ལོ་ངོ་10སྦེ་བཟོ་བཞག་ཡི་ཟེར་འོང་པ་ལགས། ཨིན་རུང་གི་ལོ་ལྔ་འཆར་གཞི་13པ་ཟེར་ར་འདུག། ཨིན་དེ་གིས་འབད་འབད་རུང་ལོ་ངོ་10གྱི་ནང་འཁོད་ནང་ཐེར་འབུམ་10ཐོན་ཚུགས་པའི་གི་དམིགས་གཏད་ཧིང་སངས་ས་ཅིག་ཡོད་ག་ལགས། ཡོད་ལགས། འདི་ག་ཏེ་ཡོད་ཟེར་བ་ཅིན་གཅིག་འདི་གློག་མེ་གི་ལས་ཁུངས་ཀྱི་ལས་འགུལ་ལེ་ཤ་ཡོད་པའི་ཁར་ལུ་ལགས། ཌི་ཇི་ཊལ་ཨི་ཀོ་ནོ་མིག་ནང་ལུ་གནམ་མེད་ས་མེད་གཡོག་གི་གོ་སྐབས་ཡོད་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དུས་ཚོད་དེམ་ཅིག་སྦེ་ཚངམ་ཨིན་པས། ད་ངོ་ཚབ་ཚུ་གིས་གསུང་མི་དང་འཁྲིལཝ་ད་དུས་ཚོད་འདི་དུམ་གྲ་ཅིག་ཉུང་དོ་བཟུམ་སྦེ་ཚོར་ཡི། ཨིན་རུང་ད་མ་གི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་གི་སྐོར་ཐེངས་འདི་དེམ་ཅིག་སྦེ་མཇུག་བསྡུ་ཡི། སྐོར་ཐེངས་གཉིས་པ་ནང་ལུ་འབད་བ་ཅིན་བཅུད་བསྡུ་སུ་ཅིག་སྦེ་གསུང་བཀའ་དྲིན་བསྐྱང་གནང་ཟེར། བཅུད་ཡོད་མི་ག་ར་རྟིང་ད་ལུས་སོང་པ་ཅིན་མི་སེར་སྤྲོ་བ་མི་འབྱུང་པས་པ་ལགས། ནཱ་བུ་ལུ་མེན་ལགས། ཡོངས་ག་ར་ལུ་ཨིན་ལགས། གཅིག་ལུ་མེན་པར་ཞིན་ན། དྲན་གསོ་འདི། ཏེ་སྐོར་ཐེངས་དང་པ་འདི་དེམ་ཅིག་སྦེ་མཇུག་བསྡུ་ཡི། དོན་ཚན་གདམ་ཁ་གནང་ནི་གི་འདི་ཨིན་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས། དང་པ་ལགས། དོན་ཚན་དང་པ་འདི་གདམ་ཁ་གནངམ་ཨིན་པས། དོན་ཚན་དང་པ་འདི་གསལ་སྟོན་མཛད་ཤིག་ལགས། དོན་ཚན་དང་པ་འདི་གསོ་བའི་ཞབས་ཏོག་ཟེརཝ་མས་ལགས། གསོ་བའི་ཞབས་ཏོག་གུ་སྐར་མ་3གྱི་གསལ་བཤད་གནང་ནི་གི་གོ་སྐབས་ཐོབ་ལགས། ལགས། བཀའ་དྲིན་ཆེ་ལགས། ཏེ་ང་ར་གི་དོན་ཚན་འདི་འབད་བ་ཅིན་གསོ་བའི་ཞབས་ཏོག་ཟེར། ཏེ་འདི་ནང་ལུ་ཏེ་ང་བཅས་ར་གི་ད་རྒྱལ་ཁབ་ཡར་རྒྱས་དང་འཁྲིལ་ཏེ་དེ་དང་གཅིག་ཁར་སྦེ་ང་བཅས་ཀྱི་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་འདི་གནམ་མེད་ས་མེད་ཅིག་དཀའ་ངལ་ཡོད་ཟེར་ཞུ་དོ་ལགས། ང་བཅས་རྒྱལ་ཁབ་ནང་འབད་བ་ཅིན། དེ་འབད་ནི་འདི་གིས་ཏེ་ང་བཅས་ཀྱི་ད་གསོ་བའི་གི་ཞབས་ཏོག་འདི་ལགས། ཏེ་ང་ར་གི་ད་མི་སྡེ་ནང་བཟུམ་ཅིག་འབད་བ་ཅིན་ལགས། ལ་ཡ་ལུ་ཆ་བཞག་པ་ཅིན་ལགས། ཏེ་འདས་པའི་གི་ལོ་ངོ་ནང་ལུ་ཏེ་ང་ར་ལ་ཡ་ལུ་སྡོད་འབདཝ་ད་ལུ་ཏེ་ང་ར་གིས་ག་ཅི་མཇལ་ཡི་ཟེར་བ་ཅིན་ཏེ་ང་བཅས་གསོ་བའི་ཞབས་ཏོག་འདི་ཏེ་གནམ་མེད་ས་མེད་ལཱ་ཁག་ཅན་ཅིག་སྦེ་གདོང་ལེན་ཅན་ཅིག་སྦེ་ཚོར་ཡི་ཟེར་ཞུ་དོ་ལགས། ཏེ་ང་བཅས་ཡར་ལ་གོང་སོང་སྡོད་མི་གི་མི་ངོམ་ཏེ་ལ་ནོར་འཚོ་སྡོད་མི་མི་ངོམ་འདི་ཚུ་ཏེ་གསོ་བའི་ཞབས་ཏོག་འདི་དུས་ཚོད་ཁར་མ་ཐོབ་པའི་དཀའ་ངལ་ཡང་ཡོད་ལགས། འདི་ཚུ་ང་བཅས་ཀྱིས་ཚ་གྱང་འབག་དགོ་ལགས། ཏེ་ང་བཅས་གཞུང་ག་ར་འོང་སྟེ་འབད་རུང་ཏེ་ང་བཅས་ད་གསོ་བའི་གི་ཞབས་ཏོག་འདི་ཚུ་གནང་བའི་སྐབས་ལུ་ཏེ་གཞུང་ལས་མར་རྐྱངམ་ཅིག་ད་ང་བཅས་ཁྲོམ་ཁ་ལས་མར་རྐྱངམ་ཅིག་ཏེ་དེ་སྦེ་ཏེ་ཚ་གྱང་འབག་ནི་མེན་པར་ཞིན་ན་ཏེ་ང་བཅས་ཀྱི་ལ་གོང་སོང་ཏེ་ག་རི་གི་སྣུམ་འཁོར་གྱི་ལམ་ཏེ་གཞི་རྟེན་མཁོ་ཆས་ལེགས་ཤོམ་ཡོད་ས་གི་ས་ལེགས་ཤོམ་མེད་ས་གི་ས་གོ་ནང་ལས་ཕར་ཡང་ཏེ་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་སེམས་ཤུགས་བསྐྱེད་དེ་གིས་ཏེ་འདི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ད་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་ནང་ཡང་ཏེ་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་ང་བཅས་ཀྱི་མོ་བཱའིལ་སི་ཀི་རི་ནིང་ཟེར་ལགས། ཏེ་ག་དེམ་ཅིག་སྦེ་ཏེ་ང་བཅས་གཞུང་འདི་བཙག་འཐུ་གྲུབ་ཡར་སོང་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཏེ་གསོ་བའི་གི་ཐད་ཁར་ལྷོདཔ་ད་ལུ་འདི་ང་བཅས་ཀྱི་ཏེ་མོ་བཱའིལ་སི་ཀི་རི་ནིང་ཟེར་ཏེ་ང་བཅས་ཀྱི་ཌོག་ཊར་མཁས་མཆོག་དྲུང་འཚོ་མཁས་མཆོག་འདི་ཚུ་ཏེ་ལ་ཁ་ལས་ཕར་ཏེ་མཐའ་ཟུར་གྱི་གཡུས་ཚན་ནང་ལས་ཕར་ཏེ་ང་བཅས་ཀྱིས་བཏང་སྟེ་གིས་ཏེ་ཉུང་ཤོས་ར་ཟླཝ་གཅིག་ནང་ཚར་གཅིག་ཏེ་འགྱོ་ནི་གི་དེ་སྦེ་སྒྲིག་སྟེ་ཡོད་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ཀྱི་ཁས་བླངས་ནང་ལུ་ཏེ་རྫོང་ཁག་རེ་རེ་ནང་ལུ་ཏེ་དྲུང་འཚོ་མཁས་མཆོག་ལྔ་ལྔ་རེ་བཏང་ནི་གི་ཁས་བླངས་ཡོད། ཏེ་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ར་གི་སྨན་ཁང་གི་མཁོ་ཆས་ཀྱི་དོན་ལས་ཨེམ་བུ་ལེནསི་ཏེ་སྣུམ་འཁོར་ཏེ་རེ་རེ་ཡང་བཏང་ནི་གི་ཏེ་རྒེད་འོག་རེ་རེ་ནང་ལུ་ཏེ་སྣུམ་འཁོར་ཡང་སྨན་ཁང་གི་སྣུམ་འཁོར་ཡང་ཏེ་རེ་རེ་བཏང་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། ཏེ་ང་བཅས་ག་དེམ་ཅིག་སྦེ་ཏེ་གཞུང་བཙག་འཐུ་གྲུབ་ཡར་སོང་འདྲཝ་ཅིག་ང་བཅས་ཨ་ལོ་གསུམ་ལས་ཡར་ད་ག་དེམ་ཅིག་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ཏེ་ང་བཅས་ཀྱི་དངུལ་ཕོགས་ཀྱི་ཏེ་དེ་སྦེ་གྲོགས་རམ་འདི་ཚུ་ཡང་ལགས་སོ། ཏེ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། དང་པ་ར་ང་ར་དང་གཅིག་ཁར་གྱི་གོ་སྐབས་འདི་ཨིན་ལགས། ད་ལྟོ་སྐར་མ་བཞི་གི་འདི་དེ་ལས་ངེ་གི་འདི་མཇུག་བསྡུཝ་ད་འབདན་ངོ་ཚབ་ཚུ་ལུ་སྐར་མ་དྲུག་གི་གོ་སྐབས་ཐོབ་ལགས། ད་ཅི་དཀའ་ངལ་ཡོདཔ་སྦེ་གསུངས་དེས་པ་ལགས། འདས་པའི་ལོ་ལྔ་གི་རིང་ལུ་མགར་ས་རྫོང་ཁག་ནང་ལུ་གསོ་བའི་ཞབས་ཏོག་ནང་དཀའ་ངལ་ཡོདཔ་སྦེ་གསུངས་ཏེ་དཀའ་ངལ་འདི་གསུང་ནི་མིན་འདུག། དེ་འབདཝ་ད་ཁས་བླངས་འདི་ཧིང་སངས་ས་སྦེ་ར་གསུངས་དེས་ཟེར་ལགས། ནཱ་བུ་གིས་ད་ལྟོ་གནང་མི་གི་ཁས་བླངས་འདི་ལས་བརྟེན་ཏེ་གིས་སྦེ་ལོ་ལྔ་གི་ནང་འཁོད་ནང་ཐོན་མི་དཀའ་ངལ་ག་ཅི་ཟེར་མི་འདི་སེལ་ཚུགས་ནི་མས་ཟེར་དང་པ་ར། ལགས་བཀའ་དྲིན་ཆེ་ལགས། ཏེ་ད་དཀའ་ངལ་ཟེར་ཞུཝ་ད་ལུ་ལགས་དཀའ་ངལ་འདི་ལེ་ཤ་ཡོད་ལགས། ད་ང་བཅས་ཀྱིས་ད་འདས་པའི་གི་ལོ་ངོ་ནང་ལུ་ཏེ་ད་ཀོ་བིཌ་19ལུ་གཞི་བཞག་པ་ཅིན་ལགས་ཏེ་འདི་ནང་ལུ་དཀའ་ངལ་འདི་ཚུ་ལེ་ཤ་ར་བྱུང་ཡི་ལགས། ཏེ་དཀའ་ངལ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ད་གསོ་བའི་གི་ཧོངས་ད་ལས་ད་སྨན་འདི་ཚུ་ཏེ་དུས་ཚོད་ཁར་བསྐྱལ་ཏེ་ར་འབད་རུང་ཏེ་ང་བཅས་ཀྱི་ད་ང་བཅས་ལ་ཁོངས་སུ་གི་ཐད་ཁར་ལྷོདཔ་ད་ལུ་ཏེ་ཁོང་ས་གོ་ནང་ལྷོད་མ་ཚུགས་པའི་གི་ཏེ་དཀའ་ངལ་ཡོད་ཟེར་ཞུ་དོ་ལགས། ལགས། མཐུན་རྐྱེན་བགོ་བཀྲམ་འབད་མ་ཚུགས་པའི་གི་དཀའ་ངལ་སྨོ། མི་སྟོབས་མ་ལང་པའི་གི་དཀའ་ངལ་སྨོ་ལགས། ད་འདི་ཐད་ཁར་དུ་ཞུ་དགོ། མི་སྟོབས་མ་ལང་མི་དཀའ་ངལ་ཡང་ཡོད་ལགས། འདི་དང་གཅིག་ཁར་སྦེ་མཐུན་རྐྱེན་འདི་ཚུ་ཡང་ཏེ་མཐུན་རྐྱེན་འདི་ད་གནམ་མེད་ས་མེད་འདི་དཀའ་ངལ་མིན་འདུག། ཏེ་ལགས། ལགས། ད་ཅི་ཁས་བླངས་གནང་མི་ནང་ཨིནམ་འདྲཝ་ཅིག་འབད་བ་ཅིན་མི་སྟོབས་མ་ལང་པའི་གི་དཀའ་ངལ་སེལ་ནི་གི་ཁས་བླངས་འདི་མེདཔ་བཟུམ་ཅིག་འདུག། དཀའ་ངལ་འདི་མི་སྟོབས་མ་ལང་པའི་གི་དཀའ་ངལ་ཨིན་པས་པ་ལགས། ལགས། བཀའ་དྲིན་ཆེ་ལགས། ཏེ་མི་སྟོབས་ད་ང་བཅས་ཀྱི་ད་ང་གིས་ཞུ་མི་འདི་ད་མི་སྟོབས་མ་ལང་མི་དཀའ་ངལ་ར་ཨིན་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་མི་སྟོབས་ཏེ་ང་ར་གིས་ཏེ་ཨ་ཙི་ཅིག་ཞུ་མ་ཤེས་མས། ཞུ་མ་ཤེས་པའི་མཁས་པ་ཆ་ཆེ་མས། ཏེ་མི་སྟོབས་མ་ལང་མི་གི་དཀའ་ངལ་ཅིག་སྦེ་ར་མཇལཝ་མས་ཟེར་ཞུ་དོ་ལགས། མི་སྟོབས་མ་ལང་པའི་གི་དཀའ་ངལ་སེལ་ནི་གི་ཐབས་ལམ་ཅིག་འབྲུག་ཕུན་སུམ་ཚོགས་པའི་ནང་ཡོད་ག་ལགས། ལགས། དེ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་ད་ལས་ཕར་ད་ག་དེམ་ཅིག་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་མཁས་མཆོག་འདི་ཚུ་ཏེ་ཤེས་ཡོན་སྦྱང་ནི་གི་དོན་ལས་གོ་སྐབས་སྤྲོད་ནི། དེ་ལས་ཏེ་འདི་དང་གཅིག་ཁར་སྦེ་ཏེ་ང་བཅས་ཀྱིས་ཏེ་རྫོང་ཁག་རེ་རེ་ནང་ལུ་ཏེ་ དྲུང་འཚོ་མཁས་མཆོག་ལྔ་ལྔ་རེ་བཏང་ནི་གི་ཏེ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། དེ་ཚུ་ནམ་དེ་ཅིག་ཁར་གནང་ཚུགས་ནི་གི་དམིགས་པ་ཅིག་བསྐྱེད་དོ་ལགས། ད་ང་བཅས་ཀྱིས་གོ་སྐབས་ཐོབ་པ་ཅིན་ད་ང་བཅས་འབྲུག་ཕུན་སུམ་ཚོགས་པ་འདི་ད་ག་ར་གིས་མཁྱེན་ས་ཨིན། འབྲུག་ཕུན་སུམ་ཚོགས་པ་འདི་སྲིད་ཚོགས་ལྔ་གི་གྲས་ལས་རྙིང་ཤོས་ཅིག་དང་ཉམས་མྱོང་ཅན་ལོ་ལྔ་གཞུང་སྐྱོང་ལོ་བཅུ་ཐམ་ལྡོག་ཕྱོགས་སྦེ་སྡོད། འདི་ནང་ལས་འདི་གི་ལྟ་དྲངས་ཏེ་གིས་སྦེ་ང་བཅས་ཀྱི་ད་ཉམས་མྱོང་ཅན་གྱི་ཏེ་འདེམས་ངོ་འདི་ཚུ་ཡང་འདི་ནང་ལུ་ཚང་སྦེ་ཡོད་ཟེར་ཞུ་དོ་ལགས། འདི་ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་གཞུང་སྐྱོང་པ་ཅིན་ཏེ་ནངས་པ་སྐྱོང་ནི་ཨིན་ཟེར་རུང་ར་གྲ་སྒྲིག་ཡོད་ཟེར་ཞུ་དོ་ལགས། ལགས་སོ། གཅིག་འདི་ད་ཅི་ནཱ་གིས་ཁས་བླངས་གནང་མི་ནང་ཟླ་ངོ་རེ་ནང་ཚར་རེ་ས་གོ་ནང་བྱོན་ཞིནམ་ལས་སྦེ་གསོ་བའི་ཞབས་ཏོག་ཕུལ་ནི་སྦེ་ཨིན་པས་པ་ལགས། གསོ་བའི་ཞབས་ཏོག་གི་གཙོ་རིམ་ཅིག་ག་ཅི་བཟུང་སྟེ་གིས་སྦེ་ཁ་སྟོད་ལ་ཡ་གི་འདེམས་ཁོངས་ནང་གནང་ནི་ཨིན་ན་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ད་གསོ་བའི་གི་ད་གཙོ་རིམ་ཟེརཝ་ད་ལུ་ཏེ་ང་བཅས་ཀྱི་ད་མཐའ་ཟུར་གྱི་གཡུས་ཚན་ནང་ལུ་སྦེ་འབད་བ་ཅིན་ད་ཐ་ན་ད་ང་བཅས་སོ་ཅིག་ན་སྟེ་འབད་རུང་ཏེ་མར་འོང་དགོ་ལགས། ང་བཅས་མགར་ས་ལུ་འོངམ་ད་ཡང་ད་རུང་མི་སྟོབས་ཀྱི་དཀའ་ངལ་ཡོད་ལགས་ནཱ་ལུ། དེ་ལས་ནཱ་ལས་མར་སྤུ་ན་ཁ་འགྱོ་ཟེར་སྤུ་ན་ཁ་ལུ་ད་རུང་དུས་ཚོད་མ་ཐོབ་པར་ཏེ་ཐིམ་ཕུག་འགྱོ་ཟེར་དེ་སྦེ་དཀའ་ངལ་ཡོད། དེ་འབད་ནི་འདི་གིས་ཏེ་ང་བཅས་ཀྱི་ད་གཙོ་རིམ་འདི་ད་ང་བཅས་ན་ཚ་གཅིག་རྐྱངམ་ཅིག་མེན་པར་སྤྱིར་བཏང་གི་ནང་གཞི་བཞག་སྟེ་ཡོད་ཟེར། ལགས། སྤྱིར་བཏང་གུ་འབད་རུང་ནད་གཞི་ལེ་ཤ་ཡོད་པ་ལགས་སྨོ། ལགས། ནད་གཞི་ལེ་ཤ་འདུག། ནད་གཞི་ཚུ་གི་གྲས་ཁ་ལས་རང་གི་འདེམས་ཁོངས་ནང་ལུ་གསོ་བའི་གི་དཀའ་ངལ་ཡོད་པའི་གི་གསོ་བའི་གི་ཞབས་ཏོག་མ་ཐོབ་པའི་གི་དཀའ་ངལ། མི་སྟོབས་མ་ལང་པའི་གི་དཀའ་ངལ་ལས་བརྟེན་ཏེ་སྦེ་ནད་གཞི་ཨ་ནི་བཟུམ་ཅིག་བཅོ་ཁ་རྐྱབ་ནི་གི་དོན་ལུ་ང་བཅས་འོང་ནི་ཨིན་ཟེར་མི་གི་ཁག་ཆེ་ཧིང་ཅིག་གཟིགས་དགོ་པས་མེན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་དེ་སྦེ་གཙོ་རིམ་དེ་སྦེ་སྒྲིག་ནི་ཟེར་མི་འདི་ད་ང་བཅས་ཀྱིས་ཏེ་ནད་གཞི་འདི་ར་བཅོ་ཁ་རྐྱབ་ནི་ཟེར་འདི་མེན་པ་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ར་གིས་ད་ཅི་ཁར་དུས་ཚོད་དེམ་ཅིག་སྦེ་ཚང་སོང་། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་ད་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་མི་འདི་ད་མི་སྟོབས་ཀྱི་དཀའ་ངལ་མ་གནངམ་འདི་ངེས་ཏིག་ཨིན། ང་བཅས་ར་མགར་ས་རྫོང་ཁག་ནང་བཟུམ་ཅིག་འབད་རུང་ཧེ་མ་མགར་ས་རྫོང་ཁག་གི་སྨན་ཁང་འདི་བི་ཨེཆ་གི་རེཌ་ཝན་སྦེ་སྡོད་ནུག། འདི་རྫོང་ཁག་གི་སྨན་ཁང་ནང་ཡར་སེང་འབད་ཡི་ལགས། འཕྲུལ་ཆས་ལེ་ཤ་ར་བཙུགས་ཡི། འདི་བཟུམ་སྦེ་ལ་ཡ་ལུ་ཡང་སྨན་ཁང་རྐྱབ་ཅི། ས་ཡ་65དེ་ཅིག་ཡར་སོང་ཡི། ལུང་དགུ་ལུ་ཡང་སྨན་ཁང་ཆུང་ཀུ་ཅིག་རྐྱབ་ཅི། འབུམ་54དེ་ཅིག་ཡར་སོང་ཡི། སྔོན་འགྲོ་ར་ང་བཅས་ར་གཞུང་གིས་སྦེ་མི་རེ་རེ་བཞིན་དུ་གི་སྒོ་ཁ་ལུ་ཀེན་སར་གསུམ། ཕོཝ་གི་ཨོམ་གྱི་བུ་ཚ་གི་ཀེན་སར་གྱི་ཐེར་འབུམ་ཐེར་འབུམ་བཏང་སྟེ་ཞབས་ཏོག་ཕུལ། འདི་གིས་སྦེ་ཕན་པ་འདུག་ག་ཟེར། གལ་སྲིད་ཀྱི་སྦེ་འབྲུག་ཕུན་སུམ་ཚོགས་པ་གཞུང་ཐོབ་སྟེ་གི་འབད་བ་ཅིན་ང་བཅས་ཀྱིས་སྨན་ཁང་རྐྱབ་བཞག་སྟེ་གི་སྦེ་ཅ་ཆས་འདི་ཚུ་ཡང་ཕྱེད་ཀ་བཙུགས་ཚར་ཅི། ཨ་ནི་འདི་གིས་མི་སྟོབས་འདི་ག་དེ་སྦེ་དཀའ་ངལ་སེལ་ནི་ཨིནམ། ང་བཅས་ཀྱིས་ད་ལྟོ་ཨེམ་བི་བི་ཨེསི་གི་ཀོ་ལེཇ་འགོ་བཙུགས་ཡོད་མི་འདི་ནང་ར་བཏང་ནི་ཨིན་ན་གཞན་ཁ་ལས་འབག་འོང་ནི་གི་ཐབས་ཤེས་ཅིག་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ཏེ་ད་ནཱ་བུ་གིས་ཞུ་མི་ད་མི་སྟོབས་དཀའ་ངལ་ཡོད་ཟེར། ཏེ་ང་ར་གིས་ད་འདི་ལུ་ཏེ་ངོས་ལེན་ཡོད། ཏེ་ང་ར་གིས་ཤེསཔ་མཐོངམ་ཅིག་ཨིན་ཟེར་ཞུ་དོ་ལགས། འདི་ཏེ་མི་སྟོབས་དཀའ་ངལ་འདི་ད་ང་བཅས་ད་མི་སྡེ་ནང་ལུ་ཏེ་དཀའ་ངལ་འདི་ཤུགས་སྦེ་ར་ཡོད། ཏེ་ནཱ་བུ་གིས་ཏེ་ད་འདས་པའི་གི་ལོ་ངོ་ནང་ལུ་ཏེ་ནཱ་བུ་གིས་མཐུན་རྐྱེན་འདི་ཚུ་ཡང་ཏེ་ཡར་བཙུགས་ཏེ་གཞི་བཙུགས་སྦེ་ཏེ་འབད་ནུག། ཏེ་དེ་འབདཝ་ད་ལུ་ཏེ་ད་ལྟོ་ཐད་ཀར་དུ་ང་ར་གིས་ཡར་སྡོད་འབདཝ་ད་ལུ་ཏེ་ང་བཅས་ཀྱི་མཐུན་རྐྱེན་འདི་ཡོད་རུང་ར་ང་བཅས་མི་སྟོབས་མ་ཐོབ་པའི་གི་དཀའ་ངལ་འདུག། ཏེ་འདི་ནང་ལུ་ང་བཅས་ལུ་ཏེ་ཡར་ལུ་ཞབས་ཏོག་འདི་ཚུ་ལེན་མ་ཚུགས་པའི་དཀའ་ངལ་ད་ལྟོ་ཡང་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། ད་ང་ལྟ་བ་ཅིན་མ་པ་མི་སྟོབས་ཀྱི་དཀའ་ངལ་སེལ་ནི་འདི་འཇམ་པས་ལགས། དྲུང་འཚོ་འདི་ཚུ་སྲིད་ཚོགས་ནང་མ་བཏང་པར་ཕར་སྨན་ཁང་ནང་ར་བཞག་པ་ཅིན་མི་སྟོབས་ཀྱི་དཀའ་ངལ་སེལ་ཚུགས་ནི་མེན་ན་ལགས། ད་ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་དགུ་པ་གི་དོན་ཚན་21པ་དང་འཁྲིལ་བ་ཅིན་ང་བཅས་ར་གི་རྒྱལ་ཁམས་ཀྱི་ཁ་ཐུག་ལས་མི་མང་གི་ད་མི་མང་ལུ་ང་བཅས་ར་གསོ་བ་འབད་རུང་ཤེས་རིག་འབད་རུང་འདི་སྟོང་པ་སྦེ་རིན་མེད་སྟོང་པ་སྦེ་ཕུལ་དགོཔ་ཨིན་ཟེར་ཞུ་ནི། ཏེ་དེ་ཁར་ང་བཅས་ར་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་བའི་གི་ནམ་དུས་ལུ་ང་བཅས་ར་གི་རྒྱལ་ཡོངས་འཇིགས་མེད་རྡོ་རྗེ་གི་ཏེ་གཙོ་བསྟེན་སྨན་ཁང་འདི་ཏེ་ད་ལས་འཛིན་ལུ་བཟོ་ནི་གི་ཏེ་གསུང་གྲོས་འདི་ཚུ་ཚོགས་ཁང་ནང་ལུ་བྱུངམ་ད་ལུ་ཏེ་ཕྱག་གི་ལྡོག་ཕྱོགས་ཀྱི་ཁ་ཐུག་ལས་འདི་ནང་ལུ་བཀག་ཆ་འབད་དེ་གིས་སྦེ་ཏེ་གསུང་གྲོས་ལེ་ཤ་བྱུང་ནུག། གལ་སྲིད་ད་ཨ་ནི་བཟུམ་གྱི་སྲིད་ཚོགས་ཀྱི་ཁ་ཐུག་ལས་ལོག་འོང་སྟེ་གིས་སྦེ་འདི་བཟུམ་གྱི་ང་བཅས་ར་གི་མི་མང་གི་གསོ་བའི་གི་ཞབས་ཏོག་འདི་ཚུ་ལས་འཛིན་དང་སྒེར་སྡེ་ལུ་བསྒྱུར་བཅོས་ཡར་སོང་འགྱོ་ཅི་འབད་བ་ཅིན་འདི་གི་ཕན་གནོད་ཅིག་ང་བཅས་ར་འབྲུག་པའི་མི་སེར་སྤྱིར་བཏང་དང་ཏེ་མི་སེར་ཉམ་ཆུང་ལུ་ག་དེ་སྦེ་འོང་ནི་ཨིན་པས་ག་ཨ་ནི་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཏེ་ད་ང་བཅས་ཀྱི་ད་ཐིམ་ཕུག་གི་རྒྱལ་ཡོངས་གཙོ་བསྟེན་སྨན་ཁང་གི་སྐོར་ལས་ཞུཝ་མས་ལགས། ཏེ་འདས་པའི་གི་ལོ་ངོ་ནང་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ལྡོག་ཕྱོགས་སྦེ་བཞུགས། དེ་ལས་མཉམ་རུབ་ཚོགས་པ་གིས་གཞུང་སྐྱོང་སྦེ་བཞུགས་པའི་གི་ནམ་དུས་ལུ་ཏེ་ང་བཅས་ཀྱི་ ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ཏེ་འདི་ནང་ལུ་ང་བཅས་ཀྱི་ད་ང་བཅས་ཀྱི་རྒྱལ་ཡོངས་གཙོ་བསྟེན་སྨན་ཁང་འདི་ད་ཀོར་པོ་རེཊ་སྦེ་བཟོ་ནི་ནང་ལུ་ཏེ་ང་བཅས་ཀྱིས་ཡང་རྒྱབ་སྐྱོར་ཕུལ་ཡི་ཟེར་ཞུ་དོ་ལགས། འདི་ནང་ལུ་ཏེ་འདི་བཟོ་འདི་གིས་ཏེ་མི་སེར་ལུ་ཕན་པ་འདི་འོང་ར་འོང་ཟེར་ཞུ་དོ་ལགས། འདི། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། ད་ལྟོ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ལགས་ཏེ་ད་ལྟོ་ནཱ་ལས་མར་ཞུ་ད་ལུ་ལགས་ཏེ་རོགས་ཨེམ་བུ་ལེནསི་རེ་རེ་ཡོད་ཟེར་བའི་གི་ཏེ་ནཱ་ལས་མར་ཞུ་ད་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ལགས་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ཧེ་ལི་ཀོབ་ཊར་གྱི་སར་བིསི་འདི་བཙུགས་ཏེ་འདི་གིས་ཏེ་ང་བཅས་གློ་བུར་གྱི་ལགས་ཚབས་ཆེ་ལགས་ཏེ་ང་བཅས་ཨེ་མར་ཇེན་སི་ཐོན་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཅི་ལགས། འདི་བཟུམ་སྦེ་ལགས་ད་ལྟོ་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཡང་ཅིན་ང་བཅས་ཀྱི་གློ་བུར་གྱི་འདི་བཟུམ་ཐོན་འབདཝ་ད་ལུ་ཡང་ཅིན་ཨེམ་བུ་ལེནསི་གི་ཐོག་ལས་སྦེ་ཨིན་ན་ཡང་ཅིན་འདི་བ་ལྷག་སྦེ་འདི་བ་མགྱོགས་པའི་གི་ཏེ་མཐུན་རྐྱེན་འདི་ཚུ་ག་དེ་སྦེ་ཡོད་ག་ཟེར་བའི་གི་ལོ་རྒྱུས་ཅིག་སྦེ་ཏེ་ད་ཅི་དམངས་ལུ་ཞུ་སྟེ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ནཱ་བུ་གིས་འདས་པའི་གི་ལོ་ངོ་ཏེ་ཧེ་མ་འབྲུག་དམངས་གསུམ་ཚོགས་པ་གིས་ཏེ་ལོ་ལྔ་གི་རིང་ལུ་གཞུང་སྐྱོང་བའི་སྐབས་ལུ་ཏེ་ད་ཧེ་ལི་ཀོབ་ཊར་ཏེ་དེ་སྦེ་གཞི་བཙུགས་འབད་ཡི། ཏེ་ད་རེས་ང་བཅས་ཀྱིས་འབདཝ་ད་ལུ་ཏེ་ད་ཨ་ནི་ད་སྣུམ་འཁོར་སྨན་ཁང་གི་ཏེ་ཁོ་སྣུམ་འཁོར་འདི་ཚུ་ཏེ་གཞི་བཙུགས་འབད་ནི་ཟེར་ཁས་བླངས་ཡོད་ལགས། ཏེ་སྣུམ་འཁོར་འདི་ཡང་སྨན་ཁང་གི་སྣུམ་འཁོར་འདི་ཡང་ཏེ་རྒེད་འོག་རེ་རེ་ནང་ལུ་ཏེ་རྒེད་འོག་གི་སྨན་ཁང་གི་འདི་ར་རྒྱ་སྐྱེད་འབད་བ་ཅིན་ཏེ་དེ་མི་དྲག་པས་ག་ཟེར་ལགས། ད་དེ་ནང་ལུ་མ་གཞི་ཡོད་དོ་འོང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་བུ་གིས་ད་ས་གོ་ནང་མ་ལྷོད་ད་རང་གི་ད་མིག་ཏོ་གིས་མ་མཐོང་སྟེ་གནམ་མེད་ས་མེད་ཅིག་རང་གི་སེམས་ལུ་ཚ་གྱང་མེད་པའི་གི་ལོ་རྒྱུས་ཅིག་མེན་ན་ཟེར་ང་ར་གིས་དོགས་པ་ཡོད་ལགས། ཏེ་འདི་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་ད་མོ་བཱའིལ་སི་ཀི་རི་ནིང་ཟེར་ད་གདོང་ངོ་རེ་རེ་ནང་ལུ་ཏེ་ཚར་རེ་དེ་སྦེ་འགྱོ་ནི་ཟེར་མི་འདི་ཡང་ཏེ་ང་བཅས་ང་ར་གི་ཏེ་བསམ་འཆར་འདི་ཏེ་ང་བཅས་ར་གི་དམིགས་གཏད་འདི་ཏེ་ལ་གོང་གསུམ་གྱི་མི་སེར་ལུ་ཨིན་ཟེར་ཞུ་དོ་ལགས། འདི་ཕན་པ་འདི་ཏེ་ང་བཅས་ལ་གོང་གསུམ་གྱི་མི་སེར་ཏེ་ཐ་ན་ག་རི་སྣུམ་འཁོར་གྱི་ལམ་མེད་ས་གི་ས་གོ་ནང་ལུ་ཕར་ཏེ་དེ་སྦེ་གཞི་བཞག་སྟེ་གིས་ཞུ་ཞུཝ་ཨིན་ལགས། བཀའ་དྲིན་ཆེ། ལགས་སོ། གོ་སྐབས་ཡང་ཤོ་མཉམ་སྦེ་ཕུལ། ག་ར་གིས་དུས་ཚོད་ཨ་ནི་སྦེ་ལེན་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་ཞུ་དགོཔ་ཡང་ཞུ་ཡི། ངོ་ཚབ་ཀྱི་ནང་འཁོད་ནང་གི་གྲོས་བསྡུར་ཡང་དེམ་ཅིག་སྦེ་མཇུག་བསྡུ་ཡི་ལགས། གོ་རིམ་གཉིས་པའི་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་རྐྱབ་ནི་འདི་ཨིན། དོན་ཚན་གཅིག་གསལ་སྟོན་གནང་དགོ་ནི་མས་ལགས། ཨིན་ལགས། དོན་ཚན་གཉིས་པ་འདི་གསལ་སྟོན་དོན་ཚན་གཉིས་པ་འདི་གདམ་ཁ་གནངམ་ཨིན་པས། དོན་ཚན་གཉིས་པ་ཅིག། དོན་ཚན་གཉིས་པ། གནམ་གཤིས་འགྱུར་བའི་གནོད་པ་ཟེར་མས་ལགས། སྐར་མ་3་གྱི་གོ་སྐབས་ལགས། ལགས་སོ་ལགས། གནམ་གཤིས་འགྱུར་བའི་གི་གནོད་པ་ལགས། ད་གནམ་གཤིས་ཟེར་བའི་གི་སྐབས་ལུ་ཏེ་དང་པ་ར་ནཱ་བུ་གིས་མཁྱེན་དགོཔ་འདི་ཏེ་ད་རེས་ནངས་པ་གི་གནས་སྟངས་འདི་ཧ་གོ་དགོ་ཟེར་ཞུ་ནི་ཨིན་ལགས། ད་ང་བཅས་ར་འདི་གནས་སྟངས་ད་ངོ་མ་འདི་ག་ཏེ་ལུ་ཏེ་བྱུང་དོ་ཟེར་བ་ཅིན་ལ་གོང་གསུམ་ལུ་བཞུགས་མི་གི་མི་སེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཡར་ལུང་ནག་ནང་ལུ་ཏེ་དང་རྒྱ་ཅིག་ཁར་ར་ཏེ་ང་བཅས་གནས་ཚུལ་ནང་ཐོན་ཡི་ཟེར་ཞུ་ནི་ཨིན་ལགས། ཏེ་དེ་ཧ་མ་གོཝ་ཅིག་ཏེ་མི་སེར་གྱིས་མི་སྤོང་ཟེར་ཞུ་ནི་ཨིན་ལགས། ད་དེ་གི་ཐབས་ལམ་སྒྲིག་ནི་འདི་གཙོ་བོ་ཆེ་ཟེར་ཞུ་ནི་ཨིན་ལགས། ད་དེ་བཟུམ་མའི་གི་དཀའ་ངལ་བཟུམ་སྦེ་ར་ཏེ་ང་བཅས་རའི་གི་ད་ཚ་དྲོད་ལས་བརྟེན་པའི་གི་ཏེ་སྟབས་མ་བདེཝ་འདི་ཚུ་རྒྱལ་ཁབ་གཞན་ཁ་ལས་ཕར་ཐོན་དོ་ལགས། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ག་ར་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་གི་རྒྱུ་རྐྱེན་ངོ་མ་འདི་ག་ལས་བྱུངམ་སྨོ་ལགས། ང་བཅས་ར་མི་གིས་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་ད་རང་བཞིན་གནས་སྟངས་འདི་ལོངས་སྤྱོད་པའི་གི་སྐབས་ལུ་ཏེ་ང་བཅས་ཀྱིས་མཚམས་ཚོད་མ་ཤེས། ཡང་ཅིན་ལོག་སྟེ་ད་ཏེ་ལོངས་སྤྱོད་ཚརཝ་ད་ལུ་ཏེ་དེ་ནང་ལུ་བདག་འཛིན་འབད་དེ་ལེགས་ཤོམ་སྦེ་ཐབས་ལམ་མ་སྒྲིགཔ་བཟུམ་ཅིག་འབད་བ་ཅིན་ཏེ་དེ་གི་གནོད་པ་སྦོམ་སྦེ་ར་འབྱུང་སྲིད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ནཱ་ལུ་བཟུམ་ཅིག་འབད་བ་ཅིན་ཏེ་དང་རྒྱ་ང་བཅས་ར་ཏེ་འཛམ་གླིང་གནམ་གཤིས་འགྱུར་འགྲོས་ཀྱི་ཏེ་གྲོས་བསྡུར་བྱུངམ་ད་ལུ་ང་བཅས་ལུང་ནག་ནང་གི་ཏེ་ཨ་ལུ་སློབ་རིམ་གསུམ་པ་འབད་མི་གི་ཨ་ལུ་ཅིག་གིས་ཏེ་འཛམ་གླིང་གི་ཏེ་གནམ་གཤིས་འགྱུར་འགྲོས་ཀྱི་ཏེ་འགོ་འདྲེན་འཐབ་མི་ལུ་ག་དེ་སྦེ་དྲིས། ཨ་ནི་འདི་ཏེ་ནཱ་བུ་མང་ཤོས་ཅིག་གིས་བརྗེད་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ངོ་མ་སྦེ་ཏེ་ནཱ་ལུ་སྡོད་དེ་སྦེ་གནས་སྟངས་འདི་ཏེ་ཉམས་སུ་ང་བཅས་ཀྱིས་ལེནམ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཚ་གྱང་ཆེ་དྲགས་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་ལྟོ་ར་འོང་མི་ཟེར་བ་ཅིན་ག་ཏེ་འགྱོ་ནི་ལགས། ཏེ་འགྱོ་ས་གི་ཐབས་ལམ་ཅིག་སྒྲིག་དགོ་པས་ཟེར་ཞུ་ནི་ཨིན་ལགས། གཉིས་པ་ཟེར་བའི་གི་སྐབས་ལུ་ཏེ་དེ་ནང་ལུ་བཞུགས་མི་འདི་ཚུ་ལུ་ ཏེ་ད་ཉེན་སྲུང་སྦེ་ལྡནམ་སྦེ་བཞག་ནི་གི་དོན་ལུ་ཏེ་ད་རེས་ནངས་པ་ང་བཅས་ད་21st century ཟེར་ལགས། ཏེ་ང་བཅས་ཀྱི་ད་འཕྲུལ་རིག་དང་ལྡན་མི་མི་རློབས་ཀྱི་རིག་རྩལ་ལས་འབད་དེ་འབད་རུང་ར་ཏེ་ཡར་འཕར་འགྱོ་བའི་གི་དུས་ཚོད་ནང་ལུ་དེ་བཟུམ་གྱི་གནམ་གཤིས་འགྱུར་འགྲོས་ལས་བརྟེན་མི་གི་ཏེ་ང་བཅས་ཀྱི་རྒྱུ་རྐྱེན་འདི་ཚུ་ཧ་གོ་སྟེ་སྦེ་བདག་འཛིན་མ་འཐབ་བཟུམ་ཅིག་འབད་བ་ཅིན་དེ་ལས་ཕར་ཏེ་ང་བཅས་ཀྱི་ད་དེ་ལས་ལྷག་པའི་གི་དཔེ་ལེ་ཤ་ར་ཏེ་ང་བཅས་ལུ་འབྱུང་ནི་འདི་ཏེ་ང་བཅས་ཀྱིས་ཤེས་ནི་མས་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་དེ་ནང་ལུ་གནམ་གཤིས་འགྱུར་འགྲོས་བཀག་ནི་གི་དོན་ལུ་ད་ཐབས་ལམ་ཅིག་ཏེ་ང་བཅས་ཀྱིས་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ད་དེ་ཡང་ང་བཅས་ཀྱིས་ཏེ་གནམ་གཤིས་འགྱུར་འགྲོས་ནང་ལུ་ཏེ་ང་བཅས་ཀྱིས་ད་དང་པ་ར་Green Bhutan ཟེར་རང་བཞིན་གནས་སྟངས་འདི་ར་བདག་འཛིན་འབད་ནི་ཨིན་ཟེར་ཞུ་ནི་ཨིན་ལགས། མི་ལུ་གོ་བརྡ་མ་ཞུ་ར་རང་བཞིན་གནས་སྟངས་འདི་བདག་འཛིན་འབད་དགོཔ་གུ་ར་ཏེ་གཞི་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། གསུང་ཚར་ཡི་ག་ལགས། ལགས། གོ་སྐབས་འདི་ང་ར་དང་གཅིག་ཁར་སྐར་མ་4གི་གོ་སྐབས་ཞུ་དགོ་ནི་མས་ལགས། ང་བཅས་རའི་གི་རྒྱལ་ཁབ་ཀྱི་ནང་ལུ་གནམ་གཤིས་འགྱུར་བའི་གི་དཀའ་ངལ་ཡོདཔ་སྦེ་ནཱ་གིས་ཞལ་གྱིས་བཞེསཔ་ཨིན་པས། དེ་མ་ཚད་རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་གནམ་གཤིས་འགྱུར་བའི་གི་གདོང་ལེན་འབད་ཚུགསཔ་ཅིག་འདི་ག་དེ་སྦེ་འོང་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་ལས་འབད་རུང་རྩ་ཁྲིམས་ཆེན་མོའི་གི་དགོངས་དོན་ཚུ་ནང་ཉུང་ཤོས་ར་60%བཞག་དགོཔ་སྦེ་ཡོད་ལགས། ད་རེས་60%གིས་མི་ཚད་70%སྤར་མ་ལངམ་ཅིག་འདུག་ཟེར། རང་བཞིན་གནས་སྟངས་ཀྱིས་ཕྱུགཔ་ཨིན་ལགས་ང་བཅས་ར་ད་རེས་ཀྱི་བར་ན་ཡང་། རང་བཞིན་གནས་སྟངས་ལས་བརྟེན་ཏེ་གིས་སྦེ་གནམ་གཤིས་འགྱུར་བའི་གི་གདོང་ལེན་འབད་མ་ཚུགསཔ་ཨིནམ་འདི་ང་བཅས་ར་གིས་མཁྱེན་དགོཔ་མིན་འདུག་ག་ཟེར་ལགས། ལགས་སོ་ལགས། ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ནགས་ཚལ་ལགས་རང་བཞིན་གནས་སྟངས་འདི་ཏེ་བརྒྱ་ཆ་ལས་འབད་བ་ཅིན་62དེ་ཅིག་གིས་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི་ཨིན་ལགས། ད་གཙོ་བོ་འདི་ཏེ་ང་བཅས་ཀྱི་གནམ་གཤིས་ཀྱི་འགྱུར་འགྲོས་ལས་བརྟེན་པའི་གི་དཀའ་ངལ་དང་ཏེ་ཐ་ན་ད་ང་བཅས་ར་གི་ཏེ་ང་བཅས་ར་གི་མི་སེར་འདི་ཚུ་ལུ་ཏེ་སྲོག་ཤིང་ཟེར་དེ་འབད་རུང་ར་ཏེ་ནགས་ཚལ་འདི་ཨིན་པས་ཟེར་ཞུ་ནི་ཨིན་ལགས། ཕྱི་ལས་ལྟ་སྐོར་པའི་ཏེ་གནས་མགྱོནམ་ཅིག་འོང་སྟེ་འབད་རུང་ར་རང་བཞིན་གནས་སྟངས་འདི་ལུ་ཏེ་དེ་སྦེ་ཁོང་གིས་ཡིད་ཆེས་དང་ཏེ་ངལ་རངས་བསྐྱེད་དེ་འོངམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ད་རང་བཞིན་གནས་སྟངས་འདི་ཏེ་ང་བཅས་ཀྱིས་དང་པ་ར་ཏེ་བདག་འཛིན་འབད་དགོ་པས་ཟེར་ཞུ་ནི་ཨིན་ལགས། དེ་ར་ལེགས་ཤོམ་སྦེ་བདག་འཛིན་འབད་དོ་བཟུམ་ཅིག་འབད་བ་ཅིན་ཏེ་གནོད་སྐྱོན་འདི་ང་བཅས་ཀྱིས་ད་ཏེ་བཀག་ཚུགས་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ ལགས་སོ། བཀའ་དྲིན་ཆེ་ལགས། ང་ར་བར་འཛུལ་འབད་སྦེ་དྲི་བ་ཞུ་དགོ་ནི་མས། ལ་གོང་གསུམ་གྱི་མི་སེར་ཚུ་གི་འཚོ་བ་སྐྱོང་ནི་གི་དོན་ལུ་ཐབས་ལམ་དྲག་ཤོས་འབད་རུང་དབྱུག་པ་བཤེད་ས་གི་གཞི་བློ་གཏད་ས་གི་གཞི་ཟེར་རུང་དབྱར་མཚོ་རྒྱུན་འབབ་འདི་ཨིན་པས་ཟེར། གནམ་གཤིས་འགྱུར་བའི་གི་དཀའ་ངལ་ལས་བརྟེན་ཏེ་གིས་སྦེ་སྤྱི་ལོ་2020ལས་སྤྱི་ལོ་2021གི་ནང་འཁོད་ནང་ར་ཡོདཔ་ཅིག་ཀེ་ཇི་གུ་ཕབ་འདྲཝ་ཅིག་འབད་བ་ཅིན་ཀེ་ཇི་17དེ་ཏེ་མར་ཕབ་ཡར་སོ་ནུག་ལགས། ཐོན་ཤུགས། སྤུས་ཚད་ལས་དཔྱད་སོང་པ་ཅིན་ཧེ་མ་སྤུས་ཚད་གནམ་མེད་ས་མེད་ཡོད་མི་ཚུ་ད་རེས་སྤུས་ཚད་མེདཔ་སྦེ་ཐོནམ་ཨིན་པས་ཟེར། དེ་ཚུ་ཡང་གནམ་གཤིས་འགྱུར་བའི་གི་དཀའ་ངལ་ཨིན་པས་གཟིགསཔ་མས་ག་ལགས། ལགས་སོ་ལགས། དེ་ཐུགས་བདེན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ད་ལ་གོང་གསུམ་དུ་བཞུགས་མི་གི་ཏེ་ང་བཅས་ར་གི་བསོད་ནམས་ཅན་གྱི་མི་སེར་འདི་ཚུ་ཏེ་ད་ལྟོ་གཙོ་བོ་ར་ཏེ་བསོད་ནམས་ཅན་སྦེ་བཞུགས་དགོ་མི་འདི་ཏེ་དབྱར་མཚོ་རྒྱུན་འབབ་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་རའི་རང་བཞིན་གནས་སྟངས་འདི་ཏེ་ཉེན་སྲུང་དང་ལྡནམ་སྦེ་མ་བཞགཔ་བཟུམ་ཅིག་འབད་བ་ཅིན་ཏེ་དེ་ཡང་མགྱོགས་པ་ར་ཡམ་འགྱོ་འོང་ཟེར་ཞུ་ནི་ཨིན་ལགས། དེ་ལས་ལྷག་སྟེ་སྦེ་ཏེ་དབྱར་ཡོདཔ་ལུ་དབྱར་མཚོ་རྒྱུན་འབབ་འདི་ཡོད་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ལགས་རྟེན་འབྲེལ་ཚོགས་པ་འདི་བཙག་འཐུ་གྲུབ་བཟུམ་ཅིག་འབད་བ་ཅིན་ང་བཅས་ར་ལ་གོང་གསུམ་གྱི་མི་སེར་ལུ་ཏེ་ཁོང་འདི་ཚུ་ད་ཡར་བཞུགས་པའི་གི་སྐབས་ལུ་ཏེ་འཚོ་བ་སྟབས་བདེ་ཏོག་ཏོ་སྦེ་ཏེ་བཟོ་ནི་གི་དོན་ལུ་ད་ཏེ་ད་དུས་རྒྱུན་ཁོང་གི་འབུཔ་འདི་འཐུ་ནི་གི་དོན་ལུ་ར་འཐུ་ནི་གི་དོན་ལུ་ཡང་ཏེ་ང་བཅས་ཀྱིས་དམིགས་གཏད་དང་གཙོ་རིམ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་རེས་སྤྱིར་སྙོམས་འཛོམས་འདུ་ནང་ལས་ཕར་འགྱོ་མི་སེར་དང་གྲོས་བསྟུན་ཞུ་ནི་གི་གོ་སྐབས་རེ་ཐོབ་དོ། ད་མི་སྡེ་གི་ཁ་ཐུག་ལས་གནམ་གཤིས་འགྱུར་བའི་གི་གནད་དོན་འདི་ཚ་གྱང་ཡོདཔ་སྦེ་གསུང་ནི་འདུག་ག་ལགས། ད་ད་ལྟོ་ང་ར་གིས་ཨ་ནི་སྦེ་མཇལ་འབདཝ་ད་ལུ་ཏེ་ཚ་གྱང་ཡོད་པའི་གི་ཡོད་ལོ་ད་དེ་ཚུ་འདི་ཏེ་ཁོང་གིས་གསུངམ་ལས་ལྷགཔ་འདི་ཏེ་ང་ར་གིས་མཐོངམ་འདི་གནམ་མེད་ས་མེད་མངམ་མས་ཟེར་ཞུ་ནི་ཨིན་ལགས། ད་དུས་ཚོད་ཨ་ནི་བཟུམ་ཅིག་ཁར་ལུ་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཤིང་རིགས་དང་ཏེ་སྨན་རིགས་འདི་ཚུ་ཡང་ཏེ་ལེ་ཤ་ཐོན་ནི་འདུག་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཤིང་འདི་ཚུ་ཡང་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་སྐྱེ་མ་རནམ་ལས་སྐྱེ་ལགས། ཏེ་དེ་བཟུམ་མའི་གི་རྟགས་མཚན་ནི་ལེ་ཤ་ར་ཤར་ནི་འདུག། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ལ་གོང་གསུམ་ལུ་བཞུགས་མི་གི་མི་སེར་རྐྱངམ་ཅིག་གིས་མེན་པར་སྤྱིར་བཏང་འབྲུག་རྒྱལ་ཁབ་ནང་ལུ་བཞུགས་མི་མི་སེར་ག་ར་གིས་རང་བཞིན་གནས་སྟངས་འདི་ར་ཉེན་སྲུང་མཛད་དེ་ར་ཏེ་ང་བཅས་ཀྱིས་གཙོ་བོ་བཏོན་དཔ་བཟུམ་ཅིག་འབད་བ་ཅིན་གནམ་གཤིས་འགྱུར་བའི་གི་ཏེ་འདི་ང་བཅས་ཀྱིས་བཀག་ཚུགསཔ་ཟེར་ཞུ་ནི་ཨིན་ལགས། གནམ་གཤིས་འགྱུར་བའི་གི་གནོད་པ་བཀག་ནི་གི་དོན་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གིས་མཐའ་འཁོར་ཉམས་སྲུང་འབད་ནི་ལུ་གཙོ་བོ་བཏོན་ནི་ཨིན་པས་པ་ལགས། མཐའ་འཁོར་ཉམས་སྲུང་འབད་དེ་གིས་སྦེ་གནམ་གཤིས་འགྱུར་བའི་གི་གནོད་པ་འདི་བཀག་མ་ཚུགསཔ་འདྲཝ་ཅིག་འབད་བ་ཅིན་ཐབས་ལམ་གཞན་མི་ཅིག་ག་ཅི་སྟོན་དོ་ག་ཟེར། ལགས་སོ་ལགས། ཏེ་ང་བཅས་ཀྱིས་ད་མཐའ་འཁོར་ཉམས་སྲུང་འབད་ནི་ནང་ལུ་ཏེ་གཙོ་བོ་བཏོན་ཏེ་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཏེ་གཙོ་བོ་འདི་ང་བཅས་མི་རེ་རེ་བཞིན་དུ་གི་ལག་པར་འདུག་ལགས། ཕྱགས་སྙིགས་ཅིག་ཨིན་ཏེ་འབད་རུང་རང་གིས་འཐུ་དང་ཏེ་གཞན་གྱིས་འཐུ་ཟེར་མ་འབད་བར་རང་གིས་བཀོ་མི་འདི་རང་གིས་འཐུ་བདག་འཛིན་འཐབ་དང་། དེ་ལས་ལྷག་པའི་ཏེ་གཅིག་གཅིག་ལུ་རང་བཞིན་གནས་སྟངས་ཁག་ཆེ་བའི་གི་སྐོར་ལས་དང་གནམ་གཤིས་འགྱུར་བའི་གི་དེ་བཟུམ་མའི་གི་ཏེ་ང་བཅས་ཀྱིས་གོ་བརྡ་འདི་སྤེལ་སྤེལ་ར་འགྱོ་བ་ཅིན་ཏེ་དེ་གིས་འདི་ང་བཅས་བཀག་ཚུགས་ཟེར་ཞུ་ནི་ཨིན་ལགས། ལགས་སོ། དུས་ཚོད་དེམ་ཅིག་སྦེ་ཚང་སོང་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ་སྐར་མ་ 6 གི་གོ་སྐབས་ཐོབ་ལགས། ནང་འཁོད་ལགས་ག་ར། ལགས་སོ། མ་གཞི་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་ཡང་འབྱུངམ་མས། ཏེ་ཕུགས་ལུ་ཏེ་གནོད་པ་འོང་ནི་མས། ཨིན་རུང་ཡང་འཕྲལ་ལུ་ཡང་ཏེ་ཨ་ཙི་རེ་ཕན་པ་ཡང་འོང་ནི་མས། ཏེ་ཕན་པ་འདི་ལ་མཐོ་ས་དང་ས་མཐོ་ས་ལུ་ཧེ་མ་བཞག་མ་ཚུགས་མི་བཞག་ཚུགས་ནི་གོ་སྐབས་འདུག། ཨིན་རུང་ར་འདི་ཡུན་བརྟན་སྦེ་གནས་ཚུགས་པ་ཟེར་མི་ཚུགས། ཏེ་མ་འོངས་པ་ནི་གནམ་གཤིས་འགྱུར་བ་གིས་སྦེ་ཏེ་ང་བཅས་ར་རྒྱལ་ཁབ་དང་ཏེ་འདི་ནང་གངས་རི་ཅན་གྱི་རྒྱལ་ཁབ་ཚུ་ལུ་ཏེ་གནམ་མེད་ས་མེད་ཚབས་ཆེན་འོང་ནི་ཨིན་མས། ང་བཅས་ཀྱི་ཧོངས་ལས་འབད་བ་ཅིན་ཁས་བླངས་ག་ཅི་ཡོད་ཟེར་བ་ཅིན་གནམ་གཤིས་འགྱུར་བ་འདི་འགྱུར་མ་བཅུག་ནི་གི་དོན་ལུ་འབྱུང་བ་བཞི་འཁྲུགས་པའི་སྒང་ལས་ཁ་ལས་ཡང་སྐྱུགཔ་ཨིན། དེ་བཟུམ་སྦེ་གཏམ་མ་འདྲཝ་མ་འདྲཝ་ཉན་མི་སྒང་ལས་མགུ་ཏོ་ཡང་ར་བཟིཝ་ཨིན། ད་ཨ་ནི་འབདཝ་ད་ཕོ་སིལ་ཕིའུལ་འདི་མར་ག་དེ་དྲག་དྲག་ནང་འདྲེན་འདི་མར་ཕབ། དེ་བཟུམ་སྦེ་གློག་མེ་ལུ་ནུས་ཤུགས་ལུ་ཤུགས་བཏོན། བརྟག་བཤེར་ལུ་ཤུགས་བཏོན། ང་བཅས་ར་ལ་ཁ་གི་སྔོ་སྨན་ཚུ་ཡང་ལགས་སོ། ཌོ་མེསི་ཊི་ཀེ་ཤཱན་ཟེར་ དྲི་བ་ཡོད་ག་ལགས། དྲི་བ། འཆར་གཞི་ཡོད་ལགས། ལགས། ད་དྲི་བ་འདི་ང་བཅས་གཞུང་སྦེ་སྡོདཔ་ད་ལུ་གློག་མེ་གི་ལས་འཛིན་སྤུ་ན་གཙང་ཆུ་ལས་ང་བཅས་ར་ནཱ་ཆུ་ཐོན་ཚུ་གི་རྐང་འགོ་ལུ་ཤིང་བཙུགས་ནི་གི་མ་དངུལ་ས་ཡ་ 20 དེ་ཅིག་བཏང་ཡི། གལ་སྲིད་ཀྱིས་སྦེ་འབྲུག་རྟེན་འབྲེལ་ཚོགས་པ་བཙག་འཐུ་གྲུབ་པ་ཅིན་གནམ་གཤིས་འགྱུར་བ་བཀག་ནི་གི་དོན་ལུ་གངས་རི་ཚུ་མ་བཞུ་བར་བཞག་ནི་གི་དོན་ལུ་གློག་མེ་གི་ལས་སྡེ་ཚུ་ནང་ལས་ང་བཅས་ར་ནཱ་ཆུ་ཐོན་ས་གི་ས་གོ་ནང་ལུ་ཆ་རོགས་དང་གྲོགས་རམ་ག་ཅི་ཟེར་མི་འདི་འབད་ནི་གི་འཆར་གཞི་ཡོད་ཟེར་ལགས། ཨ་ནི་ཅིག་གསུང་གནང་པ་ཅིན་མི་སེར་ལུ་ཐད་ཀར་དུ་ཕན་ཐོགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ་ལགས། ཏེ་ནཱ་གིས་ད་ལྟོ་ཚུན་ཚོད་དེ་སྦེ་མཛད། ང་བཅས་མི་སེར་འདི་ཚུ་ངལ་གསོ་དང་ལྡནམ་སྦེ་བཞུགས་ཚུགས་མི་འདི་ལུ་ཏེ་ནཱ་བུ་ལུ་བཀའ་དྲིན་བསམ་ནི་ཨིན་ལགས། ད་ང་བཅས་ར་གིས་བཟུམ་ཅིག་འབད་དེ་འབད་རུང་ཏེ་དེ་ནང་ལུ་ཐབས་ལམ་དང་དེ་ཚུ་ཡོད་ལགས། ཏེ་དེ་གནས་སྟངས་དང་འཁྲིལ་ཏེ་ར་ང་བཅས་ཀྱིས་འབད་ཚུགསཔ་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ང་བཅས་ལུ་གོ་སྐབས་གནང་དགོཔ་ཨིན། ཏེ་བླམ་ཆེན་འདི་ལུ་ར་གོ་སྐབས་གནང་པ་ཅིན་ཏེ་དེ་ནང་ལུ་ཐབས་ལམ་ཡོད་ཟེར་ཞུ་ནི་ཨིན་ལགས། ངེའི་ལན་འདི། ལགས་སོ། འབྲུག་མཉམ་རུབ་ཚོགས་འབྲུག་མཐུན་འབྲེལ་ཚོགས་པའི་ངོ་ཚབ། ད་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་དཀའ་ངལ་ཡོདཔ་འདི་ག་ར་གིས་མཁྱེན་ལགས། ཏེ་ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་འབད་དེ་འབད་ཅི་རུང་ཏེ་ཌོ་ལར་ཐེར་འབུམ་གཅིག་ཐེངས་གཅིག་ང་བཅས་ར་གི་གནམ་གཤིས་འགྱུར་བ་དང་འབྲེལ་བའི་གི་ཏེ་དེ་ནང་ལུ་གདོང་ལེན་གྱི་ཁ་ཐུག་ལུ་ཕུལ་དོ་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་ར་Climate Change Mitigation and Adaptation Activities ལགས། ད་ང་བཅས་ར་གི་རྒྱལ་སྤྱིའི་གནམ་གཤིས་འགྱུར་བའི་གི་ལས་སྡེ་IPCC ལགས། ང་བཅས་Intergovernmental Panel for Climate Change ཟེར། ད་ཨ་ནི་གི་སྙན་ཞུ་དང་འཁྲིལ་བ་ཅིན་ད་ལྟོ་ང་བཅས་ར་གི་འཛམ་གླིང་གི་དྲོད་ཤུགས་ཀྱི་ཚད་འདི་1.1 degree Celsius ལགས། 1.1 ཨིན་པས་ཟེར། ད་ནཱ་ལས་ཕར་ང་བཅས་ར་གི་Paris Climate Agreement ཟེར་ང་བཅས་ར་གི་པེ་རིས་ཀྱི་གནམ་གཤིས་འགྱུར་བའི་གི་ཏེ་གན་ཡིག་དང་འཁྲིལ་བ་ཅིན་ང་བཅས་ར་འཛམ་གླིང་གི་ཚད་གཞི་འདི་དྲོད་ཤུགས་ཀྱི་ཚད་འདི་ཏེ་དྲོད་ཤུགས་ཀྱི་ཚད་འདི་བརྒྱ་ཆ་ལས་1.5 ལགས། ཨ་ནི་གི་འོག་ལས་བཞག་དགོཔ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་དགོཔ་ད་ལུ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་བཟུམ་ཅིག་ཨིན་པ་ཅིན་ནཱ་བུ་ཚུ་གི་ཁ་ཐུག་ལས་ད་ཨ་ནི་གི་གན་ཡིག་དང་འཁྲིལ་ཏེ་གིས་སྦེ་ང་བཅས་ཁ་ཐུག་འབྲུག་རྒྱལ་ཁབ་ཀྱི་ཁ་ཐུག་ལས་དེ་ནང་ལུ་འབད་ཚུགས་ག་ཅི་ཡོད་ག། དེ་ནང་ལུ་རྒྱབ་སྐྱོར་འབད་ཚུགས་ག་ཅི་ཡོད་ག། ཐབས་ལམ་སྟོན་ཚུགས་ག་ཅི་ཡོད་ག། དེ་ནང་ལུ་གནས་སྐབས་སྟོན་ཚུགས་ག་ཅི་ཡོད་ག། ཨ་ནེམ་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ལགས། ལགས་སོ་ལགས། ད་ད་ལྟོ་ང་བཅས་ནང་ལུ་ཐད་ཀར་དུ་ཚུད་ཡོད་མི་འདི་ཏེ་ང་བཅས་ཀྱི་ད་མི་སེར་ཉུང་ད་ཏེ་ང་བཅས་ར་གི་ད་འཛམ་གླིང་སྤྱིར་བཏང་འཛམ་བུ་གླིང་ལུ་དམིགས་ཏེ་སྦེ་ཞུ་དགོ་པས་ལགས། ཏེ་ད་རྒྱལ་ཁབ་གཅིག་ནང་ལུ་ཅིག་བྱུངམ་ད་ལུ་དེ་བཟུམ་མའི་གི་བྱེམ་འདི་རྒྱལ་ཁབ་སོ་སོ་ནང་ཡང་ཐོན་སྲིད་ནི་ཨིན་པས་ལགས། ད་དང་པ་ཟེརཝ་ད་ལུ་ཏེ་ང་བཅས་ཀྱི་ད་ང་བཅས་ར་གི་རྒྱལ་ཁབ་འདི་ལགས་སྔོ་ལྗང་དང་ལྡན་སྦེ་བཞག་ནི་གི་ཏེ་གཞི་རྩ་དང་ལྟ་བ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་བྷུ་ཊཱན་རྟེན་འབྲེལ་ཚོགས་པ་འདི་ཏེ་གྲུབ་སྟེ་ར་འོངམ་བཟུམ་ཅིག་འབད་བ་ཅིན་རྒྱལ་ཁབ་གཞན་དང་གཅིག་ཁར་ཡང་ཏེ་མཐུན་ལམ་འབད་དེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱི་སྒྲིག་གཞི་འདི་ཚུ་སྒྲིང་སྒྲིང་བཟོ་ནི་གི་ཏེ་དེ་སྦེ་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་དྲི་བ་ཡོད་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་climate change གུ་ལྷོདཔ་ད་ལུ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་འདི་གི་གདོང་ལེན་འབད་ཐབས་ལུ་ལགས་ང་བཅས་ཀྱི་solar energy དྲོད་ཤུགས་ཀྱི་ལས་ཡུན་དྲོད་ཀྱི་སྒོ་ལས་ཀྱི་འདི་གི་ཡང་ཁྱད་དུ་ཡོད་ལགས། དེ་དང་གཅིག་ཁར་ལུ་ང་བཅས་སྣུམ་འཁོར་བཟུམ་ཅིག་འབད་དེ་འབད་རུང་བཙོག་རླུང་གི་མེན་པར་EVM གི་འདི་ཚུ་ནང་འདྲེན་འབད་ནི་གི་འདི་ཚུ་གི་ཞབས་ཏོག་ཡོད་ལགས། དེ་ནང་བྷུ་ཊཱན་རྟེན་འབྲེལ་ཚོགས་པ་གི་བཟུམ་ཅིག་འབད་བ་ཅིན་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་དང་འདི་ཚུ་ག་དེ་སྦེ་ཡོད་ག་ཅིག་གསུང་གནང་ལགས། ལགས་སོ་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་འབད་དེ་འབད་རུང་ཏེ་ཚ་གྱང་ཡོད་པའི་གི་ཏེ་གནས་སྟངས་ཅིག་ར་ཨིན་ཟེར་ཞུ་ནི་ཨིན་ལགས། དེ་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ང་བཅས་ཀྱིས་ཏེ་དེ་བཟུམ་མའི་གི་གནོད་སྐྱོན་འདི་ག་ཏེ་ལུ་ང་བཅས་ཀྱིས་བཀལ་སྲིད་པས་ཟེར་བ་ཅིན་ཏེ་གཡུས་ཁ་ལས་ཕར་ད་རང་བཞིན་སོ་ནམ་གྱི་ལཱ་ཅིག་འབད་དེ་འབད་རུང་ར་རྫས་སྦྱོར་འདི་མ་ལུས་པར་ཏེ་རང་བཞིན་གྱི་ཐོན་ཁུངས་ལགས་ག་ཨིན་པས། ཨ་ནི་ར་ཏེ་ང་བཅས་ཀྱིས་གཙོ་བོ་བཏོནམ་བཟུམ་ཅིག་འབད་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ཀྱིས་རྫས་སྦྱོར་འདི་ཚུ་གནམ་མེད་ས་མེད་ཅིག་ལག་ལེན་མ་འཐབ་ད་ལུ་ཏེ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་མེདཔ་བཏང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་གཅིག་འདི་བཙོག་རླུང་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་བཙོག་རླུང་འདི་ད་ང་བཅས་ཀྱི་ད་ཁྲོམ་ཁ་ལས་ཕར་འབད་བ་ཅིན་ཏེ་ང་བཅས་ཀྱི་ད་ཁྱིམ་གཅིག་ནང་ལས་ཏེ་མི་བཟའ་ཚང་གཉིས་གསུམ་དེ་ཅིག་གིས་ཏེ་གླ་འཁོར་འདི་དང་ཏེ་ང་བཅས་ཀྱི་འགྲུལ་འཁོར་འདི་ལག་ལེན་འཐབ་མས་ལགས། ཏེ་ང་བཅས་ཀྱིས་མར་ཕབ་ཆ་འབད་དེ་གིས་སྦེ་ཏེ་ང་བཅས་ར་གི་ད་འགྲུལ་འཁོར་བཱས་ཅིག་ལག་ལེན་འཐབ་ཚུགསཔ་བཟུམ་ཨ་ནི་བཟུམ་གྱི་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ད་གསུམ་པ་ཟེར་བའི་གི་སྐབས་ལུ་ ཏེ་ང་བཅས་ར་གི་ཕྱག་དངུལ་འདི་ཨིན་པས་ལགས། ཏེ་ཕྱག་དངུལ་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ཞིནམ་ལས་ཏེ་དེ་དབྱེ་བ་བསལ་ཏེ་གི་སྦེ་ཏེ་ང་བཅས་ཀྱིས་ད་ལས་ཕར་གཙོ་རིམ་ལགས། ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་ནི་གི་ཏེ་ཨ་ནི་འདི་ཚུ་བལྟ་བ་ཅིན་ཆུང་ཀུ་ཨིན་པས་ལགས། དེ་འབདཝ་ད་གནོད་པ་སྦོམ་སྦེ་འབྱུང་སྲིད་པས། ཏེ་དེ་ནང་ལུ་གཙོ་རིམ་དང་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ཏེ་མ་གཞི་ཞུ་བ་ཅིན་ཞུ་ཡང་མི་ཚར་ལགས། ལགས་སོ། ཡོད་ག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་རའི་དྲི་བ་འདི་འབད་བ་ཅིན་ལགས། ད་ནཱ་བུ་གི་ཁས་བླངས་གསལ་བསྒྲགས་ནང་ཏེ་ད་ང་བཅས་ར་གི་ཏེ་གནམ་གཤིས་གནས་སྟངས་ཀྱི་ཐད་ཁར་ཡོདཔ་ད་ཏེ་ཀར་བོན་ནིའུ་ཊྲལ་ཟེར་ཏེ་དེ་སྦེ་བཀོད་དེ་འདུག་པ་ལགས། ཏེ་ནཱ་གིས་འབད་བ་ཅིན་ཏེ་ཀར་བོན་ནིའུ་ཊྲལ་འདི་ཏེ་ག་དེ་སྦེ་ནཱ་བུ་གིས་ཏེ་ག་དེ་སྦེ་བརྩམས་ཏེ་ཡོད་ག། ག་དེ་སྦེ་བཟོ་ནི་གི་རྒྱལ་ཁབ་འདི་ཀར་བོན་ནིའུ་ཊྲལ་ག་དེ་སྦེ་བཟོ་ནི་གི་ཐབས་ཤེས་ཡོད་ག། ཨ་ནི་ཅིག་གསུང་གནང་། ལགས་སོ་ལགས། ད་བཅུད་བསྡུ་སྟེ་སྦེ་ཞུ་བཟུམ་ཅིག་འབད་བ་ཅིན་ཏེ་ཀར་བོན་ཟེར་ཏེ་ཀར་བོན་ཊེ་རེ་ཌིང་ཟེར་ཅིག་འདུག་ལགས། ང་བཅས་ར་གི་ཏེ་ནཱ་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་སྔོ་ལྗང་དང་ལྡན་པའི་ཏེ་ས་ཆ་བརྒྱ་ཆ་ལས་ཏེ་མང་ཤོས་ཅིག་དེ་སྦེ་བཞག་ཚུགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་བཙོག་རླུང་འདི་མར་ཕབ་འབད་ཚུགས་པས། ཏེ་དེ་བཟུམ་སྦེ་ར་དེ་ལས་ད་རུང་ཕན་ཐོགས་ཚུགསཔ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་འདི་སྔོ་ལྗང་དང་ལྡན་པའི་བཞག་ཚུགསཔ་བཟུམ་ཅིག་འབད་བ་ཅིན་ཏེ་རུང་ད་རྒྱལ་ཁབ་གཞན་ལས་ཡང་ཏེ་ང་བཅས་ནཱ་ལུ་བརྟག་ཞིབ་ལུ་འོང་མི་བཟུམ་འདུག། ཏེ་དེ་གི་བཟུམ་གྱི་ཏེ་ཞིབ་འཚོལ་གནང་སྟེ་འབད་དེ་འབད་རུང་ཡང་ཏེ་ང་བཅས་ཀྱི་རྒྱལ་ཁབ་ལུ་ཏེ་ང་བཅས་ཀྱིས་ད་འོང་འབབ་བཟོ་ཚུགས་པས་ལགས། ག་ཅི་སྦེ་ཟེར་བ་ཅིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་རིམ་གཉིས་པའི་གི་གོ་སྐབས་དེ་དེམ་ཅིག་སྦེ་ཚང་སོ་ཡི། གོ་སྐབས་དེ་གོ་རིམ་གསུམ་པའི་ནང་ལུ་དོན་ཚན་གདམ་ཁ་རྐྱབ་ནི་གི་དེ་ཨིན། གསུམ་པ་ལགས། ལགས་སོ། དོན་ཚན་གསུམ་པ་དེ་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ཀྱིས་གདམ་ཁ་གནང་ཡི། ཤེས་རིག་གི་གནས་སྟངས་ཟེརཝ་མས་ལགས། སྐར་མ་3གྱི་གོ་སྐབས། ལགས་སོ་ལགས། ད་ང་བཅས་ར་ཤེས་རིག་འདི་འཛམ་གླིང་ལྟ་བའི་གི་མིག་ཏོ་དང་རང་མནོ་བའི་གི་དོན་ཧིང་འཛམ་གླིང་མུན་པ་སེལ་བའི་གི་ཏེ་མེད་ཐབས་མེད་པའི་གི་ང་བཅས་ར་གི་དེང་སང་གི་ནང་ལུ་ཏེ་མེད་ཐབས་མེདཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་འབད་དེ་འབད་ཅི་རུང་ང་བཅས་ར་གི་འདི་ཁར་རྒྱལ་ཁབ་ནང་ལུ་རོགས་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་པི་ས་ཌི་ཟེར་ཏེ་རོགས་སློབ་ཕྲུག་གི་ད་དབྱེ་ཞིབ་ཀྱི་སྙན་ཞུ་དང་འཁྲིལ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཤེས་རིག་གི་སྤུས་ཚད་ཚུ་ག་དེ་སྦེ་ཡོད་ག་དེ་ཚུ་ག་ར་མ་བཏུབ་བཏུབ་སྦེ་ཞིབ་འཚོལ་འབད་དེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་དེ་ཚུ་དང་འཁྲིལ་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སློབ་ཕྲུག་དེ་ཚུ་གི་ཏེ་ཤེས་རིག་གི་ནང་ལུ་ཨིན་པ་ཅིན་ང་བཅས་ཀྱི་རིག་པ་གཡོག་བཀོལ་གྱི་ཐད་ལས་འབད་བ་ཅིན་ཨ་ཙི་ཅིག་མར་ཉུང་སུ་སྦེ་འདུག་ཟེར། ཨིན་རུང་ར་ད་ལྷབ་སྦྱང་གི་ཁ་ཐུག་ལས་འབད་བ་ཅིན་ཏེ་བརྒྱ་ཆ་མཐོ་སུ་ཅིག་སྦེ་འདུག་ཟེར། ད་ཨ་ནི་དང་འཁྲིལ་འབདཝ་ད་ལུ་ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ད་ནཱ་ལས་ཕར་ང་བཅས་ར་ཤེས་རིག་གི་སྤུས་ཚད་འདི་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཕྲུལ་རིག་དང་ལག་ཤེས་ཀྱི་ཏེ་ད་འདི་གི་ཁ་ཐུག་ལས་བརྩོན་ཤུགས་ཅིག་བསྐྱེད་དགོ་པས་ཟེར་ཞུ་ནི་ཨིན་ལགས། ད་རྒྱལ་ཁབ་ག་ཏེ་ར་འགྱོ་སྟེ་གི་འབད་དེ་འབད་ཅི་རུང་ནོ་ལེཇ་ཟེར་ཤེས་མི་འདི་རྐྱངམ་ཅིག་མི་བཏུབ་པས། རིག་རྩལ་དགོ་པའི་གི་དུས་ཚོད་ལུ་ལྷོད་སོ་ནུག་ཟེར། དེ་བ་ལྷག་ང་བཅས་ར་གི་དུས་རབས་21པའི་གི་དུས་ཚོད་དང་འཁྲིལཝ་ད་ལུ་ཏེ་ང་བཅས་ར་གི་རིག་རྩལ་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ཤེས་རིག་འདི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན་ལགས། དེ་བ་ལྷག་ང་བཅས་ར་ད་རིས་ནཱ་ག་ནི་བ་ཡང་དགའ་བའི་གི་ཏེ་རྗེ་གཞུང་གི་སློབ་གྲྭ་ལྟེ་བ་ནང་ལུ་དེ་སྦེ་མཇལ་བལྟཝ་ད་ལུ་ང་བཅས་ར་སློབ་གྲྭ་ནང་ལུ་ད་ཤེས་རིག་གི་སྤུས་ཚད་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཕྱག་ལཱ་གནང་མི་གི་སློབ་དཔོན་འབད་རུང་དེ་སྦེ་སློབ་དཔོན་འབད་དེ་འབད་ཅི་རུང་འདྲ་བདག་སྐྱོང་འབད་དེ་འབད་ཅི་རུང་འདྲ་ཁོང་ལུ་བྱ་སྟབས་བདེ་ཏོག་ཏོ་ཅིག་འོང་དགོ་པས་ཟེར་ཞུ་ནི། འདི་གི་ཐད་ལས་འབད་དེ་འབད་ཅི་རུང་ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་ཁ་ཐུག་ལས་ང་བཅས་ཀྱི་སློབ་གྲྭ་འདི་ཚུ་ལུ་ཏེ་ཨོ་ཊོ་ནོ་མི་ཟེར་ཏེ་རང་སྐྱོང་གི་དབང་ཚད་ཏེ་སྤྲོད་ནི་གི་ནང་ལུ་ང་བཅས་ཁ་ཐུག་ལས་ཁས་ལེན་ཁུར་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུན་ཚོད་ང་བཅས་ར་གི་སློབ་གྲྭ་ནང་བཞུགས་པའི་གི་ཏེ་མཁས་རིག་ལྡན་པའི་གི་སློབ་དཔོན་ཚུ་མང་ཤོས་དགོངསམ་ཞུ་སྟེ་གི་སྦེ་ཨོསི་ཊྲེ་ལི་ཡ་ལུ་འགྱོཝ་ཨིན་པས་ཟེར། ཏེ་མ་པ་འདི་ཁར་ཨའི་ཌབ་ལིའུ་པི་ཟེར་མི་སེར་དམངས་གཙོ་ཚོགས་པ་གི་གཞུང་གི་སྐབས་ལུ་འགོ་བཙུགས་སྦེ་ད་ད་ལྟོ་ཚུན་ཚོད་ཁྱིམ་འདི་སངས་མ་ཚུགས་པར་ཡོད་ལགས། ད་ཨ་ནི་ཨའི་ཌབ་ལིའུ་པི་ལས་བརྟེན་ཏེ་གི་སྦེ་ང་བཅས་ར་གི་ཨིན་ཌི་བི་ཇུ་ཨལ་ཝརཀ་པི་ལཱན་ཏེ་ཨ་ནི་ལས་བརྟེན་ཏེ་གི་སྦེ་ད་མོ་ཏེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན་ད་ཨ་ནི་འདི་ཡང་ད་ནཱ་ལས་ཕར་བསྐྱར་ཞིབ་འབད་དེ་གི་སྦེ་ང་བཅས་ར་བྱ་སྟབས་བདེ་ཏོག་ཏོ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བའི་དུས་ཚོད་ལྷོད་སོ་ནུག་ཟེར་ཞུ་ནི། དེ་བ་ལྷག་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་སྒེར་སྡེ་གི་སློབ་གྲྭ་ཚུ་ག་ར་ཏེ་སྒོ་བསྡམས་ཏེ་གི་སྦེ་ཡོད་ཟེར་ཞུ་ནི་ལགས། འདི་གི་ཁ་ཐུག་ལས་འབད་དེ་འབད་ཅི་རུང་ང་བཅས་ར་ཁ་ཐུག་ལས་ནཱ་ལས་ཕར་ཐབས་ལམ་བཏོན་ཏེ་གི་སྦེ་ཏེ་ཁོང་ལུ་གྲོགས་རམ་འབད་ནི་གི་ཁས་ལེན་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ག་ར་གི་ཚ་གྱང་འདི་ག་ཅི་ཨིནམ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལས་མཁས་རིག་ལྡན་པའི་གི་རིག་རྩལ་ཡོད་པའི་གི་མི་སེར་ཚུ་ག་ར་ཕྱི་ཁར་བྱང་དོ་ཟེར་བྲེན་ཌྲེན་ཟེར། ད་ང་བཅས་ཁ་ཐུག་ལས་ཨིན་པ་ཅིན་རི་བརསི་བྲེན་གེན་ཐུ་རུ་གློ་བཱལ་སོ་ལུ་ཤཱན་ཀར་པེཊ་ཟེར། ཕྱི་ཁར་བཞུགས་པའི་གི་མི་སེར་ཚུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་འོང་ནི་གི་དོན་ལས་དང་པ་ཐད་ཁར་སླབ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་མ་དངུལ་གྱི་གྲོགས་རམ་གནང་ནི་དང་ཚོང་གི་ལག་ཁྱེར་འདི་ཚུ་ཏེ་ཁ་གནམ་གྲུ་ཐང་ནང་ལུ་ལྷོདཔ་སྦེ་ཕུལ་ཏེ་གི་སྦེ་ཏེ་ཁོང་ལུ་གོ་སྐབས་ཕུལ་ནི་གི་ཐབས་ལམ་འདི་ཚུ་བཏོན་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབད་ནི་འདི་གིས་ལྷག་པར་དུ་ང་བཅས་ར་གི་ད་ན་གཞོན་ཚུ་ལུ་ཏེ་ཉིནམ་མེད་པར་དཔེ་ཆ་ལྟ་བ་ད་ལུ་ཁོང་ལུ་འོ་བརྒྱལ་ལགས། ཨ་ནི་འབད་ནི་འདི་གཟའ་ཉིམ་ལུ་ཡང་ཏེ་ངལ་གསོ་བཞག་ནི་གི་ཁས་བླངས་གསལ་བསྒྲགས་འདི་ཚུ་བཀོདཔ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། སྐར་མ་བཞི་གི་གོ་སྐབས་འདི་ང་ར་དང་གཅིག་ཁར་ཨིན་ལགས། ཕམ་གྱིས་གཅེས་གཅེས་ཕངས་ཕངས་སྦེ་སློབ་གྲྭ་ནང་ལུ་བཏང་སྦེ་རང་གི་ཤེས་ཡོན་འདི་སྦྱང་ཚར་བའི་གི་གྲུབ་འབྲས་འདི་ག་ཅི་ཐོན་དགོ་པས་ཟེར་བ་ཅིན་ལཱ་གཡོག་ཅིག་འཚོལ་ཏེ་གི་སྦེ་རང་གི་མི་ཚེ་འདི་སྐྱོང་དགོ་པས་ཟེར་ཞུ་ནི། ན་གཞོན་ཚུ་སློབ་རིམ་15པ་བལྟ་སྦེ་གཡོག་འཚོལ་བར་འགྱོཝ་ད་ང་བཅས་ལུ་དགོ་པའི་གི་རིག་རྩལ་འདི་ཁྱོད་ནང་མིན་འདུག་ཟེར་གི་ལོ་རྒྱུས་སླབ་ཨིན་པས། དེ་ལས་བརྟེན་ཏེ་གི་སྦེ་ལཱ་གཡོག་གི་གནས་སྟངས་འདི་ད་རེས་ལོ་རྒྱུས་ར་སླབ་མ་བཏུབ་པའི་གི་གཞི་ཅིག་སྦེ་ལྷོད་མི་འདི་དེ་ལས་བརྟེན་ཏེ་མེན་ན་མནོ་བའི་གི་དོགས་པ་ཆགསཔ་ཨིན་པས། ད་ང་ར་གི་དྲི་བ་འདི་ཨིན་པ་ཅིན་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མ་ཐོབ་པའི་གི་གནས་སྟངས་གཉིས་ཀྱི་བར་ན་ཤེས་རིག་གི་སྟབས་མ་བདེཝ་ཅིག་ག་ཅི་འདུག་ཟེར། ལགས་སོ། ད་མ་པ་ཨ་ནི་ཨིན་ལགས། ད་ང་བཅས་ར་གི་ནཱ་གི་ལཱ་གཡོག་མེད་པའི་གི་དཀའ་ངལ་ཟེརཝ་ད་ལུ་འདི་ནང་ལུ་ཁག་ལེ་ཤ་ཡོད་ཟེར་ནི། དང་པ་ཐད་ཁར་སླེབཔ་ད་ལུ་ང་བཅས་ར་གི་ལཱ་གཡོག་མ་ཐོབ་མི་འདི་གཅིག་འདི་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་structural unemployment ཟེར། The mismatch of the skills and experience ག་ཅི་ལོ་ཕར་གྱི་ལཱ་གི་གོ་སྐབས་འདི། ང་བཅས་ར་གི་རང་ལུ་ཡོད་པའི་གི་རིག་རྩལ་འདི་དང་ཕར་གྱི་ལཱ་ནང་ལཱ་གཡོག་ནང་དགོ་པའི་གི་ཨ་ནི་རྟགས་མ་མཐུན་པ་ལས་བརྟེན་ཏེ་གི་གཅིག་འདི་ཨིན་པས། གཉིས་པ་ཐད་ཁར་སླེབཔ་ད་ལུ་ང་བཅས་ར་fictional unemployment ཟེར་འདུག་ལགས། འདི་ནམ་འབྱུངམ་སྨོ་ཟེར་བ་ཅིན་རང་ལས་སྡེ་གཅིག་ནང་ལས་དགོངསམ་ཞུ་སྟེ་གི་གཅིག་ཁར་འགྱོཝ་ད་ལུ་ཏེ་འདི་ནང་ལུ་ལཱ་གཡོག་མ་ཐོབ་པར་བཞུགསཔ་ཨིན་པས། གསུམ་པ་ཐད་ཁར་སླེབཔ་ད་ལུ་seasonal unemployment ཟེར་འདུག་ལགས། འདི་ནམ་འབྱུངམ་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལ་ནང་ལུ་ཕྱག་ལཱ་གནང་མི་ཚུ་དུས་ཨ་རྟག་ར་ལཱ་གཡོག་མིན་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ལྟ་བཤལ་ཡོད་པའི་གི་དུས་ཚོད་ལུ་ཏེ་འདི་ལཱ་གཡོག་ཐོབ་ཨིན། བཞི་པ་ཐད་ཁར་སླེབཔ་ད་ལུ་cyclical unemployment ཟེར། ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་ཀྱི་རྐྱེན་འབྱུང་འགྲོ། དཔལ་འབྱོར་གྱི་གནས་སྟངས་མ་འདྲཝ་འབྱུང་འགྲོ་ཅིག་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་འབྱུང་ཨིན་མས། ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་འགྲོ་ཅིག་འབད་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་བར་གཟིགས་འབད་དགོཔ་འདི་འདི་ནང་ལུ་ཕྱག་ལཱ་གནང་དགོཔ་འདི་ག་ཏེ་ལུ་ཡོད་གོ་ཟེར་བ་ཅིན་structural unemployment ཟེར། ཨ་ནི་ང་བཅས་ར་གི་རིག་རྩལ་ཨ་ལོ་འདི་ཚུ་ལུ་ཕར་ལཱ་གི་ང་བཅས་ར་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ལཱ་གི་དགོས་མཁོ་དང་འཁྲིལ་ཏེ་གི་སྦེ་ན་གཞོན་ལུ་ཤེས་རིག་གི་སྤུས་ཚད་འབད་དེ་སྦེ་ཞུ་རུང་འདྲ། སྦྱོང་བརྡར་འབད་དེ་སྦེ་ཞུ་རུང་འདྲ། འདི་ཚུ་སྤྲོད་དགོ་པའི་གི་འགན་ཁུར་འདི་གཞུང་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་སྤྱིར་བཏང་གི་ལོ་རྒྱུས་འདི་དེམ་ཅིག་སྦེ་བཞག་སྦེ་འདེམས་ཁོངས་ཀྱི་དཀའ་ངལ་ནང་ལུ་འཛུལ་དགོ་ནི་མས་ལགས། སྙན་ཞུ་ར་ང་ར་གིས་ཞིབ་འཚོལ་འབད་མི་གི་སྙན་ཞུ་ཅིག་ཐོབ་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་སྤྱི་ལོ་2013ལས་སྤྱི་ལོ་2017ཚུན་ཚོད་ལ་ཡ་ལུ་སློབ་གྲྭ་ནང་ལས་ཐོན་སྡོད་མི་གི་སློབ་ཕྲུག་36དེ་ཅིག་ཐོནམ་ཨིན་པས་ཟེར། གྱངས་ཁ་ལས་བཅད་སོང་པ་ཅིན་36འབདཝ་ད་འདི་ག་ནི་མེན་པས་ལགས། དེ་འབདཝ་ད་མི་རློབས་ཀྱི་ཆ་ཚད་ལས་མཐུན་པ་ཅིན་གནམ་མེད་ས་མེད་ཚབས་ཆེ་བའི་གི་གནད་དོན་ཅིག། ག་ཅི་ལས་སྦེ་ཐོནམ་སྨོ་ཟེར་བ་ཅིན་ཕར་ཕམ་ལུ་དབྱར་རྩྭ་དགུན་འབུབ་འཐུ་ནི་ནང་ཆ་རོགས་འབད་དགོ་པས་ཟེར། ལ་ནོར་གྱི་འཚོ་བ་སྐྱོང་ནི་ནང་ལུ་ཆ་རོགས་འབད་དགོ་ཡི་ཟེར་གི་ལོ་རྒྱུས་ཚུ་ལས་བརྟེན་ཏེ་གི་སྦེ་ཐོན་འབདཝ་ད་ལུ་འདི་ལུ་ཚ་གྱང་ཅིག་ག་ཅི་བཞེས་དགོཔ་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ང་བཅས་ར་གི་ན་གཞོན་ཆོས་ཡོན་ཏན་ལྷབ་ནི་གི་ནང་ལས་ཏེ་ད་ཆོས་ཡོན་ཏན་མ་ལྷབ་པར་གཡུས་ཁར་སྡོད་ཡོདཔ་ད་ལུ་ཚ་གྱང་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གི་school dropout rate སླབ་ཨིན་པས། ཏེ་མ་པ་འདི་ནཱ་གིས་གསུངས་མི་འདི་བདེན་ལགས། ཧེ་མ་འབད་བ་ཅིན་དང་པ་ཐད་ཁར་སླེབཔ་ད་ལུ་ང་བཅས་ར་ཕམ་འདི་ཚུ་ལུ་ཁོང་ལུ་ཤེས་ཡོན་དང་གོ་བརྡ་ལེགས་ཤོམ་སྦེ་འཕྲོད་མ་ཚུགས། གཉིས་པ་ཐད་ཁར་སླེབཔ་ད་ལུ་གཞུང་གི་ཁ་ཐུག་ལས་ས་གོ་ནང་ལུ་ཆོས་ཡོན་ཏན་ལྷབ་ས་གི་སློབ་གྲྭ་གི་མཐུན་རྐྱེན་དང་ཞབས་ཏོག་འདི་ཚུ་ཕུལ་མ་ཚུགསཔ་ད་ལུ་གནད་དོན་ཅིག་འདི་ལས་བྱུང་ནུག་ཟེར། གསུམ་པ་ཐད་ཁར་སླེབཔ་ད་ལུ་ཏེ་ད་ནཱ་གིས་གསུངས་དོ་བཟུམ་ཨིན་ལགས། ང་བཅས་ར་གི་ད་ལྟོ་གདོང་ཁ་ལུ་ཡོད་པའི་གི་འོང་འབབ་ཅིག་ལུ་བལྟ་སྟེ་གི་སྦེ་ཏེ་འདི་ལས་བལྟ་སྟེ་གི་སྦེ་ག་ཏེ་ལུ་འབད་དེ་སྦེ་ཕྱི་རུ་དེ་སྦེ་བྱུང་ནུག་ཟེར། ད་ཨིན་ཏེ་ག་ར་འབད་རུང་ང་རའི་ཁ་ཐུག་ལས་ཨིན་པ་ཅིན་ནཱ་གི་ཞིབ་འཚོལ་འདི་ཡང་བསྐྱར་དུ་ཚར་གཅིག་གཟིགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ལ་ཡ་ལུ་འབད་དེ་སྦེ་ཕྱི་རུ་སློབ་གྲྭ་ལྟེ་བ་ཅིག་ཆགས། ད་ང་བཅས་ར་གི་སྣུམ་འཁོར་གྱི་ལམ་དང་གཞི་རྟེན་གྱི་མཐུན་རྐྱེན་འདི་ཚུ་ཡར་ལྷོདཔ་ད་ལུ་མི་སེར་ག་ར་སེམས་འགྱུར་ཏེ་གི་སྦེ་རང་གི་ཨ་ལོ་འདི་ཚུ་ཏེ་སློབ་གྲྭ་ནང་ལུ་བཞག་ནི་ནང་ལུ་བརྩོན་ཤུགས་ཅིག་མི་བསྐྱེད་ག་ཟེར། ལགས་སོ། ལོགས་གཅིག་ཁ་ལས་ཕམ་ལུ་ཆ་རོགས་འབད་དགོ་པས། ལོགས་གཅིག་ཁ་ལས་རང་གི་མ་འོངས་པའི་གི་མཐའ་དོན་བལྟ་སྟེ་གི་སྦེ་ཤེས་ཡོན་ཡང་སྦྱང་ར་སྦྱང་དགོ་པས་ལགས། ཤེས་ཡོན་ཡང་སྦྱང་ནི་གི་གོ་སྐབས་ཡོདཔ་ཅིག་ཕམ་ལུ་ཡང་ཆ་རོགས་འབད་ཚུགས་པའི་གི་ཐབས་ཤེས་ཅིག་ག་ཅི་ཡོདཔ་སྦེ་གཟིགས་ཅི། དེ་ཡང་ང་བཅས་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིན་པ་ཅིན་ཏེ་ཡོད་ཟེར་ཞུ་ནི་ལགས། ད་མ་གཞི་ད་ཕ་རྒས་པ་བལྟ་སྟེ་བུ་གསོ་ཟེར་ཏེ་ད་ཕམ་འདི་རྒས་ཏེ་སྦེ་སྒོ་ཁར་ཁྱིམ་གྱི་སྒེའུ་ཁུང་ནང་བཀོ་བཞག་བུ་ཕར་ཨོསི་ཊྲེ་ལི་ཡ་འགྱོ་ནི་མེན་པར་འབད་ཞིནམ་ད་བུ་ལུ་ཕམ་ལུ་ཆ་རོགས་འབད་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཨིན་པ་ཅིན་ལཱ་ཁོངས་སུ་གི་དོན་ལུ་ང་བཅས་ར་གི་ས་གོ་ནང་ལུ་བཞུགས་མི་ཚུ་ཡར་གྱི་ད་སློབ་གྲྭ་གི་སློབ་དཔོན་འབད་དེ་སྦེ་ཕྱི་རུ་ཏེ་གསོ་བ་ནང་ལུ་ཕྱག་ལཱ་གནང་མི་ཚུ་ལགས་སོ། ག་ར་གཡུས་ཁར་སྡོད་མི་ཚུ་ལུ་ར་སྦྱོང་བརྡར་བྱིན་ནི་གི་སྦེ་ཏེ་འདི་ནང་བཞག་ནི་གི་ཐབས་ལམ་ཡོད་ཟེར་ཞུ་ནི་ལགས། ལགས་སོ། འཕྲོ་མཐུད་དེ་གི་སྦེ་གོ་སྐབས་སྐར་མ་དྲུག་ཐོབ་ལགས། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས། ལགས་སོ། ཤེས་རིག་འདི་གནམ་མེད་ས་མེད་ཁག་ཆེ། ལྟ་བའི་གི་མིག་ཏོ་ཨིན་མས། མནོ་བའི་གི་དོན་སྙིང་ཨིན་མས། ང་བཅས་ར་ནཱ་ལྷོད་མི་འདི་ད་ལྟོ་ནཱ་ལས་མར་ཁ་གྱེས་ནི་ཡོད་མི་འདི་ཏེ་མི་དབང་མངའ་བདག་རིན་པོ་ཆེ་རིམ་བྱོན་ཚུ་གིས་ཤེས་རིག་གི་སྤུས་ཚད་འདི་རིན་མེད་སྟོངམ་སྦེ་གནང་ནི་འདི་གིས་ཨིན། སྤུས་ཚད་ལེགས་ཤོམ་ཡོད་ནི་འདི་གིས་ཨིན། ང་བཅས་གཞུང་གིས་འདི་གུ་བརྩོན་ཤུགས་བསྐྱེད་དོ། ད་ཤེས་རིག་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་ནང་ལས་ང་བཅས་ཀྱིས་ལེགས་བསྒྱུར་འབད་དེ་གི་སྦེ་ ཤེས་རིག་ལྷན་ཁག་ཟེར་མི་འདི་ཤེས་རིག་དང་རིག་རྩལ་ལྷན་ཁག་ཟེར་ལེགས་བསྒྱུར་འབད་ཡི་ལགས། འདི་ནང་ལུ་སེལ་དགོཔ་ལེ་ཤ་ཡོད། སེལ་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་གཞུང་གཉེར་པ་གི་སྐབས་ལུ་ཨ་ལོ་ང་བཅས་ར་སློབ་གྲྭ་60འབད་མི་རྐྱངམ་ཅིག་སེན་ཊར་སི་ཀུལ་ཟེར་འདི་ནང་ལུ་སོབ་ཊི་ཝེར་ཡང་ཐོབ་ཕྱག་དར་ཡང་ཐོབ་ཅ་པ་ལ་ཡང་ཐོབ་སྦེ་འདུག། གཞན་མི་སློབ་གྲྭ་528འདུག། ཨ་ནི་ནང་ལུ་ལ་ལུ་ལྟོ་ཡང་མིན་ནུག། ཏེ་ང་བཅས་ཀྱིས་ཡོད་ཚད་ཅིག་ལྟོ་ཐོབ་བཟོ་ཡི། ཏེ་སོབ་ཊི་ཝེར་བཟོ་མི་འདི་ཏེ་བཏོག་བཏང་ད་ཡི། ཏེ་ཨ་ནི་འབདཝ་ད་ངེ་གི་དྲི་བ་འདི་ཏེ་སེན་ཊར་སི་ཀུལ་60འདི་ལྟོ་དང་སོབ་ཊི་ཝེར་ཐོབ་སྦེ་བཞགཔ་དྲག་ནི་མས། ང་བཅས་ར་རྒྱལ་ཁབ་མཐའ་དབུས་མེད་པར་ཁྲོམ་ཁ་ལུ་ཡང་ང་བཅས་ཀྱིས་ལྟོ་ཐོབ་ཀྱི་ཏེ་སློབ་གྲྭ་གཞུང་པ་བཞི་ལྔ་ཅིག་བཙུགས་ནི་གི་འཆར་གཞི་ཡོད། ད་ལྟོ་འདི་སློབ་གྲྭ་ཡོད་ཚད་ཅིག་ལུ་ཐོབ་བཟོ་དྲག་ནི་མས། སེན་ཊར་སི་ཀུལ་རྐྱངམ་ཅིག་ཐོབ་བཟོ་དྲག་ནི་མས། ཨ་ནི་ཅིག་ལགས། ལགས། ལགས་ལགས། ད་ང་བཅས་ཁ་ཐུག་ལས་ཨིན་པ་ཅིན་སྡེ་པའི་གཞུང་གཉིས་ཀྱི་འཐུས་ཤོར་ཤོར་གྱི་ལམ་བདའ་སྟེ་ང་བཅས་མི་འགྱོ་ཟེར་ཞུ་ནི་ཨིན་ལགས། ང་བཅས་ཁ་ཐུག་ལས་ཨིན་པ་ཅིན་སློབ་ཕྲུག་ལུ་ཁག་ཆེཝ་འདི་ཉིན་མ་གི་ལྟོ་གི་དུས་ཕོགས་ཅིག་འདི་ཚ་རི་རི་སྦེ་དགོཔ་ཨིན་པས། ང་བཅས་ཁ་ཐུག་ལས་ཨ་ནི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། དྲི་བ་ཡོད་ག་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་དང་པ་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ཤེས་རིག་ཡོན་ཏན་འདི་ལགས་ང་བཅས་སློབ་གྲྭ་ནང་ལུ་སྡོད་མི་ཚུ་ལུ་ཡང་སྡོད་མི་ཚུ་ལུ་གནམ་མེད་ས་མེད་ཁག་ཆེ་ལགས། དེ་ཨིན་པའི་ཁར་ལུ་ལགས་ང་བཅས་གྲོང་གསེབ་ཀྱི་གཡུས་ཁ་ལས་ཕར་བཞུགས་མི་གི་མི་སེར་སོ་ནམ་པ་ཚུ་ལུ་ཡང་ཤེས་རིག་འདི་ཁག་ཆེཝ་སྦེ་ར་མཐོངམ་མས་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབད་བ་ཅིན་ལགས་ང་བཅས་ཀྱིས་ལགས་གཞི་རྟེན་ཤེས་ཡོན་ཟེར་མི་འདི་ལགས་འདི་འགོ་བཙུགས་ནི་གི་ཏེ་ལས་རིམ་ཡོད། ཏེ་འདི་དང་གཅིག་ཁར་ལུ་ང་བཅས་ད་ལྟོ་གི་གནས་སྟངས་ནང་ལུ་ར་ང་བཅས་དུས་རབས་ད་ལྟོ་གི་དུས་རབས་ནང་ལུ་ག་ར་ང་བཅས་ཀྱི་འཕྲུལ་རིག་དང་འཕྲུལ་ཆས་ཀྱི་སྒོ་ལས་འགྱོཝ་མས་ལགས། ཏེ་དེ་སྦེ་འབདཝ་ད་ལུ་ནཱ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ལགས་འདི་ཚུ་གི་ཐབས་ལམ་ཅིག་ག་ཅི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་དེང་སང་གི་དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ད་སློབ་སྟོན་འབད་ནི་གི་ཐད་ལས་འབད་དེ་འབད་ཞུ་རུང་ང་བཅས་ར་དེང་སང་གི་འཕྲུལ་རིག་གི་ཞབས་ཏོག་ཏེ་འདི་ཚུ་ལག་ལེན་འཐབ་སྟེ་གིས་སྦེ་ཌི་ཇི་ཊལ་ཊེཀ་ནོ་ལོ་ཇི་ཟེར། ད་ཨ་ནི་ཚུ་ཁ་ཐུག་ལས་འབད་བ་ཅིན་ང་བཅས་ཁ་ཐུག་ལས་ད་ལྟོ་ང་བཅས་ར་མཐུན་སྒྲིལ་གྱི་སྲིད་ཚོགས་ཀྱི་ཕྱག་ལཱ་གནང་བའི་གི་ཡུན་ལས་འགོ་བཟུང་སྟེ་སྦེ་འདི་ཚུ་ག་ར་འཕྲུལ་རིག་གི་ཁ་ཐུག་ལས་ར་འབད་དོ་ཞུ་ནི་ཨིན་ལགས། དཔེར་ན་འབད་བ་ཅིན་ད་ལྟོ་ང་བཅས་ཁས་བླངས་གསལ་བསྒྲགས་མ་འབད་བའི་གི་སྔོན་ལུ་ང་བཅས་ར་གི་སྐུལ་བསྒྲགས་ཀྱི་དུས་ཚོད་ནང་འབད་དེ་འབད་ཞུ་རུང་མཐུན་སྒྲིལ་ཨེཔ་ཟེར་འདི་ཚུ་དང་སྲིད་ཚོགས་ཀྱི་ལཱ་འདི་ཚུ་ད་ལྟོ་འཕྲུལ་རིག་གི་ཁ་ཐུག་ལས་འབད་ནི་འགོ་བཙུགས་པའི་སྒང་ལས་ནཱ་ལས་ཕར་མི་སེར་ཡོངས་ཀྱི་ཁ་ཐུག་ལས་ཐུགས་གཏད་དེ་གིས་སྦེ་ཕྱག་ལཱ་གནང་ནི་གི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ང་བཅས་ཁ་ཐུག་ལས་འཕྲུལ་རིག་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཤེས་རིག་གུ་ར་བཀའ་དྲིན་བསྐྱངས་ལགས། དྲི་བ་འདི་ལགས། ལགས་སོ་ལགས། ད་ང་བཅས་ར་དང་ཅ་ནད་ཡམས་ལགས་ཀོ་བིཌ་འདི་ཐོནམ་ད་ལུ་ཏེ་ང་བཅས་སློབ་དཔོན་འདི་ཚུ་དང་སློབ་ཕྲུག་དེ་བཟུམ་སྦེ་ར་ཕམ་འདི་ཚུ་ལུ་གདོང་ལེན་ག་ཅི་བྱུང་ཡི་ཟེར་བ་ཅིན་སློབ་དཔོན་གྱིས་ད་ཤེས་ཡོན་འཕྲོ་མཐུད་དེ་གནང་ནི་ནང་ལུ་ལགས་ནད་གཞི་གི་སྐབས་ལུ་ཏེ་དེ་ནང་ལུ་དཀའ་ངལ་ཅིག་བྱུང་ཡི་ལགས། དེ་བཟུམ་སྦེ་ར་ཏེ་སློབ་ཕྲུག་དང་ཕམ་འདི་ཚུ་གིས་ཏེ་ལས་འཆར་འདི་ཚུ་ཏེ་འཕྲོ་མཐུད་ལེན་ནི་ནང་ལུ་ཏེ་དཀའ་ངལ་བྱུང་ཡི་ཟེར་ཞུ་ནི་ཨིན་ལགས། ད་ད་ལས་ཕར་དེ་བཟུམ་མའི་གི་གློ་བུར་གྱི་གནས་སྟངས་ཤར་འོངམ་བཟུམ་ཅིག་འབད་བ་ཅིན་ཏེ་ནཱ་མཐུན་སྒྲིལ་ཁ་ཐུག་ལས་དེ་ནང་ལུ་ཏེ་གཙོ་རིམ་ག་ཅི་སྒྲིག་སྟེ་ཡོད་ཨ་ནེམ་ཅིག་ཕུལ་ཚུགས་པ་ཅིན་ཟེར་ལགས། ལགས་མ་པ་ང་བཅས་ར་དང་ཞག་ན་ཧིང་གཞེས་ནིང་ང་བཅས་ར་གི་ཏེ་ད་ནད་ཡམས་ཀྱི་ཀོ་བིཌ་ཀྱི་ནད་ཡམས་ཀྱི་སྐབས་ལུ་དེ་བཟུམ་གྱི་གདོང་ལེན་བྱུངམ་འདི་ག་ར་གིས་ཁས་ལེན་འོང་ཟེར་ཞུ་ནི་ཨིན་ལགས། ད་མ་པ་གཞུང་གི་ཁ་ཐུག་ལས་ཐབས་ཤེས་བཏོན་ཏེ་གིས་སྦེ་ཨི་ལར་ནིང་ཟེར་ང་བཅས་ར་གི་སློབ་ཕྲུག་འདི་ཚུ་ལུ་ཏེ་ད་གུ་གཱལ་ཀི་ལཱསི་རུམ་ལུ་དེ་བཟུམ་སྦེ་ང་བཅས་ར་གི་བི་ཊོག་གི་ཁ་ཐུག་ལས་ཏེ་རོགས་ཐབས་ཤེས་མ་འདྲཝ་བཏོན་ཏེ་གིས་སྦེ་དེ་བཟུམ་གྱི་ལམ་ལུགས་འགོ་བཙུགས་ཡི་ལགས། ད་འདི་ཚུ་སྟབས་མ་བདེཝ་ག་ཅི་ལས་བརྟེན་བྱུང་ཡི་གོ་ཟེར་བ་ཅིན་འདས་པའི་གི་གཞུང་གསུམ་གྱི་ཁ་ཐུག་ལས་ས་གོ་ག་ར་ནང་ལུ་མཐུན་རྐྱེན་འདི་ཚུ་བཙུགས་མ་ཚུགས་པའི་གི་དཀའ་ངལ་ལས་བརྟེན་ཏེ་གིས་སྟབས་མ་བདེཝ་བྱུང་ནུག་ཟེར། གལ་སྲིད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ས་གོ་ནང་ལུ་དང་པ་ཁག་ཆེཝ་འདི་གློག་མེ་ཨིན་པས་ལགས། གློག་མེ་འདི་བཙུགས་ད་འགྱོ་ཅིག་འབད་བ་ཅིན་དཀའ་ངལ་མ་ཐོན་འོང་ཟེར། གཉིས་པ་ལུ་ཁག་ཆེཝ་འདི་ག་ཅི་སྨོ་གོ་ཟེར་བ་ཅིན་ཨི་ལར་ནིང་ཟེར་ང་བཅས་ར་གི་ཡོངས་འབྲེལ་གྱི་ཁ་ཐུག་ལས་དཔེ་ཆ་ལྷག་དགོ་འགྱོ་ཅིག་འབད་བ་ཅིན་ང་བཅས་ར་གི་ད་ང་བཅས་ར་གི་ཌེ་ཊ་ག་ཅི་ལོ། ད་ཨ་ནི་ང་བཅས་ར་གི་ཡོངས་འབྲེལ་གྱི་ཁ་ཐུག་ལས་ལྷག་དགོ་འགྱོ་ཅིག་འབད་བ་ཅིན་ང་བཅས་ར་གི་མོ་བཱའིལ་ནེཊ་ཝརཀ་འདི་ཨིན་པས་ལགས། ཏེ་ཨ་ནི་འདི་གི་ཁ་ཐུག་ལས་སྟབས་མ་བདེཝ་ཐོནམ་ཨིན་པས་ཞུ་ནི་ལགས། དེ་ལས་གསུམ་པ་ཐད་ཁར་ལུ་ག་ཅི་ཨིན་པས་གོ་ཟེར་བ་ཅིན་ད་ང་བཅས་ར་གི་ཌེ་ཊ་ཨིན་པས་ལགས། ཌེ་ཊ་གི་ཁ་ཐུག་ལས་འབདཝ་ད་ལུ་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་མ་པ་ཝའི་ཕའི་གནང་གེ་ཟེར་ཞུ་ཡི་ལགས། གསུངས་གནང་སྟེ་ཨིན་ཏེ་ག་ར་འབད་རུང་ཏེ་ཌེ་ཊ་འདི་ཚུ་གནམ་མེད་ས་མེད་གོང་མཐོ་དྲགས་འབད་བའི་སྒང་ལས་མི་སེར་གྱིས་འདི་ལགས་སོ། ལག་ལེན་འཐབ་མ་ཚུགས་པའི་སྒང་ལས་གདོང་ལེན་འདི་དེ་ལས་བརྟེན་ཏེ་གིས་སྦེ་བྱུང་ནུག་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་ཕར་འབད་བ་ཅིན་ཨ་ནི་ཚུ་མ་ཐོན་ནི་གི་དོན་ལས་ང་བཅས་ཁ་ཐུག་ལས་འབད་ཚུགསཔ་འདི་ང་བཅས་ར་གི་འབྲུག་རྒྱལ་ཁབ་མཐའ་དབུས་མེད་པའི་ས་གོ་ག་ར་ནང་ཉུང་མཐའ་གི་ཏེ་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་བཙུགས་ནི་ནང་ལུ་ཁས་བླངས་ཕུལཝ་ཨིན་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ། ད་ང་ར་གི་དྲི་བ་འདི་འབད་བ་ཅིན་ཏེ་དཔེ་ཅིག་སྦྱར་སྦེ་ཞུ་དགོ་པས་ལགས། ཏེ་དཔེ་འབད་བ་ཅིན་ད་ང་བཟུམ་ཅིག་འབད་བ་ཅིན་ད་མཐོ་རིམ་ཤེས་ཚད་སྦྱང་སྦེ་ད་ང་ར་གི་མཐོ་རིམ་ཤེས་ཚད་འདི་ད་ཚན་རིག་ནང་སྦེ་སྦྱང་སྦེ་སྡོད་ནུག། དེ་འབདཝ་ད་ཏེ་ང་བཅས་ཞི་བ་གླིང་ཚུ་གི་ཆོས་རྒྱུགས་འདི་མཐར་འཁྱོལ་ཚར་སྦེ་ དེ་ནང་ལུ་ཏེ་འདི་དང་གཅིག་ཁར་འབྲེལ་བ་མེད་པའི་གི་ཏེ་ང་ར་གི་ཤེས་ཚད་དང་གཅིག་ཁར་འབྲེལ་བ་མེད་པའི་གི་ཏེ་ལས་སྡེ་ཅིག་ནང་ལུ་བཅའ་མར་གཏོགས་སྦེ་དེ་སྦེ་ཏེ་ང་ར་གིས་ཏེ་དེ་སྦེ་མཇལ་ཡི། ང་ར་གིས་ཏེ་འདི་ནང་ལུ་ནཱ་བུ་གིས་མཐོང་ཐངས་ལས་ཏེ་འདི་སྟབས་བདེཝ་ཅིག་དང་བདེཝ་ཅིག་མཇལཝ་མས་ག་ཟེར་ཏེ་ཚར་གཅིག་གསལ་གནང་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་མ་དྭངས་ཤིང་གསལ་མ་ཉ་བཟུམ་མའི་གི་ཡང་ཁོ་ཐག་ཁར་གནང་མ་ནི་ཟེར་བ་ཅིན་འདི་ཡང་སྟབས་མི་བདེ་འོང་ཟེར་ཞུ་ནི་ཨིན་ལགས། ད་རང་གི་རིག་རྩལ་ཡོད་པའི་གི་ས་གོ་ནང་ར་ཕྱག་ལཱ་གནང་དགོ་ཟེར་ཞུ་ནི་ཨིན་ལགས། ཏེ་རིག་རྩལ་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ར་ལས་སྡེ་ནང་ལུ་སྐྱེ་ས་སྐྱེ་ནི་གི་ཉེན་ཁ་ཡོད། རྒྱལ་ཁབ་ནང་ལུ་ཏེ་ད་འདི་ལས་བརྟེན་ཏེ་གི་ཉེན་ཁ་སྦོམ་སྦེ་ར་ཐོན་འོང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་རིམ་གསུམ་པའི་གི་གོ་སྐབས་འདི་དེམ་ཅིག་སྦེ་ཚང་མི། གོ་རིམ་བཞི་པའི་ནང་ལུ་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་གདམ་ཁ་རྐྱབ་ནི་གི་གོ་སྐབས་ལགས། བཞི་པ་ལགས། ལགས་སོ། གོ་རིམ་སྦེ་ར་འགྱོཝ་ཨིན་པས། བཞི་པ་འདི་གསལ་སྟོན་གནང་དགོ་ནི་མས་ལགས། བཞི་པ་འདི་ལ་ཁ་མཐོ་སའི་ལམ་སྲོལ་ཉམས་སྲུང་ཟེརཝ་མས་ལགས། སྐར་མ་ 3 གྱི་གོ་སྐབས་ཐོབ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལགས། ཏེ་ང་བཅས་ལ་ཁུག་གསུམ་གྱི་མི་སེར་འཚོ་བ་ལ་ནོར་ལས་བརྟེན་སྡོད་མི་གི་ཏེ་རྫོང་ཁག་ 12 དེ་ཅིག་ཡོད་ཟེར་ཞུ་དོ་ལགས། དེ་སྦེ་འབདཝ་ད་ལུ་ང་བཅས་ར་གི་ཏེ་ལ་ཁ་མཐོ་ས་གི་ཏེ་སྡོད་མི་གི་ག་ར་གིས་ཏེ་རང་རང་སོ་སོ་ལུང་ཕྱོགས་རེ་ལུགས་སྲོལ་རེ་ཟེར་ཏེ་རང་རང་སོ་སོ་གི་ཏེ་ལུགས་སྲོལ་མ་འདྲཝ་རེ་ཡོད་ཟེར་ཞུ་དོ་ལགས། ད་ང་བཅས་ཀྱིས་ད་དེ་ཚུ་ཏེ་ང་བཅས་ཀྱིས་ཉམས་སྲུང་འབད་ནི་གི་དོན་ལུ་ལགས། ཏེ་ང་བཅས་གཙོ་བོ་ར་ང་བཅས་ཀྱི་རྒྱལ་ཁབ་ནང་ལུ་ལགས། དེ་ཚུ་ཉམས་སྲུང་འབད་ནི་གི་འབད་ཐབས་ལུ་ལགས། མང་ཆེ་བ་ཅིག་ང་བཅས་ཀྱིས་བརྩོན་ཤུགས་འདི་ལྟ་བཤལ་པ་ལུ་བཏོན་དགོ་ཟེར་ཞུ་དོ་ལགས། ལྟ་བཤལ་པ་ལུ་བཏོན་དགོ་མི་འདི་ད་ང་བཅས་ལྟ་བཤལ་འདི་ཚུ་ང་བཅས་ར་གི་གྲོང་གསེབ་ལུ་ཕར་འོང་སྟེ་ང་བཅས་ཀྱི་ལམ་ལུགས་སྲོལ་དང་ཏེ་ང་བཅས་ར་གི་ཧེ་མ་གི་ད་སྔོན་དང་ཕུ་ལས་ར་ཡོད་པའི་གི་ཏེ་བཟའ་བཅའ་བཟང་པོ་འདི་ཚུ་ཡོདཔ་ད་ལུ་ཏེ་ཕྱིའི་ལྟ་བཤལ་འོང་ནི་གི་དོན་ལུ་ཏེ་འདི་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་གི་ཏེ་ཁྱད་ཆོས་བཟང་པོ་ཅིག་འདི་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ལགས་ང་བཅས་ཀྱི་སྔར་སྲོལ་ལམ་སྲོལ་འདི་ཚུ་བདག་འཛིན་འབད་ཐབས་ལུ་ལགས་ང་བཅས་ཀྱི་མགར་ས་རྫོང་ཁག་ལ་ཡ་བཟུམ་ཅིག་འབད་བ་ཅིན་ཏེ་རྒྱལ་འཛིན་ལ་བརྒལ་དགའ་སྟོན་ཟེར་བརྩི་སྲུང་འབད་ནི་ཡོད་ལགས། ཏེ་འདི་ཚུ་ཡང་ང་བཅས་ཀྱིས་འདི་ཚུ་ཅོག་ར་འཐདཔ་སྦེ་ར་ཏེ་གཞན་མི་ནང་ལས་ཕར་ས་གོ་གཞན་ཁ་ལས་ཕར་ཡང་ཏེ་ང་བཅས་འདི་ཚུ་བརྩི་སྲུང་འབད་སྲོལ་ཡོད། སུད་ལུ་ཡང་བརྩི་སྲུང་འབད་སྲོལ་ཡོད་ལགས། དེ་བཟུམ་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཡང་ཏེ་གཞན་ཁ་གི་ད་ང་བཅས་ལམ་སྲོལ་བཟང་པོ་ལམ་སྲོལ་འདི་ཚུ་ཏེ་ཡོད་བཟང་པོ་ཡོད་ས་གི་ས་གོ་འདི་ཚུ་ནང་ལུ་ཕར་འདི་ཚུ་གི་བཙུགས་ནི་གི་ཏེ་ཁས་བླངས་ཡང་བཀོད་དེ་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ལགས་ལམ་སྲོལ་རྐྱངམ་ཅིག་མེན་རང་རང་སོ་སོ་གི་ཁ་སྐད་ལགས། ཏེ་ཁ་སྐད་དང་ལག་བཟོ་འདི་ཚུ་གི་འདི་ཚུ་ཡང་ཏེ་མ་འདྲཝ་མ་འདྲཝ་ཏེ་ལེ་ཤ་ཡོད་ལགས། ཏེ་འདི་ཚུ་ཡང་ང་བཅས་ར་ད་ལུང་ཕྱོགས་དང་བསྟུན་ཏེ་གི་སྦེ་ཏེ་འདི་ཚུ་ཡང་ང་བཅས་ཀྱིས་བརྩོན་ཤུགས་བསྐྱེད་དགོ་ཟེར་ཞུ་དོ་ལགས། ད་ང་བཅས་ཀྱི་ཁ་ཐུག་ལ་ཡ་བཟུམ་ཅིག་འབད་བ་ཅིན་ལགས་ང་བཅས་ཀྱི་ལམ་སྲོལ་ལགས་ཤུགས་ར་ང་བཅས་ཀྱི་ཨམ་སྲུ་གི་ད་ང་བཅས་བཟུམ་ཅིག་འབད་བ་ཅིན་ཏེ་གྱོན་ཆས་ཨིན་ལགས། ཕོ་སྐྱེས་ཀྱི་ཡོད། འདི་ཚུ་ང་བཅས་ཀྱིས་ད་གཙོ་བོ་བཏོན་ཏེ་གི་སྦེ་ར་གཙོ་རིམ་སྒྲིག་སྟེ་གི་སྦེ་ར་ཏེ་ང་བཅས་ཀྱིས་འདི་ཚུ་ཉམས་སྲུང་གི་དོན་ལུ་ལགས་ང་བཅས་ཀྱི་རྒྱལ་ཁབ་ཀྱི་ངོ་རྟགས་ཁག་ཆེ་ཤོས་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་ང་བཅས་ཀྱིས་བདག་འཛིན་འབད་ནི་གི་དོན་ལུ་ཏེ་ཐབས་རིམ་སྒྲིག་སྟེ་ཡོད་ལགས། དེ་དང་གཅིག་ཁར་ལུ་ལགས་ང་བཅས་ཀྱི་ལགས་འབྲུག་རྒྱལ་ཁབ་ནང་གི་ད་དཔལ་འབྱོར་གནས་སྟངས་ཟེར་རུང་ང་བཅས་ཀྱི་འཚོ་བ་ཟེར་རུང་ག་ར་ང་བཅས་ར་གི་ཏེ་གཞི་ངོ་མ་ཅིག་ང་བཅས་རའི་ལམ་ལུགས་སྲོལ་ཏེ་མ་འདྲཝ་ཕྱིའི་རྒྱལ་ཁབ་གཞན་མི་དང་རྩ་ལས་མ་འདྲ་ནི་འདི་གིས་ལགས་ང་བཅས་ཀྱི་རྒྱལ་ཁབ་འདི་ལགས་ཏེ་ང་བཅས་ར་གི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཏེ་ང་བཅས་ལ་ཁོངས་སྲུང་རྐྱངམ་ཅིག་མེན་ང་བཅས་འབྲུག་རྒྱལ་ཁབ་ཅིག་ནང་གི་ཏེ་ལམ་ལུགས་སྲོལ་འདི་ཚུ་ཏེ་ང་བཅས་ཀྱིས་ག་དེ་དྲག་དྲག་འཛིན་སྐྱོང་འཐབ་སྟེ་བདག་འཛིན་འབད་དགོཔ་ཏེ་ངེས་ཏེ་འོ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ར་དང་གཅིག་ཁར་སྐར་མ་ 4 གི་གོ་སྐབས་ཐོབ། ང་བཅས་ར་སྐད་ཡིག་དང་གྱོན་ཆས་ཚུ་གུ་གཞི་བཞག་སྟེ་གི་སྦེ་ཞུ་སྟེ་ནཱ་གི་ང་ར་གི་དྲི་བ་སོ་སོ་གཅིག་ཁར་ལས་འགྱོ་གེ་ཟེར་ལགས། འདེམས་ཁོངས་ཀྱི་གནས་སྟངས་གུ་གཞི་བཞག་སྟེ་གི་སྦེ་ཞུ་དགོ་ནི་མས། ལ་གོང་གསུམ་གྱི་མི་སེར་མང་ཤོས་ཅིག་ཟེརཝ་འབད་ནི་མེད་ལགས། བརྒྱ་ཆ་ 10 ཐམ་དེ་ཅིག་འཚོ་བ་ལ་ནོར་ལུ་བརྟེན་ཏེ་གི་སྦེ་སྐྱོང་སྡོདཔ་ཨིན་པས་ལགས། སྤྱི་ལོ་ 1996 ལས་སྤྱི་ལོ་ 2016 ཚུན་ཚོད་ཀྱི་ནང་འཁོད་ནང་ལུ་ག་དེམ་ཅིག་མར་ཕབ་ཡར་སོང་འདུག་ཟེར་བ་ཅིན་ཡོདཔ་ཅིག་བརྒྱ་ཆ་ 30 དེ་ཅིག་འཚོ་བ་ལ་ནོར་ལུ་སྐྱོང་ནི་དེ་བཞག་སྟེ་གི་སྦེ་འཚོ་བ་སོ་སོ་ལས་བརྟེན་ཏེ་གི་སྦེ་མི་སེར་སྐྱོངམ་ཨིན་པས་ཟེར་ལགས། ཨ་ནི་བཟུམ་མའི་གི་ལམ་སྲོལ་འདི་ཚུ་ལ་གོང་གསུམ་གྱི་མི་སེར་ཚུ་ལུ་ཁག་ཆེཝ་སྦེ་གཟིགསཔ་མས་ག་ལགས། ལགས་སོ་ལགས། ཚོ་བ་ལ་ནོར་ལུ་ང་བཅས་ལ་གོང་གསུམ་ལུ་སྡོད་མི་ཚུ་ཤུགས་ར་ཚོ་བ་ལ་ནོར་ལུ་ར་གཙོ་བོ་བཏོན་དགོ་ཟེར་ཞུ་ནི་ལགས། དེ་ཡང་ད་ནཱ་གིས་མང་ཁ་ལུ་ཞུ་དོ་བཟུམ་སྦེ་མར་ཉམས་སྦེ་འགྱོ་མི་འདི་ཡང་ཏེ་ལ་གོང་གསུམ་གྱི་མི་སེར་ཏེ་བྱམས་ཤིང་རྐྱབ་དགོ་པ་ཅིན་ག་ར་ཆུ་དང་བྱག་ལུ་རྐྱབ་དགོ་ལགས། དེ་སྦེ་རྐྱབ་འབདཝ་ད་ལུ་ང་བཅས་ཀྱི་ད་གཞུང་གི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྐྱོར་དང་ཐོན་ཁུངས་ཐོན་ཤུགས་ཅིག་ཏེ་འདི་ནང་ལུ་རྒྱབ་སྐྱོར་མེདཔ་ལས་བརྟེན་ཏེ་གིས་ཏེ་མར་བབས་འགྱོ་འགྱོ་འོང་ཟེར་བའི་གི་ཨིན་ལགས། ལགས། གཞུང་གི་ཁ་ཐུག་ལས་རྒྱབ་སྐྱོར་དང་ཁོང་ལུ་མཐུན་རྐྱེན་ག་ཅི་བཟུམ་ཅིག་རྒྱབ་ཆ་རོགས་འབད་བ་ཅིན་ཏེ་ཁོང་གི་འཚོ་བ་གཡག་ལུ་བརྟེན་སྐྱོང་ནི་ནང་ལུ་ལོག་སྟེ་ར་དེ་ཚུ་ཉམས་སྲུང་འབད་ནི་ནང་ལུ་ཁེ་ཕན་འབྱུང་ནི་བཟུམ་སྦེ་གཟིགསཔ་མས་ག་ལགས། ལགས་སོ་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལས་འཁོད་དེ་ཡོད་ལགས། ང་བཅས་སྒོ་ནོར་དང་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་ཏེ་ས་ཡ་20་གི་ཏེ་ང་བཅས་ཀྱི་ས་ཡ་20་གི་ཏེ་ང་བཅས་ཀྱི་བཟོ་གྲྭ་འཕྲུལ་ཁང་བཟུམ་ཅིག་འབད་རུང་ཁོང་ར་གི་ད་ང་བཅས་ཀྱི་སྒོ་ནོར་བཟུམ་ཅིག་འབད་བ་ཅིན་ལ་ནོར་གྱི་འབད་བ་ཅིན་ང་བཅས་ལ་ནོར་ལས་བརྟེན་མི་གི་མར་དར་ཚི་འདི་ཚུ་དེ་སྦེ་བཙོངམ་འོང་བ་འདི་ང་བཅས་ཀྱིས་འདི་ནང་ལས་མ་འདྲཝ་ཅིག་བཟོ་སྟེ་གི་སྦེ་ལགས། ཁྱད་ཆོས་ཅིག་འདི་ནང་ལས་ང་བཅས་ཀྱིས་དར་ཚི་འབད་དེ་འབད་རུང་འདྲ་ག་ཅི་འབད་དེ་འབད་རུང་འདྲ་ད་ལྟོ་གི་བཟུམ་ཅིག་མེན་པར་ད་ལྟོ་བ་དྲགཔ་ཏེ་རོགས་ཕྱི་ལས་ཐོན་དོ་བཟུམ་སྦེ་སུའིས་ཅིས་བཟུམ་སྦེ་ང་བཅས་ཀྱིས་འདི་ཚུ་གི་ཞབས་ཏོག་ཕུལ་ཚུགས་པ་ཅིན་ཏེ་རོགས་སྒོ་ནོར་ཞབས་ཏོག་ཕུལ་ཚུགས་པ་ཅིན་ཏེ་འཚོ་བ་འདི་ལུ་བརྟེན་མི་གི་ཏེ་ལ་ནོར་ལུ་བརྩོན་ཤུགས་བསྐྱེད་མི་ཐོན་ར་ཐོན་འོང་ཟེར་ཞུ་ནི་ལགས། ལ་ཡ་རྒེད་འོག་ནང་ལུ་ག་དེ་སྦེ་བཟོ་ནི་སྨོ་ལགས། ང་བཅས་ལ་ཡ་རྒེད་འོག་ནང་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་གཡག་འཚོ་མི་གི་ང་བཅས་ར་ང་རའི་ཕམ་བཟུམ་ཅིག་འབད་དེ་འབད་རུང་ཡང་ཏེ་འཚོ་བ་ལ་ནོར་ལུ་བརྟེན་སྡོད་མི་ར་ཨིན་ཟེར་ཞུ་དོ་ལགས། དེ་ཨིན་པའི་ཁར་ལུ་ལགས་མང་ཆེ་བ་ཅིག་འོ་སྐོལ་ལ་བཞུགས་མི་དང་ཏེ་མང་ཆེ་བ་ཅིག་ཏེ་ཚ་རི་རྒྱ་ཚ་ལུ་བཞུགས་མི་ཏེ་ཁག་གཉིས་ལས་བརྒལ་མེད་ལགས། ཏེ་འདི་ཚུ་གིས་ད་ང་བཅས་ཀྱི་ཨོམ་དང་འདི་ཚུ་འགྲོ་འགྲུལ་འབད་བ་ཅིན་ཉིནམ་གཅིག་དང་ཕྱེད་ལུ་འདི་ཏེ་གཡུས་ཁ་ལུ་ག་དེམ་ཅིག་ཐག་རིང་རུང་ལྷོད་ར་ལྷོད་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་འདི་ལུ་འདི་ཚུ་བཙུགས་འབདཝ་ད་ལུ་ཏེ་གཡུས་ཁ་གི་མི་སེར་ཚུ་ལུ་འདི་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ལགས་སོ། ད་སྲིད་ཚོགས་ཅིག་ནང་ལུ་བཅའ་མར་གཏོགས་སྦེ་རང་ལུ་གོ་སྐབས་ཐོབ་པ་ཅིན་གཞུང་སྐྱོང་ནི་གི་གོ་སྐབས་ཐོབ་ནི་གི་ས་གོ་ཡང་སྦོམ་སྦེ་ར་འདུག་པ་སྨོ་ལགས། གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་མི་སེར་ལུ་རྒྱབ་སྐྱོར་དགོཔ་ཏན་ཏན་ཅིག་འདི་སྲིད་བྱུས་ཀྱི་རྒྱབ་སྐྱོར་འདི་ཨིན་པས་ཟེར། ད་ལྟོ་འཚོ་བ་ལ་ནོར་ལུ་བརྟེན་སྐྱོང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་དགོཔ་ཅིག་ག་ཅི་ཡོདཔ་སྦེ་གཟིགས་ཅི་ནཱ་གིས། ལགས་སོ་ལགས། ང་བཅས་འཚོ་བ་ལ་ནོར་ལས་བརྟེན་མི་འདི་ཚུ་ལགས་ད་ང་བཅས་ཀྱི་ཁག་ཆེ་ཤོས་ཅིག་སྲིད་བྱུས་ལས་བརྟེན་པའི་གི་ང་བཅས་ཀྱི་འཚོ་བ་ལ་ནོར་ལུ་བརྟེན་མི་ཚུ་ལུ་ད་ང་བཅས་ཀྱི་ཐད་ཀར་དུ་ཅིག་ང་བཅས་ཀྱི་ཚོང་འབྲེལ་གྱི་ལམ་འདི་ལགས། ང་བཅས་ཀྱི་ཕྱིའི་རྒྱལ་ཁབ་ལས་ཕར་ཏེ་ང་བཅས་ཀྱི་ཕྱིར་ཚོང་འབད་ནི་གི་ནང་ལུ་ཏེ་ང་བཅས་ཀྱི་ཆ་རོགས་འབད་ནི་དང་གཅིག་ཁར་ལུ་ད་འདི་ནང་ལུ་ཏེ་སྲིད་བྱུས་གཙོ་བོ་ར་ང་བཅས་ཀྱི་ལ་གོང་གསུམ་གྱི་ད་གི་འཚོ་བ་ལ་ནོར་ལུ་བརྟེན་མི་དང་དེ་ལས་ང་བཅས་ཀྱི་ཡུལ་ནོར་ལུ་བརྟེན་མི་ཚུ་གི་བར་ན་ལུ་ཏེ་ཁྱད་པར་འབྱུངམ་མས་ཟེར་ཞུ་ནི་ལགས། ཚོང་འབྲེལ་གྱི་གོ་སྐབས་ཅིག་འོང་ནི་ཨིན་པས་ག་ལགས། ད་ཅི་ང་འགོ་བཙུགསཔ་ད་ཞུ་ཡི་པ་ལགས། ཧེ་མ་བརྒྱ་ཆ་10་དེ་ཅིག་ཡོད་ས་ལས་ལོ་ངོ་བཅུ་ཕྲག་གཉིས་དེ་ཅིག་ནང་ར་མར་ཕབ་རྐྱབ་ཡར་སོ་འདུག་ཟེར། ད་རེས་ཡར་ལས་ཐོན་མི་གི་ཐོན་ཤུགས་ཚུ་བལྟཝ་ད་ཚོང་ལམ་ལེགས་བཅོས་འབད་བ་ཅིན་ཁོང་ལུ་འོང་འབབ་ཀྱི་ཐོན་ཤུགས་ཅིག་ལེགས་ཤོམ་འོང་ནི་བཟུམ་སྦེ་གཟིགས་ཅི་ག་ལགས། འོང་འབབ་ཀྱི་ཐོན་ཤུགས་ལེགས་ཤོམ་ཐོན་འོང་ཟེར་ཞུ་དོ་ལགས། ད་ཐ་ན་ང་བཅས་ཀྱི་ད་སུའིས་ཅིས་ཟེར་ད་ཅི་ཞུ་ཡི་འདི་བཟུམ་མེན་ཏེ་འབད་ཟེར་ཅི་རུང་ཕྱི་རྒྱལ་ཁབ་ལས་ཕར་ཕྱི་རྒྱལ་ཁབ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་ཅི་ནང་འདྲེན་འབད་དོ་ལགས་པ་ཅིན་ཌོག་ཅིའུ་ཟེར་རོ་ཁྱི་གིས་ཟ་མི་འདི་གནམ་མེད་ས་མེད་ནང་འདྲེན་འབད་དོ་ལགས། འདི་ཚུ་ང་བཅས་ཀྱི་འཚོ་བ་ལ་ནོར་གྱི་ཆུ་སྒོ་ལས་བརྟེན་ཏེ་གིས་འདི་ང་བཅས་ཀྱིས་ལྷན་ཐབས་འབད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ཡོད་ག་ལགས་ངོ་ཚབ་ཚུ་གིས། ལགས། ཧེ་མ་འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ་ལགས། ད་དྲི་བ་འདི་རིགས་བསྒྲེས་ཏེ་གིས་ར་ཞུ་ནི། ཏེ་ནཱ་འགོ་འདྲེན་འཐབ་མི་གིས་གསུངས་ཏེ་ང་བཅས་ར་གཡག་འཚོ་མི་བརྒྱ་ཆ་ལོ་10་ནང་ར་བརྒྱ་ཆ་30་དེ་ཅིག་མར་ཕབ་ཡར་སོ་ནུག་ཟེར། ཏེ་ལོ་ངོ་བཅུ་ཕྲག་གཉིས་ཀྱི་ནང་འཁོད་ནང་། ཐུགས་བདེན་མས། ལགས། ཏེ་ག་དེ་སྦེ་ར་ཨིན་རུང་འདི་ནཱ་གིས་གསུངས་མི་འདི་བདེན། ད་འདི་ཡུན་བརྟན་སྦེ་འཚོ་དགོ་པ་ཅིན་ཐབས་ཤེས་འདི་གཉིས་ར་ཨིན། གཅིག་འདི་ཁོང་ར་ཕྱི་ཚོང་དང་ནང་ཚོང་འབད་ཚུགས་རུང་འདྲ་ཁོང་ར་བཟའ་འཐུང་གནང་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། འབད་དགོཔ་འདི་ག་ཅི་ཡོད་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་གཞུང་གི་ཧོངས་ལས་ཏེ་ལས་སྣ་མ་འདྲཝ་འཐབ་སྟེ་ར་ཡོད། ད་འབད་དགོཔ་འདི་ག་ཅི་ཡོད་ཟེར་བ་ཅིན་ནོར་བྱང་ས་སྡོད་མི་ཚུ་ལུ་ནོར་ཁྱིམ་ང་བཅས་ཀྱིས་རྐྱབ་ཚར་ཅི་ལགས། ད་བུ་གཡག་གི་ལྕུ་གུ་དང་བུ་ཆུ་ཟེར་སླབ་ཨིན། ཨ་ནི་ཚུ་གསེར་རི་འདི་ཚུ་བཟོ་ཡི་འདི་ཚུ་བཟོ། ནོར་བྱང་ས་སྡོད་མི་དང་གཡག་འདི་ཚུ་རི་དྭགས་སེམས་ཅན་གྱི་འཕརཝ་དང་གཟིག་གིས་མ་ཟཝ་སྦེ་ང་བཅས་ར་གཞུང་གིས་འགོ་བཙུགས་ཏེ་ཡོད་མི་གི་ཅེན་ལིང་ཕེན་སིང་ཟེར་དྲ་མིག་གི་ར་བ་འདི་ཨེ་ཀར་1་དེ་ཅིག་ནང་ཁོངས་ནང་རྐྱབ་ཚུགས་པ་ཅིན་ལགས། དང་པ་རི་དྭགས་སྲུང་སྐྱོབ་ལས་སྲུང་སྐྱོབ་འབད་ཚུགས། གཉིས་ཐོན་ཤུགས་ཡར་རྒྱས་བཏང་། དེ་ལས་ཡུན་བརྟན་སྦེ་ཏེ་ཁོང་གིས་ལོངས་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཁས་བླངས་ནང་ཡང་ག་ ག་དེ་སྦེ་ཡོད་ཟེར་བ་ཅིན་ས་ཁ་མཐོ་སར་སྡོད་མི་ཚུ་ལུ་རྒྱབ་སྐྱོར་འབད་དེ་གིས་འཚོ་བའི་གནས་སྟངས་ཡར་དྲག་གཏང་ནི་ཨིན་ཟེར་ཡོད་ལགས། ལགས། ད་གལ་སྲིད་ཀྱིས་སྦེ་དམངས་གཙོ་ཚོགས་པ་གཞུང་སྐྱོང་ནི་ཐོབ་བཟུམ་ཅིག་འབད་བ་ཅིན་ད་ལཱ་ཁོང་གསུམ་ལུ་ཆ་རོགས་འབད་ནི་གི་ཐད་ཁར་དུ་ག་ཅི་ཅིག་ཡོད་ག་ཟེར། ལགས་སོ། བཀའ་དྲིན་ཆེ་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདི་ཚུ་ཧེ་མ་ཡང་འབད་ཡི་ལགས། ནཱ་གིས་གསུང་དོ་བཟུམ་གསུང་མི་འདི་ཚུ་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་ཧེ་མ་ཡང་འབད་ཡི། ད་ལས་ཕར་དེ་འབད་རུང་འཕྲོ་མཐུད་དེ་འབད་ནི་ལགས། ད་འདི་ནང་གསེས་ལས་ལགས་ད་ང་བཅས་ཀྱི་ཐད་ཁར་དུ་ཅིག་ལགས་མི་སེར་དམངས་གཙོ་ཚོགས་པ་གིས་ག་ཅི་གི་ཡོད་ཟེར་བ་ཅིན་ད་ང་བཅས་ཀྱི་ལཱ་ཁོང་གསུམ་གྱི་ལགས་འཚོ་བ་ཡར་དྲག་གཏང་ནི་གི་དོན་ལུ་ལགས་ང་བཅས་ཀྱིས་ཁོང་ཚུ་དམིགས་བསལ་གྱི་ཨིན་ལགས། འདི་ང་བཅས་ཀྱི་དམིགས་བསལ་གྱི་ཁས་བླངས་གསལ་བསྒྲགས་ནང་ལུ་ཅིག་ག་ཅི་བཀོད་དེ་ཡོད་ལབ་པ་ཅིན་འདི་ང་བཅས་ཀྱི་ལཱ་མཐོ་ས་གི་སྡོད་མི་ཚུ་ལུ་ལགས་ང་བཅས་ཀྱིས་ཚོང་འབྲེལ་གྱི་དོན་ལུ་ང་བཅས་ཀྱིས་ཚོང་འབྲེལ་ཡར་འཕེལ་གཏང་ནི་གི་དོན་ལུ་ང་བཅས་ཀྱིས་མ་དངུལ་གྱི་རྒྱབ་སྐྱོར་ཏེ་ཐད་ཀར་དུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། འབྲུག་མཐུན་འབྲེལ་ཚོགས་པའི་ངོ་ཚབ། ལགས་སོ། ད་ང་བཅས་ར་ལ་ཁོངས་སུ་གི་རྫོང་ཁག་ཡོདཔ་ཅིག་བརྒྱད། དེ་ལས་ང་བཅས་ར་ཕར་ཤར་བཀྲ་ཤིས་སྒང་ལས་མེ་ར་ས་ཏི་ལས་འགོ་བཟུང་སྟེ་གི་སྦེ་ཏེ་ནཱ་ནུབ་བྱང་ལ་ཡ་གླིང་བཞི་ཚུན་ཚོད་ལུ་ཏེ་འཚོ་བ་སྐྱོང་མི་ལེ་ཤ་ཡོད། དེ་ཚུ་ག་ར་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་ཏེ་ས་གོ་ནང་ལུ་ཏེ་སྒོ་སྲུང་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཁོང་གི་དོན་ལུ་ང་བཅས་ར་གིས་གཞུང་ག་ར་ཐོབ་སྟེ་འབད་ཅི་རུང་རྒྱབ་སྐྱོར་འབད་དགོཔ་འདི་ངེས་ཏིག་ཨིན་ཟེར་ཞུ་ནི། དང་པ་རྩྭ་འབྲོག་གི་ཐད་ལས་འབད་དེ་འབད་ཅི་རུང་དེ་ནང་ལུ་ཁག་ཆེ་བའི་གི་གཞི་རྟེན་ཐོན་སྐྱེད་ཁ་ཐུག་ལས་འབད་དེ་འབད་ཅི་རུང་ཏེ་ང་བཅས་ར་གི་ཁོང་ར་གི་གཡག་ནོར་གྱི་ཏེ་ད་ཚེ་སྲོག་གི་ཡན་ཆད་ཀྱི་ཁ་ཐུག་ལས་འབད་དེ་འབད་ཅི་རུང་ལྷག་པར་དུ་ཏེ་ད་ང་བཅས་ར་གི་ཐོན་ཁུངས་ད་སྔོ་སྨན་དང་བསང་གི་ཁ་ཐུག་ལས་འབད་དེ་འབད་ཅི་རུང་རྒྱབ་སྐྱོར་འབད་དགོ་ཟེར་ཞུ་ནི། དེ་ཁར་དབྱིན་ལོ་2013་དབྱིན་ཟླ་11པའི་གི་རེས་གཟའ་ཟླཝ་ལུ་ནཱ་གི་སྲིད་འཛིན་ཏེ་བློན་ཆེན་ཚེ་རིང་སྟོབས་རྒྱས་ང་བཅས་ར་ཡར་ལ་ཡ་ལུ་བྱོན་ཏེ་གི་སྦེ་ལོ་རྒྱུས་ཅིག་ག་ཅི་གསུངས་ཡི་གོ་ཟེར་བ་ཅིན་ཁོ་ཡར་ལ་ཡ་ལུ་སྡོད་དགོ་མནོཝ་མས་ཟེར། ཁོ་ཡར་ལ་ཡ་ལུ་སྡོད་དགོ་མནོ་སྡོད་དགོཔ་འདྲཝ་ཅིག་འབད་བ་ཅིན་ལ་ཡ་ལུ་ག་ཅི་ཁག་ཆེ་གོ་ཟེར་བ་ཅིན་སྣུམ་འཁོར་གྱི་ལམ་ཁག་ཆེ་ཟེར། མེ་ཁག་ཆེ་ཟེར། དེ་འབདཝ་ད་ལུ་གཞུང་དབུ་བརྙེས་པའི་གི་ཉིནམ་ལས་འགོ་བཟུང་སྟེ་གི་སྦེ་ཡར་ལུ་རྒྱབ་སྐྱོར་ཟེར་མི་འདི་ག་ནི་ཡང་གནང་གནངམ་མིན་ནུག་ཟེར་ཞུ་ནི་ཨིན། སྣུམ་འཁོར་ལམ་འདི་མར་ཕྱེད་ཀ་ཅིག་ལུ་སྦེ་ར་བཀོ་བཞག་ད་ནུག་ཟེར། ད་ང་བཅས་ར་གི་བཙག་འཐུ་གི་དུས་ཚོད་ནང་ལུ་མི་སེར་སེམས་ལྷོད་ནི་གི་དོན་ལས་ཏེ་ཁ་ལས་སོ་ཨིན་རུང་སྟོན་བྱིན་ས་ས་སྦེ་དེ་སྦེ་གསུངས། གཞུང་ཐོབ་སྟེ་གི་སྦེ་འོས་བསྡུ་གྲུབ་འབྲས་ཅིག་སྟོན་ནི་མེདཔ་ད་ད་ནཱ་ལས་ཕར་མནོ་བསམ་ཅིག་ག་དེ་སྦེ་བཏང་དོ་ག། ད་ཨ་ནི་ཅིག་ཁ་གསལ་སྦེ་ང་བཅས་ར་མི་སེར་ལུ་དོགས་སེལ་འབད་དགོ་ནི་མས་ཟེར་ཞུ་ནི་ཨིན་ལགས། ལྷག་པར་དུ་ང་བཅས་ར་ནཱ་ཁ་ཐུག་ལ་ཡ་གི་འདེམས་ཁོངས་དེ་ནང་ལས་ཏེ་ཡར་ལ་ཡ་གི་མི་སེར་ཚུ་ལུ་དོགས་སེལ་ཅིག་གནང་དགོ་པས་ཟེར། དྲི་བ་འདི། ལགས་སོ། ལན་འདི། ལན་མེན་ལགས་ནཱ། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་གཙོ་འཛིན་ལ་ཡ་ལུ་བྱོན་འབདཝ་ད་ལུ་ཏེ་རོགས་སྣུམ་འཁོར་ལམ་དང་ཏེ་གློག་མེ་གི་ཏེ་རྒྱབ་སྐྱོར་ཕུལ་ནི་ཟེར་གསུངས་མི་འདི་ཏེ་2013ལས་18ཀྱི་བར་ན་འགོ་བཙུགས་མཐར་ཕྱིན་སྦེ་ཡར་ལུ་ལ་ཡ་ལུ་མེ་ཡང་ལྷོད་ཅི། སྣུམ་འཁོར་ལམ་ཡང་བསལ་ཏེ་གི་སྦེ་ཏེ་དོང་ཆུ་མཐར་ཕྱིན་ཚུ་ལུ་བསྐྱལ་ཡི་ཟེར་ཞུ་ནི་ལགས། མ་པ་རོགས་འབྲུག་མཐུན་འབྲེལ་ཚོགས་པ་གི་ངོ་ཚབ་ཁོ་ར་ཏེ་རོགས་མང་ཆེ་བ་ཅིག་ཐིམ་ཕུག་བཞུགས་ནི་འདི་གིས་འོང་ནི་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས། ད་ནཱ་བུ་གིས་མཁྱེན་དོ་འོང་ལགས། ད་ཨའུ་ལེ་ཟེར་ང་བཅས་ལ་ཡ་གི་ཨའུ་ལེ་ཟེར་ལགས། ཏེ་ད་ཧེ་མ་ང་བཅས་ཞབས་དྲུང་རིན་པོ་ཆེ་ཏེ་བོད་ལུ་མར་བྱོན་མི་གི་ནམ་དུས་ལུ་ཏེ་ང་བཅས་ར་གི་ལ་ཡ་ལུ་ཏེ་གསོལ་རས་བཟུམ་ཅིག་སྦེ་ཏེ་ཨའུ་ལེ་འདི་ང་བཅས་ཀྱི་ལམ་སྲོལ་བཟུམ་ཅིག་སྦེ་ཏེ་དེ་སྦེ་གཞི་བཙུགས་བཞག་ནུག། ཨིན་ཏེ་ར་འབད་རུང་ད་རེས་ནངས་པ་གནས་སྟངས་ཅིག་དེ་སྦེ་ནཱ་མཇལ་འབདཝ་ད་ལུ་ཏེ་ལམ་སྲོལ་འདི་ལོག་སྟབས་ཀྱིས་ཡལ་སོཔ་བཟུམ་སྦེ་ཏེ་དེ་སྦེ་མཇལ་ཡི། ཏེ་འདི་ནང་ལུ་ཏེ་འདི་ག་ཅི་སྦེ་མཇལ་དགོ་པས། ག་ཅི་སྦེ་ཏེ་ཉམས་དགོཔ་ཨིན་ན། ད་ལས་ཕར་ད་ནཱ་བུ་གིས་ཏེ་གཞུང་སྐྱོང་ནི་གོ་སྐབས་ཐོབ་གྲབས་འགྱོ་བ་ཅིན་འདི་ཉམས་གསོ་ལམ་སྲོལ་འདི་ཉམས་ལམ་སྲོལ་འདི་བདག་འཛིན་འབད་ཐབས་ལུ་ཏེ་ག་དེ་སྦེ་ནཱ་བུ་གིས་གཙོ་རིམ་སྒྲིག་སྟེ་ཡོདཔ་ཨིན་ན་འདི་དེ་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ཨའུ་ལེ་ཟེར་མི་འདི་ང་བཅས་ལ་ཡ་ལུ་ཏེ་ང་བཅས་ཁྱིམ་སྒོ་ཕྱེ་སྟེ་གི་སྦེ་ཏེ་ཁྱིམ་རེ་རེ་ནང་ལུ་ཏེ་ཚར་རེ་ཕྱི་རུ་རེ་ལོ་གཅིག་ནང་ཚར་གཅིག་འཆམ་ནི་ཡོད་ཡོད་ཟེར་ཞུ་དོ་ལགས། འདི་ང་གིས་ཨ་ནེ་སྦེ་བལྟཝ་ད་ལུ་ཉམས་ཉམས་མི་སྐྱོན་ཅིག་མ་མཐོང་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ལོ་རིམ་ཅིག་ང་གཡུས་ཁ་ལུ་འགྱོཝ་ད་ལུ་ཨའུ་ལེ་འཆམ་པའི་སྐབས་སུ་ལུ་ཁྱིམ་མེན་མ་ཤེས་ཁྱིམ་ཡོད་ས་ཁྱིམ་ནང་ལུ་ཨའུ་ལེ་འཆམ་ས་མཐོང་ཡི་ཟེར་ཞུ་དོ་ལགས། ལགས་སོ། ཕོ་བྲང་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ཏེ་ང་བཅས་ལ་ཡ་ལུ་བཟུམ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་ད་ཁྱད་ཆོས་མ་འདྲཝ་ག་ཅི་བཟུམ་ཅིག་ཡོད་ཟེར་བ་ཅིན་ཏེ་ཕྱི་རྒྱལ་ཁབ་ཀྱི་མི་གིས་ཏེ་ དེ་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགསཔ་ང་བཅས་རའི་གི་ངོ་རྟགས་སྦེ་ཏེ་གནས་ཚུགས་མི་ཅིག་ག་ཅི་ཡོད་ཟེར་བ་ཅིན་ཁ་ཙ་གི་ཚིག་ལགས། མགྱོནམ་ག་ར་བྱོན་ཏེ་སྦེ་དེ་འབད་རུང་ར་ཏེ་བྱོན་ཞུ་དང་ཏེ་བསུ་བ་གིས་སྦེ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ང་བཅས་ཀྱི་ཡུན་བརྟན་གྱི་དོན་ལུ་གནས་ཚུགས་ནི་གི་དོན་ལུ་མ་པ་ད་ལྟོ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ཡལ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ནཱ་ལས་ཕར་ཐབས་ལམ་ཅིག་ག་ཅི་ཡོད་ག་ཟེར་ལགས། ལགས་སོ། དུས་ཚོད་ཚང་སོ་ཡི་ལགས། སྐར་མ་སྐར་ཆ་ལྔ་ཕུལ་གེ། གསུང་ཚུགསཔ་ག་ལགས་ཨམ་ཅིག་ནཱ། ག་ཅི་འབད་ནི་ལོ། གཙོ་བོ་ར་ང་བཅས་མི་གི་བསམ་པ་སེམས་བསྐྱེད་ལེགས་བཅོས་འདི་ར་ལེགས་ཤོམ་ཡོད་པ་ཅིན་འདི་ཕུལ་བ་ར་བཀའ་དྲིན་ཆེ་ལགས། བསམ་པ་སེམས་བསྐྱེད་འདི་བཅོ་ཁ་རྐྱབ་འདྲཝ་ཅིག་འབད་བ་ཅིན་ག་ས་སྦེ་གི་ལམ་སྲོལ་ཉམས་སྲུང་འབད་ཚུགས་ཟེར་བཅུད་འདི་ཨ་ནེམ་ཅིག་ནང་འདུཝ་ཨིན་པས། ད་གོ་རིམ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། དྲི་བ་ལྔ་པ་འདི་གསལ་སྟོན་གནང་དགོ་ནི་མས་ལགས། གོ་རིམ་ལྔ་པ་ནང་འབད་བའི་སྒང་ལས་གདམ་ཁ་མིན་འདུག། རྐྱེན་ངན་གྱི་ཉེན་ཁ་མར་ཕབ་ཟེརཝ་མས་ལགས། རྐྱེན་ངན་གྱི་ཉེན་ཁ་མར་ཕབ། སྐར་མ་གསུམ་ལགས། སྐར་མ་གསུམ། ལགས། བཀའ་དྲིན་ཆེ་ལགས། ང་བཅས་ར་རྒྱལ་ཁབ་འདི་ཏེ་གངས་དང་རི་གི་སྦུག་ན་ཆགས་པ་སྔོན་མ་ལས་བརྟེན་ཏེ་གི་སྦེ་རྫོང་ཁག་21་རྒེད་འོག་205་ནང་ལུ་ང་བཅས་ར་ནཱ་ལས་ཕར་གཞུང་ག་ར་བྱོན་ཏེ་འབད་དེ་འབད་ས་ཅིག་རུང་མ་དངུལ་འདི་ཚུ་ཡར་རྒྱས་གོང་འཕེལ་གྱི་མ་དངུལ་གནང་སྟེ་ར་སྡོད་ལགས། འདི་ལུ་རྩ་ལས་ར་ཚ་གྱང་མེད། ཚ་གྱང་འདི་ར་འབྱུང་བ་བཞི་གི་རྐྱེན་ངན་བྱུངམ་ད་ལུ་ནཝ་མཚོ་ཕོགཔ་ད་ལུ་ཚ་གྱང་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འབད་ཁས་བླངས་ག་གིས་འབད་རུང་འབད་ག་གིས་ག་ཅི་སླབ་རུང་སླབ་ཚོགས་རྒྱན་དགོ་ནི་གིས་མ་ཐོབ། ཚོགས་རྒྱན་ཐོབ་རུང་ཕམ་རུང་ཕྱག་ལུ་རྒྱུ་ཁྲིམས་ཕར་བཏང་རུང་ཡང་ཐུབ་བཏུབ་པ་ལཱ་ཁག་འོང་། ཨ་ནི་འབདཝ་ལས་བརྟེན་ཏེ་གི་སྦེ་སྲིད་ཚོགས་འབད་རུང་བློ་གཏད་ཚུགསཔ་ཅིག་དགོ། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་འདི་ཌོག་ཊར་བློ་གྲོས་ལུ་བློ་གཏད་དེ་གི་སྦེ་ཏེ་འབྲུག་མཉམ་རུབ་ཚོགས་པ་ནང་བཅའ་མར་གཏོགས་ཏེ་གི་སྦེ་ཁས་བླངས་ནང་ཡང་འབྱུང་བ་བཞི་གི་རྐྱེན་ངན་ཐོནམ་ད་ལུ་འདི་ཚུ་གི་རྐྱེན་ངན་འདི་ཚུ་མར་ཕབ་ནི་གི་ཏེ་ཐབས་ལམ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཐབས་ལམ་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་ར་ཕོ་སིལ་ཕིའུལ་ཟེར་ནང་འདྲེན་འབད་ནི་འདི་ཚུ་ག་དེ་མང་མང་མར་ཕབ་སྟེ་གི་སྦེ་ང་བཅས་ར་གློག་ཤུགས་དང་ཉིན་དྲོད་ལུ་བརྟེན་ཏེ་གི་སྦེ་ཏེ་ཐབས་ཤེས་བཏོན་ཏེ་གི་སྦེ་མི་སེར་ལུ་འོང་འབབ་བཟོ་ནི་དང་འདི་གིས་གནམ་གཤིས་འགྱུར་འགྲོས་ལུ་ཕན་ཏེ་གི་སྦེ་གནམ་གཤིས་གནས་སྟངས་མ་འགྱུར་བར་སྦེ་ལེགས་ཤོམ་སྦེ་བཞག་ནི་ལུ་ཕན་ཏེ་གི་སྦེ་འབྱུང་བ་བཞི་གི་རྐྱེན་ངན་འདི་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ང་བཅས་ར་སྡོད་ཁྱིམ་ཨིན་མས། སྡོད་ཁྱིམ་ག་ཏེ་ར་རྐྱབ་སྟེ་གི་འབད་དེ་འབད་ས་ཅིག་རུང་འབྱུང་བ་བཞི་ལས་ཏེ་སྲུང་དགོཔ་འདི་གནམ་མེད་ས་མེད་ཁག་ཆེ། ད་རེས་ནངས་པ་ང་བཅས་ར་སྡོད་ཁྱིམ་གྱི་སྒྲིག་གཞི་ཅིག་གསརཔ་བཟོ་སྟེ་ཡོད། གསརཔ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་གྲོང་གསེབ་ནང་ཨིནམ་བཟུམ་ཅིག་འབད་བ་ཅིན་ཁྱིམ་ཐོག་གཉིས་ཡན་ཆད་འདི་ཏེ་རང་ལུགས་སྦེ་རྐྱབ་པ་ཅིན་ཏེ་འདི་ང་བཅས་ར་བཟོ་རིག་གི་ཏེ་རྩིས་ཁྲ་དང་ཏེ་ཌོ་ཡིང་འདི་ཚུ་མི་དགོ་ཟེར་ཡོད་ལགས། གལ་སྲིད་ཀྱི་སྦེ་རྩི་ས་དང་ཏེ་ལྕགས་ཀྱི་སྦེ་བཙུགས་ཏེ་གི་རྐྱབ་ནི་ཨིན་པ་ཅིན་འདི་རྩི་ས་དང་ཏེ་ས་ཁྲ་འདི་ཚུ་ཡང་གཞུང་གི་ཧོངས་ལས་རིན་མེད་སྟོངམ་སྦེ་ཏེ་བཟོ་སྟེ་གི་སྦེ་ཕུལ་ནི་ཨིན་ཟེར་ཡོད་ལགས། ཨ་ནི་འདི་བཟོ་དགོ་མི་གི་ཁུངས་དང་དགོས་པ་མདོར་བསྡུས་སུ་སྦེ་ཞུ་བ་ཅིན་དང་པ་ང་བཅས་ར་སྡོད་ཁྱིམ་རྐྱབ་ད་ལུ་རང་དགའ་བ་ལུ་མགྱོནམ་སྐྱིད་པ་ལུ་བུ་གཞི་གི་སྐབས་ལུ་ཕན་ཐོགས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཕན་པ་འདི་དངུལ་ཁང་ནང་ལས་སྐྱིན་འགྲུལ་ཅིག་ཞུ་རུང་ཏེ་སོ་སོ་སྦེ་ཏེ་ས་ཁྲ་བཟོ་མི་དགོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་སྡོད་ཁྱིམ་འདི་རྐྱབ་ཚརཝ་ལས་ཧང་ལས་མ་རྩ་གཞི་བཙུགས་འབད་མི་འདི་ཏེ་འཕྲོ་བརླག་མེདཔ་སྦེ་ཏེ་འགྱོ་ནི་གི་གོ་སྐབས་ཡོད། འདི་ཁ་བདེ་གུ་ལྕེ་སྐྱིད་པའི་གི་ལོ་རྒྱུས་མེན་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་འདི་ཁས་བླངས་ག་ཅི་ཡོད་ཟེར་བ་ཅིན་འབྱུང་བ་བཞི་གི་རྐྱེན་ངན་མར་ཕབ་ཐངས་ལུ་ང་བཅས་ར་རྒེད་འོག་205གི་སྤྱི་འོག་ཡོད་ཚད་ཅིག་ནང་ལས་ཕར་མེ་རྐྱེན་གྱི་དཀའ་ངལ་རེ་བྱུང་མཐོང་བ་ཅིན་མེ་བསད་ནི་གི་འཕྲུལ་ཆས་རེ་རེ་བཙུགས་ཏེ་གི་སྦེ་ཁྱེད་ར་ཚོགས་པ་གི་ལག་པར་རྩིས་སྤྲོད་དེ་གི་སྦེ་མི་སེར་ཉམ་ཆུང་རེ་རེ་བཞིན་དུ་ལུ་ཕན་ཐོགས་ནི་གི་གོ་སྐབས་འདི་གནམ་མེད་ས་མེད་ཡོད་པའི་གི་ཁར་ལུ་རྐྱེན་ངན་བྱུངམ་ད་ལུ་ཁག་ཆེ་ཤོས་འདི་ར་ཏེ་གསོ་བ་འདི་ཨིན། གསོ་བ་འདི་ད་ལྟོ་ཚུན་ཚོད་ལེགས་ཤོམ་སྦེ་ར་ཕུལ། དེ་ལས་ཕར་ཡང་འབྲུག་མི་ཡོངས་ལུ་རེ་རེ་བཞིན་དུ་འདི་ཕུལ་འོང་། མི་རྗེ་བློན་ཆེན་ཌོག་ཊར་བློ་གྲོས་ཕར་སྨན་ཁང་ནང་བཞུགས་པ་ཅིན་ཁོ་གི་གདོང་ཁར་ཡོད་མི་ནདཔ་ཅིག་ལུ་བལྟ་མི་ཚུགས་པས། ཁོ་གིས་སྲིད་ཚོགས་ནང་འཛུལ་ཁར་ལས་ད་MBBS ཀོ་ལེཇ་ཡང་འགོ་བཙུགས། གསོ་བའི་གི་ལས་རིམ་ཚུ་ཡོད་ཚད་ཅིག་ནང་ཁྱབ་སྟེ་གི་སྦེ་ཏེ་འབྱུང་བ་བཞི་གི་རྐྱེན་ངན་འོངམ་ད་ལུ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། བཀའ་དྲིན་ཆེ་ལགས། ང་ར་དང་གཅིག་ཁར་སྐར་མ་བཞི་གི་གོ་སྐབས་ཐོབ་ལགས། ང་ར་གི་དྲི་བ་འདི་ལ་དགོངས་གསུམ་གུ་གཞི་བཞག་སྟེ་གི་སྦེ་ར་ཞུ་དགོ་ནི་མས་ལགས། གཅིག་འདི་དཀའ་ངལ་ཅིག་ག་ཅི་ཐོན་ཡི་ཟེར་བ་ཅིན་སྤྱི་ལོ་2021ལུ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཚུ་གུར་ཕུབ་སྟེ་གི་སྦེ་ཏེ་ཆུ་རུད་ཐོན་ཏེ་གི་སྦེ་མི་10དེ་ཅིག་གི་ཚེ་སྲོག་ལུ་ཉེན་ཁ་བྱུང་ཡི་ཟེར། དཀའ་ངལ་སེལ་ནི་ལུ་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར་ཉེན་ཁ་འདི་ག་ཅི་ལས་བརྟེན་བྱུང་བྱུངམ་ཨིན་ན་མཁྱེན་དགོ་པས་ཟེར། ཏེ་ཉེན་ཁ་ཅིག་ག་ཅི་ལས་བརྟེན་བྱུང་བྱུངམ་བཟུམ་སྦེ་གཟིགས་ཅི་ག་ཟེར། བཀའ་དྲིན་ཆེ་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་དཔེ་བཞག་བཏུབ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2021ནང་ལུ་ཆུ་རུད་རི་གྲུ་བཞི་ལུ་ཐོནམ་ད་ལུ་ང་བཅས་ར་དགའ་རུང་ཡང་གཅིག་ཁར་སྐྱོ་རུང་ཡང་གཅིག་ཁར་ཟེར་སླབ་དོ་བཟུམ་སྦེ་ཁོང་མ་ནུམ་ལས་ང་གནམ་ལུ་ཧེ་ཌི་ཀོབ་ཊར་བདའ་སྟེ་གི་སྦེ་ཡར་སྲོག་སྐྱབས་འབད་བར་ལྷོད་ཅི། མི་15འདི་གནམ་གྲུ་ནང་ལུ་བཏང་སྟེ་གི་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་སྟེ་གི་སྦེ་སྲོག་སྐྱབས་འབད་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། མི་10གི་ཕུངམ་འདི་ནཱ་མགར་ས་ལུ་བཏོན་ཏེ་གི་སྦེ་མེ་བྱ་ཐེ་ཐེ་ང་ར་ནཱ་སྡོད་དེ་གི་སྦེ་འདི་ཚུ་འགྲོ་སོང་ཡང་གཞུང་གིས་བཏང་སྟེ་སྦེ་ཆ་རོགས་ལེགས་ཤོམ་སྦེ་འབད་ཚུགས་ཅི། རྐྱེན་ངན་འབྱུང་དགོ་མི་གི་ཁུངས་འདི་ག་ཅི་ཨིན་མས་ཟེར་བ་ཅིན་ང་བཅས་ར་འབྱུང་བ་བཞི་འཁྲུགས་པའི་སྒང་ལས་ཏེ་ལཱ་ཁག་འདུག། ཨིན་རུང་ར་འདི་ནང་ལུ་ཏེ་སའི་གི་གནས་སྟངས་ར་ཏེ་གེགས་བར་མཚམས་འབད་བ་ལས་བརྟེན་ཏེ་གི་སྦེ་ཏེ་ཆར་ཆུ་འབབ་ད་ཁ་ཐུག་རྐྱབ་པ་ལས་བརྟེན་ཏེ་གི་སྦེ་རུད་ཅིག་ཆད་འོངམ་ཨིན་མས། ང་བཅས་ར་ཏེ་ཕགཔ་ནང་ན་འགྱོཝ་ད་ཏེ་ལོ་ཐོག་གསུམ་ཁ་ཐུག་རྐྱབ་དོ་བཟུམ་སྦེ་ཏེ་མེན་པར་འབད་ཞིནམ་ལས་སྦེ་ཏེ་ང་བཅས་ར་ཏེ་རྐྱེན་འདི་བྱུངམ་ད་ལུ་ཏེ་ཁ་ཐུག་ཕོག་སྟེ་གི་སྦེ་ཡར་སོང་མས། ཨིན་རུང་གི་ཏེ་གཞན་ཏེ་ས་གོ་འདི་དགའ་ཏོག་ཏོ་ཅིག་ལྟ་བུ་ར་སྡོད་ས་གི་ས་གོ་ཅིག་ཨིན། ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཕར་འབད་རུང་རྐྱེན་ངན་ནམ་བྱུང་རུང་ར་ང་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་བཅས་རའི་རྒྱལ་ཁབ་ནང་ལུ་ཁྱེད་ཚུ་བཞུགས་པའི་ཞོན་གང་སོ་འབད་དགོ་ནི་གི་ཉེན་ཁ་འདི་ཧི་མ་ལ་ཡའི་གི་རི་རྒྱུད་འདི་ཚུ་ནང་ལུ་ང་བཅས་རའི་གི་རྒྱལ་ཁབ་ནང་ཤུགས་ཆེ་སུ་ཅིག་འདུག་ཟེར་གནམ་གཤིས་འགྱུར་བའི་གི་མཁས་མཆོག་ཚུ་གིས་ཉེན་བརྡ་འདི་བཀོདཔ་ཨིན་པས་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་ནང་ད་ལྟོ་གང་སོ་ཁྱེད་ལས་བརྟེན་ཏེ་གི་སྦེ་སྲོག་ཆགས་ལུས་མི་ཡོདཔ་ཅིག་25 དེ་ཅིག་འདུག་ལགས། ཨ་ནི་བཟུམ་མའི་གི་ཉེན་ཁ་འདི་མང་སུ་ཅིག་ག་ཏེ་འབྱུང་ནི་ཨིན་པས་ཟེར་བ་ཅིན་ལ་ཁ་མཐོ་ས་ལུ་འབྱུང་ནི་ཨིན་པས་བཀོདཔ་ཨིན་པས་ཟེར། ཨ་ནི་བཟུམ་མའི་གི་ཉེན་ཁ་འདི་སྔོན་འགོག་འབད་ནི་དང་བཟློག་ཐབས་འབད་ནི་གི་དོན་ལུ་གྲ་སྒྲིག་ཅིག་ག་ཅི་འབད་དགོཔ་ཡོདཔ་སྦེ་གཟིགས་ཅི་ལགས། བཀའ་དྲིན་ཆེ་ལགས། གངས་རི་གི་རྒྱལ་ཁབ་ནང་ལུ་ཁྱེད་ཚུ་ཉེན་ཁ་ཡོད་མི་ལེ་ཤ་ཡོད། ནཱ་གིས་གསུང་དོ་བཟུམ་སྦེ་ལ་ལུ་ཅིག་འབད་དགོ་ནི་གི་ཉེན་ཁ་ཡོད། ལ་ལུ་ཅིག་འབད་མ་རུང་ར་ང་བཅས་ར་གོ་ལོ་བཱལ་ཝར་མིང་ཟེར་ཚ་དྲོད་ཡར་འགྱོ་བ་ལས་བརྟེན་ཏེ་གི་སྦེ་ཁྱེད་ཞུ་སྟེ་གི་སྦེ་ཁྱེད་འདི་མར་མཚོ་ནང་འཛུལ་མཚོ་འདི་རྦ་རླབས་འཁྲུགས་ཏེ་གི་སྦེ་འོང་ནི་གི་ཉེན་ཁ་ཡང་ཡོད། ཏེ་ཨིན་རུང་ར་འདི་མ་འོང་ནི་གི་ཐབས་ཤེས་འདི་ང་བཅས་ར་གཞུང་གི་ལས་རིམ་ཧིང་སངས་ས་ཅིག་ག་ཅི་བརྩམས་ཡི་ཟེར་བ་ཅིན་གཅིག་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་ཁག་ཆེ་བའི་གི་གཏམ་འདི་ཡང་བསྐྱར་དུ་ཞུ་ནུག། ང་བཅས་རའི་གི་གློག་ཤུགས་དང་གློག་མེ་ཉིན་དྲོད་ཀྱི་ཐོན་ཤུགས་འདི་ཚུ་འགོ་གཙོ་བོ་བཏོན་ནི་གི་གཅིག། ཏེ་གཅིག་འདི་དེ་ལས་ཕར་ག་དེ་དྲག་དྲག་ཆང་ཡང་འདི་ཚུ་འཛིན་སྐྱོང་འབད། ཏེ་བཙོག་རླུང་འདི་ཚུ་མ་ཕོགཔ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། འདི་ནང་དོན་ཉིད་ལས་ད་ལས་འགུལ་ཡོད་མི་ལེ་ཤ་འདུག། གློག་མེ་ལས་འཛིན་ཡོད་མི་ལེ་ཤ་འདུག། ཐོན་ས་གི་ས་གོ་འདི་ཆུ་འདི་ཏེ་གངས་རི་ལས་ཨིན་མས། ཨ་ནི་འབདཝ་ད་ལས་ཁོང་གི་སེམས་ཁར་ལྕགས་སྐྱེ་དགོཔ་ག་ཅི་འདུག་ཟེར་བ་ཅིན་རང་གི་ས་གོ་འདི་ར་བདག་འཛིན་འབད་ནི་མེན་པར་འབད་ཞིནམ་ལས་སྦེ་འོང་ས་འདི་ཡར་གངས་རི་ལས་ཨིན་མས། ཡར་གྱི་ས་གོ་འདི་བདག་འཛིན་འབད་དགོ་ཟེར་མི་འདི་ཤིང་བཙུགས་དགོ་རུང་ང་བཅས་ར་ཆང་ཡང་གི་འཛིན་སྐྱོང་འབད་དགོ་རུང་གོ་བ་སྤྲོད་དགོ་རུང་ར་གཅིག་ཧོང་ལས་རེ་རེ་དགོ་པས་ཟེར་ཞུ་ནི་སྦེ་ཨིན་ལགས། འགན་ཁུར་འདི་མི་མང་གིས་འགོ་སྟེ་གི་སྦེ་འབག་པ་ཅིན་གྲུབ་འབྲས་འདི་ལེགས་ཤོམ་སྦེ་ཐོན་འོང་། མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་པ་ཅིན་གྲུབ་འབྲས་ལེགས་ཤོམ་སྦེ་ར་ཐོན་འོང་། ང་བཅས་ར་མི་གཅིག་གིས་ཏེ་འབད་ནི་དང་མཛུབ་མོ་10གིས་གནམ་མཐོང་ནི་འདི་ལཱ་ཁག་བཏང་འོང་། ད་ཨ་ནི་འབདཝ་ད་གངས་རི་གི་ཁྱེད་ཚུ་གི་སྦོ་ལོགས་ཁར་བཞུགས་མི་གི་མི་སེར་འདི་ཚུ་དང་ང་བཅས་ར་གཞུང་ལས་སྡེ་ཚུ་གིས་མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། གཞུང་མི་སེར་གྱི་ཁ་ཐུག་ལས་འགན་ཁུར་འབག་དགོཔ་འདི་རང་བཞིན་གྱིས་འགན་ཁུར་མས། ས་གོ་འདི་ནང་གི་མི་འབད་བའི་སྒང་ལས་འདི་དང་བསྟུན་ཏེ་སྦེ་གི་འགན་ཁུར་འབག་དགོ་པས་པ་ལགས། དེ་འབདཝ་ད་སྲིད་བྱུས་ཀྱི་ཐབས་ལམ་ཅིག་གཞུང་གིས་ར་གནང་མ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་གྱིས་འདི་གྲ་སྒྲིག་རྐྱབ་ནི་གི་གྲ་སྒྲིག་པ་མི་འོང་ཟེར་ལགས། གཞུང་གི་ཁ་ཐུག་ལས་སྲིད་བྱུས་ཀྱི་རྒྱབ་སྐྱོར་ག་ཅི་གནང་ནི་སྨོ་ལགས། སྲིད་བྱུས་ཀྱི་རྒྱབ་སྐྱོར་འདི་ང་བཅས་ཀྱི་ཧོངས་ལས་ག་ཅི་ཡོད་ཟེར་བ་ཅིན་ཐད་ཀར་དུ་ལས་ཁུངས་གསུམ་སྡོད་མི་ཨིན་པ་ཅིན་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ང་བཅས་ར་ཀེ་བཱལ་ཀར་འདི་ཚུ་བཙུགས་ཏེ་གི་སྦེ། ལགས་སོ། ལྟ་བཤལ་ཡར་རྒྱས་བཏང་སྟེ་གི་སྦེ། ལགས་སོ། ཏེ་འཕྲོ་མཐུད་དེ་སྐར་མ་6གི་གོ་སྐབས་ནང་གསུང་གནང་ཤིག་ལགས། ལགས་སོ། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ། ད་མ་པ་ང་བཅས་ར་རྐྱེན་ངན་འཛིན་སྐྱོང་གི་ད་ལོ་རྒྱུས་སླབ་ད་ལུ་མ་གཞི་ང་བཅས་ར་གི་རྐྱེན་ངན་འཛིན་སྐྱོང་གི་བཅའ་ཁྲིམས་2013ཅན་མ་ལམ་ལུགས་དང་སྒྲིག་གཞི་2014ཅན་མ་ཡོད་ཟེར་ཞུ་ནི་ཨིན་ལགས། ཏེ་ཡོད་དེ་ག་ར་འབད་རུང་ད་ལྟོ་ང་བཅས་ར་གི་གདོང་ལེན་དང་དཀའ་ངལ་ཆེ་ཤོས་འདི་ག་ཅི་ནང་ཐོན་ནུག་ཟེར་བ་ཅིན་ང་བཅས་ར་གིས་དེ་ནང་ཕྱག་ལཱ་གནངམ་ད་ལུ་དེ་ནང་ལུ་མཐུན་སྒྲིག་ཀོ་ཌི་ནེ་ཤཱན། དེ་ལས་ང་བཅས་ར་གིས་གཅིག་གིས་གཅིག་ལུ་གསུང་གྲོས་གནང་མ་ཚུགས་པའི་གི་སྟབས་མ་བདེཝ་འདུག་ཟེར། གཉིས་པ་ཐད་ཁར་ལྷོདཔ་ད་ལུ་ག་ཅི་དཀའ་ངལ་འདུག་གོ་ཟེར་བ་ཅིན་མ་དངུལ་ལང་མ་ཚུགས་པའི་དཀའ་ངལ་འདུག་ཟེར། གསུམ་པ་ཐད་ཁར་ལྷོདཔ་ད་ལུ་དེ་ནང་ལུ་ཐད་ཀར་དུ་རྐྱེན་ངན་བྱུངམ་ད་ལུ་ཏེ་ང་བཅས་གཞུང་གི་ཁ་ཐུག་ལས་དེ་ནང་ཕྱག་ལཱ་གནང་མ་ཚུགས་པའི་གི་ཏེ་བྱ་སྟངས་མ་འདྲཝ་ལེ་ཤ་ཐོན་ཏེ་ཞུ་ནི། དཔེ་འབད་བ་ཅིན་ན་ཧིང་ང་བཅས་ར་མར་ལྕང་ཡུལ་ལུ་ཏེ་འབྲུག་པའི་གི་རང་ལུགས་ཀྱི་ཁྱིམ་ཅིག་མེ་ཚིག་ད་ལུ་གཞན་དེ་བཞིན་གྱི་ང་བཅས་ར་གི་མེ་བསད་མི་གི་ཏེ་སྣུམ་འཁོར་གྱི་ཆུ་གི་སྣུམ་འཁོར་འདི་ཏེ་གཞན་དེ་བཞིན་གྱི་ཀི་ལོ་མི་ཊར་1གི་ས་གོ་ནང་འདུག་ལགས། ཨིན་ཏེ་ག་ར་འབད་རུང་ཁྱིམ་མེ་ཚིག་ཚར་ཏེ་གི་འབད་རུང་ཏེ་ཕར་ལྷོད་མ་ཚུགས་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དེ་ནང་ལུ་བྱ་སྟངས་མ་བདེཝ་ཡོད་པ་ལས་བརྟེན་ཏེ་གི་ཨིན་པས། ལགས་སོ། རྒྱུ་མཚན་འདི་གུ་ལུ་བརྟེན་ཏེ་གི་སྦེ་ད་ནཱ་ལས་ཕར་འབད་བ་ཅིན་གཞུང་ག་ར་དབུ་བརྙེས་ཏེ་གི་འབད་རུང་ད་ནཱ་ལས་ཕར་ང་བཅས་ར་ཐབས་ལམ་སྟོན་དགོཔ་ཅིག་ག་ཅི་ནང་མཇལ་འོང་མས་ག། ད་ལྟོ་ཚུན་ཚོད་ཀྱི་གདོང་ལེན་བྱུང་མི་འདི་ཏེ་ད་ནཱ་གིས་སེལ་ཐབས་ཅིག་ནཱ་ལས་ཕར་འཆར་གཞི་ཅིག་ཧིང་སངས་ས་སྦེ་གསུང་དགོ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གཞུང་གིས་མ་དངུལ་བཏང་མི་བཙུགས་ཐོན་སྐྱེད་བསྐྱེད་དེ་གིས་འབད་དེ་འབད་སོ་ཅི་རུང་ཏེ་རྫོང་ཁག་ནང་དང་རྒེད་འོག་ནང་ལས་ཕར་ཏེ་དུས་ཚོད་ཁར་ལྷོད་མ་ཚུགས་པ་ཅིན་འདི་ཕྱག་ལཱ་གནང་མི་གི་སྐྱོན་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་ལེགས་བསྒྱུར་དང་གི་བཀའ་གནང་སྦེ་ཕྱག་ཞུ་མི་འདི་ར་གནད་དོན་ཨ་ནི་ཚུ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཚུ་ཡོད་པ་ཅིན་དེ་འཕྲལ་ལས་ར་ཏེ་འགན་ཁུར་འདི་མ་བཀལ་མི་འདི་ཏེ་མི་སྡེ་གི་སྐྱོན་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཕར་ང་བཅས་ར་རྒེད་འོག་205དང་རྫོང་ཁག་20ནང་འདི་ཚུ་མ་འབྱུང་ནི་གི་ཐབས་ལུ་ང་ད་ཅི་ཞུ་མི་འདི་མེ་བསད་ནི་གི་འཕྲུལ་ཆས་འདི་སྤྱི་འོག་རེ་རེ་བཞིན་དུ་བཙུགས་ནི་འདི་གིས་སྦེ་འདི་འགབ་ཚུགས་ཟེར་ཞུ་ནི་སྦེ་ཨིན་ལགས། སེལ་ཚུགས་ཟེར་ཡུན་བརྟན་གྱི་ཐད་ལས་སེལ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ནང་དོན་ཨིན་ལས་ཡུན་བརྟན་གྱི་ཐོག་ལས་འདི་མ་འགྱོ་ནི་གི་ཐབས་ཤེས་ལུ་ང་བཅས་ར་འབྲུག་ཨང་གནས་ཅན་གྱི་བཅའ་ཁྲིམས་འདི་ཆ་འཇོག་གནང་ཡི། མི་སེར་གྱི་ཞབས་ཏོག་ག་ཅི་ར་ཞུ་དགོ་རུང་ཁྱོད་ར་སྔོན་ཐོན་ལག་བཟུང་སྦེ་བརྒྱུད་འཕྲིན་བཏང་མ་དགོ་པར་འབད་ཞིནམ་ལས་སྦེ་རྐངམ་བཙུགས་ཏེ་སྦེ་འགྱོ་མ་དགོ་པར་འབད་ཞིནམ་ལས་སྦེ་ཡོད་ཚད་ཅིག་ར་རང་གི་མོ་བཱའིལ་དང་གློག་བརྙན་ཀམ་པིའུ་ཊར་ནང་ལས་སྦེ་ཏེ་སར་བིསི་འདི་ཚུ་ཞབས་ཏོག་འདི་ཚུ་ཞུ་ཚུགས་པའི་གི་ཏེ་མཐུན་རྐྱེན་ང་བཅས་བཟོ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། དྲི་བ་ཡོད། NDA ཨེཀཊ་ཟེར་NDA ཨེཔ་ཟེར་མི་འདི་གཟིགས་བལྟ་ཤིག་ལགས། ཨ་ནཱ་ཡོད། ཨ་ནི་ནང་ལུ་མི་གིས་སྦེ་ཞབས་ཏོག་འདི་ལེན་ཏེ་གིས་སྦེ་ཁོ་གིས་ཞབས་ཏོག་འདི་དུས་ཚོད་ཁར་ཕུལ་མ་ཚུགས་པ་ཅིན་ལགས་སོ། ཁོ་ལུ་ལགས་སོ། འགན་འཁྲི་དང་འགན་ཁུར་འདི་ཕོག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། པུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ད་ཉེན་ཁ་ཅིག་འདི་ག་ཅི་ཡོད་ཟེར་བ་ཅིན་ཏེ་གནམ་བྱཱར་གྱི་དུས་ལུ་ལྷོད་པའི་གི་སྐབས་ལུ་ཆར་ཆུ་མང་བའི་གི་དུས་ལུ་ལགས། ཏེ་ང་བཅས་ར་ད་ཉེན་ཚབས་ཆེ་བའི་གི་ས་གོ་ནང་དཔེ་འབད་བ་ཅིན་སྤུངས་ཐང་ཁ་རྫོང་ལགས། ཏེ་ང་བཅས་ཀྱི་བདེ་བ་ཆེན་པོ་གི་རྫོང་འདི་ལུ་ཡང་ཉེན་ཁ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་དེ་གི་ཆུ་གི་མཐའ་མཐའ་བཞུགས་མི་གི་ཏེ་མི་སེར་ལུ་ཡང་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་དོ་རུང་རྫོང་ཁག་སོ་སོ་ཁ་ལས་ཕར་ཡོད་དོ་འོང་ལགས། ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་སྲིད་ཚོགས་ག་ར་བྱོན་ཏེ་ར་འབད་དེ་འབད་རུང་ཏེ་མི་གི་ཉེན་སྲུང་འདི་ཧེ་མ་བཙུགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ནཱ་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་དེ་ནང་ལུ་ཏེ་ཐབས་ལམ་དང་སྒྲིག་གཞི་འདི་ཚུ་ཧེ་མ་ལས་ཏེ་མི་སེར་ལུ་གོ་བརྡ་འབད་ནི་དང་ཤུལ་ལས་ལྷན་ཐབས་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། མ་གཞི་འབྱུང་བ་བཞི་གི་རྐྱེན་འདི་ཏེ་ང་བཅས་ར་སྤུ་ན་བདེ་བ་ཆེན་པོའི་གི་ཕོ་བྲང་འདི་ཉེན་ཁ་ཏེ་ཆར་ཆུ་གིས་རྐྱངམ་ཅིག་མེན་མས་པས། ཏེ་ཉིམ་ཤུགས་སྦེ་ཤར་རུང་ཁྱད་གསོད་ཞུ་སྟེ་གིས་སྦེ་ཏེ་ཉེན་ཁ་ཡོད། ང་བཅས་ར་གདོང་ལེན་འབད་ནི་གི་གྲ་སྒྲིག་སྡོད་དགོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་དེ་འབད་ཞུ་རུང་ང་བཅས་ཀྱིས་གྲ་སྒྲིག་ཡོད། ད་རྫོང་ཁག་20ནང་ལུ་ཆར་ཆུ་མངམ་ལས་བརྟེན་ཏེ་གིས་སྦེ་ཆུ་རུད་ཐོན་ནི་གི་ཉེན་ཁ་ཡོད་པ་ཅིན་ཐབས་ཤེས་འདི་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་འདི་early warning system ཟེར། ཆུ་འདི་ཁྱད་གསོད་འབད་དེ་ཨིན་རུང་འབད་དེ་འབད་སོ་ཅི་རུང་འདྲ། ཆར་ཆུ་སྦོམ་འབད་དེ་འབད་སོ་ཨིན་སོ་ཅི་རུང་འདྲ། ཆུ་གི་ཚད་གཞི་འདི་བལྟ་ནི་གི་ཏེ་འཕྲུལ་ཆས་ག་ར་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་། ཨ་ནི་འདི་ཆུ་འདི་ཚད་གཞི་ཡར་ད་བརྒལ་འགྱོ་སྒང་ལས་འདི་ཆུ་རུད་འོང་ནི་གི་རྟགས་མཚན་ཨིན་ཟེར་མི་འདི་གོ་བརྡ་འདི་བསྐྱལ་ནི་གི་འགན་ཁུར་འདི་ང་བཅས་ར་ག་ར་ལུ་ཕོག། ཨ་ནི་ཅིག་སྦེ་བཞག་གནང་ལགས། ནཱ་ལས་དྲི་བ་ཡོད་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ། མི་སེར་དམངས་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འབྱུང་བ་བཞིའི་རྐྱེན་ངན་ཟེར་སླབ་ད་ལུ་ལགས། ང་བཅས་ཐད་ཀར་དུ་མགར་ས་རྫོང་ཁག་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་ཚ་ཆུ་འདི་ལགས་ལོ་རུད་ཀྱིས་འབག། དེ་ལས་ལོག་སྟེ་གྲུབ་སྟེ་འབད་རུང་ཡང་དོ་རུང་ཡང་ལོག་སྟེ་ར་རུད་ཀྱིས་འབག་འབདཝ་ད་ལུ་ཏེ་དཀའ་ངལ་ཐོནམ་མས་ལགས། ཏེ་མ་པ་སྡེ་པའི་གཞུང་གིས་ཏེ་ཚ་ཆུ་མ་བཏུབ་བཏུབ་སྦེ་བཟོ་བཞག་ནུག་ལགས། ཏེ་འདི་ནང་ལུ་ང་བཅས་འོང་འབབ་བཟོ་ས་གི་ཏེ་ཐོན་ཁུངས་ཅིག་ཨིན་མས་ལགས། ཨིན་རུང་ཡང་ཏེ་ང་བཅས་ཚ་ཆུ་ལུ་བཞུགས་མི་གི་ཏེ་ང་བཅས་ནཱ་ཁ་ཐུག་རྒེད་འོག་གི་མི་སེར་ཚུ་གིས་སླབ་དོ་བཟུམ་ཅིག་འབད་བ་ཅིན་ཏེ་ཆུ་བྱ་འདི་ཏེ་ལེགས་ཤོམ་ཅིག་སྦེ་ཏེ་མ་རྐྱབ་བཟུམ་ཅིག་སྦེ་ཏེ་གནམ་བྱཱར་ད་གངས་ཚོད་ར་མང་སྟེ་འབད་རུང་བྱཱར་གྱི་ཆུ་སྦོམ་འགྱོ་མི་འདི་གིས་ཡང་ཏེ་ཚུར་ད་དོ་རུང་ཡང་ཚ་ཆུ་འདི་མེདཔ་བཏང་ནི་གི་ཉེན་ཁ་ཡོད་པའི་གི་ལོ་རྒྱུས་ཅིག་སྦེ་འདུག་ལགས། ཏེ་འདི་ཚུ་གི་ད་སེལ་ཐབས་ཅིག་ཏེ་ག་དེ་སྦེ་ཡོད་ག་ཟེར་བའི་གི་ཏེ་དོགས་དྲི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མ་གཞི་ལཱ་འདི་ཨ་པ་འབད་བ་ཅིན་འཇམ་འཇམ་འདྲ། ཟས་འདི་ཨའི་གིས་ཟ་བ་ཅིན་ཞིམ་ཅིག་འདྲ་སླབ་ཨིན། ཏེ་མ་གཞི་ཁྱོད་གསུང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། གཞུང་གིས་མ་དངུལ་འབུམ་290གནང་སྟེ་གིས་སྦེ་ད་ལྟོ་ཚ་ཆུ་ཆུ་འབག་ཡོད་མི་འདི་ལོག་སྟེ་གིས་སྦེ་ར་མི་ལུ་འོང་འབབ་ཡོདཔ་སྦེ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་མི་འདི་ལུ་ངེ་ཧོང་ད་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ད་ལྟོ་ང་བཅས་ར་ཚ་ཆུ་གི་འདི་ལཱ་འདི་ཕྱེད་ཀ་ལྷོདཔ་ཅིག་ར་ཨིན་ལགས། ཏེ་རྫོང་ཁག་གིས་ཐབས་ཤེས་བཏོན་ཏེ་གིས་འབད་རུང་མི་ཚུ་ཆུ་འབག་བཅུག་དགོ་པས། ཧོམ་སི་ཊེ་ཡོད་མི་ཚུ་ལུ་འོང་འབབ་འོང་བཅུག་དགོ་པས་ཟེར་ད་ལྟོ་གཟིངས་ཏེ་ར་བཟོ་ཚརཝ་མ་གཏོགས་ཕར་ལས་མར་གྱི་ཏེ་ཆུ་བྱ་རྐྱབ་ནི་འདི་ཚུ་ད་ལྟོ་ལཱ་ཕྱེད་ཀ་ཨིན། ལཱ་འབདཝ་ཁར་ར་ཨིན་ཟེར་ཞུ་ནི་སྦེ་ཨིན་ལགས། འཕྲོ་མཐུད་དེ་གིས་སྦེ་ང་ཕྱག་ཞུ་འོང་། རྫོང་ཁག་དང་རྒེད་འོག་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། དུས་ཚོད་ནང་གསུང་གནང་ཡི། བཀའ་དྲིན་ཆེ་ལགས། ད་ང་བཅས་སྐོར་ཐེངས་གཉིས་པ་ཡང་ཨ་ནེམ་ཅིག་སྦེ་མཇུག་བསྡུ་ཡི། སྐོར་ཐེངས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མཇུག་བསྡུ་ནི་གི་དོན་ལུ་སྐར་མ་3་3་ག་ར་ལུ་ཤོ་མཉམ་སྦེ་ཐོབ་ལགས། དང་པ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ལགས། ད་རེས་ཉམ་ཆུང་བུ་ཚུ་ང་ར་དང་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ སྐུ་དང་གྲིབ་མ་ལས་བརྟེན། གཉིས་པ་རང་གི་དྲིན་ཅན་གྱི་ཕམ་གྱི་སྨོན་ལམ་ལས་བརྟེན། གསུམ་པ་དཀོན་མཆོག་གསུམ་གྱི་ཐུགས་རྗེ་ལས་བརྟེན་ཏེ་མི་ངོམ་རང་ད་རེས་ན་བུ་ཡོངས་ཀྱི་གདོང་ཁར་འབྲུག་མི་ཡོངས་ཀྱི་གདོང་ཁར་དེ་སྦེ་འཐོན་ནི་གི་གོ་སྐབས་ཐོབ་མི་འདི་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོ་སྐབས་གསེར་གྱི་ཐིགས་པ་འདི་བུ་ཚུ་རང་གིས་ཏེ་འཕྲོ་བརླག་མ་བཏང་པར་རང་གི་ཧིང་ཁར་ཡོད་པའི་གི་གཏམ་འདི་ཚུ་ཞུ་ས་གི་ས་གོ་ཅིག་འདི་ཏེ་ད་རེས་ཨིན་པས་ཟེར་མནོཝ་མས་ལགས། ང་བཅས་རའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་འདི་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ལ་ཁ་ཅིག་ཨིནམ་མ་ཚད་ཀྱི་མི་རློབས་ཡང་ཉུང་སུ་ཅིག་ལས་མེདཔ་ལས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ཟེར་ཡང་ལས་ཡང་བསྐྱར་བཀའ་སློབ་ཕེབས་ཏེ་ཡོད་ཟེར་ཞུ་དོ་ལགས། དེ་འབདཝ་ད་ལུ་ང་ར་གིས་ཏེ་དེ་སྦེ་མཇལ་སྦེ་བལྟཝ་ད་ལུ་ང་བཅས་ར་གི་ད་རེས་རྒྱལ་ཁབ་ཡར་རྒྱས་འགྱོཝ་ད་འགྱོ་བའི་གི་ལམ་འདི་ལུ་མི་སེར་མི་མང་རབས་ཅིག་གིས་ཏེ་རང་རང་ཨིནམ་བཟུམ་བཟོ་སྟེ་རང་གི་མཐའ་དོན་རྐྱངམ་ཅིག་ལུ་བལྟ་སྟེ་གི་སྦེ་ཏེ་མི་སེར་ཉམ་ཆུང་ཚུ་ལུ་ཏེ་མགུ་སྐོར་དང་ཤོབ་འདི་ཚུ་རྐྱབ། ཏེ་ད་རེས་ང་བཅས་ར་གི་དམངས་གཙོ་གི་རིང་ལུགས་ཀྱི་སྐབས་ལུ་ཡང་ཏེ་ང་ར་གི་མིག་གིས་མཐོང་རྣམ་ཅོ་གིས་གོ་སྟེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱུ་སྟོབས་ཡོད་མི་དང་ཏེ་སྟོབས་གོ་ས་ཡོད་མི་ཏེ་ཡོད་མི་མི་ངོམ་རེ་གཉིས་ཀྱིས་ཏེ་གནམ་མེད་ས་མེད་དབང་ཚད་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་ཏེ་མེདཔ་བཏངམ་མེན་ན་ཟེར་བའི་ཚ་གྱང་ཅིག་འབག་སྟེ་གི་ན་བུ་ཡོངས་ཀྱི་སྐུ་མདུན་ལུ་ཏེ་དེ་སྦེ་བཅར་དོ་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་སྤྱིར་འབྲུག་མི་ཡོངས་ཀྱིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་ང་བཅས་སྲིད་ཚོགས་ལྔ་གི་གྲས་ལས་ག་འདི་གིས་ཕན་ཐོགས་པས་ན་ཏེ་འདི་གིས་ང་བཅས་ར་གི་འཕྲལ་དང་ཕུགས་ལུ་ག་གིས་ཕན་ཐོགས་པས་ན་འདི་ལེགས་ཤོམ་སྦེ་གདམ་ཁ་རྐྱབ་སྟེ་གི་ཏེ་ན་བུ་ཡོངས་ཀྱིས་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་གཟིགས་གནང་ཟེར་ཏེ་ང་ར་གི་ཧོངས་ལས་དང་འབྲུག་ཕུན་སུམ་ཚོགས་པ་གི་ངོ་ཚབ་ང་ར་གི་ཧོངས་ལས་ཏེ་ཞུ་ནི། བཀའ་དྲིན་ཆེ་ལགས། ལགས་སོ། སྐར་མ་གསུམ་གྱི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལགས། ལགས་སོ་ལགས། ཏེ་ང་ར་བཟུམ་ཅིག་འབད་དེ་འབད་རུང་ར་ཏེ་ཕམ་ཉམ་ཆུང་གི་ཏེ་བུམོ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགསཔ་ད་ལུ་ཏེ་ཨམ་སྲུ་ལུ་གདོང་ལེན་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་དམངས་གཙོ་གི་རིང་ལུགས་ནང་ལུ་ནཱ་ལས་ཕར་ང་བཅས་ན་གཞོན་ཉམ་ཆུང་འདི་ཚུ་གིས་བཅའ་མར་གཏོགས་ཏེ་འབད་དེ་འབད་རུང་ཨམ་སྲུ་འདི་ཚུ་གིས་བཅའ་མར་གཏོགས་ཏེ་འབད་དེ་འབད་རུང་ར་ལམ་ཧིང་སངས་ས་ཅིག་བཟོ་ནི་གི་དོན་ལུ་ཏེ་དམིགས་ཏེ་སྦེ་ནཱ་ལུ་བཅར་ཡི་ཟེར་ཞུ་ནི་ཨིན་ལགས། མ་གཞི་འདས་པའི་གི་ལོ་ངོ་15གི་རིང་ལུ་ང་བཅས་མགར་ས་རྫོང་ཁག་ནང་ལས་ཏེ་ཨམ་སྲུ་བཅའ་མར་གཏོགས་མི་མེད་ཟེར་ཞུ་ནི་ཨིན་ལགས། ད་ལྟོ་ང་ར་གིས་འབདཝ་ད་ལུ་ཏེ་རྟེན་འབྲེལ་ཚོགས་པ་ནང་ལུ་ཏེ་ད་རྟེན་འབྲེལ་ཅིག་མ་བྱུང་མས་ཟེར་ལགས། ཏེ་ན་བུ་བཞི་གིས་འབད་དེ་འབད་རུང་ར་ཐུགས་བྱམས་དང་སྙིང་རྗེ་གི་སྒོ་ལས་ཏེ་ཚོགས་རྒྱན་འདི་ང་ལུ་ར་གནང་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དེ་དང་གཅིག་ཁར་ལུ་ཏེ་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ལགས། ཏེ་ང་བཅས་ར་གི་སྲིད་འཛིན་འདི་གི་སྐོར་ལས་ཏེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་འདི་འབད་བ་ཅིན་ཐུགས་བྱང་ཆུབ་སེམས་དཔའ་ཨིན་ཟེར་ཞུ་དོ་ལགས། ང་བཅས་མི་སེར་གྱི་སྐྱིད་སྡུག་ཐད་ཀར་དུ་གཟིགས་ཚུགས་མི་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་མི་དབང་མངའ་བདག་ཡབ་སྲས་ཀྱི་ཏེ་ཐུགས་ཀྱི་དགོངས་དོན་སྒྲུབ་ནི་ལུ་ཏེ་དུས་རྒྱུན་དུ་བརྩོན་མི་གི་མི་ངོམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་སྲིད་འཛིན་གྱི་ཏེ་རྟོགས་བརྗོད་ཅིག་ཞུཝ་བཟུམ་ཅིག་འབད་བ་ཅིན་ལགས། ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་འདི་ཏེ་ཁྱད་དུ་འཕགས་པའི་གི་ཏེ་འབྲུག་པའི་མི་ངོམ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཁོ་ར་ལོ་ངོ་32གི་ནང་འཁོད་ལུ་ལགས། ཏེ་ཞི་གཡོགཔ་སྦེ་ཕྱག་ཞུ་བའི་གི་ནང་འཁོད་ནང་ལུ་ཏེ་མི་སེར་དང་འབྲུག་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་དེ་ནང་ལུ་ཁྱད་དུ་འཕགས་པའི་གི་ཕྱག་ལཱ་ལེ་ཤ་ཅིག་ར་ཏེ་མཛད་བྱ་དེ་སྦེ་མཛད་དེ་ཡོད། ན་བུ་ཡོངས་ག་གིས་མ་མཁྱེནམ་ཅིག་མེད་ཟེར་ཞུ་ནི་ཨིན་ལགས། ད་ཤེས་ཡོན་གྱི་ཐད་ཁར་ལས་འབད་དེ་འབད་རུང་ར་ཨོསི་ཊེ་ལི་ཡ་ནེ་ཤ་ནཱལ་ཡུ་ནི་ཝར་སི་ཊི་ལགས། ཏེ་ཀེན་བེ་ར་ལས་ཏེ་དཔལ་འབྱོར་གོང་འཕེལ་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདི་མཐར་འཁྱོལ་ཏེ་སྦེ་ཏེ་ད་རུང་འཛམ་གླིང་ལགས་ཨ་མེ་རི་ཀ་གི་རྒྱལ་ས་ལགས་ཝ་ཤིང་ཊོན་ཌི་སི་ལས་ཏེ་དེ་ནང་ལུ་སྦེ་འཛམ་གླིང་དངུལ་ཁང་ནང་ལུ་ཏེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ཏེ་ང་བཅས་ར་ མི་དབང་མངའ་བདག་རིན་པོ་ཆེ་གིས་ལགས་ཏེ་འཛིན་དཔོན་གྱི་ཡིག་ཚང་ནང་ལུ་ཡང་ཏེ་དེ་སྦེ་ཕྱག་ལཱ་མཛད་པ་གིས་མ་ཚད་ལགས་ཏེ་སྤྱི་ལོ་2014གི་ལོ་ནང་ལུ་ལགས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་ཏེ་གསར་བརྗེ་དྲུང་ཆེ་གི་གོ་གནས་ཀྱི་ཏེ་བདག་རྐྱེན་འདི་དེ་སྦེ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་ཚད་ང་བཅས་ར་ད་སྤྱིར་འཛམ་བུ་གླིང་ནང་ལུ་ཏེ་ནད་ཡམས་ལགས་ཀོ་བིཌ་འདི་ཐོནམ་ད་ལུ་ཏེ་ཐད་ཀར་དུ་ལགས་རྗེས་སུ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་གདོང་ལེན་ཏེ་ང་བཅས་ར་གི་སྲིད་འཛིན་གྱིས་དེ་སྦེ་མཛད་ཡི་ཟེར་ཞུ་ནི་ཨིན་ལགས། དེ་ཡང་ཀོ་བིཌ་19ནང་ལུ་ཏེ་ཤར་ཕྱོགས་ཀྱི་ལུང་ཕྱོགས་ནང་ལུ་ཏེ་དེ་ནང་ལུ་ཀོ་བིཌ་ལས་བྱེད་ཀྱི་ཏེ་ཚོགས་ཆུང་ནང་ལུ་འགོ་འཛིན་སྦེ་ཏེ་ཕྱག་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་མཆོག་གི་ཏེ་གཞི་རྩ་དང་ལྟ་བ་ལུ་གཟིགས་ཏེ་སྦེ་ཏེ་དེ་ནང་ལུ་འདེམས་ངོ་བཅའ་མར་གཏོགས་མི་འདི་ཚུ་ཡང་དྲུང་ཆེན་རྫོང་རབ་ཏེ་མདོ་ཆེན་ལགས་དེ་བཟུམ་སྦེ་མཁས་རིག་དང་ད་རིག་རྩལ་ལྡན་མི་ཙང་ཙ་ར་ཡོད། ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ལུ་བློ་གཏད་དང་ཡིད་ཆེས་ཀྱི་ཐོག་ལས་སྦེ་ཏེ་ནཱ་བུ་ཡོངས་ཀྱིས་རྒྱབ་སྐྱོར་གནངམ་བཟུམ་ཅིག་འབད་བ་ཅིན་ལགས་ཏེ་དུས་ཚོད་འདི་ད་ལྟོ་ཨིན་ཟེར་ཞུ་ནི་ཨིན་ལགས། རྟེན་འབྲེལ་གྱི་ཆརཔ་འབབ་ད་ལུ་ཏེ་དུས་ཚོད་འདི་ཏེ་དམ་ཚིག་འདི་ཏེ་མེ་ཏོག་ཤརཝ་ཟེར་རུང་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་ཁས་བླངས་གསལ་བསྒྲགས་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་སྦེ་ཏེ་མི་མང་གི་ཏེ་ད་ཚོགས་རྒྱན་འདི་ཨིན་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་3ལགས། ལགས་སོ། ད་ད་རེས་ཚུན་ཚོད་ང་བཅས་ར་འབྲུག་མཐུན་འབྲེལ་ཚོགས་པ་གིས་ཏེ་མི་སེར་ཡོངས་དང་གཅིག་ཁར་མཇལ་ཏེ་གིས་སྦེ་ང་བཅས་ར་གི་མི་སེར་གྱི་བསྟུན་གྲོས་འབད། ཏེ་ད་རེས་ཚུན་ཚོད་ང་བཅས་ར་གི་མི་མང་གི་རྩོད་བསྡུར་འབདཝ་ད་ད་རེས་མཇུག་ཨིན་པས་ལགས། ད་ང་བཅས་ར་འབྲུག་མཐུན་འབྲེལ་ཚོགས་པ་གི་དང་པ་ལྟ་བ་དང་གཞི་རྩ་ག་དེ་སྦེ་ཡོད་ག། ཁས་བླངས་གསལ་བསྒྲགས་ག་དེ་སྦེ་ཡོད་ག། གཙོ་འཛིན་གྱི་ཁྱད་ཆོས་ག་དེ་སྦེ་ཡོད་ག། འདེམས་ངོ་འདེམས་ཁོངས་47གྱི་ངོ་ཚབ་ཚུ་གི་ལྕོགས་གྲུབ་ག་དེ་སྦེ་ཡོད་ག། ད་ནཱ་བུ་ཚུ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ཟེར་ཞུ་ནི་ཨིན་ལགས། ད་འདས་པའི་གི་ང་བཅས་ར་གི་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་ལུ་ང་བཅས་ར་ཁ་ཐུག་ལས་ཀྱི་འདེམས་ཁོངས་ནང་འབད་དེ་འབད་ཞུ་རུང་མི་རྗེ་བློན་པོ་བགྲེསཔ་ཏེ་དམ་ཆོས་རྡོ་རྗེ་མཆོག་གིས་མ་བཏུབ་བཏུབ་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཨིན་ཏེ་ག་ར་འབད་རུང་ད་ལོག་སྟེ་མ་བྱོན་འབདཝ་ད་ལུ་ང་བཅས་ར་ནཱ་ཁ་ཐུག་ལས་ཀྱི་མི་སེར་ར་འབད་རུང་ཏེ་བྱ་མེད་པའི་གི་བྱི་ཅུང་སྒོང་རིལ་རིལ་བཟུམ་དང་ཏེ་སྲིད་ཚོགས་ར་འབད་རུང་ན་ཟུག་མེད་པའི་གི་མཆོད་རྟེན་བཟུམ་ཅིག་ལུ་ཡར་སོ་ཡི་ཟེར་ཞུ་ནི། ཨིན་ཏེ་ག་ར་འབད་རུང་ང་བཅས་ར་འབྲུག་མི་ཡོངས་ཐུགས་མ་ཁོམ། ད་བློན་པོ་མེད་པའི་རྗེས་སུ་ང་ར་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་སྲིད་ཀྱི་གནས་སྟངས་ནང་ལུ་འབདཝ་ད་ལུ་གཅིག་གིས་སླབ་པའི་བློ་དང་འདྲ་རྒྱལ་ཁབ་ནང་ལུ་ཁྲིམས་གཉིས་འདུག་ཟེར། ད་ལྟོ་ང་བཅས་ར་སྐུལ་བསྒྲགས་ཀྱི་དུས་ཡུན་ནང་གཞན་བཙག་འཐུ་གི་ལམ་ལུགས་དང་སྒྲིག་གཞི་དང་འཁྲིལཝ་ད་ལུ་རང་གི་ན་བཟའ་བཀབ་ནི་ག་ཅི་ར་ཡོད་རུང་དེ་ཚུ་བཀབ་མ་ཆོག་པས་ཨིན་ལགས། ཐོབ་ཐང་ག་ཅི་ར་ཡོད་རུང་དེ་ཚུ་ལོངས་སྤྱོད་མ་ཆོག་པས་ཨིན་ཟེར་ཞུ་ནི་ཨིན་ལགས། སྲིད་ཚོགས་རིམ་གཉིས་ཀྱི་ཏེ་རྫོང་གཞིས་ནང་ལས་ཕར་བཙག་འཐུ་གི་དུས་ཚོད་ནང་ལུ་བཀབ་ནི་བཀབ་སྟེ་གི་འགྱོ། པའི་ལོཊ་བཙུགས་ཏེ་གི་སྦེ་འགྱོཝ་ད་ལུ་ད་ང་བཅས་ར་གི་ལེ་ཝེལ་པེ་ལེ་ཡིང་ཕིལཌ་ཟེར་ཏེ་དེ་མེདཔ་ཡར་སོ་ཡི་ཟེར་ཞུ་ནི། ད་ང་བཅས་ར་མི་སེར་ལུ་བརྡབ་གསིག་མི་སེར་ལུ་འཇིགས་སྣང་གནམ་མེད་ས་མེད་ད་རྐྱབ་སྟེ་གི་ཡར་སོ་ཡི། ད་མི་སེར་ག་ར་ཐུགས་བསམ་བཞེས་དགོ་པའི་གི་དུས་ཚོད་ལུ་ལྷོད་སོ་ཡི་ཟེར་ཞུ་ནི་ཨིན་ལགས། སྲིད་ཚོགས་ག་ར་བཙག་འཐུ་གྲུབ་སྟེ་གི་ར་འབད་རུང་དེ་གི་གཙོ་འཛིན་འདི་འབྲུག་གི་བློན་ཆེན་ཨིན་ལགས། སྲོག་འདི་ག་ར་ལུ་ཡོད། གཅིག་དང་གཉིས་ལུ་མེན་ཟེར་ཞུ་ནི། སྲོག་འདི་ག་ར་ལུ་ཡོད་ལགས། དེ་འབདཝ་ལས་བརྟེན་ཏེ་གི་གཞན་སྡེ་བཞི་གི་སྲིད་ཚོགས་ག་ར་གི་གཙོ་འཛིན་ལུ་པའི་ལོཊ་ཐོབ་པ་ཅིན་སྲུང་སྐྱོབ་ཐོབ་པ་ཅིན་ག་ར་གཤོག་ཟུང་སྦེ་ཐོབ་དགོཔ་ཅིག་ཨིན། དེ་འབདཝ་ད་མི་ཐོབ་པས་ཟེར། བཀབ་ནི་བཀབ་ཆོག་པ་ཅིན་ག་ར་བཀབ་ཆོག་པས་ཨིན། དེ་ཡང་མི་ཆོག་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་འབྲུག་པའི་མི་སེར་ག་ར་ཐུགས་བསམ་བཞེས་དགོ་པས་ཟེར། ང་བཅས་ར་གི་ད་རེས་སྤྱི་ཚོགས་བཞི་པའི་གི་བཙག་འཐུ་མི་དབང་འབྲུག་སྒར་བཞི་པ་གི་གསེར་ཁྲི་རྩ་བ་ལས་གནང་མི་གི་གསོལ་རས་དེའི་ནང་དུ་ཨིན་ལས་ང་བཅས་ཐོ་བཀོད་གྲུབ་པའི་གི་སྲིད་ཚོགས་འབྲུག་མཐུན་འབྲེལ་ཚོགས་པ་འདི་ཏེ་ནངས་པ་གནངས་ཚེ་ང་བཅས་ར་གི་འཕྲུལ་གྱི་ཨང་གི་གུ་ལུ་ཨང་བཞི་པ་གི་ནང་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ནཱ་བུ་ཚུ་ག་ར་གིས་འབྲུག་མཐུན་འབྲེལ་ཚོགས་པ་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཚོགས་རྒྱན་ཡིད་བཞིན་གྱི་ནོར་བུ་འདི་ཉོ་མི་ལུ་བཙོང་མ་བཏང་ཟེར་ཞུ་ནི་ཨིན་ལགས། ལྷག་མི་ལུ་བྱིན་མ་བཏང་ཟེར་ཞུ་ནི་ཨིན་ལགས། དེ་བཙོང་ནི་དང་ཏེ་ད་ཨིན་ཅི་ཟེར་བྱིན་ནི་གི་རྩ་དང་སྤུ་ལས་ར་མི་རུང་ཟེར་ཞུ་ནི། དེ་འབད་ནི་འདི་གིས་ང་ར་གི་རེ་བ་རེ་ཆེ་ལས་འབད་རུང་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་མཛད་གནང་སྟེ་གི་ནཱ་ལས་ཕར་ར་འབད་དེ་འབད་ཞུ་རུང་འུ་སྡུག་ཉག་ཕྲ་མི་སེར་ཡོངས་ཀྱི་ངོ་ཚབ་སྦེ་ལྷ་མོ་སྲིད་སྡེ་གི་ཚོགས་ཁང་ནང་ལྷོད་དགོཔ་འདྲཝ་ཅིག་འབད་བ་ཅིན་ངེ་གི་དོན་ལས་ད་རེས་འགོ་ཐོག་བཙག་འཐུ་འདི་མེད་ཐབས་མེདཔ་ཅིག་ཨིན། ག་ར་གིས་ག་དེ་དྲག་དྲག་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ་སྐར་མ་3ལགས། ལགས་སོ་ལགས། ང་ར་ན་གཞོན་ཅིག་སྦེ་སྲིད་དོན་ནང་ལུ་ད་འགོ་ཐོག་དང་པ་ཏེ་བཅའ་མར་གཏོགས་འབདཝ་ད་ལུ་ལགས། ཏེ་སྲིད་དོན་ཚོགས་པ་གཞན་ཚུ་གིས་ལགས་ཚུ་ལུ་ཉན་བལྟ་འབདཝ་ད་ལུ་ལགས། གཉིས་མེད་འདི་མེན་པས་ལགས། ཏེ་ཕན་ཐོགས་མི་འདི་མ་ཐོབ་པས། ཏེ་མི་སེར་དམངས་གཙོ་ཚོགས་པའི་གིས་ལགས་ཧེ་མ་ང་བཅས་རྒྱལ་ཁབ་ནང་ལུ་ལགས་ཕན་ཐོགས་པའི་གིས་ལགས་ཏེ་ང་བཅས་འཕྲུལ་ལམ་པ་ཝར་ཊི་ལར་བཟུམ། ཧེ་ལི་ཀོབ་ཊར་གྱི་ཞབས་ཏོག་བཟུམ། ང་བཅས་ཀྱི་སེན་ཊར་སི་ཀུལ་བཟུམ་སྦེ་ཏེ་ལེ་ཤ་ར་གཞི་བཙུགས་འབད་ཡི་ལགས། ཨིན་རུང་ཏེ་སྲིད་ཀྱི་མཐའ་དོན་ལུ་བལྟ་སྟེ་གིས་ལགས་ཤི་ཀི་ཅིག་ར་མ་འབདཝ་བཟུམ་སྦེ། ཏེ་དེ་སྦེ་སླབ་ད་ལུ་བློ་ཁེལ་སི་སི་འོང་མས་ཟེར་ཞུ་དོ་ལགས། ཨིན་རུང་ལགས། འདི་དང་གཅིག་ཁར་ལུ་ལགས་ཅིག་ཚོགས་རྒྱན་གྱི་ལགས་བོཊ་ཀྱི་དོན་ལུ་ལགས་ཁ་ལས་ག་ཅི་སླབ་དྲག་ག་མི་ལུ་ག་ཅི་སླབ་དྲག་ག་མ་ཤེས་པར་ཏེ་གནམ་མེད་ས་མེད་ད་འཇུག་གི་ཡོད་མས་ཟེར་ཞུ་དོ་ལགས། མ་པ་འབྲུག་མི་ཡོངས་ཀྱིས་མཁྱེན་ལགས། 2008 ལས་ཚོགས་རྒྱན་བཙུགས་ཏེ་ར་འོང་མི་ཙང་ཙ་ར་ཨིན་ལགས། ཨ་ནི་འབདཝ་ད་ལུ་འབྲུག་མི་ཡོངས་ཀྱིས་ཐུགས་བསམ་ལེགས་ཤོམ་སྦེ་ར་བཞེས་ཏེ་གིས་སྦེ་དུས་ཅི་གི་གནམ་ལོ་གཉིས་ལོ་2023 དང་བཞི་གི་བཙག་འཐུ་འདི་ལགས་བཙག་འཐུ་ནང་ལུ་ལགས་ང་བཅས་ཀྱིས་ཏེ་བཟོད་མ་ཚོར་མ་ཏེ་སྲིད་དོན་ཚོགས་པ་ཏེ་དྲག་པོའི་ནང་ལས་དྲག་ཤོས་ཅིག་ཏེ་གདམ་ཁ་རྐྱབ་སྟེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་ལགས་ཧེ་མ་ལོ་ངོ་ལྔ་གི་རིང་ལུ་ཡང་ལགས་ཏེ་ཕྱག་ཕྱིད་ག་དེ་དྲག་དྲག་ཞུ་སྟེ་གིས་སྦེ་ཁས་བླངས་གསལ་བསྒྲགས་ཚུ་ཡང་མ་བཏུབ་བཏུབ་མི་སེར་ལུ་ཕན་ཐོགས་ཚུགས་ཅི་ལགས། ད་ད་ལས་ཕར་འབད་རུང་ཡང་ང་བཅས་ཀྱི་དམིགས་གཏད་འདི་ཡང་ལགས་སྔར་ལས་དྲག་པའི་འབྲུག་གི་དམངས་གཙོ་ཚོགས་པའི་གི་དམ་བཅའ་ཟེར་ཡོད་ལགས། འདི་སྒྲུབ་ཐབས་ལུ་ལགས་ང་བཅས་ཀྱི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས་འཆར་གཞི་13 དང་ཁས་བླངས་13 ཟེར་ཡོད་ལགས། འདི་ཚུ་སྒྲུབ་ནི་གི་དོན་ལུ་མི་སེར་ཡོངས་ཀྱིས་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། འདི་དང་གཅིག་ཁར་2008 ལས་ལགས་གཉིས་ལོ་2008 ལས་གཉིས་ལོ་2013 ཚུན་ཚོད་ལུ་ལགས་ཁ་ཐུག་ལ་ཡ་གི་མི་སེར་ཡོངས་ཀྱིས་ལགས་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་མཛད་དེ་གིས་སྦེ་ཏེ་ང་བཅས་ལྡོག་ཕྱོགས་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་2013 ལས་2018 ཚུན་ཚོད་གཞུང་སྐྱོང་གི་ནང་ལུ་གོ་སྐབས་གནང་མི་ལུ་ཡང་ཧིང་ལས་ར་བཀའ་དྲིན་ཆེ་སེམས་ལས་ནམ་ཡང་མི་བརྗེད་ཟེར་ཞུ་དོ་ལགས། དེའི་ནང་གསེས་གཉིས་ལས་2018 ཀྱི་བཙག་འཐུ་ནང་ལུ་ཡང་ལགས་ཁ་ཐུག་ལ་ཡ་གི་མི་སེར་ཚུ་གིས་ལགས་མི་སེར་དམངས་གཙོ་ཚོགས་པ་གི་ཤུལ་བཞག་ལུ་ལགས་ཡིད་ཆེས་ངེས་རང་བསྐྱེད་དེ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི་ལགས། ཨིན་རུང་ཡང་ཏེ་རྒྱལ་ཡོངས་ཀྱི་ནང་ལུ་ཏེ་བཙག་འཐུ་གྲུབ་མ་ཚུགས། ཨིན་རུང་ཡང་ཁ་ཐུག་ལ་ཡ་གི་མི་སེར་ཚུ་གིས་རྒྱབ་སྐྱོར་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ད་དུས་ཅི་གི་ལགས་2023 དང་བཞི་གི་བཙག་འཐུ་ནང་ལུ་ཡང་ལགས་ནཱ་བུ་ཡོངས་ཀྱིས་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་མཛད་དེ་ལགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ལགས་ང་བཅས་ཀྱི་འགྲེམས་ཐོག་ཚོགས་རྒྱན་གྱི་དུས་ཚོད་ཡང་རྫོགས་དོ་ལགས། ཨིན་རུང་འབྲུག་མི་ཡོངས་ཀྱིས་ཏེ་ང་བཅས་ག་ར་གིས་ཏེ་འགྲེམས་ཐོག་ཚོགས་རྒྱན་ནང་ཧ་ལམ་ཅིག་བཏང་ཚར་ཚར་འོང་ལགས། ཨིན་རུང་ཡང་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་བཏང་གནང་མི་ཡོངས་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ལྟོ་མ་བཏང་མ་ཡོད་མི་ཚུ་གིས་ཡང་ང་བཅས་མི་སེར་དམངས་གཙོ་ཚོགས་པ་ལུ་དྲག་པའི་འདི་ང་བཅས་མི་ འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18 ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12 ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12 པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་རེ་ཝལསི་གིས་གསལ་བསྒྲགས་འབད་མི་ནང་ཉིནམ་10 གྱི་རིང་སི་རི་ལང་ཀ་དང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11 པའི་སྤྱི་ཚེས་11 ལས་སྤྱི་ཟླ་12 པའི་སྤྱི་ཚེས་17 ཚུན་འགྲུལ་འཕྲིན་ཉོ་བ་ཅིན་སེམ་སུང་གེ་ལེག་སི་ཨེསི་23 པ་ལཱསི་ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12 པའི་སྤྱི་ཚེས་19 ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12 པའི་སྤྱི་ཚེས་21 ལས་ཉིན་གྲངས་17 གྱི་རིང་འཐུས་དངུལ་ཀྲམ་སྟོང་ཕྲག་20 སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ ཡངས་པ་ཅན་མཆོད་རྟེན་རྣམ་དག་སྒྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་མཇལ་འདོད་ཡོད་མི་ཚུ་གིས་17334744དང་1786 0034་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17651དང་ཕུན་ཚོགས་དབང་དང་གཅིག་ཁར་77477794 ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་། ལགས་སོ། ང་བཅས་ལས་རིམ་དུམ་གྲ་ཅིག་མཇུག་བསྡུ་མ་ཚུགསཔ་ལས་རྒྱུན་ལམ་གྱི་སྟབས་མ་བདེཝ་ཅིག་ཐོན་ཡི་ལགས། བློ་འཕྲུལ་རིག་གུ་གཏད་པའི་ཚེ་འཕྲུལ་རིག་ལས་བརྟེན་པའི་གི་སྟབས་མ་བདེཝ་དུམ་གྲ་རེ་གིས་ང་བཅས་མི་སེར་ག་ར་དགོངསམ་ཁྲེལ་བའི་གི་གཞི་ཅིག་ལུ་འགྱུར་ཨིན་པས་ཟེར་ག་ར་གིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མ་གཞི་ཚོགས་པའི་ངོ་ཚབ་བཞི་གིས་མཇུག་བསྡུ་གི་གསལ་བཤད་འདི་ཕུལ་ཚར་ཡི། ཚོགས་པའི་ངོ་ཚབ་ལྔ་པ་གིས་འདི་ལོག་སྟེ་ར་འགོ་ལས་ར་འགོ་བཙུགས་དགོ་ནི་མས་ལགས། སྐར་མ་3གྱི་གོ་སྐབས་ལགས། བཀའ་དྲིན་ཆེ་ལགས། ཁྱད་མེད་ལགས། ལོག་སྟེ་གིས་ར་གསུང་གྲོས་གནང་ནི་གི་རྟེན་འབྲེལ་ཅིག་འོང་ནི་མས་ལགས། ད་ད་རིས་ང་བཅས་ར་སྲིད་ཚོགས་ནང་ལས་མར་ག་གིས་ཏེ་ཁས་བླངས་གནང་རུང་སྲིད་ཚོགས་ཀྱི་གཙོ་འཛིན་ཚུ་གིས་ཁས་བླངས་བྱས་རུང་བརྒྱ་ཆ་ལས་99དེ་འབྲུག་མཉམ་རུབ་ཚོགས་པ་གིས་བརྩམས་བཞག་མི་གི་འཆར་གཞི་13འདི་ར་ཨིན་མས་ལགས། བརྒྱ་ཆ་ལས་90དེ་མཉམ་རུབ་ཚོགས་པ་གིས་གཟིགས་པའི་སྒང་ཡོད་མི་གི་སློབ་གྲྭ་གསོ་བའི་གི་ཞབས་ཏོག་སྤྱན་གླིང་ལོ་ང་བཅས་ར་ཆུ་གི་ཐོན་སྐྱེད་ལོ་བེསི་ཀོསཊ་ལོ་ཟེར་མི་ཚུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་ཨིན་པ་ཅིན་གཞུང་གཅིག་གིས་སྦེ་འབད་བ་ཅིན་འཕྲོ་མཐུད་དེ་གིས་སྦེ་འབད་བ་ཅིན་མི་སེར་ལུ་ཏེ་ཁེ་ཕན་སྦོམ་སྨོ། ད་མ་ང་བཅས་ཀྱིས་འགོ་བཙུགས་བཞག་མི་ཚུ་ཡང་སྦུག་ནང་ལས་བཏོག་བཞག་པ་ཅིན་མི་སེར་ལུ་ཨ་ཙི་ཅིག་གྱོང་གུད་ཕོག་འོང་ཟེར། ང་འདི་གཡག་འཚོ་མི་གི་ཨ་ལུ་ཨིན། ཨིནམ་ཨིནམ་མེནམ་མེནམ་སེམས་ཁར་ཡོད་མི་འདི་སེམས་ཁ་ལས་བཏོན་ད་ར་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དེ་ནང་དོན་ཉིད་ལས་སྲིད་ཚོགས་ལ་ལུ་གིས་ཚོགས་པ་གིས་ག་དེ་སྦེ་སླབ་སོང་། མ་དངུལ་གྲ་སྒྲིག་ཡོད་ཟེར། རྩ་ཁྲིམས་ཆེན་པོ་དང་འཁྲིལ་བ་ཅིན་གཞུང་དབུ་བརྙེས་མི་དེ་གིས་ལགས་མ་དངུལ་འཚོལ་ཐབས་མི་ཆོག་པས། རྒྱལ་ཁབ་ནང་དུ་ཀོ་བིཌ་ཊེམ་ནང་ཏི་རུ་ཅིག་འབག་འོང་ནི་མིན་ནུག། ད་ཚོགས་རྒྱན་རནམ་ད་མ་དངུལ་ཡོད་ཟེར་མས། ལ་ལུ་གིས་ག་དེ་སྦེ་ཕྱག་ཞུ་འོང་ག་སླབ་མི་ཤེས་པས། ཕྱེད་ཀ་ལས་ཌོག་ཊར་བློ་གྲོས་ཀྱིས་གཞུང་སྐྱོང་དོ་བཟུམ་སྦེ་ཀོ་བིཌ་ཐོན་ནད་གཞི་སྦོམ་ཐོན་པ་ཅིན་དགོངསམ་ཞུ་སྟེ་ཕར་བཞག། རྒྱལ་ཁབ་ནང་ལས་བྱོག་འགྱོ་ནི་ཉེན་ཁ་ཡང་འོང་ཟེར་མནོཝ་མས་ང་གིས་འདི། ད་ཨ་ནི་འབདཝ་ད་བློ་གཏད་དགོ་ཟེར་ཞུ་ནི་སྦེ་ཨིན་སྲིད་ཚོགས་ལུ། ཏེ་བུང་ལི་གི་སྐོར་ལས་ཅིག་ཟེར་བ་ཅིན་གཞུང་དང་པའི་སྐབས་འབྲུག་ཕུན་སུམ་ཚོགས་པའི་གི་སྐབས་ཐེར་འབུམ་95ཨིན། དམངས་གཙོ་ཚོགས་པའི་གི་སྐབས་ཐེར་འབུམ་88ཨིན། འབྲུག་མཉམ་རུབ་ཚོགས་པའི་གི་སྐབས་83ཨིན། ཐེར་འབུམ་272ཟེར་སླབ་མི་འདི་ཨ་ནི་གསུམ་བསྡོམས་ད་ཨིན། ཨ་ནི་ཧིང་སངས་ས་སྦེ་ཟེར་དགོ་པས་ལགས། འབྲུག་མཉམ་རུབ་ཚོགས་པ་གིས་འབྲུག་ཕུན་སུམ་ཚོགས་པ་དང་ཕྱད་པ་ཅིན་ཐེར་འབུམ་7གྱིས་ཉུང་། དམངས་གཙོ་ཚོགས་པ་དང་ཕྱད་པ་ཅིན་ཐེར་འབུམ་5གྱིས་ཉུང་ཟེར་ཞུ་ནི་སྦེ་ཨིན་ལགས། ལོ་ལྔ་ནང་ལུ། དེའི་ནང་དོན་ཉིད་ལས་ང་བཅས་ར་ན་གཞོན་གྱི་གོ་སྐབས་བཟོ་ནི་གི་དོན་ལུ་ང་བཅས་ར་སྨྱུག་རྫས་དང་རིགས་འདྲ་བའི་གི་གནམ་ལོ་2015ཅན་མའི་གི་བཅའ་ཁྲིམས་དེ་འཕྲི་སྣོན་འབད་དེ་གིས་སྦེ་སྨན་བཟོ་བཏུབ་མི་ཚུ་སྨན་བཟོ། བཙོན་ཁང་ནང་མ་བཏངམ་སྦེ་ང་བཅས་རི་ཧེ་བི་ལི་ཊེ་ཤཱན་ཟེར་བསྐྱར་བཟོ་གི་ས་གོ་ནང་བསྐྱལ་སྦེ་མི་ཚེ་འདི་དགའ་ཏོག་ཏོ་དང་ན་གཞོན་ལོ་25འི་འོག་འཇུག་ཚུ་ང་བཅས་ར་དཔལ་འབྱོར་གྱི་གནས་སྟངས་ནང་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན། དེའི་ནང་དོན་ཉིད་ལས་རྒྱལ་ཁབ་ནང་རང་གིས་ཞུ་མ་ཤེས་རུང་ད་འགན་ཁུར་ཕོགཔ་ལས་བརྟེན་ཞུ་དགོ་པས། ལས་འཇུག་གི་ཕྱག་ལཱ་ལེ་ཤ་འགོ་བཙུགས་བཞག་ཡི། རང་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མི་བཟོ་ཟེར་སླབ་དོ་བཟུམ་སྦེ་ཕྱག་ཞུ་ནི་གི་གོ་སྐབས་སྦོམ་ཁ་ཐུག་ལས་ཀྱི་འདེམས་ཁོངས་ཀྱི་མི་སེར་ཚུ་གིས་གནང་ཡི། ད་ལྟོ་ཚུན་ཚོད་ཌོག་ཊར་ཕུརབ་དང་བློན་པོ་དམ་ཆོས་ལུ་ཚར་གཅིག་ར་དོ་འགྲན་མ་འབད། དེ་ལས་ཕར་ཡང་མི་འབད། ད་རིས་ཀྱི་ནང་ཡང་ཁོང་གཉིས་ཀྱིས་ང་ལུ་ཆ་རོགས་འབད་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། དེའི་ནང་དོན་ཉིད་ལས་ང་བཅས་ར་འཆར་གཞི་12པའི་ནང་ལུ་ཡུན་བརྟན་གྱི་འཆར་གཞི་ལེ་ཤ་ཡོད་པའི་གི་ཁར་ལུ་འཆར་གཞི་འདི་གཅིག་གིས་བརྩམས། ལས་འདི་སོ་སོ་གིས་འབད་བ་ཅིན་འགོ་དཔོན་མཇུག་དཔོན་ཅིག་ར་འདི་མི་འོང་ལགས། གླང་འདི་མུ་འཕྲོ་སྦེ་ལུས་འོང་། གླང་གི་ཇོ་བདག་འདི་གིས་སྦེ་གླང་མུར་བ་ཅིན་མི་སེར་ལུ་ཁེ་ཕན་སྦོམ་འོང་། དེའི་ནང་དོན་ཉིད་ལས་ལས་འཇུག་གི་ཕྱག་ལཱ་ནང་ལུ་གཞུང་གསརཔ་ག་འོང་རུང་ག་ཨིན་ན་ར་མ་ཤེས་པར་ལོ་གཉིས་དེ་ཅིག་རྫོགས་འོང་། དེ་ལས་མི་སེར་གྱིས་ཁ་བཏང་ནི་འགོ་བཙུགས་ད། དེ་བ་འདི་མཉམ་རུབ་ཚོགས་པ་འདི་འཕྲོ་མཐུད་དེ་ཕྱག་ཞུ་ནི་གི་གོ་སྐབས་ཅིག་གནང་པ་ཅིན་ཁྱེད་ཀྱི་བློ་གཏད་མི་འདི་འཕྲོ་བརླག་མེདཔ་ཅིག་ང་བཅས་ཀྱིས་འབད་འོང་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་མཇུག་ར་ང་རའི་འདེམས་ཁོངས་ནང་ལུ་ལོ་10 ནང་འབད་མ་ཚུགས་མི་གི་ལཱ་ལོ་10 ནང་ལས་ཕར་འབད་ཚུགས་ནི་གི་གོ་སྐབས་མེད་མི་ཚུ་ཡང་འབད་ཚུགསཔ་ཅིག་གནམ་མེད་ས་མེད་བཀའ་དྲིན་ཆེ། ལགས་སོ། ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། བཀའ་དྲིན་ཆེ། ཚོགས་པའི་ངོ་ཚབ་ང་ལུ་བཅའ་མར་མ་བཏུབ་བཏུབ་སྦེ་གཏོགས་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ནཱ་ལས་རིམ་ནང་སྐུ་མགྲོན་གཙོ་བོ་གིས་གཙོས་པའི་གི་ང་བཅས་ར་ཁ་སྟོད་རྒེད་འོག་གི་མི་སེར་དང་ཁ་སྨད་རྒེད་འོག་གི་མི་སེར་དེ་བཟུམ་སྦེ་ན་གཞོན་ཚུ་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། བྱོན་པ་ལེགས་སོ་ཡོད་ཟེར་ཞུ་དགོ་མི་འདི་ལྟ་མ་ལོག་བྱོན་པའི་གི་རེ་བ་ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ལས་རིམ་འདི་དེམ་ཅིག་སྦེ་མཚམས་འཇོག་འབདཝ་ཨིན། ནཱ་གི་རིམ་པ་འདི་མཇུག་བསྡུ་སྦེ་སྦེ་ད་རེས་ཀྱི་མི་མང་རྩོད་འགྲན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལྷོ་ཐིམ་ཕུག་འདེམས་ཁོངས་ཐིམ་ཕུག་རྫོང་ཁག་ནང་ལས་སྦེ་ཕུལ་འོང་ཟེར་ཞུ་ནི་ལགས། ལོག་སྟེ་ར་ལྟ་མ་ཆུ་ཚོད་8ཀྱི་གནས་ཚུལ་མཇུག་བསྡུ་བའི་ཤུལ་ལས་ཨིན་པ་ཅིན་ང་བཅས་ར་ས་གོ་འདི་ནང་ལས་ར་ཁ་སྨད་ལུ་ནང་དང་འདེམས་ཁོངས་ཀྱི་མི་མང་རྩོད་འགྲན་འདི་ནང་ལས་འགོ་འདྲེན་འཐབ་ཕུལ་སྦེ་ད་རེས་ང་བཅས་འདེམས་ཁོངས་47གྱི་མི་མང་རྩོད་འགྲན་གྱི་རིམ་པ་འདི་མཇུག་བཀྲ་ཤིས་ནང་ལས་ཕབ་ནི་ནང་ལུ་ད་ལྟོ་བཟུམ་སྦེ་ར་ག་ར་གིས་རྒྱབ་སྐྱོར་གནང་བར་བྱོན་གནང་འོང་མནོ་བའི་རེ་བ་དང་གཅིག་ཁར་ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལགས། ད་ད་རིས་ང་བཅས་ཐིམ་ཕུག་རྫོང་ཁག་གི་ཏེ་འདེམས་ཁོངས་གཉིས་ཀྱི་གྲས་ལས་ཏེ་འདེམས་ཁོངས་གཉིས་པ་འདི་ཏེ་ལྷོ་ཐིམ་ཕུག་གི་འདེམས་ཁོངས་འདི་ཞུ་ནི་ལགས། ཏེ་འདེམས་ཁོངས་གཅིག་འདི་ཁ་ཙ་ལས་ང་བཅས་ཀྱིས་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ཚར་ཡི། ཏེ་ད་རིས་འདེམས་ཁོངས་གཉིས་པ་གི་མི་མང་རྩོད་འགྲན་གྱི་ལས་རིམ་འདི་ལྷོ་ཐིམ་ཕུག་འདེམས་ཁོངས་ཀྱི་དོན་ལུ་ཕུལ་དོ། ཏེ་ལྷོ་ཐིམ་ཕུག་འདེམས་ཁོངས་ཀྱི་ཏེ་རྒྱལ་ཡོངས་ཚོགས་འདུ་གི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཏེ་འགོ་ཐོག་བཙག་འཐུ་གི་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ང་བཅས་ཀྱི་མུ་ཏིག་ཐང་གི་ཏེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་དེ་ནང་ལུ་ཏེ་མི་མང་རྩོད་འགྲན་གྱི་ལས་རིམ་དེ་ནང་ལུ་བྱོན་གནང་མི་རྫོང་ཁག་བཙག་འཐུ་འགོ་དཔོན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་ཡང་ཏེ་ད་འགོ་དཔོན་དང་ཚོགས་པའི་གི་རྒྱབ་སྐྱོར་མཛད་གནང་མི་ཏེ་གཞན་ཡང་ཏེ་སྤྲོ་བ་བསྐྱེད་དེ་སྦེ་བྱོན་གནང་མི་ག་ར་དང་ཏེ་དེ་བཟུམ་སྦེ་རྒྱང་མཐོང་གི་ཐོག་ལས་རྒྱང་བསྒྲགས་ཀྱི་ཐོག་ལས་དེ་བཟུམ་སྦེ་ཞིནམ་ལས་མི་སྡེ་བརྡ་བརྒྱུད་ནང་ལུ་ཕར་ལས་ང་བཅས་ཀྱིས་ལས་རིམ་འདི་ཚུ་ཏེ་ད་ཕུལ་དོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་འདི་ཚུ་བརྒྱུད་དེ་གིས་སྦེ་ཏེ་ལས་རིམ་གཟིགས་མི་དང་སྙན་གསན་མི་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ནང་ལུ་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ཕུལཝ་དང་གཅིག་ཁར་སྦེ་ཏེ་དེ་གི་སྒྲིག་གཞི་དང་ལམ་ལུགས་འདི་ཚུ་དམིགས་བསལ་གྱིས་ག་ནི་ཞུ་ཞུ་མི་ག་ཚུ་ག་ར་གིས་ལེགས་ཤོམ་སྦེ་ར་མཁྱེན་མས་ལགས། ལེགས་ཤོམ་སྦེ་ཞུ་ཞུ་ཡོད་མི་དེ་འབདཝ་ད་ག་ར་གིས་མཁྱེན་ཏེ་ཡོདཔ་ལས་བརྟེན་ཏེ་སྦེ་དེ་ལུ་ར་གནས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་ནི། ད་ནཱ་གྱལ་གྱི་རིམ་པ་འདི་ཚུ་གི་ངོ་སྤྲོད་ཕུལ་ཞིནམ་ལས་དེ་ལས་ང་བཅས་ཀྱིས་གོ་རིམ་དང་པ་གཉིས་པ་གསུམ་པ་འཕྲོ་མཐུད་དེ་སྦེ་ཞུ་ནི། གྱལ་གྱི་རིམ་པ་དང་འཁྲིལ་བ་ཅིན་གྱལ་རིམ་པ་དང་པ་ནང་ལུ་གདམ་ཁ་གནང་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཚེ་དབང་རིག་འཛིན། ཤེས་ཚད་འདི་ཤེས་རིག་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་ཨིན་པས། ཉམས་མྱོང་འདི་ཐིམ་ཕུག་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ལོ་ལྔ་ཕྱག་ཞུ་བའི་གི་ཉམས་མྱོང་འདུག་ལགས། གྱལ་གྱི་རིམ་པ་གཉིས་པ་ནང་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་བློ་གྲོས་ཚེ་རིང་། ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་ཨིན་པས། ཉམས་མྱོང་འདི་འབྲུག་གི་བློན་ཆེན་སྦེ་ལོ་ངོ་ལྔ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། གྱལ་གྱི་རིམ་པ་གསུམ་པ་ནང་ཡོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་སངས་རྒྱས་ཚེ་རིང་། ཤེས་ཚད་འདི་ཚོང་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་ཨིན་པས། ཉམས་མྱོང་འདི་མི་སྡེའི་ཚོང་ལཱ་འཐབ་སྟེ་སྦེ་ཡོད་པའི་གི་ཏེ་ཉམས་མྱོང་འདུག་ཞུ་ནི་ལགས། དེ་ལས་གྱལ་གྱི་རིམ་པ་བཞི་པ་ནང་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀུན་ལེགས་རྡོ་རྗེ། ཤེས་ཚད་འདི་བཟོ་རིག་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་གློག་མེ་བཟོ་རིག་ནང་ལུ་ཨིན་མས། གཙུག་ལག་གོང་མའི་གི་ཤེས་ཚད་ཨིན་པས། དེ་ལས་ཉམས་མྱོང་འདི་ཏེ་ལོ་10 གྱི་རིང་ལུ་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཞུ་ཉམས་མྱོང་འདུག། དེ་ལས་གྱལ་གྱི་རིམ་པ་ལྔ་པ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་རྟ་མགྲིན་ཚེ་རིང་། ཤེས་ཚད་འདི་ཚོང་འབྲེལ་འཛིན་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་ཨིན་པས། ཉམས་མྱོང་འདི་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ཉམས་མྱོང་འདུག་ཞུ་ནི་ལགས། ད་ཨ་ནི་ཏེ་ཁོང་ར་ཆ་ཁྱབ་ཀྱི་ངོ་སྤྲོད་མདོར་བསྡུས་ཅིག་ཕུལ་དགོ་མི་འདི་ཨ་ནི་ཞུ་གེ། ད་ནཱ་ལས་མར་ལུ་ང་བཅས་ཀྱི་ལས་རིམ་གྱི་ཏེ་ད་རིམ་པ་དང་འཁྲིལ་ཏེ་སྦེ་ར་འགོ་བཙུགས་གེ་ཞུ་ནི་ལགས། ད་རིམ་པ་དང་པ་ནང་ལུ་དང་པ་ར་ང་བཅས་ཀྱི་སྐར་མ་བཞི་གི་རིང་ལུ་ཚོགས་པའི་གི་ལྟ་བ་གཞི་རྩ་ཏེ་གཞན་མི་གིས་ཏེ་ད་གསལ་བཤད་གནང་ནི་ཡོད་མི་འདི་གོ་སྐབས་འདི་མི་སེར་དམངས་ཚོགས་པའི་ངོ་ཚབ་ལུ་ཕུལ་གེ་ལགས། སྐར་མ་བཞི་གི་གོ་སྐབས་བཞེས་གནང་། ད་ད་རེས་ནཱ་ལུ་བྱོན་གནང་མི་གི་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་དེ་ལས་ནཱ་ལུ་ལྟདམོ་མཛད་པར་བྱོན་གནང་མི་ཆེ་འབྲིང་ཆུང་གསུམ་ག་ར་དང་ཏེ་རྒྱང་མཐོང་ནང་ལུ་གཟིགས་བཞུགས་ཡོད་མི་འདི་ཚུ་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། ནཱ་ལས་མར་ང་བཅས་ར་མི་སེར་དམངས་གཙོ་ཚོགས་པ་གི་མི་སེར་དང་གཅིག་ཁར་གྱི་གན་རྒྱ་ Contract with Bhutan དེའི་ནང་འཁོད་ལས་ཁས་བླངས་470དམ་བཅའ་སྦེ་ཕུལ་བའི་གི་ནང་གསེས་ལས་ཏེ་དག་ཕལ་ཅིག་ང་ར་ལྷོ་ཐིམ་ཕུག་གི་གནས་སྟངས་དང་བསྟུན་སྦེ་ཏེ་མི་སེར་ལུ་གོ་བ་ཕུལ་ནི་གི་དུས་ཚོད་ལེན་དོ་ཟེར་ཞུ་ནི་ལགས། ད་དང་པ་ར་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་གི་སྐབས་ལུ་ཞིབ་འཚོལ་མ་བཏུབ་བཏུབ་སྦེ་མཛད་དེ་མི་མང་གི་སྐྱིད་སྡུག་དང་ཏེ་ང་བཅས་ར་ན་གཞོན་གྱི་འདྲ་མཉམ་གྱི་དོན་ལུ་ཏེ་སློབ་གྲྭ་ལྟེ་བ་འདི་ཞིག་གསོ་མཛད་ཡི་ཟེར་ཞུ་ནི་ལགས། ད་ད་ལྟོ་སློབ་གྲྭ་ལྟེ་བ་འདི་པགས་ཀོ་རྐྱངམ་ཅིག་ར་ལུས་ཏེ་འདུག། ཏེ་ནང་བུན་འདི་མིན་འདུག་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་ལུ་ཐུགས་གཏད་འདྲཝ་ཅིག་འབད་བ་ཅིན་འོས་འབབ་དང་ལྡན་སྦེ་ཏེ་སློབ་གྲྭ་ལྟེ་བ་འདི་ལོག་སྟེ་ར་ཞིག་གསོ་འབད་ནི་ཨིན་ཟེར་ཞུ་ནི་ལགས། ང་བཅས་ར་ལྷོ་ཐིམ་ཕུག་ལུ་ཨིནམ་འདྲཝ་ཅིག་འབད་བ་ཅིན་ཝང་བང་མ་ཁ་ས་གྲབ་ཆུ་དེ་ལས་ལྕམ་སྒང་གི་སློབ་གྲྭ་འདི་ཏེ་འོས་འབབ་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ལམ་བཙུགས་ནང་བཏང་ནི་དང་ལམ་ཡུན་བརྟན་བཟོ་ནི་ཟམ་རྐྱབ་བྱིན་ནི་གི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་གལ་གནད་ཁ་ཟངས་ལེ་ཁ་ཨམ་རྒས་ཁ་རི་ཕུག་པ་ཙི་ཁ་སྤུངས་བཞི་ཚ་ཕུག་སྲིད་རྒྱལ་བྱ་དེ་ཁ་དང་ལོ་ལྕམ་སྒང་ཆི་ལི་བང་མ་ཇི་མི་ན་གི་ད་ཚ་ལུ་ན་ཕུ་ལུ་ན་སི་ལུ་ན་འཇམ་རྡོ་ཞིང་ས་སྒང་དར་ལུ་ཁ་དང་ཆུ་བོ་སྒང་འདི་ཚུ་ཚད་གཞི་དང་བསྟུན་ཡོདཔ་འདྲཝ་ཅིག་འབད་བ་ཅིན་བཙུགས་ནང་བཏང་ཕུལ་ནི་ཟེར་ཞུ་ནི་ལགས། ཚད་གཞི་དང་ལྡནམ་མེདཔ་འདྲཝ་ཅིག་འབད་བ་ཅིན་ཡུན་བརྟན་སྦེ་འཇའ་རྒྱུན་མེདཔ་འགྲོ་འགྲུལ་འབད་བཏུབ་བཟོ་སྦེ་ཕུལ་ནི་ཟེར་ཞུ་ནི་ལགས། དོམ་ས་གནས་དང་སྡེབ་སྲིད་ཀྱི་ཟམ་འདི་ཉེན་སྲུང་དང་ལྡནམ་མེདཔ་ལས་བརྟེན་ཏེ་རྐྱབ་ཕུལ་ནི་ཟེར་ཞུ་ནི་ལགས། དེ་དང་འབྲེལ་ང་བཅས་ར་ཞིང་ལམ་གསརཔ་བཏོན་ནི་འདི་ཚུ་མི་སེར་དང་གྲོས་བསྟུན་འབད་སྦེ་བཏོན་ཕུལ་ནི་ཟེར་ཞུ་ནི་ལགས། ཧེ་ལེ་ལ་དང་ན་ཧེ་གི་ལམ་འདི་མཐུད་ནི་ཟེར་ཞུ་ནི། གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་མི་སེར་འདི་ཚུ་འོ་བརྒྱལ་སྦེ་ནཱ་ཐད་ར་ཐོག་བསྡུ་ནི་གི་དུས་ཚོད་རནམ་ད་ལུ་ཏེ་ཐོག་ང་བཅས་ར་རི་དྭགས་སེམས་ཅན་གྱི་ཁ་ཤོར་བའི་གི་ལོ་རྒྱུས། ཏེ་མི་སེར་དམངས་གཙོ་ཚོགས་པ་གི་སྐབས་ལུ་གློག་མེ་གི་ར་བ་བཀྲམ་སྤེལ་འབད་ཡི། ད་དུས་དང་བསྟུནམ་ད་ལུ་ཏེ་ད་ལྟོ་ཅེན་ལིང་ཕེནསི་ཟེར་སླབ་སྦེ་ཏེ་ང་བཅས་ཀྱིས་ལྕགས་ཀྱི་དྲ་མིག་འདི་ཕུལ་ནི་ཨིན་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་རྒྱལ་ཡོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་སྟོང་ཕྲག་10་དང་ཁལ་གཅིག་གི་བར་ན་ལུ་ཕུལ་ནི་ཨིན་ཟེར་ཞུ་ནི་ལགས། དེ་གིས་ང་བཅས་ར་རྒེད་འོག་གསུམ་གྱི་མི་སེར་ལུ་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་ལགས། བཞི་པ་ཐད་ཁར་ལྷོདཔ་ད་ལུ་ཞིང་ཆུ་དང་འཐུང་ཆུ་འདི་ཨིན་པས། འཐུང་ཆུ་དཀའ་ངལ་སྦོམ་ཤོས་འདི་ཚ་ཕུག་སྲིད་རྒྱལ་ཁ་ས་ཁ་ཁ་ས་གྲབ་ཆུ་ལམ་འགྲོ་དར་ལུ་ཁ་ཇི་མི་ན་ར་མ་དང་ལོ་ཝ་ལི་ན་ཧོང་སོ་ཡོད་སའི་སྤང་དང་ལྕམ་སྒང་ལུ་ཡོད་ཟེར་ཞུ་ནི་ལགས། ཏེ་ཉིན་ནུབ་ལྡབ་བརྗེ་སྦེ་ཁྱིམ་རེ་རེ་གི་སྒོ་ཁ་ལུ་མ་ལང་ལངམ་སྦེ་བཏོན་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་གལ་གནད་ཁ་ཟངས་ལེ་ཁ་ར་མ་དང་ལོ་དང་ཝ་ལི་ན་ལུ་ཏེ་ང་བཅས་ར་ཞིང་ཆུ་འདི་མ་ལང་ལངམ་སྦེ་ཕུལ་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཁྲོམ་སྡེ་འདི་ཨིན་པས། ཁྲོམ་སྡེ་འདི་ཁག་ཆེཝ་ལས་བརྟེན་ཁས་བླངས་13་གྱི་གྲངས་སུ་ལས་གཅིག་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་E4་གྱི་ས་གོ་ནང་ལུ་སྟབས་བདེཝ་མ་བདེཝ་ཡོདཔ་ལས་བརྟེན་E4་གྱི་འཆར་གཞི་འདི་ཚུ་ཞིབ་འཚོལ་འབད་སྦེ་བསྐྱར་ཞིབ་འབད་སྦེ་ཏེ་ཐབས་ལམ་སྟོན་ནི་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་ར་རྩེད་རིགས་གོང་འཕེལ་གཏོང་ནི་གི་དོན་ལུ་ན་གཞོན་འདི་ཚུ་ལུ་ཏེ་དེ་གི་དོན་ལུ་ཏེ་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ར་རྐྱབ་ཕུལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། ད་སྐར་མ་དྲུག་གི་རིང་ལུ་ནང་འཁོད་ཀྱི་དྲི་བཀོད་ལས་རིམ་འདི་ཏེ་ད་གོ་སྐབས་ཕུལ་ནི་ལགས། ཕྱག་ཡར་ག་གིས་དང་པ་སེལ་མི་འདི་ལུ་གོ་སྐབས་འདི་དང་པ་འདི་ལུ་ཕུལ་ནི། ཕྱག་ཡར་སེལ་གནང་ཞུ་ནི་ལགས། ཕྱག་སེལ་གནང་ལགས། ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་འདི་ཐད་ཀར་དུ་ཞུ་བ་ཅིན་ད་སྔོན་མ་2013་དང་18་ཀྱི་ནང་ན་ལུ་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་བཞུགས་པའི་སྐབས་ལུ་ ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ལས་འཛིན་ད་དཔེ་སྦེ་ཞུ་བ་ཅིན་ཏེ་སྒོ་ནོར་གྱི་གོང་འཕེལ་ལས་འཛིན་དང་དེ་བཟུམ་སྦེ་ར་ཏེ་ང་བཅས་སོ་ནམ་གྱི་འཕྲུལ་ཆས་ཀྱི་ལས་འཛིན་ཟེར་ཏེ་ཁག་ལེ་ཤ་ཅིག་སྒོ་ཕྱེ་གནང་ནུག་ཟེར་ཞུ་ནི་ལགས། ད་ཨ་ནི་སྒོ་ཕྱེ་ཞིནམ་ལས་ད་ལྟོ་ཚུན་ཚོད་ཀྱི་ནང་ན་ལུ་ཏེ་གནས་སྟངས་འདི་ལེགས་ཤོམ་འགྱོ་ནུག་ག་ཟེར་བ་ཅིན་ཏེ་ད་ཁ་ཙ་ཁ་ཉིནམ་ང་བཅས་ར་ཚོགས་ཁང་ཆེན་པོ་ནང་གསུང་གྲོས་གནང་ནུག་ཟེར་ཞུ་ནི་ལགས། ད་སྒོ་བསྡམ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཧེ་མ་ག་དེ་སྦེ་ཞིབ་འཚོལ་གནང་སྟེ་གི་སྦེ་མཛད་མཛདཔ་ཨིན་ན། ད་ནཱ་ལས་ཕར་ལུ་འདི་བཅུད་ཁུག་ག་དེ་སྦེ་རྐྱབ་ནི་ཨིན་ན་ཟེར་མི་ཅིག་ཏེ་ངེའི་ཁ་ཐུག་ལས་དྲི་བ་སྦེ་ཞུ་དོ་ཟེར་ཞུ་ནི་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་དེའི་སྐབས་ལུ་གནས་སྟངས་དང་བསྟུན་སྦེ་སྦེ་ཞིབ་འཚོལ་ལེགས་ཤོམ་སྦེ་འབད་སྦེ་སྦེ་ཏེ་ནད་གོང་འོས་འབབ་ཡོད་མི་འདི་ཏེ་ཞིབ་འཚོལ་མཛད་ཡི་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་མི་སེར་གྱི་ཐོན་ཁུངས་འདི་ཚུ་བཀྲམ་སྤེལ་འབད་ནི་གི་དོན་ལུ་ཚོང་འབྲེལ་འཐབ་ནི་གི་དོན་ལུ་ཏེ་ལམ་སེལ་དགོཔ་འདི་ཁག་ཆེ། ཏེ་ནི་ཏེ་ང་བཅས་ར་གཞུང་གི་ཁ་ཐུག་ལས་ཉོ་སྦེ་སྦེ་བཀྲམ་སྤེལ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ཁེ་ཕན་དུམ་གྲ་རེ་ཡར་དང་མར་ཡང་བྱུང་བྱུངམ་འོང་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་སྦེ་ཏེ་འཕྲུལ་ཆས་ལྟེ་བ་འདི་གཞི་བཙུགས་འབད་དགོ་མི་ནི་ཏེ་ང་བཅས་ར་མི་སེར་ལུ་ཕན་མི་གི་འཕྲུལ་གླང་འདི་ཚུ་ཏེ་ང་བཅས་ར་སྤྱི་འོག་ཚུན་ཚོད་བཀྲམ་སྤེལ་འབད་ཡོད་ཀྱི་མཐའ་མ་ལུ་ཏེ་དེ་ནང་ལུ་བདག་འཛིན་འབད་སྦེ་སྦེ་རྒྱབ་སྐྱོར་ཕུལ་མི་བཅུད་ཁུག་རྐྱབ་མི་གི་སྡེ་ཚན་འདི་དགོ་ར་དགོ་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་དེ་ཡང་ཏེ་གཞི་བཙུགས་འབད་སྦེ་སྦེ་འབད་དགོ་མི་གི་དོན་དག་གཙོ་བོ་འདི་དེ་ཨིན་ཟེར། ལགས། འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། ག་ར་ལུ་ལགས། ད་ང་ར་གི་དྲི་བ་ཟེར་རུང་འདྲ་ཏེ་ད་ཨ་ནི་མི་སེར་གྱི་ཏེ་རོགས་ཁོང་ར་ཆ་ཁྱབ་ཀྱི་ཏེ་ཁ་ཐུག་ལས་བསམ་འཆར་དང་ཏེ་ཁོང་ར་གི་དྲི་བ་ཨིན་ཟེར་ཞུ་ནི་ལགས། ད་ཅི་ཏེ་ད་མི་སེར་དམངས་གཙོ་ཚོགས་པ་2013ལས་18ཀྱི་བར་ན་བཞུགས་དབུ་བརྙེས་པའི་གི་སྐབས་སུ་ལུ་ཏེ་གཞུང་གི་ཁ་ཐུག་ལས་BOICཟེར་མི་གི་ཏེ་ད་དངུལ་ཁང་ཅིག་དེ་སྦེ་བཙུགས་ཏེ་སྦེ་གནང་ནུག་ལགས། ཏེ་འདི་གནང་བའི་གི་སྐབས་སུ་ལུ་ཏེ་འགོ་ཡང་ནཱ་བུ་གིས་བཙུགས་མཇུག་ཡང་ནཱ་བུ་གིས་བསྡུ་སྦེ་ཏེ་དེ་སྦེ་བྱོན་སོངམ་བཟུམ་སྦེ་ཏེ་ད་ང་བཅས་ར་གི་དཔེ་བཟུམ་ཅིག་འབད་ཏེ་ད་ཤ་ཧ་པ་རུ་འདི་ནཱ་བུ་གིས་བཞེས་རུ་ཏོ་སྐམ་འདི་ཏེ་ད་ལྟོ་ནཱ་BDBLཁ་ཐུག་ལུ་མུན་དགོཔ་བཟུམ་མའི་གི་ད་ཏེ་ད་གི་བྱིནམ་འདི་ང་བཅས་མི་སེར་ལུ་འཁོར་ཏེ་ཡོདཔ་ལས་བརྟེན་ཏེ་ད་ལྟོ་གི་ཐེར་འབུམ་15དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་འདི་འདི་ནང་བཙུགས་ཏེ་སྦེ་ཏེ་དེ་ཨེམ་པི་ཨེལ་གྱི་ཁ་ཐུག་ལུ་ལོན་ཡོད་མི་འདི་ཚུ་མ་བཏབ་པར་སྦེ་བཏབ་མ་དགོ་པར་ཏེ་དགོངས་ཡངས་གནང་ནི་ཨིན་ན་ཏེ་འདི་གི་ཐབས་ལམ་དང་ཏེ་འདི་གི་སྲིད་བྱུས་ཅིག་ག་ཅི་ཡོད་ག་ཅི་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་གནམ་ལོ་2013གྱི་གནས་སྟངས་ཀྱི་སྐོར་ལས་མདོར་བསྡུས་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སྟབས་བདེ་མ་བདེཝ་ག་དེ་ཅིག་ཡོདཔ་ཨིན་ན་ནཱ་བུ་གིས་མ་མཁྱེནམ་དང་མ་ཆོག་རྩ་དང་པོ་ལས་མེད་ཟེར་ཞུ་ནི་ལགས། རུ་པའི་གི་དཀའ་ངལ། ལོན་མ་ཐོབ་པའི་དཀའ་ངལ། ཚོང་འབྲེལ་འཐབ་མ་ཚུགས་པའི་གི་དཀའ་ངལ། ཏེ་དཀའ་ངལ་ལས་དཀའ་ངལ་ཡོད་པའི་གི་ཁར་ལུ་མི་སེར་དམངས་གཙོ་ཚོགས་པ་གིས་དེའི་སྐབས་ལུ་ཁས་བླངས་ཕུལ་བཞིན་དུ་ཐེར་འབུམ་ལྔ་མ་དངུལ་འབག་སྦེ་སྦེ་གཞི་བཙུགས་འབད་ཡི་ལགས། དཔལ་འབྱོར་གྱི་གནས་སྟངས་སྐྱོ་དྲགས་སྐྱོ་དྲགས་སྦེ་ཡོད་པའི་གི་སྐབས་སུ་ལུ་མི་སེར་གྱི་ལག་པར་ཏི་རུ་སྤྲོད་ནི་འདི་ཏེ་གཞུང་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། འདི་ལོག་མ་ཐོབ་སྟེ་འབད་རུང་ར་ཁྱད་མེད་ཟེར་ཞུ་ནི་ལགས། དཔལ་འབྱོར་གྱི་གནས་སྟངས་འདི་ར་སྒྲིང་སྒྲིང་ཡར་སོངམ་འདྲཝ་ཅིག་འབད་བ་ཅིན་བཏུབ་ར་བཏུབ་ཟེར་ཞུ་ནི་ལགས། ལགས། མ་པ་ད་ཆུ་གི་ལས་འགུལ་ལམ་བེསི་ཀོརསི་རྐྱབ་ནི་ཅེན་ལིང་ཕེནསི་གནང་ནི་ཟེར་མི་ཚུ་ལེ་ཤ་གསུངས་གནང་སྟེ་བཀའ་དྲིན་ཆེ་ལགས། ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཚར་ཡི་ཟེར་གསུང་ནི་སྦེ་མཇུག་བསྡུ་གེ་ཟེར། ད་ང་རའི་དྲི་བ་འདི་འབད་བ་ཅིན་སེན་ཊྲལ་སི་ཀུལ་གྱི་ནང་གཟུགས་སྟོན་སྟངས་དང་སྦེ་ལོ་རྒྱུས་ཅིག་གསུངས་གནང་སྟེ་རྒྱལ་ཁབ་ནང་ལུ་སློབ་གྲྭ་528ཡོད་ས་ལས་སེན་ཊྲལ་སི་ཀུལ་60དེ་ཅིག་ནང་བཙུགས་བཞག་ནུག། 66སོ་མེན་ཏོ་ད་ཡི་ལགས། ད་སློབ་གྲྭ་ནང་ག་ཅི་ཕུལ་ཡི་ཟེར་བ་ཅིན་ཀམ་པིའུ་ཊར་གྱི་ཡོན་ཏན་ཕུལ། ཨ་ལུ་ཚུ་ལྟོ་ཟ་ནི་གི་ཏི་རུ་900ལས་1500བཟོ་ཕུལ། ད་ཨ་ནི་བཟུམ་སྦེ་ཡོན་ཏན་ལེ་ཤ་ཕུལ་ས་ལས་སེན་ཊྲལ་སི་ཀུལ་ལྟོ་ད་ནུག་ཟེར་མི་ལོ་རྒྱུས་ཅིག་འགྱོ་དེས། ད་ཨ་ནི་འབདཝ་ད་ལུ་ད་ནཱ་མི་སེར་དམངས་གཙོ་ཚོགས་པ་གི་འཐུས་མི་ལུ་ང་རའི་དྲི་བ་འདི་ཨ་ལུ་ཚུ་གི་སློབ་གྲྭ་ནང་ལུ་ནང་གཟུགས་འདི་66སོ་མེན་ཨིན་ན་ཀམ་པིའུ་ཊར་གྱི་ཆོས་ཡོན་ཏན་དང་གཟུགས་ཁར་ཕན་མི་གི་ཟས་བཅུད་དང་ལྡན་མི་གི་བཞེས་སྒོ་ཕོར་ཊི་ཕའིཌ་རའིསི་འདི་ཚུ་བྱིན་དགོཔ་ཨིན་ན་ཨ་ནི་ཅིག་ད་མི་སེར་དམངས་ལུ་ཧིང་སངས་ས་སྦེ་ཁུངས་དག་ཅིག་བཀལ་གནང་ཟེར་ཞུ་ནི་ཨིན་ལགས། ལགས་སོ། ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར། མ་གཞི་དྲི་བ་འདི་རིན་ཆེན་མ་བཀལ་ཟེར་ཞུ་ནི་ལགས། མཁྱེནམ་འོང་ཟེར་ར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཞུ་ར་ཏེ་གོ་སྐབས་འདི་ལེན་སྦེ་སྦེ་ཏེ་ལན་འདི་ཕུལ་དོ་ཟེར་ཞུ་ནི་ལགས། ནང་གཟུགས་མིན་འདུག་ཟེར་མི་ནི་བཀབ་གོ་ལ་ལས་འགོ་བཟུང་ལྷམ་སོ་འཁྲུ་སོ་སྨན་ལས་འགོ་བཟུང་ཐལ་ལི་ཕོརཔ་ལས་འགོ་བཟུང་སྤྲོད་དགོ་པའི་གི་རྒྱུ་མཚན་ཅིག་ཡོད་ཟེར་ཞུ་ནི་ལགས། དེ་ང་བཅས་ར་མཉམ་རུབ་ཚོགས་པ་གི་ཧ་ཐུག་ལས་བདག་འཛིན་འབད་འབདཝ་འདྲཝ་ཅིག་འབད་བ་ཅིན་ཡོདཔ་དང་མེད་པའི་གི་བར་ན་གི་ཁྱད་པར་སྦོམ་སྦེ་ར་ ཡོད་མི་འདི་མར་བསུབ་ནི་གི་ཐབས་ལམ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ང་བཅས་ར་ན་གཞོན་འདི་ཚུ་ལུ་མནོ་བསམ་བཏང་ཐངས་དང་བསམ་ཐངས་འདི་ཅོག་ར་གཅིག་ཤོས་ཅིག་སྦེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་སློབ་གྲྭ་ད་ལྟོ་བཟུམ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཡོད་མི་འདི་ཚུ་གིས་གདན་བཏུབ་སུ་ར་ཨ་ནེམ་ཅིག་ཏེ་མེད་མི་འདི་ཚུ་གིས་སྲབ་ཁྲོལ་ཁྲོལ་ཅིག། ཏེ་མེད་མི་འདི་ཚུ་གིས་མི་ཉམ་ཆུང་འདི་ཚུ་གིས་ཏེ་སྦོམ་དང་གཅིག་ཁར་རྩོད་བསྡུར་འབད་མི་ཚུགས་ཟེར་ཞུ་ནི་ལགས། ཏེ་མནོ་བསམ་འདྲ་མཉམ་གཏོང་ནི་གི་དོན་ལུ་གོ་ལ་ཡང་ཅོག་ར་གཅིག། ལྷམ་ཡང་ཅོག་ར་གཅིག། སོ་ཁྲོ་ཡང་ཅོག་ར་གཅིག། སོ་སྨན་ཡང་ཅོག་ར་གཅིག་འབད་ཡོང་ལས་ཕྱུགཔོ་འདི་ཚུ་གིས་འབད་ཚུགས་མི་ནི་ང་བཅས་ཉམ་ཆུང་གིས་འབད་ཚུགས་ཟེར་བའི་གི་མནོ་བསམ་བཏང་ནི་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་དེ་འགྲོས་ཀྱིས་འགྲོས་ཀྱིས་འབད་འབད་ན་གཞོན་འདི་ཚུ་སྦོམ་ཐལ་ཡོང་ལས་ཏེ་དེ་བསུབ་ནི་གི་ཐབས་ལམ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་གེ། ནཱ་གི་ཁས་བླངས་གསལ་བསྒྲགས་ལེ་ཤ་ར་ཏེ་ཐིམ་ཕུག་རྫོང་ཁག་གི་གནས་ཚུལ་གུ་ལུ་གཞི་བཞག་སྟེ་སྦེ་ཏེ་ཞུ་དེས་ལགས། ནཱ་བུ་ཁས་བླངས་གསལ་བསྒྲགས་ཀྱི་མ་དེབ་འདི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁ་གསལ་ལུ་ཚུད་དེ་སྦེ་མེད་པའི་གི་ཏེ་གནས་སྟངས་ཅིག་ཏེ་ཤར་ཡི། ད་རེས་ཁ་གསལ་རྐྱབ་ནི་གི་ཏེ་ད་གནས་སྟངས་ཅིག་ག་དེ་སྦེ་བྱུང་བྱུངམ་ཨིན་ན་ཅིག་ལགས། ད་ག་ཏེ་ར་རྩོད་བསྡུར་འབད་དེ་ར་འབད་རུང་ར་མ་གཞི་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་ཀྱི་རྩོད་བསྡུར་རེ་འབད་ས་ཨིན་ཟེར་ཞུ་ནི་ལགས། གཙོ་འཛིན་འདི་ཚུ་གི་བར་ན་རྩོད་བསྡུར་རེ་འབད་ས་ཨིན་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཞུཝ་འདྲཝ་ཅིག་འབད་བ་ཅིན་ཏེ་ཆ་མཉམ་གྱིས་ར་ཞུ་ཚརཝ་མས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་ངོ་ཚབ་འབད་འབད་ཏེ་ས་གོ་ཅིག་ནང་ལས་ཐོནམ་ལས་བརྟེན་ཏེ་ས་གོ་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་འདི་མ་གཞི་གི་འདི་ཏེ་རྒྱལ་ཡོངས་ཀྱི་ཁས་བླངས་ནང་ཚུདཔ་ཨིན་པས། ཨིན་དེ་ར་འབད་ཞུ་ར་ཁ་གསལ་འབད་འབད་ཏེ་ང་ར་གི་ཧ་ཏུ་ལས་ས་གོ་གི་འབད་འབད་ཕུལ་ཡི་ཨིན་ཟེར་ཞུ་ནི་ལགས། ང་གི་ཁས་བླངས་ནང་ལུ་ཅིག་ཧེ་ལི་ལ་ལས་ན་ཧིང་ཚུན་ཚོད་ཀྱི་ལམ་འདི་ཏེ་སེལ་ནི་གི་ལོ་རྒྱུས་གསུངས་དེས་སྨོ་ལགས། ད་འདི་སེལ་ནི་འདི་སེལ་ནི་མས། དེ་འབདཝ་ད་ལུ་ཕན་ཐོགས་ག་དེམ་ཅིག་ལུ་ཡོད་ག་ཟེར་བའི་གི་ཞིབ་འཚོལ་ཅིག་གནང་ཡི་ག་ཟེར་མི་འདི་ལགས། ན་ཧིང་ལས་བརྒྱུད་དེ་སྦེ་དབང་འདུས་འོང་དགོ་པས། དབང་འདུས་ལས་བརྒྱུད་དེ་སྦེ་རྫོང་ཁག་གཞན་ཁར་ཕར་འགྱོ་སྟེ་འབད་རུང་ཏེ་གནམ་མེད་ས་མེད་ཅིག་ཁྱད་པར་སྦོམ་ཅིག་བཟོ་མ་ཚུགས་པའི་གི་བཟུམ་ཅིག་མཇལ་ཡི། ཨིན་དེ་ར་འབད་རུང་དམིགས་བསལ་གྱི་འདི་ཚུ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ད་འདི་ང་བཅས་ར་གི་གནམ་ལོ་2013གྱི་དམངས་གཙོ་ཚོགས་པ་གི་ཁས་བླངས་ནང་ལུ་མཇལ་ཏེ་ར་འབད་རུང་ར་ཏེ་འདི་ཐུབ་ནི་གི་ཐབས་ལམ་སྟོན་ཏེ་ར་ཡོད་ཟེར་ཞུ་ནི་ལགས། དེ་གིས་ཏེ་ང་བཅས་ར་ལམ་འདི་ཡོདཔ་ཅིག་ཀི་ལོ་མི་ཊར་འབད་བ་ཅིན་30 40དེ་ཅིག་ཐུང་ཀུ་བཟོ་དོ་ཟེར་ཞུ་ནི་ལགས། ག་ཏེ་དང་ག་ཏེ་བར་ན་ཐུང་ཀུ་བཟོ་ཡི་ན་གསུངས་གནང་ཤིག་ལགས། ད་རྩི་རང་ལས་མར་བྱོན་མི་དང་དགེ་ལེགས་ཕུག་ལས་མར་བྱོན་མི་དེ་ལས་ཤར་ཕྱོགས་ལུང་ཕྱོགས་ལས་ཕར་བྱོན་མི་འདི་ཚུ་ཡར་ལས་བསྐོར་བཞུགས་མི་དགོ་ཟེར་ཞུ་ནི་ལགས། མར་ལས་ཕྲང་སྦེ་སྦེ་བྱོན་སའི་གི་ས་གོ་ཡོད་ཟེར་ཞུ་ནི་ལགས། ལམ་ཀི་ལོ་མི་ཊར་ཧ་ལམ་ཅིག་ཐུང་ཀུ་འགྱོཝ་མས། དེ་འབདཝ་ད་ལུ་ལམ་སེལ་ས་ལས་ཕར་ལུ་རི་དོང་བཀལ་ཏེ་སྦེ་འགྱོ་དོ་ཟེར་དེ་གི་གནོད་པ་ཅིག་ཡོད་ག་མེད་ག་གསུངས་གནང་སོང་ཅིག། ད་ལཱ་འབད་བའི་མཐའ་མ་ལུ་དུམ་གྲ་རེ་གནོད་དེ་བྱུང་། དེ་འབདཝ་ཕན་པ་འདི་མང་སུ་ཅིག་གནོད་པ་འདི་ཉུང་སུ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་སེལ་ཏེ་བདའ་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་སྐར་མ་བཞི་གི་གསལ་བཤད་གནང་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ད་ནཱ་བྱོན་གནང་མི་གི་ད་རྫོང་སྡེ་དབུ་གཙོས་པའི་གི་མགྱོནམ་འདི་ཚུ་དང་འབྲུག་མི་ཡོངས་གཟིགས་གནང་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ། མ་གཞི་ད་རེས་འདེམས་ཁོངས་27གྱི་རྩོད་བསྡུར་གྱི་མཇུག་སྦེ་ཨིན་མི་ཁར་ལྷོ་ཐིམ་ཕུག་གི་རྩོད་བསྡུར་འབད་ནི་འདི་གིས་ཏེ་ལྷོ་ཐིམ་ཕུག་གི་མི་སེར་ཚུ་གི་ད་ཐུགས་ལུ་བབས་ཚུགས་པའི་གི་ལོ་རྒྱུས་རེ་ཞུ་དགོ་པའི་གནས་སྟངས་འོང་ག་ཡང་མི་ཤེས། ཨིན་དེ་འབད་རུང་ར་མི་སེར་དམངས་ཀྱིས་མཁྱེན་ལགས། འདས་པའི་གི་ལོ་ལྔ་ནང་ལུ་མི་སེར་གྱིས་གནམ་མེད་ས་མེད་ཐུགས་གཏད་གནང་། ད་གཞུང་གི་དབུ་ཁྲིདཔ་ཨིན་བློན་ཆེན་ཨིན་ཟེར་འགན་ཁུར་ཅིག་གནང་ད་ནི་འདི་གིས་བླམ་མ་ཧིང་མཛོདཔ་ལས་ཆོས་ཞུ་ཞུ་གི་བྱིན་རླབས་ཅིག་ཡོད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གི་སྐུ་གི་གྲིབ་མ་བཟུམ་སྦེ་བཀའ་སློབ་ཞུ་ཞུ་གི་བྱིན་རླབས་ཅིག་ཡོད་ནི་འདི་གིས་མི་སེར་དམངས་ཀྱི་ཐུགས་གཏད་དེ་གིས་སྦེ་གཞུང་སྐྱོང་ནི་གི་གོ་སྐབས་གནང་གནང་མི་གི་བསོད་ནམས་ཅིག་ཡོད་ནི་འདི་གིས་ད་ལྷོ་ཐིམ་ཕུག་གི་མི་སེར་ཚུ་ལུ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལོ་རྒྱུས་སོ་སོ་སྦེ་ཤུལ་མ་སླབ་ད་གེ། ད་རེས་དུས་ཚོད་དུམ་གྲ་ཅིག་ཐོབ་ད་ལུ་ང་རའི་སེམས་ཁར་ཡོད་པའི་ལོ་རྒྱུས་ཞུ་གེ་ཟེར་ཞུ་ནི་སྦེ་ཨིན། འདས་པའི་གི་ལོ་ལྔ་ནང་ལུ་གཞུང་སྐྱོང་ཡི་ལགས། གཞུང་སྐྱོང་མི་སྐབས་ལུ་ཉམས་མྱོང་འགྲན་ཟླ་མེད་པའི་ཉམས་མྱོང་མི་སེར་འབུམ་བདུན་གྱི་སྲོག་མི་དབང་མངའ་བདག་རིན་པོ་ཆེ་གི་ཕྱག་ལུ་བསྣམས་ཏེ་གིས་སྦེ་ཕྱག་ལཱ་མཛདཔ་ད་ལུ་དེ་གི་ཞབས་ཏོག་ཞུ་ནི་གི་ཉམས་མྱོང་ཅིག། ལན་ར་ཤི་ཡ་ཡུ་ཀེ་རེན་ཝར་གྱི་བྱིའུ་ཐོན་མི་སྐབས་ལུ་མར་ཁུ་ལི་ཊར་རེ་རེ་ཏི་རུ་120རེ་འཛེགས་པའི་སྐབས་ལུ་འཚོ་བ་སྐྱོང་ནི་ལུ་རྒྱབ་སྐྱོར་འབད་འབདཝ་གི་ཉམས་མྱོང་གཉིས། དེ་ལས་རྒྱལ་ཁབ་འདི་ཀོ་བིཌ་ཀྱི་ནད་གཞི་འོང་མི་སྐབས་ལས་ར་མི་དབང་མངའ་བདག་རིན་པོ་ཆེ་ག་དེ་སྦེ་གསུངས་ཡི་ཟེར་བ་ཅིན་ཀོ་བིཌ་ཀྱི་ནད་གཞི་འདི་ཧབ་ཅིག་གཉིས་ཁར་ལུ་མཇུག་བསྡུ་འོང་ཟེར། མཇུག་བསྡུ་བའི་མཐའ་མ་ལུ་ནིའུ་ནོར་མཱལ་ནང་འགྱོ་དགོ་ཟེར། རི་སེཊ་བ་ཊཱན་སྦེ་ཡུསི་འབད་ཟེར་བའི་གི་བཀའ་སློབ་གནང་ཞིནམ་ལས་རྒྱལ་ཁབ་ནང་ལུ་འཛམ་གླིང་ནང་རྒྱལ་ཁབ་ག་གིས་ལག་ལེན་མ་འཐབ་པའི་གི་འགྱུར་བ་འོང་ཡི་ལགས། འགྱུར་བ་འོང་མི་སྐབས་ལུ་འབད་ཚུགསཔ་ཅིག་དང་འབད་མ་ཚུགསཔ་ཅིག་གཉིས་མས། མི་སེར་གཞུང་གཡོགཔ་སྤྱི་གཡོགཔ་དུམ་གྲ་སེམས་སེམས་མེན་ཟེར་ཞུ་ནི་སྦེ། ཨ་ནི་གི་ཉམས་མྱོང་ཡོད་ནི་འདི་གིས་ད་ད་རེས་ང་གིས་རྒྱལ་ཡོངས་ཀྱི་གསུང་གྲོས་གནང་ས་ལུ་ ད་ལམ་ཨ་ལི་ཀ་ཏ་བཏང་ནི་དང་བེསི་ཀོས་བཤམ་ནི་གི་ལོ་རྒྱུས་ཞུ་ནི་གི་ང་ལུ་སྤྲོ་བ་མེདཔ་ཡར་སོ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་དང་པ་ར་འབྲུག་མི་ཡོངས་ལུ་ངེའི་ཧོངས་ལས་མཉམ་རུབ་ཚོགས་པ་གི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། འདས་པའི་གི་ལོ་ལྔ་གཞུང་སྐྱོང་སྡོད་པའི་སྐབས་ལུ་ཉམས་མྱོང་ནང་ལས་ཉམས་མྱོང་ང་བཅས་ར་ཕ་རྒྱུད་བུ་རྒྱུད་ལུ་ཕན་མི་ཉམས་མྱོང་ཅིག་ང་བཅས་ར་ག་ཅི་ཡོདཔ་ཟེར་བ་ཅིན་ང་བཅས་ར་ཆ་ཁྱབ་ཀྱི་དབུ་ཁྲིདཔ་འདི་བཏུབ་པས་ཟེར། འབྲུག་པའི་མི་སེར་ཚུ་འདི་གནམ་མེད་ས་མེད་ཁག་ཅིག་འདུག། རྒྱལ་ཁབ་འདི་འཛམ་གླིང་ནང་གི་ནོརབུ་ཅིག་ངོ་མ་ཨིན་མས་ཟེར་གྱི་ཉམས་མྱོང་ཅིག་མི་སེར་དམངས་ལུ་ཞུ་གེ་ཞུ་ནི་སྦེ། འབྲུག་རྒྱལ་ཁབ་འདི་ནཱ་ལས་ཕར་ད་སྟབས་མ་བདེཝ་མ་པ་ལས་མི་ཐོན་ནི་མས་ཟེར་གྱི་བློ་སྟོབས་ཅིག་ང་ར་ཐོབ་ཅི་ཟེར་ཞུ་ནི་སྦེ། ཨ་ནི་ཀོ་བིཌ་ཀྱི་ནད་ཡམས་འཚོ་བ་སྐྱོང་ནི་ལུ་སྟབས་མ་བདེཝ་ཐོན་སྡོད་པའི་སྐབས་མི་སེར་དམངས་ཀྱིས་ལགཔ་གཉིས་བསྡོམས་གཅིག་བཟོ་སྟེ་གི་སྦེ་ག་ར་ཐེངས་པ་གཅིག་གུ་འུ་རུག་བཏང་འོང་སྟེ་གི་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་སྦེ། སྟབས་མ་བདེཝ་རེ་མི་ཐོན་མནོ་བ་ཐོན་པ་ཅིན་འབྲུག་པའི་མི་སེར་ཚུ་ལུ་བློ་གཏད་ཚུགས་པས་ཟེར་གྱི་བློ་སྟོབས་ཅིག་བྱུང་ཡི་ཟེར་ཞུ་ནི་སྦེ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ད་ནཱ་ལས་ཕར་འགྱོཝ་ད་ལུ་གཞུང་སྐྱོངམ་ད་ལུ་ཡང་སྔོན་མ་གཞུང་སྐྱོང་ནི་གི་ཉམས་མྱོང་མེད་པར་གཞུང་ནང་འཛུལ་འཛུལཝ་ཅིག་སྦེ་ཕམ་ཨེ་བི་སི་ར་མ་ཤེས་པའི་གི་དོ་བའི་བུ་ཚུ་ཅིག་སྦེ་འབདཝ་ད་ལུ་གཞུང་སྐྱོང་པ་ཅིན་ལོ་ལྔ་གཞུང་སྐྱོང་སྡོད་པའི་སྐབས་ལུ་རྐང་རྗེས་ཅིག་བཞག་ར་བཞག་དགོ་ཟེར། རང་ལོ་80 90ལང་པའི་ཚེ་གི་ཐུབ་པ་ཅིན་ལོག་རྒྱབ་ལོག་ལྟཝ་ད་ལུ་སྦེ་ངལ་རངས་ཚུགསཔ་ཅིག་འབད་དགོ་ཟེར། ནཱ་ལས་ཕར་ད་སྲིད་ཚོགས་ག་གིས་གོ་སྐབས་ཐོབ་སྟེ་གི་སྦེ་གཞུང་སྐྱོང་རུང་མཉམ་རུབ་ཚོགས་པ་བཟུམ་སྦེ་སྐྱོང་དགོ་ཟེར་གྱི་མིང་གཏམ་ཅིག་བཞག་དགོ་ཟེར་ང་ལས་འབདན་ལོག་རྒྱབ་ལོག་ལྟ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལུ་ཕན་དགོ་ཟེར། ཁྲལ་རང་ལུ་ཕན་མི་གི་མནོ་བསམ་བཏང་ནི་མི་འོང་ཟེར། མི་རེ་རེ་གཉིས་གཉིས་ཐུགས་སྲསཔ་མས། ལཱ་སྦོམ་འབད་ང་ལས་ག་ར་དགའ་ཏོག་ཏོ་སྦེ་འགྱོ་མི་བཏུབ་པས་ལགས། ཨ་ནི་སྦེ་འགྱོ་བའི་སྐབས་ལུ་ད་རེ་རེ་གཉིས་གཉིས་ཐུགས་སྲས་ད་པ་ཁྱད་མིན་ནུག། རྒྱལ་ཁབ་ལུ་ཕན་པ་ཅིན་ཕ་རྒྱུད་བུ་རྒྱུད་ལུ་ཕན་པ་ཅིན་ཟེར་རྒྱལ་ཁབ་འདི་ཕ་སྡོད་ས་བུ་ལེགས་ཤོམ་སྦེ་སྡོད་ནི་གི་གོ་སྐབས་ཅིག་ཕུལ་ཚུགས་ནི་འདི་གིས་ང་གནམ་མེད་ས་མེད་བསམ་རྫོགས་ཅི། འབྲུག་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ། ཞུ་ནི་ལེ་ཤ་ཡོད་དེ་འབད་རུང་ར་ད་དུས་ཚོད་ཀྱིས་སྦེ་ང་གིས་ལོག་སྟེ་ནཱ་ལས་ཕར་ཚེ་ཐེངས་གཅིག་གུ་ག་ཏེ་ར་ཕྱི་རུ་ང་ཨ་ནི་ར་ཞུ་སྟེ་འོང་ཟེར་ཞུ་ནི་སྦེ། ཐུགས་སྲས་ད་མི་གི་མི་སེར་ཚུ་ག་ར་ལུ་ངེའི་ཧོངས་ལས་བཤགས་པ་ཕུལ་དོ་ཟེར་ལགས། ལགས། ད་སྐར་མ་དྲུག་གི་ནང་འཁོད་ཀྱི་གོ་སྐབས་འདི་ཕུལ་གེ། དྲི་བ་ཡོད་པ་ཕྱག་འཚལ་གནང་ལགས། ད་བདག་ཅག་ང་ཚ་ཞུ་ཡི་སྨོ་ལགས། ང་བཅས་ར་ག་ར་ཕྱི་ཁ་ལས་བསྟུན་གྲོས་རྐྱབ་ཞིནམ་ལས་དྲི་བ་མ་པ་ལས་མི་ཞུ་ཟེར་བའི་གི་ཐག་བཅད་དེ་སྦེ་བྱོན་བྱོནམ་མེན་ན་མནོ་བའི་དོགས་པ་འདི་ཟ་འོ་དེ་ར་སྡོད་མི་མས་ལགས། ད་སེང་སྐར་མ་དྲུག་གི་གོ་སྐབས་ཡོད་པ་ལགས། འབྲུག་ཕུན་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་དྲི་བ་མ་ཞུ་རང་ཞུ་ཐབས་མེདཔ་སྦེ་ཡར་སོ་ཡི་ཞུ་དོ་ལགས། ཏེ་ཨིན་རུང་ཏེ་ད་ཐབས་ར་མིན་འདུག་ཞུ་དགོ་པས་ཟེར་ལགས། ཏེ་ད་ང་ར་གི་དྲི་བ་འདི་ཟེར་རུང་ཏེ་ད་ནཱ་བུ་ཏེ་མི་རྗེ་གཞུང་དབུ་བརྙེས་ཏེ་བཞུགས་པའི་གི་སྐབས་སུ་ལུ་ཏེ་ད་ང་བཅས་ར་གི་ཏེ་ད་བཙག་འཐུ་ལས་གྲུབ་པའི་གི་གཞུང་འབད་རུང་འདྲ་ཚོགས་པ་ལ་ལུ་ཅིག་གིས་ཏེ་ད་ཕྱིའི་རྒྱལ་ཁབ་ནང་མར་བྱོན་ཏེ་སྦེ་ཏེ་ཨ་ནི་སྦེ་མ་དངུལ་འཚོལ་བའི་གི་ལོ་རྒྱུས་འདི་ཏེ་ད་ང་བཅས་ར་གི་ཏེ་ད་མི་སྡེ་བརྡ་བརྒྱུད་ནང་འབད་རུང་འདྲ་ཏེ་ཞལ་ལས་གསུངས་ཏེ་ཏེ་ད་སྒྲ་བིབ་བིབ་སྦེ་དེ་སྦེ་ཡར་སོ་ཡི་ཞུ་དོ་ལགས། ད་དེ་བཟུམ་གྱི་གནས་སྟངས་འདི་ཏེ་ད་གལ་སྲིད་ག་དེམ་ཅིག་སྦེ་མི་རྗེ་ཏེ་སྟབས་ལེགས་སྟེས་དབང་གིས་སྦེ་དུས་ཅི་གི་བཙག་འཐུ་ནང་ལུ་བཙག་འཐུ་གྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་རྗེ་གིས་དེ་སྦེ་གཟིགས་ནི་གི་ཏེ་ད་འཆར་གཞི་འབད་རུང་འདྲ་སྲིད་བྱུས་དང་ཏེ་2029གི་དོན་ལུ་བཅའ་སྒྲིག་རྐྱབ་ནི་གི་ཏེ་ད་ནི་སྲིད་བྱུས་ག་དེ་སྦེ་ཡོད་ག་ཅིག་འདི་གི་བསམ་འཆར་མདོར་བསྡུས་ཅིག་གསུང་གནང་ཞུ་ནི་ཨིན་ལགས། ག་ཅི་གུ་ལས་ལགས། ཨ་ནི་ང་བཅས་ད་ཕྱིའི་རྒྱལ་ཁབ་ནང་མར་འགྱོ་སྟེ་སྦེ་ཏེ་མ་དངུལ་འཚོལ་ཏེ་སྦེ་ལོག་སྟེ་ཏེ་2029གི་ལོ་ལོག་སྟེ་བཙག་འཐུ་ནང་ལུ་འོང་པ་ཅིན་འདི་ལུ་ལྷན་ཐབས་ཀྱི་དོན་ལུ། ལགས། ད་མ་གཞི་ད་དུས་ཅི་གོ་སྐབས་མ་ཐོབ་པ་ཅིན་ཟེར་ལོ་རྒྱུས་འདི་2029ཚུན་ཚོད་གཞུང་སྐྱོང་སྟེ་འོང་ཟེར་སླབ་ནི་མེད་ལགས། ད་རུང་ཐུགས་ཚ་གྱང་མེད་ཟེར། ཨིན་རུང་ཁོ་གི་དྲི་བ་འདི་ཏེ་ད་གཞུང་སྐྱོང་མེན་ཏེ་འབད་རུང་ར་རྒྱལ་ཁབ་སྐྱོང་ནི་གི་མ་དངུལ་གྲ་སྒྲིག་ཡོད་ཟེར་བའི་ལོ་རྒྱུས་མས། དུས་ཚོད་མི་ལང་སྨོ་ལགས། དེ་ཞུ་སྟེ་ང་བློ་མ་བདེ་ཟེར་ཞུ་ནི་སྦེ། ཁྲིམས་ཀྱི་མཁས་མཆོག་འདི་ཚུ་གིས་གཟིགས་བཞུགས་བཞུགསཔ་གསན་བཞུགས་བཞུགསཔ་ཨིན་པ་ཅིན་ཁྲིམས་ལས་འགལ་སྲིད་ཟེར་ཞུ་ནི་སྦེ། རྩ་ཁྲིམས་ཅན་གྱི་གནས་སྟངས་གཟིགས་ཤིག་ལགས། སྲིད་ཚོགས་ཀྱིས་རྒྱལ་ཁབ་གཞན་ཁ་ལས་འདི་ཕར་བཞག་འབྲུག་པའི་མི་ལས་མ་དངུལ་འཚོལ་མི་ཆོགཔ་ལགས། སྲིད་ཚོགས་ནང་ལུ་མ་དངུལ་རྒྱབ་སྐྱོར་གནང་དགོ་པ་ཅིན་སྲིད་ཚོགས་དེ་ནང་ལུ་ཐོ་བཀོད་འབད་འབདཝ་གི་མི་དགོ་ལགས། ཏི་རུ་གི་གྱངས་ཁ་ཡོད་འཚོལ་མི་ཆོགཔ་ལགས། ད་ཨ་ནི་འབདཝ་ད་ལུ་ལན་མདོར་བསྡུས་སུ་སྦེ་ཞུ་ད་གེ། སྐྱེ་ས་རེ་སྐྱེ་ནི་གི་ལམ་རེ་འཛོལ་ཡི་གི་རྒྱལ་ཁབ་འདི་ཤུལ་ལས་བཙག་འཐུ་འདི་རྒྱལ་ཁབ་ནང་འབད་སྦེ་བཙག་འཐུ་གི་རི་མོཊ་ཀོན་ཊོལ་འདི་རྒྱལ་ཁབ་གཞན་ཁ་ལས་བཤལ་ནི་གི་སྲོལ་ཅིག་མ་བཙུགས་ག་ཟེར་གྱི་དོགས་པ་ཅིག་འདི་སྦོམ་སྦེ་ཟ་ཅི་ཟེར་ཞུ་ནི་སྦེ། དེ་ཁྲིམས་ལས་སྦོམ་སྦེ་ར་འགལ་སྲིད། ཁྲིམས་བདག་འཛིན་འཐབ་མི་འདི་ཚུ་གིས་ཐུགས་ཁར་བསྣམ་དགོཔ་ཅིག་བཟུམ་ཅིག་མཇལཝ་མས་ཟེར་ཞུ་ནི་སྦེ་ལགས། ལགས། མི་རྗེ་ཏེ་ད་ར་ལོ་ལྔ་གི་རིང་ལུ་ཏེ་ང་བཅས་ར་རྒྱལ་ཁབ་འདི་ནཱ་གིས་ལེགས་ཤོམ་སྦེ་ར་སྐྱོང་ཡི་ཟེར་ཞུ་ནི། ཏེ་ང་ར་གིས་ཤེས་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། དྲོ་པ་ ཏེ་ས་ནང་འགྱོ་བའི་ཧ་ཤོས་ཕྱི་རུ་ཉན་ཕྱི་ཤོས་སྦེ་ར་ཤེས། ཏེ་ག་ཅི་ཤེས་མི་འདི་ག་ཅི་སྨོ་ཟེར་བ་ཅིན་ང་རའི་གི་ས་དེ་ཡར་ཆུ་སྦོ་ལོགས་ཁར་འབད་ནི་དེ་གིས་ཏེ་ཁྱོད་དྲོ་པ་ག་དེ་ཅིག་ཁར་བྱོནམ་ན་ཕྱི་རུ་ག་དེ་ཅིག་ཁར་བྱོནམ་ན་ང་ར་གིས་ཤེས་ཟེར་ཞུ་ནི། ནཱ་གིས་ཏེ་གནམ་མེད་ས་མེད་རྩ་འགེངས་ཏེ་འབད། ཏེ་དེ་ནང་ལས་ང་བཅས་ར་གི་སྨན་ཁང་ནང་ལུ་འབད་དེ་ར་འབད་རུང་ཏེ་ནཱ་མི་རྗེ་གིས་ཏེ་གནམ་མེད་ས་མེད་རྩ་འགེངས་ཏེ་ཏེ་ཕར་ལུ་ཏེ་ད་ང་བཅས་ཀྱི་སྨན་ཁང་འདི་ཚུ་སྦོམ་ལེ་ཤ་ར་རྐྱབ་སྟེ་འདུག་ཟེར་ཞུ་ནི། ཏེ་དེ་འབདཝ་ཕར་གྱི་རྫོང་གཞིས་འདི་ག་དེ་སྦེ་སྦོམ་འདི་འབད་དེ་ར་འབད་རུང་ཏེ་ད་དེ་ནང་ལས་སྨན་ཁང་གི་ནང་ལཱ་འབད་མི་འདི་ཚུ་ཏེ་ཙམ་ནུམ་སྦེ་ར་ཏེ་འགྱོ་དེས། ཏེ་གཅིག་འདི་མ་པ་འདི་ཏེ་རོགས་ད་རྩ་ག་རྒྱག་ས་རྩ་ག་ལེན་ས་ཏེ་འགྱོཝ་མས་མ་པ་ཏེ་འདི། ཏེ་འདི་དེ་སྦེ་ཨིན། ཏེ་ད་གཅིག་འདི་ང་བཅས་ཀྱིས་ཨ་ནི་IWP ཨིན་ཟེར་ཨ་ནི་སྦེ་སླབ་མས་ལ་ལུ་ཅིག་གིས། ཏེ་ཨ་ནི་སྦེ་འབདཝ་ད་མི་རྗེ་གིས་ནཱ་ལས་ཕར་གཞུང་སྐྱོང་པ་ཅིན་IWP འདི་ཚར་གཅིག་བསྐྱར་ཞིབ་འབད་ནི་གི་འཆར་གཞི་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས། གཞུང་ང་བཅས་ཀྱིས་སྐྱོང་སྟེ་གིས་སྦེ་ལེགས་ཤོམ་སྦེ་ཡར་སོ་ཡི་ཟེར་གྱི་གསུང་གྲོས་གནང་མི་མས། གཞུང་གཅིག་ཁར་སྐྱོང་སྐྱོངམ་ཨིན་ལགས། བཙག་འཐུ་ལས་གྲུབ་མི་གི་མི་ངོམ་བློན་པོ་དགུ་དང་ང་ར་བློན་ཆེན་འབད་འབད་འབད་ཏེ་རྒྱལ་ཁབ་ནང་གི་སྤྱི་གཡོགཔ་གཞུང་གཡོགཔ་འབྲིང་འདི་འདི་ཚུ་གི་གྲས་ད་ལྟོ་ཨུབ་ཏན་འདི་ཁོ་ར་ཚུད་ང་བཅས་གཅིག་ཁར་སྐྱོང་སྐྱོངམ་ཨིན་ཟེར་ཞུ་ནི་སྦེ་ཨིན། གོ་སྐབས་ཐོབ་ཅི་པ་ཅིན་IWP འདི་ག་དེ་སྦེ་འབད་འོང་ག་ཟེར་མས། IWP མེད་ཟེར་ཞུ་ནི་སྦེ་ཨིན་ལགས། ང་ཨ་ནི་ཅིག་སེམས་ཁར་དྲན་སྡོད་སྡོདཔ་ཨིན་ལགས། རྩོད་བསྡུར་མ་ཧེང་རྩོདཔ་གནང་ས་ལུ་IWP བཅོ་ཁ་རྐྱབ་ནི་ཟེར་མས། IWP ང་བཅས་ཞི་གཡོག་ལྷན་ཚོགས་དང་གཞུང་གསུང་གྲོས་གནང་ཤེས་རིག་ལྷན་ཁག་དང་གཞུང་གསུང་གྲོས་གནང་སྟེ་གིས་སྦེ་IWP མ་བཏུབ་བཏུབ་སྦེ་བཅོ་ཁ་རྐྱབ་ད་ཡི་མིང་IWP ཟེར་མ་སླབ་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ནཱ་གཟིགས་བཞུགས་མི་འདི་ཚུ་ལུ་IWP ཟེར་མི་འདི་བཅོ་ཁ་རྐྱབ་ད་ཡི་གོ་ལགས། APA ཟེར་མི་འདི་བཅོ་ཁ་རྐྱབ་ད་ཡི་གོ་ལགས། GPMD ཟེར་མི་གི་གཙུག་སྡེ་འདི་མི་དགོ་ལགས། GNS ཟེར་མི་གཙུག་སྡེ་འདི་མི་དགོ་ལགས། འདས་པའི་གི་ལོ་ཕྱེད་དང་གཉིས་ཀོ་བིཌ་འདི་མཇུག་བསྡུ་བའི་ཉིནམ་ལས་རྒྱལ་ཁབ་ནང་ལུ་གཞི་བསྒྱུར་གྱི་ལཱ་དམ་དུམ་འབདཝ་མེན་ལགས། ལྷན་ཁག་10འདི་འགོ་བཟུང་། ང་བཅས་ནཱ་གི་གཙུག་སྡེ་ཌི་པཱརཊ་མེནཊ་ཟེར་རུང་ཏེ་58ལས་39 གུ་ཕབ། GNS མེདཔ་བཟོ། རྫོང་ཁག་ཡར་རྒྱས་གོང་འཕེལ་ལྷན་ཚོགས་མར་ནང་སྲིད་ལྷན་ཁག་དང་གཅིག་ཁར་བརྡབ། TCB འདི་DOT བཟོ། འགྱུར་བ་གནམ་མེད་ས་མེད་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་གི་ད་རིས་ཚུན་ཚོད་ང་འགྱུར་བ་འབད་མི་འདི་ཚུ་གིས་ཝའི་དེ་གི་ལོ་རྒྱུས་ཅིག་གསུང་ནི་མིན་ནུག། IWP གི་ལོ་རྒྱུས་ར་གསུང་དོ་མས་ཟེར་ནཱ་གཟིགས་བཞུགས་མི་ཡོད་པ་ཅིན་IWP མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ཐུགས་ཁར་བསྣམས་གནང་ཟེར་ལགས། ལགས། གཞན་ཡོད་ག་ལགས་དྲི་བ་ལགས། དྲི་བ་བཀོད་དཀར་ཆ་ནང་ལགས། སྐར་མ་གསུམ་སྐར་མ་གཅིག་འདུག་ལགས། ལགས། གོ་སྐབས་བྱིན་གནང་། ལགས་ལགས། ད་འདས་པའི་གཞུང་ཏེ་མི་རྗེ་བློན་ཆེན་བགྲེསཔ་ཁྱོད་ར་གིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ཕྱག་ལཱ་མཛད་ཅི། ཨིན་ས་ཅི་རུང་སྟབས་མ་བདེཝ་ཐོན་མི་སྐབས་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་འབད་བ་ཅིན་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར། ད་ང་བཅས་ཀྱིས་ད་ཚར་གཅིག་འབདཝ་ད་ལུ་ཀརྨ་ཕིཌ་ཀྱི་དཀའ་ངལ་བྱུང་སྟེ་གིས་སྦེ་ད་ང་བཅས་སྒོང་རྡོག་ནང་འདྲེན་འབད་དེ་གིས་འབདཝ་ད་ལུ་ཏེ་མར་ལྷོ་ཕྱོགས་ཁ་ཐུག་གི་རྫོང་ཁག་ཚུ་ནང་ལུ་ཏེ་སྟབས་མ་བདེཝ་ག་དེ་སྦེ་བྱུང་ཡི་ག། ད་ཨ་ནི་མི་སེར་བསྟུན་གྲོས་འབད་དེ་གིས་སྦེ་དཀའ་ངལ་བྱུང་བྱུངམ་ཨིན་ན་མི་སེར་བསྟུན་གྲོས་མ་འབད་བར་སྦེ་ཡར་སོཔ་ཨིན་ན་ཨ་ནི་ཅིག་གསལ་གསུང་གནང་ཟེར་ཞུ་ནི་ཨིན་ལགས། ལགས། སྐར་ཆ་30དེ་ཅིག་ཡོད་ལགས། སྐར་ཆ་20ར་མེད་ལགས་ད། ལགས། ད་སྐར་ཆ་20ནང་ང་ལན་འདི་ཞུ་མི་ཚུགས་ནི་མས། སྟབས་མ་བདེཝ་གནམ་མེད་ས་མེད་མ་ཐོན་ལགས། སྒོང་རྡོག་ཧོར་ཌིང་འབད་བའི་ལོ་རྒྱུས་ཅིག་ཐོན་ཡི། སྒོང་རྡོག་ཡོད་མི་འདི་ཚུ་གིས་བཙོང་མི་བཏུབ་པས་ཟེར་ལོ་རྒྱུས་ཅིག་ཐོནམ་མ་གཏོགས་ཅིག་དེ་ནང་ལུ་ད་གནས་སྟངས་སྐྱོ་དྲགས་འགྱོ་བའི་སྐབས་ལུ་ཚོང་འབྲེལ་གྱི་ལཱ་ལམ་ལེགས་ཤོམ་མ་འགྱོ་བའི་སྐབས་ལུ་སྒོང་རྡོག་ག་དེ་སྦེ་བཙོང་ཡི་ག་གི་མི་སེར་དང་གཅིག་ཁར་བསྟུན་གྲོས་འབད་མ་འབད་གི་ལོ་རྒྱུས་འབད་ནི་འདི་གིས་ད་མ་པམ་དྲིཝ་ད་ང་ཞུ་ད་གེ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་དགོ་ནི་མས། ནད་ཡམས་ཀོ་བིཌ་19འདི་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཁས་བླངས་ཀྱི་ལག་ཆ་གཙོ་བོ་ཅིག་སྦེ་འགྱོ་དོ་བཟུམ་མའི་གི་ཚོར་སྣང་རེ་མཇལ་ཡི་ལགས། ཏེ་མང་ཤོས་ཀྱིས་ར་གསུངམ་མས་ལགས། ནད་ཡམས་ཀོ་བིཌ་19འདི་ང་བཅས་ར་བདེ་སྲུངཔ་ཨིན་ལོ་འབྲུག་མི་ག་ར་གིས་རབ་རུབ་བཏང་སྟེ་སྦེ་བཀག་ད་ཡི་ཟེརཝ་ད་ལུ་ད་རེས་འབྲུག་མཉམ་རུབ་ཚོགས་པའི་གི་ལག་ཆ་གཙོ་བོ་ཅིག་སྦེ་ལག་ལེན་འཐབ་ད་ལུ་ག་དེ་སྦེ་ཅིག་འོས་འབབ་འདུག་ག་ཟེར་ལགས། ཁས་བླངས་ཀྱི་ལག་ཆ་གཙོ་བོ་ཅིག་སྦེ་ལག་ལེན་འཐབ་མི་འདི་ལགས། ལགས། ང་དྲི་བ་འདི་ལེགས་ཤོམ་ཅིག་སྦེ་ཧ་མ་གོ། ཨིན་དེ་འབད་རུང་ད་རེས་མཉམ་རུབ་ཚོགས་པ་གིས་ཀོ་བིཌ་ཀྱི་སྐོར་ལས་གནམ་མེད་ས་མེད་གྲུབ་འབྲས་སྟོན་སྟོནམ་བཟུམ་གྱི་ལོ་རྒྱུས་སླབ་མས། ང་བཅས་ཀྱི་ཁས་བླངས་འདི་མ་འབད་དེ་ཁས་བླངས་ཀྱི་གྲངས་སུ་དང་འབད་འབད་ཅོ་ཅོ་གི་གྲངས་སུ་མ་བཙུགས་རུང་བཏུབ་པས་ཟེར་གྱི་ལོ་རྒྱུས་གསུང་གནངམ་བཟུམ་ཅིག་སྦེ་ཚོར་ཡི། དེ་སྦེ་ཨིན་པ་ཅིན་ང་གིས་མི་ཤེས་ཟེར་ཞུ་ནི་སྦེ་ཨིན་ལགས། ཀོ་བིཌ་19གི་ནད་ཡམས་འདི་བྷུ་ཊཱན་ནང་རྐྱངམ་ཅིག་འོང་སྡོད་སྡོདཔ་འབད་བ་ཅིན་ར་ཏེ་ད་རུང་དེ་སྦེ་སླབ་ད་རུང་བཏུབ་པས་ལགས། ཀོ་བིཌ་འདི་འཛམ་གླིང་ནང་གི་ནད་ཡམས་སྦོམ་ཤོས་སྦོམ་ཤོས་ཅིག་ཨིན། མི་སེར་ཡོདཔ་ཅིག་ཧ་ལམ་འབུམ་70དེ་ཅིག་གི་སྲོག་བཅད་ད་ཡི། འཛམ་གླིང་ནང་གི་དཔལ་འབྱོར་ཡིན་ངེས་ཐིང་ངེས་སྦོམ་ཤོས་སྦོམ་ཤོས་འདི་ཚུ་ཡང་པུས་མོ་གུ་ར་བརྡབ་ད་ཡི་ལགས། འདས་པའི་གི་ལོ་ལྔ་གི་ཉམས་མྱོང་གི་ལོ་རྒྱུས་གསུང་གནང་མི་མས། འདས་པའི་གི་ལོ་ལྔ་ལཱ་འབད་ནི་གོ་སྐབས་ཐོབ་ད་ལུ་ལོ་ལྔ་ལཱ་འབད་ནི་གོ་སྐབས་ཐོབ་ད་ལུ་མཉམ་རུབ་ཚོགས་པ་གི་བར་ན་ལས་ལོ་གསུམ་ཉིནམ་ཟ་གི་ཟཝ་དེ་ཟ་ད་ཡི། ད་གི་དེ་གི་ལོ་རྒྱུས་ཅིག་སླབ་ནི་མེད་པའི་གི་དུས་སྐབས་འབད་བ་ཅིན་ཏེ་ང་བཅས་འཛོལ་སོང་ནུག། དགོངསམ་མ་ཁྲེལ་ཟེར་ཞུ་ནི་སྦེ། ཨིན་རུང་གྲུབ་འབྲས་འདི་ད་ལྟོ་ང་བཅས་ར་ཕམ་སྤུན་ཆ་ག་ར་གདོང་ཁར་རྐྱབ་སྡོད་ནི་ཡོད་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་མི་གི་སྐབས་ལུ་རྐང་རྗེས་ཅིག་སྦོམ་སྦེ་ར་བཞག་ཡི་ཟེར་བའི་ལོ་རྒྱུས་ཅིག་གསུངས་དེས་ལགས། ད་ད་རེས་ནངས་པ་མི་སེར་འདི་ཚུ་གིས་ཨ་ཙི་རེ་སེམས་མ་དགའ་བའི་ལོ་རྒྱུས་རེ་ཤེས། ཞི་གཡོགཔ་ནང་ལས་དགོངསམ་ཞུ་འགྱོ་མི་མང་སུ་ཐོན་མི་འདི་རྐང་རྗེས་གཙོ་བོ་འདི་ཨ་ནི་མེན་ན་མནོ་བའི་དོགས་པ་ཡང་ཟཝ་མས་ལགས། འདི་ག་དེ་སྦེ་ཐུགས་ལུ་བསྣམ་ད་རུང་བཏུབ་ལགས། ད་ལྟོ་མང་ཤོས་ཀྱིས་མི་མཁྱེན་ཏེ་འོང་། འཛམ་གླིང་ནང་གི་དམངས་གཙོ་གི་རིང་ལུགས་མཁས་མཆོག་འདི་ཚུ་གིས་ཞིབ་འཚོལ་ཅིག་འབད་བལྟ་བ་ཅིན་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་མི་སྐབས་ཀྱི་རྐང་རྗེས་འདི་འཛམ་གླིང་ནང་ལུ་ལོ་15་16་གི་རྒྱབ་ལས་མཁས་མཆོག་ཚུ་གིས་མི་མང་ལུ་གསར་བཏོན་འབད་འོང་ཟེར་ཞུ་ནི་སྦེ་ཨིན། ལྷག་བསམ་རྣམ་དག་སྦེ་ག་དེ་སྦེ་ཞུ་ཡི་ག་ཟེར་ཨ་ནི་ཅིག་མཁྱེན་དགོ། ད་རེས་དུས་ཚོད་ཀྱི་དོན་ལུ་དེ་བཤད་པ་རྐྱབ་ནི་གི་དུས་ཚོད་ང་གིས་ལང་ལངམ་བཟུམ་མ་མཐོང་། གཞུང་གཡོགཔ་དགོངསམ་ཞུ་མི་ཟེར་སླབ་མས། ད་དེ་མང་ཤོས་ར་ང་གིས་འབད་བ་ཅིན་རུང་ཨོསི་ཊྲེ་ལི་ཡ་འགྱོ་མི་ཚུ་གི་ལོ་རྒྱུས་མས། རྒྱལ་ཁབ་ལུ་མ་རྩ་གཞི་བཙུགས་ཨིན་ལགས། གནམ་མེད་ས་མེད་ལེགས་ཤོམ་མེན་མས། དོ་རུང་ཨ་ཙི་བྱོན་རུང་ཁྱད་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་སྐར་མ་བཞི་གི་རིང་ལུ་གསལ་བཤད་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། ད་ད་རེས་ཏེ་སྤྱི་ཚོགས་བཞི་པའི་གི་བཙག་འཐུ་གི་ནང་ལུ་ཏེ་མི་མང་རྩོད་འགྲན་ནང་ལུ་བྱོན་གནང་མི་ཏེ་ང་བཅས་ར་གི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་སྡེ་དབུ་གཙོས་པའི་གི་ཏེ་མི་སེར་ཡོངས་དང་ཏེ་ལྷག་པར་དུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཕྱི་ནང་གཉིས་ལུ་བཞུགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ད་ལྷག་པར་དུ་ཏེ་ད་ང་བཅས་ར་གི་མི་རྗེ་གིས་ཏེ་དུས་ཅི་གི་གཞུང་འདི་ལོག་བྱོན་ཚུགས་ཟེར་བཀའ་སློབ་གནང་མི་འདི་ལུ་ཏེ་ད་ང་ར་ཡང་སེམས་གནམ་མེད་ས་མེད་དགའ་ཡི་ཞུ་ནི་ཨིན་ལགས། ད་མ་པ་ང་ར་གི་ཏེ་མཉམ་རོགས་ང་ར་གི་ངོ་ཚབ་གཞན་མི་ཚུ་གི་ཐད་དུ་ལུ་ད་ང་གིས་ཞུ་ནི་མེད་ལགས། ང་ར་གཅིག་གི་ཁ་ཐུག་ལུ་འབད་བ་ཅིན་མི་རྗེ་བྱོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལྷོ་ཐིམ་ཕུག་གི་ས་ཁོངས་ནང་ཏེ་ཕན་པ་གིས་མ་ཚད་འབྲུག་རྒྱལ་ཁབ་ཅིག་ནང་ར་ཏེ་ང་བཅས་བ་ལྷག་པའི་ཏེ་མི་རྗེ་བ་ལྷག་པའི་གི་ཏེ་ག་གིས་ཕན་མི་ཐོགས་འོང་ཟེར་མནོ་ཡི་ལགས། ཏེ་ང་བཅས་ར་གི་2018་ལས་2023་གཞུང་དབུ་བརྙེས་པའི་གི་སྐབས་སུ་ལུ་ཏེ་བཅོས་རིག་མེད་པའི་གི་རིགས་ལས་རྣམ་རྟོག་མེད་པའི་གི་ཆརཔ་ཟེར་དོ་བཟུམ་སྦེ་ཏེ་འབྲུག་རྒྱལ་ཁབ་ནང་ལུ་འཛམ་བུ་གླིང་ནང་ལུ་ནད་ཡམས་འདི་བཟུམ་མའི་གི་གདུག་ཅན་ཅིག་ཐོན་འོང་པའི་གི་སྐབས་སུ་ལུ་ཏེ་མི་རྗེ་བོ་དཀའཝ་ག་དེམ་སྦེ་སྤྱད་ཅི་ག་དང་ཏེ་དེ་གིས་ཏེ་ཕྲ་ཞིང་ཕྲ་བ་སྦེ་ཏེ་ང་ར་དང་འབྲུག་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཏེ་ང་བཅས་ར་གི་ཏེ་ད་མི་སེར་གྱི་ཁ་ཐུག་ལས་ང་བཅས་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལུ་ལགས་ཏེ་ལོ་ངོ་15་དེ་ཅིག་གི་ཧེ་མ་ལུ་ཏེ་ང་བཅས་ལུ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་ཁ་ལས་ཏེ་ང་བཅས་མི་སེར་ལུ་གསོལ་རས་བཏབ་པའི་གི་འགན་འཁྲི་ཅིག་ག་ཅི་གནང་ཡི་གོ་ཟེར་བ་ཅིན་བཙག་འཐུ་གི་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་གནང་ཡི་ཟེར་ཞུ་ནི་ཨིན་ལགས། འདི་ལུ་ཏེ་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་བློ་གཏད་ཡིད་ཆེས་ཀྱི་སྒོ་ལས་སྦེ་ཏེ་ལོ་ངོ་ལྔ་གཞུང་སྐྱོང་གི་གོ་སྐབས་དེ་གི་ཤུལ་ལས་ལོ་ངོ་10་དེ་ཅིག་ལྡོག་ཕྱོགས་ཀྱི་གོ་སྐབས་གནང་མི་འདི་ལུ་ཏེ་ད་ང་ར་གིས་དུས་ནམ་ཡང་མ་བརྗེད་པའི་གི་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ཨིན་ལགས། སྤྱིར་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་ཡབ་སྲས་གསུམ་བཞུགས་ཡོད་པའི་སྒང་ལས་བརྟེན་ཏེ་ཏེ་ང་བཅས་ར་གི་རྒྱལ་ཁབ་འདི་གི་གནས་སྟངས་འདི་ཏེ་ལཱ་དང་བྱ་བ་ག་ཅི་ར་འབད་རུང་འབད་དགོ་བདེ་ཏོག་ཏོ་ཏེ་ནཱ་ལས་ཕར་ཕར་ད་དྭངས་བཟང་འགྱོ་བའི་གི་ལམ་འདི་ར་འབད་རུང་ཏེ་ལམ་འདི་ཧིང་སངས་ས་ཅིག་ཡོདཔ་སྒང་ལས་བརྟེན་ཏེ་ཏེ་རང་ཡང་ན་གཞོན་ཅིག་ཨིན། ན་གཞོན་གྱི་ཆ་སྒོ་ལས་ཏེ་ད་རེས་ནཱ་ལུ་ཏེ་ང་བཅས་ཀྱི་ངོ་ཚབ་ལྔ་ཨིན་མི་གི་གྲལ་ཁར་ལུ་ཏེ་ད་གཞོན་ཤོས་ང་ར་ཨིན། ཏེ་དེ་འབདཝ་ད་ལུ་ཏེ་དོགས་པ་དང་སྤུ་ཙམ་འདི་ག་ནི་ཡང་མེད་ཞུ་ནི་ལགས། ནཱ་བུ་ལུ་ཕྱག་ཅིག་ཞུ་མ་ཚུགས་པའི་གི་འདི་ག་ནི་ཡང་མེད་ཞུ་ནི་ལགས། གཙོ་བོ་གཙོ་བོ་ཏེ་ང་ར་གི་ཏེ་ད་དཔེ་ལྟ་ས་ཅིག་ཏེ་མི་རྗེ་ད་ལྟོ་ནཱ་ལུ་བཞུགས་ཏེ་སྦེ་ཡོད་ལགས། ཏེ་ནཱ་བུ་གི་སྐུ་དང་དྲིན་པ་ལས་བརྟེན་ཏེ་ཏེ་ང་ར་གི་བཀའ་སློབ་དང་ལམ་སྟོན་འདི་ཚུ་ཞུ་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱག་ཅིག་ཞབས་ཏོག་ཞུ་ནི་ལུ་ཏེ་ཐེ་ཚོམ་རྩ་དང་པོ་ལས་མེད་ཟེར་ཞུ་ནི་ལགས། དེ་ལས་ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཁས་བླངས་ཀྱི་ཐད་ལུ་ཁས་བླངས་གསལ་བསྒྲགས་ཀྱི་ཐད་དུ་ལུ་ཏེ་གནམ་མེད་ས་མེད་ཞུ་དགོཔ་ཅིག་མ་བརྗེད་ཞུ་ནི་ལགས། ད་རེས་ཚུན་ཚོད་འདེམས་ཁོངས་45་དེ་ཅིག་གི་ནང་ལུ་མི་མང་རྩོད་འགྲན་འདི་ཏེ་ད་རེས་ཚུན་ཚོད་46་ཨིན་པས་ལགས། ཏེ་ལྟག་མ་གི་འབདཝ་ད་ལུ་47་ཚང་ནི་ཨིན་པས། ཏེ་དེ་འབདཝ་ལས་བརྟེན་ཏེ་ཁས་བླངས་གསལ་བསྒྲགས་ག་ར་ཕྲ་ཞིང་ཕྲ་བ་སྦེ་ཞུ་ཚར་ཡི། ད་ཨིན་རུང་ཏེ་ང་ར་གི་ཁ་ཐུག་ལས་ཏེ་ད་དུས་མཐུན་གྱི་ཁས་བླངས་གསལ་བསྒྲགས་དང་ཡུན་བརྟན་གྱི་ཁས་བླངས་གསལ་བསྒྲགས་འབདཝ་ད་དུས་མཐུན་གྱི་ཁས་བླངས་གསལ་བསྒྲགས་འདི་ཏེ་མདང་ཞག་ང་བཅས་ར་མ་མ་ཏེ་སྤྱི་མཉམ་འཛོམས་འདུ་རྐྱབ་པའི་གི་སྐབས་སུ་ལུ་མི་སེར་གྱི་སྐུ་མདུན་ལུ་ཞུ་ཚར་ཡི། ཏེ་དེ་འབདཝ་ལས་བརྟེན་ཏེ་ཏེ་ཡུན་བརྟན་གྱི་ཁས་བླངས་གསལ་བསྒྲགས་དུམ་གྲ་ཅིག་མ་ཞུ་འདྲཝ་ཅིག་འབད་བ་ཅིན་རང་ཡང་བསམ་མི་བཟོད་ནི་མི་ཚུགས་མནོ་བ་ལས་བརྟེན་ཏེ་ཏེ་ང་ར་གི་ཁ་ཐུག་ལས་ཏེ་ཡུན་བརྟན་གྱི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་གཙོ་བོ་གཙོ་བོ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ལྟོ་གི་གནས་སྐབས་ནང་ལུ་ཏེ་ག་ཅི་ཁག་ཆེ་ཟེར་བ་ཅིན་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་གཏང་དགོཔ་འདི་ཁག་ཆེ་ཟེར་ཞུ་དོ་ལགས། དཔལ་འབྱོར་གོང་འཕེལ་བཏངམ་ཙམ་ཅིག་གིས་མི་བཏུབ་པས་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཏེ་མི་སྡེ་ནང་ལུ་ཞི་བདེ་དང་དགའ་སྐྱིད་ཡོདཔ་འདི་བཟོ་དགོཔ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཨིན་པས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ལྟ་བ་ཟེར་རུང་འདི་གཞི་རྩ་ཟེར་རུང་འདི་ལགས། ཏེ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུ་ཕྱི་ནང་ལུ་གཉིས་ས་འདི་ག་དེམ་ཅིག་ར་ཡོད་རུང་ཏེ་ཕྱི་མི་ནང་འཁོད་ནང་སྡོད་མི་ཆ་ཁྱབ་འཐབ་འཛིང་སྦེ་སྡོད་ད་པ་ཅིན་ཏེ་ང་བཅས་ར་གི་མི་སེར་འདི་ཏེ་མཐའ་འཁྱོལ་ཅན་ཅིག་སྦེ་སྐྱོང་ཚུགས་ག་ཟེར་མནོ་བའི་གི་ཏེ་དོགས་པ་ཡང་སྦོམ་སོང་མས་ར་ཞུ་ནི་ལགས། འདིའི་ནང་དོན་ཉིད་ལས་ཏེ་ང་བཅས་ར་གི་ཁས་བླངས་གཅིག་འདི་ཏེ་ད་ང་བཅས་ར་གི་དེ་གི་གནས་སྟངས་ནང་ལུ་མཇལ་བའི་སྐབས་སུ་ལུ་ཏེ་ད་གློད་པའི་གི་གནས་སྟངས་ཅིག་IWP ཟེར་ཞུཝ་མས་ལགས། ཏེ་མ་པ་མི་རྗེ་གིས་གསུངས་ཏེ་འདི་མེད་ཟེར། ཏེ་དེ་སྦེ་ཡར་སོང་པ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ག་དེམ་ཅིག་སྦེ་ང་བཅས་འབྲུག་ཕུན་སུམ་ཚོགས་པ་འདི་ཏེ་གཞུང་དབུ་བརྙེས་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་IWP འདི་ཏེ་ད་ཧ་ཅང་གི་ཐོག་ལས་ཏེ་འདི་བསྒྱུར་བཅོས་ཅིག་འབད་དེ་སྦེ་ཕུལ་ནི་ཨིན་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། སྐར་མ་ 6 གི་གོ་སྐབས་འདི་ཕུལ་གེ་ལགས། དྲི་བ་ཡོད་པ་ཅིན་དྲི་བ་བཀོད་བཀའ་དྲིན་བསྐྱང་གནང་ལགས། ལགས། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་ག་ཅི་བཀོད་ནི་སྨོ་ཟེར་བ་ཅིན་ད་ང་བཅས་ད་རུང་སྔོན་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་ལོ་ལྔ། དེའི་ཤུལ་ཤུལ་ད་ཏེ་ལྡོག་ཕྱོགས་སྦེ་ལོ་ 10 ཐམ་བཞུགས་པའི་རིང་ལུ་ཏེ་ད་ང་བཅས་ཀྱི་སོ་ནམ་གྱི་མཐུན་རྐྱེན་འདི་ཏེ་ཡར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 ་མ་འགྱོ་བར་ཞིན་ན་མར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 ་འགྱོ་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ད་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་མཐུན་རྐྱེན་བྱཱ་འདི་མས་ལགས། ཆུམ། ད་ཆུམ་མ་ལང་མ་ང་བཅས་ཀྱིས་ནང་འདྲེན་འབདཝ་ད་ལུ་ཐེར་འབུམ་གཉིས་ལྷགཔ་སྦེ་ཏེ་ནང་འདྲེན་འབད་དེས་ཟེར་ཞུ་ནི། ད་ 2018 ཀྱི་གནས་སྟངས་ནང་ཨིན་པ་ཅིན་ཡོདཔ་ཅིག་བརྒྱ་ཆ་ལས་ 40 དེ་ཅིག་ཏེ་ང་བཅས་ར་ནཱ་ལས་ཐོནམ་མས་ལགས། ད་རེས་ 2023 གྱི་གནས་སྟངས་ལུ་མཇལ་བ་ཅིན་བརྒྱ་ཆ་ལས་ 25 དེ་ཅིག་གུ་ལུ་མར་བབས་ཡར་སོ་ནུག། ད་ཨ་ནི་སྲིད་བྱུས་ནང་སྟབས་མ་བདེཝ་ཡོདཔ་ཨིན་ན། གནས་སྟངས་ལུ་སྟབས་མ་བདེཝ་ཡོདཔ་ཨིན་ན། ཏེ་ད་འབྲུག་ཕུན་སུམ་ཚོགས་པ་གིས་ད་གལ་སྲིད་ཀྱི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཨ་ནི་ག་དེ་སྦེ་ལེགས་བཅོས་འབད་ནི་ན་ཟེར་མི་ཅིག་ཏེ་དྲི་བ་སྦེ་བཀོད་དོ་ཟེར་ཞུ་ནི་ལགས། ལགས་སོ་ལགས། ད་འདི་བཟུམ་གྱི་དྲི་བ་ཏེ་གནམ་མེད་ས་མེད་ཁག་ཆེ་དྲགས། ཏེ་ལྷག་པར་དུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་མི་རློབས་ཀྱི་ཚད་གཞི་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ཏེ་གཙོ་བོ་ཅིག་ཏེ་ང་བཅས་ར་མི་སེར་སོ་ནམ་པ་ཚུ་ཨིན་ཟེར་ཞུ་ནི་ལགས། འདི་ནང་དེ་ཉིད་ལས་ཏེ་ང་ར་ལོ་ངོ་ 15 ག་ཅི་ལོ་ངོ་ལྔ་ལྷགཔ་ཅིག་ཏེ་མི་སེར་སོ་ནམ་པ་འདི་ཚུ་དང་མཉམ་ལཱ་འབད་སྡོད་པའི་གི་སྐབས་སུ་ལུ་ཏེ་ཁོང་དང་མཉམ་གཅིག་ཁར་སྦེ་སྡོད་པའི་གི་སྐབས་སུ་ལུ་འདི་བཟུམ་གྱི་དཀའ་ངལ་འདི་ཏེ་ད་ཡོདཔ་འདི་ཏེ་རང་གིས་མཇལ་ཞུ་ནི་ཨིན་ལགས། ཏེ་ཨིནམ་ད་ལུ་ཏེ་ད་རང་མགོ་རང་འདྲོངས་ཏེ་ང་བཅས་ར་གི་བཟའ་འཐུང་ཆུམ་དང་འདི་ཚུ་གི་ཐད་ལས་ཏེ་སྒྲུབ་ཚུགས་ག་ཟེར་བ་ཅིན་འདི་སྒྲུབ་ཚུགས་པ་འདི་ལཱ་ཁག་ཅང་ཞུ་དོ་ལགས། ཨིནམ་ད་ལུ་ཏེ་འདི་སྒྲུབ་མི་ཚུགས་ཟེར་ཞིནམ་ལས་ང་བཅས་ཀྱིས་རྒྱབ་བཤུད་རྐྱབ་སྡོད་ད་པ་གིས་མི་བཏུབ་པས་ལགས། ཏེ་རང་གི་ཁ་ཐུག་ལས་འབད་རྩོལ་ཅིག་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་ད་ཁས་བླངས་ཟེར་རུང་འདྲ་ང་བཅས་ར་གི་ཁ་ཐུག་ལས་ཞབས་ཏོག་ཟེར་རུང་འདྲ་ལགས། ཏེ་ནཱ་བུ་གི་ཁ་ཐུག་ལུ་མི་སེར་གྱི་ཡོངས་ལུ་ཏེ་ད་གཙོ་བོ་ཅིག་དཀའ་ངལ་ཅིག་ག་ཅི་ལས་བརྟེན་ཏེ་སྦེ་མཇལ་ཡི་ཟེར་བ་ཅིན་ཏེ་ད་རེས་ནངས་པ་ཏེ་ད་ང་བཅས་ཀྱི་ཞིང་ཆུ་མེད་པའི་གི་དཀའ་ངལ་ཅིག་ཏེ་ད་སྦེ་ར་མཇལ་ཡི་ཞུ་དོ་ལགས། ཏེ་ང་བཅས་ར་གི་རྒྱུ་འགྲན་དང་ལས་གནས་ཚུལ་གྱི་ནང་ཕར་འབད་རུང་འདྲ་ལགས། ག་དེམ་ཐད་ཁར་ལུ་ཕར་ཏེ་ཞིང་ཆུ་དང་འདི་ཚུ་མ་ལང་པའི་གི་དཀའ་ངལ་ཏེ་ཅ་ཆས་མང་ཆེ་བ་མཇལ་བ་ལས་བརྟེན་ཏེ་ཏེ་ཞིང་ཆུ་འདི་ཚུ་ང་བཅས་ཀྱི་ཁ་ཐུག་ལས་མ་ལང་ལངམ་སྦེ་བཟོ་སྟེ་སྦེ་ཕུལ་ནི་གི་ཁས་བླངས་ཅིག་འདི་ཕུལ་དོ་ཞུ་དོ་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ཏེ་གཅིག་འདི་ང་བཅས་ཀྱི་རི་དྭགས་དང་སེམས་ཅན་གྱི་དྲེད་འཛིན་གྱི་ཁ་ཐུག་ལས་ཏེ་འདི་ལུ་སྟབས་མ་བདེཝ་ལེ་ཤ་ཅིག་ར་མཇལ་ཡི་ལགས། འདི་གི་ཁ་ཐུག་ལུ་ཏེ་ང་ར་གི་ཁ་ཐུག་ལས་ལགཔ་གཉིས་ཅིག་བཟོ་སྟེ་སྦེ་ཏེ་ད་འབྲུག་མཉམ་རུབ་ཚོགས་པ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་ཞུ་ནི་ལགས། ནཱ་བུ་གི་ཁ་ཐུག་ལས་འབྲུག་རྒྱལ་ཁབ་ནང་ལུ་སྲོལ་བཟང་པོ་ཅིག་བཙུགས་གནང་ཡི། འདི་ཡང་ཏེ་ང་བཅས་ར་གི་མི་སེར་པ་འདི་ཚུ་ལུ་ཏེ་ད་ལྕགས་ཀྱི་དྲ་མིག་རོ་བ་འདི་ཚུ་ཏེ་ད་ཡུན་བརྟན་གྱི་ཐད་ལུ་གནང་སྟེ་སྦེ་གནང་ཐོག་མ་ལས་བརྟེན་ཏེ་སྦེ་ད་འདི་གིས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་སོ་ནམ་པ་འདི་ཚུ་ལུ་ཏེ་ལྷན་ཐབས་སྦོམ་སྦེ་ར་མཛད་ཚུགས་པའི་གི་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་འདི་འདི་མ་ལང་ལངམ་སྦེ་ཕུལ་ནི་གི་ཁས་བླངས་འདི་ཕུལ་དོ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ང་བཅས་ར་རྩོད་བསྡུར་འདི་ཚུ་ནང་ལུ་མཇལ་བལྟཝ་ད་ལུ་ཏེ་ངོ་ཚབ་ཕུན་སུམ་ཚོགས་པའི་གི་ངོ་ཚབ་མང་ཤོས་ཅིག་གིས་ར་ཏེ་ད་ཚོགས་ཁང་ནང་ལུ་ཏེ་ཆུ་དང་ཨོམ་བཟུམ་སྦེ་ར་ཏེ་ད་གཞུང་སྐྱོང་དང་ལྡོག་ཕྱོགས་ཀྱི་བར་ན་ཆུ་དང་ཨོམ་བཟུམ་སྦེ་ར་འགྱོ་དོ་ཟེར། ཏེ་འདི་གིས་ང་བཅས་ར་དམངས་གཙོ་གི་རིམ་ལུགས་ལུ་གནོད་པ་དང་ཕན་པ་ག་དེ་སྦེ་འོང་ག་དེའི་སྐོར་ལས་གསུང་གནང་བ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ལགས་སོ་ལགས། དྲག་ཤོས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་ར་གི་ཕམ་བཟུམ་ཅིག་ཨིན། ད་ང་ར་གིས་བཀའ་སློབ་སྦེ་དྲག་ཤོས་ལས་ར་ཞུ་དོ་ལགས། ཏེ་དྲག་ཤོས་ཀྱིས་འདི་བཟུམ་གྱི་དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། མ་པ་འདི་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་གི་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་ནང་ལུ་ཏེ་ལྡོག་ཕྱོགས་དང་གཞུང་སྐྱོང་འདི་ཏེ་ཧ་པ་དང་ཕྱིན་མེན་མ་ཤེསཔ་ད་ཏེ་ཆུ་དང་ཨོམ་བཟུམ་སྦེ་འགྱོ་དགོཔ་འདི་མཇལ་ཡི་ཞུ་དོ་ལགས། ཏེ་ཁག་ཆེ་ས་གི་རྒྱལ་ཁབ་ལུ་མཁོ་ཆེ་བའི་གི་སྲིད་བྱུས་ཀྱི་ལམ་ལུགས་ཀྱི་གནས་སྟངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་དང་ཕུལ་བཞིན་ཡོད་ཞུ་ནི་ལགས། མ་པ་ག་དེམ་ཅིག་ཏེ་ང་ར་གི་ནཱ་གི་གཡས་ཀྱི་རྩ་བ་ལུ་མི་རྗེ་བློན་ཆེན་ནཱ་ལུ་བཞུགས་ཏེ་ཡོད། ཏེ་མི་རྗེ་གིས་མཁྱེན་ཟེར་ཞུ་དོ་ལགས། འབྲུག་མི་ཡོངས་ཀྱིས་ཏེ་ལེགས་ཤོམ་སྦེ་ར་མཁྱེན། ཏེ་འདི་གི་ཐད་དུ་ལྷོདཔ་ད་ལུ་ཏེ་འདི་དགོ་མི་འདི་ཏེ་ང་བཅས་ཀྱི་ཁ་ཐུག་ལས་ཕུལ་ར་ཕུལ་དགོ་ལགས། རྒྱབ་སྐྱོར་ཕུལ་དགོ་པའི་ས་གོ་འདི་ཏེ་ཕུལ་ར་ཕུལ་དགོ་ཞུ་དོ་ལགས། དེ་མེན་པར་སྲིད་བྱུས་དང་ལམ་ལུགས་རྒྱལ་ཁབ་ལུ་གནོད་པའི་གི་གནས་སྟངས་རེ་ཤར་ཏེ་འོངམ་འདྲཝ་ཅིག་འབད་བ་ཅིན་འདི་ལུ་ཡང་ཏེ་ང་བཅས་ཀྱི་ལྡོག་ཕྱོགས་ཀྱི་ཁ་ཐུག་ལས་ད་ལྟོ་སོ་སོ་ཡང་ཏེ་བཀའ་རྐྱབ་རྐྱབ་ས་ར་ཡོད། ནཱ་ལས་ཕར་འབད་རུང་ཏེ་དེ་སྦེ་ར་འབད་དགོ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། གཞན་གྱི་ཡོད་ག་ལགས། སྐར་མ་ 2 དེ་ཅིག་འདུག་ལགས། དྲི་བ་ལགས། ལགས་སོ། ཏེ་ད་འབྲུག་ཕུན་སུམ་ཚོགས་པའི་ཏེ་ལྟ་བ་འདི་ 2008 རེ་ལ་ཏེ་ག་ཅི་འདྲ་མཉམ་དང་དྲང་བདེན་ཨིན་ཟེར། ཏེ་ཨ་ནི་སྦེ་ར་ད་ལྟོ་ཡང་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་ཁྱོད་ར་ཆུང་སུ་ཅིག་སྦེ་འོང་། ཏེ་ང་འདི་ཏེ་ཨིན་དེ་ར་འབད་རུང་ཏེ་ཁྱོད་ར་གི་བསམ་འཆར་ལས་འབད་བ་ཅིན་ཏེ་ད་ལོ་ 15 དེ་ཅིག་ཏེ་ད་སྲིད་ཚོགས་འགོ་བཙུགས་ཏེ་ཨ་ནེམ་ཅིག་ཡར་སོ་ནུག། ཁྱོད་རའི་བསམ་འཆར་ལས་འབད་བ་ཅིན་ད་འདྲ་མཉམ་དང་དྲང་བདེན་གྱི་ཕུན་སུམ་ཚོགས་པའི་གི་ལྟ་བ་འདི་ གྲུབ་ནུག་ག་ཟེར་ཁྱོད་ཀྱིས་བསམ་འཆར་ཅིག་གསུང་གནང་མས་ལགས། ལགས་སོ་ལགས། དྲག་ཤོས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་དྲི་བ་འདི་གནམ་མེད་ས་མེད་ཏེ་ད་ང་བཅས་ལུ་ཁག་ཆེ་བའི་གི་དྲི་བ། ཏེ་དེའི་ནང་འདི་ནི་ལས་ལྷག་པར་དུ་ཏེ་ང་བཅས་ར་གི་ཚོགས་པ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧ་ཅང་གི་ཁག་ཆེ་བའི་དྲི་བ་ཅིག་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ལྟ་བ་འདི་གཞི་རྩ་འདི་ཏེ་ཨིནམ་འདྲཝ་ཅིག་འབད་བ་ཅིན་འདྲ་མཉམ་དང་དྲང་བདེན་འདི་ཐད་རི་བ་རི་ཨིན་ཞུ་དོ་ལགས། ཏེ་ལོ་ངོ་15གི་ནང་འཁོད་ནང་ལུ་ཡང་འདྲ་མཉམ་དང་དྲང་བདེན་ཨིན། ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཡང་འདྲ་མཉམ་དང་དྲང་བདེན་འདི་ར་འདི་འོང་ཞུ་དོ་ལགས། འདྲ་མཉམ་དང་དྲང་བདེན་གྱི་ཐད་དུ་ལྷོདཔ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཁག་མི་ཆེ་ག་ཟེར་བ་ཅིན་ཁག་མ་ཆེཝ་མེན་ཞུ་དོ་ལགས། གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ཞུ་དོ་ལགས། འདྲ་མཉམ་དང་དྲང་བདེན་འདི་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་ཏེ་ག་ཅི་ལས་ད་དྲང་བདེན་སྦེ་བཙུགས་ཅི་གོ་ཟེར་བ་ཅིན་ཏེ་ང་བཅས་ར་གི་ཆོས་ཀྱི་འཁོར་ལོ་ཏེ་ང་བཅས་ར་གི་སངས་ཏེ་གི་ཆོས་ཀྱི་ཕུང་པོ་84000གསུངས་མི་འདི་ཡང་བཅུད་བསྡུ་འདྲཝ་ཅིག་འབད་བ་ཅིན་དོན་མཐར་ཐུག་ཐུག་ས་འདི་ཏེ་འདྲ་མཉམ་དང་དྲང་བདེན་ཅིག་ཨིན་པས་ཟེར་བ་ལས་བརྟེན་ཏེ་ཏེ་ང་བཅས་ར་གི་ཁ་ཐུག་ལས་ཏེ་འདི་ལུ་གཙོ་རིམ་བཟུང་སྟེ་ར་ཏེ་ཕྱག་ལཱ་འདི་དེ་སྦེ་ར་མཛད་ཅི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་གེ་ལགས། ནཱ་གིས་མ་པ་ནཱ་རྐྱངམ་ཅིག་མེན་མས། ང་བཅས་ཀྱི་ངོ་ཚབ་གསརཔ་སྦེ་ཐོན་མི་མང་ཤོས་ཅིག་གིས་ར་ཧེ་མ་བློན་ཆེན་མཛད་མི་དང་དེ་ཚུ་ལས་བཀའ་སློབ་དང་ལམ་སྟོན་ཞུ་ནི་གི་དོན་ལུ་ཨིན་ཟེར་བའི་གི་ཏེ་ཞུ་བ་དེ་སྦེ་ར་ཕུལ་མས་ལགས། ད་ལྟོ་ནཱ་གུ་ལུ་གཞི་བཞག་སྟེ་ཞུ་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལས་བཀའ་སློབ་དང་ལམ་སྟོན་ཞུ་ནི་གི་དོན་ལུ་ཨིན་མི་གི་ད་རེས་བཅའ་མར་གཏོགས་མི་དེ་གི་དེ་ལུ་དེ་ཨིན་མི་གི་གནད་དོན་ཅིག་ཡང་ཤེས། སླབ་ཐངས་འདི་བཀའ་སློབ་དང་ལམ་སྟོན་ཞུ་ནི་གི་དོན་ལུ། དམིགས་ཡུལ་འདི་རྩ་ཐོག་ལས་རྒྱལ་ཁ་སྒྲུབ་ནི་གི་དོན་ལུ་འབདཝ་ད་དེ་གཉིས་རྟགས་ཐོན་མས་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་གི་འདི་ཏེ་ད་འདི་གི་ཐད་དུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གི་རྩ་བ་ལས་ཏེ་ང་བཅས་ལུ་ཏེ་འབྲུག་མི་ཡོངས་ལུ་ཏེ་རྒྱལ་བརྒྱུད་ཀྱི་དམངས་གཙོ་གི་རིང་ལུགས་འདི་ཏེ་འགན་འཁྲི་ཅིག་སྦེ་གནང་ཐོནམ་ག་ལས་བརྟེན་ཏེ་ཏེ་རྩ་ཐོག་གི་ལམ་ལུགས་འདི་ནང་ལུ་ཏེ་ད་འདི་ནང་ལུ་ག་ར་ལུ་འབྲུག་མི་ཡོངས་ལུ་ཏེ་གོ་སྐབས་ཅིག་ཕུལ་བ་མ་གཏོགས་ཅིག་པོ་ཏེ་མི་གཅིག་གི་ཞེ་དང་སྐྱེ་སྒོ་བཅད་དེ་སྦེ་ཏེ་འདི་ནང་ལུ་ཏེ་དེ་སྦེ་བཅརཝ་མེན་ཟེར་ཞུ་ནི་ལགས། ཏེ་ནཱ་བུ་གིས་ནཱ་གིས་གསུང་དོ་བཟུམ་སྦེ་ཏེ་བཀའ་སློབ་དང་ལམ་སྟོན་འདི་ཞུ་དགོ་ཟེར་སླབ། དེ་གི་ནང་ལྷོདཔ་ད་ལུ་དོ་འགྲན་འབད་བ་ཟེར་གཙོ་བོ་གཙོ་བོ་ག་ཅི་རུང་རག་ལས་དགོ་ཟེར་བ་ཅིན་ང་བཅས་ར་གི་སེམས་ཐེབས་ས་ཁོམ་དེ་རུང་རག་ལས་དགོ་ཞུ་ནི་ལགས། ཕྱི་གི་སྤྱོད་པ་འདི་ག་ཅི་ར་བསྟན་ཏེ་ཡར་སོང་རུང་ནང་གི་སྤྱོད་པ་འདི་ནང་གི་སེམས་ཐེབས་ས་ཁོམ་དེ་ལུ་ཏེ་ཁག་མ་ཆེཝ་འདྲཝ་ཅིག་འབད་བ་ཅིན་ཏེ་ག་ཅི་མི་སེར་ག་དེ་ར་འབད་ད་རུང་ཏེ་ཕན་མི་ཐོགས་འོང་ཟེར་ཞུ་ནི་ལགས། ཏེ་རང་གི་སེམས་ལུ་ཏེ་དཀར་པོ་གནག་པ་མེད་པ་ཅིན་ཡི་དམ་ལྷ་ཡི་བཀའ་ཆད་མི་ཕོག་ཟེར་དོ་བཟུམ་སྦེ་ཏེ་ང་ར་གི་བསམ་པ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་ར་གི་ཐེབས་ས་ཁོམ་དེ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་རྗེ་ལུ་ཁ་ཐུག་ལུ་ཏེ་འདི་གིས་ཏེ་མི་རྗེ་གི་ཁ་ཐུག་ལས་འདི་ལུ་ཏེ་ཐུགས་ཀྱི་དོགས་པ་ཡང་མེདཔ་འོང་ཟེར་མནོ་ཡི་ལགས། ང་ར་གི་ཁ་ཐུག་འབད་རུང་འདི་བཟུམ་འདི་སྤུ་ཙམ་ར་མེད་ཟེར་ཞུ་ནི་ལགས། རྩ་ཐོག་འདི་དོ་འགྲན་ཨིན་མནོ་བ་གིས་ནཱ་གི་ཉམས་མྱོང་གི་དོན་ལུ་བྱོན་བྱོནམ་བཟུམ་མའི་གི་ཚོར་སྣང་ཅིག་གསུངས་ཟེར་ཅིག་དེ་ཚར་གསུངས་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། མ་པ་འདི་ཏེ་ད་མནོ་བསམ་ཅིག་ལས་བཏང་ས་གོ་ཏེ་ཉམས་མྱོང་གི་ཐོག་ལུ་ཏེ་དེ་སྦེ་འོང་དོ་བཟུམ་སྦེ་ཚོརཝ་ཨིན་པས་ལགས། མ་པ་འདི་ཏེ་ཉམས་མྱོང་ནི་ནཱ་ལས་ར་བརྟེན་ཏེ་ཐོབ་དགོ་ལགས། ཏེ་ང་བཅས་ཀྱི་ཨའི་གི་སྐྱེ་བོའི་གི་གནས་ནང་ལས་ཐོན་ས་ཅིག་ལས་ཉམས་མྱོང་ཆ་ཚང་ཅིག་ཚང་སྦེ་ག་ཏེ་ལས་མེད་ལགས། ཏེ་ང་བཅས་ར་གི་ནང་ལུ་བཞུགས་མི་ག་ར་ཏེ་མི་སེར་གྱིས་ཐུགས་གཏད་དེ་སྦེ་བློ་གཏད་དེ་སྦེ་ལོ་ངོ་ལྔ་ལྔ་དང་10གི་ཏེ་གོ་སྐབས་འདི་གནངམ་ད་ལུ་ཉམས་མྱོང་འདི་ལས་ཐོན་ཏེ་ར་འཚོལ་དགོཔ་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་སྐར་མ་4གི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ། ད་ད་རིས་ནཱ་བྱོན་གནང་མི་ང་བཅས་ར་རྩ་ཐོག་གི་འགོ་འདྲེན་སྤྱི་ཁྱབ་དེ་བཟུམ་སྦེ་ཏེ་མི་མང་རབས་ཅིག་བྱོན་གནང་ནུག། ག་ར་ལུ་བྱོན་པ་ལེགས་སོ་ཟེར་ཞུ་གེ་ལགས། དེ་གིས་མ་ཚད་ང་བཅས་ར་རྒྱང་མཐོང་གི་ཐོག་ལས་ཕེསི་བུཀ་གི་ཐོག་ལས་སྦེ་ཏེ་ཕྱི་རྒྱལ་ཁབ་ལས་ཕར་བཞུགས་མི་རྫོང་ཁག་གཞན་ཁ་ལས་ཕར་བཞུགས་མི་ག་ར་གིས་ཏེ་ད་ལྟོ་གཟིགས་དོ་འོང་། ག་ར་ལུ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་མི་སེར་བསྟུན་གྲོས་ཟེར་ད་གཞི་བཞག་ཚུལ་འདི་ང་བཅས་མི་སེར་བསྟུན་གྲོས་འདི་གུ་ར་གཞི་བཞག་དོ་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ལོ་གཅིག་དང་ཕྱེད་ཀ་གི་རྒྱབ་ལས་ད་རྒེད་འོག་ང་བཅས་ར་རྒེད་འོག་205རྫོང་ཁག་21ནང་ལུ་ད་ང་བཅས་ཀརྨ་གི་སྐོར་མི་སེར་དང་བསྟུན་གྲོས་ཕུལ་འབདཝ་ད་ལུ་རིག་པ་དང་ཡོན་ཏན་བཀའ་སློབ་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་ལགས། ཨ་ནི་ཚུ་གུ་ལུ་གཞི་བཞག་སྟེ་གིས་སྦེ་ད་ང་བཅས་ཀྱིས་ནཱ་ལས་ཕར་ལུ་ད་ང་བཅས་ཀི་དེབ་ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་ཏེ་ག་ར་ནཱ་བཙག་འཐུ་ལྷན་ཚོགས་ལུ་ཕུལ། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཆ་འཇོག་གནང་སྟེ་གིས་སྦེ་ད་མི་མང་ལུ་ང་བཅས་ཀྱིས་ཁས་བླངས་གསལ་བསྒྲགས་215འདི་ཏེ་སྤྱན་འབུལ་ཕུལ་དོ་ཟེར་ཞུ་ནི་ལགས། ད་ཏེ་ད་ང་བཅས་ར་འདེམས་ངོ་46ག་ར་རྩོད་བསྡུར་འབད་བའི་སྐབས་ལུ་ཏེ་མང་ཤོས་ཅིག་དེ་ནང་ལུ་ཞུགས་ཚར་ཡི་ཟེར་ཞུ་ནི། ད་ཨ་ནཱ་ལུ་མ་ཞུགས་མི་དག་པ་ཅིག་ད་ད་རིས་ང་ར་གིས་གོ་སྐབས་ལེན་ཏེ་གིས་སྦེ་ཞུ་དགོཔ་འདི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ག་ཅི་བ་ཁག་ཆེཝ་ག་ཅི་འདུག་ཟེར་བ་ཅིན་དཔལ་འབྱོར་འདི་ཡར་དྲག་གཏང་དགོ་ཟེར། མངའ་བདག་རིན་པོ་ཆེ་གི་བཀའ་སློབ་སྒྲུབ་དགོ། མི་སེར་ཕྱུགཔོ་བཟོ་དགོ་ཟེར་མི་འདི་གཞི་བཞག་སྟེ་གིས་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་འདི་དེ་སྦེ་བརྩམས་ཅི་ཟེར་ཞུ་ནི་ལགས། འདི་བརྩམ་མི་སྐབས་ལུ་ང་བཅས་ཀྱིས་གྲོས་བསྟུན་མ་ལྷོད་དེ་ཅིག་འབད་དེ་གིས་སྦེ་ཞིབ་འཚོལ་མ་ལྷོད་དེ་ཅིག་འབད་དེ་གིས་སྦེ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ཏེ་ཀི་དེབ་འདི་དེ་སྦེ་བརྩམས་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཨ་ནི་ནང་ཚུད་མི་གི་215འདི་ཏེ་ང་རའི་ཁ་ཐུག་ལས་གསོལ་འདེབས་ག་ཅི་ཞུ་དོ་ཟེར་བ་ཅིན་མི་སེར་ཡོངས་འབད་རུང་འདྲ་ང་བཅས་ར་སྲིད་ཚོགས་ཆ་རོགས་ཚུ་འབད་རུང་འདྲ་དེ་ལུ་ཐུགས་ཀྱི་དོགས་པ་བཞེས་མི་དགོ་ཟེར་ཞུ་ནི་ལགས། ག་ར་འབད་ཚུགསཔ་བཅའ་ཚུགས་པའི་གི་ཁས་བླངས་གསལ་བསྒྲགས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་མི་སེར་དང་བསྟུན་གྲོས་འབད་བའི་གི་སྐབས་ལུ་ཉམས་མྱོང་མི་སེར་གྱིས་ག་ཅི་གསུངམ་སྨོ་ཟེར་བ་ཅིན་ཁྱེད་ཀྱི་ཁས་བླངས་གསལ་བསྒྲགས་འདི་ཚད་ལས་བརྒལ་ཏེ་བཟོ་མ་ད་ཟེར། ཏེ་ཐིམ་ཕུག་སྡོད་དེ་བཟོ་མ་ད་ང་བཅས་དང་བསྟུན་གྲོས་རྐྱབ་ད། ང་བཅས་ལུ་དགོ་པའི་གི་མཐུན་རྐྱེན་ཁག་ཆེཝ་འདི་ཏེ་གོ་རིམ་བཟོ་སྟེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་འབད་ད་པ་ཅིན་ང་བཅས་ཀྱིས་ཐུགས་གཏད་ར་གཏད་ཚུགས་ཟེར། ཏེ་མི་སེར་གྱིས་དེ་སྦེ་བཀའ་གནངམ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་215གུ་ལུ་གཞི་བཞག་སྟེ་གིས་བཟོ་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་ད་རིས་ང་གིས་ཞུ་དགོཔ་ཁག་གཉིས་དེ་ཅིག། གཅིག་འདི་ང་བཅས་ར་ཚོང་གི་གོང་འདི་ལོ་ལྟར་བཞིན་དུ་ཉིན་ལྟར་བཞིན་དུ་ཡར་འགྱོ་མི་འདི་ག་ཅི་ལས་བརྟེན་ཏེ་ཨིན་ན། ད་ག་ར་གིས་ཐུགས་ཚ་གྱང་བཞེས་དོ་ཟེར་ཞུ་ནི་ལགས། བཟའ་འཐུང་འབད་རུང་འདྲ་གོ་ལ་འབད་རུང་ཅ་ཆས་ག་ཅི་ར་འབད་ས་ཅི་རུང་གོང་གནམ་མེད་ས་མེད་ཡར་འགྱོ་དོ་ཟེར། ད་དེ་ནང་གོང་འགྱོ་དགོ་མི་གཅིག་འདི་ང་བཅས་ར་ཁྲལ་ཨིན་ལགས། གཅིག་འདི་ང་བཅས་ཀྱིས་མར་ལས་ག་ར་ཏེ་ད་ནང་འདྲེན་འབད་དེ་གིས་སྦེ་སྐྱེལ་འདྲེན་གྱི་གོང་འདི་གནམ་མེད་ས་མེད་ཡར་ཡོདཔ་ལས་བརྟེན་ཏེ་གིས་ད་ང་བཅས་ཀྱི་ཕུན་ཚོགས་གླིང་ལས་དྭངས་ཆུ་ཚུན་ཚོད་ཀྱི་ད་རོབ་ཝེ་ཟེར་སླབ་ཨིན་པས། ཨ་ནི་བཙུགས་ནི་གི་ཏེ་ད་ཞིབ་འཚོལ་དང་གཙོ་རིམ་འདི་ཚུ་སྒྲིག་ཚར་ཡི་ཟེར་ཞུ་ནི་ལགས། ང་བཅས་ཀྱིས་ད་རུང་ཕར་ཊག་གི་སྦྱིན་བདག་ཚུ་དང་བསྟུན་གྲོས་མ་བཏུབ་བཏུབ་སྦེ་ར་ཕུལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ད་ཁས་བླངས་གསལ་བསྒྲགས་ཁག་ཆེ་ཤོས་ཅིག་ང་བཅས་ཀྱི་ཕུན་ཚོགས་གླིང་ལས་དྭངས་ཆུ་ཚུན་ཚོད་རོབ་ཝེ་ནང་སྦེ་བསྐྱལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཚོང་གི་གོང་འདི་ད་ཨ་ཙི་ཙི་མར་ཕབ་འབད་ནི་གི་གོ་སྐབས་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་ཚད་ནཱ་ལས་ཕར་ལུ་ད་ང་བཅས་ར་བཙོག་རླུང་མར་ཕབ་འབད་ནི་ནང་ལུ་ཏེ་ང་བཅས་གློག་མེ་གི་རླུང་འཁོར་འདི་ཏེ་དར་ཁྱབ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་ལྟོ་དུས་ཚོད་མེད་ནི་འདི་གིས་ཏེ་ང་ནི་གུ་ལུ་ཞུ་མི་ཚར་ཡི། ད་མར་ཞུ་གེ་ཟེར་ཞུ་དོ་ལགས། ལགས། ད་སྐར་མ་6གི་གོ་སྐབས་འདི་ནང་འཁོད་ལུ་ཕུལ་གེ་ལགས། དྲི་བ་བཀོད་ནི་གི་དོན་ལུ་ཕྱག་ཡར་གཟིགས་གནང་། ད་རིས་ང་བཅས་ར་ལྷོ་ཐིམ་ཕུག་གི་ནང་ལུ་ག་ར་རྡོག་རིལ་རི་ཙང་ཙ་ཡོད་ས་ག་གིས་དྲི་བ་བཀོད་མི་བཏུབ་ཡོད་མས་ལགས། ལགས། ཏེ་ང་ད་གཅིག་གིས་སླབ་མི་ལོ་འདི་མེན། ལོག་ཅི་ལོག་ཅི་ར་དེ་གུ་ལས་ཏེ་མེན། ཏེ་ད་ང་བཅས་ཀྱི་འབྲུག་མཐུན་སྒྲིལ་གྱིས་མར་ཨོསི་ཊྲེ་ལི་ཡ་ལུ་ཏེ་སྨན་ཁང་བཙུགས་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་ཚ་གྱང་ཅིག་ག་ཅི་ལང་དོ་ཟེར་བ་ཅིན་ད་ནངས་པ་མར་ཏི་རུ་བཟོ་བའི་སྐབས་སུ་བྱོན་དགོ་ཟེར། ཏེ་ལོ་འདི་ནང་ང་བཅས་ར་རྒྱལ་ཁབ་ནང་ར་བྱོན་དགོ་ཟེར་བའི་གི་ཏེ་ནཱ་བྱོན་མི་བཏུབ་མནོ་གི་ཚ་གྱང་ཡོད་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་འབྲུག་མཐུན་སྒྲིལ་གྱིས་མར་ལུ་ཏེ་མ་རྩ་གཞི་བཙུགས་བཙུགས་སྦེ་ད་ག་ཅི་ལོ་སྨན་ཁང་ཅིག་ནང་ཨིན་ཟེར་མས། ད་སྨན་ལ་ལུ་ཅིག་སླབ་ཟེར་སྨན་ཁང་ཅིག་ཡང་མེན་ཟེར་མས། གསུམ་ཡོད་ཟེར་གྱི་ལོ་རྒྱུས་ཐོན་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་འབྲུག་པའི་མི་ཚུ་མ་རྩ་འདི་ཚུ་མར་བཙུགས་བཞག་འབད་བ་ཅིན་ཏེ་ཁོང་མར་བག་ཆགས་སྦེ་ཏེ་མཇུག་ལས་མར་གྱི་མི་རིགས་སྦེ་ཏེ་སྡོད་ནི་གི་ཏེ་ཡོདཔ་སྦེ་འདུག། ཏེ་ནཱ་བུ་ཨ་ནི་ཚུ་གི་གསུང་གྲོས་གནངམ་ད་འདི་ཚུ་ཡང་ཏེ་ཨ་ཙི་གསུང་གྲོས་གནང་ཡི་ག་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ལགས། ད་ཨོསི་ཊྲེ་ལི་ཡ་གི་སྨན་ཁང་འདི་ཏེ་ད་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི་ལགས། ག་ར་གིས་དེ་གི་གསུང་གྲོས་ར་བྱུང་ཡི། ད་ང་བཅས་རའི་གི་ཁ་ཐུག་ལས་འབད་བ་ཅིན་གནས་སྐབས་གསརཔ་ཅིག་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ར་སྲིད་ཚོགས་གཞན་ཚུ་ནང་ལུ་གནས་སྐབས་འདི་མ་བྱུང་ལགས། ད་ནི་གནས་སྐབས་བྱུང་དགོ་མི་འདི་ཏེ་ང་བཅས་ལུ་གནམ་མེད་ས་མེད་གོ་སྐབས་བཟངམ་ཐོབ་ཅི། ད་གཙོ་འཛིན་གྱི་དབུ་གཙོས་འདི་ང་བཅས་གསུམ་མར་ཨོསི་ཊྲེ་ལི་ཡ་ལུ་ཟླཝ་ལས་བཅད་དེ་གིས་སྦེ་ཏེ་སྡོད་པའི་སྐབས་སུ་ལུ་ཏེ་མར་ལུ་ཏེ་ང་བཅས་ཀྱིས་བསྟུན་གྲོས་ཕུལ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ང་བཅས་རའི་འབྲུགཔ་ཚུ་དང་བསྟུན་གྲོས་ཕུལ་ནི་གོ་སྐབས་ཐོབ་ཅི། དེ་གིས་མ་ཚད་ཏེ་ང་བཅས་ར་གཙོ་འཛིན་འདི་ཏེ་ཕར་ཧར་ཝརཌ་གཙུག་ལག་སློབ་གྲྭ་ནང་ལུ་ཆོས་ལྟ་ཡི་ང་གི་ཆ་རོགས་འདི་ཚུ་ཏེ་མར་ལུ་ཕྱི་སྦེ་སྦེ་ཏེ་གསུང་གྲོས་ཕུལ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་ལུ་ང་བཅས་ཀྱིས་མ་རྩ་གཞི་བཙུགས་འདི་ང་བཅས་ར་ནཱ་ལས་ཌོ་ལར་འབག་སྟེ་མར་བསྐྱལ་ནི་ཟེར་མེན་པར་ཞིན་ན་ཏེ་རུང་མར་ཕྱི་གླིངཔ་ཕྱུགཔོ་འདི་ཚུ་ལུ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་འབྲུགཔ་ཚུ་གི་ཁ་ཐུག་ལས་འབད་ས་ཅིག་རུང་དེ་ནང་ལུ་ད་མར་ཁྱིམ་ཉོ་ས་ཉོ་སྟེ་གིས་གཞི་མར་བཙུགས་ནི་མེན་པར་ཞིན་ན་ཏེ་ད་སྨན་ཁང་ནང་ལུ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་ཁང་འདི་གནམ་མེད་ས་མེད་ཁེབ་ས་གི་ས་གོ་ཅིག་མས་ཟེར་ཞུ་ནི་ལགས། ད་ག་ར་གིས་སླབ་མས་སྨན་ཁང་འདི་ནཱ་འབྲུག་རྒྱལ་ཁབ་ནང་བཙུགས་ད་པ་ཅིན་ཟེར། ད་འབྲུག་རྒྱལ་ཁབ་ནང་སྨན་ཁང་དེ་བཟུམ་བཙུགས་པ་ཅིན་ཏེ་དེ་ནང་ལུ་བྱོན་མི་མི་འོང་ཟེར་ཞུ་ནི་ལགས། ལགས། ལགས་སོ། གཞན་གྱི་ཡོད་ག་ལགས། ལགས་སོ་ལགས། ད་ད་ཅི་ནཱ་གིས་གསུངས་གནང་དེ་འབདཝ་རོབ་སྦེ་བཙུགས་སྦེ་སྦེ་ཏེ་ང་བཅས་ར་སྡོད་ཡུལ་འདི་ཚུ་དང་ཡང་གསུང་གྲོས་གནང་ཡི་ཟེར། ད་རོབ་སྦེ་བཙུགསཔ་ད་ལུ་ཏེ་སྡོད་ཡུལ་འདི་ཚུ་དང་མཉམ་དང་ཏེ་སྣུམ་འཁོར་གྱི་སྦྱིན་བདག་འདི་ཚུ་དང་མཉམ་གསུང་གྲོས་གནང་ཡི་ག་མ་གནང་ག་འདི་ཏེ་ང་རའི་གི་ཧང་ཏོ་ལས་འདི་དོགས་པ་སྦོམ་ར་བྱུང་དོ་ཟེར་ཞུ་ནི་ལགས། ཏེ་ད་རོབ་སྦེ་བཙུགས་པའི་སྒང་ལས་ཏེ་ག་རི་སྡོད་ཡུལ་འདི་ཚུ་མང་ཤོས་ར་ཏེ་ལཱ་མེདཔ་འགྱོ་ནི་གི་ཉེན་ཁ། ཏེ་ག་རི་གི་སྦྱིན་བདག་འདི་ཚུ་ཡང་ཏེ་ག་རི་ཉོ་སའི་སྒང་ལས་ཏེ་ཕར་ལོག་བེངཀ་ནང་ལུ་སྐྱེད་བཏབ་མ་ཚུགས་པའི་གི་ཉེན་ཁ་བྱུང་ནི་གི་དཔེ་སྲིདཔ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་བསྟུན་གྲོས་འདི་ཏེ་ཐད་རི་བ་རི་ར་གནང་ཡི་ག་ཏེ་ཊརཀ་གི་འདི་ཚུ་གིས་ཐད་རི་བ་རི་ར་ངོས་ལེན་མཛད་ཡི་ག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འདི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས། ཏེ་ད་རིས་ང་བཅས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་གསན་མི་བརྒྱ་དང་སྟོང་འབུམ་སྦེ་ཡོད་པ་ལས་བརྟེན་ཏེ་གིས་ད་ཨ་ནི་གསན་ནི་གོ་སྐབས་ཐོབ་སྟེ་གནམ་མེད་ས་མེད་སྐལ་བ་བཟང་ཡི་ལགས། ང་བཅས་ཀྱིས་རོབ་སྦེ་འདི་བཙུགས་པའི་སྐབས་སུ་ལུ་ཏེ་ད་ག་ཅི་སྨོ་ཟེར་བ་ཅིན་ག་ཡ་ར་ང་བཅས་ཀྱིས་འདི་གངས་པ་ནང་འབད་ནི་འདི་གིས་མར་ཕུན་ཚོགས་གླིང་ལས་འགོ་བཙུགས་ཏེ་གིས་སྦེ་དྭངས་ཆུ་ཚུན་ཚོད་འདི་ཁག་གྱེན་ར་ཨིན་ཟེར་ཞུ་ནི་ལགས། ད་རུང་ཁོང་ར་ཊརཀ་ཌའི་བར་ཚུ་གིས་དེ་སྦེ་ར་ཏེ་བསམ་འཆར་བཀོདཔ་ཨིན་པས། ཁག་གྱེན་སྦེ་ང་ལས་ང་བཅས་མར་ཧུ་མངམ་ཐོན་མི་དེ་ནང་ལུ་ཟད་ནི་བཅའ་ནི་འདི་དེ་བ་མངམ་སྦེ་འགྱོ་ཡི་ཟེར། ད་གལ་སྲིད་ཀྱིས་དྭངས་ཆུ་ལས་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཡུན་ཐུང་ཀུ་ཅིག་ནང་ལུ་ཏེ་ང་བཅས་ཀྱི་སྤུ་ན་ཁ་དང་ཐིམ་ཕུག་གི་སྤ་རོ་གི་བར་ན་ལུ་ཏེ་ཚར་ལེ་ཤ་བཀོ་ཚུགས་པས། བཀོཝ་ད་ར་ཏེ་ང་བཅས་ལུ་འདི་ཁེབ་ས་འདི་ཆེ་ནི་མས་ཟེར། ད་དེ་གུ་ལུ་ཧེང་སྐལ་ག་ཅི་ཡོད་ཟེར་བ་ཅིན་ད་ནཱ་ལས་ཕར་ལུ་དཔལ་འབྱོར་འདི་ཡར་དྲག་གཏང་དགོ་ལགས། ས་གཏེར་རྡོ་གཏེར་ཤིང་བཙོང་ནི་ད་ནཱ་ལས་ཕར་ལུ་རྒྱལ་ཁབ་ཀྱི་རང་བཞིན་གནས་སྟངས་འདི་མེདཔ་མ་བཏང་མ་ཤེས་ན་སྦེ་འཛིན་སྐྱོང་འཐབ་སྟེ་གིས་སྦེ་ལག་ལེན་འཐབ་ནི་གི་གོ་སྐབས་ཐོབ་དོ་ཟེར་ཞུ་ནི་ལགས། གོ་སྐབས་ལེན་དགོ་ཟེར་ཞུ་ནི་ལགས། དེ་མེན་པ་ཅིན་མ་འོངས་པ་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མ་འོངས་པ་གི་དོན་ལུ་སྦེ་བཞག་ད་འབད་སོང་པ་ཅིན་མ་འོངས་པ་ནང་ལུ་འདི་མི་མེད་ནི་མས་ལགས། ནཱ་འབྲུག་རྒྱལ་ཁབ་ནང་ལུ། ཨ་ནི་འབད་ནི་འདི་གིས་ད་ལྟོ་ར་མ་འོངས་པ་ཟེར་མི་འདི་ད་ལྟོ་བཟུམ་ཅིག་སྦེ་མཇལ་ཏེ་གིས་ད་ནཱ་ལས་ཕར་གོ་སྐབས་ལེན་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་ད་ཤིང་ཨིན་རུང་རྡོ་ཨིན་རུང་ཁ་མར་བཏང་བཏང་མི་ནང་ལས་ཏེ་ང་བཅས་ཀྱིས་གནམ་མེད་ས་མེད་འཇམ་ཏོང་ཏོ་སྦེ་འབད་ཚུགས། ཏེ་ཕར་ས་གོ་ནང་ལས་དྭངས་ཆུ་ཚུན་ཚོད་བསྐྱལ་ནི་གི་འདི་གནམ་མེད་ས་མེད་ལཱ་ཐོན་ཐོན་ནུག་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས། ལགས། འབྲུག་ཕུན་ཚོགས་པ་ལུ་གོ་སྐབས་ཕུལ་ནི་མས། ལགས་སོ་ལགས། ད་ཏེ་ང་ར་གི་དྲི་བ་ཟེར་རུང་ཏེ་ད་ང་བཅས་ར་ཊེ་ལི་ཀོ་མིའུ་ནི་ཀེ་ཤཱན་ཟེར་ལགས། ཏེ་བརྒྱུད་འཕྲིན་གྱི་ཐོག་ལུ་སྦེ་ཏེ་དུམ་གྲ་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་ནཱ་བུ་སྦེ་ཟེར་ག་ར་ནཱ་དངོས་མཐོང་སྦེ་གཟིགས་འབདཝ་ད་ལུ་ཏེ་ག་ར་ཧིང་སངས་ས་སྦེ་མཇལ་ཚུགསཔ་འོང་ལགས། ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་འགྲུལ་འཕྲིན་མོ་བཱའིལ་གྱི་ཐོག་ལུ་ཕེསི་བུཀ་གི་ཐོག་ལུ་ཏེ་ཡུ་ཊུབ་ཀྱི་ཐོག་ལུ་གཟིགས་མི་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འགྲུལ་འཕྲིན་མོ་བཱའིལ་དང་ཏེ་ལེབ་ཊོབ་འདི་ཚུ་ཡང་འཐུ་མ་ཌསཊ་བིན་ནང་ལུ་ཏེ་ཕྱགས་སྙིགས་ནང་ལུ་བཀོ་བཀོ་མནོ་སི་སི་གི་གནས་སྟངས་ཤར་ནི་འདུག་ཞུ་ནི་ལགས། འདི་ཡང་ག་ར་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་གི་ཨིན་ཊར་ནེཊ་ཚུ་མེན་ན་ཏེ་བརྒྱུད་ལམ་གྱི་ཏེ་ལེགས་ཤོམ་ཅིག་མེད་པ་ལས་བརྟེན་ཏེ་སྦེ་ཏེ་ལེགས་ཤོམ་སྦེ་གཟིགས་ཚུགས་པ་ལུ་གནམ་མེད་ས་མེད་དཀའ་ངལ་འདུག། ད་འདི་གི་ཐོག་ལུ་ཏེ་ནཱ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་འདི་ལུ་ཅིག་ཁས་བླངས་ཅིག་ག་ཅི་ཕུལ་ནི་ཡོད་ག་དོགས་སེལ་དུམ་གྲ་ཞུ་ནི། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་བརྒྱུད་འཕྲིན་གྱི་ཐོག་ལས་ད་རེས་ནངས་པ་མི་མངམ་སྦེ་བརྒྱུད་འཕྲིན་སྤྱོད་མི་འདི་འབུམ་བདུན་བདུན་བརྒྱད་བརྒྱད། ད་མི་རེ་རེ་གིས་ལ་ལུ་བརྒྱུད་འཕྲིན་གཉིས་གཉིས་གསུམ་གསུམ་ལག་ལེན་འཐབ་འབདཝ་ལས་བརྟེན་ཏེ་གིས་ཏེ་ད་ནེཊ་ཝརཀ་ཀོན་ཇེ་ཤཱན་ཟེར་སྟབས་མ་བདེཝ་འདི་ནཱ་ལས་བརྟེན་བྱུང་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིན་པ་ཅིན་ད་ནཱ་ལས་ཕར་ལུ་ཏེ་ང་བཅས་ཀྱི་བརྒྱུད་འཕྲིན་གྱི་ཏེ་ཞབས་ཏོག་ཕུལ་མི་འདི་ད་གསུམ་པ་འདི་དགོཔ་མིན་འདུག་ག་ཟེར་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་ཚུད་ཅི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་དགོ་ནི་མས་ལགས། ད་ང་བཅས་ར་ཚོགས་པའི་གི་ཁས་བླངས་གསལ་བསྒྲགས་ལས་འགོ་བཙུགས་ཞིནམ་ལས་ད་རེས་མི་མང་གི་རྩོད་རིམ་འདི་མཇུག་བསྡུ་བསྡུ་གི་བར་ན་ལུ་ང་ར་གིས་དེ་ནང་ལུ་ཏེ་དྲི་བཀོད་རེ་འབད་འབད་ཏེ་གོ་སྐབས་ལེགས་ཤོམ་ཅིག་ཐོབ་སྟེ་སྦེ་ཡོད་མི་འདི་གུ་གཞི་བཞག་སྟེ་ཞུ་བ་ཅིན་ཨོ་སི་ཊེ་ལི་ཡ་གི་མི་ཁ་ཐུག་ཞུ་གེ་ལགས། ག་ར་སྤྲོ་བ་དེ་གུ་བསྐྱེད་དེ་འབད་ལགས། འགོ་བཙུགསཔ་ད་རྐྱབ་ནི་སྦེ་ཁས་བླངས་གནང་ཡི་ལགས། བར་སྐབས་ཅིག་ཁར་ལུ་ཉོ་ནི་གུ་བསྐྱལ་ད་ཡི་ལགས། ད་ད་རེས་འབད་སྒང་ལས་ཕྱི་གི་མ་རྩ་གཞི་བཙུགས་ཀྱི་གནད་དོན་གུ་ལྷོད་སྦེ་འབདཝ་ད་ལུ་འགོ་དང་མཇུག་འདི་ཨ་ཙི་རྟགས་མཐུན་ཏོག་ཏོ་མ་འགྱོ་བཟུམ་ཅིག་ཚོར་སྣང་ཅིག་བྱུང་ཟེར་ཅིག་དེ་གསུངས་གནང་ལགས། ལགས་བཀའ་དྲིན་ཆེ། ད་དེ་གནམ་མེད་ས་མེད་དྲི་བ་བཟངམ་བཙལ་དགོཔ་ངེས་ཏིག་ཁག་ཆེ་ཏོག་ཏོ། ད་ང་བཅས་ར་ནཱ་ཨ་ནི་ཀི་དེབ་ནང་ག་ཅི་ཚུད་དེ་ཡོད་ག་ཟེར་བ་ཅིན་ང་བཅས་ཉོ་ནི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ར་རེ་རེ་གཉིས་གཉིས་ཀྱི་ཁ་ལས་ཏེ་འདྲཝ་མ་འདྲཝ་སྦེ་ཐོན་ཡར་སོང་པ་ལས་བརྟེན་ཏེ་གིས་ཏེ་ད་ཨ་ཙི་ཙི་དོགས་པ་ཆགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ནཱ་ལུ་ང་བཅས་ཀྱིས་ཉོ་ནི་ཨིན་ཟེར་ད་གཞི་བཙུགས་འབད་ནི་ཨིན་ཟེར་གསརཔ་རྐྱབ་ནི་ཨིན་ཟེར་རྩ་དང་པོ་ལས་མེད་ཟེར་ཞུ་ནི་ལགས། ལགས། ད་ནཱ་གིས་ཅིག་ཨ་ནི་གོང་ཚད་ཅ་རྣམས་ཀྱི་གོང་ཚད་ཡར་འཕར་གྱི་སྐོར་ལས་གསུངས་ཏེ་ལགས། དུས་ཅི་གི་གནས་ཚད་ནང་འབད་བ་ཅིན་ཅ་ནམ་གོང་ཚད་ཡར་སེང་འདི་བརྒྱ་ཆ་ལྔ་ཨིན་མས་ལགས། ད་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ཨ་ནི་ཅ་ནམ་གྱི་གོང་ཚད་ཡར་སེང་འདི་ཨ་ཙི་ཙི་ཏེ་ཐབས་ཤེས་བཏོན་ཞིན་ན་སྦེ་མར་ཕབ་འབད་ནི་གི་དོན་ལུ་བརྒྱ་ཆ་ལྔ་ལུ་ལྷོད་མ་བཅུག་པར་བཞག་ནི་གི་ཐབས་ཤེས་གཙོ་བོ་ཅིག་ག་ཅི་བཏོན་ཡི་ག་ཅིག་ལགས། ལགས་ལགས། མ་པ་ད་གཅིག་འདི་ང་བཅས་ར་ཅ་ནམ་ཟེར་ཨིན་ག་ལས་བཟའ་འཐུང་གི་རིགས་གོ་ལ་གི་རིགས་ཅ་ལ་ག་ར་ཕྱི་ཁ་ལས་ནང་འདྲེན་འཐབ་པ་ལས་བརྟེན་ཏེ་གིས་གཅིག་འདི་ང་བཅས་ཀྱི་ཁྲལ་གྱི་འདི་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་ལགས། ད་ཁྲལ་འདི་ང་བཅས་ཀྱིས་མཐའམ་ཐད་ཁ་ལས་ཁག་གཉིས་གཉིས་གསུམ་གསུམ་སྦེ་ཁྲལ་བཀལ་ཨིན་ག་ལས་ད་གུས་ཤོས་ར་ང་བཅས་ར་མི་སེར་ཚུ་ར་ཨིན་ཟེར་ཞུ་ནི། ཁྲལ་མ་བཀལ་བ་ཅིན་ནང་འཁོད་ཀྱི་འོང་འབབ་འདི་དེ་ལས་བཟོ་དགོ་པས། ཏེ་ཁྲལ་མ་བཀལ་བར་བཞག་ད་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ཧེ་མ་ལས་དཔལ་འབྱོར་དཀའ་ངལ་འདུག་ཟེར་བའི་གི་ལོ་རྒྱུས་ལེ་ཤ་བཤད་དེ་དོ་རུང་ཧིང་གི་དཀའ་ངལ་མི་ཐོན་ག་ལགས། ལགས། མ་པ་ཁྲལ་བཀལ་དགོ་ལགས། འོས་འབབ་ཡོད་པའི་གི་ཁྲལ་བཀལ་དགོ་ཟེར་ཞུ་ནི་ལགས། འོས་འབབ་མེད་པའི་གི་མི་སེར་གྱིས་འབག་མ་ཚུགས་མི་ཁྲལ་འདི་བཀལ་ཡར་སོང་པ་ཅིན་མི་སེར་གནམ་མེད་ས་མེད་བརྡབ་གསིག་རྐྱབ་འོང་ཟེར་ཞུ་ནི་ལགས། ཏེ་ལགས། མ་པ་འོང་འབབ་འདི་གཅིག་འདི་དེ་ར་ཨིན་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ང་གིས་སྐར་མ་བཞི་གི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་ཕུལ་དགོ་ནི་མས་ལགས། ལགས། ཏེ་ད་རིས་ནཱ་བྱོན་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་ང་བཅས་མི་མང་ཡོངས་ལུ་ང་གིས་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་སྦེ་ཏེ་ནཱ་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་དམིགས་པ་འདི་ག་ཅི་བསྐྱེད་དོ་ཟེར་བ་ཅིན་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནངས་པ་དཔལ་འབྱོར་དང་ལྡན་པའི་གི་རྒྱལ་ཁབ་ཅིག་བཟོ་ནི་གི་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་ལགས། ཏེ་དཔལ་འབྱོར་དང་ལྡན་པའི་རྒྱལ་ཁབ་ཅིག་དམིགས་པ་བསྐྱེད་པ་ཅིན་ཏེ་ག་ཅི་དགོཔ་ཟེར་བ་ཅིན་ཏེ་ཁས་བླངས་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་འབདཝ་ལས་ང་བཅས་ཀྱི་རྟེན་འབྲེལ་པར་ཊི་གི་ཁས་བླངས་ཡོངས་བསྡོམས་288ཡོད་ཟེར་ཞུ་ནི། ཏེ་དེ་ཚུ་ག་ར་མང་ཤོས་ར་ཏེ་སྤྱི་སྙོམས་འཛོམས་དོ་ད་ཏེ་ང་བཅས་ཀྱི་རྩིས་བསྡུར་གྱི་སྐབས་ལུ་ཏེ་ཁས་བླངས་གསལ་བསྒྲགས་དེ་ཚུ་ག་ར་མི་མང་ལུ་ཞུ་ས་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ལས་ད་རིས་ང་གིས་ཏེ་དུས་ཚོད་ཀྱི་ཁེ་ཕན་ལས་བརྟེན་ཏེ་ཏེ་དོན་ཚན་གཉིས་ལུ་གཞི་བཞག་སྟེ་ཞུ་ནི་ཟེར་ཞུ་ནི། ཏེ་གཅིག་འདི་དང་པ་འདི་ཏེ་ལྟ་བཤལ་ཨིན་ཟེར་ཞུ་ནི། ཏེ་ང་བཅས་ག་ར་གིས་མ་མཁྱེན་མི་ཏེ་ལྟ་བཤལ་འདི་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་མི་སྡེ་ལུ་ག་དེ་ཅིག་ཕན་མི་ཡོདཔ་ག་ཏེ་དེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ལས་ང་བཅས་ར་གི་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་དེ་ར་འབད་རུང་དེ་གཙོ་རིམ་སྒྲིག་སྟེ་ང་བཅས་ཀྱི་ལྟ་བཤལ་གྱི་ལས་འགུལ་འདི་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་ཡང་ཡུན་བརྟན་གོང་འཕེལ་གྱི་འཐུས་འདི་ཚུ་ཏེ་འོས་འབབ་ལྡན་ཏོག་ཏོ་སྦེ་བཟོ་ནི་གི་ང་བཅས་ཀྱིས་ཁས་ལེན་ཕུལ་དོ་ཟེར་ཞུ་ནི། ཏེ་ལྟ་བཤལ་དང་འབྲེལ་བའི་སྲིད་བྱུས་དང་ཁྲིམས་ལུགས་ལམ་ལུགས་འདི་ཚུ་ཡང་ང་བཅས་ཀྱིས་བསྐྱར་ཞིབ་འབད་སྦེ་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ད་ཕྱིའི་རྒྱལ་ཁབ་ལས་ནཱ་ལུ་ཞལ་འཛོམས་ཚོགས་མི་དང་ཏེ་རོགས་ནཱ་ལུ་ཞལ་འཛོམས་ནང་བཅའ་མར་གཏོགས་མི་དེ་ལས་སློབ་ཕྲུག་དཔེ་ཆ་ལྟ་འོང་མི་ཏེ་རང་གི་ཚོང་གི་སྐོར་ལས་འོང་མི་ཚུ་གི་དོན་ལུ་ཏེ་དེའི་འཐུས་མེདཔ་སྦེ་ང་བཅས་ཀྱིས་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ས་མཚམས་ཀྱི་ཁྲོམ་ནང་ལུ་ཕར་ཏེ་རྒྱ་གར་གཞུང་གི་མར་ལས་ཀྱི་རྒྱ་གར་གྱི་ལྟ་བཤལ་འདི་ཚུ་འོང་མི་འདི་ཚུ་ཏེ་ང་བཅས་ཀྱིས་འཐུས་མ་ཕོགཔ་སྦེ་བཟོ་ནི་ཨིན་ཟེར་ཞུ་ནི། ཏེ་དེ་མ་ཚད་ང་བཅས་ར་ལུང་ཕྱོགས་ནང་ལས་ཀྱི་ཏེ་ལྟ་བཤལ་འོང་མི་ཚུ་ཏེ་དེ་གི་འཐུས་ཚུ་མ་ཕོགཔ་གི་ཐོག་ལས་སྦེ་ཏེ་ཕུལ་ནི་སྦེ་ང་བཅས་ཀྱིས་ཁས་བླངས་འབད་དེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་འདི་སྒེར་སྡེ་གོང་འཕེལ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་སྒེར་སྡེ་གི་གོང་འཕེལ་འདི་རྒྱལ་ཁབ་འདི་དཔལ་འབྱོར་གོང་འཕེལ་བཏང་བ་ཅིན་སྒེར་སྡེ་གིས་ཏེ་དེ་ནང་ལུ་བཅའ་མར་གཏོགས་དགོ་མི་འདི་ག་ར་གིས་ག་དེ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་སྒེར་སྡེ་འདི་ཚུ་རྒྱབ་སྐྱོར་གང་དྲག་ར་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་དེ་གཙོ་བོ་ར་ག་ཅི་ཁག་ཆེཝ་ཟེར་བ་ཅིན་ང་བཅས་ར་ཚོང་པ་འདི་ཚུ་ཚོང་འགོ་བཙུགསཔ་ད་འཇམ་ཏོང་ཏོ། ཚོང་རྐྱབ་ད་ལུ་སྟབས་བདེ་ཏོག་ཏོ། ཏེ་སྲིད་བྱུས་དང་ག་ཅི་ར་ཨིན་བསམ་སྟེ་ར་འབད་རུང་འདི་ཚུ་ཏེ་ལག་ལེན་འཐབ་དགོ་བདེ་ཏོག་ཏོ་བཟོ་ནི་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་འདི་དངུལ་འབྲེལ་དང་བསྟུན་མི་གི་ཏེ་མས། ཏེ་དངུལ་འབྲེལ་གྱི་ཐད་ལུ་ཡང་ཏེ་ཁོང་ཨེག་སེསི་ཊུ་ཕའི་ནེནསི་སླབ་མས། ཏེ་དངུལ་འབྲེལ་ཐོབ་ནི་འདི་ཚུ་ཡང་ང་བཅས་ཀྱིས་སྟབས་བདེ་ཏོག་ཏོ་བཟོ་ནི་ཨིན་ཟེར་ཞུ་ནི། དེ་མ་ཚད་ཏེ་ང་བཅས་ཀྱིས་ཏེ་དེ་གི་སྐྱེད་འདི་ཚུ་ཡང་མ་ཕོགཔ་གི་ཐོག་ལས་ཏེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་ད་གཅིག་འདི་དངུལ་འབྲེལ་སེམས་ཅན་ཐོན་ཁུངས་ཨིན་མས། ཏེ་ང་བཅས་ཀྱི་བཅའ་ཁྲིམས་སྦེ་ཡོད་ཟེར་ཞུ་ནི། ཏེ་ནཱ་ལས་ཕར་ལོག་བསྐྱར་ཞིབ་འབད་ཞིན་ན་ཏེ་ལེགས་བཅོས་འབད་སྦེ་ཏེ་ནཱ་ལས་ཕར་འཕྲོ་མཐུད་དེ་ར་ང་བཅས་ཀྱིས་མི་སེར་ལུ་ཕུལ་ནི་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཚོང་པ་ཚུ་ལུ་ལགས། ཏེ་གཅིག་འདི་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེ་མི་འདི་མི་སེར་ཚུ་གིས་སླབ་མི་འདི་མི་སེར་དང་ཚོང་པ་གིས་སླབ་མི་འདི་ཏེ་ཁྲལ་གྱི་ཏེ་ཐོ་ཏེ་ཐོན་མི་འདི་མས། དེ་ཚུ་ཡང་ང་བཅས་ཀྱིས་ཏེ་བསྐྱར་ཞིབ་འབད་ཞིན་ན་ཏེ་རྟ་གི་འབག་མི་ཁུར་ཆ་འདི་ཏེ་བང་ཁུག་མ་བཀལཝ་ཅིག་སྦེ་ང་བཅས་འོས་འབབ་ལྡན་ཏོག་ཏོ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་དོ་རུང་ཏེ་ང་བཅས་ར་གི་ཁྲལ་གྱི་འདི་ཚུ་ཏེ་བཏབ་ད་ལུ་སྟབས་བདེ་ཏོག་ཏོ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་མ་གཞི་ཏེ་གཅིག་འདི་ང་བཅས་ར་གཞི་རྟེན་མཁོ་ཆེན་ཚུ་ཡང་ལེགས་ཤོམ་སྦེ་བཟོ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་རུང་ཏེ་ཐེར་འབུམ་50དེ་ཅིག་བཞག་སྟེ་ཡོད་ཟེར་ཞུ་ནི། གཞི་རྟེན་མཁོ་ཆེན་གྱི་དོན་ལུ། ཏེ་ང་བཅས་ར་གི་སྒེར་སྡེ་ཚུ་ལུ་ཕན་ཐོགས་འོང་མནོ་སྦེ་ཏེ་ང་བཅས་ཀྱིས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་འདི་སྒེར་སྡེ་ཚུ་ང་བཅས་བཟོ་ཨ་ནི་གློག་མེ་གི་འཕྲུལ་ཁང་བར་མ་དང་ཆུང་བ་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཕུལ་ནི་ཟེར་ཞུ་ནི་ལགས། ཏེ་དེ་མ་ཚད་ང་བཅས་དགེ་སྡེ་ཚུ་ཏེ་ས་གཏེར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཕུལ་ནི་གི་དོན་ལུ་ཏེ་ས་གཏེར་གྱི་བཅའ་ཁྲིམས་འདི་ཚུ་ཡང་ཏེ་ང་བཅས་ཀྱིས་བསྐྱར་ཞིབ་འབད་དེ་ཏེ་ལེགས་བཅོས་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་དུས་ཚོད་འཁྲུལཔ་ད་དེམ་ཅིག་ར་མེད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ང་སྐར་མ་དྲུག་གི་ནང་འཁོད་ཀྱི་དྲི་བཀོད་ཀྱི་ལས་རིམ་གོ་སྐབས་ཕུལ་གེ། ཕྱག་ཡར་སེང་གནང་ལགས། དྲི་བ་དང་པ་ག་གིས་བཀོད་གནང་ནི་ན། ལགས། འབྲུག་མཉམ་རུབ་ངོ་ཚབ་ཕུལ་གེ་ལགས། ལགས། ད་ལྟོ་ག་ཡང་གོ་སྐབས་ཞུ་མི་མིན་ནུག་ཟེར་ཞུ་གེ་ལགས། མ་པ་ང་གོ་སྐབས་མ་ཞུ་མི་འདི་ཏེ་ད་ང་ར་པར་ཊི་གི་སྲིད་འཛིན་ཅིག་འབད་བའི་སྒང་ལས་མི་སེར་དམངས་དང་གཅིག་ཁར་གསུང་གྲོས་ལོག་ཅི་ལོག་ཅི་ཕུལ་ནི་གོ་སྐབས་ཐོབ་ནི་འདི་གིས་ཏེ་རུང་ནཱ་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཅིག་ཕུལ་གེ་ཟེར་མནོ་འདི་གིས་སྦེ་ང་གོ་སྐབས་མ་ཞུ་ཡི། ཏེ་ད་ལྟོ་རུང་རྟེན་འབྲེལ་པར་ཊི་གི་ངོ་ཚབ་ཀྱིས་འབད་བ་ཅིན་མི་མང་གི་ཞབས་ཏོག་ལེགས་ཤོམ་མིན་ནུག། མི་མང་གི་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པས་ཟེར། ཚོང་དང་བཟོ་གྲྭ་གི་ཞབས་ཏོག་ལེགས་ཤོམ་མིན་ནུག། ཚོང་དང་བཟོ་གྲྭ་གི་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པས་ཟེར། དངུལ་འབྲེལ་གྱི་ལོན་གྱི་སྐྱེད་འདི་ཚུ་མར་ཕབ་རྐྱབ་ཕུལ་དགོ་པས་ཟེར་མི་འདི་མི་སེར་གནམ་མེད་ས་མེད་ཐུགས་དགྱེས་དགྱེསཔ་འོང་། བཀའ་དྲིན་ཆེ་ཟེར་ཞུ་ནི་སྦེ། ད་ད་ལྟོ་ངོ་ཚབ་ཁྱོད་ར་ཡང་གཞུང་གཡོགཔ་ནང་བཞུགས་པའི་སྐབས་ལུ་ཚོང་དང་བཟོ་གྲྭ་གི་བཙུགས་སྡེ་གི་འགོ་དཔོན་སྦེ་བཞུགས་ཅི་ལགས། དབང་ཚད་བརྒྱ་ཆ་ལས་བརྒྱ་ཆ་ཕྱག་ལུ་ཡོད་པའི་སྐབས་ལུ་མ་མཛད་པར་ད་རེས་སྲིད་ཚོགས་ནང་བྱོན་སྦེ་མཛད་དགོ་པའི་གནས་སྟངས་འདི་ག་ཅི་ཨིན་ན་ཟེར། ལན་བཞི་འགྱུར་འབད་བའི་སྐབས་ལུ་ད་ལྟོ་ནཱ་གིས་གསུངས་མི་འདི་ག་ར་ང་བཅས་ཀྱིས་འབད་ཚར་ཡི་པ་ལགས། ད་བཅུད་བསྡུ་སྟེ་ཞུ་བ་ཅིན་བཞི་འགྱུར་འབད་བའི་གྲངས་སུ་ངོ་ཚབ་ཁྱོད་ར་ཡང་བཞུགས་ཡི་ཟེར། ཨ་ནི་འབདཝ་ད་ལུ་ད་ཁྱད་པར་ཅིག་ག་དེ་སྦེ་ཆགས་ཅི་ན་ཁ་ཙ་ཕྱག་ལཱ་མཛད་ནི་གི་གོ་སྐབས་ཡོད་པའི་སྐབས་ལུ་མ་མཛད་པར་ད་རེས་ནཱ་ལུ་སྲིད་ཚོགས་ནང་འཛུལ་བ་ཅིན་ག་ར་མེ་ཇིཀ་བུ་ལེཊ་གིས་བཅོ་ཁ་རྐྱབ་ཚུགསཔ་བཟུམ་གྱི་གསུང་གྲོས་ཅིག་གནང་དེས་པ་ལགས། ཨ་ནི་བློ་མ་བདེ་ཡི་ཟེར་ལགས། ལགས་ཐུགས་བདེན་ལགས། ཏེ་ནཱ་གིས་ད་མ་པ་ང་ར་ཧེ་མ་བཟོ་གྲྭ་ཆུང་བ་དང་ནང་བཟོ་ལས་ཁུངས་ནང་གི་ཏེ་མདོ་ཆེན་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཡོངས་ཁྱབ་མདོ་ཆེན་སྦེ་སྡོད། ཧེ་མ་བཟོ་གྲྭ་ལས་ཁུངས་ནང་སྡོདཔ་ད་མ་འབདཝ་མེན་ཟེར་ཞུ་ནི་ལགས། ཧེ་མ་མར་ལུ་ང་བཅས་ཀྱིས་ཏེ་ཨེ་པུ་རུ་ཝལ་འབདཝ་ད་ཀི་དེབ་ཨ་ནི་འབག་སྟེ་འོང་དགོ་ཟེར་ཞུ་ནི་ལགས། ཏེ་ང་མར་བཟོ་གྲྭ་ལས་ཁུངས་ནང་མདོ་ཆེན་སྦེ་སྡོད་དེ་ང་གིས་ཤོག་ལེབ་གཅིག་གཉིས་གུ་བཟོ་ཡི་ཟེར་ཞུ་ནི་ལགས། དེ་ལས་ང་བཟོ་གྲྭ་ཆུང་བ་དང་ནང་བཟོ་ལས་ཁུངས་ཀྱི་དེ་ནང་གི་མདོ་ཆེན་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡི། དེ་ནང་ལུ་མང་ཤོས་ར་ང་གིས་ཏེ་ལག་ཁྱེར་འདི་ཚུ་ག་ར་ཨོན་ལའིན་སྦེ་ཏེ་ལོ་ལྔ་གི་ལུ་ཝེ་ལི་ཌི་ཊི་ལོ་ལྔ་སྦེ་ང་གིས་བཟོ་ཡི་ཟེར་ཞུ་ནི་ལགས། མ་འབད་གི་ཐད་ཁར་འདི་མ་འབདཝ་མེན་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་འབད་དེ་བཞག་པའི་དེ་འབདཝ་ད་དེ་ནང་ལུ་སྟབས་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་དེ་ལཱ་འབད་མི་འདི་མཇུག་མཐའ་མཇུག་ཁར་འཕྲུལ་གྱིས་འབད་དེ་ར་འབད་རུང་མར་གྱི་ལཱ་འབད་མི་འདི་མི་འདི་ཁོ་པ་ལུ་འདྲེ་འཛུལ་ཡི་ངང་ལས་ཏེ་དེ་སྟབས་མ་བདེཝ་ཐོན་མི་འདི་དེ་མས་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ལས་ཕར་འབད་དེ་ར་འབད་རུང་ང་བཅས་ར་གི་རང་གི་འཐུས་ཤོར་མི་འདི་ཏེ་རང་གིས་མི་མཐོང་མས། ཧེ་མ་གཞུང་ནང་སྡོདཔ་ད། ད་ཕྱི་ལས་བལྟཝ་ད་ང་བཅས་ཀྱིས་ལེ་ཤ་ར་མཐོང་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཧེ་མ་ང་བཅས་ཀྱིས་འབད་ནི་གི་དབང་ཚད་ཡོད་དེ་ར་འབད་རུང་ཏེ་ང་བཅས་ཀྱིས་འབད་ནི་ཏེ་དབང་ཚད་ཧྲིལ་བུ་སྦེ་མེད་ཟེར་ཞུ་ནི་ལགས། ཏེ་ང་བཅས་ར་གིས་འབད་ཚུགས་ཚུགསཔ་ཅིག་དེ་སྦེ་འབད་ཡི་ཟེར་ཞུ་ནི། ད་ཕྱི་ལས་བལྟཝ་ད་ལུ་དོ་རུང་འབད་ཚུགསཔ་འདུག། ཨ་ནི་སྦེ་འབདཝ་གཞུང་ད་བརྡ་དོན་འཕྲུལ་རིག་དང་ག་ར་མཉམ་འབྲེལ་གྱི་ཐོག་ལས་འབད་དགོ་པས་འདུག་ཟེར་ཞུ་ནི་ལགས། དེ་རྐྱངམ་ཅིག་མེན་ལགས། ང་བཅས་ཀྱིས་ལག་ཁྱེར་འདི་བཏོག་སྟེ་འབད་རུང་ག་ར་ཨོན་ལའིན་འབད་དེ་ར་འབད་རུང་ལོ་མཇུག་ཏུ་མཐའ་མཇུག་ཁར་ཡིག་ཚང་ནང་འགྱོ་སྟེ་ཏེ་ད་ཧཱརཌ་ཀོ་པི་པི་རིནཊ་ཨའུཊ་འབད་བར་འགྱོ་དགོ་པས་ཟེར་ཞུ་ནི་ལགས། ཨར་ཨེསི་ཊི་གི་ཐད་ཁར་སོང་སྟེ་འབད་རུང་དེ་སྦེ་མས་ཟེར་ཞུ་ནི་ལགས། ག་ར་ཨོན་ལའིན་མས། ལོ་མཇུག་མཐའ་མཇུག་ཁར་ང་བཅས་བུ་ལུ་བུག་པ་ཕར་ཡིག་ཚང་ནང་ར་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཏེ་དེ་ནང་ལུ་བསྒྱུར་བཅོས་འབད་ནི་གི་གོ་སྐབས་ཅིག་འདུག། ང་ར་ལྷན་ཁག་ནང་ཧེ་མ་སྡོདཔ་ད་གི་འདི་ང་ལུ་རོགས་ཀྱི་ལྷན་ཁག་གི་དབང་ཚད་ང་ལུ་མེད། ད་འབད་བ་ཅིན་གཞུང་ཅིག་བཅོ་བ་ཅིན་ང་འདི་ཚུ་ཏེ་སེལ་ཚུགས་ནི་མས་ཟེར་མནོ་སྟེ་ཏེ་སྲིད་ཚོགས་ནང་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས། ག་གིས་ཡོད་ག་ལགས། གཞན་མི་གིས་ཡོད་ག་ལགས་དྲི་བ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལགས། ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་བཟོ་ནི་གི་ཁས་བླངས་ཕུལ་ཏེ་ལགས། ད་དེ་བཟུམ་སྦེ་ར་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་ས་ཅིག་རུང་ཏེ་ང་བཅས་ཀྱིས་གནས་སྟངས་འདི་ཚུ་མཇལ་བསྟུན་གྲོས་འདི་ཚུ་ཕུལ་བའི་སྐབས་ལུ་ཏེ་གནས་སྟངས་འདི་གནམ་མེད་ས་མེད་ལེགས་ཤོམ་ཅིག་ར་མིན་ནུག་ཟེར་ཞུ་ནི་ལགས། ཞབས་ཏོག་འདི་ཞུ་བར་འགྱོ་བའི་སྐབས་ལུ་ཡར་འགྱོ་ཕར་སོང་ཟེར་ཕར་འགྱོ་མར་སོང་ཟེར་ལྷན་ཁག་ལས་ལྷན་ཁག་རྒྱུག་སྟེ་གི་སྦེ་ལས་ཁུངས་ལས་ལས་ཁུངས་རྒྱུག་སྟེ་སྦེ་ང་ལས་མི་སེར་གནམ་མེད་ས་མེད་བརྡབ་གསིག་རྐྱབ་དེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་འབྲུག་མཐུན་སྒྲིལ་ཚོགས་པ་གིས་ལྷན་རྒྱས་གདན་ས་ལས་ཞབས་ཏོག་གདན་ས་ཟེར་མི་དེ་གི་དོན་ལུ་ཨིན། ད་ནཱ་དྲི་བ་འདི་འབད་བ་ཅིན་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་ནང་ག་ཅི་ཚུད་ནུག་ཟེར་བ་ཅིན་རྒེད་འོག་རྒེད་འོག་ནང་ལུ་ཏེ་ཞབས་ཏོག་གི་ལྟེ་བ་བཙུགས་ནི་ཨིན་ཟེར། ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཏེ་མར་ས་གནས་གཞུང་གི་ཡིག་ཚང་ཡང་མར་ལུ་འདུག། དེ་གུ་ལུ་ཐེབས་སྦེ་ཞབས་ཏོག་གི་ལྟེ་བ་ཅིག་ག་དེ་སྦེ་འོས་འབབ་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། མ་པ་ཏེ་མ་པ་ལན་ལ་ལུ་ནཱ་གིས་ར་གསུངས་ཡི་ཟེར་ཞུ་ནི། ཏེ་ད་ང་བཅས་ཀྱིས་འདི་ག་དེ་སྦེ་ཧ་གོ་ཡི་ཟེར་བ་ཅིན་ད་སྟབས་མ་བདེ་མི་འདི་ད་ག་ར་མ་པ་ཨོན་ལའིན་ཨིན་ཨོན་ལའིན་ཨིན་ཟེར་མས། ཏེ་མཇུག་མཐའ་མཇུག་ཁར་མི་འདི་ཚུ་ཧམ་ཆ་གཉིས་གཉིས་གསུམ་གསུམ་མ་སེལ་བ་འདི་ཏེ་དོན་འགྲུབ་ར་མི་འགྲུབ་པས་ཟེར་ཞུ་ནི། ཏེ་ང་བཅས་ར་རྒེད་འོག་ནང་འབད་དེ་ར་འབད་རུང་ཧེ་མ་རྒེད་འོག་སེན་ཊར་ཟེར་ཡོད་ཟེར་ཞུ་ནི། ད་དེ་ཚུ་གིས་ཕན་ཐོགས་ཅིག་ཕན་ཐོགས་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཡང་འོང་ཟེར་ཞུ་ནི་ལགས། ཏེ་ཕན་འདི་མ་ཐོགས་ཟེར་ཞུ་ནི། གཙོ་བོ་ར་ང་བཅས་འདི་ག་ཅི་སྨོ་ཟེར་བ་ཅིན་སྲིད་བྱུས་འདི་བརྩམ་ནི་མཁས་ཏེ་ར་འབད་རུང་ལག་ལེན་འདི་འཐབ་ད་ལུ་ཨ་ཙི་ཙི་འཐུས་ཤོར་མེན་ན་ཟེར་ང་བཅས་རའི་བསམ་འཆར་འདི་ཨིན་ཟེར་ཞུ་ནི། ད་ང་བཅས་ཀྱི་རྟེན་འབྲེལ་གྱི་འདི་བཟོ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཁ་གིས་སླབ་སོ་གིས་འཐུས་སྦེ་ར་འབད་ནི་སྦེ་ཨིན་ཟེར་ཞུ་ནི། ད་ང་བཅས་ར་གི་ཡིག་ཚང་ཅིག་ར་ཕར་རོགས་རྒེད་འོག་ནང་འབད་ཞིན་ན་ད་ཨའི་ཊི་ལི་ཊ་རེཊ་ཅིག་ར་བཙུགས་ཞིན་ན་དེ་གིས་ང་བཅས་ར་གི་མི་སེར་ག་ཅི་ར་འབད་ནི་འབད་རུང་དེ་ནང་ལས་སྦེ་ཏེ་སར་བིསི་འདི་ཚུ་ག་ར་དེ་ནང་ལས་ཕུལ་ནི་གི་ཏེ་ད་དེ་སྦེ་ང་བཅས་ཀྱིས་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་མི་སེར་ལུ་ག་ཅི་ཁག་ཆེཝ་ཟེར་བ་ཅིན་མཇུག་མཐའ་མཇུག་ཁར་ལུ་མི་སེར་བདའ་ཚུ་རྐྱབ་ནི་མི་འོང་ཟེར་ཞུ་ནི་ལགས། ཉིནམ་གཅིག་ལུ་འབད་ནི་འདི་ང་བཅས་ཀྱིས་ཧབ་ཏ་གཅིག་ནང་ལུ་མི་སེར་ལུ་དེམ་ཕུལ་མི་ཚུགས་པས་ཟེར་ཞུ་ནི། ཤིང་གི་པཱསི་ཅིག་འབད་དེ་ར་དེ་སྦེ་འབད་ཟེར་ཞུ་ནི་ལགས། ཏེ་རྒེད་འོག་ནང་ལས་འབདན་རྫོང་ཁག་ནང་བཏང་། རྫོང་ཁག་ནང་ལས་ཏེ་ཕོ་རེསཊ་ནང་བཏང་། ཏེ་ཨ་ནི་སྦེ་ར་མི་མགུ་འཐོམ་ཡོདཔ་ཅིག་ལས་ཤོག་ཀོ་ཡོདཔ་བཞག་སྦེ་ཏེ་དེ་སྟབས་མ་བདེཝ་ལེ་ཤ་ར་ཐོནམ་མས་ཟེར་ཞུ་ནི། ད་ཨ་ནི་ང་བཅས་ར་མི་སེར་གྱི་བུ་ཚུ་ཅིག་འབད་ནི་འདི་གིས་ང་བཅས་ཀྱིས་མར་བསྟུན་གྲོས་རྐྱབ་སྟེ་ང་བཅས་ཀྱིས་ནཱ་ཏེ་ར་ཤེས་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཉིན་ཐིག་ང་བཅས་ཀྱིས་མི་སེར་ལུ་ཕན་འདྲཝ་ཅིག་འབད་བ་ཅིན་ད་ནཱ་ཏེ་ར་ད་རན་ཅི་ཟེར་ཏེ་ང་བཅས་ཀྱིས་འདི་ཁས་ལེན་ནང་བཙུགས་མི་འདི་འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས། སྐར་ཆ་30་དེ་ཅིག་ར་མས་ལགས། ཨ་ནི་འབདཝ་ད་ལུ་དྲི་བ་ཞུ་ད་པ་ཅིན་ལན་ཏེ་གསུང་ནི་གི་དུས་ཚོད་ཕུལ་མི་ཚུགས་ནི་མས། ད་ང་ར་དང་གཅིག་ཁར་ལུ་སྐར་མ་2་འབད་མི་གོ་སྐབས་འདི་ཞུ་དགོ་ནི་མས་ལགས། ད་ད་ལྟོ་བྷུ་ཊཱན་རྟེན་འབྲེལ་ཚོགས་པ་རྐྱངམ་ཅིག་གིས་གསུངས་པས་ཟེར་ཞུཝ་མེན་ལགས། ང་བཅས་ར་གཉིད་སད་ཉུང་སྦེ་ཕར་ཁྱིམ་ནང་བསྐྱལ་བཞག་སྦེ་བཟའ་བཅོམ་ཟ་ནི་གི་དོན་ལུ་ཐུག་འབག་ཤོག་ཟེར་བའི་གི་ཏེ་གནས་སྟངས་ཤར་ཤོར་བཟུམ་སྦེ་མང་ཤོས་ཀྱིས་ར་ཐེར་འབུམ་500་བཞག་ཡི་ལོ། ཐེར་འབུམ་15་བཞག་ཡི་ལོ། ཐེར་འབུམ་10་བཞག་ཡི་ལོ་ཟེར་བའི་གི་ཚིག་ཚིག་ཅིག་ལོག་ཅི་ལོག་ཅི་ར་གསུང་ནི་འདུག་ལགས། དེ་ག་ཅི་གུ་གཞི་བཞག་སྟེ་སྦེ་གསུངམ་ཨིན་ན་ཅིག་ལགས། ག་ཏེ་ཡོདཔ་ཨིན་ན་ཅིག་ལགས། ཨ་ནི་སྦེ་ལགས། ད་མ་པ་ང་བཅས་ག་ར་ཧ་གོ་དགོ་པ་ཅིན་ཏེ་ང་བཅས་ར་སྲིད་ཚོགས་སྐྱོངམ་ཅིག་གཞུང་སྐྱོངམ་ཅིག་ག་ར་རང་རང་སོ་གི་བེངཀ་ནང་ལས་བཏོན་སྦེ་ཏེ་སྐྱོང་ནི་མེན་ཟེར་ཞུ་ནི་ལགས། ག་ར་འབད་རུང་དང་པ་གཞུང་འདི་སྐྱོང་དགོ། དེ་ལས་ཏི་རུ་འདི་འཚོལ་ཞིན་ན་སྦེ་ལཱ་དེ་སྦེ་འབད་དགོ་ཟེར་ཞུ་ནི་ལགས། དེ་འབདཝ་ད་དེ་ལཱ་འདི་ག་ཅི་འབད་དགོ་ཟེར་བ་ཅིན་དང་པ་ར་འཆར་གཞི་འདི་བརྩམ་དགོ་ཟེར་ཞུ་ནི་ལགས། ཏེ་འཆར་གཞི་འདི་ཐད་ཁར་ང་བཅས་བརྩམ་ད་ཡི་ཟེར་ཞུ་ནི་ལགས། འཆར་གཞི་འདི་ཐེར་འབུམ་512་དེ་ཅིག་ང་བཅས་ཀྱིས་འཆར་གཞི་བཙུགས་ཚུགས་པའི་གི་འདི་ཚུ་ང་བཅས་གྲ་སྒྲིག་འབད་དེ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་དེ་གི་ནང་ལས་འཆར་གཞི་འདི་གི་ཏི་རུ་ནང་ལས་ར་བཏོན་ཏེ་འབད་དགོ་ཟེར་ཞུ་ནི། དེ་འབདཝ་ཏི་རུ་འདི་ག་ཏེ་ལས་འབག་དགོཔ་ཟེར་བ་ཅིན་ད་མ་པ་འབྱུང་རྩིས་ཀྱི་ས་ཁོངས་འདི་ང་བཅས་ར་གི་གློག་མེ་ཨིན་ཟེར་ཞུ་ནི། ད་ནི་ཀ་ཆུ་ཡང་ཏེ་དུས་ཅི་གི་ལོ་མཇུག་བསྡུ་ཁར་ར་ཏེ་ཐོན་འོང་ཟེར་ཞུ་ནི། དེ་ལས་སྤུ་ན་གཙང་ཆུ་ཐོན་འོང་ཟེར་ཞུ་ནི། དེ་ལས་ང་བཅས་ཀྱི་ལྟ་བཤལ་གྱི་འདི་ཚུ་ཏེ་གུ་ཡངས་བཏངམ་སྒང་ལས་ལྟ་བཤལ་གྱི་ར་ཡོདཔ་ཅིག་ལོ་ནང་ཐེར་འབུམ་སྦེ་འབག་འོང་ནི་གི་ཏེ་གོ་སྐབས་ཡང་ཡོད་ཟེར་ཞུ་ནི། ཏེ་དེ་མ་ཚད་ང་བཅས་ཀྱི་ས་གཏེར་དང་འདི་ཚུ་ཡང་ཏེ་ང་བཅས་ཀྱི་སྒེར་སྡེ་ལུ་སྤྲོད་དེ་ཏེ་ལཱ་འབད་བ་ཅིན་ཏེ་དེ་ནང་ལས་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ག་ཅི་ར་ཧ་གོ་དགོཔ་ཟེར་བ་ཅིན་ཏེ་ལ་ལུ་ཅིག་གིས་འདི་ཏེ་དེ་སྦེ་གསུངམ་མས། ཏེ་རང་གི་ཁྱིམ་ནང་ལས་ཏེ་བེངཀ་ནང་ལས་བཏོན་འབག་སྦེ་ཏེ་གཞུང་སྐྱོང་ནི་བཟུམ་ཅིག་སྦེ་ཏེ་དེ་སྦེ་ཐུགས་ཁར་དེ་སྦེ་ཆགས་མས། དེ་སྦེ་རྩ་དང་པོ་ལས་མེན་ཟེར་ཞུ་ནི་ལགས། ལགས། ནཱ་གིས་ཅིག་ལྟ་བཤལ་ལས་བརྟེན་ཏེ་སྦེ་འོང་འབབ་བཟོ་ཚུགས་ཟེར་གསུངས་ཏེ་ལགས། ཏེ་ལྟ་བཤལ་ལས་ཁྲལ་འདི་ཏེ་ཕྱི་ཁྱིམ་ཚང་རྒྱལ་ཁབ་ནང་ལས་འོང་མི་ཚུ་ལུ་ཡང་འཐུས་མ་ཕོགཔ་སྦེ་བཟོ་ནི་ལོ། གཞན་མི་འཐུས་ཡང་མ་ཕོག་ནི་ལོ། ལོ་ཡང་ཆུང་ལས་འབད་བ་ཅིན་ཐབས་ཤེས་འདི་ཨ་ནཱ་ལས་བཏོན་ནི་ཟེར། ལོ་ཡང་ཆུང་ལས་འབད་དེ་ཚུ་མ་ཕོགཔ་སྦེ་བཟོ་ནི་ཟེར་ག་ལས་བདེ་སྒྲིག་འབད་ཚུགས་པའི་ཐབས་ལམ་ཅིག་མེད་ག་ལགས། ད་ང་བཅས་ར་ག་ཅི་ར་འབད་དེ་རུང་གཅིག་ལུ་ཁེ་བ་ཅིན་གཅིག་ལུ་ཏེ་ཁེ་མེད་ཟེར་ཞུ་ནི། ད་ང་བཅས་ཕྱི་རྒྱལ་ཁབ་ལས་ཀྱི་ཕྱི་གླིང་པའི་གི་ལྟ་བཤལ་འདི་འོང་པ་ཅིན་ཏེ་དེ་ཚུ་ཌོ་ལར་པེ་ཡིང་ཊུ་རིསཊ་འབད་ནི་འདི་གིས་3 star and above ནང་སྡོད་པའི་ཟེར་ཞུ་ནི་ལགས། ཏེ་ད་དེ་3 star and འོག་ལས་ཀྱི་སྡོད་མི་འདི་ཚུ་ཏེ་ང་བཅས་ལྟོ་སྦེ་བཞག་པ་ཡང་མི་བཏུབ་པས་ཟེར་ཞུ་ནི། བཀའ་དྲིན་ཆེ་ལགས། ད་གོ་རིམ་དང་པ་ད་ཨ་ནི་ཅིག་ཨིན་ལགས། ད་གོ་རིམ་གཉིས་པ་ནང་འགྱོ་གེ་ཞུ་ནི་ལགས། ད་གོ་རིམ་གཉིས་པ་ནང་འབད་བ་ཅིན་དོན་ཚན་གདམ་ཁ་ནང་ཨ་ནི་འདི་ཨིན་ལགས། དོན་ཚན་གདམ་ཁ་ནང་གསལ་བཤད་སྐར་མ་3་ཕུལ། དེ་ལས་ང་ར་དང་གཅིག་ཁར་ལུ་སྐར་མ་4འི་གོ་སྐབས་ཞུ། དེ་ལས་དེ་བཟུམ་སྦེ་ནང་འཁོད་ལུ་སྐར་མ་6འི་གོ་སྐབས་འདི་ཨིན་ཞུ་ནི་ལགས། ད་ཨ་ནི་དོན་ཚན་དང་པ་གཉིས་པ་གསུམ་པ་བཞི་པ་ལྔ་པ་ཡོད། ཨ་ནཱ་ལས་དོན་ཚན་གདམ་ཁ་གནང་ནིའི་གོ་སྐབས་འདི་མི་སེར་དམངས་གཙོའི་ངོ་ཚབ་ལུ་ཕུལ་གེ། དོན་ཚན་ག་འདི་གདམ་ཁ་གནང་ནི་ཨིན་ན་ཅིག་ལགས། ལྔ་པ་ཞུ་གེ་ལགས། ལགས། དོན་ཚན་ལྔ་པ་འདི་ལགས། ཨ་ཙི་ཙི་དགོ་མས་ལགས། མར་ལས་ཁོང་ཁ་ཕྱེཝ་ད་ལུ་ཨ་ནི་ནཱ་ལགས། བཙག་འཐུའི་སྐབས་བརྡ་བརྒྱུད་ཀྱི་འགན་ཁུར་ཟེར་མས་ལགས། ལགས། ད་རེས་ད་ནཱ་བཙག་འཐུ་གི་དུས་ཚོད་ཀྱི་སྐབས་ལུ་ཨིན་པས། ཏེ་དེ་ནང་ལུ་ཏེ་བརྡ་བརྒྱུད་འདི་ཁག་ག་དེ་ཅིག་ཆེཝ་ཨིན་ན་ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་གྱིས་མ་མཁྱེནམ་དང་མ་བཅརཝ་རྩ་དང་པོ་ལས་མེད་ཟེར་ཞུ་ནི་ལགས། ང་བཅས་ར་གི་བཙག་འཐུ་འདི་དྭངས་གསལ་གྱི་ཐོག་ལས་ངན་ལྷད་མེདཔ་སྦེ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་བརྡ་བརྒྱུད་ཀྱི་འགན་ཁུར་འདི་ཐེབས་སྦེ་ར་འབག་སྦེ་ར་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་བརྡ་བརྒྱུད་ཀྱི་ཧོངས་ལས་ང་བཅས་ཀྱི་བཙག་འཐུ་གི་གོ་རིམ་དང་ལམ་ལུགས་འདི་ཚུ་བཤད་གནངམ་ཙམ་ཅིག་ར་མེན་མས་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་གི་ལས་རིམ་འདི་གི་ཐད་ཁར་ལུ་ལྷོདཔ་ད་ལུ་ཡང་ཏེ་ང་བཅས་ར་གི་བརྡ་བརྒྱུད་ཀྱི་ཧོངས་ལས་གོ་བ་སྤྲོདཔ་ཙམ་ཅིག་ར་མེན་པར་ཏེ་དེ་ནང་ལུ་ དག་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་རེས་ང་བཅས་ར་ངོ་ཚབ་ལྔ་གི་བར་ན་ལུ་རྩོད་བསྡུར་གྱི་ལས་རིམ། ཏེ་རྩོད་བསྡུར་གྱི་ལས་རིམ་འདི་ཏེ་ང་བཅས་ར་བཙག་འཐུ་ལྷན་ཚོགས་དང་གཅིག་ཁར་བསྡོམས་ཏེ་ཏེ་བརྡ་བརྒྱུད་ཀྱི་ཧོངས་ལས་གདོང་ཁར་ཐོན་སྦེ་སྦེ་མཛད་གནངམ་ཨིན་མས་ཟེར། ཏེ་གོ་བ་འདི་མི་སེར་དམངས་ལུ་ཏེ་ང་བཅས་ར་བརྡ་བརྒྱུད་ཀྱི་ཧོངས་ལས་སྦེ་ཏེ་གོ་བ་ཕུལཝ་ཨིན་པས་ཟེར། ཏེ་གོ་སྐབས་འདི་ཏེ་བརྡ་བརྒྱུད་ཀྱི་ཧོངས་ལས་བཟོ་གནངམ་ཨིན་མས་ཟེར་ཞུ་ནི་ལགས། ཏེ་བརྡ་བརྒྱུད་འདི་ཏེ་ཁག་ཆེཝ་འདི་ཏེ་བཙག་འཐུ་ནང་ལུ་ཁག་ཆེ་ཤོས་ཆེ་ཤོས་འདི་ཏེ་ཅེཀ་ཨེནཌ་བེ་ལེནསི་འདི་གི་ལཱ་འབདཝ་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འཛོལ་བ་ཅིན་འཛོལ་སོ་ནུག་ཟེར་སླབ་སྦེ་སྦེ་ཉེན་བརྡ་འབད་ནི་གི་ཚུལ་དེ་ཅིག་ཨིན་པས་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་ར་གི་མི་མང་ལུ་ཏེ་བརྡ་བརྒྱུད་འབད་ནི་གི་ཚུལ་དེ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ར་གི་བཙག་འཐུ་གི་སྐབས་ཅོམ་ཅིག་ར་མེན་པར་བཙག་འཐུ་མེན་མི་གི་སྐབས་ལུ་འབད་རུང་ར་དམངས་གཙོ་རིང་ལུགས་ཀྱི་སྐོར་ལས་ཏེ་ང་བཅས་ར་མི་སེར་ཡོངས་ལུ་གོ་བ་བརྡ་སྤྲོད་སྤྲོད་ནི་གི་ཏེ་ཐབས་ལམ་དེ་ཏེ་བརྡ་བརྒྱུད་འདི་ཚུ་གི་ནང་ལས་མར་བཏོན་ཏེ་ར་འདུག། ཏེ་དེ་ཏེ་ང་བཅས་ར་རྒྱལ་ཁབ་ལུ་ཕན་མི་གི་ཏེ་དམངས་གཙོ་གི་རིང་ལུགས་འདི་ཏེ་རྒྱལ་ཁབ་གཞན་དང་ཕྱདཔ་ད་ལུ་འདི་ཏེ་ད་ལྟོ་ང་བཅས་འདི་གཞོནམ་ཨིན་མས་ཟེར་ཞུ་ནི་ལགས། ཏེ་དམངས་གཙོ་གི་རིང་ལུགས་ནང་ལུ་ལོ་15མཇུག་བསྡུ་སྦེ་སྦེ་ད་ད་ལྟོ་གི་བཙག་འཐུ་ཐེངས་བཞི་པ་འདི་ལྷོདཔ་ཨིན་པས། ཏེ་གོ་བ་འདི་ད་ལྟོ་ཡང་སྔོན་མ་དང་ཕྱདཔ་ད་འདི་ལེ་ཤ་ར་བརྡ་བརྒྱུད་ཀྱི་ཐོག་ལས་སྦེ་སྦེ་གོ་བ་ལེ་ཤ་ར་བཀྲམ་སྤེལ་འབད་སྦེ་སྦེ་མི་སེར་འདི་ཚུ་གོ་བ་ལེགས་ཤོམ་སྦེ་ར་ལེན་གནང་ནུག་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་ར་གོ་བ་ཐེབས་སྦེ་ར་སྤྲོད་སྦེ་སྦེ་ཏེ་ཉིནམ་གཅིག་ང་བཅས་ར་བཙག་འཐུ་གི་ལས་རིམ་འདི་ནང་ལུ་ངན་ལྷད་གང་ཡང་མེད་པའི་གི་ཐབས་ལམ་སྟོན་ཚུགས་མི་ནི་ཏེ་བརྡ་བརྒྱུད་ཀྱི་ཐོག་ལས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ཏེ་ང་ར་གཅིག་ཁར་ལུ་སྐར་མ་4འབད་མི་གོ་སྐབས་འདི་ཞུ་དགོ་ནི་ལགས། བཙག་འཐུའི་སྐབས་ལུ་བརྡ་བརྒྱུད་ཀྱི་འགན་ཁུར་མེད་པ་སྨོ་ལགས། བཙག་འཐུའི་སྐབས་ལུ་བརྡ་བརྒྱུད་ཀྱི་འགན་ཁུར་འབག་པའི་སྐབས་ལུ་སྲིད་ཚོགས་ཀྱི་ཕྱག་རེ་འཛུལ་སོང་པ་ཅིན་ཉེན་ཁ་ག་ཅི་འོང་ནི་ཨིན་ན་ཅིག་ལགས། ད་སྲིད་ཚོགས་ཀྱི་ཕྱག་འཛུལ་སའི་གི་ས་གོ་ནང་ལུ་ཚུད་དཔ་འདྲཝ་ཅིག་འབད་བ་ཅིན་ང་རའི་གི་ཧོངས་ལས་འདི་ཉེན་ཁ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་ལགས། མི་རློབས་འདི་འབད་བ་ཅིན་འབུམ་བདུན་ཡང་མིན་འདུག་ལགས། དམངས་གཙོ་གི་རིང་ལུགས་ནི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲཝ་གི་དམངས་གཙོ་གི་རིང་ལུགས་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གིས་བརྟན་བཅངས་སྦེ་ར་བཞག་ཚུགསཔ་འདྲཝ་ཅིག་འབད་བ་ཅིན་དཔེ་སྟོན་སྦེ་འགྱོ་བཏུབ་ཟེར་ཞུ་ནི་ལགས། ད་བརྡ་བརྒྱུད་ཀྱི་ཧོངས་ལས་དམངས་གཙོ་གི་རིང་ལུགས་འདི་ལུ་དྲན་གསོ་འབད་བའི་གི་སྐབས་སུ་ལུ་སྲིད་དོན་ཚོགས་པ་འདི་ཚུ་གིས་ཕྱག་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་བཙག་འཐུ་གི་སྐབས་ལུ་ལགས། སྲིད་ཚོགས་ཀྱི་ཕྱག་འཛུལ་སོངམ་འདྲཝ་ཅིག་སྟབས་མ་བདེཝ་སྦོམ་སྦེ་ར་ཐོན་ནི་མས་ལགས། ཨིན་དེ་འབད་ཞུ་རུང་ང་བཅས་ར་བརྡ་བརྒྱུད་ཚུ་གི་ཁ་ཐུག་ལས་ཏེ་སྲིད་ཚོགས་འདི་ཚུ་ལུ་ཚིག་ཚུ་ཅིག་འདྲོག་སུ་ཅིག་སྦེ་དྲི་བ་ཞུ་ནི་ཞུ་མ་ཧུམ། དེ་ལས་ད་དེ་ནང་ཕར་ལུ་རྗེས་སུ་བཟུང་སྟེ་སྦེ་གཞན་མི་གིས་ད་ཞུ་དགོཔ་བཅར་དགོཔ་ཚུ་ཞུ་མ་ཧུམ་སྦེ་སྡོད་སོངམ་འདྲཝ་ཅིག་འབད་བ་ཅིན་བརྡ་བརྒྱུད་འགན་ཁུར་འཐུས་ཤོརཝ་མེན་མས་ག་ལགས། ད་བརྡ་བརྒྱུད་ཀྱི་ཧོངས་ལས་འདི་འགན་ཁུར་འབག་སྟེ་ར་ཕྱག་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨིན་མི་ཨིནམ་དང་མེན་མི་མེནམ་སྦེ་སྦེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ག་དེམ་ཅིག་སྦེ་སྦེ་འཚེར་སྣང་སྐྱེས་སྦེ་སྦེ་ཏེ་ད་རྒྱབ་བཤུད་རྐྱབ་སྡོད་དཔ་འདྲཝ་ཅིག་འབད་བ་ཅིན་ང་རའི་གི་ཧོངས་ལས་བརྡ་བརྒྱུད་ཀྱི་ཧོངས་ལས་འཐུས་ཤོར་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ཞུ་ནི་ཞུ་མ་ཧུམ། དེ་ལས་ད་སླབ་ནི་ཚུ་གཡང་ཟ་སྟེ་སྦེ་སྡོད་དེ་གིས་སྦེ་མི་བཏུབ་པས་མནོ་སྟེ་གིས་སྦེ་ཞུ་སྟེ་སྦེ་ཡར་སོང་སྟེ་གིས་ལོག་ཤུལ་མ་བཙག་འཐུ་གྲུབ་ད་ལུ་བརྡ་བརྒྱུད་ཚུ་ལུ་བྱེམ་ཕོག་ནི་ཉེན་ཁ་མིན་འདུག་ག་ལགས། ད་འདི་མནོ་བསམ་བཏང་ཐངས་ཅིག་ཨིན་ཟེར་ཞུ་ནི་ལགས། བཙག་འཐུ་འབད་བའི་སྐབས་སུ་དང་བཙག་འཐུ་གྲུབ་པའི་གི་སྐབས་སུ་གི་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཙག་འཐུ་འབད་བའི་སྐབས་སུ་ལུ་འདི་ཚོགས་རྒྱན་དགོ་པའི་གི་དོན་ལུ་ཚོགས་རྒྱན་རྒྱས་པའི་གི་དོན་ལུ་སྟབས་བདེཝ་མ་བདེཝ་ཐབས་ལམ་ལེ་ཤ་ཅིག་ར་སྟོན་སྦེ་སྦེ་འབྱུང་ཟེར་ཞུ་ནི་ལགས། བཙག་འཐུ་གྲུབ་ཚར་བའི་གི་སྐབས་སུ་སྐབས་ལས་འབད་བ་ཅིན་ཏེ་ང་སྲིད་དོན་ཚོགས་པ་ག་ར་འབད་རུང་ར་རྒྱལ་ཁབ་ཅིག་གི་སྐྱོང་མི་གི་སྲིད་དོན་ཚོགས་པ་ཨིན་པས་ཟེར་ཞུ་ནི་ལགས། གཞུང་སྐྱོང་མི་གི་སྲིད་དོན་ཚོགས་པ་ཨིན་པས་ཟེར་ཞུ་ནི་ལགས། ཏེ་དེའི་ཐད་ཁར་ལུ་ཏེ་ང་བཅས་ར་གི་བརྡ་བརྒྱུད་འདི་ཚུ་གིས་ཐུགས་ཚ་གྱང་བཞེས་དགོཔ་རྩ་དང་པོ་ལས་མེད་ཟེར་ཞུ་ནི་ལགས། ལགས། བརྡ་བརྒྱུད་སྐབས་ལུ་ང་བཅས་ར་གི་ད་བརྡ་བརྒྱུད་ཟེརཝ་ད་ལུ་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་གི་དབང་དུ་བཏང་སྟེ་སྦེ་ཞུཝ་མེན་ལགས། ང་ར་བརྡ་བརྒྱུད་ནང་ལཱ་འབད་ནི་འདི་ང་རའི་ཁེ་ཕན་ལུ་བལྟ་སྟེ་སྦེ་ཞུཝ་མེན། བརྡ་བརྒྱུད་ཟེརཝ་ད་ལུ་གསར་ཤོག་གཞན་མི་མི་སྡེ་བརྡ་བརྒྱུད་རེ་ཌི་ཡོ་འདི་ཚུ་ཏེ་ད་སྒེར་གྱི་ལེ་ཤ་ཡོད་ལོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་འདི་ཚུ་གི་འགན་ཁུར་འདྲ་མཉམ་སྦེ་བཙག་འཐུའི་སྐབས་ལུ་འབག་དེས་ག་ཟེར་མི་ཅིག་ལགས། ད་ང་ར་གིས་མཇལ་བལྟཝ་ད་ལུ་བརྡ་བརྒྱུད་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ཀྱི་ཧོངས་ལས་འབྲུག་རྒྱང་བསྒྲགས་ཀྱི་འགན་ཁུར་ཕོག་མི་འདི་ཚུ་ཁོང་ར་གིས་ར་མཛད་གནང་དེས་ཟེར་ཞུ་ནི་ལགས། ཏེ་གསར་ཤོག་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་གསར་ཤོག་ནང་ལུ་ཕྱག་ལཱ་མཛད་མི་འདི་ཚུ་ཁོང་ར་གིས་འགན་ཁུར་འབག་སྟེ་ར་ཏེ་གསར་ཤོག་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་འདྲ་མཉམ་སྦེ་ར་དེ་ནང་ལུ་ཕྱག་ཞུ་དེས་ཟེར་ཞུ་ནི་ལགས། དེ་དང་འདྲཝ་ཅིག་སྦེ་སྦེ་མི་སྡེ་བརྡ་བརྒྱུད་འདི་ཚུ་ཨིནམ་འདྲཝ་ཅིག་འབད་རུང་ར་དེ་ནང་ལུ་འགན་ཁུར་འབག་སྦེ་ར་ཕྱག་ཞུ་དེས་ཟེར་ཞུ་ནི་ལགས། ཕྱག་ག་ར་གིས་ཞུཝ་ད་ལུ་སྒེར་གྱི་བརྡ་བརྒྱུད་དང་ང་བཅས་ར་གཞུང་གི་དབང་བའི་གི་བརྡ་བརྒྱུད་ཚུ་གི་བར་ན་ལུ་ཨ་ཙི་རེ་ཕྱག་ཞུ་ཐངས་ཀྱི་རིམ་ལུགས་འདི་ཚུ་མ་འདྲཝ་སྦེ་མི་མཇལ་ག་ཟེར་ལགས། ད་དེའི་ཐད་ཁར་ལུ་ཡོདཔ་ད་ལུ་ཏེ་ང་བཅས་ར་གི་བརྡ་བརྒྱུད་ཀྱི་ལག་ལེན་འཐབ་ཐངས་ཀྱི་སྲིད་བྱུས་ལམ་ལུགས་འདི་ཚུ་ཡོདཔ་ལས་བརྟེན་སྟབས་བདེཝ་མ་བདེཝ་གནམ་མེད་ས་མེད་ཅིག་སྦོམ་སྦེ་ར་མི་མཇལ་བས་ཟེར་ཞུ་ནི་ལགས། ཏེ་ང་བཅས་ར་གི་སྲིད་བྱུས་ཀྱི་དང་ལམ་ལུགས་ཀྱི་ནང་འཁོད་ལུ་ཏེ་ལཱ་འབད་དགོཔ་ལས་བརྟེན་སྒེར་གྱི་འབད་རུང་འདྲ་གཞུང་དབང་གི་འབད་རུང་འདྲ་ཏེ་ཅོག་ར་གཅིག་སྦེ་ར་ཕྱག་ཞུ་དགོཔ་ལས་བརྟེན་ཏེ་འདི་ནང་ལུ་ང་བཅས་ར་གི་བརྡ་བརྒྱུད་ནང་ལུ་བཀྲམ་སྤེལ་འབད་མི་འདི་ཚུ་མཇལཝ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ག་ཡང་མ་མཇལ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་ཆ་10་འདི་ཅིག་ར་མེད། ང་གོ་སྐབས་ལོགས་སུ་སྦེ་མི་ཞུ། ད་ནང་འཁོད་ལུ་གོ་སྐབས་ཕུལ་གེ་ལགས། ས་འཐུས་སྐབས་ལུ་བརྡ་བརྒྱུད་འགན་ཁུར་འདི་ལགས། དྲི་བ་སྐར་མ་6་ཡོད། སྐར་མ་6་གི་ནང་འཁོད་ནང་ལུ་དྲི་བཀོད་ལས་རིམ་འགོ་འདྲེན་འཐབ་ནི་ལགས། རྒྱང་བསྒྲགས་ལྟེ་བ་ནང་ལས་དུས་ཚོད་དེ་བཀག་གནང་། ནཱ་བུ་གི་ཁ་ཐུག་ལས་དྲི་བ་བཀོད་བཀའ་བསྐྱང་གནང་ལགས། ཕྱག་ཡར་སེང་གནང་ལགས། ས་འཐུས་སྐབས་ལུ་བརྡ་བརྒྱུད་འགན་ཁུར་ལགས། གནད་དོན་ཨ་ནི་གུ་ཨིན་ལགས། ལགས་སོ། ལགས་སོ། ད་མ་པ་མཉམ་རོགས་ཚུ་གིས་ག་ཡང་དྲི་བ་ཞུ་མི་མེད་པ་ལས་ཏེ་ང་ར་གིས་ཞུ་དགོ་པས་ཟེར་མནོ་བཏང་ཡི་ལགས། ད་མི་སྡེ་བརྡ་བརྒྱུད་ལགས། ད་བི་བི་ཨེསི་ལོ་ཀུན་གསལ་ལོ་དེ་ཚུ་སྐོར་ལས་ཞུཝ་མས། མི་སྡེ་བརྡ་བརྒྱུད་འདི་གིས་ང་བཅས་ར་བཙག་འཐུ་གི་སྐབས་ལུ་ག་དེ་སྦེ་ར་འགྱོ་དེས་ག་ད་མི་མང་གིས་མཁྱེན་ས་ཨིན་ཟེར་ཞུ་ནི་ལགས། དེ་ནང་ལུ་འདྲཝ་མ་འདྲཝ་ལེགས་ཤོམ་འབད་བ་ཅིན་སོབ་པས་ཟེར། ད་དེ་ནང་ལུ་དཀའ་ངལ་གནམ་མེད་ས་མེད་བྱུང་དོ་ཟེར་ཞུ་ནི། ད་ཨ་ནཱ་ལུ་ཏེ་ད་ང་བཅས་ར་སྲིད་ཚོགས་ག་ར་གིས་མཛདཔ་མས་ཟེར་ཞུ་ནི་མེད། ལ་ལུ་གི་ཁ་ཐུག་ལས་དེ་ནང་ལུ་ཕེཀ་ཨེ་ཀའུནཊ་ཟེར་བཟོ་སྟེ་གི་སྦེ་ཕྱག་ལཱ་གནང་དོ་བཟུམ་སྦེ་མཇལ་དོ་ལགས། ཨ་ནི་གི་ཁ་ཐུག་ལས་ནཱ་གིས་ཐུགས་འཆར་ཅིག་བཀོད་གནང་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ར་ད་ལྟོ་བཙག་འཐུ་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་སྡེ་བརྡ་བརྒྱུད་འདི་ཚུ་བདག་འཛིན་འབད་འབད་འབད་བལྟ་མི་ཏེ་བཙག་འཐུ་ལྷན་ཚོགས་ཁ་ཐུག་ལས་ལོགས་སུ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁྲིམས་ལུགས་དང་ལམ་ལུགས་ལྟར་དུ་སྦེ་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་རེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་དེ་དང་གཅིག་ཁར་ཁྲིམས་ག་དེ་སྦེ་བཀལ་ནི་ཨིན་ན་ཁྲིམས་ག་དེ་སྦེ་ཕོགཔ་ཨིན་ན་དེ་གསལ་རི་རི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། གཞན་གྱི་དྲི་བ་ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ། གོ་སྐབས་གཞན་མི་མེད་པ་ཅིན་ང་ཞུ་གེ་ལགས། བཙག་འཐུ་གི་སྐབས་བརྡ་བརྒྱུད་ཀྱི་འགན་ཁུར་འདི་མས་པ་ལགས། མ་གཞི་ཨིན་མི་འདི་ཨིན་མེན་མི་འདི་མེན་སྦེ་ཞུ་དགོ་ལགས། ཏེ་ཞུ་ད་པ་ཅིན་ཏེ་ཨིན་ན་མེན་ན་འདི་ང་བཅས་ར་མི་སེར་དམངས་ཀྱིས་ཤེས་ནི་མས། དེ་འབདཝ་ད་ལུ་གནས་ཚུལ་ད་དཔེ་འབད་བ་ཅིན་ང་བཅས་ར་ད་ལྟོ་ནཱ་ལས་མར་འདས་པའི་གི་ད་སྐར་ཆ་40 50་ག་འདྲ་ཅིག་གི་ནང་འཁོད་ནང་ལུ་ཡང་མ་བདེན་མི་གི་རྩིས་ཁྲ་ལེ་ཤ་ཐོན་ཡི། ཕེཀ་ཅུ་ཨལ་ཨི་ཤུསི་ལེ་ཤ་ཐོན་ཡི་ལགས། ད་ཨ་ནི་ཚུ་ཡང་མ་པ་བརྡ་བརྒྱུད་ཀྱི་ཧོངས་ལས་སྦེ་གསལ་བསྒྲགས་ཅིག་འབད་དགོཔ་ཨིན་ལགས། མ་སླབ་པར་བཞག་ནི་འདི་འདྲ་མཉམ་མེན་མས་ལགས། ཨ་ནི་སླབ་དགོཔ་ཅིག་འདུག་ཟེར་ང་ར་ཨ་ནི་སྦེ་ཚོརཝ་མས། ད་དེ་ད་རིས་ཀྱི་དྲི་བ་འདི་ལོ་ལྔ་གི་ཤུལ་ལས་འབད་བ་ཅིན་ཨ་ནི་དྲི་བ་འདི་ལོ་རྒྱུས་སོ་སོ་སྦེ་ར་འགྱོ་ནི་བཟུམ་སྦེ་མཐོངམ་མས་ལགས། དྲི་བ་ཨ་ནི་གི་བཅུད་སོ་སོ་སྦེ་ར་འགྱོ་ནི་བཟུམ་སྦེ་མཐོངམ་མས། ཨ་ནི་འབདཝ་ལས་བརྟེན་ད་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་རྒྱང་བསྒྲགས་འདི་སྒེར་ལུ་གནང་ནི་ཨིན་ན་ཟེར། གནང་ད་པ་ཅིན་ལོ་ལྔ་གི་རྒྱབ་ལས་གནས་སྟངས་འདི་མ་པ་ལས་ར་མ་འདྲཝ་ཅིག་མི་འགྱོ་ག་ཟེར་གྱི་དྲི་བ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལོ་ལྔ་གི་ཤུལ་ལས་གཟིགས་ནི་གི་དོན་ལུ་འདི་མི་རྗེ་གིས་ཏེ་ནཱ་ལས་ཕར་ཏེ་ལེ་ཤ་ར་ཧེ་མ་ལས་གསུངས་བཞག་ནུག། ཏེ་འདི་ཚུ་ལོག་སྟེ་ར་གཟིགསཔ་འདྲཝ་ཅིག་འབད་བ་ཅིན་ལོ་ལྔ་གི་ཧེ་མ་གསུངས་མི་འདི་དང་ད་ལྟོ་གསུངས་མི་གི་བར་ན་ཁྱད་པར་ཡང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ར་ཏེ་ང་བཅས་ར་གི་སྒེར་གྱི་བརྡ་བརྒྱུད་ཟེརཝ་ད་ལུ་སྒེར་ལུ་མ་སྤྲོདཔ་གི་སྲོལ་མེད་ལགས། སྒེར་ལུ་སྤྲོད་པ་ཅིན་ཏེ་རྩོད་བསྡུར་འགྲན་བསྡུར་ཏེ་འདི་བྱུང་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ལྟོ་བརྡ་བརྒྱུད་གཅིག་ར་ཨིན་པས། ཏེ་བརྡ་བརྒྱུད་གཉིས་དེ་ཅིག་གསུམ་དེ་ཅིག་འོངམ་འདྲཝ་ཅིག་འབད་བ་ཅིན་དེའི་ནང་འཁོད་ལུ་འགྲན་བསྡུར་དེ་ལས་ང་བཅས་ར་དྭངས་གསལ་གྱི་ཐོག་ལས་གནས་ཚུལ་འདི་ཚུ་མི་སེར་ལུ་འོས་འབབ་དང་ལྡནམ་སྦེ་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གཞན་གྱི་ཡོད་ག་ལགས། དྲི་བ་ལགས། སྐར་མ་2་ལྷགཔ་ཅིག་ཡོད་ལགས། སྐར་མ་3་གྱི་རྩིས་ར་འདུག་ལགས། ཏེ་ད་དཔེ་འདི་རོགས་ལུ་བཞག་དགོ་པས། ཏེ་མ་རྒྱ་གར་རྒྱལ་ཁབ་དང་གཞན་ཕྱིའི་རྒྱལ་ཁབ་འབད་བ་ཅིན་ཏེ་ད་མ་པ་ནཱ་མི་རྗེ་བློན་ཆེན་གྱིས་དྲི་མི་གི་འཕྲོ་མཐུད་དེ་ར་ཨིན་ཟེར་དྲི་བ་འདི། ཏེ་ཡུདཔ་ཅིག་ལས་ཏེ་གཞུང་འདི་ཚུ་ཤུགས་བཏབ་པའི་ངང་ལས་ཏེ་བརྡ་བརྒྱུད་འདི་ཚུ་ལུ་ཏེ་ཏི་རུ་ཡང་སྤྲོད། ཡུདཔ་ཅིག་ལས་བརྡ་བརྒྱུད་འདི་ཚུ་གིས་ཏེ་གཞུང་འདི་གི་སྐོར་ལས་ར་ལེགས་ཤོམ་སྦེ་སླབ་སྦེ་ཏེ་ཨ་ནི་བཟུམ་ཏེ་མ་ཨིན་ཌི་ཡ་རྒྱལ་ཁབ་ནང་ལུ་ལེ་ཤ་ར་ཡོད་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་འབད་བ་ཅིན་ཏེ་མ་པ་འདི་ཏེ་ད་ང་བཅས་ར་ཀེ་པི་ཊ་ལིསཊ་མར་ཀེཊ་ཨི་ཀོ་ནོ་མི་མས། ཨིན་ཏེ་ར་འབད་རུང་ ཏེ་དེ་ཅིག་གུ་ར་རྒྱལ་ཁབ་ག་ཏེ་ར་འབད་རུང་ཏེ་བརྡ་བརྒྱུད་འདི་ཚུ་ཡར་བཀལ་རུང་བརྡ་བརྒྱུད་ཀྱིས་བཀལཝ་མས། མར་ཕབ་རུང་བརྡ་བརྒྱུད་ཀྱིས་བཀལཝ་མས། ཏེ་སྲིད་འཛིན་ཚོགས་པ་འདི་ཏེ་ནཱ་ར་བལྟ་མི་འདི་བརྡ་བརྒྱུད་ཀྱིས་འབདཝ་མས་ཟེར། ཏེ་ནཱ་གིས་ཨ་ནི་འདི་ཚུ་ཏེ་གཞུང་ལས་ག་ཟེར་ཏེ་ཊི་ཝི་གི་འདི་ཚུ་ལག་ཁྱེར་འདི་བྱིན་པ་ཅིན་འདི་ཚུ་ཐུགས་ཁར་བསྣམ་ག་ཟེར་ཞུ་ནི་ལགས། བཙག་འཐུའི་སྐབས་ལུ་བརྡ་བརྒྱུད་འདི་ཚུ་གིས་རྒྱལ་ཁབ་གཞན་ཁར་འབད་བ་ཅིན་ཏེ་ལ་ལུ་གཞུང་གི་རྒྱབ་སྐྱོར་འབད་ལ་ལུ་གཞུང་ལུ་ཁ་བཏང་སྟེ་སྦེ་འགྱོཝ་མས་ཟེར་མས་ལགས། ག་དེམ་ཅིག་སྦེ་ནཱ་གི་སྒེར་གྱི་ཏེ་ད་ཊི་ཝི་འདི་བཙུགས་ད་པ་ཅིན་ཨ་ནི་བཟུམ་འདི་ཚུ་ཐུགས་ཁར་བསྣམ་འོང་ག་ཟེར་མས་ལགས། ལགས་སོ། ད་ང་བཅས་ར་གནས་སྟངས་ལུ་གཞི་བཞག་སྦེ་གཟིགས་དགོ་ཟེར་ཞུ་ནི་ལགས། མི་རློབས་ལུ་བལྟ་དགོ་ཟེར་ཞུ་ནི་ལགས། ནམ་ར་འབད་རུང་ར་ང་བཅས་ར་འབྲེལ་བ་འདི་ཏེ་མར་མི་རློབས་ལེ་ཤ་ཡོད་ས་དང་མི་རློབས་ལེ་ཤ་མེད་པའི་གི་ས་གོ་ནང་ལུ་བྱུངམ་མས་ཟེར་ཞུ་ནི་ལགས། ལུང་པ་ལུ་ཁྲིམས་ཅིག་ཡོད་ཟེར་ཞུ་ནི། ང་བཅས་ར་མི་རློབས་འབད་བ་ཅིན་འབུམ་བདུན་ནི་མེད་ཟེར་ཞུ་ནི་ལགས། དེ་ནང་ལུ་ཁྲིམས་ལུ་མ་གནས་མི་ག་ཡོདཔ་སྨོ་ཟེར་ཞུ་ནི་ལགས། ཏེ་བརྡ་བརྒྱུད་འདི་སྒེར་འབད་རུང་ར་འབྲུག་པའི་མི་ཅིག་ལུ་ར་སྤྲོད་དོ་ཟེར་ཞུ་ནི་ལགས། ཏེ་འབྲུག་པའི་མི་འདི་ཁྲིམས་ལུགས་ཀྱི་འོག་ལུ་མེད་མེན་ན་ཟེར་ཞུ་ནི་ལགས། ཏེ་ཁྲིམས་ལུགས་འདི་སྒྲིང་སྒྲི་ར་བརྩམས་བཞག་དཔ་འདྲཝ་ཅིག་འབད་བ་ཅིན་བརྡ་བརྒྱུད་ག་ལུ་ར་སྤྲོད་དེ་ར་འབད་རུང་འབྲུག་མི་ཅིག་ལུ་སྤྲོད་ནི་ཨིན་པས། ཏེ་འབྲུག་མི་འདི་གིས་ཏེ་ལག་ལེན་འཐབ་ད་ལུ་སྟབས་བདེཝ་མ་བདེཝ་འདི་ག་ཡང་མི་འབྱུང་ཟེར་ཞུ་ནི་ལགས། བཙག་འཐུའི་སྐབས་ལུ་བརྡ་བརྒྱུད་འགན་ཁུར་གུ་ར་གཞི་བཞག་སྟེ་སྦེ་གསུངས་ད་ལགས། འབྲུག་ཕུན་ཚོགས་པའི་ངོ་ཚབ་ལགས། ད་གཞན་དྲི་བ་ཞུ་ཤེས་ནི་སྦེ་ར་སྡོད་དེ་སྦེ་ཨིན་རུང་ཏེ་ད་ང་ར་གི་ཁ་ཐུག་ལས་ཏེ་ད་ཧེ་མ་2008དང་13གྱི་ནང་འཁོད་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་བརྒྱུད་བསྒྲགས་དང་ལས་འཛིན་གྱི་ཁ་ཐུག་ལས་ཏེ་བཙག་འཐུ་དང་འབྲེལ་བའི་གི་ལས་རིམ་འདི་ཚུ་འདྲ་མིན་སྣ་ཚོགས་སྦེ་ཏེ་མི་མང་ལུ་དེ་སྦེ་སྤྱན་འབུལ་ཞུ་སྟེ་སྦེ་ཕུལ་ནི་ཡོད་ལགས། སྐབས་ཅིག་ལས་ཏེ་ག་ཅི་མེད་གི་ཏེ་ད་བར་མཚམས་ཅིག་ལེན་ཞུ་གནང་མ་ཤེས་ལགས། ཏེ་དེ་བཟུམ་སྦེ་ཏེ་འགོ་འདྲེན་འཐབ་སྟེ་མཇལ་ས་མི་མཐོང་པས་ལགས། ཏེ་དེ་ཚུ་ཏེ་ང་བཅས་ར་བཙག་འཐུ་ལས་གྲུབ་པའི་གི་གཞུང་གིས་ཏེ་དེ་ནང་ལུ་ཕྱག་རེ་བཙུགས་དོ་མེན་ན་ཟེར་བའི་གི་དོགས་པ་ཅིག་ཨིན་ཟེར་ཞུ་དོ་ལགས། འདི་གི་དོགས་པ་ཅིག་སེལ་ཏེ་བཀའ་དྲིན་བསྐྱང་གནང་ཟེར་ལགས། ད་དྲི་བ་འདི་ཏེ་ང་ལུ་འབད་ཨིན་པས། ཏེ་མ་གཞི་གི་ནང་དྲག་ཤོས་ལུ་སྦེ་ཕུལ་དགོཔ་ཅིག་ཨིན་པས་ཟེར་ཞུ་ནི་ལགས། ངེའི་ཁ་ཐུག་ལས་ནི་ཞུ་ནི་མེད་ཟེར་ཞུ་ནི། དུས་ཚོད་ཚང་སུ་ཅིག་ཁར་ལུ་བཅུད་བསྡུ་སུ་སྦེ་གསུང་གནང་མི་ལུ་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དོན་ཚན་གདམ་ཁ་གནང་ནི་གི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། དོན་ཚན་དང་པ་གཉིས་པ་གསུམ་པ་བཞི་པ་ཡོད་ལགས། དོན་ཚན་འདི་གཟིགས་ཕུལ་ཕུལ་གནང་། དང་པ་ར་དོན་ཚན་ག་འདི་གདམ་ཁ་གནང་ནི་ན་གསུང་གནང་ལགས། དོན་ཚན་གསུམ་པ་ཞུ་གེ་ལགས། ལགས། དོན་ཚན་གསུམ་པ་འདི་ཁ་ཕྱེ་སྟེ་སྦེ་བཀའ་དྲིན་བསྐྱང་གནང་། ལགས། དོན་ཚན་གསུམ་པ་འདི་ལགས། མི་རློབས་དང་བསྟུན་པའི་སྲིད་ཚོགས་ཟེར་མས་ལགས། ལགས། ད་ང་བཅས་ར་དུས་རབས་21པ་ནང་ལུ་འབྲུག་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ལུ་ཕར་འགྱོ་འོང་ག། འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ག་ཅི་བཟུམ་ཅིག་ལུ་ཕར་འགྱོ་འོང་ག། འཆར་གཞི་རེ་བརྩམ་དགོ་པ་ཅིན་ག་ཅི་བཟུམ་ཅིག་ལུ་ཕར་བརྩམ་དགོ་ག་ཟེརཝ་ད་ལུ་གཞི་བཞག་ས་ལེ་ཤ་ཡོད་པའི་ནང་ལས་གཅིག་མི་རློབས་འདི་ཨིན་ཟེར་ཞུ་ནི་སྦེ། འཛམ་གླིང་ག་ཏེ་ལུ་ཡང་མི་རློབས་མར་གྱངས་ཁ་མར་འབབ་འགྱོ་ཡི་ནང་ལས་ང་བཅས་འབྲུག་རྒྱལ་ཁབ་འདི་མར་འབབ་པའི་གི་འབད་བཞག་འདི་ཨ་ཙི་ཉེས་སུ་ཅིག་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཊོ་ཊལ་ཕར་ཊི་ལི་ཊི་རེཊ་ཟེར་ང་བཅས་ར་ན་གཞོན་བུམོ་གཅིག་གིས་གཉེན་རྐྱབ་སྦེ་ཨ་ལུ་སྐྱེ་དགོ་པ་ཅིན་ཨ་ལུ་གཉིས་ལྷགཔ་ཅིག་སྐྱེ་དགོ་པས། ཨ་ལུ་གཅིག་དང་ཚག་བདུན་གྱི་བུ་ཚུ་ཟེར་ཞུ་ནི་སྦེ། ཨ་ནི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་གནས་སྟངས་ནང་ལྷོད་སོ་ཡི་ཟེར་ཞུ་ནི་སྦེ། དཔལ་འབྱོར་གྱི་ཧོངས་ལས་གནས་སྟངས་གནམ་མེད་ས་མེད་ཅིག་ཡར་དྲག་མ་འགྱོ་གི་རྒྱལ་ཁབ་ནང་སྡོད་པའི་སྐབས་པོ་པུ་ལེ་ཤཱན་གྱི་ཕར་ཊི་ལི་ཊི་རེཊ་འདི་ཨ་ལུ་མང་ཧེང་འདི་ཨ་ལུ་གི་གྱངས་ཁ་འདི་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོ་ནང་ཚུད་སྦེ་འབདཝ་ད་ལུ་གནས་སྐབས་ག་ཅི་ལས་ར་བསྟུན་ཏེ་འབད་རུང་མ་རྩ་གཞི་བཙུགས་ག་ཅི་ལས་ར་འབད་དེ་འབད་རུང་ད་མ་ཕན་མ་ཐོགས་འགྱོ་འོང་ཟེར། ཨ་ནི་འབད་ནི་འདི་གིས་འཆར་གཞི་བཙུགསཔ་འདི་བརྩམ་ད་ལུ་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་རྒྱལ་ཁབ་ནང་གི་རྩིས་ཁྲ་ལེགས་ཤོམ་སྦེ་ལེན་ཡི་ལགས། མི་གི་གྱངས་ཁ་འདི་ཡར་འཛེགས། ཨ་ལུ་གསརཔ་སྐྱེ་མི་གི་གྱངས་ཁ་འདི་མར་འབབ་སྦེ་འགྱོཝ་ད་ལུ་མི་ལོ་ན་རྒས་སུ་རྒས་སུ་འགྱོ། གསརཔ་ཡོད་འོང་ནི་གི་སྦེ་ལཱ་དང་འགན་ཁུར་སྦོམ་སྦེ་འབག་ཚུགས་པའི་གི་མི་གི་གྱངས་ཁ་མར་འགྱོ་ཡི་འབད་བཞག་ཨིན་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་སྔོན་མ་གི་ལུགས་སྲོལ་འབད་བ་ཅིན་ད་འཆར་གཞི་རེ་བཟོ་སྦེ་འབད་བའི་སྐབས་ལུ་མི་ག་ཡོད་ས་ལུ་འཆར་གཞི་བཀལ་བར་འགྱོ་ཡི་ལགས། མི་ག་ཡོད་ས་ལུ་ལམ་སྟོན་ཆུ་སྟོན་མི་བཀལ་སྦེ་འགྱོ་དོ་ཟེར་ཞུ་ནི་སྦེ། Settlement based planning ཨིན་མས་ཟེར། ད་འཆར་གཞི་བཙུགས་པའི་ནང་གི་གཞི་རྩ་ངོ་མ་ངོ་མ་ཅིག་ག་ཅི་འགོ་བཙུགས་ཅི་ཟེར་བ་ཅིན་ Plan based human settlement ཟེར། ད་གནས་སྟངས་དང་བསྟུན་ཏེ་གིས་སྦེ་ཤུལ་ལས་འོང་འབབ་ཡོད་ས་གི་ས་གོ་ལཱ་འབད་དེ་གིས་སྦེ་མཐུན་རྐྱེན་བཟོ་ས་གི་ས་གོ་ནང་ལུ་ཡར་རྒྱས་གོང་འཕེལ་གྱི་འཆར་གཞི་བཟོ་ཞིན་ན་མི་འདི་ཚུ་ཨ་ནཱ་འོང་ནི་གི་གོ་སྐབས་ཕུལ་དགོ་པས་ཟེར། Plan based human settlement བཟོ་དགོ་པས་ཟེར། གཡུས་ཁ་ལས་ཕར་ལཱ་ཅིག་འབད་དེ་ད་ལཱ་གཡུས་ཁ་ལས་ཕར་སྡོད་མི་གིས་ལཱ་འབད་མི་འདི་ཚུ་བལྟ་སྟེ་འབད་རུང་ར་རང་གི་ལགཔ་གཉིས་ཆ་འདི་གིས་ལཱ་འབད་མི་གི་མི་གི་ལོ་རྩིས་རྐྱབ་པ་ཅིན་ཨེ་ཝ་རེཇ་ཨེཇ་ལོ་50ལྷག་སོ་ཡི་ལགས། གཡུས་སྟོངམ་ཐོན་དོ་ཟེར་མི་འདི་གནས་སྟངས་ཅིག་འདི་ཨིན་ཟེར་ཞུ་ནི་སྦེ། དེ་གཞུང་རེ་རེ་གཉིས་གཉིས་ཀྱིས་འབད་འབདཝ་གི་ལཱ་དེ་སྦེ་མེན་ཟེར་ཞུ་ནི་སྦེ། ཨ་ནི་ཅིག་ཐུགས་ཁར་བསྣམ་དགོཔ་འདུག་ཟེར། གཉིས་པ་ཟེརཝ་ད་ལུ་དམངས་གཙོ་གི་རིང་ལུགས་འདི་ལེགས་ཤོམ་འགྱོ་དགོ་པ་ཅིན་ལོ་གཅིག་བ་ལོ་གཅིག་ཐེངས་གཅིག་བ་ཐེངས་གཅིག་དྲགཔ་འགྱོ་དགོ་པ་ཅིན་མི་སེར་མནོ་བསམ་བཏང་ཤེསཔ་ ཡོན་ཏན་ལེགས་ཤོམ་ཡོད་མི་བསམ་པ་སེམས་བསྐྱེད་ལེགས་ཤོམ་ཡོད་མི་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་གི་རྩིས་ག་ཅི་ལས་ར་བལྟ་སྟེ་འབད་རུང་ར་ང་བཅས་རྒྱལ་ཁབ་འདི་ཨ་ཙི་ནཱ་ཏོག་ཙམ་ཏོག་ཙམ་ཅིག་གུ་ལྷོད་དོ་ཟེར་ཞུ་ནི་སྦེ། ཅིག་ད་ལྟོ་ང་བཅས་ཨ་ནི་མི་སེར་མང་ཤོས་ཀྱིས་མི་མཁྱེན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་མི་གི་གྱངས་ཁ་ཡར་འགྱོ་ནི་གི་གོ་སྐབས་ཕུལ་དགོ། དེ་འབདཝ་ད་འཛམ་གླིང་ག་ཏེ་ལུ་ཡར་རྒྱས་ཡར་མི་གི་གྱངས་ཁ་ཡར་འཛེགས་འཛེགསཔ་མེད་ཟེར་ཞུ་ནི་སྦེ། ང་བཅས་ཀྱིས་འཆར་གཞི་ལེ་ཤ་སྒྲིག་ས་ཨིན་ལགས། ཨ་ལུ་གི་ཨའི་འདི་གི་ཕོཝ་ཨ་ལུ་ཆགས་པའི་སྒང་ལས་རྒས་ཏེ་གི་སྦེ་ཚེ་འདས་མ་འགྱོ་ཚུན་ཚོད་ཀྱི་བར་ན་ལུ་འཆར་གཞི་ལེ་ཤ་སྒྲིག་ས་ཨིན་ཟེར་ཞུ་ནི་སྦེ། ལྟ་མ་གོ་སྐབས་ཐོབ་པ་ཅིན་ང་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ང་ར་ད་སྐར་མ་གསུམ་གྱི་སྐར་མ་བཞིའི་གོ་སྐབས་འདི་ཞུ་དགོཔ་མས་ལགས། མི་རློབས་དང་བསྟུན་པའི་སྲིད་ཚོགས་ཟེརཝ་ད་ལུ་འབྲུག་རྒྱལ་ཁབ་ནང་ལུ་མི་རློབས་གང་མེདཔ་ལས་བརྟེན་ཏེ་གིས་སྦེ་མི་རློབས་ཡར་སེང་རྐྱབ་ནི་གི་ཐབས་ཤེས་རྣམ་པ་སྣ་ཚོགས་སྲིད་ཚོགས་ཚུ་གི་ཁ་ཐུག་ལས་བརྩམས་ཏེ་ལགས། མི་རློབས་གང་མེད་པ་ཅིན་སྲིད་དོན་ཚོགས་པ་ལྔ་གདོང་ཁར་ཐོན་ཏེ་སྦེ་ཏེ་ད་བྱོན་ནི་འདི་ཨ་ཙི་ཙི་གྱངས་ཁ་མང་མ་ར་མང་མ་དྲགས་པས་ག་ཟེར་བའི་གི་དོགས་སེལ་ཅིག་ཕུལ་དགོ་ནི་མས་ལགས། ད་དེ་ར་འདི་ལན་ང་གིས་ཞུ་དགོཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ་གནང་། གྱངས་ཁ་མང་ཧིང་ལུ་ང་གིས་འདི་ག་ནི་ཡང་ཞུ་ནི་མེད་ལགས། དེ་འབདཝ་ད་ལུ་ང་གིས་ཞུ་མི་ངོ་མ་འདི་ར་མི་རློབས་གྱངས་ཁ་མང་ཉུང་སུ་འགྱོ་ཟེར་མི་རློབས་འདི་གྱངས་ཁ་འདི་ཡར་འཛེགས་འགྱོ་དོ་ཡི་ཟེར་ཞུ་ནི་སྦེ། དེ་འབདཝ་ད་ལཱ་འབད་མི་གི་པོརོ་ཌག་ཊིབ་པོ་པུ་ལེ་ཤཱན་འདི་མར་འགྱོ་དོ་ཡོདཔ་ཨིན་ཟེར། ཨ་ནི་གཉིས་ཀྱི་བར་ན་ཁྱད་པར་སྦོམ་ཡོད། ཉེན་ཁ་སྦོམ་ཤོས་སྦོམ་ཤོས་འདི་ར་མི་གི་གྱངས་ཁ་ཡར་འགྱོ་ཨ་ལུ་སྐྱེ་མི་གི་གྱངས་ཁ་མར་འགྱོ་མི་འདི་གི་བར་ན་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྲིད་དོན་ཚོགས་པ་མང་ཧིང་ག་དེམ་ཅིག་ཡོད་ག་ག་དེམ་ཅིག་དགོ་ག་ག་དེམ་ཅིག་གནང་ན་ར་འདི་བཙག་འཐུ་ལྷན་ཚོགས་ལུ་གསུང་གནང་དགོ་ནི་འོང་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་དེ་སྦེ་ཐོན་སོངམ་ལས་བརྟེན་ཏེ་སྦེ་ང་རའི་དྲི་བ་དེ་ལུ་གཞི་བཞག་སྟེ་སྦེ་ཞུ་གེ། ད་རེས་ད་ནཱ་ལུ་ར་ཞུ་དགོ་ཞུ་ནི་ལགས། སྲིད་ཚོགས་ལྔ་འདུག་ལགས། ཁས་བླངས་གསལ་བསྒྲགས་འདི་ཅོག་ར་འཐདཔ་སྦེ་ཟེར་མི་ཙང་ཙ་ར་གསུངས་ཡི་ལགས། ངེ་ཅིག་ནང་ཡང་ཡོད། ཁྱེད་ཀྱི་ནང་ཡང་འདུག། ཁོང་གི་ནང་ཡང་འདུག་ཟེར་མི་ཅིག། ཁས་བླངས་གསལ་བསྒྲགས་ཅོག་ར་འཐདཔ་འདྲཝ་ཅིག་འབད་བ་ཅིན་ཟད་འགྲོ་འདི་ཐེབས་བཏང་མི་གི་གནས་སྟངས་ཅིག་ལས་ལྷག་སྟེ་གིས་སྦེ་ད་ཅི་སྲིད་ཚོགས་ཀྱི་གྱངས་ཁ་མང་སོང་ནུག་མེན་ན་ཟེར་བའི་གི་དོགས་པ་འདི་ཨ་ནི་གུ་སེལ་སོང་ཡི་ལགས། ནཱ་ལུ་ར་ཨིན། ལགས་ལགས། མ་པ་ནི་ཡ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་སྲིད་ཚོགས་ཅིག་ཆ་འཇོག་གྲུབ་དགོ་པ་ཅིན་གནས་སྟངས་ཅིག་ཡོད་པ་ལགས། ད་ཨ་ནི་གནས་སྟངས་འདི་ལས་ར་རུང་ཐོ་བཀོད་གྲུབ་ནི་གི་གོ་སྐབས་ཅིག་ཡར་སོང་པ་ཅིན་དེ་གྱངས་ཁ་ལུ་བཀག་འཛིན་འབད་ནི་གི་ཁྲིམས་རྒྱལ་ཁབ་ནང་བཟོ་བཟོཝ་ར་མེད་ནི་འདི་གིས་བཙག་འཐུ་ལྷན་ཚོགས་ཀྱིས་ག་དེ་སྦེ་བཀག་འཛིན་འབད་ཚུགས་ག་ཟེར་གྱི་དོགས་པ་ཅིག་འོང་མས་ཟེར་ཞུ་ནི་སྦེ་ཨིན་ལགས། ད་ཁས་བླངས་གསལ་བསྒྲགས་ཅོག་འཐདཔ་ད་ལུ་ཨ་ནི་ག་ཅི་སྦེ་འཐདཔ་སྨོ་ཟེར་མི་གི་དྲི་བ་ཅིག་བཀོད་གནང་དགོ་ཟེར་ཞུ་ནི་སྦེ། འཆར་གཞི་13ལུ་གཞི་བཞག་ནུག། འཆར་གཞི་13འདི་སྲིད་དོན་ཚོགས་པ་ག་ལུ་ཁྱབ་བསྒྲགས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། གློག་མེ་འཕྲུལ་ཁང་གི་ལོ་རྒྱུས་སླབ་མས། གློག་མེ་འཕྲུལ་ཁང་གི་འགོ་དཔོན་མཇུག་དཔོན་ནཱ་ལུ་ཞུ་ཡི། གློག་མེ་འཕྲུལ་ཁང་གི་སྐོར་ལས་སྲིད་དོན་ཚོགས་པ་ག་ར་གིས་གསུང་གནང་མི་མས། གཞུང་ག་གི་དབུ་བརྙེས་རུང་གློག་མེ་འཕྲུལ་ཁང་ནང་ལུ་ཁབ་ཅིག་ར་བཙུགས་མི་དགོ་ཟེར་ཞུ་ནི་སྦེ་ཨིན་ལགས། ཕྱག་ལཱ་ག་ར་མཛད་ཚར་ཡི་ཟེར་ཞུ་ནི་སྦེ། མི་སེར་མ་ཐུགས་བདེ་ཏོག་ཏོ་སྦེ་བཞུགས་གནང་ཟེར། ཅེན་ལིང་ཕེནསི་འགོ་བཙུགས་ཚར་ཡི། ག་ར་གིས་ཁ་གསལ་ཏེ་ལགས། བེསི་ཀོརསི་རྐྱབ་ལམ་བེསི་ཀོརསི་རྐྱབ་ནི་ག་ར་གིས་ཁ་གསལ་ཏེ་འགོ་བཙུགས་ཚར་ཡི་ཟེར་ཞུ་ནི་སྦེ། དྲགཝ་ད་ལུ་ཡང་གནས་སྟངས་ཅིག་གཟིགས་གནང་ཟེར་ཞུ་ནི་སྦེ། ཁས་བླངས་གསལ་བསྒྲགས་དྲགཝ་རྐྱངམ་ཅིག་མེན་མ་ཤེས་ན་ང་བཅས་ཀྱི་མཉམ་རུབ་ཚོགས་པ་གིས་འགོ་བཙུགས་ཚར་མི་འདི་གུ་ལུ་རྒྱབ་སྐྱོར་ཡོད་ཡོད་ཟེར་གྱི་ལོ་རྒྱུས་མས། ཁས་བླངས་གསལ་བསྒྲགས་འདི་མི་སེར་ལུ་ཕན་མི་གི་ལོ་རྒྱུས་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་བཙག་འཐུ་ལྷན་ཚོགས་ཀྱིས་དེ་ནང་ལུ་སྲིད་ཚོགས་དེམ་ཅིག་ལས་བརྒལ་ཏེ་སྦེ་བྱོན་ཐབས་མི་ཆོག་ཟེར་བའི་གི་ཏེ་ད་ཁྲིམས་མེད་དེ་འབད་རུང་སྲིད་ཚོགས་བཟོ་མི་ཚུ་གི་ཁ་ཐུག་ལས་ཨ་ནེམ་ཅིག་སྦེ་བཞག་ད་པ་ཅིན་དྲག་ནི་མས་མནོ་བའི་གི་ཐུགས་བཞེད་ཅིག་གནང་བྱུང་ནི་མས་པ་ལགས། ག་ཅི་ཟེར་བ་ཅིན་སྲིད་ཚོགས་ཀྱི་ཁས་བླངས་དང་ལྟ་བ་གཞི་རྩ་འདི་ཚུ་ལྟ་བ་དང་གཞི་རྩ་འདི་མིང་རྣམ་གྲངས་བཟུམ་མས་ལགས། གཞི་འདི་གཅིག་གུ་ར་འགྱོ་དོ་པ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་བཙག་འཐུ་ལྷན་ཚོགས་ཀྱིས་བཀག་མ་རྐྱབ་སྟེ་འབད་རུང་ང་བཅས་ར་སྲིད་དོན་ཚོགས་པ་འདི་ཚུ་གི་ཁ་ཐུག་ལས་ཨ་ཙི་ཙི་གཅིག་ཁར་བསྡོམས་ཏེ་གིས་སྦེ་རབ་རུབ་བཏང་སྟེ་སྦེ་ལྟ་བ་ཅོག་ར་འཐདཔ་སྦེ་གཞི་རྩ་ནང་ཧ་ལམ་འདྲ་སུ་ཅིག་མས། གཅིག་ཁར་བསྡོམས་ཏེ་སྦེ་ཕྱག་ལཱ་གནང་དོ་རུང་རྒྱལ་ཁབ་ལུ་སྐུ་གྱོང་འདི་ཉུང་སུ་ཅིག་སྦེ་འགྱོ་ནི་གི་གོ་སྐབས་འདུག་པ་ལགས། མ་གཞི་གི་འདི་ད་རང་དོན་མ་ལྟ་བར་དེ་སྦེ་འགྱོ་མི་ར་ཡོད་པ་ཅིན་འདི་རབ་ཨིན་མས་ལགས། དེ་འགྱོ་ཚུགས་པ་ཨ་ཙི་ལཱ་ཁག་འབད་འོང་ཟེར་ཞུ་ནི་སྦེ། དེ་འབདཝ་ད་མི་སེར་དམངས་ཀྱི་ཕྱག་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། སྲིད་དོན་ཚོགས་པ་ཅིག་ད་རེས་བཟོ་ཡི་དེ་ནངས་པ་གཞུང་སྐྱོང་ནི་གོ་སྐབས་མི་ཐོབ། མི་སེར་དམངས་ཀྱིས་ལེགས་ཤོམ་སྦེ་གཟིགས་ཞིནམ་ལས་སྲིད་ཚོགས་གསརཔ་རེ་བྱོན་གནང་པ་ཅིན་ལེགས་ཤོམ་ཨིན་མས་ཟེར་ཞུ་བཞག་ཞིནམ་ལས་ལོ་50ཐམ་དེ་ཅིག་དེ་ནང་ར་སྡོད་བཏུབ་ག་མི་བཏུབ་ག་ཚར་ཅིག་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། གཅིག་ཨ་ནི་འདུག། གཉིས་པ་ཟེརཝ་ད་ལུ་སྲིད་ཚོགས་གསརཔ་ར་བཟོ་མི་དགོ་པས་མེན་ན་ཟེར་གྱི་ལོ་རྒྱུས་འདི་ང་ར་དང་དྲག་ཤོས་བསོད་ནམས་ཀུན་དགའི་བར་ན་ལོག་ཅི་ལོག་ཅི་འོང་སྟེ་གིས་སྦེ་ཁོ་གིས་སྲིད་ཚོགས་གསརཔ་བཟོ་ནི་གི་གནས་སྟངས་ལུ་ལྷོདཔ་ད་ལུ་གསོལཝ་བཏབ་སྦེ་ཨའོ་བཏུབ་པས། ང་གིས་བཟོ་མི་འདི་གི་ལྟ་བ་དང་ཁྱེད་ཀྱི་ལྟ་བ་འདི་འགྲིག་པས། རྒྱལ་ཁབ་གདོང་བཙུགས་ཏེ་གིས་སྦེ་ལཱ་འབད་དེ་དེ་ང་ཡང་གསརཔ་བཟོ་མི་དགོ་པས། ཁྱེད་དང་གཅིག་ཁར་ལཱ་འབད་ད་གེ་ཟེར་གྱི་གསུང་གྲོས་གནང་ཡི་ཟེར་ཞུ་ནི་སྦེ། ང་བཅས་ཧོངས་ལས་འདི་རྩ་འགེངས་ཡི་ཟེར་ལགས། ལགས་བཀའ་དྲིན་ཆེ་ལགས། ད་ནཱ་བུའི་ནང་འཁོད་ལུ་སྐར་མ་དྲུག་གི་གོ་སྐབས་འདི་ཕུལ་གེ་ལགས། ཕྱག་ཡར་གསལ་གནང་ལགས། མི་རློབས་དང་བསྟུན་པའི་གི་སྲིད་ཚོགས་ལགས། ད་ག་ར་སྲིད་དོན་ཚོགས་པ་བཟོ་སྟེ་སྦེ་བྱོན་བྱོནམ་འབད་ནི་འདི་གིས་ཚུར་ཚ་གྱང་གནམ་ས་འོང་ནི་མས། ག་གིས་དྲི་བ་བཀོད་མི་བཏུབ་པས་ལགས། དྲི་བ་བཀོད་ག་ར་བཅར་གནང་ལགས། དོན་ཚན་འདི་མ་པ་ལེགས་ཤོམ་སྦེ་ར་ལགས། ཏེ་མ་པ་ཏེ་ང་བཅས་ར་གི་མི་རློབས་མས། ཏེ་ག་ཏེ་ར་འབད་དེ་འབད་རུང་ད་རེས་ནངས་པ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ཏེ་ རང་གི་མི་ཚེ་འདི་ཐེམ་ཐེ་ཁ་ལས་ཕར་འབད་དེ་སྦེ་ས་འདི་འཛོམས་ས་འདི་ག་ར་ནཱ་ཐིམ་ཕུག་ལུ་འབདཝ་མས་ལགས། ཏེ་ད་རེས་ཀྱི་གནས་སྟངས་དང་འདྲཝ་ཅིག་འབད་བ་ཅིན་ཏེ་ད་ཕེ་སི་ལི་ཊེ་ཤཱན་བུཐ་ཟེར་མིན་ནུག། ཏེ་རང་གི་འདེམས་ཁོངས་ནང་ར་རྐྱབ་འགྱོ་བའི་གི་དུས་ཚོད་ཅིག་ཤར་ནི་མས་ཟེར་ཞུ་ནི། ཏེ་དང་པ་མི་འདི་གང་མིན་ནུག། ཡོད་མི་འདི་ག་ར་ཐིམ་ཕུག་དང་སྤ་རོ་ཕུན་ཚོགས་གླིང་འབད་བ་ཅིན་ཏེ་ད་ཕར་སྲིད་འཛིན་ཚོགས་ནི་ལུ་ཡང་སྟབས་བདེཝ་མ་བདེཝ་ག་དེ་སྦེ་བྱུང་ག་ཟེར་འདི་གི་དོགས་པ་ཅིག་ཨིན་ཟེར་ཞུ་ནི་ལགས། མི་འདི་ཚུ་ག་ར་ནཱ་ཐིམ་ཕུག་སྡོད། དེ་ལས་ཡུདཔ་ཅིག་ལས་ཏེ་མི་རྩིས་ནང་རྐྱབ། ཏེ་གཞན་ཁ་ལས་ཕར་ག་ར་ཏེ་སྟོངམ་ཐོན་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་སྲིད་ཚོགས་འདི་ཚུ་ག་དེ་སྦེ་སྐྱོང་ནི་ན་ཏེ་སྟབས་མ་བདེཝ་འདུག་ཟེར་ཞུ་ནི་ལགས། སྲིད་ཚོགས་བཟོ་ནི་གི་དེ་ལགས། ཏེ་ཨ་ནི་གི་ནཱ་གི་ཐུགས་ཀྱི་དོགས་པ་ག་ཅི་བཟུམ་ཡོད་ག་ཟེར་ཞུ་ནི་སྦེ་ལགས། ད་ང་གིས་གོ་དོ་བཟུམ་འབད་བ་ཅིན་ལགས། མི་ག་ར་ཐིམ་ཕུག་ལུ་ཐོན་པ་ཅིན་སྲིད་ཚོགས་བཟོ་བའི་སྒང་ལས་འདེམས་ངོ་47 བཏོན་དགོ་པས་ལགས། གཞན་ཁ་ལས་ཕར་ལུ་ཏེ་འདེམས་ངོ་འདི་ཚུ་བཏོན་སྦེ་སྦེ་ཏེ་ད་སྲིད་ཚོགས་སྐྱོང་ནི་ནང་ལུ་དཀའ་ངལ་འབྱུང་ནི་མས་ཟེར་བའི་དོགས་པ་འདི་ཨ་ནི་འོང་ནི་མས་ལགས། ལགས། མ་པ་ང་གིས་ད་ཅི་བཅུད་ཅིག་ད་ཅི་ཞུ་ཡི་ལགས། འཆར་གཞི་13པའི་ནང་ལུ་Plan Based Human Settlement ཟེར་མི་ནང་ཚུད་ཡོད་ཟེར་ཞུ་ནི་སྦེ། ཨ་ནི་གུ་ར་ཡར་སོང་པ་ཅིན་འདེམས་ཁོངས་27དེ་སྦེ་ར་བཞག་དགོ་ཟེར་གྱི་ཁྲིམས་ག་ཏེ་མེད་ཟེར་ཞུ་ནི་སྦེ་ལགས། དུས་དང་དུས་སུ་ལུ་གནས་སྟངས་དང་བསྟུན་ཏེ་གིས་སྦེ་བཅོས་ཁ་རྐྱབ་དགོ་ནི་འོང་ཟེར། འདེམས་ཁོངས་27ཨིན་རུང་མེན་རུང་བཞག་དགོ་ཟེར་གྱི་ཁྲིམས་ག་ཏེ་མེད་པ་ལགས། གཅིག། གཉིས་པ་ཟེརཝ་ད་ལུ་ད་འགྲེམས་ཐོ་ཚོགས་རྒྱན་གྱི་ལོ་རྒྱུས་ཅིག་གསུངས་གནང་སྟེ། ད་ཨ་ནི་བཙག་འཐུ་ལྷན་ཚོགས་ཀྱི་བཙག་འཐུ་གི་ཁྲིམས་ནང་ལུ་འགྲེམས་ཐོ་གི་ཚོགས་རྒྱན་ག་དང་ག་ལུ་ཐོབ་ཨིན་ན་གི་གནས་སྟངས་ཧིང་སངས་ས་ཡོད་ནི་འདི་གིས་ཏེ་བརྒྱ་ཆ་ལས་བརྒྱ་ཆ་བཙག་འཐུ་ལྷན་ཚོགས་ཀྱི་ཕྱག་ལུ་ཨིན་མས་ཟེར་ཞུ་ནི་སྦེ། ད་ཨ་ནི་ལས་ཕར་འགྱོཝ་ད་ལུ་ཚ་གྱང་སྦོམ་ཤོས་སྦོམ་ཤོས་འདི་ར་མ་པ་གཡུས་སྟོངམ་ཐོན་དོ་ཟེར། Rural Urban Migration ཟེར་མི་ཅིག་ཧེ་མ་ལས་ར་སླབ་མས། ཨ་ནི་གཡུས་ཁ་ལས་ཁྲོམ་ཁར་འོང་གོ་སྐབས་འཚོལ། ཁྲོམ་ཁ་ཐིམ་ཕུག་འབད་བ་ཅིན་བུ་ཊཱན་ནང་འབད་བ་ཅིན་ཐིམ་ཁྲོམ་འདི་ཨིན་མས་ལགས། ད་ལས་སྦེ་འཛམ་གླིང་རྒྱལ་ཁབ་ཀྱི་ཁྲོམ་གོ་སྐབས་ཡོད་སར་འགྱོ་མི་འདི་ང་བཅས་མི་གི་རང་བཞིན་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་དེ་ར་འདི་ང་བཅས་ཀྱིས་འཆར་གཞི་ནང་ལས་ཕར་བརྩམ་ད་ལུ་ཐུགས་ལུ་བསྣམ་དགོཔ་ཁག་ཆེ་ཨིན་ཟེར་ལགས། གཞན་གྱི་ཡོད་ག་ལགས་དྲི་བ་ལགས། མི་རློབས་དང་བསྟུན་པའི་གི་ཚེ་སྲོག། ལགས་ལགས། ད་ང་བཅས་ར་སྲིད་ཚོགས་ཀྱི་ལོ་རྒྱུས་བྱུངམ་ད་ལུ་ཏེ་ནཱ་མི་རྗེ་བློན་ཆེན་བགྲེསཔ་གིས་ཏེ་ལོ་ལྔ་གཞུང་སྐྱོང་མི་སྐབས་སུ་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཡིག་འབད་རུང་འདྲ་ཁྲིམས་འབད་རུང་འདྲ་དེ་བསྒྱུར་བཅོས་རྐྱབ་སྟེ་གིས་སྦེ་ད་ང་བཅས་ར་ནཱ་ལས་ཕར་ལུ་སྲིད་དོན་ཚོགས་པ་གི་གྱངས་ཁ་འདི་ཨ་ནེམ་ཅིག་དགོ་པས་ཟེར་ཏེ་དེ་བཟུམ་གྱི་བཟོ་ནི་གི་གོ་སྐབས་ཅིག་མ་བྱུང་མེན་ན་ཟེར་ཨ་ནི་ཅིག་དྲི་བ་བཀོད་ནི་མས་ལགས། ལགས། མ་པ་ཁྲིམས་བསྒྱུར་བཅོས་འབད་ནི་འདི་ག་གིས་འབད་རུང་འབད་ཐག་ཆོད་ཡོད་ཟེར་ཞུ་ནི་སྦེ། གཅིག་ཡར་ལུ་ང་བཅས་ཀྱིས་གྲོས་འབུལ་ཕུལཝ་ད་ལུ་ཚོགས་ཁང་ནང་ལུ་གཞུང་གིས་སྦེ་ཕུལ་བ་ཅིན་གཞུང་གི་དཔྱད་ཡིག་སྦེ་འགྱོ་སྟེ་འོང་། གཞུང་གིས་མེན་པ་ཅིན་སྒེར་གྱི་དཔྱད་ཡིག་སྦེ་འགྱོ་སྟེ་འོང་། ཚོགས་ཁང་གོང་འོག་གཉིས་ཀྱི་གོང་འོག་གཉིས་ག་ལས་ཐོན་རུང་བཏུབ་ཟེར་ཞུ་ནི་སྦེ། ཚོགས་ཁང་གོང་འོག་གཉིས་ནང་གི་ཆེ་མཐོ་ཅན་གྱི་འཐུས་མི་ག་གིས་ཕུལ་རུང་བཏུབ་ཟེར། ཨ་ནི་འབདཝ་ད་ལུ་ད་བཙག་འཐུ་ལྷན་ཚོགས་ཀྱི་ཁྲིམས་འདི་བསྒྱུར་བཅོས་འབད་དེ་གིས་སྦེ་ཚོགས་པ་མ་ཧེ་གྱངས་ཁ་གི་ཚད་གཞི་ཅིག་མ་བཀོད་པས་ན་ཟེར། ཏེ་ང་གིས་འབད་བ་ཅིན་དང་པ་ཅིག་ལུ་རྒྱལ་ཁབ་ནང་ཁྲིམས་དང་ཁྲིམས་ཀྱི་བར་ན་ཁྱད་པར་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་སྤྱིར་བཏང་གི་ཡར་རྒྱས་གོང་འཕེལ་འཆར་གཞི་གི་ཁྲིམས་འབད་བ་ཅིན་ལོ་རྒྱུས་ཅིག་སོ་སོ་མས། རྩ་ཁྲིམས་ཅན་གྱི་གོ་གནས་ཆགས་མི་གི་ཁྲིམས་འདི་ཚུ་འབད་བ་ཅིན་ད་ལྟོ་དཀྲོག་མ་རན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ལོ་15ལས་བརྒལ་མ་ལང་། ཨ་ལུ་ཅིག་འབད་བ་ཅིན་གོམ་སྤོ་ཡི་ག་ཨིན། ཨ་ནི་བཅོ་ཁ་རྐྱབ་ཅི་རྐྱབ་ཅི་བཞག་ནི་མ་གཏོགས་རང་རང་སྟབས་ག་བདེཝ་སྦེ་ཁྲིམས་བཅོ་ཅི་བཅོ་ཅི་འགྱོ་བ་ཅིན་རྒྱལ་ཁབ་འདི་ལམ་འཛོལ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་དེ་གུ་འདི་ང་གིས་མནོ་བསམ་ར་མ་བཏང་། ལོ་རྒྱུས་ཅིག་སླབ་ཐོན་ཏེ་འབད་རུང་ར་ང་གིས་ཁ་མ་བཟེད་འོང་ཟེར་ཞུ་ནི་སྦེ། ད་ནཱ་ལུ་དཔེ་ཅིག་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲིམས་འདི་ཨིན་ལགས། བཅའ་ཁྲིམས་ཀྱི་གྲས་ལས་ཨ་ནི་ཚུ་རྩ་ཁྲིམས་ཅན་གྱི་གོ་གནས་ཆགས་མི་གི་བཅའ་ཁྲིམས་ཨིན། ཨ་ནཱ་ལུ་ཡང་ང་བཅས་གསུང་གྲོས་ཅིག་གནང་སྦེ་འབདཝ་ད་ལུ་མ་གཞི་གི་འདི་བཅོ་ཁ་རྐྱབ་དགོཔ་སྦོམ་སྦེ་འདུག་ཟེར། ཨིན་རུང་ར་འབད་རུང་ཨ་ཙི་ཙི་ཧ་སུ་ཅིག་མས་ཟེར། གྱོག་མོ་ཅིག་བསད་པ་ལུ་སྟ་རེ་མི་དགོ་ཟེར། ད་ལྟོ་ཨ་ཙི་མ་དཀྲོག་ཟེར། རང་དོན་ལྟ་དོ་བཟུམ་སྦེ་འགྱོ་ནི་མེད། རྒྱལ་ཁབ་ཀྱི་དོན་ལུ་འབད་བ་ཅིན་ཁྲིམས་འདི་ཚུ་དཀྲོག་མ་རན་ཟེར། མཐའམ་ཟདཔ་དང་སྦུག་འཛུལ་ཡི། བཅའ་ཁྲིམས་ག་ཅི་སོ་རིང་གི་ཡོདཔ་ཅིག་ལས་རྩ་ཁྲིམས་ཆེན་མོ་གུ་ཡང་ཤེས་འོང་ཟེར་འབད་ནི་འདི་གིས་འདི་མ་དཀྲོག་ཟེར་ཞུ་ནི་སྦེ་ཨིན་ལགས། དྲི་བ་ཅིག་ཞུ་ནི་གོ་སྐབས་འདུག་ལགས། དྲི་བ་ཅིག་གསུང་ནི་གོ་སྐབས་འདུག། ག་གིས་ར་གསུང་ནི་ཡོད་རུང་། ད་ཅི་གི་གསུང་ཚར་མི་ཚུ་གི་ལུ་ཡང་གོ་སྐབས་ལོག་མི་ཕུལ་ཟེར་མེན་ལགས། ང་འཕྲོ་མཐུད་ར་ཕུལ་འོང་གསུང་ནི་ཡོད་པ་ཅིན་ལགས། ད་དོན་ཚན་འདི་ཨ་ཙི་ཙི་རྒྱ་ཆེ་སུ་ཅིག་ཡར་སོང་པས་ན། གོ་དོག་སུ་ཅིག་ཡར་སོང་པས་ན་མ་ཤེས་ལགས། དྲི་བ་འདི་ཉུང་སུ་ཅིག་སྦེ་ར་འགྱོ་དོ། གཞན་གྱིས་མི་དགའ་ལགས། ལགས། ད་ང་ར་གིས་ཞུ་དགོ་ནི་མས་ལགས། སྐར་མ་གཅིག་འདུག་པ་ལགས། ད་སྲིད་ཚོགས་ཀྱི་གྱངས་ཁ་འདི་མ་བཟོ་བཟོ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ཏེ་མ་དངུལ་འདི་བཙག་འཐུ་ལྷན་ཚོགས་ནང་ལས་ཐོབ་པས། འདེམས་ངོ་འདི་ཡོདཔ་ཅིག་ཧ་ལམ་ལོ་སློབ་རིམ་15ཚང་ལོ་25ཡོད་མི་འདི་ཚུ་གིས་བཏུབ་པས་ཟེར་བའི་སྒང་ལས་སྲིད་ཚོགས་ཀྱི་གྱངས་ཁ་འདི་རྒྱལ་ཁབ་ཀྱི་མཐའ་དོན་ལུ་མེན་པར་ཞིནམ་ལས་ཨ་ནི་མ་དངུལ་ཐོབ་ནི་གི་དམིགས་དོན་དང་འདེམས་ངོ་ལངམ་འདུག་ཟེར་བའི་གི་གནས་སྟངས་ལུ་བཞག་ཞིནམ་ལས་ལེ་ཤ་ཅིག་ར་འོང་ནི་ཉེན་ཁ་མི་འབྱུང་མས་ལགས། ནཱ་ལུ་ར་ཨིན་ལགས། དམངས་གཙོ་གི་རིང་ལུགས་ཀྱི་གཞི་རྩ་འདི་ ལེགས་ཤོམ་སྦེ་གཟིགས་པ་ཅིན་སྲིད་དོན་ཚོགས་པ་གི་གྱངས་ཁ་ནེ་ཅིག་ལས་བརྒལ་མི་ཐོབ་ཟེར་བཀོད་དེ་བཞག་སྟེ་འབད་བ་ཅིན་ཁྲིམས་འདི་གོ་ཐོག་ཁར་བཀལ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། སྲིད་དོན་ཚོགས་པ་ནང་བཅའ་མར་གཏོགས་དགོ་མནོ་མི་འདི་ཚུ་གིས་སྲིད་དོན་ཚོགས་པ་ཡོད་མི་འདི་ཚུ་གི་ལྟ་བ་དང་གཅིག་ཁར་རང་གི་མཁོ་འདོད་དང་རེ་བ་འདི་འགྲིག་པས་ག་མ་འགྲིག་པས་ག་ད་མི་འགྲིག་པས་ཟེར་བ་ཅིན་སྲིད་དོན་ཚོགས་པ་གསརཔ་བཟོ་ནི་གི་གོ་སྐབས་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་ཕུལ་ད་པ་འདི་ང་གིས་འབད་བ་ཅིན་ད་རེས་བཙག་འཐུ་ལྷན་ཚོགས་ཀྱི་ཧོངས་ལས་མ་དངུལ་དུམ་གྲ་རེ་འགྱོ་དེས་ཟེར་མི་འདི་ཕངས་ཏེ་གིས་སྦེ་སྲིད་ཚོགས་གསརཔ་བཟོ་མ་བཅུག་པར་བཞག་ནི་གི་གནས་སྟངས་འདི་ང་གིས་འབད་བ་ཅིན་ལེགས་ཤོམ་སྦེ་མི་མཇལ་ཟེར་ཞུ་ནི་སྦེ་ཨིན། གྱངས་ཁ་མང་སུ་མང་སུ་མང་སུ་འགྱོ་དོ་བཟུམ་སྦེ་མས། ཡུདཔ་ཅིག་ལས་སྲིད་དོན་ཚོགས་པ་ཁལ་བཀག་དགོ་འོང་ནི་གི་ཉེན་ཁ་ཡོདཔ་བཟུམ་སྦེ་དེ་སྦེ་གསུང་གནང་མི་མས། དེ་སྦེ་འགྱོ་ར་མི་འགྱོ་ཟེར་ཞུ་ནི་སྦེ་ཨིན་ལགས། འདས་པའི་གི་ལོ་15ནང་ར་སྲིད་དོན་ཚོགས་པ་ལ་ལུ་འོང་སྦེ་བྱོན་སྲིད་པ་ལགས། ཨ་ནི་འབད་ནི་འདི་གིས་ནཱ་ལས་ཕར་ང་ལྟ་བ་ཅིན་ལོ་ལྔ་15 10ཙམ་གྱི་ནང་ལས་ཨ་ནཱ་ཡོད་མི་གི་སྲིད་དོན་ཚོགས་པ་ལྔ་ཆ་ར་མི་སྡོད་ནི་འོང་ཟེར་ཞུ་ནི་སྦེ་ཨིན། གནས་སྟངས་དང་བསྟུན་ཏེ་ཡར་འགྱོ་འོང་ཟེར། ཨ་ནི་གི་དབང་ཚད་མི་སེར་གྱི་ཕྱག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་གསུམ་པ་དང་ལྔ་པ་འདི་གདམ་ཁ་གནང་ས་ཨིན་ལགས། དྲི་བ་དང་པ་གཉིས་པ་བཞི་པ་ཡོད། འབྲུག་ཕུན་ཚོགས་པའི་ངོ་ཚབ་ཀྱིས་ག་འདི་གདམ་ཁ་གནང་ནི་ཨིན་ན་ལགས། དང་པ་གཉིས་པ་བཞི་པ་ལགས། དང་པ་འདི་ཞུ་གེ་ལགས། ལགས། དང་པ་འདི་ཁ་ཕྱེ་དགོཔ་ཨིན་ལགས། སྡོད་ཁྱིམ་ཁང་གླ་དང་འབྲེལ་བའི་གནས་སྟངས་ཟེར་མས་ལགས། སྡོད་ཁྱིམ་ཁང་གླ་དང་འབྲེལ་བའི་གནས་སྟངས། མ་པ་ཁང་གླ་དང་འབྲེལ་བའི་གནས་སྟངས་ཟེར་བཞག་རུང་བཏུབ་པས་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ཨིན་ལགས། ད་སྡོད་ཁྱིམ་ཁང་གླ་དང་འབྲེལ་བའི་གནས་སྟངས་ཀྱི་སྐོར་ལས་ཏེ་དུམ་གྲ་ཅིག་ཞུ་དགོཔ་ཨིན་མས་ལགས། མ་གཞི་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལྷག་པར་དུ་ཏེ་ད་ང་བཅས་ཀྱི་རྒྱལ་ས་ལྟེ་བ་བཟུམ་ཅིག་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་འདི་གི་དཀའ་ངལ་འདི་ཏེ་སྡོད་ཁྱིམ་མ་ཐོབ་པའི་གི་དཀའ་ངལ། ཐོབ་སྟེ་ར་འབད་ད་རུང་ཏེ་ཁང་གླ་དང་འབྲེལ་བའི་གི་དཀའ་ངལ་འདི་ཏེ་ད་མང་ཆེ་བ་ར་མཇལ་ཡི་ཟེར་ཞུ་ནི་ཨིན་ལགས། མ་གཞི་གི་འདི་ཏེ་ད་ལྟོ་གནས་སྐབས་ཅིག་ཏེ་ད་ས་གནས་ཐེམ་ཐད་ཁར་མཐའ་ཟུར་གྱི་ས་གོ་ནང་ལུ་ཕར་མཇལཝ་འདྲཝ་ཅིག་འབད་བ་ཅིན་ཏེ་འདི་བཟུམ་གྱི་དཀའ་ངལ་འདི་མིན་ནུག་ཞུ་ནི་ལགས། ཨིན་རུང་ཏེ་ང་བཅས་ར་གི་ཁྲོམ་ཚོགས་སྦོམ་འདི་ཚུ་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་སྡོད་ཁྱིམ་དང་ཁང་གླ་དང་འབྲེལ་བའི་གི་དཀའ་ངལ་འདི་སྦོམ་སྦེ་ར་མཇལ་ཡི་ཞུ་དོ་ལགས། ལ་ལུ་ཅིག་གི་གནས་སྟངས་ནང་ལུ་བལྟཝ་འདྲཝ་ཅིག་འབད་བ་སྡོད་ཁྱིམ་འདི་ཚུ་ནང་ལུ་ཏེ་ཁང་གླ་འདི་ཚད་ལས་བརྒལ་ཏེ་ཏེ་ད་ཁྱིམ་གྱི་སྦྱིན་བདག་ཇོ་བདག་ལ་ལུ་ཅིག་གིས་ཏེ་ད་ཁང་གླ་འདི་ཚུ་ཚད་ལས་བརྒལ་ཏེ་བཀལ་ཐོན་པའི་གི་སྒང་ལས་ཏེ་ད་ང་བཅས་ར་འདི་ནང་སྡོད་མི་ཆ་ཁྱབ་ཏེ་ལ་ལུ་ཅིག་ཞི་གཡོགཔ་ཨིན་པས་ལགས། ལ་ལུ་ཅིག་ཏེ་སྒེར་སྡེ་གི་ལཱ་འབད་དེ་ཚོང་ལཱ་ཕྱམ་ཕྱིམ་རྐྱབ་སྡོད་མི་ཚུ་ཨིན་པས། ཏེ་ག་ར་འདི་ཚུ་ཏེ་ད་ཁེབ་སང་ཟེར་རུང་ཏེ་ཀ་ཏི་གུ་ཀི་ཏི་བཀལ་ཏེ་སྦེ་ཏེ་དེ་སྦེ་སྡོད་སྡོདཔ་ཅིག་གི་གནས་སྟངས་འདི་བྱུང་འོང་བའི་གི་སྐབས་སུ་ལུ་ཏེ་ཟླ་མཇུག་ལུ་ལྷོད་པའི་སྐབས་ལས་ཏེ་འདི་ཚུ་ག་ར་ཕུད་དེ་སྦེ་ཁང་གླ་འདི་བཏབ་དགོ་པས་ལགས། བཏབ་པའི་སྒང་ལས་བཟའ་བའི་གི་ཏེ་རང་གི་བཞེས་སྒོ་གི་ཏེ་ད་འཚོ་བ་བསྐྱང་ཚུགས་པའི་ཏེ་ལཱ་ཁག་ཏེ་གནམ་མེད་ས་མེད་ཐོན་ཏེ་སྦེ་འགྱོ་སྟེ་སྦེ་ཡོད་ཞུ་ནི་ལགས། ཏེ་དཔེར་ན་ལུ་ཏེ་ང་བཅས་ར་གི་ཐིམ་ཕུག་ལུང་པ་ལུ་འབད་རུང་འདྲ་ལགས། ཕུན་ཚོགས་གླིང་ལུ་འབད་རུང་འདྲ་ལགས། ཏེ་ང་བཅས་ཀྱིས་གནས་སྟངས་ཅིག་ག་ཅི་མཇལ་ཡི་གོ་ཟེར་བ་ཅིན་ཏེ་རང་དང་མཉམ་མི་གི་ན་གཞོན་ས་གནས་ཐེམ་ཐད་ཁ་ལས་སྦེ་ཏེ་རྒྱལ་ས་ལྟེ་བ་ལུ་གོ་སྐབས་འཚོལ་ཏེ་སྦེ་ཏེ་འདི་ནང་ལུ་ལཱ་གཡོག་རེ་འཚོལ་ཏེ་སྦེ་ཏེ་སྡོད་མི་གི་སྐབས་ཀྱི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ར་མི་ངོམ་བཞི་བཞི་ལྔ་ལྔ་རེ་ཏེ་གཅིག་ཁར་བསྡོམས་ཏེ་སྦེ་ཏེ་ཁྱིམ་གཅིག་ནང་ལུ་ཏེ་སྡོད་དགོ་མི་གི་གནས་སྟངས་ཀྱི་ཐོན་སྲིད་མས་ཟེར་ཞུ་ནི་ལགས། ཏེ་འདི་ཚུ་ཏེ་མནོ་གཙོ་བོ་གཙོ་བོ་ར་གནད་དོན་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཁང་གླ་འདི་ཚུ་ཏེ་ད་མཐོ་སུ་ཅིག་ཡོད་པའི་སྒང་ལས་བརྟེན་ཏེ་སྦེ་ཏེ་འདི་གི་དཀའ་ངལ་ཅིག་འདི་ཐོན་པས་ཞུ་ནི་ལགས། མ་པ་འདི་ཏེ་ད་ཁྱིམ་གྱི་སྦྱིན་བདག་གི་ཁ་ཐུག་ལས་འབད་རུང་འདྲ་ཇོ་བདག་གི་ཁ་ཐུག་ལས་འབད་རུང་འདྲ་ལགས། ཏེ་མ་དང་བསྟུན་ཏེ་མི་གིས་པུ་ར་ཅིག་རྐྱབ་ར་རྐྱབ་དགོ་པས་ལགས། ཁྱིམ་འདི་རྐྱབ་པའི་སྒང་ལས་ཏེ་ཟེར་རུང་ཏི་རུ་ཏེ་ད་འབུམ་ 100 200གི་རྐྱབ་ཚུགས་པ་ལཱ་ཁག་རྐྱབ་མས་ལགས། ད་ད་རེས་ནངས་པ་དེང་སང་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ཅ་ཆས་ཀྱི་རིགས་རྣམས་འདི་ཚུ་ག་ར་ཡར་སེང་འགྱོ་སྦེ་འབད་བའི་གི་སྐབས་སུ་ལུ་ཏེ་ང་བཅས་ཀྱི་ཁྱིམ་རྐྱབ་པའི་གི་རིན་གོང་འདི་ཏེ་ལས་ཀྱིས་ར་ཡར་འགྱོཝ་མས་ཞུ་ནི་ལགས། ཏེ་དངུལ་ཁང་ནང་ལས་སྐྱིན་འགྲུལ་ཅིག་ལེན་རུང་འབད་རུང་ར་ཏེ་སྐྱིན་འགྲུལ་གྱི་ཚད་གཞི་འདི་ཚུ་ཡང་ཏེ་ལ་ལུ་གི་ས་གོ་ནང་ད་ལྟོ་ཐོབ་ཡང་མི་ཐོབ་པས་ལགས། ཐོབ་སྟེ་ར་འབད་རུང་སྐྱེད་འདི་ཚུ་གནམ་མེད་ས་མེད་སྦོམ་གནས་པའི་གི་སྐབས་ལས་ཏེ་ཁྱིམ་གྱི་སྦྱིན་བདག་ག་གིས་ཞབས་ཏོག་སྦེ་ཕུལ་ཚུགས་པ་འདི་ལཱ་ཁག་རྐྱབ་འོང་ལགས། དེ་འབདཝ་ལས་བརྟེན་ཏེ་མ་དང་བསྟུན་ཏེ་མི་གིས་པུ་ར་ཅིག་རྐྱབ་ཐོན་མི་སྒང་ལས་བརྟེན་ཏེ་ཏེ་ལས་ཀྱིས་ར་ཏེ་ཁྱིམ་གྱི་ཁང་གླ་འདི་ཚུ་ཡར་སེང་འགྱོ། ཏེ་བྱེམ་རྐྱབ་ས་འདི་ཏེ་ང་བཅས་ཀྱི་མི་སེར་མི་ནགཔ་ཏེ་ད་ལྟོ་གནས་སྐབས་ཅིག་ནང་ལུ་འོང་གོ་སྐབས་རེ་འཚོལ་སྦེ་ཏེ་ང་བཅས་ར་གི་ལཱ་གཡོག་ནང་ལུ་སྡོད་མི་ཆ་ཁྱབ་ལུ་ཏེ་དཀའ་ངལ་འདི་ཏེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་ལུ་སྐར་མ་4འབད་མི་གོ་སྐབས་འདི་ཞུ་དགོ་དོ་མས་ལགས། རྒྱལ་སྤྱིའི་ཁང་ཁྱིམ་གྱི་ཞིབ་འཇུག་2021དང་ཕྱདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཞི་གཡོགཔ་འདི་ཚུ་གི་དངུལ་ཕོགས་ལས་བརྒྱ་ཆ་30དེ་ཁང་གླ་ནང་འཛུལཝ་མས་ཟེར་མས་ལགས། གནམ་ལོ་2021ལུ་ཐིམ་ཕུག་ལུ་ཁྱིམ་68000དེ་ཅིག་ཞིབ་འཇུག་འགོ་འདྲེན་འཐབ་སྟེ་འབདཝ་ད་ལུ་ང་བཅས་ཞི་གཡོགཔ་འདི་ཚུ་ཁང་གླ་ལས་དངུལ་ཕོགས་ལས་བརྒྱ་ཆ་37དེ་ཏེ་ཁང་གླ་ནང་འཛུལ་ཏེ་སྦེ་འགྱོ་བའི་གི་གནས་སྟངས་ཤར་ཏེ་སྦེ་འདུག་སྨོ་ཤིག་ལགས། ཨ་ནི་བརྒྱ་ཆ་ལས་ 37 ལས་མར་ཕབ་ཕབ་ནི་གི་ཐབས་ལམ་ཅིག་ག་སྟོན་ནི་སྨོ་ལགས། ལགས་སོ་ལགས། ད་ཨ་ནི་གི་ཏེ་ད་ཞིབ་འཇུག་དང་གནས་ཚུལ་བཀོད་མི་འདི་ཏེ་མི་བདེན་ཟེར་ཞུ་ནི་མེད། ཐད་རི་བ་རི་ཨིན་ལགས། ཏེ་ད་ང་བཅས་ར་ཏེ་ནཱ་ལུ་ད་ཚོང་ལཱ་རྐྱབ་སྡོད་མི་འདི་ཕར་བཞག་ལགས། ཞི་གཡོགཔ་གི་གནས་ཚད་ཏེ་ད་མར་སྡོད་རིམ་ཆུང་ཀུ་ཙམ་གྱི་གནས་སྟངས་འདི་ཕར་བཞག་ལགས། ཏེ་ང་བཅས་ར་གི་ཡར་ཨོ་ཕི་སར་གྱི་ལེ་བཱལ་ཏེ་ཡར་ P1 ནང་ཡར་གྱི་གནས་སྟངས་ནང་ལུ་མཇལ་ཏེ་ར་འབད་རུང་ཏེ་ང་བཅས་ར་གི་ཐོབ་པའི་གི་ཏོ་ལོབ་འདི་གིས་ཁྱིམ་མི་གི་ཁང་གླ་འདི་གིས་འགབ་ཚུགས་པ་འདི་ཏེ་ལཱ་ཁག་ཅིག་དེ་སྦེ་ར་མཇལ་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་ཞི་གཡོགཔ་འདི་ཚུ་ལུ་ཏེ་ད་ཧོམ་ཨོ་ནར་ཤིབ་ཅིག་ཕུལ་དགོ་པས་ཟེར་མི་འདི་ར་གནད་དོན་འདི་ལས་བརྟེན་ཏེ་སྦེ་དཀའ་ངལ་འདི་བཟུམ་ཅིག་མཇལཝ་ལས་བརྟེན་ཏེ་སྦེ་ཏེ་ནཱ་ལུ་ཁས་བླངས་ཕུལ་དགོ་མི་འདི་གནད་དོན་འདི་རྒྱུ་མཚན་ཅིག་འདི་ལས་བརྟེན་ཏེ་སྦེ་ཨིན་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ཨ་ནི་ཞིབ་འཇུག་འདི་གུ་མི་ཞུ་ལགས། འབྲུག་ཕུན་སུམ་ཚོགས་པའི་གི་ད་ཁས་བླངས་གུ་ལུ་གཞི་བཞག་སྟེ་སྦེ་ཞུ་དགོ་མས། མ་པ་དོན་ཚན་འདི་དང་རིགས་བསྒྲེས་ཏེ་ཨིན། ཐིམ་ཕུག་ལུ་ད་རེས་ནངས་པའི་གནས་སྟངས་ནང་ལུ་ཚོང་འབྲེལ་གྱི་ས་ཁོངས་སྟོངམ་ལེ་ཤ་ཐོན་ཏེ་སྦེ་འདུག་ལགས། སྡོད་ཁྱིམ་གྱི་མ་ཐོབ་པའི་དཀའ་ངལ་ལས་ཧེ་མ་ལེ་ཤ་ར་ཐོན་དོ། ད་སྡོད་ཁྱིམ་སྟོངམ་ལུས་པའི་གི་གསལ་བསྒྲགས་ལེ་ཤ་ར་གནང་དོ་ལགས། སྒེར་གྱི་དངུལ་ཁང་ནང་ལས་སྐྱིན་འགྲུལ་ལེན་ཏེ་གིས་སྦེ་སྡོད་ཁྱིམ་རྐྱབ་སྟེ་སྐྱིན་འགྲུལ་ལོག་བཏབ་ནི་ནང་ལུ་དཀའ་ངལ་བྱུང་མི་གི་གནས་སྟངས་ཤར་ཏེ་ཚབ་ཚུབ་དོ་རུང་ང་བཅས་ར་ཞི་གཡོགཔ་སྒེར་ལུ་རྒྱབ་སྐྱོར་འབད་མི་འདི་ཚུ་ལུ་ཁྱིམ་རང་དབང་སྤྲོད་ད་པ་ཅིན་ཧེང་སྐལ་ར་སོ་སོ་འདི་ལུ་ཐོབ་མི་ཕོག་ག་ཟེར་ལགས། ལགས་སོ་ལགས། ད་ཏེ་གནས་སྟངས་ཅིག་ང་བཅས་ར་གི་ཏེ་དཔེར་ན་ཐིམ་ཕུག་འདྲཝ་ཅིག་ནང་ལུ་མཇལ་ཏེ་སྦེ་ལྟཝ་འདྲཝ་ཅིག་འབད་བ་ཅིན་ཏེ་འདི་གི་དཀའ་ངལ་མེན་ན་ཟེར་བ་ཅིན་མེད་ཞུ་ནི་ལགས། དཀའ་ངལ་འདི་ཡོད་ཞུ་དོ་ལགས། དཀའ་ངལ་འདི་ལྟ་བུ་ན་བུ་དུས་གཏན་འཇགས་ར་ནཱ་ལས་ཕར་དེ་སྦེ་ར་སྡོད་འོང་ག་ཟེར་བ་ཅིན་འདི་ད་ལྟ་བུ་ལས་དེ་སྦེ་ར་མི་སྡོད་ཞུ་ནི་ལགས། ད་ལྟོ་གི་གནས་སྟངས་འདི་དཀའ་ངལ་འདི་ག་ཅི་ལས་བརྟེན་ཏེ་སྦེ་བྱུངམ་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་འདི་དཔལ་འབྱོར་གྱི་ཡར་འཕེལ་འདི་མར་ཉམས་འགྱོ་བ་ལས་བརྟེན་ཏེ་སྦེ་འདི་ཐོན་འོངམ་མས་ལགས། དཔལ་འབྱོར་གྱི་གོང་འཕེལ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་རྐྱངམ་གཅིག་གི་ལག་པའི་གི་པར་རིས་སྦུག་ལུ་མིན་ནུག་ལགས། འཛམ་བུ་གླིང་ནང་ར་དཔལ་འབྱོར་གྱི་དཀའ་ངལ་འདི་ཐོན་འགྱོ་བ་ལས་བརྟེན་ཏེ་ཏེ་འབྲུག་རྒྱལ་ཁབ་ནང་ངོམ་དང་ཤོམ་གྱིས་ར་བྱེམ་སྟེ་འཁོརཝ་མས་ལགས། ཏེ་ཚོང་ཁང་གི་གནས་སྟངས་འདྲཝ་མཇལཝ་འདྲཝ་ཅིག་འབད་བ་ཅིན་ཚོང་ཁང་ཡང་མང་ཆེ་ཤོས་ཅིག་སྟོངམ་ཐོན་མི་འདི་ཏེ་ད་མི་རློབས་ཀྱི་ཚད་གཞི་ཡང་ཏེ་མར་བབས་འགྱོ་བ་ལས་བརྟེན་ཏེ་ཏེ་ཉོ་མི་མེད་པ་ཅིན་ཚོང་འདི་བཙུགས་ཏེ་སྦེ་ཏེ་ག་ཅི་གི་ཁེ་ཕན་ཅིག་ཤར་འོང་ག་འདི་ཞུ་ནི་མེད་ལགས། ཏེ་གཙོ་བོ་གཙོ་བོ་ཉོ་མི་ཅིག་ཡོད་པ་ཅིན་ཏེ་འདི་ནང་ལུ་རྒྱལ་ཁབ་ཀྱི་གནས་སྟངས་འབད་རུང་འདྲ་ལགས། ཏེ་ང་བཅས་ར་གི་ཚོང་བཙོང་མི་འབད་རུང་འདྲ་སྡོད་ཁྱིམ་གྱི་འབད་རུང་འདྲ་ཏེ་འདི་གི་དཀའ་ངལ་འདི་ཏེ་རྩ་དང་སྤུ་ལས་ར་མི་ཐོན་ཟེར་ཞུ་ནི་ལགས། ཏེ་མ་གཞི་གི་འདི་ཏེ་ནཱ་གིས་གསུངས་མི་མས། ཏེ་ད་ཁྱིམ་གྱི་དཀའ་ངལ་ལེ་ཤ་ར་ཡོད་རུང་ཏེ་ད་ང་བཅས་ཀྱིས་འདི་མི་གི་ཧོམ་ཨོ་ནར་ཤིབ་འདི་ཕུལ་ད་པ་ཅིན་འདི་གི་སྟབས་བདེཝ་མ་བདེཝ་འདི་ག་དེ་སྦེ་སེལ་ཚུགས་ཟེར་ལགས། འདི་གིས་འདི་ཏེ་སེལ་མ་ཚུགས་པའི་གི་དཀའ་ངལ་མེད་ལགས། ནཱ་ལས་ཕར་ད་ཏེ་ཁྱིམ་གྱི་ཁང་གླ་འདི་ཚུ་འོས་འབབ་དང་ལྡནམ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་འདི་གི་དཀའ་ངལ་འདི་ཏེ་སེལ་མ་ཚུགསཔ་མེད་ཞུ་ནི། ཁྱིམ་སྟོངམ་ལེ་ཤ་ཐོན་པའི་གི་གསལ་བསྒྲགས་འབད་དེ་འབད་རུང་ཁང་གླ་མར་ཕབ་མ་ཚུགས་མི་འདི་ཁྱིམ་རྐྱབ་ས་འདི་འབད་རུང་བློ་བདེ་ཏོག་ཏོ་མེད་པ་ཞིནམ་ལས་ཁྱིམ་ནང་ལས་ཐོན་མི་གི་འོང་འབབ་འདི་གིས་དངུལ་ཁང་ནང་ལས་བཏབ་ནི་གི་ཏེ་ད་སྐྱིད་ཚབ་སྦེ་མ་ལང་པ་ཞིནམ་ལས་ལ་ལུ་ཅིག་ཁྱིམ་ཕ་ལེཊ་སྦེ་བཙོང་དགོ་པས་ཟེར། ལ་ལུ་ཅིག་མཇུག་བསྡུཝ་ད་ལུ་ཏེ་ང་བཅས་ར་NPL ལེ་ཤ་ཐོན་སྦེ་འབད་བའི་གི་གནད་དོན་ལེ་ཤ་ཤར་ཏེ་འདི་གཉིས་ག་དེ་སྦེ་བདེ་སྒྲིག་མཛད་ནི་གི་ཐབས་ཤེས་དགོ་ལགས། ད་འདི་ནང་ལུ་ལྷོད་པའི་སྐབས་སུ་གནས་སྟངས་འདི་ཏེ་ད་འདྲ་མིན་སྣ་ཚོགས་སྦེ་ར་མཇལཝ་མས་ཞུ་ནི་ལགས། ཏེ་ཐེར་ཁྱིམ་དུ་ཏེ་དངུལ་ཁང་ནང་ལས་ཐོན་མི་གི་ལོན་འདི་ཚུ་ཐེར་ཁྱིམ་དུ་ཏེ་ད་ག་འོས་འབབ་དང་ལྡནམ་སྦེ་ཁྱིམ་གྱི་ནང་ལུ་སྤྱོད་དཔ་འདྲཝ་ཅིག་འབད་བ་ཅིན་འདི་གི་དཀའ་ངལ་འདི་ཏེ་གནམ་མེད་ས་མེད་ཅིག་མ་མཇལ་ཞུ་ནི་ལགས། ཨིནམ་ད་ལུ་ཏེ་ང་བཅས་ར་གི་ཏེ་ཐོབ་ས་གི་ས་གོ་འདི་ཏེ་ང་བཅས་ར་གི་དངུལ་ཁང་གི་ཚད་གཞི་བེངཀ་གི་ལོན་གྱི་ཨིན་ཊ་རེསཊ་ར་འབད་རུང་འདྲ་ལགས། སྐྱེད་ར་འབད་རུང་འདྲ་འདི་ཚུ་གནམ་མེད་ས་མེད་ཡར་འཕར་ཅིག་ཡོད་འབད་བའི་གི་སྐབས་སུ་ལུ་ཏེ་གནས་སྟངས་ཤར་མི་ཅིག་འདི་ལས་བརྟེན་ཏེ་སྦེ་ཨིན་མས་ཞུ་ནི་ལགས། NPL གི་ཁ་ཐུག་ལུ་འབད་རུང་འདི་དང་ར་འདྲ་ལགས། རྒྱལ་ཁབ་ནང་ལུ་འཛམ་བུ་གླིང་ནང་ར་གནས་སྟངས་ཅིག་ཏེ་སྐྱོ་དྲགས་སྦེ་འགྱོ་བའི་སྐབས་སུ་ལུ་ཏེ་འདི་གི་དཀའ་ངལ་འདི་ཏེ་ཐོན་མི་གིས་མཐོང་ས་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ནཱ་བུ་ནང་འཁོད་ལུ་སྐར་མ་དྲུག་གི་གོ་སྐབས་འདི་ཕུལ་ནི་ལགས། ལགས། ལགས་ལགས། ད་ང་བཅས་ར་ཁྱིམ་གྱི་ཏེ་ཁང་གླ་དང་ཁྱིམ་ལང་མ་ལང་མི་གི་ལོ་རྒྱུས་བྱུང་འབདཝ་ད་ལུ་ཏེ་གནམ་མེད་ས་མེད་ཚ་གྱང་ལང་དགོ་པའི་གཞི་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ད་གཞུང་གཡོགཔ་འདི་ཚུ་ལུ་ཁྱིམ་ཁང་གླ་འདི་བཏབ་སྟེ་གིས་སྦེ་མཇུག་ལས་རང་འབབ་བཟོ་ནི་གི་ལོ་རྒྱུས་སྦེ་ཞུ་གནང་སྟེ། ད་ང་ར་གིས་བལྟ་བ་ཅིན་ཏེ་གཞུང་གི་ཁྱིམ་འདི་ཚད་གཅིག་ལས་བརྒལ་མེད་ཟེར་ཞུ་ནི་ལགས། ད་ལྟོ་གི་དཀའ་ངལ་སྦོམ་ཤོས་འདི་ར་ང་བཅས་སྒེར་གྱི་ཁྱིམ་འདི་ད་ནཱ་ལས་ཕར་ལུ་དབྱིན་ཟླ་གསུམ་བཞི་པའི་ནང་ལས་ཁྲལ་ཡར་སེང་རྐྱབ་དེས་ལགས། ད་ཁྲལ་ཡར་སེང་རྐྱབ་མི་འདི་གིས་བྱེམ་འདི་ང་བཅས་ར་ཁྱིམ་གྱི་ཁང་གླ་འདི་གུ་མི་ཕོག་ག་ཟེར། འདི་ཁྱིམ་གྱི་ཁང་གླ་འདི་གུ་ཕོག་པ་ཅིན་ནཱ་ལས་ཕར་གནས་སྟངས་ག་ཅི་བཟུམ་ཅིག་ཤར་ནི་མས་ག། ཨ་ནི་གུ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་ཏེ་ང་བཅས་ར་གི་ཁྲལ་ལས་བརྟེན་མི་གི་སྟབས་བདེཝ་མ་བདེཝ་གི་དཀའ་ངལ་ཅིག་བཟུམ་སྦེ་མཇལ་ཡི་ལགས། ང་ར་གིས་བལྟ་བའི་སྐབས་སུ་ལུ། ཏེ་ང་བཅས་ར་གི་ཐིམ་ཕུག་ཁྲོམ་གྱི་གནས་སྟངས་འདི་དུམ་གྲ་ཅིག་མཇལཝ་འདྲཝ་ཅིག་འབད་བ་ཅིན་མ་གཞི་གི་འདི་ཁྲལ་འདི་ག་ར་ཏེ་ཅིག་སོང་སྦེ་ཕུལ་ཚུགས་པ་འདི་ཏེ་ལཱ་ཁག་འོང་ལགས། ཏེ་ད་ ལ་ལུ་ཅིག་འགྱོ་བ་ད་འདི་མེད་འོང་། ཏེ་ལ་ལུ་ཅིག་ཏེ་ད་ཡོདཔ་རང་ལས་བཏོན་མེདཔ་ཏེ་ང་བཅས་ར་གི་དངུལ་ཁང་ནང་ལས་སྐྱིན་འགྲུལ་ཞུ་སྟེ་སྦེ་ཆེམ་རྐྱབ་སྟེ་སྦེ་ཏེ་དེ་སྦེ་ཁང་གླ་ཁར་ཕུལ་མི་འོང་ལགས། ཨིནམ་ད་ལུ་ཏེ་འདི་ཚུ་ག་ར་ཏེ་གཅིག་མཚུངས་སྦེ་འགྱོ་བཏུབ་ག་ཟེར་བ་ཅིན་འདི་ཏེ་ལཱ་ཁག་འདི་ཅིག་འོང་ཟེར་ཞུ་ནི་ལགས། གཅིག་མཚུངས་སྦེ་འགྱོ་བཏུབ་འདི་ཏེ་ད་ནཱ་ལས་ཕར་འབདཝ་ད་དུས་ཡུན་དུམ་གྲ་ཅིག་འགོར་ཏེ་སྦེ་ཏེ་དུས་མ་འོངས་པ་ལུ་ཏེ་ད་ལྟོ་དང་ད་ལྟོ་གི་གནས་སྐབས་ནང་ལུ་དེ་འབདཝ་ལས་བརྟེན་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་རུང་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་དགོ་པས་ཟེར་མི་འདི་རྒྱུ་མཚན་ཅིག་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དྲི་བ། ལགས་སོ་ལགས། ད་ཚོང་འབྲེལ་ཟེར་གོང་ལས་ཉོ་མི་དང་བཙོང་མི་གི་བར་ན་ད་ཅི་གསུང་ཡང་གསུངས་ཏེ་ཏེ་བཙོང་ནི་མངམ་ཡོདཔ་འདྲཝ་ཅིག་འབད་བ་ཅིན་གོང་ཚད་མར་འབབ་འོང་། ཏེ་བཙོང་ནི་ཉུངམ་ཡོདཔ་འདྲཝ་ཅིག་འབད་བ་ཅིན་གོང་ཚད་ཡར་ཡར་འོང་ཟེར། ཏེ་ཚོང་འབྲེལ་བྱེད་མི་གི་ཐད་ཁར་ལུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་གོང་ཚད་དེམ་ཅིག་ལུ་བཞག་དགོ་ཟེར་བའི་གི་ཁྲིམས་ལུགས་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁྱིམ་གྱི་ཁང་གླ་གི་ཐད་ཁར་ཨིན་པ་ཅིན་ཊེ་ནེན་སི་ཨེཀཊ་ཟེར་སླབ་སྦེ་ཞུ་ཚུགས་སྦེ་ཏེ་འདུག། ཏེ་ཕུན་སུམ་ཚོགས་པ་གི་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདྲ་མཉམ་སྦེ་བཞག་ནི་གི་དོན་ལུ་ཅོག་ར་གཅིགཔ་སྦེ་ཚོང་འབྲེལ་ཨིན་མས། ཏེ་ཚོང་འབྲེལ་འདི་ཅོག་ར་གཅིགཔ་སྦེ་བཞག་ནི་གི་དོན་ལུ་ཊེ་ནེན་སི་ཨེཀཊ་འདི་དགོཔ་འདུག་ག་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་གི་ཏེ་ད་ཁྱིམ་ཁང་གླ་དང་ཏེ་ཊེ་ནེན་སི་ཨེཀཊ་གི་ཐོག་ལུ་ཨིན་པས་ལགས། ད་འདི་ང་འབད་བ་ཅིན་དགོ་ཟེར་ཞུ་ནི་ཨིན་ལགས། ད་དགོ་ཟེར་མི་འདི་གི་གནས་སྟངས་འདི་ཏེ་ད་གཅིག་འདི་ཏེ་ད་ང་བཅས་ར་གི་ཁྱིམ་གྱི་ཁང་གླ་འདི་ཚུ་ལུ་ཤོ་སོང་སྦེ་གནས་དགོ་པའི་གི་ཏེ་ད་འདི་གི་ཐུགས་འཆར་ཅིག་ཨིན་དོ་འོང་པས་ལགས། ཏེ་འདི་རང་འདི་ཏེ་ག་ར་གཅིག་མཚུངས་སྦེ་འགྱོ་སྟེ་འདི་མི་བཏུབ་འོང་ཟེར་མནོཝ་མས་ལགས། ལ་ལུ་ཅིག་གིས་ཁྱིམ་ཐོག་བཞི་དང་ལྔ་རྐྱབ་ཨིན་པས་ལགས། ལ་ལུ་ཅིག་གིས་ཐོག་གཉིས་དང་གསུམ་སྦེ་བཞག་དཔ་མས་ལགས། ཏེ་མ་ད་བསྟུན་ཏེ་མི་གིས་པུ་ར་འདི་མ་རྐྱབ་པར་འདི་ཏེ་ད་ཕར་བཏང་ད་པའི་གི་སྐྱིན་འགྲུལ་འདི་ག་ཅི་ར་ཏི་རུ་འདི་ལོག་སྟེ་ལོག་དགོཔ་འོང་ལགས། དེ་འབདཝ་ལས་བརྟེན་ཏེ་ཏེ་ག་ར་གཅིག་མཚུངས་ཅིག་སྦེ་གནས་ཚུགས་པ་འདི་ཏེ་ལཱ་ཁག་འོང་ལགས། ཨིནམ་ད་ལུ་ཏེ་ད་མ་ད་བསྟུན་ཏེ་མི་པུ་ར་རྐྱབ་སོངམ་ལས་ཐོབ་མི་ཚད་མི་འདི་ག་ར་བཀལ་ད་པ་ཅིན་འདི་ནང་ལུ་སྡོད་མི་འདི་ཚུ་གིས་བཏབ་ཚུགས་པ་ཏེ་ཁང་གླ་སྤྲོད་ཚུགས་པ་ལཱ་ཁག་འོང་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ཊེ་ནེན་སི་ཨེཀཊ་དགོ་མི་འདི་ཏེ་འབྱུང་ཁུངས་ཅིག་འདི་ལས་བརྟེན་ཏེ་སྦེ་བྱུངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཊེ་ནེན་སི་ཨེཀཊ་འདི་ལུ་ཏེ་ད་ངོས་ལེན་དང་ཏེ་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། གཞན་གྱི་དྲི་བ་བཀོད་སྐར་ཆ་ནང་ལུ་སྐར་མ་གསུམ་དེ་ཅིག་འདུག་ལགས། གོ་སྐབས་ཞུ་མི་མེད་པ་ཅིན་ང་ཞུ་གེ་ལགས། མ་པ་ནི་དོན་དག་ཁྱིམ་གྱི་ཁང་གླ་གི་ཁང་གླ་ཡར་མཐོ་སུ་སྦེ་འགྱོ་མི་འདི་གནད་དོན་ངོ་མ་ངོ་མ་དོན་ངོ་མ་ངོ་མ་འདི་ཏེ་དངུལ་ཁང་ནང་ལས་ཀྱི་སྐྱིན་འགྲུལ་ཞུཝ་ད་གི་སྐྱེད་མཐོ་ནི་འདི་གིས་ཨིན་ལགས། ང་བཅས་རྒྱལ་ཁབ་ནང་ལུ་འཛམ་གླིང་ནང་ལུ་དངུལ་ཁང་ནང་ལས་སྐྱེད་ཏི་རུ་བསྐྱིཝ་ད་ལུ་སྐྱེད་མཐོ་ཤོས་མཐོ་ཤོས་ཅིག་ཏི་རུ་དངུལ་ཁང་ནང་བཞག་པ་ཅིན་དོ་རུང་ཡར་ལས་སྐྱེད་མང་ཤོས་མང་ཤོས་ཅིག་གནང་ནི་འདི་གིས་དཔལ་འབྱོར་ལུ་ཐོ་སྦོམ་སྦེ་ཕོགཔ་འདུག་པ་ལགས། ཨ་ནི་ད་རེས་ང་བཅས་རྒྱལ་ཁབ་ནང་ལུ་གཞི་སྒྱུར་སྦོམ་སྦེ་འབདཝ་ད་ལུ་ཨ་ནི་གཞི་སྒྱུར་འབད་དོ་ཟེར་ཞུ་ནི་སྦེ་ཨིན་ལགས། ལེགས་ཤོམ་སྦེ་བལྟ་ཞིན་ན་འོས་འབབ་ཡོད་པའི་གི་ས་གོ་ནང་ལུ་ཏེ་སྐྱེད་མར་ཕབ་སྟེ་གི་སྦེ་གནང་ནི་གི་འཆར་གཞི་ལེ་ཤ་བསྒྲིགས་དོ་ཟེར། ད་ཨ་ནི་འབདཝ་ད་ཅིག་ད་འབྲུག་ཕུན་སུམ་ཚོགས་པ་ལུ་དྲི་བ་སྦེ་བཀོད་པ་ཅིན་ཁྲོམ་ཁ་ལས་ཕར་ལུ་ཁྲལ་ཚད་མེདཔ་བཀལ་ཏེ་གི་སྦེ་སྦྱིན་བདག་ལཱ་ཁག་བཏང་དོ་ཟེར་ལོ་རྒྱུས་ལེ་ཤ་ཐོན་དེས་པ་ལགས། ཁྲལ་འདི་ཚུ་ད་ཁྱིམ་གྱི་ཁྲལ་རྒྱུ་དངོས་ཀྱི་ཁྲལ་འབད་བ་ཅིན་ཁྲལ་གྱི་བཅའ་ཁྲིམས་ནང་ལས་སྦེ་བཀལ་བཀལཝ་ཨིན། གཞན་མི་མེ་གི་ཁྲལ་ཆུ་གི་ཁྲལ་ཕྱགས་སྙིགས་ཀྱི་ཁྲལ་ད་ཆབ་གསང་གི་ཆུ་འགྱོ་ས་གི་ཁྲལ་སི་ཊིཊ་ལའིཊ་གི་ཁྲལ་ཨ་ནི་ཚུ་ག་ར་ཁ་གི་ཁྲལ་ཟེར་སླབ་ད་སྨོ། མ་གཞི་གི་འདི་ཁྲོམ་སྡེ་གིས་སྦེ་བཀལཝ་ཨིན་ལགས། ཏེ་གཞུང་གི་ཆ་ལུ་ཡང་མི་འོང་། བརྒྱ་ཆ་ལས་བརྒྱ་ཆ་ཁྲོམ་སྡེ་གིས་སྦེ་བཀལ་ནི་འདི་གིས་ཏེ་རུང་ནཱ་ད་ལྟོ་འབྲུག་མཐུན་སྒྲིལ་ཚོགས་པ་གི་འཐུས་མི་ཁྲོམ་དཔོན་སྦེ་བཞུགས་པའི་སྒང་ལས་འགོ་བཙུགས་གནང་གནངམ་གི་འཆར་གཞི་ཅིག་ཨིན་མས། ཨ་ནི་འབད་ནི་འདི་གིས་ཨ་ནི་ཚུ་གི་ཁྲལ་ཕུལ་མི་འདི་ཚུ་གིས་མི་སྡེ་ནང་ལུ་ཞབས་ཏོག་ཁེ་ཕན་ག་དེ་སྦེ་ཡོདཔ་ཨིན་ན་ཅིག་ཁུངས་སྐྱེལ་གནང་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཏེ་ད་ཁྲལ་གྱི་ཧོངས་ལས་ཏེ་ད་ནཱ་ལུ་ཞུ་དགོཔ་མེད་ལགས། མ་པ་ཏེ་ད་ཁྲལ་འདི་གིས་བཀལ་དགོཔ་དང་བཞག་དགོཔ་ཀྱི་ཐད་དུ་ལྷོདཔ་ད་འདི་ཏེ་ད་མི་རྗེ་གིས་ག་དེམ་ཅིག་མཁྱེན་ལགས། ཏེ་ང་བཅས་ར་གིས་འདྲ་མཉམ་དང་དྲང་བདེན་བཟོ་དགོ་མི་འདི་ཏེ་འབྱུང་ཁུངས་ཅིག་ཏེ་འདི་གི་ལྟ་བ་སྒྲུབ་དགོ་པ་ཅིན་ཏེ་འདི་ལས་བརྟེན་ཏེ་སྦེ་ར་སྒྲུབ་ཚུགསཔ་འོང་ཟེར་ཞུ་ནི་ཨིན་ལགས། ཏེ་ད་ཅིག་འདི་ཏེ་ད་ང་བཅས་ར་གི་ཁྱིམ་རྐྱབ་པའི་གི་སྐབས་སུ་གི་རིན་གོང་ཏེ་ཚད་ལས་བརྒལ་ཏེ་འགྱོ་མི་འདི་ཏེ་ད་འདི་གནས་སྟངས་ཅིག་ག་ཅི་ལས་བརྟེན་ཏེ་ཤརཝ་སྨོ་ཟེར་ཞུ། ཐ་ན་ལུ་འབྲུག་རྒྱལ་ཁབ་ནང་ལས་ང་བཅས་ར་གི་ཅ་ཆས་རྡོ་བྱེམ་ཟེར་རུང་འདྲ་ལགས། ཤིང་ཆས་འདི་ཚུ་ག་ར་འབྲུག་རྒྱལ་ཁབ་ནང་འཁོད་ནང་ལས་ཐོན་མས་ལགས། འདི་ཐོན་མི་འདི་ཚུ་ཏེ་ང་བཅས་ཀྱིས་མཁོ་སྒྲུབ་འབད་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ད་ལྟོ་གི་སྐབས་སུ་བབས་པའི་གི་གནས་སྟངས་ནང་ར་ཏེ་གནམ་མེད་ས་མེད་གོང་ཚད་འདི་ཚུ་ཡར་སེང་མཛད་འགྱོ། ཏེ་དང་ཅིག་གི་གནས་ཚུལ་ནང་ལུ་མཇལ་དོ་བཟུམ་སྦེ་ཨིན་པས་ལགས། བྱེམ་ཀྲིབ་ཅིག་སྤུ་ན་ཁ་ལས་ནཱ་ལུ་ཐིམ་ཕུག་ལྷོད་པའི་སྒང་ལས་80000་དང་དེམ་གྱི་གནས་སྟངས་གུ་ཤར་ཏེ་ཡར་སོང་ནུག་ལགས། ད་ཨ་ནི་བཟུམ་འདི་ཚུ་ལུ་ཨིན་པ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་བར་འཛུལ་འབད་དགོཔ་དང་ཏེ་ཁྲལ་གྱི་ཁ་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲལ་འདི་གིས་ཏེ་ང་བཅས་ཀྱི་མི་སེར་ལུ་ཕན་ནི་མ་གཏོགས་ཅིག་པོ་ཏེ་འདི་གིས་ཏེ་གནོད་པ་ཅིག་ཏེ་རྩ་དང་པོ་ལས་ར་མི་འབྱུང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་དྲི་བ་གི་གདམ་ཁ་འདི་གཉིས་པ་དང་བཞི་པ་འདི་མས་ལགས། ད་ཨ་ནི་གཉིས་པ་དང་བཞི་པ་ནང་ལས་གཅིག་གདམ་ཁ་གནང་སྟེ་བཀའ་དྲིན་བསྐྱང་གནང་། ཏེ་གཟིགས་ཕུལ་ཕུལ་བཀའ་དྲིན་བསྐྱང་གནང་ལགས། དྲི་བ་གཉིས་པ་དང་བཞི་པ་འདི། ལགས། བཞི་པ་འདི་མས་ལགས། དྲི་བ་བཞི་པ་འདི། རང་མོས་དང་རྣམ་དག་གི་བཙག་འཐུ་ཟེར་མས་ལགས། ལགས། བཀའ་དྲིན་ཆེ་ལགས། རང་མོས་དང་རྣམ་དག་གི་བཙག་འཐུ། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བཙག་འཐུ་གི་ལས་རིམ་ང་བཅས་ཀྱི་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གི་སྦེ་ད་ལོ་15འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་གི་ལོ་15གི་ནང་ན་ལུ་ཏེ་ང་བཅས་ཀྱི་བཙག་འཐུ་འདི་ག་དེ་སྦེ་ར་འགྱོ་ཡི་ག། ག་ཏེ་ལས་ཕར་ལྷོད་དོ་ག། མི་སེར་གྱི་བསམ་འཆར་མི་སེར་དང་བསྟུན་གྲོས་དེ་ཚུ་ཕུལ་འབདཝ་ད་ལུ་ཏེ་ད་ལེགས་ཤོམ་སྦེ་འགྱོ་དོ་ག་མ་འགྱོ་ག་ཏེ་ང་བཅས་ར་མི་སེར་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་དེ་ནང་ལས་ང་བཅས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་བཙག་འཐུ་འདི་རན་མི་ནང་ལས་ཏེ་ད་སྲིད་ཚོགས་ག་དེམ་ཅིག་ཡོད་ས་ཅིག་རུང་གཙོ་བོ་འདི་ར་ཁས་བླངས་གསལ་བསྒྲགས་འདི་ར་ཨིན་མས་ཟེར་ཞུ་ནི་ལགས། མི་སེར་ལུ་ངོ་སྤྲོད་ཕུལ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ང་བཅས་ཀྱི་ད་གོམས་འདྲིས་ལྟ་སྐོར་ཨིན་པས། མི་སེར་དང་གཅིག་ཁར་གྱི་ཏེ་འབྲེལ་བ་འཐབ་ནི་འདི་ཨིན་པས། ད་ཨ་ནི་ཚུ་འཐབ་པའི་གི་གནས་སྟངས་ནང་ལུ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་མི་སེར་ལུ་ཧིང་སྟོན་ཏེ་གི་སྦེ་ད་ནཱ་ལས་ཕར་ང་བཅས་ཀྱི་སྲིད་ཚོགས་འདི་གི་ལྟ་བ་དང་གཞི་རྩ་འདི་ཚུ་མ་བཏུབ་བཏུབ་སྦེ་མི་སེར་ལུ་གོ་བ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་རང་མོས་རྣམ་དག་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཏེ་ལོ་ལྷག་སྟེ་གི་སྦེ་རྒེད་འོག་སྤྱི་འོག་ནང་ལས་ཕར་ལུ་ཏེ་དེ་ཚུ་འབད་འབད་བའི་གི་གནས་སྟངས་ནང་ལུ་མི་སེར་གྱི་བསམ་འཆར་འདི་ཚུ་ཡང་ག་དེ་སྦེ་བཀོད་དོ་ཟེར་བ་ཅིན་ཏེ་ད་ནཱ་ལས་ཕར་ལུ་དམངས་གཙོ་གི་ལམ་ལུགས་འདི་བློ་གཏད་ཚུགས་པའི་གི་གཞི་ཚུ་ལུ་འགྱོ་དགོ་པ་ཅིན་ད་ཁྱེད་སྲིད་ཚོགས་ཚུ་གིས་འབད་རུང་ཏེ་ད་ཁས་བླངས་གསལ་བསྒྲགས་ལས་ར་འགོ་བཙུགས་ཏེ་གི་ཏེ་དྲག་སྨ་རེ་ཟེར། ད་ཨ་ནི་ཚུ་བསྟུན་གྲོས་ཕུལ་བའི་གི་གནས་སྟངས་ནང་ལུ་ཏེ་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་ཏེ་ད་འབྲུག་མཐུན་སྒྲིལ་ཚོགས་པ་རྐྱངམ་ཅིག་མེན་པས་ལགས། ནཱ་ལས་ཕར་ལུ་ང་བཅས་ར་སྲིད་ཚོགས་ག་དེམ་ཅིག་བྱོན་ཏེ་འབད་རུང་གཙོ་བོ་འདི་ཏེ་མི་སེར་ལུ་གོ་བ་ཕུལ་ནི་འདི་དང་ད་མི་སེར་དང་སྲིད་ཚོགས་ཀྱི་བར་ན་ལུ་ཏེ་ད་མཉམ་འབྲེལ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། དེ་མེན་པའི་གི་ད་ང་བཅས་ར་སྲིད་ཚོགས་ཚུ་གི་ཁ་ཐུག་ལས་འབད་ས་ཅིག་རུང་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཏེ་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ཟེར་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལས་ང་བཅས་ར་ད་རེ་རེ་ར་འདི་ཏེ་དཀའ་ངལ་ལེ་ཤ་བྱུང་དོ་ཟེར་ཞུ་ནི་ལགས། མི་སྡེ་བརྡ་བརྒྱུད་ཀྱི་ཐོག་ལས་དེ་གིས་མ་ཚད་ཏེ་ང་བཅས་ར་ད་རྒྱུ་བཏང་མི་གི་ཐོག་ལས་དེ་ནང་ལས་མ་ཚད་ང་བཅས་ཀྱི་ད་ཏེ་ལ་ལུ་གི་ས་གོ་ནང་འདི་ཏེ་གནམ་མེད་ས་མེད་མི་བརྡབ་གསིག་རྐྱབ་པའི་གི་གནས་སྟངས་སྦེ་འགྱོ་ཡི་ནང་ལས་ཏེ་ང་བཅས་ཀྱི་བཙག་འཐུ་འདི་རང་མོས་རྣམ་དག་སྦེ་འགྱོ་འོང་ག་ཟེར་ཏེ་ཚ་གྱང་སྦོམ་སྦེ་ཕོག་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་ཏེ་ད་ནཱ་ལས་ཕར་རང་མོས་རྣམ་དག་སྦེ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་འགན་ཁུར་འདི་བཙག་འཐུ་ལྷན་ཚོགས་རྐྱངམ་ཅིག་མེན་པས། ང་བཅས་ར་མི་སེར་ཀུན་གྱིས་ཏེ་འགན་ཁུར་འདི་མ་པ་ལས་ར་ཏེ་འབག་དགོ་པའི་གི་གནས་སྟངས་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ང་ད་སྐར་མ་4འི་གོ་སྐབས་འདི་ཞུ་གེ་ལགས། བཙག་འཐུ་འདི་རང་མོས་དང་རྣམ་དག་གི་སྒོ་ལས་འགྱོ་དགོཔ་འདྲཝ་ཅིག་འབད་བ་ཅིན་མི་ངོམ་རེ་རེ་གིས་ཚོགས་རྒྱན་ཕུད་རྡོག་གཅིག་འདི་ག་ཏེ་བཙུགས་ན་ཁོ་ར་ལུ་དབང་ཚད་བཞག་དགོཔ་བཟུམ་ཅིག་སྦེ་མཇལ་ཡི་ལགས། དེ་འབདཝ་ད་ལུ་བཙག་འཐུ་གི་སྐབས་ལུ་མ་པ་ཨརཝ་གི་ཨརཝ་ཨིན་ཟེར་འདི་ག་གིས་མི་ཞུ་བ་སྨོ། མི་གསུང་པ་སྨོ་ཤིག་ལགས། དེ་འབདཝ་ད་ལུ་སྲིད་ཚོགས་ག་ར་འབད་རུང་ངོ་ཚབ་ག་ར་འབད་རུང་དེ་ཚུ་ཁ་ཐུག་ལས་ཚོགས་རྒྱན་གྱི་དགོ་ནི་གི་དོན་ལུ་ཚོགས་རྒྱན་གཅིག་གི་དབང་ཚད་འདི་ཨ་ནི་ཚོགས་རྒྱན་བཙུགས་མི་འདི་ལུ་མ་བཞགཔ་བཟུམ་མའི་གི་ཚོར་སྣང་རེ་ག་ར་གིས་བྱུང་ཟེར་མས། དེ་ཟེར་ན་ཤིག་ལགས། ལགས། ད་མ་པ་སྲིད་ཚོགས་ཟེར་ནང་ལས་ཏེ་རྒྱལ་ནི་གི་མནོ་བསམ་ད་རྒྱལ་ནང་ལས་ང་བཅས་ཀྱིས་རང་མོས་རྣམ་དག་གི་ཐོག་ལས་སྦེ་མ་འགྱོ་སྟེ་འབད་རུང་རྒྱལ་ས་རུ་བཏུབ་ཟེར་བའི་གི་ཏེ་ཐུགས་བཞེད་གནང་མི་འོང་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་འབྲུག་མཐུན་སྒྲིལ་མི་སེར་བསྟུན་གྲོས་འབྲུག་མཐུན་སྒྲིལ་ད་ང་བཅས་དམ་ཚིག་ཅན་གྱི་ཚོགས་པ་ཟེར་ཏེ་ད་སྔོན་མ་གི་ཚུ་གིས་དེ་སྦེ་མ་མཛད་པས་ཟེར་ཞུཝ་མེན། ཏེ་ད་རེས་ནཱ་ལས་ཕར་ལུ་གནས་སྟངས་འདི་དུས་རབས་21ནང་འགྱོ་ཡི་ནང་ལས་ད་ང་བཅས་ཀྱིས་རྒྱལ་ནི་འདི་ཁག་མི་ཆེ་ལགས། ང་བཅས་ཀྱི་དམངས་གཙོ་ལམ་ལུགས་འདི་སྒྲིང་སྒྲི་སྦེ་བཟོ་ཞིནམ་ད་ད་ང་བཅས་ཀྱི་ཞི་གཡོག་ལྷན་ཚོགས་ནང་ལུ་གཞི་བསྒྱུར་འགྱོ་དོ་བཟུམ་ཅིག་ཏེ་དམངས་གཙོ་ནང་ལུ་བཅའ་མར་གཏོགས་མི་སྲིད་ཚོགས་ཚུ་གིས་འབད་དེ་འབད་རུང་ཨ་ནི་འགྱུར་བ་འདི་འབག་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ཐོགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། བཙག་འཐུ་རང་མོས་དང་རྣམ་དག་སྦེ་འགྱོ་ནི་གི་ནང་ལུ་བཙག་འཐུ་དང་འབྲེལ་བའི་ངན་ལྷད་འདི་མས་ལགས། ཚབས་ཆེ་ཤོས་འདི་ར་ལགས། ནཱ་བུ་གིས་ད་ཨ་ནི་སྦེ་གཟིགསཔ་ད་ལུ་བཙག་འཐུ་དང་འབྲེལ་བའི་གི་ངན་ལྷད་ལས་བརྟེན་ཏེ་སྦེ་རང་མོས་དང་རྣམ་དག་ལུ་ཐོ་ཕོག་པའི་གནད་དོན་གཙོ་བོ་ཅིག་ག་ཅི་སྦེ་མཇལཝ་སྨོ་ལགས། ད་དེ་ནང་ལུ་ད་ཅི་ང་ཞུ་ཡི་ལགས། ཏི་རུ་གི་དབང་དུ་འགྱོ་དོ་ཟེར། ཁ་ཡོད་པའི་དབང་དུ་འགྱོ་དོ་ཟེར། བརྒྱུད་སྐུལ་གྱི་ཐོག་ལས་སྦེ་ཏེ་འགྲོ་བསྟུན་ཏེ་གིས་སྦེ་འབད་དོ་ཟེར། ཨ་ནི་འབདཝ་ད་ལུ་ཨ་ནི་གི་གནས་ལུ་ཡར་སོང་པ་ཅིན་ཏེ་ང་བཅས་ཀྱི་བཙག་འཐུ་འདི་རང་མོས་རྣམ་དག་སྦེ་མི་འགྱོ་ཟེར་ཞུ་ནི་ལགས། ང་བཅས་ར་ནཱ་ལས་ཕར་གྱི་ཏེ་ད་རང་གི་བུ་གཞི་བུ་གཞི་གི་བུ་གཞིའི་སྐབས་ལུ་ཏེ་ད་བཙག་འཐུ་གི་ལས་རིམ་འདི་ཏེ་སྒྲིང་སྒྲིང་ཅིག་སྦེ་མེན་པར་ཞིན་ན་གནམ་མེད་ས་མེད་སྐྱོ་དྲགས་སྦེ་ཡར་མི་འགྱོ་ག་ཟེར་གྱི་ཏེ་ཚ་གྱང་འདི་འབག་སྟེ་གིས་སྦེ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ད་དམངས་གཙོ་གི་ལམ་ལུགས་ནང་གཞི་བསྒྱུར་འབད་དགོ་པས་ཟེར་བའི་གི་ཏེ་འདི་ཁས་བླངས་འབག་སྟེ་གིས་སྦེ་བཅར་དོ་ཟེར་ཞུ་ནི་ལགས། ལགས། ཏི་རུ་གི་དབང་ལུ་འགྱོ་དོ། ཁ་ཤུགས་ཀྱི་དབང་ལུ་འགྱོ་དོ། འཇིགས་སྐུལ་གྱི་དབང་ལུ་འགྱོ་དོ། ངན་ལྷད་སྦོམ་ཤོས་འདི་ཨ་ནི་མས་ལགས། འདི་བཀག་ནི་འགན་ཁུར་འདི་བཙག་འཐུ་ལྷན་ཚོགས་རྐྱངམ་ཅིག་ལུ་བཀལ་བཞག་ནི་ཨིན་ན་ལགས། ད་དེ་ང་ཞུ་ཡི་ལགས། ད་བཙག་འཐུ་ལྷན་ཚོགས་རྐྱངམ་ཅིག་ལུ་མི་ཕོག་ཟེར། ང་བཅས་ར་མི་རེ་རེ་བཞིན་དུ་གིས་འགན་ཁུར་བསྣམ་དགོ་ཟེར་ཞུ་ནི་ལགས། ཁོ་གིས་ཏི་རུ་བྱིན་དེས་ཟེར་བོཊ་འདི་ཁོ་ལུ་བཙུགས་དགོ་ཟེར་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ཁོ་ཟེར་མི་འདི་ལྕོགས་གྲུབ་ཡོད། སྲིད་ཚོགས་འདི་སྒྲིང་སྒྲིང་ཡོད། ནཱ་ལས་ཕར་ལུ་གལ་སྲིད་ཀྱིས་ད་ཁོང་གཞུང་ཐོབ་ཤོར་བ་ཅིན་ད་ང་བཅས་རྒྱལ་ཁབ་འདི་དཔལ་འབྱོར་སྒྲིང་སྒྲིང་འབད་བའི་ཁར་ལུ་མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་མ་བཏུབ་བཏུབ་སྦེ་སྒྲུབ་ཚུགས་ནི་མས་ཀྱི་ཨིན་མི་གི་མི་ངོམ་ཅིག་དང་སྲིད་ཚོགས་ཅིག་ཨིན་པ་ཅིན་ཏེ་དེ་རྒྱབ་སྐྱོར་ཕུལ་ར་ཕུལ་དགོ་ཟེར་ཞུ་ནི་ལགས། དེ་མེན་པའི་གི་ཏེ་ད་ཏི་རུ་གི་དབང་དུ་འགྱོ་སྟེ་གིས་སྦེ་ཡར་སོང་སྟེ་གིས་འབད་ས་ཅིག་རུང་མི་སེར་གྱིས་འགན་ཁུར་བསྣམ་ཞིནམ་ད་ཏི་རུ་འདི་ལེན་ད་པ་ཁྱད་མེད་ལགས། དེ་འབདཝ་ད་ཚོགས་རྒྱན་འདི་རང་གི་དམ་ཚིག་དཔང་བཙུགས་ཏེ་གིས་སྦེ་ག་ཕན་མི་ག་དྲག་མི་འདི་ལུ་ར་གནང་ད་པ་ཅིན་རང་མོས་རྣམ་དག་སྦེ་འགྱོ་འོང་ཟེར་ཞུ་ནི་ལགས། ལགས། རང་མོས་རྣམ་དག་སྦེ་འགྱོ་ནི་ཏི་རུ་འདི་ལེན་ད་པ་ཁྱད་མེད་ཟེར་ག་ལས། ཏི་རུ་བྱིན་མི་འདི་གིས་བྱིན་མི་ག་ལས་ཚོགས་རྒྱན་འདི་བཙོང་བཙོངམ་གི་གྲངས་སུ་འགྱོ་ནི་མས་པ་ལགས། ད་ཨ་ནི་འབད་ག་ལས་ཏེ་རང་མོས་དང་རྣམ་དག་གི་གྲངས་སུ་སྦེ་བརྩི་ནི་ཨིན་ན་ལགས། ད་ང་ཞུ་ཡི་ལགས། ཏི་རུ་འདི་ལེན་ཚོགས་རྒྱན་འདི་དེ་ནང་བཙུགས་ད་པ་ཅིན་བཙོངམ་བཟུམ་ཅིག་ར་འགྱོ་ཡི་ཟེར་ཞུ་ནི། དེ་མེན་པར་ད་རུང་ཡོད་དེ་གིས་སྦེ་བྱིན་ཏེ་རང་ལེན་ཆེ་བ་ཁྱད་མེད་ལགས། དེ་འབདཝ་ད་ཚོགས་རྒྱན་འདི་ཏེ་ད་དམ་ཚིག་དང་ལས་རྒྱུ་འབྲས་བརྩི་སྟེ་གིས་སྦེ་ལྕོགས་གྲུབ་ཡོད་མི་གི་ཚོགས་པ་ད་གཞུང་སྐྱོང་པ་ཅིན་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་བཟོ་ཚུགས་མི་ཅིག་གི་ཚོགས་པ་ལུ་ར་གནང་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ནཱ་བུ་ནང་འཁོད་ལུ་སྐར་མ་དྲུག་གི་གོ་སྐབས་འདི་ཕུལ་གེ་ལགས། རང་མོས་དང་རྣམ་དག་གི་བཙག་འཐུ་ལགས། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས། ད་གོ་སྐབས་ཞུ་མི་མེདཔ་ད་ལུ་ལྷོ་ཐིམ་ཕུག་གི་རྩོད་བསྡུར་འདི་རུང་མི་མང་ཨ་ཙི་ཙི་ཏོ་རུང་དོགས་པ་ཡང་ཟ་ནི་མས། ད་ལྟོ་ནཱ་མཐུན་སྒྲིལ་གྱི་ངོ་ཚབ་ཀྱིས་འབད་བ་ཅིན་ཞི་གཡོགཔ་གཞི་བསྒྱུར་འབད་དོ་བཟུམ་སྦེ་དམངས་གཙོ་ཡང་གཞི་བསྒྱུར་འབད་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར། ཞི་གཡོགཔ་ར་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགོ་བཙུགས་ཡི་ལགས། ཞི་གཡོགཔ་ཚུ་ཡང་གནམ་མེད་ས་མེད་ལཱ་ཁག་བཏང་ཡི། ཨ་ནི་འབདཝ་ད་ལུ་ད་ཞི་གཡོགཔ་ནང་ལུ་གཞི་བསྒྱུར་འབད་དེ་གིས་སྦེ་མི་མང་གི་ཞབས་ཏོག་འདི་ཚུ་འདི་གནམ་མེད་ས་མེད་ལེགས་ཤོམ་སྦེ་ཕུལ་ནི་གི་གནས་སྐབས་བཟོ་སྟེ་གིས་སྦེ་འགོ་བཙུགས་ད་ཡི། ད་ངེའི་དྲི་བ་འདི་འབད་བ་ཅིན་ཞི་གཡོགཔ་གཞི་བསྒྱུར་འབད་དོ་བཟུམ་སྦེ་དམངས་གཙོ་ནང་ལུ་གཞི་བསྒྱུར་ག་ཅི་འབད་བ་ཅིན་དྲག་པས་ག་ཟེར་ཨིན་ལགས། ལགས། ད་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་ཉམས་མྱོང་ལགས། ད་མ་པ་ཁྲོམ་དཔོན་སྦེ་སྡོད་པའི་ཉམས་མྱོང་དང་སྲིད་ཚོགས་ནང་བཅའ་མར་གཏོགས་པའི་ཉམས་མྱོང་གཉིས་གུ་རྩ་དང་སྤུ་ལས་མི་འདྲ་ཡ་ཟེར་ཞུ་ནི་ལགས། ང་བཅས་ར་སྲིད་ཚོགས་ཟེར་ང་ལས་དེ་ནང་ལུ་ཏེ་ད་འདེམས་ངོ་འབད་རུང་47འདུག། དེ་དང་འདྲ་བའི་གི་ང་བཅས་ར་རྫོང་ཁག་རྫོང་ཁག་ནང་ལུ་རྫོང་ཁག་འགོ་ཁྲིདཔ་དང་ཏེ་དེ་དང་བསྟུན་མི་ང་ལས་ཏེ་མི་བརྒྱ་ལང་མི་ལ་གི་ཏེ་སྲིད་ཚོགས་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་དེ་ནང་ལུ་ང་བཅས་ཀྱིས་དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་དགོ་པ་ཅིན་ད་གཙོ་འཛིན་རྐྱངམ་ཅིག་ཁག་མི་ཆེ་ལགས། ག་ར་གིས་མནོ་བསམ་བཏང་ཐངས་དང་འབད་ཐངས་བཅའ་ཐངས་འདི་བསྒྱུར་བཅོས་འབད་དགོཔ་འདུག་ར་འདུག་ཟེར་ཞུ་ནི་ལགས། ག་ར་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་གཙོ་བོ་ར་ང་བཅས་ར་རྒྱལ་དགོ། ང་བཅས་ར་ཐོབ་དགོ། ང་བཅས་ཀྱིས་སྦེ་གཞུང་སྐྱོང་དགོ། ཏེ་ག་ལུ་ཡང་གོ་སྐབས་བྱིན་ནི་མི་འོང་ཟེར་བའི་གི་མནོ་བསམ་བཏང་ཡར་སོང་པ་ཅིན་གཞི་བསྒྱུར་རྩ་དང་སྤུ་ལས་མི་འགྱོ་ཟེར་ཞུ་ནི་ལགས། དེ་ནང་ལུ་ལས་རྒྱུ་འབྲས་ཐ་དམ་ཚིག། ད་ནཱ་ལས་ཕར་ལུ་ང་བཅས་ཀྱིས་བཅའ་མར་གཏོགས་ཏེ་གིས་སྦེ་ང་བཅས་ར་གི་དགོཔ་ཅའོ་འདི་ཚུ་རྒྱབ་ཁར་བཅུག་སྟེ་གིས་སྦེ་གདོང་ཁར་ཐོནམ་ཨིན་སྨ་རེ། ང་བཅས་ཀྱིས་ཨིན་ཅི་མིན་ཅི་འབད་ནི་བཅའ་ནི་ཟེར་འབད་ད་པ་ཅིན་ཏེ་ང་བཅས་འབྲུག་མཐུན་སྒྲིལ་ནང་སླབ་སྲོལ་ཅིག་ཡོད་ལགས། དམངས་ཀྱི་གླང་མོ་སྒོ་གི་ཐོམ་བཅག་དགོ་ཟེར། ད་ཨ་ནི་བཅག་ནི་མེན་པར་ཞིན་ན་ཏེ་མི་སེར་གྱི་ཚོགས་རྒྱན་འདི་ཐོབ། ཡར་ལུ་ས་གོ་ནང་ལྷོད་དེ་གིས་སྦེ་ཏེ་སྐབས་གནས་དཔའ་རྟགས་འདི་བསྒྲལ་ཏེ་གིས་སྦེ་མི་སེར་གྱི་ཕྱག་མ་ཞུ་བ་ཅིན་ཏེ་གཞི་བསྒྱུར་མེད་པའི་གི་རྟགས་ཨིན་ཟེར་ཞུ་ནི་ལགས། གཞན་མི་གི་ཡོད་ག་ལགས། དྲི་བ་ལགས། རང་མོས་དང་རྣམ་དག་གི་བཙག་འཐུ་ལགས། དྲི་བ་ཁ་སྐོང་སྦེ་ གསུང་རུང་བཏུབ་ལགས། ད་ང་བཅས་ར་མཐུན་སྒྲིལ་གྱི་ངོ་ཚབ་དང་ང་ར་ཆུང་ཀུ་ཅིག་ནང་ལས་དཔེ་ཆ་གཅིག་ཁར་ད་ཕོཝ་གཅིག་ཁར་བཞག་བཞགཔ་ཨིན། འདི་ང་བཅས་ར་དོ་རུང་གཉིས་ཀྱི་བར་ན་གི་ཤེས་རྟོགས་བཟུམ་སྦེ་འགྱོ་ནི་མས། དམངས་ཀྱི་གླང་མོ་མགུ་གི་ཐོམ་ཆག་ཟེར་མི་ཅིག་ང་ལོག་ཅི་ལོག་ཅི་གོ་ཡི་ལགས། ལགས། མ་པ་དམངས་ཀྱི་གླང་མོ་མགུ་གི་ཐོམ་ཆག་ཟེར་མི་གི་དོན་དག་ངོ་མ་ངོ་མ་འདི་འབད་བ་ཅིན་རང་དོན་ལྟ་དགོ་ཟེར་མི་འདི་ལྟ་ལུ་སྦེ་མ་པ་སླབ་སྲོལ་ལུ་དེ་ལུ་ཨིན། ད་རེས་དུམ་གྲ་ཅིག་འགྱུར་ཏེ་གི་སྦེ་དམངས་ཀྱི་གླང་མོ་མགུ་གི་ཐོམ་ཆག་དགོ་ཟེར་ཡར་སོ་ཡི་པ་ལགས། ད་རེས་གསརཔ་སྦེ་བཟོ་སྟེ་གི་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་སྤྱིར་བཏང་བཙག་འཐུ་གི་ལས་རིམ་འབདཝ་ད་ལུ་ཨིན་རུང་མེན་རུང་སྲིད་ཚོགས་ཀྱི་ལོ་རྒྱུས་མེན་མས་པ་ལགས། ཨ་ནཱ་ལུ་བལྟཝ་ད་ལུ་ཨིན་རུང་མེན་རུང་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་ལོ་རྒྱུས་མེན་མས་ལགས། བཙག་འཐུ་ག་ཅི་འབད་རུང་བཏུབ་པས་པ། ཨ་ནི་འབདཝ་ད་ལུ་ད་ཁྱོད་ར་ཁྲོམ་དཔོན་སྦེ་ལོ་10་བཞུགས་བཞུགསཔ་ཅིག་འབད། ཁྲོམ་དཔོན་འབད་བའི་སྐབས་ཀྱི་ཉམས་མྱོང་ཅིག་འབད། ད་ལྟོ་སྲིད་ཚོགས་ནང་བཅའ་མར་གཏོགས་འབད་བའི་སྐབས་ལུ་གནས་སྟངས་ཅིག་ག་དེ་སྦེ་ཆགསཔ་མས་ཟེར། ད་ཅི་ང་གིས་དཔེ་སྦེ་ཞུ་ཡི་པ་ལགས། ད་ཐིམ་ཁྲོམ་ནང་ང་བཅས་ཆ་ཁྱབ་ཀྱིས་ཐིམ་ཁྲོམ་ཕྱེད་ཀ་ང་བཅས་ང་གིས་ངོ་ཚབ་སྦེ་འབད་ནི་མས། ཁྲལ་བག་མ་ཐེག་གི་ཁྲལ་ཟེར་ལོག་ཅི་ལོག་ཅི་ཐོན་དོ་བ་ལགས། ཨ་ནི་གི་སྐོར་ལས་ཞིབ་འཇུག་ཅིག་མ་པ་ང་ར་ཁྱོད་ར་ཁྱོད་ཁྲོམ་དཔོན་སྦེ་སྡོད་པའི་སྐབས་ལུ་ང་གིས་འབྲུག་རྒྱང་བསྒྲགས་ནང་གསུང་ས་གོ་ཡི་ལགས། མི་སེར་གྱི་ཁྲལ་འདི་ཕུལ་དགོ་ཟེར། ཁྲལ་ཟེརཝ་ད་ལུ་རྒྱུ་དངོས་ཀྱི་ཁྲལ་འདི་ལགས། རྒྱུ་དངོས་ཀྱི་ཁྲལ་འདི་གཞུང་ལས་འོངམ་ཨིན་རུང་མེ་གི་ཆུ་གི་ཕྱགས་སྙིགས་ཀྱི་ཁྲལ་འདི་ག་ར་ཁྲོམ་འདི་གིས་སྦེ་བཀལཝ་འབད་དོ་བ། འདི་གཞུང་དང་གཅིག་ཁར་འབྲེལ་བ་ག་ནི་ཡང་མེད་ལགས། ད་ཨ་ནི་འབད་ནི་འདི་གིས་ཨ་ནི་ལུ་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར། ལགས། ད་འདི་གི་ལན་འདི་ཞུ་དགོཔ་འདུག་ག་མིན་འདུག་ག་མནོ་ཡི་ལགས། བཙག་འཐུ་འདི་རང་མོས་དང་གནམ་དང་ཨིན་ལགས། དོན་ཚན་འདི་གུ་ར་གསུང་དགོ་པས་ལགས། དྲི་བ་ཡོད་པ་ཅིན་ལགས། ད་ཁྲལ་ལས་བརྟེན་ཏེ་སྦེ་བཙག་འཐུ་རང་མོས་དང་གནམ་དང་འགྱོ་མ་བཏུབ་པའི་གནད་དོན་ཤར་སོངམ་འདྲཝ་ཅིག་འབད་བ་ཅིན་ང་ཞུ་ནི་མེད། དེ་འབད་བ་ཅིན་ད་ལྟོའི་དོན་ཚན་འདི་བཙག་འཐུ་འདི་རང་མོས་དང་གནམ་དང་གི་གནད་དོན་གུ་ར་གསུང་ད། ལགས། ཨ་ནི་རང་མོས་དང་གནམ་དང་ཟེར་ཨ་ནི་གི་ནང་ན་འཛུལ་བལྟ་བ་ཅིན་ད་ལྟོ་ང་བཅས་ཀྱིས་ཁ་བཞམས་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏི་རུ་སྤྲོད་མི་འདི་གུ་འགྱོ་དེས་ཟེར་དེ་མེན་ཟེར་ཞུ་ནི་སྦེ་ཨིན། ཁ་ལས་སླབ་པའི་གི་བློ་དང་དེ་གི་བཅུད་འདི་བཞག་ས་ལས་འཐུ་ཚུགསཔ་འབད་དགོ་ཟེར། བཞག་ས་ལས་འཐུ་ཆེ་བ་ཅིན་ད་ཨ་ནི་གིས་ར་འཐུས་ཟེར་ཞུ་ནི་སྦེ་ཨིན། ཨ་ནཱ་ལུ་རང་མོས་དང་གནམ་དང་ཟེར་དོ་ལུ་ངན་ལྷད་ཧམ་པ་མ་འདྲཝ་ལེ་ཤ་ཡོད་ལགས། ཧམ་པ་ཆུང་ཀུ་ཅིག་གུ་དཀྲོགས་དེས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་དུས་ཚོད་མིན་ནུག། ཨ་ནི་གུ་ཁུངས་ཅིག་བཀལ་ནི་གི་གོ་སྐབས་ཅིག་གནང་པ་ཅིན་ཏེ་ང་ཕྱག་ཞུ་གེ་ཞུ་ནི་སྦེ་ཨིན་ལགས། ད་ནཱ་ལུ་གོ་སྐབས་ཕུལ་མི་ཚུགས་པས་ལགས། གོ་སྐབས་ཕུལ་བ་ང་བཅས་ཀྱི་དོན་ཚན་འདི་རུ་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས་གདམ་ཁ་གནང་སྟེ་ཡོད་པ་ལགས། ད་དྲི་བ་སྦེ་གསུང་ནི་འདི་ཨ་ནི་གོ་སྐབས་ཕུལ། གོ་སྐབས་སྦེ་ཨ་ཙི་མང་ཤོས་སྦེ་ཕུལ་དོ་མི་དྲི་བ་གསུང་མི་ར་མིན་ནུག་པ་ལགས། ཏེ་གོ་སྐབས་ག་ཕུལ་ན་མི་ཤེས་པས། དེ་རུ་གོ་སྐབས་བཞེས་མི་ཚུ་ལུ་གོ་སྐབས་ཕུལ་དགོ་ལགས། གོ་སྐབས་འདྲ་མཉམ་ཕུལ་ནི་གི་དོན་ལུ་དུས་ཚོད་ཕུལ་ཡི། ཏེ་ག་གིས་ཡང་ཆ་མི་འཚལ་བས་སྨོ་ལགས། ཨ་ནི་འབདཝ་ད་ལུ་ད་གོ་སྐབས་ནཱ་གིས་བཞེས་ནི་འབད་བ་ཕྱག་འཚལ་ན་ལགས། ལགས། ཏེ་ནཱ་གིས་གསུངས་མི་འདི་ང་བཅས་ར་གི་བཙག་འཐུ་འདི་རང་དོན་དང་གནམ་དང་གི་སྐོར་ལས་འབད་དགོ་ཟེར་མས། ཏེ་ཁྱོད་ཀྱི་བསམ་འཆར་འབད་བ་ཅིན་ག་ཟེར་བ་ཅིན་ག་ཅི་ད་རེས་སྐབས་ཅིག་ཁར་འདི་གོ་དོ་ཟེར་ཞུ་ནི། ཏེ་པོསི་ཊལ་བེ་ལོཊ་འདི་མི་ཚུ་གིས་ཏི་རུ་སྤྲོད་ནི་གི་ལོ་རྒྱུས་གོ་ཡི་ཟེར་ཞུ་ནི། ཏེ་ཨ་ནི་འབད་བ་ཅིན་ནཱ་གི་བསམ་འཆར་ལས་འབད་བ་ཅིན་ད་ལྟོ་པོསི་ཊལ་བེ་ལོཊ་འདི་བྱིན་རླབས་དྲག་པས་གོ། ཕེ་སི་ལི་ཊེ་ཤཱན་བུཐ་འདི་བྱིན་རླབས་དྲག་པས་གོ་ཟེར་ནཱ་གི་བསམ་འཆར་འབད་བ་ཅིན། ལགས་བཀའ་དྲིན་ཆེ་ལགས། ད་ཨ་ནི་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་གི་ད་ནཱ་ལས་ཕར་ལུ་ཁས་བླངས་གསལ་བསྒྲགས་ནང་ལུ་ག་ཅི་ཚུད་ཅི་ཟེར་བ་ཅིན་གལ་སྲིད་ཀྱི་གཞུང་སྐྱོང་ནི་གི་གོ་སྐབས་ཐོབ་ད་པ་ཅིན་ལོ་5་གི་ནང་ན་ལུ་ང་བཅས་ཀྱི་ཨི་བོ་ཊིང་ཟེར་མི་འདི་འགྱུར་བ་འབག་འོང་དགོ་པས་ཟེར། ད་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ཚུད་དེ་ཡོད། བཙག་འཐུ་ལྷན་ཚོགས་ལས་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཨིན་པ་ཅིན་ང་བཅས་ཀྱི་པོསི་ཊལ་བེ་ལོཊ་ལོ་ཕེ་སི་ལི་ཊེ་ཤཱན་བུཐ་ལོ་ཟེར་དགོཔ་ར་མེད་ཟེར་ཞུ་ནི་ལགས། ག་ར་ཨི་བོ་ཊིང་གི་ཐོག་ལས་སྦེ་ཕྱི་རྒྱལ་ཁབ་ལས་ཕར་འཛུལ་ཏེ་ལགས། ང་བཅས་རྒྱལ་ཁབ་ཆུང་ཀུ་འདི་ནང་ག་ཅི་སྦེ་འབད་མ་ཚུགས། ཨ་ནི་ཅིག་བཟོ་ད་པ་ཅིན་ཏེ་ད་ཨ་ནི་ཚུ་སྟབས་མ་བདེཝ་ག་ར་འཇམ་ཏོང་ཏོ་སྦེ་སེལ་ནི་གོ་སྐབས་འདུག་ཟེར་ཞུ་ནི་ལགས། ལགས། ད་སྐར་ཆ་6་དེ་ཅིག་ར་མས་ལགས། གོ་སྐབས་ཕུལ་ཤེས་ནི་མ་པ་གོ་སྐབས་གཞན་མི་མིན་ནུག་ལགས། ཕུལ་ཏེ་འབད་རུང་། ད་དྲི་བ་གཅིག་རྐྱངམ་ཅིག་ལུས་ཅི་ལགས། དེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་ཕུལ་གེ། དེ་གི་གདམ་ཁ་དེ་ཕུལ་ག་ཅི་ཡང་ད་ལགས། གདམ་ཁ་ཟེར་མིན་ནུག། ད་ཁ་ཕྱེ་ནི་ཅིག་ར་མས་ལགས། དྲི་བ་གཉིས་པ་དེ་མས་ལགས། ལགས། ཐིམ་ཕུག་ལུ་བྱ་ངན་འབད་མི་ཡར་འཕར་ཟེར་མས་ལགས། ཐིམ་ཕུག་ཟེར་མིན་འདུག། བྱ་ངན་འབད་མི་ཡར་འཕར་ཟེར་མས་ལགས། ལགས། ལགས། བཀའ་དྲིན་ཆེ་ལགས། ཏེ་ང་བཅས་ནཱ་ཐིམ་ཕུག་ལུ་ཏེ་བྱ་ངན་གྱི་འབད་མི་འདི་ཏེ་ལོ་གཅིག་བ་ལོ་གཅིག་ཡར་འགྱོ་ཡི་ཟེར་ཏེ་གསར་ཤོག་ནང་ལས་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ད་རེས་ཀྱི་གནས་སྟངས་འདི་འབད་བ་ཅིན་ཏེ་ད་འཚུབ་ཟིང་ཅིག་གུ་ལུ་སྦེ་ལྷོད་དོ་ཟེར་ཞུ་ནི། ཏེ་ད་ང་བཅས་ར་གི་བྱ་ངན་གྱི་འདི་ཚུ་ད་ལྟོ་ལས་ར་གདོང་ལེན་མ་འབདཝ་འདྲཝ་ཅིག་འབད་བ་ཅིན་ལྟ་མ་སྟབས་མ་བདེཝ་སྦོམ་ར་ཐོན་ནི་མས་ཟེར་ཞུ་ནི་ལགས། ད་བྱ་ངན་གྱི་ཐད་ཁར་འབད་རུང་ལེ་ཤ་ར་འདུག་ཟེར་ཞུ་ནི། ཏེ་གཅིག་ཌྲགསི་ལས་ཐོནམ་མས་ཟེར་ཞུ་ནི། ཏེ་གཅིག་གེང་ཕའིཊ་ཟེར་འདུག་ཟེར་ཞུ་ནི། ཏེ་ད་ཧམ་པ་ལེ་ཤ་ར་འདུག། ཨིན་དེ་ར་འབད་རུང་ད་ང་གིས་ཌྲགསི་གི་སྐོར་ལས་ཞུ་ནི་ཟེར་ཞུ་ནི་ལགས། ད་ཌྲགསི་གི་ཐད་ཁར་ལུ་ག་ཅི་སྦེ་ཨ་ལུ་ཚུ་གིས་ཌྲགསི་ཨ་ལུ་སྤྱོདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ག་ར་གིས་ཏེ་སེམས་ཁར་བཞག་སྟེ་ནཱ་ཐད་སྦེ་ར་གཟིགས་དགོཔ་འདུག་ཟེར་ཞུ་ནི། གཅིག་འདི་ཕམ་ཡར་འདྲེན་གྱི་ཐོག་ལས་ཏེ་དེ་སྦེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི། གཅིག་འདི་ཨ་ལུ་གཅིག་གཅིག་གིས་བང་ཆ་བཙོང་སྦེ་ཏེ་ང་བཅས་ར་པིར་པེ་རེ་ཤར་ཟེར་སླབ་མས། ཏེ་དེ་ལས་ཐོནམ་མས་ཟེར་ཞུ་ནི། ཏེ་གཅིག་འདི་ཕམ་མ་གིས་མ་པ་ལས་ར་བདག་འཛིན་མ་འབད་བར་བཞག་མི་གི་ཏེ་དུས་ཚོད་ཀྱི་ལས་བརྟེན་ཏེ་ཏེ་དེ་སྦེ་ཐོནམ་མས་ཟེར་ཞུ་ནི། གཅིག་འདི་ཨ་ལུ་མ་པ་ལས་ར་བྱ་སྤྱོད་ཕམ་གྱིས་ལེགས་ཤོམ་སྦེ་ཡར་འབག་མ་འོངམ་འདི་དེ་ལས་ཐོནམ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ག་ཅི་ཁག་ཆེཝ་ཟེར་བ་ཅིན་ད་ད་རེས་ཀྱི་གནས་སྟངས་ནང་ལུ་ནཱ་ཏེ་ར་ལྟ་དགོ་ལྟ་ནི་རན་ཅི་ཟེར་ཞུ་ནི་ལགས། དེ་མེན་པ་ཅིན་ད་ཌྲགསི་གི་གནས་སྟངས་འདི་ཡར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 ་སྦེ་ཕར་འགྱོཝ་འདྲཝ་ཅིག་འབད་བ་ཅིན་ད་མ་ང་བཅས་ཀྱི་རྒྱལ་ཁབ་འདི་སྐྱེ་ས་སྐྱེ་བ་ག་ཏེ་འགྱོ་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རིས་ནངས་པ་རྒྱལ་ཁབ་ནང་ལུ་སྟབས་མ་བདེཝ་རོགས་ཀྱིས་རང་ལུ་སྟབས་མ་བདེཝ་བཟོ་དགོ་པ་ཅིན་ཏེ་ད་ཆད་དང་བཅའ་བའི་ཟེར་འབད་མི་དགོ་ཟེར་ཞུ་ནི་ལགས། ང་བཅས་ར་གི་ཨ་ལུ་གཞོནམ་འདི་ཚུ་ག་ར་ཌྲགསི་ལོངས་སྤྱོད་ཌྲགསི་ལུ་ཤུགས་ཐལ་སོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ལུ་རྒྱལ་ཁབ་ཀྱི་རང་སྲུང་སྐྱོབ་ལུ་གནམ་མེད་ས་མེད་གནོདཔ་སྦོམ་ཐོན་འོང་ཟེར་ཞུ་ནི་ལགས། ད་མ་གཞི་ཡར་ཕར་ཡར་སོ་ཡི་ཟེརཝ་ད་འདི་ཏེ་མ་པ་འདི་ང་བཅས་ཀྱིས་ད་རེས་ནངས་པ་གསར་ཤོག་ནང་ལེ་ཤ་ར་མཐོང་ཡི་ཟེར་ཞུ་ནི། ཧེ་མ་འདི་ཨམ་སྲུ་གིས་མི་འབད་ཟེར་ཞུ་ནི། ད་ཨམ་སྲུ་ཡང་ཏེ་དེ་ནང་ཌྲགསི་གི་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་མ་པ་ལས་ར་སྨྱོ་རྫས་ལུ་ཤུགས་ཐལ་ཏེ་བཟུངམ་ཨིན་མས་ཟེར་ཞུ་ནི་ལགས། ལ་ལུ་ཅིག་ཁེ་ཡོད་པ་ཅིན་རང་ཐག་ལུ་བཏང་ཟེར་རྒྱལ་ཁབ་བཙོང་སྟེ་འབད་དེ་ར་འབད་རུང་ཏེ་ཌྲགསི་འདི་ང་བཅས་ར་མི་ལུ་བྱིན་ཏེ་མེདཔ་བཏངམ་མས་ཟེར་ཞུ་ནི་ལགས། ད་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་མ་པ་ཁྲིམས་སྲུང་འགའ་འདི་གི་ཧོངས་ལས་འདི་རོགས་ཅི་ལྕོགས་གང་དྲག་སྦེ་ར་འབད་མཛད་དེ་ཟེར་ཞུ་ནི་ལགས། ད་ང་བཅས་ཀྱིས་ཌྲགསི་བཙོང་མི་འདི་གི་ཐད་ཁར་སོང་པ་ཅིན་དེའི་ཁྲིམས་འདི་གནམ་མེད་ས་མེད་རོགས་སིང་ག་པོར་བཟུམ་སྦེ་བཀལ་ནི་གི་དུས་ཚོད་ནང་ཡང་མ་ལྷོད་ག་ཟེར་བའི་གི་ང་བཅས་ཚར་གཅིག་ཐུགས་བསམ་བཞེས་དགོ་པས་ཟེར་ཞུ་ནི་ལགས། ཏེ་དེ་འབདཝ་སིང་ག་པོར་འདི་སོ་ཐུག་གུ་བཏང་མི་ཏེ་ང་བཅས་ནཱ་ལས་འདི་ཏེ་དེ་འབད་མི་ཆོག་ཟེར་ཞུ་ནི། གཉིས་པ་འདི་ཨ་ལུ་ཌྲགསི་ཟ་མི་འདི་གི་ཐད་ཁར་ང་བཅས་ཀྱིས་ལེགས་བཅོས་འབད་དགོ་ཟེར་ཞུ་ནི་ལགས། བཏང་ས་འདི་རྐྱངམ་གང་མེན་ཟེར་ཞུ་ནི་ལགས། ང་བཅས་ཀྱིས་ད་རེས་ནངས་པ་རོགས་མི་དབང་ཨ་ཞེ་གི་བཀའ་དྲིན་ལས་པདྨ་ལྟེ་བ་ཟེར་འདུག། ལགས་བཀའ་དྲིན་ཆེ་ལགས། ད་ང་ར་གཅིག་ཁར་ལུ་སྐར་མ་4འི་གོ་སྐབས་འདི་ལགས། ད་ཌྲགསི་ཟ་མི་ལེ་ཤ་འདུག། སྨྱོ་རྫས་ལག་ལེན་འཐབ་མི་ལེ་ཤ་འདུག། བྱ་ངན་འབད་མི་ལེ་ཤ་འདུག་ཟེར། ཨ་ནི་འབད་མི་ལེ་ཤ་འདུག་ལགས། རིམ་གྲོ་འདི་འབད་དགོ་པ་ཅིན་མོ་བཏབ་ཞིནམ་ལས་མདུན་འདི་བདའ་ཟུན་དགོ་པས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཌྲགསི་ཟ་མི་ལེ་ཤ་འདུག། བྱ་ངན་འབད་མི་ལེ་ཤ་འདུག། དེ་གི་རྒྱུ་རྐྱེན་འདི་ག་ཅི་སྨོ་ལགས། ད་མ་གཞི་ང་གིས་ད་ཅི་ཞུ་ཡི་ཟེར་ཞུ་ནི་ལགས། རྒྱུ་རྐྱེན་འདི་ངོ་མ་ར་ཟ་མི་འདི་ཚུ་མ་པ་ལས་ར་དེ་ཤུགས་ཐལ་ཐལཝ་མས། པི་ཅིག་ཆ་རོགས་ཅིག་གཅིག་གི་ཁ་ཉན་སྦེ་ཏེ་ཨ་ནི་སྦེ་ཟཝ་མས་ཟེར་ཞུ་ནི། ཏེ་ལ་ལུ་ཅིག་ཏེ་ཕམ་ཡར་འདྲེན་འབད་ཏེ་བློ་འདི་ག་ཏེ་གཏད་ས་མེད། བློ་འདི་ཏེ་སྨྱོ་རྫས་ལུ་གཏདཔ་མས་ཟེར་ཞུ་ནི་ལགས། ཏེ་ལ་ལུ་ཅིག་ཏེ་ཉམས་དགའ་ཡི་ཤུགས་ཁར་ཡང་ཟ་མི་ཐོན་མི་འདུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་གཙོ་བོ་ར་འདི་འཚོལ་དགོ་ཟེར་ཞུ་ནི་ལགས། ད་ང་བཅས་ཀྱིས་སྨན་འདི་བྱིན་ཏེ་ར་འབད་རུང་ཕར་ནད་གཞི་འདི་ག་ཅི་ཨིན་ན་དྭངས་མ་སོངམ་འདྲཝ་ཅིག་འབད་བ་ཅིན་སྨན་འདི་མགུ་ན་བ་ཅིན་ཕོཝ་ན་ནི་གི་སྨན་གྱིས་རྩ་དང་སྤུ་ལས་མི་ཕན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ཨ་ལུ་འདི་ཚུ་རང་རང་སོ་གི་ནད་གཞི་ཡོད་མི་འདི་ནད་གཞི་དང་འཁྲིལ་འཁྲིལ་བའི་གི་སྨན་བྱིན་དགོ་ཟེར་ཞུ་ནི་ལགས། ཨ་ལུ་འདི་ད་ཌྲགསི་ཟ་ཞིནམ་ལས་དེ་ལུ་མ་པ་ལས་ར་ཏེ་དེམ་ཐལ་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཅི་ང་ཞུ་དོ་བཟུམ་སྦེ་མི་དབང་ཨ་ཞེ་གི་སྐུ་དང་གྲིབ་མ་ལས་ཏེ་པདྨ་ལྟེ་བ་ནང་ལུ་ཏེ་དེ་ནང་ལུ་རི་ཧེ་བི་ལི་ཊེ་ཤཱན་ཡང་འབད་དགོཔ་འདུག་ཟེར་ཞུ་ནི་ལགས། ལ་ལུ་ཅིག་ཀའུན་སི་ལིང་འབད་དགོཔ་ཡང་འདུག་ཟེར་ཞུ་ནི་ལགས། ད་བྱ་ངན་འབད་མི་འདི་ཉམས་དགའ་འབད་མི་ཚུ་ཐད་ཁར་མི་ཞུ་ལགས། ནང་ཐོག་འདི་གིས་སྦེ་ཁྲིད་ཁྲིད་མི་ཚེ་འཚོ་སྐྱོང་གི་དཀའ་ངལ་རེ་ཐོན། ཁྲིད་ཁྲིད་དེ་བཟུམ་གྱི་ཏེ་ད་སྟབས་མ་བདེཝ་རེ་ཐོན་ཞིནམ་ལས་འོང་འབབ་བཟོ་ནི་གི་དོན་ལུ་བྱ་ངན་འབད་མི་ཅིག་འདུག་པ་ལགས། ད་འོང་འབབ་བཟོ་ནི་གི་དོན་ལུ་བྱ་ངན་འབད་མི་འདི་ཚུ་བྱ་ངན་འབད་བའི་གནས་སྟངས་ལས་བརྟེན་ཏེ་གིས་སྦེ་བདའ་ཟུནམ་འདྲཝ་ཅིག་འབད་བ་ཅིན་འོང་འབབ་བཟོ་མི་འདི་དོ་དམ་འོག་ལུ་འཛུལ་དོ་ཡ་ལགས། དེ་ལས་བརྟེན་ཏེ་སྦེ་བཟའ་ཚང་འདི་ཚུ་ག་དེམ་ཅིག་དཀའཝ་སྤྱད་དོ་ག་ག་གིས་ཞུ་དགོཔ་མིན་འདུག། ག་ར་མཁྱེན་མས། དེ་གི་ཐབས་ལམ་ཅིག་ག་ཅི་སྟོན་ནི་སྨོ་ལགས། ད་ཅི་ཨ་ནི་མས། ད་ང་གིས་ནཱ་གི་དྲི་བ་འདི་གོ་བ་ཅིན་ཏེ་མ་པ་བཙོང་མི་འདི་ཐད་ཁར་སོངམ་ད་ཏེ་དོ་དམ་འོག་ཚུད་ནི་འོང་ཟེར་མས། ཏེ་འོང་འབབ་ལགས་བཟོ་ཀྱིས་གསུངས་དེས་པ་ལགས། ལ་ལུ་ཅིག་འོང་འབབ་ལུ་བརྟེན་ཏེ་སྦེ་ལཱ་འབདཝ་མས་ཟེར་ལགས། གསུངས་དེས་མས། ཏེ་ཨ་ནི་ད་ཅི་ང་ཞུ་མི་འདི་ཨ་ནི་ལགས། ད་ང་བཅས་ར་བཙོང་མི་འདི་ཚུ་གི་ཐད་ཁར་སོངམ་ད་ཏེ་ཁོང་མ་པ་ལས་ར་ང་བཅས་ཀྱི་མི་གི་རེ་འདོད་འདི་གནམ་མེད་ས་མེད་འདོད་པ་འདི་བསྐང་མ་ཚུགསཔ་ལས་བརྟེན་ཏེ་ཏེ་མ་པ་ཚོང་འདི་ག་ཅི་ལས་ར་འབད་དེ་འབད་རུང་རང་གི་འཚོ་བ་སྐྱོང་ནི་འདི་དེ་ལས་སྐྱོང་ཚུགས་ཟེར་ཞུ་ནི་ལགས། དེ་འབདཝ་ང་བཅས་ཀྱི་མི་གི་འདི་ཏི་རུ་འདི་འཕྲལ་དང་འཕྲལ་ཕཱསཊ་མ་ནི་བཟོ་ནི་གི་དོན་ལུ་ཏེ་ཨ་ནི་བཟུམ་གྱི་བྱ་སྤྱོད་ནང་ལུ་ཐུགཔ་ང་ལས་སྟབས་མ་བདེཝ་ཐོན་མི་འདི་དེ་མས་ཟེར་ཞུ་ནི་ལགས། བྱ་ངན་ཟེརཝ་ད་ག་ར་སྨྱོ་རྫས་གུ་འགྱོ་དོ་ལགས། བྱ་ངན་འདི་སྨྱོ་རྫས་རྐྱངམ་ཅིག་མིན་འདུག་ལགས། འཐབ་འཛིང་དང་འབྲེལ་བའི་གི་བྱ་ངན་ཐོན་དོ། གཞན་མི་གི་བྱ་ངན་མ་འདྲཝ་ལེ་ཤ་ཅིག་ཐོན་དོ། དེ་གི་གནས་སྟངས་འདི་རྒྱུ་རྐྱེན་འདི་ག་ཅི་ལས་བརྟེན་ཏེ་སྨོ་ལགས། ད་འཐབ་འཛིང་དང་དེ་ཚུ་གི་ཐད་ཁར་སོངམ་ད་དེ་སོ་སོ་ཨིན་ཟེར་ཞུ་ནི་ལགས། ད་འཐབ་འཛིང་འབདཝ་ལས་ཏེ་རྒྱུ་རྐྱེན་གཅིག་འདི་ཏེ་ང་བཅས་ར་ཏེ་ཌྲགསི་ཟ་ཏེ་ང་བཅས་ར་སྨྱོ་རྫས་ཟ་སྟེ་ཏེ་མི་ལུ་བློ་སྟོབས་ཐོན་ཏེ་ཏེ་ང་བཅས་ར་འཐབ་འཛིང་ཡང་ཐོནམ་མས་ཟེར་ཞུ་ནི་ལགས། ཏེ་མ་པ་དེ་ བྱ་ངན་འདི་ག་ཅི་ལས་ཐོནམ་སྨོ་ཟེར་བ་ཅིན་ཆང་འཐུང་སྟེ་བྱ་ངན་ཐོནམ་མས་ཟེར་ཞུ་ནི་ལགས། ད་ར་འདི་གི་འབྱུང་ས་འདི་ཏེ་མ་པ་འདི་ད་ང་བཅས་ར་མར་ར་ཏོ་འདི་ཁ་དབྱེ་བལྟ་བ་ཅིན་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ནཱ་མར་ཞུ་བ་ཅིན་ཞུ་བ་ཡང་མི་ཚར་ཟེར་ཞུ་ནི་ལགས། ཏེ་ང་བཅས་ར་འདི་གི་འབྱུང་ཁུངས་འདི་མར་ཁྲིམས་ཁང་ནང་འགྱོ་བལྟཝ་ད་ཤེས་པས་ཟེར་ཞུ་ནི་ལགས། ཏེ་མི་ནང་ལུ་སྟབས་མ་བདེ་མི་འདི་ག་ར་ཏེ་ཆང་སྨྱོ་རྫས་སྟབས་མ་བདེཝ་དེ་ལས་བྱིའུ་སུ་སུ་སུ་མི་ཏེ་དེ་མ་ཚད་ཏེ་མར་ང་བཅས་ར་གི་དགའ་བདེ་གི་མར་ལུ་བལྟ་བར་འགྱོ་རུང་ཤེས་པས་ཟེར་ཞུ་ནི་ལགས། ད་ག་ར་སྟབས་མ་བདེ་མི་འདི་ཏེ་ང་བཅས་ར་ཆང་སྨྱོ་རྫས་ཁྱིམ་ནང་གི་སྟབས་མ་བདེཝ་ཨ་ནི་ཚུ་ལས་བརྟེན་ཏེ་ཏེ་ང་བཅས་ལུ་སྟབས་མ་བདེ་མི་འདི་ཏེ་རྒྱལ་ཁབ་ནང་ལུ་ཏེ་ཨ་ནི་བྱ་བ་ངན་མི་གི་ཏེ་འདི་ཚུ་ལོ་གཅིག་བ་ལོ་གཅིག་ཡར་འཕར་མི་འདི་འདི་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་རྟེན་འབྲེལ་པར་ཊི་ལགས། ད་ཨ་ནི་གུ་འཕྲོ་མཐུད་ཞུ་དོ་གེ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་བྷུ་ཊཱན་རྟེན་འབྲེལ་པར་ཊི་གིས་ཐབས་ལམ་གཙོ་བོ་ཅིག་ག་ཅི་བཏོན་ནི་སྨོ་ལགས། ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཏེ་གཞུང་སྐྱོང་ནི་གི་གོ་སྐབས་ཅིག་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཡར་གྱི་བློན་ཆེན་གྱི་ཡིག་ཚང་ནང་ལུ་ཨ་ལུ་འདི་ཚུ་ལུ་བདག་འཛིན་འབད་ནི་གི་ཏེ་ཡིག་ཚང་ཅིག་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ཁོང་ལུ་ཀའུན་སི་ལིང་འབད་ནི་གི་ཏེ་ཡིག་ཚང་ཚུ་ཡང་བཙུགས་ཏེ་ཏེ་ང་བཅས་ཀྱིས་ཐབས་ལམ་དང་ཐབས་ཇུས་བཏོན་ཏེ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ལུ་ཚུ་ཏེ་ཅིག་ཌྲགསི་ཟ་སྦེ་ཏེ་ཡར་ལྕམ་སྒང་བཙུགས་བཞག་སྦེ་ཏེ་ཡར་མར་ཐོནམ་ཅིག་ཨ་ནི་ཀུ་ལིང་པི་རིཡོཌ་ཟེར་མི་ཅིག་འདུག་ལགས། ཏེ་ཨ་ལུ་འདི་དང་པ་ཡར་ཁྲིམས་ཁང་ནང་ཁྲིམས་ནང་སྡོད་ནུག་ཟེར་ཡར་ལས་ཐོནམ་ཅིག་ཚོང་གི་ལཱ་དང་འདི་ཚུ་ག་ནི་འབད་ནི་གོ་སྐབས་ག་ནི་ཡང་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་འདི་གུ་ལུ་སྐར་མ་6་གི་ནང་འཁོད་ཀྱི་དྲི་བཀོད་ཀྱི་ལས་རིམ་འགོ་འདྲེན་འཐབ་དགོ་ནི་མས་ལགས། ཕྱག་ཡར་བསྲིང་གནང་ལགས། ལགས། ལགས། བྱ་ངན་འབད་མི་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་བློན་ཆེན་གྱི་ཡིག་ཚང་ནང་གཙུག་སྡེ་ཅིག་བཙུགས་ནི་ཟེར་གསུངས་མི་འདི་དང་མི་དབང་རྒྱལ་བཙུན་མཆོག་གི་སྐུ་དང་གྲིབ་མ་ལས་པདྨ་ལྟེ་བ་བཙུགས་ཏེ་གི་སྦེ་ཕྱག་ལཱ་ག་ར་མཛད་དེ་ཟེར་མི་འདི་བར་ན་ས་ཐོ་ཅིག་ཐོན་སོངམ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ང་རའི་དྲི་བ་འདི་མ་པ་གསུང་ཡང་གསུངས་ཏེ་མ་པ་དོན་དག་གི་གཙོ་བོ་འདི་ར་སྨྱོ་རྫས་འདི་འབད་དོ་བ་ལགས། སྨྱོ་རྫས་འདི་གིས་སྦེ་ཏེ་སྟབས་མ་བདེཝ་གཞན་ཐོན་མི་མས། ཨ་ནི་འབདཝ་ད་ལུ་སྨྱོ་རྫས་འཐུང་མི་འདི་ཚུ་ནད་གཞི་ཨིན་ཟེར། ནད་གཞི་བཅོ་ཐབས་རྐྱབ་ས་བཙོན་ནང་མེན་ཟེར། ཨ་ནི་འབད་ནི་འདི་གིས་བཙོན་ནང་འགྱོ་མ་དགོ་པའི་གི་ལས་རིམ་ལེ་ཤ་སྒྲིག་བཞག་ཡི་ལགས། ཨ་ནི་འབདཝ་ད་ལུ་ད་གཞུང་གིས་གཞི་བསྒྱུར་འབད་བའི་སྐབས་ལུ་ཅིག་ངོ་མ་ར་ཨ་ནཱ་ཡོད། ཏེ་ང་བཅས་ར་ལྕང་གླིང་མི་ཐང་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ནང་ར་དེ་སྦེ་གསུངས་གསུངསམ་ཡོད་ནི་འདི་གིས་ཕྱག་ལཱ་སྦོམ་སྦེ་མཛད་བཞག་སྦེ་ད་རེས་ནངས་པ་གྲུབ་འབྲས་ཐོན་པ་ཅིན་ཏེ་སྨྱོ་རྫས་ལག་ལེན་འཐབ་མི་འདི་ཚུ་ཏེ་བཙོན་ནང་འགྱོ་མི་དགོ་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་གཞུང་གིས་ཕྱག་ལཱ་འགན་ཁུར་སྦོམ་སྦེ་མཛད་མི་ཅིག་འབད་ནི་འདི་གིས་ཕྱག་ལཱ་མཛད་མི་འདི་ཚུ་ནཱ་དམངས་ཁ་ལུ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་གསུངས་མི་འདི་མ་པ་ཏེ་ད་སྨྱོ་རྫས་ལག་ལེན་འཐབ་མི་འདི་ཚུ་ཏེ་པདྨ་ལྟེ་བ་གིས་འབདཝ་མས་ཟེར་ཞུ་ནི་ལགས། ཏེ་དེ་མ་ཚད་པར་ང་བཅས་ར་གི་ཨ་ལུ་འདི་ཚུ་ཏེ་ད་ལཱ་གཡོག་མ་ཐོབ་པའི་དཀའ་ངལ། ཕམ་ཡར་འདྲེན་འགྱོ་གི་དཀའ་ངལ། དཀའ་ངལ་ཏེ་རྣམ་པ་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ད་མ་པ་འདི་ཏེ་དེ་གཉིས་གུ་མ་པ་རིགས་འདི་གཅིག་ཨིན་ཏེ་ར་འབད་རུང་མ་པ་དབྱེ་བ་སོ་སོ་སྦེ་ནཱ་ཏེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་བློན་ཆེན་གྱི་འོག་ཡིག་ཚང་གི་འོག་ལུ་ཏེ་ཡུཐ་ཨ་ལུ་ན་གཞོན་གྱི་དོན་ལུ་ཐད་ཀར་དུ་ཅིག་བཙུགས་ནི་ཟེར་མི་འདི་ཏེ་ད་ཌྲགསི་རྐྱངམ་ཅིག་མེན་པར་ཏེ་གཞན་མི་གི་ཕན་རླབས་ཆེ་བའི་གི་ཏེ་རྒྱབ་སྐྱོར་གནང་ནི་དང་འདི་ཚུ་གི་དོན་ལུ་སྦེ་གཞི་བཙུགས་ནི་ཨིན་ཟེར་ཞུ་ནི་ལགས། ལགས་སོ། གཞན་གྱི་ཡོད་ག་ལགས། འབྲུག་མཉམ་འབྲུག་ཕུན་ཚོགས་པའི་ངོ་ཚབ་ལགས། ད་ཨ་ནི་ང་བཅས་ཀྱི་ཏེ་ད་གནས་སྟངས་འདི་ཏེ་ལེགས་ཤོམ་སྦེ་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་གི་དཀའ་ངལ་འདི་ཅིག་ཏེ་ལཱ་གཡོག་ལས་མ་ཐོབ་པའི་གི་གནས་སྟངས་ལས་ཐོནམ་ཨིནམ་འདི་ཏེ་ནཱ་གིས་ཁས་ལེན་དེས་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་རུང་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་ལས་བརྟེན་ཏེ་ཏེ་འདི་གནས་སྟངས་ཅིག་ཤརཝ་འདི་ཏེ་ང་བཅས་ཀྱིས་ཁས་དེ་སྦེ་ར་ལེན་དོ་ཞུ་དོ་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ཁས་བླངས་འདི་ནང་ལུ་ཡང་ཏེ་ད་ན་གཞོན་ལཱ་གཡོག་མ་ཐོབ་པའི་གི་ཚད་གཞི་འདི་བརྒྱ་ཆ་5་གུ་ཕབ་ནི་ཟེར་མི་གི་ཏེ་གནད་དོན་དང་འབྱུང་ཁུངས་ཅིག་དེ་ལས་བརྟེན་ཏེ་སྦེ་ཨིན་ཞུ་ནི་ལགས། ད་ང་ར་གི་ཏེ་དྲི་བ་ཅིག་ནཱ་ལུ་ཞུཝ་འདྲཝ་ཅིག་འབད་བ་ཅིན་ཏེ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཟེར་ཏེ་ད་ལྟོ་གི་མི་སྡེ་བརྡ་བརྒྱུད་ཚུ་ནང་ཕར་མཇལ་ཏེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ལཱ་གཡོག་གི་ས་སྟོང་གསལ་བསྒྲགས་འབད་དེ་ར་འབད་རུང་ཏེ་ལཱ་གཡོག་གི་ལེན་མི་གི་འདི་ནང་ལུ་ཡི་གུ་བཙུགས་མི་གི་ཏེ་ད་མི་ངོམ་ཚུ་ཐོན་ནི་མེད་པའི་གི་དཀའ་ངལ་ཅིག་དེ་སྦེ་ཐོན་འོང་དེས་ལགས། ཏེ་འདི་གཉིས་ཀྱི་བར་ན་ལུ་ཏེ་འབྲེལ་བ་ཅིག་ག་དེ་སྦེ་ར་བཟོ་ཚུགས་ག། འདི་གི་འབྲེལ་བ་བཟོ་ནི་གི་ཐབས་བྱུས་དང་ལམ་ཅིག་ག་དེ་སྦེ་ར་མཇལ་ཡི་ག་དེའི་སྐོར་ལས་དུམ་གྲ་ཅིག་གསུང་གནང་ཞུ་ནི་ཨིན་ལགས། ད་མ་པ་ང་བཅས་ར་ག་ཅི་ཧ་གོ་དགོཔ་ཟེར་བ་ཅིན་ཏེ་ལཱ་གི་ས་སྟོང་ཅིག་ཏེ་གསལ་བསྒྲགས་འབདཝ་མས། ད་དེ་ནང་ལུ་ང་གིས་ཨིན་ཇི་ནིར་ཅིག་དགོ་ནི་ཟེར་བ་ཅིན་ནཱ་ལཱ་མེད་མི་འདི་ཚུ་ག་ར་ཏེ་པའིཔ་བཅོ་མི་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་བ་ཅིན་ད་དེ་གཉིས་གུ་མཐུན་འབྲེལ་འདུག་ག་ཟེར་ཞུ་ནི་ལགས། ཏེ་མ་པ་འདི་ལཱ་འབད་མི་འདི་ལཱ་གཡོག་འཚོལ་མི་འདི་རྒྱགས་ཚད་འདུག་ཟེར་ཞུ་ནི། ཨ་ལུ་ལོ་ཀི་ལཱསི་15་ཐོན་ལས་ཏེ་ག་ར་ཏེ་ལཱ་ནང་འཛུལ་ནི་མས། དེ་འབདཝ་ང་ལུ་དགོ་མི་འདི་སོ་སོ་ཅིག་མས། མར་ཏེ་གཙུག་ལག་ཚུ་ནང་ལས་གཙུག་ལག་སློབ་གྲྭ་ཚུ་ནང་ལས་ཐོན་མི་འདི་ཏེ་ ཁྱད་ཆོས་སོ་སོ་ཅིག་མས། ཨ་ནི་གཉིས་འབདཝ་ད་ཏེ་སྟབས་མ་བདེཝ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ཅི་ཁག་ཆེཝ་ཟེར་བ་ཅིན་ང་བཅས་ཀྱི་ཊི་ཝེཊ་ཀྱི་ལས་རིམ་འདི་གནམ་མེད་ས་མེད་གཙོ་བོ་བཏོན་ཁག་ཆེ་གོ། གཙོ་བོ་བཏོན་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་ལས་ཕར་ད་ཨིན་ཇི་ནིར་ཨ་ནེམ་ཅིག་དགོ་པས་ཟེར་བ་ཅིན་འདི་དང་འཁྲིལ་འཁྲིལ་བའི་གི་ང་བཅས་ཀྱི་ཊེཀ་ནི་ཀཱལ་ཝོ་ཀེ་ཤཱན་ནང་ལས་ཕར་འདི་ནང་ཕར་གྱི་སྦྱོང་བརྡར་འདི་བྱིན་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ཐེབས་སྦེ་ང་གིས་ཧེ་མ་བལྟཝ་ད་ལུ་ཏེ་མར་ཤིང་བཟོ་ལྟེ་བ་ཆུང་ཀུ་ཚུ་ནང་ལས་ཕར་ལུ་ཏེ་མི་ཨ་ལུ་ལཱ་འབད་མི་མིན་ནུག་ཟེར་མས་ལགས། ཏེ་ཡར་ཤིང་བཟོ་ལྟེ་བ་ལས་འབད་བ་ཅིན་ཏེ་ཡར་ལས་སྦྱོང་བརྡར་འབད་ལེ་ཤ་བཏང་ཡི་ཟེར་གསུངས་མས་ལགས། ཏེ་ང་གིས་འདི་སྟབས་མ་བདེ་མི་འདི་ག་ཅི་ཨིན་ན་ནཱ་ཐེབས་སྦེ་བལྟ་ཡི་ཟེར་ཞུ་ནི། ཏེ་ཡར་ཤིང་བཟོ་ལྟེ་བ་འབདཝ་ད་ག་ར་འཕྲུལ་ཆས་ཀྱིས་འབདཝ་མས་ཟེར་ཞུ་ནི་ལགས། ཏེ་མར་ང་བཅས་ར་གི་ཕར་ནི་ཅར་ཧའུསི་ནང་འགྱོཝ་ད་ཏེ་བང་ག་ལི་ཚུ་དང་མཉམ་སྟེ་ཏེ་ག་ར་ཁུ་ཏེ་ཕུལ་སྦེ་ཏེ་ཨ་ནི་བཟུམ་སྟབས་མ་བདེཝ། ཏེ་ཨ་ནི་སྦེ་འབད་བ་ཅིན་སྦྱོང་བརྡར་འབད་དེ་འབད་རུང་འགོ་འདི་འབད་དེ་ར་འབད་རུང་དེ་འབདཝ་ལཱ་གི་འཕྲུལ་ཆས་འདི་ཚུ་སོ་སོ་འབད་ནི་ལས་ང་བཅས་ར་སྟབས་མ་བདེཝ་ཐོནམ་མས། ཏེ་ཨ་ནི་སྦེ་འབདཝ་ད་ལུ་ལཱ་གི་ཤེས་ཚད་དགོ་མི་འདི་དང་ངག་དགོ་མི་འདི་དང་མར་ལས་ཡོད་མི་འདི་འདི་གཉིས་པོ་ད་མཐུན་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ར་འབད་རུང་ཏེ་ད་ཨ་ནི་གཉིས་གུ་མཐུན་སྒྲིལ་བཟོ་དགོ་པས་ཟེར་ང་བཅས་ཀྱི་འཆར་གཞི་དང་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། ཤེས་མི་གི་ཡོད་ལགས། དྲི་བ་ནི་ཁས་བླངས་འབྲུག་མི་གུ་གསུང་མ་ད་ཟེར་ཞུ་ནི་ལགས། དྲི་བ་གུ། ན་གཞོན་སྟབས་མ་བདེཝ་རེ་ཐོན་མི་འདི་ཚུ་གཅིག་སྨྱོ་རྫས་ལག་ལེན་འཐབ་པའི་གི་ལོ་རྒྱུས། གཅིག་ད་ལྟོ་གསུངམ་ད་ལུ་ལག་པ་ལག་རྩལ་དང་ཕར་མར་ཁྲོམ་ཁར་ཡོད་པའི་གི་ལཱ་འདི་གི་བར་ན་སི་ཀིལསི་གེབ་ཀྱི་ལོ་རྒྱུས་གསུངས་ཏེ། ཨ་ནི་འབདཝ་ད་ལུ་ལག་རྩལ་རིག་རྩལ་ལེགས་ཤོམ་བཟོ་དགོ་པའི་ཊི་བེཊ་གི་ཨིནསི་ཊི་ཊུ་ཤཱན་ལེགས་ཤོམ་བཟོ་དགོ་པའི་ལོ་རྒྱུས་གསུངས་གནང་སྟེ་ལགས། དེ་ལེགས་ཤོམ་ཨིན་མས་ཟེར་ཞུ་ནི་སྦེ། གཞིས་འགྱུར་འོང་མི་སྐབས་ལུ་ལྷན་ཁག་དགུ་ལས་བཅུ་ཐམ་ལས་དགུ་བཟོ་བའི་སྐབས་ལུ་ང་བཅས་ལཱ་གཡོག་ལྷན་ཁག་འདི་མེདཔ་བཟོ་ཞིནམ་ལས་ལག་རྩལ་རིག་རྩལ་འབད་དགོ་མི་གི་སྦྱོང་བརྡར་འབད་དགོ་མི་གི་བཙུགས་ཏེ་འདི་ཤེས་རིག་ལྷན་ཁག་ནང་བཙུགས་སྦེ་འགྱུར་བ་སྦོམ་སྦེ་བཟོ་བཞག་ཡི་ཟེར་ཞུ་ནི་སྦེ། ཨ་ནི་འགྱུར་བ་ཅིག་ནཱ་མང་ཁར་ཞུ་གནང་ཟེར་ཞུ་ནི་སྦེ་ལགས། ད་དེ་གི་ཐད་ཁར་སོངམ་ད་འདི་ད་ག་ཅི་ཁག་ཆེཝ་ཟེར་བ་ཅིན་ད་གཙོ་བོ་ར་ད་ང་བཅས་ར་ཤེས་ཚད་འདི་མར་ལས་ར་འགོ་བཙུགས་པའི་སྒང་ལས་ད་དཔེ་ཅིག་འབད་བ་ཅིན་ད་མར་རྒྱ་གར་སྒང་ལུ་འགྱོ་སྦེ་མར་ཝ་རི་ཅིག་ད་ཟེར་ཞུ་ནི་ལགས། མར་ཝ་རི་གི་ཨ་ལུ་འདི་ཚུ་གིས་ཆུང་ཀུ་སྒང་ལས་ར་ཨ་པ་གི་ཙོགས་འགྱོ་སྦེ་ཏི་རུ་རྩིས་རྐྱབ་ནི་གི་ཅང་མེད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་ཤུལ་ལས་ནངས་པ་ག་ར་ཚོང་ལཱ་འབདཝ་འདྲཝ་ཅིག་འབད་བ་ཅིན་ཚོང་ལཱ་གི་ཤེས་ཚད་འདི་ང་བཅས་ར་གི་ཏེ་ཤེས་ཚད་ནང་ལུ་བཙུགས་ཏེ་ཏེ་དེ་སྦེ་གོང་འཕེལ་གཏང་དགོཔ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཤེས་ཚད་འདི་ག་ཏེ་ལས་ལྷོདཔ་སྨོ་ཟེར་བ་ཅིན་ག་ཅི་ར་འབད་རུང་ཨིན་ཇི་ནིར་འབད་ག་ཅི་ར་འབད་རུང་ཡར་ཤེས་ཚད་ཡར་ལྷོདཔ་ད་མེན་ཟེར་ཞུ་ནི་ལགས། མར་ལས་ར་ལག་རྩལ་དང་རིག་རྩལ་འདི་ང་བཅས་ཀྱིས་མར་ལས་སློབ་གྲྭ་ཆུང་བ་ནང་ལས་ར་ཏེ་ཁོང་ལུ་ལག་རྩལ་རིག་རྩལ་འབད་བ་ཅིན་ཏེ་ཡར་ལྷོདཔ་སྒང་ལས་སྟབས་བདེ་ཏོག་ཏོ་སྦེ་ཏེ་ཤེས་ཚད་སྦྱང་ནི་ལུ་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ལགས། ད་བཀའ་དྲིན་ཆེ་ལགས། ད་སྐོར་ཐེངས་གཉིས་པ་འདི་ཨ་ནི་ཅིག་བཟོཝ་མས། སྐོར་ཐེངས་གསུམ་པ་འདི་མཇུག་བསྡུ་ནི་གི་གོ་སྐབས་སྐར་མ་གསུམ་ཨིན། དང་པ་ར་མི་སེར་དམངས་ཚོགས་པའི་ངོ་ཚབ་ཀྱིས་སྐར་མ་གསུམ་གྱི་གོ་སྐབས་བྱིན་གནང་ལགས། ལགས་ལགས། ད་ང་ར་ལོ་35དེ་ཅིག་ཞི་གཡོགཔ་ནང་ཕྱག་ཞུ། དེ་ལས་ལོ་ལྔ་མི་སེར་གྱི་གདམ་ཁ་གྲུབ་ལས་བརྟེན་ཏེ་ཚོགས་སྡེ་ནང་ལུ་ཕྱག་ཞུ་ཡི་གི་མཐའ་མ་ཏེ་ད་རེས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་འབད་སྦེ་ཏེ་བཅའ་མར་གཏོགས་དགོ་མི་གི་རྒྱུ་མཚན་ཁག་ཆེ་ཤོས་ཆེ་ཤོས་འདི་ཡང་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་འདི་ཉིནམ་གཅིག་ཉིནམ་གཅིག་སྐྱོ་དྲགས་འགྱོ། སྟབས་བདེཝ་མ་བདེཝ་དཀའ་ངལ་མི་སེར་ལུ་ཕོགཔ་མཐོངམ་བཞིན་དུ་ཏེ་ང་རའི་གི་ཧོངས་ལས་སྲིད་དོན་ཚོགས་པ་ནང་ལུ་བཅའ་མར་གཏོགས་ནི་གི་གདམ་ཁ་རྐྱབ་ཅི་ཟེར་ཞུ་ནི་ལགས། སྲིད་དོན་ཚོགས་པ་གཅིག་གཉིས་ཅིག་གིས་ང་ལུ་དེ་ནང་ལུ་ཁོང་གི་ནང་ལུ་འཛུལ་ཟེར་སླབ་སྦེ་སྦེ་གསུང་ཡང་གསུངས་ཡི། ཏེ་དེ་ནང་ལུ་ཏེ་ང་བཅས་ར་གི་གདམ་ཁ་རྐྱབ་པའི་སྐབས་སུ་ལུ་མདོ་བདུན་དང་བརྒྱད་དེ་ཅིག་ང་རའི་གི་ཧོངས་ལས་ཞིབ་འཚོལ་ཅིག་ལེགས་ཤོམ་སྦེ་འབད་ཡི་ཟེར་ཞུ་ནི་ལགས། དང་པ་ར་ཏེ་ང་བཅས་ར་གཙོ་དོན་འདི་ཚུ་དབྱེ་བ་ཕྱེ་བལྟ་ཡི་ཟེར་ཞུ་ནི་ལགས། ཏེ་གཙོ་དོན་འདི་ཚུ་གཅིག་བ་གཅིག་ང་ཡི་འདུག་ཟེར་ཞུ་ནི་ལགས། རྒྱལ་ཁབ་ནང་ན་གི་དོན་ལུ་ཏེ་གཅིག་བ་གཅིག་ལྕོགས་གྲུབ་ཅན་འདུག་ཟེར་ཞུ་ནི་ལགས། ཏེ་ཕྱིའི་རྒྱལ་ཁབ་ཀྱི་མཐུན་ལམ་གྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྱད་པར་མཐོངམ་ལས་བརྟེན་ཏེ་མི་སེར་དམངས་གཙོ་ཚོགས་པ་གི་གཙོ་འཛིན་གྲྭ་ཚེ་རིང་སྟོབས་རྒྱས་གདམ་ཁ་རྐྱབ་ཅི་ཟེར་ཞུ་ནི་ལགས། ཕྱིའི་རྒྱལ་ཁབ་ནང་ཨིནམ་འདྲཝ་ཅིག་འབད་བ་ཅིན་ཡོངས་གྲགས་ཅན་ཅིག་ཨིན་པས་ཟེར་ཞུ་ནི་ལགས། ལྕོགས་གྲུབ་ཅན་ཅིག་ཨིན་པས་ཟེར་ཞུ་ནི་ལགས། མཐུན་ལམ་ཅན་ཅིག་ཨིན་པས་ཟེར་ཞུ་ནི་ལགས། དེ་མ་ཚད་འཛམ་གླིང་སྤྱི་ཚོགས་ནང་ལས་ལྟག་མ་ཞུ་མི་ཅིག་ཨིན་པས་ཟེར་ཞུ་ནི་ལགས། འཛམ་གླིང་གི་འགོ་ཁྲིདཔ་གི་གྲངས་སུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཡོངས་འབྲེལ་ནང་ཕར་གཟིགསཔ་འདྲཝ་ཅིག་འབད་བ་ཅིན་50གི་གྲངས་སུ་ཚུད་དེ་འདུག་ཟེར་ཞུ་ནི་ལགས། ཏེ་མཐུན་ལམ་གྱི་ཐོག་ལས་ང་བཅས་ར་འགོ་ཁྲིདཔ་འདི་ཚུ་མཐུན་ལམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཤུལ་ལས་རྒྱབ་སྐྱོར་འདི་ཚུ་ཐོབ་ནི་གི་འོས་འབབ་སྦོམ་སྦེ་ར་མཇལ་ཏེ་ཏེ་ང་རའི་གི་ཧོངས་ལས་གྲྭ་ཚེ་རིང་སྟོབས་རྒྱས་གདམ་ཁ་རྐྱབ་ཅི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་སྲིད་དོན་ཚོགས་པ་འདི་ཨིན་པས། ལོ་ལྔ་གཞུང་སྐྱོང་ནི་གི་གོ་སྐབས་ལེན་ནུག་ཟེར་ཞུ་ནི། ལོ་ལྔ་ལྡོག་ཕྱོགས་འབད་བའི་གི་གོ་སྐབས། དེ་ཙམ་ཅིག་ར་མེན་པར་ད་རེས་ཀྱི་ལོ་ལྔ་འདི་མི་སེར་གྱིས་གདམ་ཁ་མ་གྲུབ་ཅི་ར་འབད་རུང་ར་སྲིད་དོན་ཚོགས་པ་འདི་སྒྲིང་སྒྲི་སྦེ་བདག་འཛིན་འབད་འདུག་ཟེར་ཞུ་ནི་ལགས། དེ་མ་ཚད་ད་རེས་ཀྱི་ལོ་ལྔ་འདི་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་དང་རྒྱལ་ཁབ་ཀྱི་སྟབས་བདེཝ་མ་བདེཝ་འདི་ སེལ་ཐབས་ལུ་ང་བཅས་ཀྱིས་དམ་བཅའ་ཕུལ་ནི་གི་དོན་ལུ་གྲ་སྒྲིག་མ་བཏུབ་བཏུབ་སྦེ་སྦེ་མཛད་དེ་བཞུགས་ནུག་ཟེར་ཞུ་ནི་ལགས། དེ་ཙམ་ཅིག་ར་མེན་པར་ཏེ་ང་བཅས་ར་གི་སྲིད་དོན་ཚོགས་པ་གི་ལྟ་བ་དང་གཞི་རྩ་འདི་གཟིགསཔ་འདྲཝ་ཅིག་འབད་བ་ཅིན་གཞན་མི་འདི་ཚུ་ཆ་མཉམ་ཁས་བླངས་སྦེ་ར་ལུས་ཏེ་འདུག་ཟེར་ཞུ་ནི་ལགས། དམངས་གཙོ་ཚོགས་པ་འདི་གིས་ཨིནམ་འདྲཝ་ཅིག་འབད་བ་ཅིན་སྔར་བ་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་སླབ་པའི་སྒང་ལས་དམ་བཅའ་འདི་གོམ་ཐེངས་གཅིག་དེ་ལྟག་ལུ་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་གི་ཧོངས་ལས་ཏེ་མི་སེར་དམངས་གཙོ་ཚོགས་པ་གདམ་ཁ་རྐྱབ་སྦེ་སྦེ་དེ་ནང་བཅའ་མར་གཏོགས་དོ་ཟེར་ཞུ་ནི། ང་ར་ལཱ་འབད་འབདཝ་གི་ས་གོ་འདི་ཚུ་ནང་ལས་ཕར་ང་རའི་གི་གདམ་ཁ་འདི་མ་འཛོལ་ཟེར་མནོ་བ་ཅིན་མི་སེར་གྱིས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། ང་ལུ་བློ་གཏད་དང་ཡིད་ཆེས་ཡོད། ཏེ་ང་ཁ་ཉུང་སུ་ཅིག་དང་ལཱ་མང་སུ་ཅིག་འབད་མི་ཅིག་ཨིནམ་ལས་བརྟེན་ཏེ་མི་སེར་གྱིས་ང་ལུ་བློ་གཏད་དང་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ལུ་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ལགས། སྐར་མ་གསུམ་གྱི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་ལགས། ད་འབྲུག་མི་ཡོངས་དང་ང་ར་ལྷོ་ཐིམ་ཕུག་འདེམས་ཁོངས་གཅིག་གི་མི་སེར་དང་ཌོག་ཊར་བློ་གྲོས་ང་ར་ལཱ་འབད་ནི་གི་གནས་སྐབས་དང་གོ་སྐབས་ནི་གནམ་ལོ་2001ལས་ར་གོ་སྐབས་ཐོབ་སྟེ་གི་སྦེ་མི་སེར་གྱི་ཕྱག་ཞབས་ཏོག་ཞུ་ཞུཝ་ཅིག་འབད་ནི་འདི་གིས་ད་ལྟོ་ང་གིས་ཁས་བླངས་ཟེར་ར་ལུགས་སྲོལ་སྦེ་ཞུ་དགོཔ་མིན་ནུག་ཟེར་ཞུ་ནི་སྦེ། དམ་བཅའ་གཡོག་ནང་འཛུལ་བའི་ཉིནམ་ལས་དམ་བཅའ་ཕུལ་ཏེ་གི་སྦེ་དྲོ་པ་ལོང་མི་ཧ་ཤོས་ཕྱི་རུ་ཉལ་ཕྱི་ཤོས་སྦེ་མི་སེར་དམངས་ཀྱི་ཞབས་ཏོག་ཞུ་ཞུཝ་ཅིག་འབད་ནི་འདི་གིས་ང་མི་སེར་དམངས་ཀྱི་ལོ་རྒྱུས་ཞུ་མི་དགོ་པས་ཟེར། ད་ང་ར་ད་ཅི་ཞུ་དོ་བཟུམ་སྦེ་མི་སེར་དམངས་ཀྱི་བློ་གཏད་དེ་གི་སྦེ་རྒྱལ་ཁབ་སྐྱོང་ནི་གི་གོ་སྐབས་ཅིག་ཐོབ། རྒྱལ་ཁབ་སྐྱོང་ནི་གི་ད་མི་སེར་དམངས་ཀྱི་བློ་གཏད་དེ་གི་སྦེ་བསོད་ནམས་ཅིག་ང་ལུ་ཡོད་ནི་འདི་གིས་འདས་པའི་ལོ་ལྔ་ནང་ག་ཅི་དང་ག་ཅི་འབད་ག་ཅི་ཞུ་གེ་ཞུ་ནི་སྦེ། ང་བཅས་ར་མི་ཚེ་གཅིག་ནང་ལུ་ལོ་རྒྱུས་དེ་བཟུམ་གོ་མ་མྱོངམ་ལགས། ཨ་ནི་འབད་ནི་འདི་གིས་གཞི་འགྱུར་སྦོམ་སྦེ་འབག་འོང་ཞིནམ་ལས་ཞི་གཡོགཔ་འདི་ཚུ་བཅོ་ཁ་རྐྱབ། ཞི་གཡོགཔ་མ་བཏུབ་བཏུབ་བཟོ་སྟེ་གི་སྦེ་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་སྦེ། རེ་རེ་གཉིས་གཉིས་ཀྱི་སེམས་བསད་དགོཔ་འདི་ཐད་སི་ཨིན། དེ་འབད་རུང་ར་ད་ཨ་ནི་ལས་ཕར་མི་དམངས་ཀྱི་ཞབས་ཏོག་ལེགས་ཤོམ་སྦེ་ཐོབ་ཟེར་ཞུ་ནི་སྦེ། སྲིད་དོན་ཚོགས་པ་འདི་ཚུ་གིས་ཞབས་ཏོག་བཅོ་ཁ་རྐྱབ་དགོ་པས་ཟེར་མི་ཚུ་གཞི་འགྱུར་གྱི་ལོ་རྒྱུས་མ་མཁྱེན་མི་གི་གནས་སྟངས་ཅིག་བཟུམ་སྦེ་ཤར་ཡི་ཟེར་ཞུ་ནི་སྦེ་ཨིན་ལགས། ཞི་གཡོགཔ་འདི་ཚུ་ལཱ་འབདཝ་ད་ལུ་ནཱ་ལས་ཕར་ལུ་ཨ་རྟག་བཟུམ་སྦེ་མི་བཏུབ་ཟེར་གྱི་བཀའ་འོང་སྟེ་བཀའ་ཕེབས་ཏེ་གི་སྦེ་ད་ལཱ་འབདཝ་ད་མ་འདྲཝ་མནོ་བསམ་བཏང་ཐངས་ཡང་མ་འདྲཝ། དེ་དང་བསྟུན་ཏེ་གི་སྦེ་དངུལ་ཕོགས་ཡང་མ་འདྲཝ་སྦེ་གནང་དགོ་ཟེར་ཞུ་ནི་སྦེ། ཡར་སེང་ལོ་ལྟབ་གསུམ་ལྟབ་དེ་ཅིག་མ་ཕུལ་བ་དེ་ད་ལྟོ་ང་བཅས་ཀྱི་ཞི་གཡོགཔ་འདི་ཚུ་ཁོང་ར་གི་འགན་ཁུར་དང་བསྟུན་ཏེ་མི་གི་དངུལ་ཕོགས་ཕུལ་མ་ཚུགས་པར་སྡོད་ཡི་ཟེར་ཞུ་ནི་སྦེ། ག་དེ་མགྱོགས་མགྱོགས་སྦེ་ད་ལྟོ་གཞན་མི་འདི་ལས་གསུམ་ལྟབ་དེ་ཅིག་ཕུལ་ནི་གི་འཆར་གཞི་བཟོ། དེ་ལས་ཞི་གཡོགཔ་འདི་ཚུ་གིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་བའི་སྐབས་ལུ་རྒྱལ་ཁབ་ཡར་རྒྱས་འགྱོ་འོང་། དཔལ་འབྱོར་གྱི་གནས་སྟངས་དེ་ནང་ཐོན་འོང་ཟེར་ཞུ་ནི་སྦེ། ད་ང་བཅས་ར་སྒེར་གྱི་ལོ་རྒྱུས་སླབ་སྟེ་འབད་རུང་ར་ང་བཅས་ཀྱིས་NCGS་ལྟ་མ་བཙུགས་མ་དགོ་མི་གི་དངུལ་ཕུལ་ཏེ་ཡོད་ལགས། ཨ་ནི་དོ་རུང་ང་བཅས་ཀྱིས་འགོ་བཙུགས་ཏེ་གི་སྦེ་གནས་སྐབས་གསརཔ་བཏོན་ཏེ་གི་སྦེ་ལཱ་འབད་ནི་གི་གོ་སྐབས་ཡོད། མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད། གློག་མེ་འཕྲུལ་ཁང་གི་ལོ་རྒྱུས་ག་ར་གིས་གསུངས་ཏེ་གློག་མེ་འཕྲུལ་ཁང་དགུ་དེ་ཅིག་སང་ཕོད་ལོ་གཅིག་གི་ནང་འཁོད་ནང་ལུ་འགོ་བཙུགས་ནི་གི་འཆར་གཞི་ག་ར་གྲུབ་སོང་ནི་འདི་གིས་མ་དངུལ་གྱི་གནས་སྐབས་སྦེ་ཐོན་འོང་ཟེར་ཞུ་ནི་སྦེ། དེ་ལས་ང་བཅས་ར་སྒེར་སྡེ་གི་ལོ་རྒྱུས་ཨིན་མས། སྒེར་སྡེ་གི་ལོ་རྒྱུས་ད་ལྟོ་ཚུན་ཚོད་ང་བཅས་མི་སེར་ག་གིས་མ་གོ་གི་ལཱ་ལེ་ཤ་འབད་དེ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ཨ་ནི་སྦེ་འགྱོ་བའི་སྒང་ལས་རྒྱ་གཞུང་གི་གྲོགས་རམ་གྱིས་སྦེ་ང་བཅས་ར་དགེ་ལེགས་ཕུག་དང་ས་གོ་ཀོག་ར་ཇར་ལུ་ང་བཅས་ར་རེལ་གྱིས་འོང་། དགེ་ལེགས་ཕུག་ལས་གནམ་གྲུ་འཕུར་ཏེ་གི་སྦེ་འཛམ་གླིང་ནང་གི་ཁྲོམ་སྦོམ་ས་འགྱོ་བའི་སྒང་ལས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་འགྱོཝ་མེན་ན་ཟེར། འཆར་གཞི་13པའི་ནང་ལུ་མ་དངུལ་ཡོངས་བསྡོམས་བི་ལི་ཡོན་515གི་ལས་རིམ་སྒྲིག་བཞག་ཡི་ལགས། ཨ་ནི་གཞུང་གིས་འགྲོ་སོང་བཏང་ནི་གི་ཨིན་ལགས། མ་རྩ་གཞི་བཙུགས་ང་བཅས་ར་གློག་མེ་འཕྲུལ་ཁང་ནང་གི་མ་རྩ་གཞི་བཙུགས་ཀྱིས་ར་ཐེར་འབུམ་300དེ་ཅིག་ཐོན་འོང་ཟེར་ཞུ་ནི་སྦེ། དེ་ལས་ས་གཏེར་དང་རྡོ་གཏེར་ནང་གི་མ་རྩ་གཞི་བཙུགས་འོང་མི་སྒང་ལས་ཐེར་འབུམ་སྟོང་ཕྲག་ཁ་སྐོང་ཅིག་གི་ལཱ་དེ་ནང་འབད་བཞག་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ད་གསུང་གྲོས་སྦོམ་གནང་ས་ལུ་དུས་ཚོད་འདི་ཚུ་གིས་སྦེ་གནམ་མེད་ས་མེད་སེམས་སྐྱོ་ལྷང་ལྷང་ཡར་སོ་ཡི་ཟེར་ཞུ་ནི་སྦེ། མི་སེར་དམངས་ཀྱིས་ར་ཤེས་མཁྱེན། མི་སེར་དམངས་ཀྱིས་ར་ཐུགས་ཐག་བཅད་གནང་ཟེར་ཞུ་ནི་སྦེ་ཨིན་ལགས། ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་སྐར་མ་3ལགས། ལགས་སོ་ལགས། ད་ག་ར་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་རུང་ཏེ་ང་ར་ལྷོ་ཐིམ་ཕུག་གི་ངོ་ཚབ་སངས་རྒྱས་ཚེ་རིང་ང་ར་གི་ཁ་ཐུག་ལས་འབད་རུང་ཏེ་ད་ང་བཅས་ཀྱིས་འབད་མ་འབད་ཞུཝ་ད་ཟ་མ་ཟ་གདོང་ཟེར་དོ་བཟུམ་ཅིག་ཨིན་ལགས། ཏེ་མ་པ་མངམ་སྦེ་ཞུ་དགོཔ་མེད། ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་2008ལས་2013གྱི་སྐབས་ལུ་གཞུང་དབུ་བརྙེས་པའི་གི་སྐབས་སུ་ལུ་ཏེ་ད་ང་བཅས་ཀྱི་ཕྱིའི་རྒྱལ་ཁབ་ཀྱི་དོན་གཅོད་ཀྱི་མཐུན་ལམ་ས་གཞི་གི་མཐུན་ལམ་གྱི་ཐོག་ལུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཆིངས་ཡིག་31དེ་ཅིག་ད་བཀོད་ཅི་ཟེར་ཞུ་ནི་ཨིན་ལགས། ཏེ་ད་འདི་ནང་ལུ་ཏེ་ང་བཅས་ཀྱིས་བཏང་མ་ད་དེམ་དེ་ཞུ་མ་ཚུགས་ལགས། ཏེ་ཨིན་རུང་ད་འདི་གི་ཁ་ཐུག་ལས་འདི་གི་ཁེ་ཕན་འདི་ད་ནམ་ཐོབ་དོ་གོ་ཟེར་བ་ཅིན་ཏེ་ང་བཅས་ར་གིས་སོན་བཙུགས་བཞག་མི་གི་འབྲས་བུ་འདི་ད་ད་ཐེར་ཅིག་2013མེན་2023གྱི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཏོག་རིན་ཆེ་ཟེར་ཞུ་དོ་ལགས། ཏེ་སོན་བཙུགས་པའི་གི་འབྲས་བུ་འདི་ཟེར་རུང་ཏེ་ང་བཅས་ར་གི་ལྟ་བཤལ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་ད་ ལྟ་བཤལ་གྱི་སྲིད་བྱུས་དང་ལམ་ལུགས་འདི་དུམ་གྲ་ཅིག་བཅོ་ཁ་རྐྱབ་དགོཔ་ཅིག་དེ་སྦེ་ར་མཇལ་ཡི་ཟེར་ཞུ་དོ་ལགས། ཏེ་ལྟ་བཤལ་གྱི་སྲིད་བྱུས་དང་ལམ་སྟོན་འདི་ཚུ་ཡང་ཏེ་རྩ་བརྟན་ཏེ་བརྟན་ཏོག་ཏོ་ཅིག་འདམ་པ་ནང་གི་བཙོག་པ་བཟུམ་སྦེ་ཕར་དང་ཚུར་སྦེ་མེན་པར་བརྟན་ཏོག་ཏོ་ཅིག་བཟོ་དགོཔ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ཁ་ཐུག་ལས་འདི་བཟོ་སྟེ་སྦེ་ཕུལ་ནི་ཨིན་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱི་ཁ་ཐུག་ལས་ཏེ་སྒེར་སྡེ་གི་ཁ་ཐུག་ལུ་སྒེར་སྡེ་ཡར་རྒྱས་གཏང་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་སྒེར་སྡེ་ལུ་ཏེ་ད་སྒེར་སྡེ་གི་བཀོད་ཚོགས་ཅིག་བཙུགས་ནི་ཅིག་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཁས་བླངས་ཅིག་འདི་ཕུལ་དོ་ཞུ་དོ་ལགས། ཏེ་འདི་བཙུགས་དགོ་མི་འདི་ག་ཅི་སྦེ་ཟེར་བ་ཅིན་སྒེར་གྱི་དཀའ་ངལ་འདི་སྒེར་གྱིས་ར་ཤེས་དགོ་ཤེས་པས་ལགས། ཏེ་ང་བཅས་ར་གི་གཞུང་གིས་འདི་ཏེ་ག་ར་ཤེས་མི་ཚུགས་པས་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་བཀོད་ཚོགས་ཅིག་བཙུགས་ཞིནམ་ལས་ཚུར་ཏེ་ང་བཅས་ཀྱིས་ནཱ་ལས་ཕར་ད་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་དཔལ་འབྱོར་གྱི་རང་མགོ་རང་འདྲོངས་2021 2033ནང་ལུ་བཟོ་ནི་གི་དམིགས་གཏད་ཅིག་དེ་ལས་བརྟེན་ཏེ་སྦེ་བསྐྱེད་དོ་ཞུ་དོ་ལགས། ཏེ་ད་ང་བཅས་ར་གི་ཁ་ཐུག་ལས་ནཱ་ལས་ཕར་ད་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་གློག་མེ་འཕྲུལ་ཁང་ཨིནམ་འདྲཝ་ཅིག་འབད་བ་ཅིན་གློག་མེ་འཕྲུལ་ཁང་གསུམ་བཙུགས་ནི་གི་ཁས་བླངས་ཕུལ་དོ་ཞུ་དོ་ལགས། མ་གཞི་གིས་འདི་བཙུགས་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བདུན་དང་བརྒྱད་ཨིན་རུང་བཙུགས་ཚུགསཔ་འོང་ལགས། ཨིནམ་ད་ལུ་ཡོདཔ་མེདཔ་ག་ར་སྤུས་ཏེ་སྦེ་འདི་ནང་ལུ་གཅིག་ནང་ལུ་བཀག་བཅུག་པ་ཅིན་ཏེ་སོ་སོ་གི་གནས་སྟངས་འདི་ག་དེ་སྦེ་འགྱོ་འོང་ག་ཟེར་མནོ་བ་ལས་བརྟེན་ཏེ་ཏེ་ཁག་ཆེ་བའི་གི་ཏེ་ད་ལྟོ་མཇུག་བསྡུ་དགོ་པའི་ཏེ་ལེ་ཤ་ར་ཡོད་ལགས། འདི་མཇུག་བསྡུ་སྟེ་འདི་གི་ལྷན་ཐབས་འདི་གི་མ་འོངས་པ་གི་ཏེ་ད་བུ་གཞི་ཚུ་གི་མདོ་སྟོད་ཟེར་རུང་འདྲ་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་ཁ་ཐུག་ལས་གསུམ་བཙུགས་ནི་གི་ཁས་བླངས་འདི་ཅིག་ཕུལ་དོ་ཞུ་ནི་ཨིན་ལགས། དེ་ལས་ནཱ་ལས་ཕར་ད་འགྱོ་བའི་གི་སྐབས་སུ་ཏེ་ང་བཅས་ར་ལུ་མི་སྡེ་ལུ་མཁོ་ཆེ་བའི་གི་ཏེ་ད་ལས་སྣ་འདྲ་མིན་སྣ་ཚོགས་ཏེ་བཟོ་སྟེ་སྦེ་ཕུལ་ཡི་ལགས། ཏེ་ག་ར་ནཱ་ལུ་ཞུ་བར་དུས་ཚོད་ཀྱིས་མི་ཁོམ་པས་ལགས། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཐ་དམ་ཚིག་ལས་དཔང་ལུ་བཙུགས་ཏེ་སྦེ་ཏེ་ང་བཅས་ར་གི་སངས་རྒྱས་ཏེ་སངས་རྒྱས་ཀྱི་བསྟན་པ་དང་རྒྱལ་བརྒྱུད་ཀྱི་བསྟན་པ་ཏེ་ང་བཅས་ར་གི་མི་སེར་གྱི་རེ་འདུན་འདི་དང་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཏེ་ད་སྤྱི་ཚོགས་གང་ཚུགས་ཀྱི་ཐོག་ལས་སྦེ་ཏེ་ཕྱག་ཕྱིད་ཞུ་ཕུལ་ནི་གི་ཁས་བླངས་དམ་བཅའ་ཕུལ་ནི་ཨིན་ཞུ་ནི་ལགས། ད་མཇུག་ར་ང་ར་གི་ཁ་ཐུག་ལས་མི་སེར་ཚུ་ལུ་གསོལཝ་བཏབ་ནི་ཟེར་རུང་ཏེ་ང་བཅས་ར་གི་ནངས་པ་གནངས་ཚེ་ཏེ་དབྱིན་ཟླ་11པ་གི་ཏ་རིག་30ལུ་ཚོགས་རྒྱན་འདི་གནང་མི་གི་སྐབས་སུ་རང་མོས་རྣམ་དག་གི་ཐོག་ལས་ཁ་ཤུགས་དབང་ཤུགས་ཀྱི་ཐོག་ལུ་གནང་མ་ད་ལགས། ཏེ་ཉོན་མོངས་དང་གཙང་མའི་གི་ཐོག་ལུ་དབང་ལུ་གནང་མ་ད་ལགས། ཏེ་ང་བཅས་ར་གི་ཚོགས་རྒྱན་ཅིག་འདི་ཏེ་ད་སྨོན་ལམ་ཅིག་བཏབ་སྟེ་སྦེ་ཏེ་ང་བཅས་ར་གི་གཞུང་ག་ཨིན་ན་ར་རུང་རྒྱལ་ཁབ་དང་མི་སྡེ་ལུ་ཕན་ཐོགས་ཚུགས་པའི་གཞུང་ཅིག་ལུ་ཏེ་སྨོན་འདེབས་ཀྱི་བཅས་པའི་ཐོག་ལས་སྦེ་གནང་སྟེ་བཀའ་དྲིན་བསྐྱང་གནང་ཞུ་ནི་ཨིན། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལས་སྐར་མ་3ལགས། ལགས་སོ་ལགས། ད་དང་པ་ར་ང་རའི་ཁ་ཐུག་ལས་གཞུང་ཞབས་ལུ་ད་བཀའ་དྲིན་བསམ་ནི་ཅིག་དང་ང་བཅས་ར་མི་སེར་ཡོངས་ལུ་ད་བཀའ་དྲིན་བསམ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཡར་སོ་ཡི་ཟེར་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ད་ང་ར་གིས་ད་ལྟོ་ཚུན་ཚོད་ཀྱི་ནང་ན་ལུ་ལོ་25ཟེར་མི་འདི་ད་ང་བཅས་ར་རྩ་བ་གསུམ་ལུ་ཕྱག་ཞུ་མི་གི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ལོ་15འདི་གློག་མེ་ལས་འཛིན་ནང་ཕྱག་ཞུ་ཡི། ལོ་10ཐམ་གྱི་རིང་ལུ་ཏེ་ཐིམ་ཕུག་གི་ཁྲོམ་དཔོན་སྦེ་ཕྱག་ཞུ་ནི་གོ་སྐབས་གནང་ཡི། ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་དང་འབྲེལ་ཏེ་གིས་སྦེ་ཏེ་ད་ཅི་ང་གིས་ཁས་བླངས་གསལ་བསྒྲགས་འདི་ཞུ་བའི་སྒང་ར་ཏེ་དུས་ཚོད་མ་ཐོབ་པ་ལས་བརྟེན་ཏེ་གིས་ཏེ་ནཱ་ལས་མར་འཕྲོ་མཐུད་དེ་གིས་ཞུ་གེ་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ག་ཅི་ཁག་ཆེ་ཟེར་བ་ཅིན་གཅིག་འདི་ང་བཅས་ཀྱི་ད་ནཱ་ལས་ཕར་ལུ་ང་བཅས་ར་རང་བཞིན་གནས་སྟངས་ཀྱིས་ཕྱུགཔོ་ཨིནམ་ལས་བརྟེན་ཏེ་གིས་ཏེ་ང་བཅས་ཀྱི་སྣུམ་འཁོར་འདི་ཚུ་ད་ནཱ་ལས་ཕར་ལུ་གློག་མེ་གི་གུ་ལུ་བཀལ་ཏེ་གིས་སྦེ་ཏེ་ད་ག་ར་དང་པ་ར་ང་བཅས་ར་གཞུང་གི་སྣུམ་འཁོར་70ལྷགཔ་ཅིག་འདུག་ལགས། ཨ་ནི་ག་ར་ཏེ་གློག་མེ་གི་གུ་བཀལ་ཞིནམ་ད་སྦེ་ཏེ་ང་བཅས་ཀྱིས་ད་ཟད་འགྲོ་མར་ཕབ་འབད་བའི་ཁར་ལུ་ཏེ་མར་ཁུ་གི་ནང་འདྲེན་འདི་ཚུ་མར་ཕབ་རྐྱབ་ནི་གི་གོ་སྐབས་ཅིག་སྦེ་མཇལ་ཡི། ད་དེ་འབདཝ་ད་ལུ་དེ་ནང་ལུ་ང་བཅས་སྲིད་བྱུས་སོར་དགོཔ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཨིན་པ་ཅིན་ག་རི་འདི་ཀི་ལོ་མི་ཊར་400ལྷགཔ་འགྱོ་བཏུབ་པ་ཅིན་ང་བཅས་ནང་འདྲེན་འབད་ནི་ཨིན་ཟེར། ད་ང་ར་གིས་མཇལ་དོ་བཟུམ་འབད་བ་ཅིན་ཀི་ལོ་མི་ཊར་400ཚུན་ཚོད་དགོཔ་མིན་ནུག་ཟེར་ཞུ་ནི་ལགས། ཀི་ལོ་མི་ཊར་འདི་ཡར་མཐོཝ་ད་ར་ག་རི་གོང་འདི་ཏེ་འབུམ་ཁལ་ལྷགཔ་སྦེ་འགྱོ་མི་འདི་དེ་ཨིན་ཟེར་ཞུ་ནི། ད་ང་བཅས་ཀྱིས་ཀི་ལོ་མི་ཊར་250གུ་ལུ་བཟོ་དཔ་འདྲཝ་ཅིག་འབད་བ་ཅིན་འབུམ་15 16སྦེ་ཐོབ་ནི་གོ་སྐབས་ཡོད་ཟེར་ཞུ་ནི་ལགས། ཨ་ནི་འདི་འགྱུར་བ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གླ་འཁོར་འདི་ཚུ་གིས་འབད་རུང་ཏེ་གནམ་མེད་ས་མེད་ཏེ་གདོང་ཁར་ཐོན་ཏེ་གིས་སྦེ་ལེན་མི་ལེ་ཤ་ཐོན་འོང་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་བར་ན་ང་བཅས་300ལྷགཔ་ཅིག་ལས་བརྒལ་བཙུགས་མ་ཚུགས་པས། ད་ཨ་ནི་གུ་ལུ་ཁ་ཁ་ག་ཅི་བཀལ་དགོ་ཟེར་བ་ཅིན་ཏེ་ཅར་ཇིང་གི་སི་ཊེ་ཤཱན་འདི་སྦེ་མ་ལ་ལངམ་སྦེ་བཙུགས་དགོ་ལགས། དེ་བཟུམ་སྦེ་ར་ད་ང་བཅས་ར་ནཱ་ལས་ཕར་ལུ་ཁག་འབག་གི་ལཱ་འབད་མི་ཆ་ཁྱབ་ཀྱི་དཀའ་ངལ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི་ལགས། ཁག་འབག་ཚུ་གི་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་རིན་བསྡུར་ང་བཅས་ར་པྲོ་ཀིའུར་མེནཊ་གི་ཏེ་རུལ་འདི་ཚུ་བསྒྱུར་བཅོས་འབད་དགོཔ་ཁག་ཆེ་ཟེར་ཞུ་ནི། ག་ར་མར་ཏེ་གོང་ཉུང་དྲགས་འདི་ལུ་སྤྲོད་སྦེ་སྦེ་ལཱ་མཐར་སྐྱེལ་མ་ཚུགས། ཏེ་ཁག་འབག་ལ་ལུ་གུ་ཕོག་སྟེ་གིས་སྦེ་འབདཝ་ལས་བརྟེན་ཏེ་ཨ་ནཱ་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་བསྒྱུར་བཅོས་སྦོམ་སྦེ་འབག་འོང་ནི་ཟེར་ཞུ་ནི་ལགས། དེ་གིས་མ་ཚད་ད་ང་བཅས་ར་ཏེ་ནཱ་ལྷོ་ཐིམ་ཕུག་འབད་རུང་འདྲ་བྱང་ཐིམ་ཕུག་འབད་རུང་འདྲ་མི་སེར་མང་ཤོས་སོ་ནམ་ལས་བརྟེན་ཏེ་གིས་འབདཝ་ལས་བརྟེན་ཏེ་གིས་ད་ཁོང་གིས་ད་སབ་ཇི་ཨིན་རུང་ག་ཅི་ཨིན་རུང་བཙོང་ས་ས་གོ་འདི་ཏེ་མ་ལ་ལངམ་སྦེ་ཕུལ་ནི་གི་གོ་སྐབས་ཅིག་ང་ར་གིས་མཇལ་ཡི། དེ་ང་ར་ཁྲོམ་དཔོན་སྦེ་སྡོད་པ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ད་ཅི་ཁྲལ་གྱི་སྐོར་ལས་ལོ་རྒྱུས་ཐོན་ཡི་ལགས། ད་ཁྲལ་འདི་ང་ར་སྡོད་པའི་སྐབས་ལུ་འགོ་བཙུགས་ཅི་ལགས། ཨིན་རུང་ར་ངེའི་ཁ་ཐུག་ལས་གཞུང་ལུ་ག་དེ་སྦེ་ཞུ་ཡི་ཟེར་བ་ཅིན་ཝའི་ཁྲལ་འདི་དྲག་ར་དྲག་པས་སྨ་རེ། དེ་ཚུན་ཚོད་བཀལ་མ་ད། ད་ག་ཅི་སྨོ་ཟེར་བ་ཅིན་ད་ཕྱི་མི་གི་ཁྲལ་འདི་བཏབ་པའི་སྒང་ལས་ཏེ་ད་ང་བཅས་ར་ཟླཝ་རེ་རེ་ནང་ལུ་ཁང་གླ་བསྡུ་སྟེ་གི་སྦེ་ཏེ་ཡར་ད་གཙོ་བོ་ར་ང་བཅས་ར་སྐྱིན་འགྲུལ་འདི་བཏབ་དགོ་པས། འདི་བཏབ་པའི་ཤུལ་ལས་ཏེ་ད་ཕྱི་མི་སྦྱིན་བདག་ལུ་ག་ནི་ཡང་མེདཔ་འདྲཝ་ཅིག་འབད་བ་ཅིན་ཁྲལ་འདི་ག་དེ་སྦེ་བཏབ་ནི་ཟེར། ལགས་སོ་བཀའ་དྲིན་ཆེ་ལགས། སྐར་མ་3་ལགས། ལགས་སོ། ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ཡོངས་བསྡོམས་288ཡོད་ཟེར་ཞུ་ནི་ལགས། ཏེ་ཁས་བླངས་འདི་ཚུ་ཡང་ག་ར་འོས་འབབ་དང་ལྡན་ད་ཏེ་རྒྱལ་ཁབ་དང་མི་སེར་གྱི་འཕྲལ་དང་ཕུགས་ལུ་ཕན་པའི་གི་ཁས་བླངས་ཙང་ཙ་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གཞུང་སྐྱོང་གི་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རུང་སྲིད་ཚོགས་གཞན་མི་ཚུ་གི་ཁས་བླངས་རྒྱལ་ཁབ་དང་མི་སེར་ལུ་ཕན་མི་ཁས་བླངས་འདི་ཚུ་ཡང་ང་བཅས་ཀྱིས་འཆར་གཞི་ནང་བཙུགས་ཏེ་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་དེ་མ་ཚད་རུང་འདས་པའི་གཞུང་ཚུ་གི་ཏེ་འཆར་གཞི་དང་སྲིད་བྱུས་ལེགས་ཤོམ་ཡོད་མི་ཚུ་བཟང་པོ་ཡོད་མི་འདི་ཚུ་ཡང་ཏེ་ང་བཅས་ཀྱིས་ནཱ་ཕར་འཕྲོ་མཐུད་དེ་ར་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་ནང་གི་ཏེ་འདེམས་ངོ་ཚུ་གི་སྐོར་ལས་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་འདེམས་ངོ་47ག་ར་ལཱ་གི་ཉམས་མྱོང་འབད་བ་ཅིན་ག་ར་ཉམས་མྱོང་ཅན་ཙང་ཙ་ར་ཡོད་ཟེར་ཞུ་ནི། ཡོན་ཏན་གྱི་ཐད་ཁར་ར་འབད་རུང་ག་ར་མཁས་རིག་དང་ལྡན་མི་གི་མི་ཙང་ཙ་ར་ཨིན་ཟེར་ཞུ་ནི། ཏེ་ལོ་དང་ན་ཚོད་འབད་རུང་ག་ར་ནང་ཁུག་ཁུག་འགན་ཁུར་འབག་ཚུགསཔ་ཙང་ཙ་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་གཙོ་འཛིན་དྲག་ཤོས་པདྨ་ཚེ་དབང་ཁོ་ར་འབད་དེ་ར་འབད་རུང་ཏེ་ཡར་གོང་མའི་གི་ཐུགས་དོན་སྒྲུབ་ཚུགས་མི་མི་ཅིག་དང་མར་མི་སེར་ལུ་ཏེ་སྐྱིད་སྡུག་བལྟ་ཚུགས་མི་མི་བསམ་པ་བཟང་ཏོག་ཏོ་དང་ཏེ་མི་བསོད་ནམས་ཅན་གྱི་མི་ཅིག་ཨིན་ཟེར་ཞུ་ནི་ལགས། ཏེ་ང་རའི་སྐོར་ལས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ང་ར་གཞུང་གཡོག་ནང་ལོ་ངོ་31ལྷགཔ་ཅིག་ང་གིས་ཕྱག་ཞུ་ཡི་ཟེར་ཞུ་ནི། དང་པ་ལྟེ་གནས་ལྷན་ཁག་ནང་ལུ་མདོ་ཆེན་སྦེ་ཕྱག་ཞུ་ཡི། ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་མཇུག་ར་རྒྱལ་ཡོངས་ཚོགས་འདུ་གི་ཡོངས་ཁྱབ་དྲུང་ཆེན་སྦེ་ད་ལས་དགོངསམ་ཞུ་ཡི་ཟེར་ཞུ་ནི་ལགས། ཏེ་ང་ར་དེ་ནང་ལས་དགོངསམ་མ་ཞུ་གི་ཧེ་མ་ང་གིས་སྲིད་ཚོགས་ནང་བཅའ་མར་གཏོགས་ནི་སྦེ་ང་རའི་གི་ཕམ་གཉིས་དང་ཕམ་རྒན་རྒས་གཉིས་དང་བསྟུན་གྲོས་རྐྱབ་ཅི་ཟེར་ཞུ་ནི་ལགས། ཏེ་ནི་ཕམ་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཨ་ལོ་ཁྱོད་ཟེར་མི་འདི་མི་འཇོན་ཐངམ་ཅིག་ཨིན། ཁྱོད་ཀྱིས་སྲིད་ཚོགས་ནང་འབད་ཚུགས་ག་ཟེར་མས། ཏེ་ཁྱོད་སྲིད་ཚོགས་ནང་འཛུལ་ནི་ལས་ང་བཅས་ཕམ་ཚུ་ལུ་གནམ་མེད་ས་མེད་ཚ་གྱང་བཀལཝ་མས་ཟེར་ཏེ་ནི་ཕམ་ཚུ་གིས་ཨ་ནི་སྦེ་སླབ་མས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་ཨ་ནི་པར་ཊི་འདི་གི་ལྟ་བ་དང་དམིགས་ཡུལ་འདི་ལེགས་ཤོམ་ཡོད་ནི་འདི་གིས་ཏེ་ང་ར་གི་ཐད་ཁར་དེ་ར་འབད་དེ་ར་འབད་རུང་ཏེ་ང་གིས་མི་སེར་དང་རྒྱལ་ཁབ་ལུ་ཏེ་ཕྱག་ཕྱིད་ཞབས་ཏོག་ཞུ་མི་ཚུགས་ག་མནོ་སྦེ་ཏེ་ང་ར་དགོངས་ཞུ་ཡི་གུ་བཙུགས་སྦེ་དགོངསམ་ཞུ་སྦེ་སྲིད་ཚོགས་ནང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་མཇུག་ར་ཏེ་འབྲུག་མི་ཡོངས་ཀྱིས་ཏེ་ང་བཅས་ཀྱི་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་འབད་དེ་ཏེ་གཞུང་སྐྱོང་ནི་གི་གོ་སྐབས་ཅིག་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དང་པ་ར་གོང་མའི་གི་ཐུགས་དོན་སྒྲུབ་ནི་ཨིན་ཟེར་ཞུ་ནི་ལགས། གཉིས་པ་རྒྱལ་ཁབ་ཀྱི་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ནི་ལགས། གསུམ་པ་ང་བཅས་ཀྱི་མི་སེར་གྱི་སྐྱིད་སྡུག་འདི་ཚུ་ག་དེ་ལྟ་ཚུགས་ཚུགསཔ་ཅིག་ང་བཅས་ཀྱིས་ལྟ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་ང་བཅས་ཀྱི་འདེམས་ཁོངས་47གྱི་ནང་ལས་འདེམས་ཁོངས་46གི་མི་མང་རྩོད་འགྲན་གྱི་ལས་རིམ་དང་བཅས་ཕུལ་ཚར་ཡི་ལགས། ད་མཇུག་ར་ད་མ་ཆུ་ཚོད་8ཀྱི་གནས་ཚུལ་ཕུལ་ཚརཝ་ད་ལུ་ཏེ་མགར་ས་རྫོང་ཁག་གི་ཁང་སྨད་ལུ་ན་ནང་གི་མི་མང་རྩོད་འགྲན་གྱི་ལས་རིམ་འདི་དེ་ནང་ལུ་གཟིགས་ཚུགས་མཇུག་བསྡུ་གི་སྦེ་འདུག་ཞུ་ནི་ལགས། ད་བཀའ་དྲིན་དགའ་ཚོར་མ་ཞུ་ཧེ་མ་ལུ་ང་ར་གི་ཚོགས་པའི་གི་གཙོ་འཛིན་ཚུ་གིས་མི་མང་རྩོད་འགྲན་གྱི་ལས་རིམ་ལས་འགོ་བཙུགས་ཏེ་གི་སྦེ་རྫོང་ཁག་ལྔ་གི་ནང་ལུ་འདེམས་ཁོངས་བསམ་རྩེ་འདེམས་ཁོངས་བཞི། དེ་བཟུམ་སྦེ་ཆུ་ཁ་ལུ་འདེམས་ཁོངས་གཉིས། སྤ་རོ་ལུ་གཉིས། ཧཱ་ལུ་གཉིས། ཐིམ་ཕུག་གཉིས་ལུ་ཏེ་ད་མི་མང་རྩོད་འགྲན་གྱི་ལས་རིམ་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ང་བཅས་ལུ་ཞལ་བཀོད་དང་ལས་དེ་བཟུམ་སྦེ་ཏེ་དོགས་སེལ་ཕུལ་དགོ་པས། ཏེ་ལ་ལུ་གིས་གསུངས་ཏེ་དེ་ར་འབད་རུང་ང་རའི་ཁ་ཐུག་ལས་ད་རེས་དོན་ཚན་ཁག་དག་པ་ཅིག་ནཱ་བུ་ལུ་གསལ་ཏེ་སྦེ་ཞུ་གེ་ཞུ་ནི་ལགས། ལ་ལུ་གིས་གསུངས་ཏེ་ལགས། ཚོགས་པའི་གི་གཙོ་འཛིན་ཚུ་འབད་རུང་འདྲ་ངོ་ཚབ་མང་ཤོས་ར་གོ་གནས་གོ་ས་བཞེས་མི་ཙང་ཙ་མས། གུས་ཞབས་ཞུ། ཁོང་གི་གོ་གནས་གོ་ས་ཚུ་གུ་གུས་ཞབས་ཞུ་ཟེར། གུས་ཞབས་མེདཔ་བཟུམ་སྦེ་མཐོང་ཟེར་གསུངས་ཏེ་ལགས། གུས་ཞབས་མེདཔ་མེན། བཙག་འཐུ་གི་སྒྲིག་གཞི་གིས་དཔག་མ་སྟེར་ཟེར་ཞུ་ནི་ལགས། དྲི་བ་སྲ་ཀྲག་ཀྲ་སྦེ་མ་ཞུ། ཤུལ་ལས་ལཱ་ཁག་རྐྱབ་འོང་ཟེར་གསུངས་ཏེ་ལགས། ཤུལ་ལས་མི་ཁ་བཀལ་འོང་ཟེར། དྲི་བ་སྲ་ཀྲག་ཀྲ་མ་ཞུ་ཞུ་ནི་ལགས། ལན་གསལ་ཏོག་ཏོ་སྦེ་གསུང་ནི་གོ་སྐབས་ཅིག་ང་གིས་ཕུལ་ཕུལཝ་ཨིན་ཞུ་ཡི་ལགས། ལ་ལུ་གིས་གསུངམ་མས་ལགས། བློ་འགྱུར་མ་བཏུབ་ལས་བཀག་མ་རྐྱབ། འགྲིག་མེདཔ་བཟུམ་སྦེ་མཐོངམ་མས། འགྲིག་མེདཔ་མེན་ཟེར་ཞུ་ནི་ལགས། དུས་ཚོད་དམ་འཛིན་འབད་དགོཔ་འདི་ཁག་ཆེཝ་ལས་བརྟེན་ཏེ་དེའི་འགན་ཁུར་འབག་དགོཔ་ཐོན་ཟེར་ཞུ་ནི་ལགས། ལ་ལུ་གིས་གསུངམ་མས་ལགས། ངོ་ཤེས་འདྲིས་ཤེས་ཡོད་མི་གི་ངོ་ཚབ་འདི་ཚུ་དང་ཏེ་ཚོགས་པའི་ནང་ལུ་ཏེ་ཕྱག་ལཱ་གནང་མི་ཚུ་ཏེ་འཆམ་ཏོག་ཏོ་སྦེ་བཞེས་སྒོ་རེ་གཅིག་ཁར་ཟ་སྟེ་སྦེ་སྡོད་ད་པ་ཁམས་དྭངས་ཅི་ཟེར་སླབ་འོང་ཟེར། ཁམས་དྭངས་དྭངསམ་མེན་ཟེར་ཞུ་ནི་ལགས། སྲིད་ཚོགས་ཀྱི་དབང་ལུ་ཐལ་སོ་ནུག་ཟེར་བའི་ཁ་ཉེས་ཕོག་ནུག་སྟེ་སྦེ་ཟུར་སྡོད་སྡོདཔ་ཨིན་ཞུ་ནི་ལགས། ཏེ་ལ་ལུ་གིས་གསུངམ་མས་ལགས། ཕལ་ཆེར་ར་མཁས་མཁས་ར་འདྲཝ་སྦེ་གནམ་མེད་ས་མེད་ཨེབ་མས་ཟེར་གསུངམ་མས་ལགས། ཁྱད་ཁྱད་ར་འདྲ་བའི་ཨིན་མེན་མ་ཤེས་ལགས། མཁས་པའི་སྦུག་ལས་མཁསཔ་འདི་ཚུ་གདམ་ཁ་རྐྱབ་ནི་གི་གོ་སྐབས་ཕུལ་ཕུལཝ་ཨིན་ཞུ་ནི་ལགས། ལ་ལུ་གསུངམ་མས་ལགས། ངོ་ཤེས་མི་ཚུ་ལུ་ཏེ་དྲི་བ་དང་དོན་ཚན་ཚུ་ཨ་ཙི་རེ་བཤད་བྱིན་ད་པ་ཏེ་སེམས་སོབ་ས་ར་འདྲཝ་སྦེ་མཐོང་ནི་མས་ཟེར་སླབ་མས་ལགས། སེམས་སོབ་མེན་ཟེར་ཞུ་ནི་ལགས། བརྡ་བརྒྱུད་ཀྱི་ཀུན་སྤྱོད་རྣམ་གཞག་ལས་འགལ་ནོ་མནོ་བའི་དོགས་པ་ཡོདཔ་ལས་བརྟེན་ཏེ་སྦེ་མ་ཕུལཝ་ཨིན་ཞུ་ནི་ལགས། ལ་ལུ་གིས་གསུངམ་མས་ལགས། གསུང་མ་ཚུགས་མི་ཚུ་ལུ་ནི་ཨ་ཙི་ཙི་བང་ཆེན་བཙོང་མི་དགོ་པས་གསུངམ་མས་ལགས། བང་ཆེན་བཙོང་བཙོངམ་མས། ཧེང་སྐལ་ར་བློ་སྟོབས་བཙུགས་ཞིནམ་སྦེ་གསུང་ནི་གོ་སྐབས་ཕུལ་ཕུལཝ་ཨིན་ཞུ་ནི་ལགས། དེ་ལས་མཇུག་ར་ཏེ་ད་སྲིད་ཚོགས་ནང་ལུ་བཅའ་མར་གཏོགས་མི་གིས་གསུངམ་མས་ལགས། ཁྱེད་ལཱ་ཁག་བཏང་དེས་སྨོ། ཁྱེད་དཀའཝ་སྤྱད་དེས་སྨོ། ལཱ་ཁག་ཡང་མ་བཏང་དཀའཝ་ཡང་མ་སྤྱད་ཞུ་ནི་ལགས། ཕྱག་ཐེབས་སྦེ་ཞུ་ནི་གོ་སྐབས་ཅིག་ང་བཅས་ལུ་ཐོབ་ཅི་ཞུ་ནི་ལགས། དེ་འབདཝ་ད་ལུ་བཙག་འཐུ་གྲུབ་ཚརཝ་ད་ལུ་ལཱ་ཁག་བཏང་མ་བཅུག་དཀའཝ་སྤྱད་མ་བཅུག་ཟེར་གསོལ་འདེབས་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ཀྱིས་ད་རིས་ཀྱི་མི་མང་རྩོད་འགྲན་འདི་ཚུ་ཕུལ་ཚར་ཡི་ལགས། ཏེ་ཕུལ་ཚར་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ཀྱི་འདེམས་ཁོངས་འདི་ཚུ་ནང་ཕར་ལུ་འགྱོ་སྦེ་འབདཝ་ད་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་ཨིན་མས་ལགས། དེ་ལས་དེ་བཟུམ་སྦེ་ཞིནམ་ལས་བཙག་འཐུ་གི་ལས་བྱེདཔ་འདི་ཚུ་དེ་བཟུམ་སྦེ་ག་ཏེ་འགྱོ་སྟེ་འབད་རུང་ཁྲིམས་སྲུང་གི་ཁ་ཐུག་ལས་ལྟ་རྟོག་ཡང་མ་བཏུབ་བཏུབ་སྦེ་མཛད་གནང་ཡི། ཞིབ་དཔྱད་ཡང་མ་བཏུབ་བཏུབ་སྦེ་མཛད་གནང་ཡི། རྒྱབ་སྐྱོར་ཡང་མ་བཏུབ་བཏུབ་སྦེ་གནང་ཡི། ཏེ་དུས་ཚོད་ཨ་ཙི་འདུག་མནོ་སྟེ་སྦེ་ཞུ་ད་པས། ག་ར་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད། ད་རེས་མཇུག་ཐིམ་ཕུག་འབད་དེ་འབད་རུང་ཐིམ་ཕུག་ལུ་ཡང་ང་བཅས་ར་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་མི་བཙག་འཐུ་གི་སྒྲིག་གཡོག་འགྱོ་མི་བཙག་འཐུ་གི་ཡིག་ཚང་དེ་ལས་བཟུམ་སྦེ་ཞིནམ་ལས་ཏེ་གཞན་མི་རྒྱབ་སྐྱོར་གནང་མི་ག་ར་ལུ་ང་རའི་ཁ་ཐུག་ལས་དགའ་ཚོར་སྦོམ་ཡོད་ཞུ་ནི་ལགས། ཏེ་དམིགས་བསལ་གྱི་ག་ནི་མེད་ཞུ། གཙོ་བོ་འདི་ར་ང་བཅས་ལུ་བརྒྱུད་ལམ་འདི་ཁག་ཆེ་ལགས། རོགས་འབྲུག་གཞུང་འཕྲུལ་རིག་ལས་སྡེ་འགོ་ཁྲིད་ཀྱི་ཁ་ཐུག་ལས་ང་བཅས་ཀྱི་བརྒྱུད་ལམ་འདི་ཚུ་མ་བཏུབ་བཏུབ་སྦེ་ཞབས་ཏོག་གནང་ཡི་ལགས། བཀའ་དྲིན་ཆེ། ཧེ་མ་འབད་བ་ཅིན་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་ད་ལུ་མ་དངུལ་འབུམ་འབུམ་སྦེ་སྤྲོད་དགོ་ལགས། ད་རེས་ཞབས་ཏོག་འདི་བཅོས་ཁྲལ་གུ་ཡངས་གནང་སྟེ་གིས་སྦེ་རིན་མེད་སྟོང་པ་སྦེ་གནངམ་ད་ལུ་འབྲུག་རྒྱང་བསྒྲགས་ལས་འཛིན་ལུ་ལེ་ཤ་ར་ཕན་ཐོགས་ཅི། དེ་འབདཝ་ལས་བརྟེན་ཏེ་སྦེ་འབྲུག་གཞུང་འཕྲུལ་རིག་ལས་སྡེ་འགོ་ཁྲིད་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོགས་སུ་ག་ནི་ཞུ་ནི་མེད། ནངས་པ་གི་ལས་རིམ་ངོ་སྤྲོད་ཞུ་བ་ཅིན་ནངས་པ་ཆུ་ཚོད་3་ལས་འགོ་བཙུགས་ཏེ་གིས་སྦེ་ཡུདཔ་ཅིག་དུས་ཡུན་ཆུ་ཚོད་5་དེ་ཅིག་མ་ལང་ཚུན་ཚོད་ཀྱི་རིང་ལུ་ས་གོ་ཨ་ནཱ་ལུ་ལགས་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་མཇུག་འདི་ཚོགས་པའི་གི་གཙོ་འཛིན་འོགམ་ཚུ་གི་བར་ན་འགོ་འདྲེན་འཐབ་ནི་ཨིན་ཞུ་ནི་ལགས། ཆུ་ཚོད་3་ལས་འགོ་བཙུགས་ནི། ལས་རིམ་དེ་ནང་ལུ་སྤྲོ་བ་བསྐྱེད་དེ་སྦེ་བྱོན་ནི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ཆུ་ཚོད་2་དང་སྐར་མ་30་ལུ་འདི་ནང་འཁོད་ལུ་ནང་ན་ལུ་འཛོམས་ཚུགསཔ་སྦེ་ར་འཛོམས་ཏེ་སྦེ་བཀའ་བསྐྱང་གནང་ཞུ་ནི་ལགས། ད་ཨ་ནི་ཚོགས་པའི་གི་གཙོ་འཛིན་འོགམ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་སྒྲིག་གཞི་མ་འདྲཝ་སྦེ་ར་ཡོད། ལས་རིམ་འདི་ཨ་ཙི་ཙི་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ནི་གི་གྲ་སྒྲིག་ཚུ་འབད་ཚར་ཡི་ཞུ་ནི་ལགས། ཁ་ཙ་ང་ར་གིས་སྒྲིག་གཞི་དང་འདི་ཚུ་གི་དུས་ཚོད་ཀྱི་སྐོར་ལས་ཏན་ཏན་འགྱོ་མ་ཚུགས་ཟེར་ཞུ་ཡི། དུས་ཚོད་ཏན་ཏན་ཡར་སོ་ཡི། ཆུ་ཚོད་3་ལས་འགོ་བཙུགས་ཏེ་ས་གོ་ཨ་ནཱ་ལུ་ར་ཕུལ། ཨ་ནཱ་ལུ་ག་ར་གིས་ཏེ་ད་ཐུགས་སྤྲོ་བའི་ངང་ལས་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་དང་འབྲེལ་ཏེ་སྦེ་ནཱ་ལུ་བཅའ་མར་གཏོགས་མི་ག་ར་ལུ་བཀའ་དྲིན་ཆེ། གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ག་ར་ལུ་ཕྱག་ཐེབས་རྩ་བརྡུང་ནི་གོ་སྐབས་ཅིག་ཕུལ་གེ་ལགས། ད་ལྟོ་ནཱ་ལས་མར་སྤྱན་འབུལ་ཕུལ་མི་འདི་ཕ་མ་ལས་སྡེ་གི་འགོ་ཐོག་དང་པ་འབྲུག་རྒྱལ་ཁབ་ནང་ལུ་ཇམ་པུ་ཟེར་བའི་གི་ཊི་ཤུ་པེ་པར་དང་མེ་ལ་མེན་གྱི་བཟོ་གྲྭ་འབད་ཡོད་པའི་བཀྲ་ཤིས་རྟགས་བརྒྱད་ཟེར་བའི་གི་དག་པ་དང་ཕོརཔ་ཡོངས་གྲགས་སྦེ་རྒྱལ་ཁབ་ནང་ལུ་རང་ལུགས་ཀྱི་བཟོ་བཀོད་ཐོག་ལས་ཁྱབ་སྤེལ་སྦོམ་སྦེ་འགྱོ་ཚར་བའི་གི་